ཙན་དན་བཀོད་པའི་གྱལ་ཁ་ན། དཔལ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། ད་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕུལ་མི་གི་མི་མང་རྩོད་འགྲན་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ལས་རིམ་ཨིནམ་བཟུམ་ཅིག་འབད་བ་ཅིན་ད་རིས་ཀྱི་ལས་རིམ་འདི་ང་བཅས་ར་ཏེ་བུམ་ཐང་རྫོང་ཁག་ཆོས་འཁོར་ཏང་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་རའི་ཁ་ཐུག་ལས་ལས་རིམ་གྱི་སྒྲིག་གཞི་དང་འདི་ཚུ་ལོགས་སུ་སྦེ་ཞུ་དགོཔ་མེད་ལགས། ད་ཧ་ལམ་ང་བཅས་ལས་རིམ་ཕུལ་ཏེ་གིས་སྦེ་བདུན་ཕྲག་ཧ་ལམ་ཅིག་ཡར་སོང་སྟེ་འབདཝ་ལས་ཕྲང་ཕྲང་ས་ར་ད་ང་བཅས་ལས་རིམ་དངོས་གཞི་འདི་གུ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ད་མ་པ་ད་རིས་ང་བཅས་ར་ལས་རིམ་དེ་སྦེ་ཕུལ་འབདཝ་ད་ལུ་ཏེ་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ཏེ་ང་བཅས་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ར་ཏེ་ང་བཅས་རྫོང་རབ། དེ་ལས་ང་བཅས་ར་ཁྲིམས་སྲུང་གི་འགོ་དཔོན་དག་པ་ཅིག་ད་ཁོང་ང་བཅས་ནཱ་ལུ་བྱོན་ནུག། ད་འདི་དང་གཅིག་ཁར་ལུ་ཏེ་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་ཏེ་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་ཏེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་མི་སྡེ་འགོ་ཁྲིདཔ་དག་པ་ཅིག་ནཱ་བྱོན་ནུག། ཏེ་འདི་གིས་མ་དོ་བར་ཞིནམ་ལས་ཏེ་ང་བཅས་འདེམས་ངོ་ཚུ་ལུ་རྒྱབ་སྐྱོར་གནང་མི་སྦེ་ཏེ་རྒྱབ་སྐྱོར་པ་ཚུ་ཡང་ནཱ་བྱོན་ཏེ་འདུག། དེ་ཚུ་ག་ར་ལུ་ཏེ་ང་རའི་ཁ་ཐུག་ལས་དང་པ་ར་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཕུལ་སའི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དབང་འདུས་ཆོས་གླིང་འབྲིང་སློབ་གྲྭ་འོག་མའི་ནང་ལས་ཏེ་དེ་སྦེ་ཕུལ་དོ་ཞུ་ནི། ཏེ་ལས་རིམ་གྱི་འདི་ཚུ་ནང་ལུ་ཡང་ཏེ་ད་སློབ་གྲྭ་གི་ཁ་ཐུག་ལས་སློབ་དབུ་འཛིན་གྱིས་གཙོས་པའི་གི་སློབ་དཔོན་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་མི་ལུ་བཀའ་དྲིན་ཆེ་ཟེར་གུ་ད་གུ་ལས་ར་ཞུ་བཞག་གེ་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ད་ང་བཅས་འདེམས་ངོ་ཚུ་གི་ངོ་སྤྲོད་ཕུལ་གེ་ལགས། འདེམས་ངོ་ངོ་སྤྲོད་ཕུལཝ་ད་ལུ་ད་ནཱ་ཞུ་ཐངས་ཀྱི་རིམ་པ་འདི་ང་བཅས་ཨ་རྟག་ར་ཞུ་དོ་ལགས། ད་ཧེ་མ་བཟུམ་སྦེ་བཀའ་རྟགས་དང་འཁྲིལ་ཏེ་མེན་པར་འབད་ཞིནམ་ལས་ཏེ་ང་བཅས་ཀྱིས་ནཱ་ཁག་ཅིག་གདམ་འཐུ་ཅིག་ཕུལ་ཞིནམ་ལས་སྦེ་དེ་གི་རིམ་པ་དང་འཁྲིལ་ཏེ་གིས་སྦེ་ཨིན། ཏེ་ད་རེས་རིམ་པ་དང་འཁྲིལ་ཏེ་འབདཝ་ད་ལུ་ཏེ་ནཱ་ལུ་ཏེ་གསལ་བཤད་ཕུལ་ནི་གི་གོ་སྐབས་དང་པ་ཐོབ་མི་འདི་ཏེ་འབྲུག་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི། ད་འབྲུག་མཉམ་རུབ་ཚོགས་པ་གི་འདེམས་ངོ་འདི་ཏེ་ཨིནམ་འདྲཝ་ཅིག་འབད་བ་ཅིན་ཟླ་བ་ཟེར་ཞུ་ཡི། ཏེ་ཁོ་ར་གི་ཤེས་ཚད་འདི་ཤེས་ཚད་མཐོ་ཤོས་འདི་ནཱ་ཞུ་དགོ་པས་མས། ཤེས་ཚད་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨིང་སྐད་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་འགན་འདི་བཟུམ་ཅིག་འབད་བ་ཅིན་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ལོག་སྟེ་ར་ཏེ་བཙག་འཐུ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་མཐུན་སྒྲིལ་ཚོགས་པའི་གི་གོ་སྐབས་ཐོབ་ནུག་ཟེར་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་ཉི་མ་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚན་རིག་དང་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ཁོ་ར་གི་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཕྱིའི་རྒྱལ་ཁབ་ནང་ལས་ཕར་ཏེ་ཕྱག་ལཱ་འདི་ཚུ་གནང་སྟེ་གིས་སྦེ་དེ་སྦེ་བཞུགས་ནུག་ཟེར་ཞུ་ནི། དེ་ལས་རྐྱངམ་ཅིག་ཏེ་ད་ཅིག་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ནཱ་ལས་གསལ་ཞུ་ཕུལ་མི་གི་ཨང་གསུམ་པ་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ཨིན་པས་ཟེར་ཞུ་ནི། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་འདི་ཨིནམ་འདྲཝ་ཅིག་འབད་བ་ཅིན་པདྨ་ནོར་བུ་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ནང་པའི་ཆོས་ཚན་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་ནཱ་བཙག་འཐུ་ནང་ལུ་བཅའ་མར་མ་གཏོགས་པའི་ཧེ་མ་ཤེས་རིག་དང་ལྟ་རྟོག་རྒྱབ་སྐྱོར་སྡེ་ཚན་ནང་ལུ་ཏེ་འགོ་དཔོན་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་བཙག་འཐུ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་ལས་ཨང་བཞི་པ་འདི་འབད་བ་ཅིན་ནཱ་ལས་སེལ་ཞུ་ཕུལ་མི་ཨང་བཞི་པ་འདི་འབྲུག་ཕུན་སུམ་ཚོགས་པ་ཨིན་མས། ཏེ་ཁོ་རའི་མཚན་འདི་འབད་བ་ཅིན་འཕྲིན་ལས་ཚེ་རིང་ཟེར་ཞུཝ་མས་ཟེར་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་མཐོ་ཤོས་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་རྩོམ་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག། ཏེ་འདི་གི་ཧེ་མ་ཏེ་ནཱ་ང་བཅས་ར་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་སོ་ནམ་པ་ཅིག་སྦེ་ཕྱག་ཞུ་ཞིནམ་ལས་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་མཇུག་ར་ནཱ་ལས་སེལ་ཞུ་ཕུལ་མི་ཨང་ལྔ་པ་འདི་མི་སེར་དམངས་གཙོའི་ཚོགས་པ་ཨིན་པས་ཟེར་ཞུ་ནི། ཏེ་མི་སེར་དམངས་གཙོའི་ཚོགས་པ་གི་ངོ་ཚབ་འདི་འབད་བ་ཅིན་ཀུན་བཟང་འཕྲིན་ལས་ཟེར་ཞུཝ་མས། ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚན་རིག་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ཁོ་ར་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཚོང་ལཱ་འཐབ་སྟེ་སྦེ་བཞུགས་ནུག། དེ་ལས་རྐྱངམ་ཅིག་ཏེ་ད་རེས་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་ཁོང་འདེམས་ངོ་ཚུ་གི་འདེམས་ངོ་ཟེར་རུང་འདྲ་ཏེ་ཚོགས་པའི་ངོ་ཚབ་ཟེར་རུང་འདྲ་ཁོང་གི་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་སྐར་མ་4་གི་ཏེ་རང་སོ་ཚོགས་པའི་གི་གཞི་རྩ་དང་ལྟ་བ་གུ་ལུ་ཏེ་སེལ་ཞུ་ཕུལ་ནི་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་4་གི་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ད་དང་པ་ར་ནཱ་རྫོང་ཁག་ནང་གི་བདག་སྐྱོང་གི་ཁ་ཐུག་ལས་ཏེ་དྲགོས་རྫོང་བདག་གིས་དབུ་གཙོས་པའི་གི་ཏེ་ནཱ་ལུ་བཙག་འཐུ་གི་ཕྱག་ལཱ་གནང་མི་དང་ཏེ་ནཱ་བྱོན་མི་སྐུ་མགྲོན་ཡོངས་ཏེ་ད་ཅོག་ར་འཐདཔ་སྦེ་ང་བཅས་རྒྱང་མཐོང་གཟིགས་མི་ག་ར་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་གཅིག་ཁར་ང་བཅས་ནཱ་མཉམ་རུབ་ངོ་ཚབ་ག་ར་ལུ་ཏེ་ངེའི་ཁ་ཐུག་ལས་ད་རེས་རང་སོ་སོ་གི་སྲིད་ཚོགས་ཀྱི་ངོ་ཚབ་སྦེ་བཅའ་མར་གཏོགས་གནང་མི་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་འདས་པའི་ལོ་ངོ་3་དེ་ཅིག་གི་རིང་ལུ་ཏེ་འབྲུག་མཉམ་རུབ་ཚོགས་པ་གི་འཐུས་མི་ཅིག་འབད་དེ་གིས་སྦེ་ནཱ་བུམ་ཐང་ཆོས་འཁོར་ཐང་འདེམས་ཁོངས་ཀྱི་མི་སེར་གྱི་ཁ་ཐུག་ལས་ཏེ་ང་ལུ་ཐུགས་སྦོམ་སྦེ་ར་གཏད་དེ་གིས་སྦེ་ཏེ་གོ་སྐབས་ཅིག་མ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་གནངམ་དང་གཅིག་ཁར་ལུ་ང་བཅས་ར་འབྲུག་རྒྱལ་ཁབ་ནང་རྫོང་ཁག་20་གི་མི་སེར་གྱི་ཁ་ཐུག་ལས་ཐུགས་སྨོན་རྒྱ་ཆེཝ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་རང་གི་ཁ་ཐུག་ལས་ཚ་ཁ་ཚུདཔ་ཡར་དང་མ་ཚུདཔ་མར་སྦེ་ག་དེ་དྲག་དྲག་ཅིག་ལྷག་བསམ་རྣམ་པར་དག་པའི་སྒོ་ལས་སྦེ་ཕྱག་ཞུ་ནི་གི་གོ་སྐབས་སྦོམ་སྦེ་ཐོབ་ཅི། ཏེ་དེ་གི་དོན་ལུ་ནཱ་ཆོས་འཁོར་ཐང་གི་མི་སེར་ལུ་དམིགས་བསལ་གྱི་བཀའ་དྲིན་དགའ་ཚོར་ཅིག་ཕུལ་དོ་ཟེར་ཞུ་ནི་ལགས། ད་འདས་པའི་ལོ་ངོ་3་དེ་ཅིག་གི་རིང་ལུ་ནཱ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་ནཱ་བཙག་འཐུ་འདི་འགོ་འདྲེན་འཐབ་པའི་གི་སྐབས་ལུ་དེ་ནང་ལུ་ནད་ཡམས་ཀོ་བིཌ་19་འདི་ཐོན་རྐྱབ། དེ་གིས་སྦེ་སྒྲིག་གཞི་འདི་ཚུ་དམ་དམ་སྦེ་མི་དཔུང་འཛོམས་འབད་ནི་མེད། འདྲ་མ་འདྲ་བའི་གནས་སྟངས་ནང་ལས་ཕར་ཏེ་དཀའ་སྡུག་ཅན་གྱི་གནས་སྟངས་ནང་ལས་ཕར་བཙག་འཐུ་འདི་ཚུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་འཐབ་སྟེ་གིས་སྦེ་དེ་སྦེ་ཞུ་རུང་ཡང་ཏེ་གྲུབ་འབྲས་འདི་ཏེ་ནཱ་མི་སེར་གྱི་ཁ་ཐུག་ལས་ལེགས་ཤོམ་སྦེ་ཐུགས་གཏད་དེ་གིས་སྦེ་གནང་། གནང་ཞིནམ་ལས་ཀོ་བིཌ་འདི་མཇུག་བསྡུ་མ་བསྡུ་ཅིག་ཁ་ལས་ཏེ་རང་ཡང་འཐུས་མི་སྦེ་བཙག་འཐུ་སྦེ་གྲུབ། ཏེ་གྲུབ་པའི་ནམ་དུས་ལུ་ཏེ་ད་རེས་འདས་པའི་གཞུང་མཉམ་རུབ་ཚོགས་པ་གི་གཞུང་གི་ཁ་ཐུག་ལས་ཏེ་ཕྱག་ལཱ་གནང་མི་གི་གནད་དོན་འདི་ཚུ་དང་རིགས་བསྒྲེས་ཏེ་གིས་སྦེ་ནཱ་ལས་མར་ཏེ་ཁས་བླངས་རྒྱལ་ཡོངས་ཀྱི་གནས་ཚད་ནང་ལུ་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རང་གི་ས་ཁོངས་ཀྱི་གནས་ཚད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཞུ་ནི་གི་གོ་སྐབས་ལེ་ཤ་ཅིག་ར་འདུག་ལགས། དང་པ་སྤྱི་སྙོམས་འཛོམས་འདུ་ཟེར་འདུག། གཉིས་པ་ལུ་དོ་རུང་ནཱ་ལས་མར་ཏེ་རང་གི་ཁ་ཐུག་ལས་མི་ཞལ་འཛོམས་ཆུང་བ་འདི་ཚུ་འབད་ཆོག་པའི་གི་གནང་བ་རང་གིས་ཞུ་ཞིནམ་ལས་དེ་སྦེ་འབད་ནི་གི་ཐབས་ལམ་འདུག་ཟེར་ཞུ་ནི་ལགས། གཙོ་བོ་ར་འདས་པའི་གི་ལོ་ངོ་3་གྱི་ནང་ལུ་ང་གིས་གནས་སྟངས་ཅིག་ལེགས་ཤོམ་སྦེ་མཇལ་བལྟཝ་ད་ལུ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་མི་ལུ་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་མ་ན་མ་ཚ་བར་སྡོད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་མ་ན་མ་ཚ་བར་སྡོདཔ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་རང་བཞིན་ཤུགས་ཀྱིས་སྦེ་ར་ཏེ་འབད་བའི་གི་དུས་སྐབས་འབད་བའི་གི་དུས་ཚོད་ཏེ་དུས་དང་རིམ་གྱིས་སྦེ་ཐོན་ཏེ་གིས་དེ་སྦེ་འོང་ནི་མས་ཟེར་ཞུ་ནི་ལགས། ད་རེས་ང་བཅས་ནད་ཡམས་འདི་མཇུག་བསྡུ་སྟེ་གིས་སྦེ་ད་རེས་བཙག་འཐུ་ནང་བཅའ་མར་གཏོགས་པའི་གི་ནད་ཡམས་གནས་སྟངས་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ག་ར་གིས་སྐད་མང་སུ་ཅིག་ག་ཅི་གུ་རྐྱབ་དོ་ཟེར་བ་ཅིན་དཔལ་འབྱོར་གུ་རྐྱབ་མས་ཟེར་ཞུ་ནི་ལགས། དཔལ་འབྱོར་ཡར་ཨིན་མས་ལོ། དཔལ་འབྱོར་མར་ཨིན་མས་ལོ། དཔལ་འབྱོར་ཕར་ཨིན་མས་ལོ་ཟེར། ད་དཔལ་འབྱོར་གུ་ག་ཅི་ར་གསུང་གྲོས་གནང་མས། དེ་སྒང་ནད་ཡམས་ཀྱིས་བརྡུང་སྟེ་གིས་སྦེ་རྒྱལ་ཁབ་ནང་ལུ་གནས་སྟངས་མ་བདེ་བ་ཐོན་པའི་གི་སྐབས་སུ་ལུ་དཔལ་འབྱོར་གྱི་སྐོར་ལས་གསུང་མི་ག་མ་ཐོན་ཟེར་ཞུ་ནི་ལགས། དཔལ་འབྱོར་གྱི་སྐོར་ལས་བློ་སླབ་མི་ཡང་མ་ཐོན། དཔལ་འབྱོར་གྱི་སྐོར་ལས་ཏེ་མཛད་སྒོ་ག་དེ་སྦེ་ཨིན་ན་ཡང་དེའི་སྐོར་ལས་ཡང་གནམ་མེད་ས་མེད་མ་ཐོན་ཟེར་ཞུ་ནི་ལགས། ཨིན་རུང་ཡང་ཁག་ཆེ་བ་འདི་གསོ་བའི་ཁ་ཐུག་ལས་ཕྱག་ལཱ་ཅིག་སྒྲིང་སྒྲི་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཟེར་ཐུགས་བཞེད་གནང་སྟེ་གིས་སྦེ་ད་ནད་ཡམས་ཀོ་བིཌ་ཀྱི་ཐད་ཁར་ལྷོདཔ་ད་ཏེ་ང་ནཱ་གསལ་ཞུ་དགོཔ་ཅིག་མིན་འདུག་ལགས། ག་ར་གིས་མཁྱེན་ས་ཨིན། ཏེ་གསལ་ཞུ་བ་ལུ་ཡང་ཏེ་གཙོ་བོ་ཅིག་ནད་ཡམས་ཀོ་བིཌ་འདི་ད་རེས་འདས་པའི་གི་གཞུང་མཉམ་རུབ་ཚོགས་པ་གི་གཞུང་གི་ཁ་ཐུག་ལས་ལེགས་ཤོམ་སྦེ་མཛད་ཚུགས་མི་འདི་གཙོ་བོ་ར་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་ལམ་སྟོན་བཟང་པོ་ཁོ་ར་གིས་གནངམ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་འགྲེལ་བཤད་རྐྱབ་ཞུ་དགོཔ་མིན་འདུག། ཨིན་རུང་ཡང་གསོ་བའི་གི་གནས་སྟངས་ནང་ལུ་ང་བཅས་འབྲུག་པའི་མི་སེར་ཡོད་ཚད་ཅིག་གིས་ཆབ་གསང་སློང་། ཆབ་གསང་འདི་ཚུ་བརྟག་ཞིབ་མཛད། འདི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་ལུ་པེབ་སི་མི་ཡར་རྐྱབ། ཨོམ་གྱི་ཀེན་སར་ཡོད་མི་འདི་ཚུ་ག་ར་ཞིབ་དཔྱད་རྐྱབ་སྟེ་གིས་སྦེ་ལེགས་ཤོམ་སྦེ་རྐྱབ་མི་འདི་ཏི་རུ་ས་ཡ་280་ལྷག་སྟེ་གིས་སྦེ་འགྲོ་སོང་བཏང་སྟེ་གིས་སྦེ་དེ་སྦེ་མཛད་མི་འདི་གཙོ་བོ་ར་ང་བཅས་འབྲུག་རྒྱལ་ཁབ་ནང་ལུ་ནཱ་ལས་ཕར་ད་ཀེན་སར་ནད་གཞི་འདི་ཚུ་ ཀེན་སར་ཨ་ནི་གསུམ་གྱི་ནད་གཞི་ལས་མི་ཤི་རྐྱེན་འབྱུང་ནི་འདི་སྔོན་འགོག་འབད་ནི་གི་དོན་ལུ་ཨིན་ཟེར་ཞུ་ནི། འདི་དང་ཅོག་ར་འཐདཔ་སྦེ་ང་བཅས་ཨམ་སྲུ་ལུ་ཐོབ་པའི་གི་སར་ཝའི་ཀལ་ཀེན་སར་འདི་གནམ་ལོ་2020ལས་2030ལས་མ་པ་ལས་མ་ཐོབ་བཟོ་ནི་གི་འབྲུག་རྒྱལ་ཁབ་ཀྱིས་འཛམ་གླིང་གསོ་བའི་ཚོགས་པ་ལས་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། དུས་ཚོད་ཁར་གསུང་གནང་མི་བཀའ་དྲིན་ཆེ་ཞུ་གེ། ད་སྐར་མ་དྲུག་གི་རིང་ཏེ་ང་བཅས་ར་ནཱ་ངོ་ཚབ་གཞན་མི་ཚུ་གི་ཁ་ཐུག་ལས་ཏེ་དྲི་བ་བཀོད་ནི་གོ་སྐབས་ཡོད་ཞུ་ནི་ལགས། ད་དྲི་བ་ག་ལས་ཡོད་དེ་འབད་རུང་ཕྱག་འདི་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་དང་འཁྲིལ་ཏེ་གིས་སྦེ་ང་བཅས་གོ་སྐབས་ཕུལ་གེ་ལགས། ལགས། ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ལགས། ལགས་སོ་ལགས། ད་མ་པ་ང་གིས་འདི་ཏེ་ད་ལྟོ་ཁྱོད་ར་གིས་གསུངས་མི་ཐོག་ཁ་ལུ་དྲི་བ་ག་ནི་ཡང་ཞུ་ནི་མེད་ཞུ་ནི་ལགས། ད་ང་གིས་འདི་ཏེ་གཙོ་བོ་ར་ང་བཅས་ར་ལྕམ་མཁར་ཁྲོམ་གྱི་སྐོར་ལས་ཅིག་ཏེ་ཞུ་ནི་སྦེ་ཨིན་ལགས། ད་ང་བཅས་ལྕམ་མཁར་ཁྲོམ་འདི་སྔོན་མ་2008ལས་ར་ཡར་བདེ་སྐྱིད་གླིང་སྤོ་ནི་གི་ཏེ་ལོ་རྒྱུས་སྦེ་ཏེ་ང་བཅས་དེ་སྦེ་གོ་སྟེ་ལཱ་ཡང་ལེ་ཤ་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་དངུལ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ཡར་བཏང་ས་མཇལ་ཡི་ལགས། ཏེ་ཨ་ནི་འབདཝ་ད་ད་རེས་ནངས་པ་ཏེ་ང་བཅས་ལྕམ་མཁར་ཁྲོམ་གྱི་ཚོང་པ་འདི་ཚུ་ག་ར་ཏེ་ད་སེམས་ལུ་ཞི་བདེ་མེདཔ་བཟོ། དེ་ལས་ད་ཐ་ན་ལྟོ་དང་མིག་ཆུ་ཡང་པགས་ཟ་བའི་གི་དུས་ཚོད་མས་པ་ལགས། ཏེ་ཨ་ནི་འབདཝ་ད་ལུ་གཞུང་རིམ་ཐོན་དང་པ་གིས་ཡར་བདེ་སྐྱིད་གླིང་ལུ་ཏེ་ཟད་འགྲོ་མང་ཤོས་བཏང་བཞག། ཏེ་གཞུང་གཉིས་པ་གི་ལས་སུ་འགོ་བཙུགས་ཏེ་ཏེ་ད་ལྟོ་གཞུང་གསུམ་པ་མཇུག་བསྡུ་རུང་ར་དེ་གི་ལྕམ་མཁར་ཁྲོམ་གྱི་གནས་སྟངས་འདི་ཏེ་སྟབས་སེལ་མ་ཚུགས་ཞུ་ནི་ལགས། ཏེ་ད་སེལ་མ་ཚུགས་མི་འདི་ག་ཅི་གི་གནད་དོན་ཨིན་ན་ཏེ་གསུང་གནང་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཕོ་རྒནམ་གྱི་ཁ་ཐུག་ལས་དྲི་བ་གནང་མི་འདི་ལུ། ལྕམ་མཁར་ཁྲོམ་གྱི་གནས་སྟངས་འདི་ང་ཚོགས་ཁང་ནང་ཡང་ལོག་ཅི་ལོག་ཅི་ར་ཞུ་ཡི་ལགས། ང་བཅས་ལྕམ་མཁར་ཁྲོམ་འདི་དཔྱེ་འབད་བ་ཅིན་ཕཝ་མ་གི་བཟུམ་ཅིག་ཨིན་ཟེར། རྒྱ་ཁྱི་རྒྱུག་ས་མཆེཝ་བཏོན། བྱི་ཁྱི་རྒྱུག་ས་གཤོགཔ་བཏོན་སྦེ་ང་འདི་ཧ་ཁ་ཅིག་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཡང་ང་ར་འཐུས་མི་སྦེ་བཙག་འཐུ་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་ཏེ་ཡར་ཡར་བཅར་མར་མར་བཅར། རང་གི་དབུ་ཁྲིདཔ་འདི་ཚུ་གི་སྐུ་མདུན་ལས་ཕར་བཅར། གནས་སྟངས་འདི་ཚུ་མ་འདྲཝ་ཡོདཔ་ཨིནམ་ག་ར་གསལ་ཞུ་སྟེ་གིས་སྦེ་ད་ག་དེ་དྲག་དྲག་ཅིག་བཙག་གེ་ཨིན་ཟེར་ཞུ་ནི་ལགས། བདེ་སྐྱིད་གླིང་གི་ས་ཁོངས་འདི་དུས་དང་ཕུ་ལས་ར་ངོས་འཛིན་གནང་སྟེ་གིས་སྦེ་དེ་ནང་ལུ་སྤོ་བཤུད་འབད་ནི་གི་ལོ་རྒྱུས་འདི་ཚུ་དེ་ཁ་ལས་ར་སྡོད་ནུག། ཏེ་དེ་ག་དེ་སྦེ་ལུས་སོཔ་ཨིན་ན་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་དེ་ང་གསལ་ཞུ་དགོཔ་མིན་འདུག། དེ་ང་ལུ་དེ་འདྲས་ང་མི་འཛོལ་ཡི་ཟེར་ཞུ་ནི་ལགས། གཙོ་བོ་ར་ད་རེས་ཀྱི་གནས་སྟངས་ནང་ལུ་ང་བཅས་ལྕམ་མཁར་ཁྲོམ་འདི་ག་དེ་སྦེ་བཟོ་དགོཔ་འདུག་ཟེར་བ་ཅིན་ང་བཅས་ཁྲོམ་གྱི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཟོ་ཞིནམ་ལས་མི་སེར་ད་རེས་ཡོད་པའི་གི་ཁྲོམ་འདི་སྤོ་དགོ་པའི་གི་གནས་སྟངས་ནང་ལུ་མེད། སྤོ་ནི་གི་གནས་སྟངས་ནང་ལུ་ལྷོདཔ་ད་ལུ་ང་བཅས་ས་གནས་ས་ཁོངས་འཆར་གཞི་གསུམ་ཡོད། ཨ་ནི་གསུམ་ཆ་ར་ནཱ་སྟབས་བདེ་ཏོག་ཏོ་སྦེ་ཆུ་གཡུར་འདི་ཚུ་ལེགས་ཤོམ་སྦེ་བཏོན། དེ་དང་ཅོག་ར་འཐདཔ་སྦེ་གློག་མེ་དང་ལམ་འདི་ཚུ་ལེགས་ཤོམ་སྦེ་སེལ་བཏོན་དགོ་མི་གནས་སྟངས་ཨིན། དེ་འབདཝ་ད་ལུ་ཨ་ནི་བཏོན་མ་ཚུགས་པའི་གནས་སྟངས་ཡོད་ཟེར་ཞུ་ནི་ལགས། དེ་ས་གནས་ས་ཁོངས་འཆར་གཞི་འདི་ནམ་བཟོ་ཡི་ཟེར་བ་ཅིན་གནམ་ལོ་2016དང་17གྱི་ནང་ཁེ་ནང་ལུ་བཟོ་ནུག་ཟེར་ཞུ་ནི་ལགས། གཞུང་གཉིས་པ་གི་སྐབས་ལུ་བཟོ་གནང་ནུག། དེ་འབདཝ་ད་ལུ་དཔག་ཚད་དང་འདི་ཚུ་བཀལ་བའི་གི་ནམ་དུས་ལུ་སྟབས་མ་བདེཝ་ཨ་ཙི་ཐོན་ནུག་ཟེར་ཞུ་ནི། དཔག་ཚད་བཀལ་བའི་སྐབས་ལུ་ལེནཌ་པུ་ལིང་འབདཝ་ད་ལུ་ལ་ལུ་ཅིག་ཁྱིམ་ཨེ་ཁུ་ཕུ་ལས་ཕར་རྐྱབ་བཞག་ནུག། ལ་ལུ་ཅིག་རོགས་ཆབ་གསང་གི་ཏེ་ཊེངཀ་གུ་ལས་ཕར་རྐྱབ་བཞག་ནུག། ལ་ལུ་ཆུའི་ཀ་ལི་གུ་ལས་ཕར་རྐྱབ་བཞག་ནུག། ད་ཨ་ནི་འབདཝ་ད་ལུ་ཨ་ནི་ཚུ་སེལ་མ་ཚུགས་པར་ལོ་ངོ་གསུམ་ཟེར་མི་འདི་མི་སེར་གྱི་ཁ་ཐུག་ལས་བརྒྱུད་འཕྲིན་དང་ང་རྐང་བཙུགས་ཏེ་གིས་སྦེ་ང་ར་འབད་ས་ཕར་ཐིམ་ཕུག་ལུ་བྱོན་མི་འདི་ཚུ་ཐིམ་ཕུག་བྱོན། ནཱ་བཞུགས་མི་འདི་ཚུ་ནཱ་དེམ་སྦེ་ཏེ་གིས་སྦེ་ར་ཏེ་དཀའཝ་སྤྱད་དེ་གིས་ར་དེམ་སྦེ་ཨིན་ཟེར་ཞུ་ནི་ལགས། ཨིན་རུང་ཡང་ནཱ་ལས་ཕར་ད་ལེགས་ཤོམ་འགྱོ་བའི་གི་རེ་བ་དང་སྨོན་ལམ་དེ་དང་བསྟུན་པའི་གི་རང་གི་ཁ་ཐུག་ལས་ཁས་བླངས་ཕུལ་ནི་ཡོད་ཟེར་ཞུ་ནི་ལགས། ལགས་སོ། འབྲུག་མཐུན་སྒྲིལ་ཁ་ཐུག་ལས་ཕྱག་སེལ་གནང་དེ་ལགས། ལགས་སོ་ལགས། འབྲུག་མཉམ་རུབ་ཚོགས་པ་གི་ད་གཙོ་འཛིན་གྱིས་གསུང་མི་ནང་ལུ་ད་སྒེར་གྱི་རྒྱང་བསྒྲགས་འདི་ཏེ་གཞི་འཛུགས་འབདཝ་ད་ལུ་དུམ་གྲ་ཅིག་ཏེ་ད་ཐབས་ལམ་ལེགས་ཤོམ་མེད་པའི་གི་ལོ་རྒྱུས་ཅིག་གསུངས་གནང་དེ་ལགས། དེ་གི་ཐད་ཁར་ལུ་ཏེ་ད་ད་རེས་དྲག་ཤོས་ཀྱི་ཏེ་ཁ་གསལ་ཅིག་དང་ཏེ་བསམ་འཆར་ཅིག་གསུངས་ཏེ་ཚུགས་པ་ཅིན་ཏེ་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་ནཱ་འབྲུག་མཐུན་སྒྲིལ་ཚོགས་པ་གི་ནུ་གཅུང་ཉི་མ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱང་བསྒྲགས་འདི་གནམ་མེད་ས་མེད་ཤུགས་ཚད་ཅན་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཨིན་ཕུ་ལུ་ཨེན་ཤལ་མི་ཌི་ཡམ་ཅིག་ཨིན་ལགས། ལེགས་ཤོམ་འགྱོ་བཏུབ་པ་ཅིན་མི་སེར་ལུ་ཕན་པ་སྦོམ་ཡོད་ཟེར་ཞུ་ནི་ལགས། ང་བཅས་བརྡ་བརྒྱུད་འདི་ལེགས་ཤོམ་ཅིག་སྦེ་ཕྱག་ལཱ་གནང་མ་ཚུགསཔ་འདྲཝ་ཅིག་འབད་བ་ཅིན་ལེགས་པའི་མཐའ་མ་ལུ་ཉེསཔ་སྦོམ་སྦེ་ཐོན་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཐུགས་ཞིབ་གནང་དགོཔ་འདི་གལ་ཆེ་ལགས། དེ་སྒང་སྒེར་གྱི་རྒྱང་བསྒྲགས་ཅིག་བཙུགསཔ་འདྲཝ་ཅིག་འབད་བ་ཅིན་ཁེ་ཕན་སྦོམ་འབྱུང་ནི་མས། ག་ཅི་སྨོ་ཟེར་བ་ཅིན་ད་དཔེར་ན་སློབ་དཔོན་ཚེ་དབང་ནཱ་བཞུགས་ནུག། རྒྱང་བསྒྲགས་ལས་འཛིན་ཨིན་མས། ག་རུ་ཅོག་རུང་ང་བཅས་འབྲུག་པའི་མི་སེར་རྒྱང་བསྒྲགས་ལས་འཛིན་འདི་ར་བལྟ་དགོ་ལགས། ནང་འཁོད་ཀྱི་ལས་རིམ་དགོ་པ་ཅིན་སྒེར་གྱི་མེད་པ་ལགས། ཕྱིའི་རྒྱལ་ཁབ་ནང་ལས་ཕར་སྒེར་གྱི་དོ་འགྲན་འབད་མི་ལེ་ཤ་ཡོད། ད་ཨ་ནི་འབདཝ་ད་རྒྱང་བསྒྲགས་ལུ་ཡང་དོ་འགྲན་འབད་མི་ཅིག་ཡོད་པ་ཅིན་རྒྱང་བསྒྲགས་ཀྱིས་ཡང་ཕྱག་ལཱ་མ་འདྲཝ་ཅིག་མཛད་འོང་། ད་ལྟོ་མི་མཛད་པས་ཟེར་ཞུཝ་མེན། དེ་འབདཝ་ད་མ་འདྲཝ་ཅིག་མཛད་ནི་གི་གོ་སྐབས་འདུག་ཟེར་མནོ་སྟེ་གིས་སྦེ་ལེགས་ཤོམ་ཅིག་འོང་ནི་ཟེར་འདྲས་ཟེར་མནོ་ཡི་ལགས། ཨིན་རུང་ཡང་ཞིབ་འཚོལ་འབད་འབད་བལྟཝ་ད་ལུ་འཛམ་བུ་གླིང་ག་ཏེ་འབད་དེ་འབད་རུང་ར་བརྡ་བརྒྱུད་ཀྱི་ནང་ལས་ཨ་ནི་རྒྱང་བསྒྲགས་ཊི་ཝི་ནང་སྒེར་གྱི་ལཱ་འབད་མི་ཚུ་གིས་སྲིད་ཀྱི་དབང་དུ་ཐལ་སྲིད་ཀྱི་རྒྱབ་ལས་ཐོན་སྦེ་ཡོདཔ་མེད་སར་སྐྱེལ་མི་འདི་ཨ་ནི་གིས་སྐྱེལ་བས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བ་ལྷག་པའི་ངེའི་གཙོ་འཛིན་གྱི་ཁ་ཐུག་ལས་ཆུ་སེར་བ་ཉ་དམ་སྦེ་ཞུ་ཚར་ཡི། ཏེ་དེ་རྣམ་ཚུ་འགྲེལ་བཤད་རྐྱབ་དགོཔ་མིན་འདུག་ཟེར་ཞུ་ནི་ལགས། གཞན་མི་ཁ་ཐུག་ལས་ཡོད་ག་ལགས། དྲི་བ་ལགས་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ང་བཅས་ཀྱི་ཧེ་མ་གི་ཏེ་ད་འཐུས་མི་བགྲེསཔ་དྲག་ཤོས་ཟླ་བ་ལུ་ཏེ་ངེའི་ཧོངས་ཏོ་ལས་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ཏེ་ད་ང་བཅས་ར་ འབྲུག་རྒྱལ་ཁབ་ནང་ལུ་སྲིད་ཚོགས་ཏེ་ད་མངམ་སྦེ་ཐོན། ཏེ་དེའི་གུ་ལས་ང་བཅས་ར་འདེམས་ངོ་གསརཔ་ཏེ་ཐོན་འོང་སྦེ་འོང་ག་ལས། དེ་ནང་ལུ་ད་ང་བཅས་ཀྱི་འདེམས་ངོ་གསརཔ་འདི་ཚུ་གི་དོན་ལས་ཏེ་དཔེ་སྟོན་ས་འདི་ཏེ་ཧེ་མ་བཞུགས་མི་གི་ཏེ་འཐུས་མི་བགྲེསཔ་འདི་ཚུ་ར་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་རེས་ནངས་པ་གི་སྲིད་ཚོགས་ནང་ལུ་ག་བཟུམ་ཅིག་ཡར་སོ་ནུག་ཟེར་བ་ཅིན་ཏེ་ད་སྲིད་ཚོགས་ལ་ལུ་ཅིག་གིས་ཏེ་ད་འདེམས་ངོམ་འདི་ཚུ་ལུ་གནམ་མེད་ས་མེད་སྐྱོན་ཤུགས་རྐྱབ། ཏེ་ལ་ལུ་འདེམས་ངོམ་གྱིས་སྦེ་ཏེ་ད་འདི་དང་རིགས་འགྲེ་བའི་གི་ཏེ་གཏམ་མ་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་འབདཝ་ད་ལུ་ནཱ་དྲག་ཤོས་མཆོག་གིས་འབད་བ་ཅིན་ཏེ་ང་བཅས་ཀྱི་སྲིད་ཚོགས་ནང་ལུ་ཏེ་ན་གཞོན་གཞོནམ་སྦེ་ཐོན་མི་གི་འདེམས་ངོམ་འདི་ཚུ་གི་དོན་ལས་དཔྱད་བཟང་པོ་ཅིག་ཨིན་པས་ག་ཟེར་ཨ་ནི་བཟུམ་ཅིག་བཀོད་ནི་ལགས། ལགས་སོ། བཀའ་དྲིན་ཆེ། ནུ་གཅུང་འཕྲིན་ལས། ད་མ་པ་སྲིད་ཀྱི་གནས་སྟངས་ནང་ལུ་ཨ་ཙི་རེ་ག་དེ་སྦེ་བྱུང་སྲིད་ཟེར་ཞུ་ནི་ལགས། ཏེ་ད་སྲིད་ཀྱི་གནས་སྟངས་ནང་ཨ་ཙི་རེ་འདི་ཚུ་མ་བྱུངམ་འདྲཝ་ཅིག་འབད་བ་ཅིན་ཏེ་ཡང་དགོན་པ་འགྱོ་སྦེ་ཆོས་རེ་རེ་མཛད་སྦེ་ཏེ་ཐུགས་དམ་རེ་གནང་བཞུགས་དགོ་པའི་གནས་སྟངས་འོང་ཟེར་ཞུ་ནི་ལགས། ཨིན་རུང་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་ར་རྒྱལ་ཁབ་ནང་ལུ་སྲིད་ཀྱི་གནས་སྟངས་ནང་ལུ་གཏམ་འདྲ་མ་འདྲཝ་རྐྱབ། བློ་འདྲ་མ་འདྲཝ་སླབ། མ་བདེ་མི་གཏམ་དར་ཁྱབ་བཏང་སྦེ་འབད་བ་ཅིན་ཏེ་མི་སེར་བརྡབ་གསིག་རྐྱབ་ཨིན་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ང་བཅས་དེ་སྦེ་གི་གཞུང་དང་ལྡོག་ཕྱོགས་ཀྱི་གནས་སྟངས་ནང་ལུ་འབད་བ་ཅིན་ང་བཅས་ཚོགས་ཁང་ཆེན་མོ་ནང་ལུ་གསུང་གྲོས་གནངམ་ད་ལུ་གཅིག་གཅིག་ཟུར་བཙུགས་གནམ་མེད་ས་མེད་འབད་ནི་མེད་ལགས། ཏེ་ཕར་ཚོགས་ཁང་ཆེན་མོ་ནང་ར་མི་འགྲིག་པ་ཅིན་ནཱ་གཡུས་ཁ་ལས་ཕར་མི་མ་འགྲིགཔ་གནམ་མེད་ས་མེད་ཐོན་དགོཔ་མིན་ནུག་པ་ལགས། སྟབས་མ་བདེཝ་ཕར་གཞུང་ལྟེ་བ་ལུ་ཐོནམ་ད་ར་ནཱ་གཡུས་ཁ་ལས་ཕར་མི་མ་འགྲིག་པར་དཀའ་ངལ་ལེ་ཤ་བྱུངམ་མས་ཟེར་ཞུ་ནི་ལགས། ཏེ་ད་རེས་དེའི་གནས་སྟངས་མེད་ཟེར་ཞུ་ནི་ལགས། ཨིན་རུང་ཡང་སྲིད་ཀྱི་གནས་སྟངས་ནང་ལྷོད་པའི་སྒང་ལས་རང་གིས་མ་འབདཝ་འབད་ཡི་ཟེར། འབད་འབདཝ་མ་འབད་ཟེར། མ་བཅའ་མི་འདི་བཅའ་ཡི་ཟེར། དེ་བཟུམ་འབད་མི་ལེ་ཤ་ཐོནམ་མས། ཏེ་དེ་རང་བཞིན་ཨིན་མས། ཏེ་ལྟ་མ་འདི་ཚུ་ཐོག་ཅིག་ང་འཕྲོ་མཐུད་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་ཚུ་ཁ་ཐུག་ལས་དྲི་བ་འདི་ཚུ་ལེགས་ཤོམ་སྦེ་ར་བཀོད་གནང་སྟེ་འདི་གི་ལན་ཡང་ཕུལ་ཚར་ཡི། ད་ང་ར་ཁ་ཐུག་ལས་དྲི་བ་ཞུ་ནི་གི་གོ་སྐབས་སྐར་མ་གཉིས་ཡོད་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་མཉམ་རུབ་ཚོགས་པ་ཁ་ཐུག་ལས་ཏེ་ནམ་ར་འབད་རུང་ཡང་ད་གསོ་བའི་གི་གནས་སྟངས་ཀྱི་ལོ་རྒྱུས་འདི་ཚུ་ནཱ་ལས་མར་གསལ་ཞུ་འདི་ཚུ་དེ་སྦེ་ར་ཕུལཝ་མས། འདི་གསོ་བའི་མཁས་མཆོག་ལེ་ཤ་ཅིག་ཏེ་མཉམ་རུབ་ཚོགས་པའི་གི་འཐུས་མི་སྦེ་ཡོདཔ་ལས་བརྟེན་ཏེ་འོང་ནི་མས། ཨིན་རུང་ལ་ལུ་ཅིག་གིས་དོགས་པ་ག་དེ་སྦེ་བཞེསཔ་སྨོ་ཟེར་བ་ཅིན་ཧེ་མ་ཁས་བླངས་འབད་བཞག་མི་གི་དྲུང་འཚོ་དང་འདི་ཚུ་ཕུལ་གེ་ཟེར་མི་འདི་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ད་རེས་གནས་ཡུན་ཚང་རནམ་ད་ལུ་ཏེ་འདི་ཞིབ་དཔྱད་དང་འདི་ཚུ་ང་བཅས་ར་ཆབ་གསང་བརྟག་དཔྱད་འབད་ནི་ཨིན་རུང་འདྲ་ཨམ་སྲུ་གི་དོན་ལུ་པེབ་སི་མེར་དང་འདི་ཚུ་འབད་རུང་འདྲ་ཀེན་སར་གྱི་བརྟག་འདི་འབད་མི་འདི་འདི་ལས་བརྟེན་ཏེ་གིས་སྦེ་འོང་ནི་མས། ད་འདི་ཁོང་ར་ཧེ་མ་གི་སྐྱོན་བསུབ་ནི་གི་དོན་ལུ་ཨིན་མས་ཟེར་བའི་གི་འདི་བཟུམ་སྦེ་དྲི་བ་བཀོད་མི་རེ་འདུག་ལགས། འདི་བདེན་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། ད་འདི་བདེན་ག་མི་བདེན་ག་འདི་འབྲུག་པའི་མི་སེར་གྱིས་ར་མཁྱེན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་དཔེར་ན་ནཱ་དབང་འདུས་ཆོས་གླིང་མའི་བཀའ་ནང་ཨིན་མས་ལགས། ང་རའི་ཁ་ཐུག་ལས་ཁས་བླངས་ག་ཅི་ཕུལ་ཟེར་བ་ཅིན་ནཱ་དྲུང་འཚོ་མཁས་མཆོག་བཞི་ཏེ་གཤག་བཅོས་དང་འདི་ཚུ་ལས་རིམ་ནཱ་འགོ་འདྲེན་འཐབ་ནི་ཟེར། ཨེན་ཌོ་སི་ཀོ་པི་གི་འཕྲུལ་ཆས་འདི་ཚུ་ནཱ་བཀལ། མི་ལཱ་ཁག་སྦེ་ཟླཝ་ཟླཝ་སྦེ་ཕར་སྒུག་སྟེ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་དུས་ཚོད་མ་ཐོབ་པར་བརྟག་ཞིབ་འབད་ནི་གི་དུས་ཚོད་སྒུག་མ་དགོ་ཟེར་ཞུ་ནི་ལགས། ནཱ་ལུ་འཇམ་ཏོང་ཏོ་སྦེ་འབད་ཚུགས་པས་ཟེར་ཞུ་ནི་ལགས། ན་ཧིང་ཅིག་ཁར་སྤ་རོ་ལས་ཁོང་མི་ངོམ་གཉིས་གསུམ་ཅིག་གནམ་གྲུ་ནང་འཛུལ་ནཱ་འོང་སྦེ་ནཱ་ལས་ཨེན་ཌོ་སི་ཀོ་པི་རྐྱབ་སྦེ་ལོག་སྤ་རོ་འདི་ནང་བྱུངམ་མས་ཟེར་ཞུ་ནི་ལགས། ཏེ་འདི་ཚུ་ང་ལྟ་བ་ཅིན་ཡར་རྒྱས་ཀྱི་རྩ་བ་འོང་ཟེར་ཞུ་ནི་ལགས། ཏེ་ད་རེས་གཙོ་བོ་ར་ད་དཔེར་ན་གཞན་གྱི་ཐད་ཁར་ད་ང་མི་ཆུང་ཀུའི་བློ་སྦོམ་རྐྱབ་དོན་དག་མེད། ང་ར་ནཱ་བུམ་ཐང་རྫོང་ཁག་དབང་འདུས་ཆོས་གླིང་སྨན་ཁང་ནང་བཟུམ་ཅིག་འབད་བ་ཅིན་གཤག་བཅོས་ཀྱི་མཁས་མཆོག་ཡང་ནཱ་ཡོད། གཤག་བཅོས་གནང་དོ། ཨ་ལུ་གི་མཁས་མཆོག་ཡང་ནཱ་ཡོད། ཨ་ལུ་གི་མཁས་མཆོག་འདི་གིས་ཕྱག་ལཱ་གནང་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་མོ་ནད་མཁས་མཆོག་འདི་འབདཝ་འདྲཝ་ཅིག་འབད་བ་ཅིན་རོགས་ཤེས་ཡོན་སྦྱང་དགོ་པས་ཟེར་སླབ་སྦེ་ནཱ་ལས་བྱོན་སོང་ལགས། འདི་བཀག་པའི་གི་ཐབས་ལམ་མིན་ནུག་ཟེར་ཞུ་ནི་ལགས། ཨིན་རུང་ཡང་ཤེས་ཡོན་སྦྱང་ཞིནམ་ལས་ལཱ་ལོག་ལྷོདཔ་ད་ལུ་ང་བཅས་འབྲུག་པའི་མི་སེར་ལུ་ར་ཕན་ཐོགས་ཟེར་ཞུ་ནི་ལགས། ད་འདི་གི་གནས་ཚད་འདི་ག་དེ་ཅིག་ལྷོད་དེ་ཡོད་ཟེར་བ་ཅིན་མོ་ནད་མཁས་མཆོག་འདི་ཏེ་ཕར་ལས་ཚང་མ་བཏང་ནི་དང་འདི་ཚུ་ཡང་གྲ་སྒྲིག་འབད་དེ་ཡོད། ཨིན་རུང་ཏེ་ད་ལྟོ་མོ་ར་ཏེ་ད་ཨ་ལུ་སྐྱེ་བའི་གི་ངལ་གསོ་ནང་འབདཝ་ལས་བརྟེན་ཏེ་ནཱ་ལྷོད་མ་ཚུགས་པས་ཟེར་མི་འདི་ད་རེས་ནཱ་ཞུ་དོ་ལགས། ང་རའི་ཁ་ཐུག་ལས་ཏེ་ཁས་བླངས་འདི་མ་བཏུབ་བཏུབ་སྦེ་སྒྲུབ་ཕུལཝ་བཟུམ་ཅིག་ར་དེ་སྦེ་ཡོད་ཟེར་ཞུ་ནི། གཞན་ཁར་ང་ཞུ་ནི་མེད་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་སྐར་ཆ་10་དང་ཅིག་ར་མེད་ལགས། ད་ང་ལས་དྲི་བ་ཞུ་བ་ཅིན་འདི་གི་ལན་ཕུལ་ནི་གི་དུས་ཚོད་མིན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་གོ་སྐབས་གཉིས་པ་འདི་ད་ང་བཅས་ར་འབྲུག་མཐུན་སྒྲིལ་གྱི་ངོ་ཚབ་ལུ་ཕུལ་གེ་ཞུ་ནི། ད་ངོ་ཚབ་ཀྱི་ཁ་ཐུག་ལས་ཏེ་རང་གི་ཚོགས་པ་གི་ལྟ་བ་དང་གཞི་རྩ་གུ་ལུ་སྐར་མ་4་གི་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ང་བཅས་རའི་གི་འབྲུག་རྒྱལ་ཁབ་འདི་ནང་དང་པ་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས། གུ་རུ་རིན་པོ་ཆེ་གི་ལུང་བསྟན། ཞབས་དྲུང་རིན་པོ་ཆེ་གི་ཐུགས་སྨོན། ང་བཅས་རའི་གི་གཏེར་སྟོན་པདྨ་གླིང་པ་གི་བྱིན་རླབས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད། ཆོས་སྐྱོང་སྲུང་མ་ཚུ་གི་སྐྱབས་དང་མགོན། འབྲུག་པའི་མི་སེར་ཡོངས་ཀྱི་ཁ་རྗེ་དང་དབང་ཐང་བསོད་ནམས་འདི་ཚུ་ག་ར་གཅིག་ཁར་ཕུན་སུམ་ཚོགས་པ་ལས་བརྟེན་ཏེ་གིས་སྦེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ལུང་བསྟན་ཅན་གྱི་རྒྱལ་པོའི་གི་ཞབས་ས་ལུ་ད་རེས་ནཱ་ལུ་བྱོན་གནང་མི་གི་རྫོང་ཁག་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་རྒྱལ་ཡོངས་ལྟ་རྟོག་པ་དང་། དེ་ལས་བུམ་ཐང་རྗེ་སྡེ་བཞི་གི་མི་སེར་ཡོངས་དང་ལྷག་པར་དུ་ཆོས་འཁོར་ཏང་གི་ཕམ་བསོད་ནམས་ཅན་དང་། དེ་ལས་རྒྱང་མཐོང་དངོས་མཐོང་གི་ལས་རིམ་གཟིགས་བཞུགས་མི་གི་འབྲུག་རྒྱལ་ཁབ་ནང་ན་བཞུགས་མི་དང་ཕྱི་རྒྱལ་ཁབ་ནང་བཞུགས་མི་གི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། འབྲུག་མཐུན་སྒྲིལ་ཚོགས་པ་ཟེར། རྩ་བ་མི་སེར་གྱི་བསྟུན་གྲོས་དང་རྩེ་མོ་གཞུང་སྐྱོང་གི་བསྟུན་གྲོས་ཟེར། དམ་ཚིག་ཅན་གྱི་ཚོགས་པ་དང་བརྩེ་གདུང་ཅན་གྱི་ཚོགས་པ་ཟེར། དེ་ཡང་ཉི་ཟེར་དཔལ་འབྱོར་ཟེར། ཨིང་སྐད་ནང་ལུ་ཞུ་བ་ཅིན་སར་ནོ་མིག་ཟེར། Buddhist capitalism with the spirit of gross national happiness ལགས། ཉི་ཟེར་གྱི་གཞི་རྩ་གུ་གཙོ་བོ་བཟུང་སྟེ་གིས་སྦེ་ནང་པའི་ཆོས་ལུགས་དང་འཁྲིལ་ཏེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་གསུམ་གྱི་ལྟ་བ་འདི་སྒྲུབ་ནི་ཨིན་ཟེར། ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་ཀྱི་གཞི་འདི་ར་ རྩ་ཁྲིམས་ཆེན་པོའི་གི་དགོངས་དོན་ལྟར་དུ་ཨིན་ཟེར་ཞུ་ནི་ལགས། དེ་ཡང་རྩ་ཚན་ལྔ་པའི་གི་དོན་ཚན་གསུམ་པ་ནང་ལུ་འབྱུང་བ་བཞི་དང་རྩ་ཚན་གཉིས་པའི་གི་དོན་ཚན་དྲུག་པ་ནང་ལུ་ཕུན་ཚོགས་སྡེ་བཞི་ཟེར། འབྱུང་བ་བཞི་དང་ཕུན་ཚོགས་སྡེ་བཞི་གཉིས་ཀྱིས་རྩ་ཚན་དགུ་པའི་གི་དོན་ཚན་21ནང་ལུ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཚད་མེད་བཞི་དེ་གྲུབ་ནི་ཨིན་ཟེར། གལ་སྲིད་ང་བཅས་ར་འབྲུག་མི་ཡོངས་དང་ལྷག་པར་བུམ་ཐང་སྡེ་བཞི་གི་མི་སེར་ཡོངས་ཀྱི་ཁ་ཐུག་ལས་དུས་ཅི་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་གནང་རོགས་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཁས་བླངས་ཀྱི་རིམ་པ་དེ་ཚུ་ཡང་རབ་དང་རིམ་པ་སྦེ་འབྱུང་བ་བཞི་དང་དཔལ་འབྱོར་དབང་པོ་ལྔ་གུ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་བཟོ་མི་གི་ཅིག་ང་བཅས་ལྟ་བཤལ་ཨིན་པས་ཟེར་ཞུ་ནི་ལགས། ད་ལྟོ་ཡོད་པའི་གི་ཏེ་ལྟ་བཤལ་ཉུང་སུ་དང་ཏེ་ཁེ་ཕན་མངམ་གི་སྲིད་བྱུས་དེ་ཚུ་ལམ་ལུགས་དེ་ཚུ་ཡང་ང་བཅས་ཁ་ཐུག་ལས་ཏེ་ད་བསྒྱུར་བཅོས་འབད་ཞིན་ན་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་ལྟ་བཤལ་དེ་ཏེ་ལོག་སྟེ་ར་ཏེ་སྔར་བ་དྲགཔ་སྦེ་བཟོ་ནི་གི་ཏེ་དམིགས་པ་བསྐྱེད་དེ་ཡོད་ཟེར། དེ་བཟུམ་སྦེ་ཅིག་ད་དཔེ་འབད་བ་ཅིན་ང་བཅས་བཟའ་ཚང་ནང་ལུ་ཏེ་རང་གི་ཕམ་བཟུམ་ཅིག་གིས་མནོ་བསམ་བཏང་པ་ཅིན་ཏེ་རང་གི་བཟའ་ཚང་གི་ཨ་པ་བཟུམ་ཅིག་གིས་ཏེ་ལཱ་དེ་མ་འབད་བར་སྡོད་འགྱོ་ཅིག་འབད་བ་ཅིན་རང་གི་བཟའ་ཚང་ནང་ལུ་ཕུན་སུམ་ཚོགས་ཏོག་ཏོ་ཅིག་དང་བཟའ་ཚང་ནང་ལུ་ཏེ་ད་འོང་འབབ་བཟོ་མ་ཚུགས་པར་ཏེ་དཀའ་ངལ་འབྱུང་སྲིད་ནི་མས་ལགས། དཔེ་དེ་དང་ཅོག་འཐདཔ་སྦེ་ང་བཅས་རྒྱལ་ཁབ་ནང་ལུ་འོང་འབབ་འོང་སའི་གི་ས་གོ་ཅིག་ཆུ་ལས་བརྟེན་པའི་གི་གློག་མེ་ལས་འགུལ་འདི་ཨིན་མས་ལགས། དེ་ཚུ་ཡང་ད་ལུ་ད་ལ་ལུ་ང་བཅས་ར་བཀག་དམ་འབད་དེ་ཡོད་ཟེར་ཞུ་ནི། ལ་ལུ་འགོ་བཙུགས་ཏེ་འདུག། དེ་ཚུ་ལུ་ཏེ་ང་བཅས་ཁ་ཐུག་ལས་ཐད་ཀར་དུ་རྒྱབ་སྐྱོར་ཕུལ་ཏེ་གི་སྦེ་འགོ་བཙུགས་མི་དེ་ལུ་རྒྱབ་སྐྱོར་ལྷན་རྒྱས་ཕུལ་ཞིན་ན་འགོ་ལེགས་ཤོམ་སྦེ་འགྱོ་ནི་ཅིག་དང་བཀག་དམ་འབད་དེ་ཡོད་མི་དེ་ཚུ་ལུ་ཏེ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ར་ཏེ་དེ་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ད་ཅི་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་60%དེ་ཅིག་ཏེ་འཚོ་བ་སོ་ནམ་ལུ་བརྟེན་ཏེ་སྡོད་དགོ་པས་ལགས། ང་བཅས་ནཱ་བུམ་ཐང་སྡེ་བཞི་གི་མི་སེར་དེ་ཚུ་འབད་རུང་ག་ར་ཏེ་འཚོ་བ་སོ་ནམ་ལུ་བརྟེན་ཏེ་སྡོད་དགོ་ལགས། རང་བཟུམ་ཅིག་འབད་རུང་མི་འདབ་ཉམ་ཆུང་གི་བུ་ཚུ་ཅིག་ཨིན་ཟེར་ཞུ་ནི་ལགས། ང་བཅས་ལུ་དགོཔ་ངེས་ཏིག་འདི་ཏེ་སོ་ནམ་ཞིང་ལམ་འདི་ཨིན་པས་ཟེར་ཞུ་ནི། ང་བཅས་ཁ་ཐུག་ལས་སོ་ནམ་ཞིང་ལམ་གྱི་ཐད་ཁར་བཏང་རུང་ར་ཏེ་མ་བཏུབ་བཏུབ་སྦེ་ཏེ་ད་ནཱ་ང་བཅས་ར་གི་ད་གནམ་བྱཱར་དགུན་མེད་པར་ཏེ་ལེགས་ཤོམ་སྦེ་གཡོག་བཀོལ་བཏུབ་ཅེས་ང་བཅས་ཁ་ཐུག་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ཕམ་འདི་ཚུ་དྲོ་པ་ཀ་གིས་བཅད་ཕྱི་རུ་མནའ་གིས་བཅད་དེ་གི་སྦེ་དཀའཝ་སྤྱད་དེ་གི་སྦེ་སྒྲུབ་པའི་གི་སོ་ནམ་ཐོན་སྐྱེད་འདི་ཚུ་ཏེ་ད་ང་ར་གི་གྲུབ་འབྲས་འདི་ཐོན་རན་པའི་གི་མཐའ་མ་ལུ་ཏེ་ང་བཅས་ར་གི་རི་དྭགས་སེམས་ཅན་འདི་ཚུ་གིས་གནོདཔ་བཀལ་བ་ལས་བརྟེན་ཏེ་གི་ང་བཅས་ཀྱི་ཁ་ཐུག་ལས་ཏེ་ད་ལྕགས་ཀྱི་དྲ་མིག་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ཡང་རོགས་གཞུང་དང་པ་གཉིས་པ་གསུམ་པ་ཞིག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་འདི་ཚུ་གནང་དང་གནང་བཞིན་པ་ར་ཡོད་ཟེར་ཞུ་ནི། ང་བཅས་ཀྱི་ཁ་ཐུག་ལས་འབད་ས་ཅིག་རུང་ར་དེ་ལུ་ཏེ་ད་སོ་སོ་ཅིག་བཟོ་སྟེ་གི་སྦེ་ར་ཏེ་ད་ཁྱད་ཆོས་འདི་ཚུ་མ་བཏུབ་བཏུབ་སྦེ་ང་བཅས་ཁ་ཐུག་ལས་ཏེ་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་གི་ཐད་ཁར་འབད་ས་ཅིག་རུང་ར་ཏེ་ལྕགས་ཀྱི་དྲ་མིག་འདི་ཚུ་ཡང་ག་ར་ལུ་ཏེ་ད་ང་བཅས་ཀྱི་ས་གི་གནས་སྟངས་དང་ཏེ་ད་ས་གི་ཆགས་ཚུལ་དང་བསྟུན་ཏེ་གི་སྦེ་ང་བཅས་ཁ་ཐུག་ལས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་ཅིག་ང་བཅས་ར་ལཱ་གོང་གསུམ་ལུ་ཞུགས་པའི་གི་ཕམ་ཚུ་གི་དོན་ལས་ཏེ་ད་ལྟོ་ཚུན་ཚོད་བར་ན་ཡང་ང་བཅས་ར་རྒྱལ་ཁབ་ལུ་ཏེ་ད་རྒྱལ་ཁབ་ཀྱི་ས་མཚམས་བདག་འཛིན་འབད་དེ་གི་སྦེ་ཏེ་ད་ལྟོ་ཚུན་ཚོད་བར་ན་ཡང་ཏེ་ང་བཅས་ལཱ་གོང་གསུམ་ལུ་ཞུགས་མི་གི་ཕམ་འདི་ཚུ་གི་དོན་ལས་ཏེ་ང་ར་གི་ཁ་ཐུག་ལས་ཏེ་ད་ང་བཅས་ཀྱི་ད་བརྒྱུད་ལམ་གྱི་ཏེ་ཡོངས་འབྲེལ་གྱི་ཞབས་ཏོག་ཅིག་ཏེ་ང་བཅས་ཁ་ཐུག་ལས་ཁས་བླངས་སྦེ་ཕུལ་དོ་ཟེར་ཞུ་ནི་ལགས། དེ་ཡང་ན་ཧིང་ཞུ་ཡི་ང་ར་ས་གནས་གཞུང་ནང་ལུ་གོ་སྐབས་ཐོབ་ད་ལུ་དེ་ནང་ལུ་ཏེ་ང་བཅས་ཀྱིས་ཞིབ་འཚོལ་འབད་ནི་གི་གོ་སྐབས་མ་ཐོབ་ཞུ་ནི། ཨིན་རུང་ཏེ་ད་རིས་བསོད་ནམས་འདི་གིས་སུ་རུང་ཕུལ་གྱིས་མ་ཚུགས་ཟེར་སླབ་དོ་བཟུམ་སྦེ་ཏེ་ང་རའི་ཁ་ཐུག་ལས་ཏེ་འབྲུག་མཐུན་ཚོགས་པ་ནང་ལུ་བཅའ་མར་གཏོགས་ཏེ་གི་སྦེ་དེ་ཚུ་གི་སྐོར་ལས་ཏེ་ཞིབ་འཚོལ་འབདཝ་ད་ལུ་ལཱ་གོང་གསུམ་ལུ་ཏེ་ཕན་པའི་གི་ཏེ་ད་བརྒྱུད་ལམ་གྱི་ཡོངས་འབྲེལ་ཞབས་ཏོག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ཕུལ་ཚུགས་པའི་གི་ཁས་བླངས་འདི་ཚུ་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་ཏེ་དེ་བཟུམ་སྦེ་ང་བཅས་ར་གི་ཏེ་ད་ཁྲོམ་ནང་ལས་ཕར་མི་ཞིང་ཆུ་དང་འཐུང་ཆུ་འདི་ཚུ་ཡང་ང་བཅས་ཁ་ཐུག་ལས་ལས་རིམ་འདི་ཚུ་ཏེ་ཁས་བླངས་ཀྱི་རིམ་པ་འདི་ཚུ་ཡང་ཏེ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ནཱ་ལས་ཕར་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་མས་ཞུ་ནི། ད་ཅི་བཟུམ་སྦེ་ར་ཏེ་ངོ་ཚབ་ཚུ་ལུ་སྐར་མ་6གི་གོ་སྐབས་ཨིན་ལགས། ག་གིས་དྲི་བ་ཞུ་རུང་ཕྱག་ཡར་སེང་སྐར་ཆ་གནང་ཟེར་ཞུ་ནི་ལགས། ལགས། ལགས། རྟེན་འབྲེལ་ཁ་ཐུག་ལས་མས། ད་ངེ་གི་དྲི་བ་འདི་མ་པ་ང་བཅས་ཀྱི་འབྲུག་མཐུན་སྒྲིལ་གྱི་ཏེ་མ་བཏུབ་སྦེ་གསུངས་ཏེ་ལགས། ཁས་བླངས་འདི་ཚུ་ཏེ་ངེ་རང་ཨིན་ཞུ་ནི་ལགས། ད་གཅིག་འདི་ང་བཅས་དཔལ་འབྱོར་ང་བཅས་རྟེན་འབྲེལ་གྱི་འབད་རུང་ར་ཏེ་དཔལ་འབྱོར་ང་བཅས་དཔལ་འབྱོར་དང་ལྡན་པའི་རྒྱལ་ཁབ་བཟོ་དགོ་པ་གཅིག་འདི་ལྟ་བཤལ་ར་ཨིན་ལགས། རྒྱུ་ནོར་ལྔ་གི་གྲས་ཁར་གཅིག་ལྟ་བཤལ་བརྩིཝ་ཨིན་ལགས། ཏེ་ནཱ་གི་ལྟ་བཤལ་གྱི་ལས་རིམ་གཙོ་བོ་བཟུམ་ཨིན་པས། དེ་འབདཝ་ད་ནང་འཁོད་ཀྱི་ལྟ་བཤལ་གྱི་ལས་རིམ་ཚུ་ག་དེ་སྦེ་བཟོ་སྟེ་ཡོད་ག་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཐད་ཀར་དུ་ཏེ་ད་ང་ར་གི་སློབ་དཔོན་ཨིན་ཟེར་ཞུ་ནི་ལགས། ཏེ་ད་དྲི་བ་བཀོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ད་ལྟོ་ཏེ་ད་ལྟ་བཤལ་གྱི་སྐོར་ལས་ཏེ་ད་ཅི་གོང་དུ་ཞུ་དོ་བཟུམ་སྦེ་ད་ལྟོ་ང་བཅས་ར་གི་ལྟ་བཤལ་ཉུང་སུ་དང་ཁེ་ཕན་མང་སུ་གི་སྲིད་བྱུས་འདི་ཚུ་ཏེ་ཧེ་མ་ར་ཏེ་འདི་ར་བསྒྱུར་བཅོས་འབད་དགོ་ཞུ་ནི། དེ་དང་འདྲཝ་སྦེ་ང་བཅས་ཀྱི་སྲིད་བྱུས་དང་སྒྲིག་གཞི་གི་འགན་ཁུར་དང་དེ་ལས་ཚོང་ལམ་དང་ལྟ་བཤལ་གྱི་ལག་ལེན་གཉིས་འདི་ཡང་ཏེ་ང་བཅས་ཀྱིས་སོ་སོ་སྦེ་ཏེ་བཟོ་ཞིན་ན་ཏེ་ད་ལྟོ་ང་བཅས་ཁ་ཐུག་ལས་ཏེ་གཙོ་བོ་ར་ཏེ་ད་ང་བཅས་རའི་ནང་འཁོད་ཀྱི་ལྟ་བཤལ་འདི་ངོ་མ་ལྟ་བཤལ་འདི་འོང་ནི་གི་ང་བཅས་རྒྱལ་ཁབ་ནང་ལུ་ལྟ་བཤལ་འོང་ནི་འདི་ག་ནི་བ་གལ་ཆེ་ཞུ་ནི། དེ་གི་དོན་ལས་ཏེ་ང་བཅས་ཁ་ཐུག་ལས་ཏེ་ད་ཡུན་བརྟན་གྱི་གོང་འཕེལ་གྱི་ཁྲལ་འདི་ཨིན་པས་ལགས། ཨེསི་ཊི་ཨེཕ་འདི་ཨིན་པས། དེ་ནང་ལུ་ཏེ་ང་བཅས་ཁ་ཐུག་ལས་ཉིནམ་5གི་རིང་ལུ་ཏེ་ང་བཅས་ཀྱིས་ཌོ་ལར་500བཟོ་ཞིན་ན་ཏེ་ཉིནམ་10སྦེ་དེ་འགྱོ་ཅི་འབད་བ་ཅིན་ང་བཅས་ཁ་ལས་750སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཅིག་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ཏེ་ནཱ་ཉིནམ་10ལས་ཏེ་ཟླཝ་1གི་དེ་ལུ་དེ་འགྱོ་ཅི་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཌོ་ལར་1000ལས་བརྒལ་སྤྲོད་མི་དགོ་ཟེར་ཞུ་ནི་ལགས། ཏེ་དེ་ཚུ་ང་བཅས་གཙོ་བོ་ར་ཁེ་ཕན་འདི་ལྟ་བཤལ་ལུ་ཏེ་ད་ གཙོ་རིམ་བཟུམ་འདི་ང་བཅས་ཀྱིས་བརྟག་དཔྱད་གོང་འཕེལ་བཏངམ་འདྲཝ་ཅིག་འབད་བ་ཅིན་དེ་ལུ་ཁེ་ཕན་ལེ་ཤ་ཡོད་ཟེར་ཞུ་ནི་ལགས། ཐད་ཀར་དུ་ང་བཅས་ར་གི་ནཱ་བུམ་ཐང་བཟུམ་ཅིག་འབད་རུང་ག་ར་ཏེ་ད་ང་ར་གིས་ཏེ་དེ་ནང་ལུ་ཟ་ཁང་གི་སྦྱིན་བདག་འདི་ཚུ་གཅིག་ཁར་འབྲེལ་བ་འཐབ་ད་ལུ་བརྟག་དཔྱད་ལས་བརྟེན་ཏེ་གིས་སྦེ་སྟབས་མ་བདེཝ་དཀའ་ངལ་ལེ་ཤ་བྱུང་ས་མཇལ་ཡི་ལགས། དེ་ཚུ་ང་རའི་ཁ་ཐུག་ལས་ཅིག་ང་བཅས་ར་གི་ཏེ་ཟ་ཁང་འདི་ཚུ་ནང་ལུ་ཡང་ཏེ་བརྟག་དཔྱད་ཡར་དྲག་གཏང་དགོ་པ་ཅིན་ཟ་ཁང་ལུ་ཕན་པ་སྦོམ་སྦེ་འདུག། དེ་བཟུམ་སྦེ་ང་བཅས་བརྟག་དཔྱད་ཀྱི་ཏེ་ད་ལཱ་འབད་མི་མས་ལགས། ཊུར་ཨོ་པ་རེ་ཊར་འདི་ཚུ་ལུ་ཡང་ཏེ་དེ་དང་བསྟུན་ཏེ་སྦེ་ཁེ་ཕན་ལེ་ཤ་འདུག་ཟེར་ཞུ་ནི་ལགས། ཏེ་ད་བརྟག་དཔྱད་ཅིག་ལམ་སྟོན་པ་ཨིན་པས། འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལམ་སྟོན་པ་ཡོངས་བསྡོམས་ཏེ་ད་3400 ལྷགཔ་ཅིག་འདུག་ལགས། དེ་ནང་ལུ་ཏེ་ད་1750 དེ་ཅིག་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་ཡང་དེ་སྦེ་གོ་ཡི། ད་ཨ་ནི་འབདཝ་ད་ལུ་གཙོ་བོ་ར་ཏེ་ང་བཅས་ཁ་ཐུག་ལས་ཏེ་ང་བཅས་ར་གི་བརྟག་དཔྱད་འདི་ཏེ་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་གིས་སྦེ་ང་བཅས་ཀྱི་འོང་འབབ་བཟོ་ནི་གི་དམིགས་གཏད་བསྐྱེད་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་སྔོན་བྱོན་རྒྱལ་བ་དང་རྒྱལ་བ་གོངམ་དང་ཕམ་བཟུམ་ཚུ་གིས་བརྩམས་བཞག་པའི་གི་ཏེ་ང་བཅས་ར་གི་ཧེ་མ་རང་བཞིན་ཡོད་པའི་གི་ལག་བཟོ་དང་འཐག་བཟོ་གི་ཏེ་རིམ་པ་འདི་ཚུ་ཡང་ཏེ་ང་བཅས་ཀྱིས་ཡར་རྒྱས་ཏེ་གོང་འཕེལ་འགྱོ་ནི་གི་ཏེ་ལས་རིམ་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ལགས་ལགས། མཉམ་རུབ་ཀྱི་ཁ་ཐུག་ལས། ལགས། ད་ནུ་གཅུང་ཉི་མ་ལུ་དང་པ་ར་ནི་མོ་བཱའིལ་ཊ་ཝར་ལ་གོང་གསུམ་གྱི་མི་སེར་འདི་ཚུ་གི་དོན་ལུ་མོ་བཱའིལ་ཊ་ཝར་མཐུན་རྐྱེན་འདི་རྒྱུན་ལམ་འདི་མས་ལགས། མོ་བཱའིལ་གྱི་རྒྱུན་ལམ་འདི། འདི་ང་ར་གི་ཁ་ཐུག་ལས་དུས་མིན་བཙག་འཐུ་ནང་ལུ་ཁས་བླངས་ཡང་ཕུལ་ཡི་ཟེར་ཞུ་ནི་ལགས། ཁས་བླངས་ཕུལ་བཞིན་དུ་ཏེ་འདི་གི་འཆར་གཞི་འདི་ཚུ་ཡང་ལེགས་ཤོམ་སྦེ་ར་བརྩམས། མ་བཏུབ་བཏུབ་སྦེ་བརྩམས་ཏེ་གིས་སྦེ་ད་རེས་ཕར་བིག་མ་དང་གཅིག་ཁར་ཁ་སླབ་སྟེ་གིས་སྦེ་དང་ཞག་ནཱ་ལྟ་སྐོར་མ་འོང་པའི་ཧེ་མ་བིག་མ་དང་ཁ་སླབ་སྦེ་ཡར་ཐེར་པུ་རི་ནང་ཚུད་ཚུགས་པའི་གི་ཅིག་དང་མ་ཚུད་མ་ཚུགས་པའི་གི་ཅིག་ག་ཅི་སྨོ་ཟེར་བ་ཅིན་ང་ཁས་བླངས་འབད་དེ་མི་སེར་ལུ་ཤོབ་རྩ་དང་པོ་ལས་ར་མི་ཞུ། ཕྲང་སྟེ་ར་མ་ཚུད་མི་ཚུགས་པས་ཟེར་མི་དེ་ར་ཞུ་ནི་ཟེརཝ་ད་ཐེར་པུ་རི་འཆར་གཞི་ནང་ཚུད་ཚར་ཡི། མ་རང་གི་གོ་རིམ་འདི་ཚུ་ཡང་ད་ག་ར་བརྩམས་ཏེ་གིས་ཡོད་ཟེར་དེ་སྦེ་གསུངས་དེས་ལགས། ད་ཨ་ནི་འབདཝ་ད་ལུ་གལ་སྲིད་ད་ནཱ་འབྲུག་མཐུན་གྲོགས་ཚོགས་པ་གི་ཁ་ཐུག་ལས་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་ཕར་གངས་ལྗོངས་བུ་ཡི་ལམ་ཟེར་ལམ་འདི་ང་ལེགས་ཤོམ་སྦེ་གསལ་བཞག་ཡི། ད་ཨ་ནི་འབདཝ་ད་ནཱ་གིས་མཚན་སྟོན་ག་དེ་སྦེ་མཛད་ཚུགས་ག་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དྲག་ཤོས་ཀྱིས་ཏེ་ཐད་ཀར་དུ་དྲི་བ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་དོ་ལགས། ཏེ་མ་གཞི་ང་རའི་ཁ་ཐུག་ལས་ཏེ་ད་བཀའ་དྲིན་དགའ་ཚོར་ཅིག་ཆུང་ཀུ་ཅིག་ཕུལ་དགོ་པས་ལགས། ད་ང་བཅས་དུས་ཡུན་ཏེ་ད་ཐུང་ཀུ་ཅིག་གི་ཏེ་རིང་ལུ་ཏེ་དྲག་ཤོས་ཀྱིས་ང་བཅས་ནཱ་བུམ་ཐང་བདེ་ཆེན་ནང་བཟུམ་ཅིག་འབད་བ་ཅིན་ཐད་ཀར་དུ་ང་བཅས་ཆོས་འཁོར་ཏང་གི་ཏེ་ད་ཟུར་ལམ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཟོ་གནང་མི་འདི་ལུ་ང་བཅས་མི་སེར་ཡོངས་ཀྱི་ཁ་ཐུག་ལས་ད་རེས་ཏེ་ང་རའི་ཁ་ཐུག་ལས་ཏེ་བཀའ་དྲིན་ཆེ་ཞུ་ནི་ལགས། ད་ཐད་ཀར་དུ་ད་ང་བཅས་ཀྱི་ལ་གོང་གསུམ་གྱི་བརྒྱུད་ལམ་གྱི་སྐོར་ལས་ཏེ་ད་ཅི་ང་ར་གི་ཁས་བླངས་ནང་འདི་ཚུད་དེ་ཡོད་ཞུ་ནི་ལགས། ཏེ་ང་ཐད་ཀར་དུ་ཏེ་མ་གཞི་ཏེ་ད་ཧེ་མ་ང་ར་ས་གནས་གཞུང་ནང་བཅའ་མར་གཏོགས་པའི་ནམ་དུས་འདི་ནང་ལུ་འདི་གི་སྐོར་ལས་ཞིབ་དཔྱད་འབད་ནི་གི་གོ་སྐབས་ཅིག་མ་ཐོབ་ལགས། ད་རེས་ད་གོང་དུ་ཞུ་དོ་བཟུམ་སྦེ་བསོད་ནམས་འབྲས་ཀྱི་ཟོ་རུ་ཕུལ་གྱིས་མ་ཚོར་ཟེར་སླབ་དོ་བཟུམ་སྦེ་ད་རེས་འབྲུག་མཐུན་སྒྲིལ་ཚོགས་པ་ནང་ལུ་བཅའ་མར་གཏོགས་པའི་གི་ནམ་དུས་འདི་ནང་ལུ་ཏེ་ང་བཅས་ལ་གོང་གསུམ་གྱི་ཡོངས་འབྲེལ་གྱི་བརྒྱུད་ལམ་གྱི་ཐད་ཁར་ལུ་ཏེ་ང་ར་གི་ཏེ་ད་ང་བཅས་ཀྱི་འདེམས་ངོ་མཉམ་རོགས་ལེ་ཤ་ཅིག་ར་ཡོད་ཞུ་ནི། ཏེ་ད་ཅི་ཁར་གསུང་གྲོས་གནང་བའི་གི་ནམ་དུས་འདི་ནང་ལུ་ཏེ་ད་ང་བཅས་ཀྱི་ད་ཐད་ཀར་དུ་མགར་ས་རྫོང་ཁག་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་དྲག་ཤོས་འདི་རྡོ་རྗེ་མཁའ་འགྲོ་ཞུ་སྟེ་གི་ཡོད་ཞུ་ནི། ཁོ་དང་གཅིག་ཁར་ལུ་ཏེ་ང་ར་གི་ད་རིག་པ་དང་བསམ་འཆར་འདི་ཚུ་བརྗེ་སོར་འབད་བའི་ནམ་དུས་འདི་ནང་ལུ་ཐད་ཀར་དུ་ཏེ་སྒྲུབ་ཚུགས་པའི་གི་ཏེ་ཁས་བླངས་ཅིག་ཨིན་པས་ཟེར། ད་ཨ་ནི་འབད་ནི་ང་ར་གིས་འདི་ནང་ལུ་ཏེ་ད་སྤྲོ་བ་དང་དང་འདོད་བསྐྱེད་དེ་གི་སྦེ་ང་བཅས་ཀྱི་ལ་གོང་གསུམ་ཞུ་མི་གི་ཕམ་འདི་ཚུ་ལུ་མོ་བཱའིལ་ང་བཅས་ར་གི་ཡོངས་འབྲེལ་གྱི་བརྒྱུད་ལམ་ལས་བརྟེན་ཏེ་གི་དཀའ་ངལ་སྟབས་མ་བདེཝ་ན་ན་ཚ་ཚ་འབད་ས་ཅིག་རུང་ད་མི་གཅིག་གཅིག་བར་ན་ལུ་འབྲེལ་བ་འཐབ་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད་ཞུ་ནི། དེ་ལུ་ཏེ་ད་དྲག་ཤོས་ཁ་ཐུག་ལས་ཏེ་ད་མདུན་ལམ་ལེགས་ཤོམ་སྦེ་ར་ཏེ་ད་གཟིགས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཞུ་ནི་ལགས། ཐད་ཀར་དུ་འབྲུག་མི་ཡོངས་དང་བུམ་ཐང་བདེ་ཆེན་གྱི་མི་སེར་ཡོངས་ཀྱི་ཁ་ཐུག་ལས་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་གནང་འདྲཝ་ཅིག་འབད་བ་ཅིན་དྲག་ཤོས་ཀྱིས་གསུང་མི་གི་ལན་གྱི་ཐད་ཁར་ལུ་ང་རའི་ཁ་ཐུག་ལས་ཏེ་ད་ཁས་བླངས་དམ་བཅའ་སེམས་ཀྱི་གཏིང་ལས་ར་ལྷག་བསམ་རྣམ་དག་གི་ཐོག་ལས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཁ་ཐུག་ལས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་ཏེ་ནུ་གཅུང་ཉི་མ་གིས་ཏེ་ད་ཁས་བླངས་གསལ་བསྒྲགས་ཀྱི་རིམ་པ་འདི་ཚུ་མ་བཏུབ་བཏུབ་སྦེ་གསུངས་གནང་སྟེ། ཏེ་ཨིན་དེ་འབད་རུང་ཏེ་ད་ང་བཅས་ར་གི་བསྐུལ་བསྒྲགས་ཀྱི་ནམ་འདི་ནང་ལུ་ཏེ་ད་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ཅིག་ཏེ་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཕྱི་རྒྱལ་ཁབ་ལས་ཕར་ཏེ་སྨན་ཁང་ཅིག་བཙུགས་ནི་གི་ཏེ་ཁས་བླངས་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་ར་གི་སེམས་ཀྱི་དོགས་པ་དང་ང་ར་གི་བསམ་འཆར་ཨིན་ལགས། ད་ཨ་ནི་སྨན་ཁང་འདི་ས་གོ་ཨོསི་ཊེ་ལི་ཡ་ལུ་ཏེ་ད་མར་བཙུགས་ཞིནམ་ལས་མར་གྱི་ཏེ་ད་ང་བཅས་ར་གི་ནཱ་ཞིནམ་སྨན་ཁང་ནང་ལུ་ཕྱག་ལཱ་གནང་མི་ཏེ་འདི་ཚུ་ལུ་གོ་སྐབས་ཨིན་ཟེར་བའི་གི་ལོ་རྒྱུས་ཨིན་པས། ཏེ་ད་སྨན་ཁང་འདི་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་སྟབས་མ་བདེ་བའི་གི་ད་ཏེ་ཌོག་ཊར་ཚུ་མ་ལང་པའི་གི་དཀའ་ངལ་ལེ་ཤ་ཅིག་ར་བྱུངམ་མས། ཏེ་ད་ག་ཅི་སྦེ་ར་ཏེ་ད་ཕྱི་རྒྱལ་ཁབ་ལུ་ཤུགས་བཏོན་དགོཔ་ད་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕེ་སི་ལི་ཊིས་དང་སར་བིསི་ཚུ་ནཱ་མེན་པར་ཕྱི་ཁར་ག་ཅི་སྦེ་བཙུགས་ནི་སྨོ་ཟེར་བའི་གི་ང་ར་གི་དྲི་བ་ཨིན་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ད་ཐད་ཀར་དུ་ད་དྲི་བ་འདི་གི་ལན་དང་ཏེ་ད་དོན་ཚན་ད་ཅོག་ར་འཐདཔ་སྦེ་ང་རའི་ཁ་ཐུག་ལས་ཏེ་ཉམས་མྱོང་ཅིག་ཞུ་འདྲཝ་ཅིག་འབད་བ་ཅིན་ཧེ་མ་ཏེ་ད་མི་ཌལ་ཨིསཊ་ནང་ལུ་ལོ་ངོ་གསུམ་དེ་ཅིག་ལཱ་འབད་དེ་ཡོད་ལགས། དེ་ནང་ལུ་ང་བཅས་ཏེ་ལཱ་འབད་སའི་གི་ས་གོ་ནང་ལུ་རྒྱལ་ཁབ་12་དེ་ཅིག་གི་མི་ངོམ་ཡོད་ཞུ་ནི་ལགས། དེ་ནང་ལུ་ལཱ་འབད་མི་འདི་ང་བཅས་འབྲུག་པའི་གི་ང་བཅས་ཀྱི་ན་གཞོན་ལེ་ཤ་ར་ཡོད། ང་བཅས་ཀྱིས་ལཱ་འབདཝ་ད་ལུ་དེ་ནང་ལུ་ཕྱི་རུ་ནུབ་ཅིག་ནང་ལུ་ང་བཅས་ལཱ་འབད་བའི་གི་ཏེ་མ་དངུལ་རྩིས་ཕབ་ད་ལུ་ང་བཅས་ཀྱིས་ཏི་རུ་འབད་བ་ཅིན། ལགས་ལགས་བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ད་ད་མ་གོ་སྐབས་ཐོབ་པ་ཅིག་ཕུལ་གེ་ལགས། ད་དྲི་བ་ཞུ་ནི་གོ་སྐབས་འདི་ང་ར་ལུ་མེན་སྐར་མ་2་ཀྱི་གོ་སྐབས་ཡོད་པས་ལགས། ལགས། ད་ཨ་ནི་ཅིག་ད་ད་ཅི་ནཱ་གི་ལ་གོང་གསུམ་གྱི་ཏེ་ང་བཅས་ར་མི་སེར་ཚུ་གི་དོན་ལུ་ བརྒྱུད་འཕྲིན་གྱི་བརྒྱུད་ལམ་འདི་ཚུ་ཕུལ་ནི་གི། ད་ཨ་ནི་འབདཝ་ད་འདི་བརྒྱུད་འཕྲིན་གྱི་བརྒྱུད་ལམ་འདི་ང་བཅས་ར་ཚོགས་པ་གི་ཏེ་ཁས་བླངས་ནང་ལུ་ཚུད་དེ་ཡོདཔ་ཨིན་ན་ཡང་ཅིན་ཁྱོད་ར་དམིགས་བསལ་གྱི་ཁྱོད་རའི་ཁ་ཐུག་ལས་ཀྱི་ཁས་བླངས་ཨིན་ན་ཨ་ནི་ཅིག་ཏེ་ང་བཅས་མི་སེར་གྱིས་ཧིང་སངས་ས་སྦེ་མཁྱེན་དགོཔ་ཁག་ཆེ་བས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རིས་ང་བཅས་བུམ་ཐང་སྡེ་བཞི་གི་ནང་ལས་ཐད་ཀར་དུ་ང་བཅས་ར་ཆོས་འཁོར་སྟོད་ཀྱི་ཏེ་ད་ལ་གོང་གསུམ་ནང་བཞུགས་མི་གི་ཕམ་འདི་ཚུ་གི་དོན་ལས་ཁས་བླངས་འདི་ང་ར་གིས་ཧེ་མ་ལས་ར་འདི་ནང་ལུ་སྤྲོ་བ་ཡོད། ཡོད་པའི་གི་ནང་ལས་ད་རིས་ཐད་ཀར་དུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་ནང་ལུ་ཏེ་ཚུད་དེ་ཡོད་ཟེར་ཞུ་ནི་ལགས། ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་མ་གཞི་ང་ར་གི་ཏེ་ད་རེ་བ་རེ་ཞིག་འབད་རུང་ང་བཅས་མི་མང་གི་སྐུ་མདུན་ལུ་བཅར་ཞིནམ་ལས་ཏེ་མི་སེར་གྱི་མཐའ་དོན་ལུ་ཏེ་ང་བཅས་ཀྱིས་ཕྱག་ཞུ་ནི་གི་ཅིག་ང་བཅས་ལ་གོང་གསུམ་ལུ་ཡོངས་འབྲེལ་གྱི་ཞབས་ཏོག་འདི་དུས་ད་རིས་ནངས་པ་གི་མེན། ཧེ་མ་ལས་ར་ཏེ་དེ་སྦེ་ཡོད། ད་རིས་ཏེ་ད་ཐད་ཀར་དུ་དྲི་བ་བཀོད་གནང་མི་འདི་ལུ་ཏེ་འདི་ང་བཅས་ཁས་བླངས་ནང་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། དེ་དང་གཅིག་ཁར་ད་རུང་ཅིག་ལྟ་བཤལ་གྱི་ཅིག་ད་ཅི་ནཱ་གིས་གསུངས་གནང་སྟེ་ཨ་ནི་འབདཝ་ད་ལུ་ད་ང་བཅས་ར་ལྟ་བཤལ་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་འདི་ཏེ་ང་བཅས་ར་འོང་ནི་གི་མི་འོང་ནི་ཉུང་སུ་ཅིག་དང་དེ་ལས་དེ་གི་འབབ་ཁུངས་ཆེ་ཏོག་ཏོ་ཟེར་བའི་གི་ང་བཅས་ཧེ་མ་ལས་ཀྱི་ང་བཅས་ར་གི་ལྟ་བ་དང་དེ་ཚུ་ཡོད་པས། ད་འདི་ཨ་ཙི་ཅིག་ཧྲམ་བཏང་ནི་མེན་ན་ཟེར་བའི་གི་འབྲུག་མཐུན་སྒྲིལ་ཚོགས་པ་འོངམ་འདྲཝ་ཅིག་འབད་འདི་ལྟ་བཤལ་འདི་བསྒྱུར་བཅོས་གནང་ནི་ཟེརཝ་ད་བསྒྱུར་བཅོས་ག་བཟུམ་ཅིག་གནང་ནི་ཨིན་ན། ད་ཧེ་མ་གི་ང་བཅས་ར་གི་ད་ཁྲིམས་ལུགས་འདི་ཚུ་མེདཔ་བཟོ་ནི་གི་འཆར་གཞི་ཅིག་འདི་དེ་སྦེ་ཨིན་ན་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟ་བཤལ་འདི་ཏེ་ད་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་བཟོ་སའི་གི་ས་གོ་ཅིག་ཏེ་ལྟ་བཤལ་འདི་ཨིན་ཟེར། ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་ལྟོ་ཏེ་དཔལ་འབྱོར་གྱི་གནས་ཚད་འདི་ཏེ་མར་ཕབ་འགྱོ་མི་འདི་ར་ཅིག་ང་བཅས་ལྟ་བཤལ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་མ་གཞི་ད་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་མཇལ་ལྟཝ་ད་ལུ་ད་ལྟོ་ཡོད་པའི་གི་འདི་ཏེ་ང་བཅས་ལྟ་བཤལ་ཉུང་སུ་དང་ཏེ་ཁེ་ཕན་མངམ་གྱི་སྲིད་བྱུས་དེ་སྦེ་བརྩམས་ཏེ་འདུག་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འདི་ཚུ་ཏེ་ད་བསྒྱུར་བཅོས་འབད་ཞིནམ་ལས་ཏེ་ད་རྒྱལ་ཁབ་ནང་ལུ་ལྟ་བཤལ་འདི་མངམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་བདག་གཞན་གཉིས་ཕན་ལུ་ཏེ་ཕན་པའི་གི་ཏེ་ད་འདི་ཚུ་ལེ་ཤ་འདུག། ཨ་ནི་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་ཏེ་ལྟ་བཤལ་འདི་ཏེ་ག་དེ་དྲག་དྲག་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ད་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ང་བཅས་རྒྱལ་ཁབ་ནང་ལུ་མ་འོངས་པའི་གི་རྒྱུ་ནོར་ཅིག་དེ་གིས་གྲུབ་ཚུགས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཐད་ཀར་དུ་ལྟ་བཤལ་འདི་གི་ཐད་ཁར་ལྷོདཔ་ད་ང་བཅས་འབྲུག་མཐུན་ཚོགས་པ་གི་ཁ་ཐུག་ལས་ཁྲིམས་བསྒྱུར་བཅོས་ག་ཅི་འབད་ནི་ཡོད་རུང་ཏེ་འདི་ཚུ་ང་བཅས་ཐད་ཀར་དུ་འབད་དེ་གིས་སྦེ་ང་བཅས་ཁ་ཐུག་ལས་ཏེ་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འབྲུག་མཐུན་སྒྲིལ་ཁ་ཐུག་ལས་དུས་ཚོད་ཁར་ལུ་ག་ར་ཏེ་དྲི་བ་དྲིས་ལན་འདི་ཚུ་ཕུལ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་གོ་སྐབས་གསུམ་པ་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཨིན་པས་ཞུ་ནི། ད་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་སྐར་མ་ 4 གི་ཏེ་ཚོགས་པའི་ལྟ་བ་དང་གཞི་རྩ་གུ་ལུ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་དཔྱེ་གཏམ་ལས་ཡང་མོ་བཏབ་རྩིས་བཏབ་འབད་རུང་མོ་ཁ་རྟེན་འབྲེལ་བཟང་མས། སྐོར་རྐྱབ་སྐོར་གྱིས་འབད་རུང་སྐོར་རྐྱབ་རྟེན་འབྲེལ་ཕོག་མས་ཟེར་བའི་གི་རྟེན་འབྲེལ་གྱི་ཚིག་མཚམས་སྦྱར་དང་བསྟུན་ཏེ་གིས་སྦེ་ད་ད་རེས་བྷུ་ཊཱན་རྟེན་འབྲེལ་ཚོགས་པའི་བུམ་ཐང་ཆོས་འཁོར་ཏང་གི་ཏེ་ངོ་ཚབ་རང་གི་ཁོངས་ལས་ཏེ་ཞལ་འཛོམས་ཁང་འདི་ནང་འཛོམས་མི་གི་ཏེ་སྐུ་མགྲོན་ཚུ་དང་འབྲུག་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ལས་རྒྱང་མཐོང་གཟིགས་ཞུ་མི་ག་ར་ལུ་ཏེ་ད་གུས་བཏུད་ཀྱི་ཐོག་ལས་སྐུ་གཟུགས་བཟང་པོ་ཞུ་ནི་ལགས། ད་ང་ར་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་སྲིད་ཚོགས་འདི་ནང་ལུ་ཏེ་བཅའ་མར་གཏོགས་དགོ་པའི་གི་ར་ཁུངས་མདོར་བསྡུས་ཅིག་ཞུ་དགོ་པས་ལགས། དང་པ་རྟེན་འབྲེལ་ཚོགས་པའི་གཙོ་འཛིན་དྲག་ཤོས་པདྨ་ཚེ་དབང་ཁོ་ར་མི་ལོ་ 32 དེ་ཅིག་གི་རིང་ལུ་ཏེ་རྒྱལ་ཁབ་ལུ་ཕྱག་ཞུ་བའི་གི་ཏེ་ཉམས་མྱོང་ཅན་ཅིག་དང་ཏེ་བསམ་པ་སེམས་བསྐྱེད་བཟང་དྲགས་ཡོད་པའི་ཁར་ཏེ་ཡར་གོང་མ་ལུ་གུས་ཞབས་ཏེ་མར་ཉམ་ཆུང་ལུ་བྱམས་སྐྱོང་ཚུ་ག་ཅི་ཏེ་མཁས་པས་ཞུ་ནི་ལགས། དེ་མ་ཚད་ཏེ་ཁོ་དང་གཅིག་ཁར་ལཱ་ག་ཅི་བཟུམ་ཅིག་འབད་དགོ་རུང་ར་སྟབས་བདེ་ཏོག་ཏོ་ཡོད་ཞུ་ནི་ལགས། ཏེ་གཉིས་པ་འདེམས་ངོ་ཚུ་གི་ཐད་ཁར་ལྷོད་དེ་འབད་རུང་ར་ཏེ་ལོ་ཚད་དང་ལྡནམ་ཉམས་མྱོང་དང་ལྕོགས་གྲུབ་ཅན་མཁས་མཆོག་ཚུ་ག་ར་ཚངམ་སྦེ་ཏེ་ཡོད་པའི་མི་ངོམ་ཙང་ཙ་ར་ཡོད་ཞུ་ནི་ལགས། གསུམ་པ་ཚོགས་པའི་ལྟ་བ་གུ་གཞི་བཞག་རུང་ར་ཏེ་ཁྱོད་ཀྱི་བསམ་སྤྱོད་ཁྱོད་རའི་རེ་འདོད་ཟེར་བའི་བརྗོད་དོན་འདི་ཡང་རང་གི་སེམས་ཁར་བབས་ཅི་ཞུ་ནི་ལགས། ཏེ་སེམས་ཁར་བབས་དགོ་པའི་ཁུངས་མི་སེར་རང་རང་སོ་སོའི་རེ་འདོད་སྐྱེ་མི་གི་འགྱུར་བ་ཚུ་སྒྲུབ་ནི་གི་དོན་ལུ་ཁག་ཆེ་བའི་ལག་ཆ་ངོ་མ་ཅིག་ང་བཅས་མི་སེར་གྱི་བསམ་སྤྱོད་འདི་ཨིན་པས་ལགས། དེ་གི་གནས་སྟངས་ལཱ་ཁག་ཚུ་ནང་རེ་བ་སྟོང་ལོག་མེན་པར་བཟོ་ཚུགས་པའི་ཁྱད་པར་ཡོདཔ་ལས་གྲུབ་པའི་དམིགས་ཁུངས་ཅིག་ཨིན་པའི་གཞི་རྟེན་བྱིན་ཚུགས་ལགས། ཨ་ནི་འདི་ཡང་ཉེན་ཁ་ཡོད་མི་ཚུ་དང་རྒྱབ་ཁར་ལུས་ཡོད་མི་མི་སེར་ཚུ་བརྩིས་ཏེ་རང་རྐྱང་གི་བདེ་སྐྱིད་དང་འཚོ་བའི་གནས་སྟངས་ཚུ་ཏེ་ཡར་དྲག་བཟོ་ཚུགས་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཚུ་ཡང་འབད་ཚུགསཔ་རྡོག་རྡོག་རིལ་རི་དུས་ཚོད་དང་བསྟུན་སྤྱིར་བཏང་དཔལ་འབྱོར་གྱི་གོང་འཕེལ་བཏང་ནི་ལུ་ཕན་ཐོགས་གོ་མ་ཁྲེལ། སྤྱིར་བཏང་མི་སེར་དང་གཞུང་ལུ་ཕན་ཐོགས་འབྱུང་ཚུགས་པའི་གི་ཏེ་ཁས་བླངས་ཙང་ཙ་ར་ཡོད་ཞུ་ནི་ལགས། དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་མི་སེར་ཚུ་ལུ་དང་པ་ར་ཏེ་ལཱ་འབད་དགོཔ་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་བས། དེ་ལས་གུ་ཡངས་དྲགས་བཟོ་དགོཔ་འདི་ཁག་ཆེ་བས་ལགས། ད་དེ་འབད་ནི་འདི་གིས་ང་བཅས་ཚོགས་པ་གི་ཁས་བླངས་གསལ་བསྒྲགས་དང་རིགས་བསྒྲེས་ཏེ་ཏེ་རང་གི་འདེམས་ཁོངས་ནང་ལུ་ཕན་པའི་གི་ཏེ་ཁས་བླངས་དག་པ་ཞུ་ནི་ལགས། དང་པ་རྒེད་འོག་ནང་ལུ་མི་མང་ཞབས་ཏོག་སྤྲོད་ནི་གི་དོན་ལུ་སྤྱིར་བཏང་ལུ་སྤྱོད་སྲོལ་ཡོད་པའི་ཞབས་ཏོག་ཚུ་ཕུལ་མི་དམིགས་བསལ་གྱི་འགོ་དཔོན་ཅིག་ཡོད་པའི་མི་མང་ཞབས་ཏོག་ལྟེ་བ་ཟེར་མི་སྡེ་ཚན་ཅིག་གཞི་བཙུགས་འབད་དེ་དེ་གིས་ཐད་ཀར་དུ་གཡུས་སྒོ་མི་སེར་ཚུ་ལུ་ཕན་ཐོགས་ཚུགས་ཟེར་ཞུ་ནི་ལགས། གཉིས་པ་དཔལ་འབྱོར་གོང་འཕེལ་བཏང་ཐབས་ལུ་ཏེ་གཞི་རྟེན་མཁོ་ཆས་འདི་ཡང་མེད་ཐབས་མེདཔ་ཅིག་ཨིན་པས། ཨ་ནི་འབད་ནི་འདི་གིས་ཁྲོམ་ལམ་རྒེད་འོག་ལམ་ཟུར་ལམ་ཚུ་ཡར་དྲག་བཟོ་ནི་འདི་ང་བཅས་ཀྱི་གཙོ་རིམ་ཅིག་ཨིན་ལགས། དེ་འབདཝ་ལས་གཞུང་ལམ་དང་རྒེད་འོག་གི་འཁོར་ལམ་ཚུ་ལེགས་བཅོས་དང་ རྒྱ་སྐྱེད་བཏང་སྟེ་འཁོར་ལམ་ཚུ་ལམ་སེལ་ལས་ཁུངས་ལུ་རྩིས་སྤྲོད་ནི་ལགས། ཆོས་འཁོར་སྟོད་ལུ་རྩི་ནག་མ་ལྷོད་པའི་གི་གཡུས་ཚན་འགྲམ་འཕེལ་ལས་ཟངས་གླིང་ཚུན་ཀླུ་སྦིས་ལམ་པད་ཚལ་གླིང་ཐོག་བྲག་ཨོ་རྒྱན་ཆོས་གླིང་མདའ་ཟུར་ལས་སྣ་རུ་ཚུན་གྱི་ལམ་ཞིང་དང་ཞིང་གི་གཡུས་སྒོའི་ལམ་ཚུ་ཡང་རྩི་ནག་བླུག་ནི་དང་ཟུར་ལམ་ཚུ་ག་ར་བེསི་ཀོསི་བླུགས་ཏེ་ལེགས་བཅོས་འབད་བྱིན་ནི་ལགས། དེ་ལས་དོ་རུང་དགོས་མཁོ་དང་བསྟུན་ཏེ་གིས་འཁོར་ལམ་གསརཔ་བཟོ་སྐྲུན་འབད་ནི། ཁྲོམ་སྡེ་དང་གཡུས་སྒོ་ཚུ་ནང་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་འབད་ནི་ལགས། དཔེར་ན་ལྕམ་མཁར་ཁྲོམ་དང་རྒྱ་ལི་མཁར་ལ་སོགས་པའི་ཆུའི་དཀའ་ངལ་ཡོད་མི་ཚུ་ཏེ་གཡུས་ཚན་ཚུ་གི་དོན་ལུ་དཀའ་ངལ་སེལ་བྱིན་ནི་ལགས། ད་ང་བཅས་ཤེས་རིག་གི་སྐོར་ལས་དུམ་གྲ་ཞུ་བ་ཅིན་ལགས། ཤེས་རིག་ལས་ཁུངས་ཚུ་ཤེས་རིག་གི་ལམ་ལུགས་ཚུ་སྤུས་ཚད་དང་འཇོན་ཐང་ཅན་གྱི་སྒོ་ལས་འཛིན་སྐྱོང་འཐབ་ནིའི་དོན་ལུ་སློབ་གྲྭའི་རང་སྐྱོང་ཨོ་ཊོ་ནོ་མི་སི་ཀུལ་བཟོ་ནི་ལགས། ཁྲོམ་གྱི་སློབ་གྲྭ་ཚུ་ནང་ཉིན་མོའི་བཞེས་སྒོ་བྱིན་ནི་གི་ཕན་ཐབས་འབད་ནི། དཔེར་ན་དབང་འདུས་ཆོས་གླིང་དང་གངས་རི་ཐང་གི་སློབ་གྲྭ་གཉིས་ནང་ཉིན་མོའི་ལྟོ་ཐོབ་པའི་བཟོ་ནི་ལགས། ནང་སྡོད་སློབ་གྲྭ་ཚུ་རྩ་བརྟན་བཟོ་ནི་དང་དགོས་མཁོ་དང་བསྟུན་ཏེ་ནང་སྡོད་སློབ་གྲྭ་གཞི་བཙུགས་འབད་ནི། དཔེར་ན་ཟངས་ཐེར་པའི་སློབ་གྲྭ་འདི་ནང་སྡོད་ཀྱི་སློབ་གྲྭ་སློབ་རིམ་བརྒྱད་པ་ཚུན་ཡར་སེང་འབད་ནི། ཏང་ཁ་རབ་དང་ཏང་སྨད་ཀྱི་སློབ་གྲྭ་གཉིས་སློབ་གྲྭ་ཆུང་ངུ་ལས་ཡར་སེང་འབད་ནི། སློབ་ཕྲུག་ཚུ་ཟས་བཅུད་གང་དྲག་བྱིན་ནི་དང་སློབ་ཕྲུག་ཚུ་གི་ལྟོ་ཕོགས་ཡར་སེང་འབད་ནི། ང་བཅས་རའི་སློབ་དཔོན་ཚུ་མཁས་མཆོག་དང་པ་ད་ES1སླབ་ཨིན་མས། ཚུན་གྱི་གོ་གནས་ཁར་ལྷོད་ནི་གི་དོན་ལུ་དགོས་མཁོ་གི་གནས་ཚད་ཚུ་སྟབས་བདེ་དྲགས་བཟོ་ཐོག་ལས་གཡོག་གི་མདུན་ལམ་ཡར་དྲགས་བཟོ་ནི། ཏེ་ད་རྫོང་ཁག་ཤེས་རིག་འགོ་དཔོན་དང་དབུ་འཛིན་དེ་ལས་སློབ་དཔོན་ཚུ་གིས་ཁོང་རའི་ལཱ་གཡོག་གཙོ་བོའི་གི་ཏེ་ཨ་ནི་སྡེ་ཚན་MOGསླབ་མི་ལགས། ཨ་ནི་འདི་བསྒྱུར་བཅོས་འབད་ཆོགཔ་བཟོ་ནི་ལགས། ལགས་ལགས་བཀའ་དྲིན་ཆེ། ད་དེ་མོ་ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་གསུང་གནང་ལུ་བཀའ་དྲིན་ཆེ་ཞུ་ནི། ད་ལོག་སྟེ་ར་ད་རུང་དྲི་བ་དྲིས་ལན་འདི་གུ་ཨིན་མས་ཟེར་ཞུ་ནི། སྐར་མ་དྲུག་གི་གོ་སྐབས་ཨིན་ལགས། ག་གིས་ར་ཕྱག་ཡར་སེང་གནང་རོགས་ཡ་ལགས། ལགས་འབྲུག་མཐུན་སྒྲིལ་གྱི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ང་བཅས་མི་སེར་གྱི་ཏེ་ཐད་ཀར་དུ་ཏེ་ད་ཞབས་ཏོག་ཐོབ་ཚུགས་པའི་གི་ལམ་ལུགས་དང་སྒྲིག་གཞི་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཏེ་དམིགས་པ་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་རུང་དེ་ར་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་གི་དོན་ལུ་ཕྱི་རྒྱལ་ཁབ་ལས་ཏེ་མ་དངུལ་འདི་ཚུ་ག་དེ་སྦེ་བཟོ་ནི་ཡོདཔ་ཨིན་ན་དེ་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་ནཱ་གི་དྲི་བ་དང་བསྟུན་ཏེ་གིས་སྦེ་ད་དཔལ་འབྱོར་གོང་འཕེལ་བཏང་ནི་གི་ཐབས་ལམ་འདི་ལེ་ཤ་ཡོད་ལགས། ད་དཔལ་འབྱོར་གོང་འཕེལ་བཏང་ནི་ཟེརཝ་ད་ལུ་ཨིན་ཅི་མིན་ཅི་ཏེ་ང་བཅས་ར་གིས་ཕྱི་རྒྱལ་ཁབ་ལུ་རེ་དགོཔ་མེད་ཟེར་ཞུ་ནི་ལགས། ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི་ང་བཅས་ར་གི་ད་སོ་ནམ་གྱི་ང་བཅས་གཡུས་ཁར་འབད་དེ་འབད་རུང་ར་ད་ལྟོ་ཚུན་ཚོད་ག་ར་ཏེ་ང་བཅས་ཀྱིས་ཏེ་ཤུགས་ར་ནང་འདྲེན་གུ་བསྐྱེད་དེ་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ཕྱིར་ཚོང་འདི་ཡང་ང་བཅས་ཀྱིས་ཏེ་ལཱ་འབད་དགོཔ་ཁག་ཆེ་ལགས། ཨ་ནི་འབད་ནི་འདི་གིས་སོ་ནམ་གྱི་ལས་སྣ་སོ་ནམ་གྱི་ཏེ་ང་བཅས་ར་གི་འོང་འབབ་ཡོད་པའི་གི་ཏེ་ལཱ་ལེ་ཤ་འབད་དགོཔ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ང་བཅས་ཀྱི་རྒྱུ་ནོར་ལྔ་གི་གྲས་ལས་སོ་ནམ་འདི་གཅིག་གཙོ་རིམ་སྦེ་བཟུང་མི་ཨ་ནཱ་ལུ་ང་བཅས་ཀྱིས་ལས་སྣ་ཚུ་གོ་རིམ་སྦེ་མ་འདྲཝ་མ་འདྲཝ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་མོ་གཞན་མི་ཁ་ཐུག་ལས་ཡོད་ག་ལགས། ལགས། ལགས་ལགས། ཕོ་རྒནམ་ལུ་དྲི་བ་ཅིག་ད་ནཱ་ཤེས་རིག་ནང་ཕྱག་ལཱ་གནང་གནངམ་འབད་ནི་འདི་གིས་ཤེས་རིག་དང་འབྲེལ་བའི་གི་དྲི་བ་ཅིག་ཞུ་དགོ་ནི་མས་ལགས། ད་ནཱ་གིས་ཨ་ནི་སློབ་གྲྭ་ཆུང་བ་འདི་ཚུ་ཡར་སེང་གནང་ནི་གི་ལེ་ཤ་ཅིག་ར་གསུངས་ཏེ་འབད་ལགས། ད་དཔེར་ན་ཁང་རབ་བཟུམ་ཅིག་འབད་བ་ཅིན་འདི་ཡང་སློབ་རིམ་བརྒྱད་པ་ཚུན་ཚོད་ཡར་སེང་གི་གསུངས་གནང་སྟེ། ད་མ་པ་ཨིན་ནི་འདི་དེ་ཁར་ང་གིས་ཏེ་ཡར་སེང་འབད་ནི་གི་མི་སེར་གྱི་ཞུ་བ་ལོག་ཅི་ལོག་ཅི་ར་ལྷོད་ཅི་ལགས། ལྷོད་དེ་གིས་འབད་ཟེར་ཅི་རུང་ཡང་དེ་ནང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་གཙོ་བོ་ཁག་ཆེ་བ་འདི་ར་སློབ་ཕྲུག་ཨ་ལུ་གི་གྱངས་ཁ་འདི་བལྟ་དགོ་པས་ལགས། སློབ་རིམ་ཡར་སེང་གནངམ་ད་ལུ་སློབ་ཕྲུག་ཨ་ལུ་གི་གྱངས་ཁ་འདི་ཚད་གཞི་དང་ལྡནམ་སྦེ་སློབ་དཔོན་དང་སློབ་ཕྲུག་གི་ཊི་ཅར་སི་ཊུ་ཌེནཊ་རེ་ཤོ་འདི་མེདཔ་འགྱོ་ཅི་འབད་བ་ཅིན་ཤེས་རིག་གི་སྲིད་བྱུས་ཀྱིས་ར་འགྱོ་མི་བཏུབ་པས། ཏེ་ནཱ་ཕོ་རྒནམ་ག་དེ་ཅིག་མཁྱེན་ཟེར་ཞུ་ནི། ཨ་ནི་འབདཝ་ད་ལུ་ད་གལ་སྲིད་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་གི་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཏེ་འདི་ཚུ་སྲིད་བྱུས་ག་ར་བསྒྱུར་བཅོས་འབད་དགོཔ་ད་འདི་ཚུ་ལེ་ཤ་ཅིག་ར་འདུག་ལགས། ཏེ་ལོག་ཅིག་ཁ་ལས་འདི་ཚུ་མཛདཔ་འགྱོ་ཅི་འབད་བ་ཅིན་ཞུ་ཡོདཔ་འདི་ཚུ་གིས་ཐུགས་བཞེད་ག་ཅི་གནང་འོང་ཟེར་བ་ཅིན་སྲིད་ནང་ལས་འོང་མི་གི་མི་ངོམ་ཆ་ཁྱབ་ཀྱིས་དུས་ཤུན་དབང་ཚད་ཅིག་ཐོབ་ཅི་མཐོཝ་བཅག་དམའཝ་བཀྲུམ་སྦེ་ལེ་ཤ་ཅིག་ར་མཛད་ནི་འདུག། ཏེ་འདི་འོས་འབབ་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་གི་འཚེར་སྣང་སྐྱེ་མི་དང་འདི་ཚུ་ཡང་ལེ་ཤ་ཅིག་ར་འདུག། ཏེ་འདི་ཚུ་ག་དེ་སྦེ་ཅིག་མཛད་ཚུགས་ག་ཟེར་ལགས། ད་ལྟོ་ནཱ་ངོ་ཚབ་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱིས་གསུངས་མི་གི་དྲི་བ་འདི་ང་གིས་ལན་ཏེ་ཐད་ཀར་ཞུ་བ་ཅིན་མ་པ་སློབ་རིམ་བརྒྱད་པ་ཚུན་ཚོད་མེན་ལགས། སློབ་རིམ་དྲུག་སློབ་གྲྭ་ཆུང་བ་ཚུ་ཞུ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་ལྟ་རྟོག་གི་ཏེ་འགོ་དཔོན་ཅིག་སྦེ་ང་གིས་ཕར་སློབ་གྲྭ་ནང་ལས་ཕར་ཨ་ནི་སྦེ་ལྟ་སྐོར་ལུ་འགྱོ་འབདཝ་ད་ལུ་ཏེ་ཨ་ལུ་འདི་ཚུ་སློབ་རིམ་བཞི་པ་ལྷོད་པའི་སྒང་ལས་མར་ཊའུན་སློབ་གྲྭ་ནང་མེད་པ་ལགས། ཏེ་ཨ་ནི་སྦེ་ཨ་ལུ་འདི་ཚུ་མར་ཏེ་མར་སྡོད་ས་འདི་ཚུ་མ་ཤོང་། ཏེ་བཞེས་སྒོ་འདི་མ་པ་ལས་དྲོ་པ་ཕྱི་རུ་དུས་ཕོག་གསུམ་འདི་མ་པ་ལས་བྱིན་དགོཔ་ཨིན་མས། ཏེ་ང་བཅས་ཀྱིས་ཡར་གཡུས་ཁ་གི་མི་ཚུ་འབྲེལ་བ་འཐབ་འཐབ་ད་ལུ་ཨ་ལུ་ཡང་རུང་ཡར་གྱི་ལངམ་སྦེ་ར་འདུག་ལགས། ག་ཅི་ཟེར་བ་ཅིན་ད་ཡར་ལྟ་ཁུངས་ཀྱི་སློབ་གྲྭ་འདུག། དེ་ལས་མར་ཁ་རབ་ཀྱི་སློབ་རིམ་གསུམ་པ་ཚུན་ཚོད་འབདཝ་ད་ལུ་སློབ་རིམ་བཞི་པ་ལྔ་པ་འདི་ཨ་ལུ་ལངམ་མེད་པ་ལགས། ཏེ་ཨ་ནི་བཟུམ་སྦེ་ད་རུང་མར་བློ་གསར་ནང་འཛུལ་མི་ཨ་ལུ་10་ལས་ལྷག་ཏོ་འདུག་ར་འདུག་ལགས། ཏེ་ཨ་ནི་འབད་ནི་འདི་གིས་འོས་འབབ་འདུག་ཞུ་ནི་ལགས། ཏེ་ཨ་ནི་བཟུམ་སྦེ་མར་ ང་བཅས་ཀྱི་ཏང་སྨད་ཀྱི་སློབ་གྲྭ་ཡང་ཏེ་རོགས་མར་སློབ་གྲྭ་གཉིས་འབདཝ་ད་ལུ་ཏེ་སློབ་རིམ་བཞི་པ་ལུ་ཡང་ཏང་སློབ་གྲྭ་ནང་འགྱོ་དགོཔ་མས། ཏེ་ཨ་ནི་འབདཝ་ད་ལུ་ཏང་སློབ་གྲྭ་ནང་འགྱོ་བའི་སྒང་ལས་ཕམ་འདི་ཚུ་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཕམ་འདི་ཚུ་ལཱ་ཁག་སྦེ་ཡར་སློབ་གྲྭ་ནང་སོང་སོང་ཏེ་ཧབ་ཏ་བདུན་ཕྲག་རེ་རེ་ཤ་ར་ཡར་འགྱོ་གོ་ལ་ཚུ་འཁྱུ་འཁྱུ་བྱིན་དགོ་པས། ཏེ་ཨ་ནི་ཚུ་གནམ་མེད་ས་མེད་དཀའ་ངལ་སྦོམ་མས་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་ཁྱོད་རའི་བསམ་འཆར་ཁྱོད་རའི་རེ་འདོད་ཟེར་མི་ང་བཅས་ལྟ་བ་ཨིན་ལགས། ཏེ་ཨ་ནི་ང་བཅས་ཕམ་འདི་ཚུ་གིས་གཡུས་ཁ་གི་མི་འདི་ཚུ་གིས་ཏེ་ང་བཅས་ལུ་འདི་བཟུམ་གྱི་བསམ་འཆར་བཀོད་འབད་ཞིནམ་ལས་ཏེ་ང་བཅས་ཀྱིས་ལྟ་སྟེ་འབདཝ་ད་ལུ་ཏེ་འདི་འོས་འབབ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་འོས་འབབ་ཡོད་མི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། ལགས། མི་སེར་དམངས་གཙོའི་ཚོགས་པའི་གི། ལགས་སོ་ལགས། ད་ཕོ་རྒནམ་ལུ་ང་ར་གིས་ཡང་ཏེ་ད་དྲི་བ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ད་གནང་སྦྱིན་གྱི་མ་དངུལ་གྱི་ལོ་རྒྱུས་ཅིག་སླབ་ས་གོ་ཡི་ཟེར་ཞུ་ནི་ཨིན་ལགས། ད་ཁོང་གིས་གནང་སྦྱིན་གྱི་མ་དངུལ་ལྷན་ཐབས་ཀྱི་ཏེ་ད་མ་དངུལ་འདི་ཏེ་ཐེར་འབུམ་50་དེ་ཅིག་ཏེ་འབག་སྦེ་བྱིན་ནི་གི་ལོ་རྒྱུས་ཅིག་འདུག། ཏེ་ད་འདི་གི་འགྲེལ་བཤད་ཚུ་ཉན་སྦེ་བལྟཝ་ད་ལུ་ཏེ་ད་སོ་ནམ་ཞིང་ལམ་ལོ་སློབ་གྲྭ་སྨན་ཁང་ཨ་ནི་ཚུ་ག་ར་ཏེ་འདི་ནང་ཚུད་པའི་གི་ལོ་རྒྱུས་ཅིག་སྦེ་འདི་ག་དེ་སྦེ་ཨིན་ན་ཏེ་ད་ཁ་གསལ་ཅིག་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་གནང་སྦྱིན་འདི་ང་བཅས་ཀྱིས་ཐེར་འབུམ་50་སྦེ་ཏེ་དམིགས་གཏད་ནང་བསྐྱེད་བཞག་སྟེ་ཡོད་ལགས། ཏེ་ཨ་ནི་འབདཝ་ད་ཨིན་ཅི་མིན་ཅི་ད་ལྟོ་ང་བཅས་ཀྱིས་རྡོག་རྡོག་རེ་རེ་སྦེ་ཏེ་ཐེར་འབུམ་50་འདི་ད་ལྟོ་ཡོད་ག་ཟེར་བ་ཅིན་འདི་ད་ལྟོ་ང་བཅས་ཀྱིས་ད་ཡོད་པའི་ཁས་བླངས་འདི་མེད་ལགས། ཁས་ལེན་འདི་འབད་མི་ཚུགས་ལགས། ག་ཅི་ཟེར་བ་ཅིན་ད་ནཱ་ལས་ཕར་ང་བཅས་ཀྱིས་གཞུང་གཉེར་པ་དབུ་བརྙེས་ཞིནམ་ལས་འདི་ལཱ་འབད་དགོཔ་ལེ་ཤ་འདུག་པ་ལགས། ད་ང་བཅས་ཀྱིས་ལྟ་བཤལ་གྱི་ལས་སྡེ་འདི་ཡར་རྒྱས་བཏང་། སོ་ནམ་ས་གཏེར་གཏེར་ཁ་ག་ར་ཡར་རྒྱས་བཏང་མི་ག་ལས་ཏེ་ང་བཅས་ཀྱི་ཏེ་ནང་འཁོད་ཀྱི་འོང་འབབ་འདི་ཚུ་འབོར་ཆེ་ཏོག་ཏོ་འོང་མི་ག་ལས་ཏེ་ཨ་ནི་ཚུ་འདི་ང་བཅས་ཀྱི་ད་ཨིན་བེསི་མེནཊ་གྱི་ཨ་ནི་ཕཱནཌ་མེད་པ་ལགས། ད་ཨ་ནི་ང་བཅས་ཐེར་འབུམ་50་འདི་ང་བཅས་ཀྱི་དམིགས་གཏད་ཨིན་ལགས། ཏེ་ཨ་ནི་ཐེར་འབུམ་50་དམིགས་གཏད་བཞག་ཞིནམ་ལས་གཙོ་བོ་ར་ང་བཅས་ཀྱི་འདི་ང་བཅས་ཀྱི་མི་སེར་ལུ་ཐད་ཀར་དུ་ཕན་ཐོགས་དགོ་པས་ལགས། གཞི་རྟེན་མཁོ་ཆས་སྒྲུབ་ནི་འདི་ཨིན་མས་ལགས། ང་བཅས་སོ་ནམ་དཔལ་འབྱོར་ཡར་རྒྱས་འགྱོ་དགོ་པ་ཅིན་གཞི་རྟེན་མཁོ་ཆས་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་ང་བཅས་གཞི་བཙུགས་སྦེ་བྱིན་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་གནང་སྦྱིན་ཟེར་རུང་འདྲ་ཏེ་ང་བཅས་ཀྱིས་འདི་གཞི་རྟེན་མཁོ་ཆས་ཀྱི་དོན་ལུ་སྦེ་ང་བཅས་ལམ་དང་དེ་ལས་ང་བཅས་ཀྱི་སློབ་གྲྭ་དེ་ལས་ང་བཅས་ཀྱི་ཟམ་རྐྱབ་ནི་གི་དོན་ལས་སྦེ་ཏེ་ང་བཅས་ཀྱིས་ཐེར་འབུམ་50་འདི་ཕོ་ཚོད་འདི་གུ་དཔག་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་སྐར་ཆ་30་འདུག་ལགས། ད་རུང་ར་སྐར་ཆ་30་ལགས། དྲི་བ་བཀོད་མི་ཡོད་པ་ཅིན། དྲི་བ་བཀོད་མི་མེད་པ་ཅིན་སྐར་ཆ་30་གི་དུས་ཚོད་འདི་འཕྲོ་བརླག་འགྱོ་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་དྲི་བ་བཀོད་མི་ག་ཡང་མིན་འདུག། དེ་འབདཝ་ལས་ད་དྲི་བ་འདི་ང་རའི་ཁ་ཐུག་ལས་བཀོད་གེ་ལགས། ད་དུས་ཚོད་སོ་སོ་སྦེ་ལོགས་སུ་སྦེ་བཀག་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ང་རའི་ཁ་ཐུག་ལས་ཏེ་སྐར་མ་2་ཀྱི་དྲི་བ་གི་གོ་སྐབས་ཡོད་ལགས། ཨ་ནི་འབདཝ་ད་ཅི་ང་བཅས་ར་བྷུ་ཊཱན་རྟེན་འབྲེལ་ཁ་ཐུག་ལས་ང་བཅས་མི་སེར་ལུ་ཞབས་ཏོག་ཞུ་ནི་གི་དོན་ལུ་དམིགས་བསལ་གྱི་འགོ་དཔོན་ཅིག་ཏེ་ང་བཅས་ར་གཞི་བཙུགས་འབད་ནི་གི་ཨ་ནི་དམིགས་བསལ་གྱི་འགོ་དཔོན་འདི་ག་ཅི་བཟུམ་ཅིག་ཨིན་ན། ཏེ་དམིགས་བསལ་འགོ་དཔོན་འདི་གིས་ཞབས་ཏོག་ག་ཅི་བཟུམ་ཅིག་ཕུལ་ནི་ཨིན་ན། ཏེ་ད་ལྟོ་ཡོད་མི་ཞབས་ཏོག་འདི་གིས་ག་ཅི་ལུ་མ་དགའ་བ་དང་མ་ཆགས་པ་ཡོདཔ་ཨིན་ན། ཨ་ནི་ཅིག་ང་བཅས་མི་སེར་གྱིས་མཁྱེན་དགོཔ་ཁག་ཆེ་ནི་མས་ལགས། ཨ་ནི་ཅིག་ཨ་ཙི་ཅིག་གསལ་བཤད་ཅིག་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དྲི་བ་འདི་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཞུ་ནི། ག་ཅི་ཟེར་བ་ཅིན་ད་ང་བཅས་ཀྱི་ད་གཙོ་བོ་ར་ང་བཅས་ཀྱི་གཞུང་སྐྱོང་ལེགས་ལྡན་འདི་ང་བཅས་མི་སྡེ་ལུ་ང་བཅས་ཀྱི་གཡུས་སྒོ་གི་མི་སེར་ལུ་ཕན་ཐོགས་དགོ་པས་ལགས། ཏེ་ཨ་ནི་འབདཝ་ད་ལྟོ་ཚུན་ཚོད་ཀྱི་ཞབས་ཏོག་མེདཔ་ཨིན་ན་ཟེར་བ་ཅིན་མེན་ལགས། ཡོད་ལགས། ད་ལྟོ་ང་བཅས་ཀྱི་མཉམ་རུབ་གཞུང་གིས་རུང་སི་སི་ཟེར་མི་གི་ལྟེ་བ་བཙུགས་ཏེ་ཡོད་ལགས། ཀོ་མིའུ་ནི་ཊི་སེན་ཊར། ཏེ་འདི་གིས་ཡང་ཕན་ཐོགས་པས་ལགས། ད་ཨ་ནི་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ང་བཅས་ཀྱི་ཕོ་ཊོ་ཀོ་པི་རྐྱབ་ནི་ལོ། ཏེ་ང་བཅས་ཀྱི་ཨ་ནི་ཡིག་ཆ་ཕོརམ་འདི་ཚུ་ཕིལ་ཨཔ་འབད་ནི་ཚུ་གནམ་མེད་ས་མེད་ཆ་རོགས་འབདཝ་མས་ལགས། ད་ང་བཅས་ཀྱི་འདི་ཏེ་མི་མང་ཞབས་ཏོག་ལྟེ་བ་ཟེར་དོ་གང་ལས་ཏེ་ང་བཅས་ར་གིས་ད་གནང་བ་ཞུ་དགོཔ་ལོ་འབད་དགོཔ་བཅའ་དགོཔ་ཏེ་ང་བཅས་ར་མི་འདི་ཚུ་ལག་ཐོག་རྐྱབ་གནམ་མེད་ས་མེད་ཟད་འགྲོ་ཐེབས་བཏང་སྟེ་གིས་སྦེ་འབད་དགོ་པའི་ལཱ་ལེ་ཤ་འདུག་པ་ལགས། རྒེད་འོག་ནང་འགྱོ་བ་ཅིན་ཡར་སོང་། ཡར་ལས་འགྱོ་བ་ཅིན་མར་སོང་། རྫོང་ཁག་ནང་སོང་ཟེར། ལཱ་ཐུང་ཀུ་ཅིག་འབད་ནི་གི་དོན་ལས་བདུན་ཕྲག་བདུན་ཕྲག་ཟླཝ་ཟླཝ་འགོརཝ་མས་པ་ལགས། ཏེ་ཨ་ནི་ཞབས་ཏོག་འདི་ཚུ་ང་བཅས་ཀྱིས་ཕར་རྒེད་འོག་ལྟེ་བ་ནང་ལས་ར་ཞབས་ཏོག་ལྟེ་བ་ནང་ལས་ར་ཕུལ་ནི་གི་ཨིན་ལགས། དེ་འབདཝ་ད་ལུ་ད་ཞབས་ཏོག་ལྟེ་བ་དམིགས་བསལ་གྱི་འགོ་དཔོན་ཟེར་མི་འདི་ཏེ་ད་ལྟོ་ང་བཅས་ར་གི་འཆར་གཞི་ནང་བཙུགས་ཏེ་ཡོདཔ་ཨིན། ད་ཨ་ནི་འདི་ཞི་གཡོག་ལྷན་ཚོགས་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་ག་དེ་འབད་ནི་ཨིན་ན། གལ་སྲིད་ཁོང་གིས་ད་ཞི་གཡོག་ལྷན་ཚོགས་ཀྱིས་འདི་ལུ་ཆ་འཇོག་ཆ་གནས་མེདཔ་འགྱོ་ཅི་འབད་བ་ཅིན་ཏེ་འདི་ང་བཅས་ར་གི་ད་ལྟོ་སི་སི་འདི་ཚུ་ཡོད་ལགས། རུང་ཕར་འགན་ཁུར་འབག་སྟེ་ཡོད། འདི་ཚུ་ལས་སྦྱོང་བརྡར་ཚུ་བྱིན། ཏེ་ད་འདི་ང་གིས་ཐད་ཀར་ལན་ཞུ་མི་ཚུགས་པས། ག་ཅི་ཟེར་བ་ཅིན་ང་བཅས་གཞུང་དབུ་བརྙེས་པ་ཅིན་འདི་གི་ཐབས་ལམ་ཚུ་གོ་རིམ་སྦེ་སྒྲིག་སྟེ་འོང་ཞུ་ནི་ལགས། ལགས། ལགས། ཨ་ཙི་ཙི་ད་ཁ་གསལ་ཅིག་ཕུལ་ཚུགས་པ་ཅིན་སྐར་ཆ་ཧ་ལམ་20་དེ་ཅིག་འདུག་ལགས། འདི་མ་པ་ལས་ར་ནཱ་ཁས་བླངས་ནང་ལུ་ཚུད་དེ་ཡོདཔ་ཨིན་ན། ཡང་ཅིན་དམིགས་བསལ་གྱི་ཁྱོད་རའི་ཁ་ཐུག་ལས་ཁས་བླངས་ཅིག་ཨིན་ན་ག་དེ་སྦེ་ཨིན་ན་འདི། འདི་ང་བཅས་ཀྱི་ཁས་བླངས་ངོ་མ་སྦེ་ར་ཨིན་ལགས། ང་བཅས་གཞུང་སྐྱོང་ལེགས་ལྡན་ང་བཅས་ཀྱི་གཙང་དག་ཅན་གྱི་གཞུང་ཟེར་ཚད་འཛིན་ལས་ཕན་རོགས་ཆེ་བའི་གི་གཞུང་ཟེར་ང་བཅས་ཀྱི་ཨ་ནི་འདི་ང་བཅས་ཀྱི་གཞུང་སྤུས་དག་གི་དོན་ལས་སྦེ་ང་བཅས་ཁས་བླངས་ཟེར་ངོ་མ་ནང་ཡོད་ཞུ་ནི་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ ད་དེ་བཟུམ་སྦེ་ར་ད་ང་བཅས་ར་ཕོ་བྲང་རྟེན་འབྲེལ་གྱི་ཁ་ཐུག་ལས་ཀྱི་གསལ་བཤད་འདི་ཚུ་ཕུལ། ཏེ་དྲི་བ་དྲིས་ལན་ཡང་དེ་ཅིག་ཕུལ་ཚར་ཡི་ཞུ་ནི། ད་ནཱ་ལས་མར་གོ་སྐབས་བཞི་པ་འདི་ཏེ་འབྲུག་ཕུན་སུམ་ཚོགས་པ་ལུ་ཨིན་པས་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་སྐར་མ་བཞི་གི་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ལགས། ད་རེས་ང་བཅས་ར་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འགོ་ཐོག་བཙག་འཐུ་ནང་ལུ་ཏེ་ད་བཅའ་མར་གཏོགས་གནང་མི་གི་ཏེ་ད་རྫོང་ཁག་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་ཏེ་གིས་སྦེ་ཏེ་རྫོང་ཁག་ནང་ལུ་ཕྱག་ལཱ་གནང་མི་གི་ཏེ་ད་ལས་བྱེདཔ་ལྷན་རྒྱས་དང་ཏེ་ད་རེས་ནཱ་ང་བཅས་ར་སྲིད་ཚོགས་ལྔ་གི་ཏེ་རྒྱབ་སྐྱོར་པ་ཡོངས་ད་རེས་ནཱ་ལུ་བྱོན་གནང་ནུག་ཟེར་ཞུ་ནི་ལགས། ཏེ་ཨ་ནི་འདི་ལུ་ག་ར་ལུ་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་དང་བཅས་པའི་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། དེ་ལས་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ས་ཕྱོགས་ཐེམ་ཐེ་ཁ་ལས་མར་ལགས་ཏེ་ད་རྒྱང་བསྒྲགས་ཀྱི་ལས་རིམ་གཟིགས་གནང་མི་དང་དེ་ལས་ལ་ལུ་ཏེ་ཕེསི་བུཀ་ནང་ལས་ལ་ལུ་རྒྱང་བསྒྲགས་ནང་རྒྱང་མཐོང་གི་ཐོག་ལས་དང་ཏེ་རྒྱང་བསྒྲགས་ཀྱི་ཏེ་ལས་རིམ་སྙན་གསན་གནང་མི་ཡོངས་ལུ་ཏེ་གཟིགས་པ་ལེགས་སོ་དང་ཏེ་གསན་པ་ལེགས་སོ་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ད་ལ་ལུ་ང་བཅས་ཀྱི་ཆ་རོགས་ཏེ་འཆམ་མཐུན་དང་ལྟོ་ཚང་སྤུན་ཆ་ག་ཡང་མར་ཕྱི་རྒྱལ་ཁབ་ནང་མར་ཡོད་མི་གི་ཏེ་མི་སེར་འདི་ཚུ་ཡང་ཏེ་ད་ང་བཅས་ཀྱི་ལས་རིམ་འདི་གཟིགས་ཏེ་ར་ཡོདཔ་འོང་། ཏེ་གཟིགས་ཏེ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་དང་པ་ཏེ་ད་ང་ར་འབྲུག་ཕུན་སུམ་ཚོགས་པ་གི་ཏེ་ལྟ་བ་དང་གཞི་རྩ་གི་ཐོག་ཁ་ལུ་ཏེ་དུམ་གྲ་ཅིག་ཞུ་བ་ཅིན་ལགས། ཏེ་མ་པ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྲིད་དོན་ཚོགས་པ་འདི་ཚུ་གི་གྲལ་ཁ་ལས་ལགས། འབྲུག་ཕུན་སུམ་ཚོགས་པ་ཟེར་མི་གི་སྲིད་དོན་ཚོགས་པ་འདི་ད་རྙིང་ཤོས་ཅིག་འབད་ནི་འདི་གིས་ལགས། ལྟ་བ་དང་གཞི་རྩ་གི་སྐོར་ལས་འདི་ད་མི་སེར་གྱིས་མཁྱེན་ར་མཁྱེན་ཟེར་ཞུ་ནི་ལགས། འདི་གི་སྐོར་ལས་མ་པ་གནམ་མེད་ས་མེད་ཅིག་ལོགས་སུ་སྦེ་ཏེ་ཞུ་མ་དགོ་དེ་འབད་རུང་ར་ཏེ་ང་ར་ཁོང་ཐུགས་ལས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ད་ང་བཅས་ཀྱི་ལྟ་བ་འདི་འབད་བ་ཅིན་འདྲ་མཉམ་དང་དྲང་བདེན་ལགས། འགོ་བཙུགས་པའི་གི་ཉིནམ་ལས་འགོ་བཙུགས་ད་ལྟོ་ཚུན་ཚོད་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་ཏེ་ང་བཅས་ར་གི་དཔལ་འབྱོར་གྱི་གོང་འཕེལ་དང་ཏེ་མི་སྡེ་གི་བདེ་སྐྱིད་འདི་ཨ་ནི་གཉིས་ལུ་བརྩོན་ཏེ་གིས་སྦེ་ཏེ་ཕྱག་ལཱ་ད་ཕྱག་ལཱ་ཟེར་མེན་པར་ཞིནམ་ད་མི་སེར་ལུ་ཕྱག་ཞབས་ཏོག་ཞུ་ནི་གི་ཏེ་དམིགས་གཏད་བསྐྱེད་དེ་ར་ཏེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་མ་པ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་སྲིད་དོན་ཚོགས་པ་ལྔ་ཡོད་པའི་གི་ཏེ་ཁས་བླངས་གསལ་བསྒྲགས་ག་ར་མ་པ་དུས་ཅི་གི་ལོ་འདི་ནང་འབད་བ་ཅིན་ཧ་ལམ་ཅིག་ཆ་འདྲ་སུ་ཅིག་སྦེ་ར་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་མི་སེར་འདི་ཚུ་ཡང་ཐུགས་བཞེད་སྦོམ་སྦེ་ར་གནང་དགོཔ་ཅིག་འདུག། ག་ཅི་སྨོ་ཟེར་བ་ཅིན་ད་ཁས་བླངས་གསལ་བསྒྲགས་འདི་ག་ཡང་ཅོག་འཐདཔ་སྦེ་ལགས། ཏེ་ཨ་ནི་འབདཝ་ད་ལུ་ད་ཁས་བླངས་གསལ་བསྒྲགས་ཅོག་འཐདཔ་སྦེ་སྒང་ལས་ད་ག་གིས་འབད་འོང་ག། ཏེ་འབད་མ་འབད་གི་ཁྱད་པར་ཅིག་ཙམ་ཅིག་མེད་ཟེར་ཞུ་ནི་ལགས། ད་རྐངམ་ལགཔ་ཨ་ཙི་ར་མ་འདྲན་མ་ཤེས་ལགས། མ་པ་གཟུགས་འདི་ག་ཡང་ཅོག་འཐདཔ་སྦེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཧོང་ཐོག་ལས་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ད་གནམ་མེད་ས་མེད་ཅིག་མངམ་སྦེ་མི་ཞུ་ལགས། ག་ཅི་སྨོ་ཟེར་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་ལགས། ཏེ་ཨ་ནི་འབདཝ་ད་ལུ་ཏེ་གློག་མེ་གི་འཕྲུལ་ཁང་གསུམ་བཙུགས་ནི་གི་ཏེ་འཆར་གཞི་ཅིག་ཡོད་ཟེར་ཞུ་ནི་ལགས། འདི་ཁས་བླངས་སྦེ་ཕུལ་དོ་ཟེར་ཞུ་ནི། ཏེ་ང་བཅས་ཀྱི་སྒེར་སྡེ་ཏེ་གོང་འཕེལ་བཏང་ནི། དེ་ལས་ང་བཅས་ཀྱི་ལྟ་བཤལ་གྱི་ལྟ་བཤལ་ལས་བརྟེན་པའི་གི་ད་ང་བཅས་ཀྱི་ནང་ལུ་དཔལ་འབྱོར་གོང་འཕེལ་བཏང་ཐབས་ཀྱི་དོན་ལས་ཏེ་འདི་ནང་ལུ་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་ཏེ་འདི་ལེགས་བཅོས་འབད་ཏེ་འཕྲི་སྣོན་འབད་དེ་གིས་སྦེ་ཏེ་ཁྲིམས་མཐུན་སྦེ་ཏེ་བཟོ་མི་སེར་ལུ་ཏེ་འོང་འབབ་བཟོ་ཚུགས་པའི་གི་དེམ་ཅིག་བཟོ་སྦེ་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། མ་པ་ད་ཞུ་ནི་འདི་གནམ་མེད་ས་མེད་ཅིག་ཡོད་པས་ལགས། དེ་འབདཝ་ད་ད་དུས་ཚོད་མེད་ནི་འདི་གིས་གནམ་མེད་ས་མེད་ཚབ་ཚབ་ཚ་ཤིག་སྦེ་ཞུ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ད་ནཱ་བུམ་ཐང་རྫོང་ཁག་བཟུམ་ཅིག་ནང་ཏེ་ད་ཕན་ཐོགས་པའི་གི་ཏེ་ཁས་བླངས་གསལ་བསྒྲགས་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་སོ་ནམ་གྱི་ཏེ་ད་སོ་ནམ་མི་སེར་སོ་ནམ་པ་ཙང་ཙང་འབད་ནི་འདི་གིས་འདི་ཚུ་ལུ་ཕན་ཐོགས་པའི་གི་ཏེ་ཁས་བླངས་གསལ་བསྒྲགས་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་སོ་ནམ་གྱི་ཏེ་ད་རི་དྭགས་སེམས་ཅན་ལས་ཏེ་ད་ང་བཅས་ཀྱི་ཐོག་འདི་ཚུ་སྲུང་ནི་གི་དོན་ལས་དེ་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་བྱིན་ནི། ཏེ་ད་ལམ་ཡོད་པ་ཅིན་ཏེ་མ་པ་ནཱ་ང་བཅས་ར་དྲག་ཤོས་ཟླ་བ་གིས་ཏེ་ཧེ་མ་ཡང་མ་པ་ལས་མཛད་ནི་འདི་གིས་གཞན་དེ་ཅིག་འབད་བ་ཅིན་སྤྱི་འོག་ནང་ལས་ཏེ་ཨ་ལས་ཀ་ཏ་བཏང་བྱིན་ནི་གི་ཏེ་ཁས་བླངས་ཅིག་ཡོད་པས་ལགས། འདི་ཚུ་འདི་ད་འབད་མི་དགོ་པས། ཨིན་རུང་ར་འདི་ཚུ་འབད་མ་དགོ་ནི་འདི་གིས་ད་ང་བཅས་ཀྱི་ཨ་ནི་ད་སྤྱི་འོག་གི་ལམ་ལ་ལུ་ཅིག་ནང་ལུ་ཏེ་བེསི་ཀོསི་བཏང་བྱིན་ནི་གི་དེམ་འདི་ཏེ་དེ་དུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་སོ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དྲི་བ་དྲིས་ལན་གྱི་ཞུ་ནི་ལགས། ད་སྐར་མ་དྲུག་གི་ཏེ་ག་གིས་ར་དྲི་བ་ཞུ་དོ་འབད་རུང་གོ་སྐབས་ཆ་ཡང་ཟེར་བཀའ་དྲིན་བསྐྱང་གནང་ཞུ་ནི་ལགས། ལགས། ལགས་སོ་བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པ་འདི་ཏེ་ད་ད་ལྟོ་ཚུན་ཚོད་ང་བཅས་ཚོགས་པ་ལྔ་གི་གྲས་ལས་ཏེ་རྙིང་ཤོས་ཅིག་ཨིན་པ་གིས་མ་ཚད་ཏེ་ང་རའི་ཁ་ཐུག་ལས་ཡང་ ཏེ་ངོས་ལེན་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་དུས་ཅི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་ལུ་ཏེ་ང་བཅས་ཨ་ལོ་གཅེས་སྐྱོང་ལྟེ་བ་འདི་ECCD་འདི་ཏེ་བརྒྱ་ཆ་ལས་100་སྦེ་ར་ཏེ་བཟོ་ནི་གི་ཁས་བླངས་དེ་སྦེ་ཚུད་དེ་འདུག་ཞུ་ནི་ལགས། ཏེ་ད་ལྟོ་གི་གནས་ཚུལ་ནང་འབད་བ་ཅིན་ཏེ་ད་ལྟོ་ང་བཅས་བརྒྱ་ཆ་30་ལས་བརྒལ་མིན་འདུག་ལགས། དེ་ཚུ་ག་དེ་སྦེ་གྲུབ་ནི་ཨིན་ན་དེ་གི་སྐོར་ལས་ཁ་གསལ་ཅིག་གསུང་ཚུགས་པ་ཅིན་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་འདི་ནང་ལུ་དོགས་སེལ་ཆུང་ཀུ་ཅིག་ཞུ་བ་ཅིན་འབྲུག་མཐུན་སྒྲིལ་ཚོགས་པ་མེན་ལགས། རྙིང་ཤོས་འདི་འབྲུག་ཕུན་ཚོགས་ཚོགས་པ་འདི་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཧེ་མ་ད་མ་པ་འདི་ད་སྡེ་པའི་གཞུང་ཧེ་མ་འགོ་ཐོག་དང་པ་བཙག་འཐུ་གྲུབ་པའི་གི་གཞུང་མས་ལགས། འབྲུག་ཕུན་ཚོགས་ཚོགས་པ་བཙག་འཐུ་གྲུབ་སྟེ་གི་སྦེ་འདི་ནང་ལུ་ཏེ་ཕྱག་ལཱ་ཏེ་མ་པ་ཉུང་མཐའ་གི་ལས་རིམ་བདུན་གུ་ལུ་གཙོ་རིམ་སྒྲིག་སྟེ་གི་སྦེ་ཏེ་དེ་སྦེ་ཕྱག་ཞུ་བའི་སྒང་ལུ་ཏེ་ECR་ཟེར་མི་གི་ལས་རིམ་ཅིག་དེ་སྦེ་སྒྲིག་སྟེ་འོང་མི་སྒང་ལས་ད་ང་བཅས་ར་ན་གཞོན་ཨ་ལོ་འདི་ཚུ་ལུ་ལགས། ཏེ་ད་སློབ་གྲྭ་ནང་མ་འགྱོ་བའི་གི་ཧེ་མ་ལས་ར་ཁོང་ལུ་ཏེ་ད་ཤེས་ཡོན་གྱི་རིག་སྟོབས་དེ་ལས་སྦྱང་བ་རིག་རྩལ་འདི་ཚུ་བྱིན་དགོ་པས་ཟེར་མནོ་སྟེ་གི་སྦེ་ཏེ་ང་བཅས་ར་ས་ཕྱོགས་ཐེམ་ཐད་ཀར་ཏེ་ག་ཁ་གི་གུ་ནང་ལས་ཕར་མེད་པར་ཏེ་ད་འདི་ནང་ལུ་ཏེ་ད་སློབ་རིམ་ཨེགསི་ཊེནཌ་ཀི་ལཱསི་རུམ་འདི་ཚུ་བཙུགས་ཏེ་གི་སྦེ་ཏེ་ཨ་ལོ་འདི་ཚུ་ལུ་དེ་སྦེ་མཐུན་རྐྱེན་སྤྲོད། ཏེ་དེ་ད་ལྟ་དྲངས་ཏེ་ར་ད་དུས་ཅི་གི་ད་ད་ལྟོ་ཚུན་ཚོད་གཞུང་ཐེངས་གཉིས་ཀྱི་སྐབས་ལུ་ཏེ་ད་གཞུང་ཕྱོགས་སྦེ་ཕྱག་ཞུ་ནི་མ་ཐོབ་ནི་འདི་གིས་ཏེ་དེ་སྦེ་ར་ལུས་སོ་ནུག། དོ་རུང་ནཱ་ལས་ཕར་འབད་དེ་འབད་རུང་ར་ང་བཅས་ཀྱིས་ད་འཆར་གཞི་ནང་དེ་སྦེ་ར་བཙུགས་ཏེ་ཡོད། ཏེ་ཧེ་མ་འབད་མ་ཚུགས་མི་འདི་ག་ཅི་སྨོ་གཞུང་གི་གནས་ཡུན་འདི་ཏེ་ལོ་ལྔ་ཙམ་ཅིག་འབད་འབད་ནི་འདི་གིས་ཏེ་དེ་ནང་ལུ་ལཱ་ཆེམ་ཅིག་ཤུགས་བཏོན་མ་ཚུགས་ནི་འདི་གིས་ལགས། ད་ལས་ཕར་འབད་བ་ཅིན་ཏེ་དོ་རུང་ཧེ་མ་འབད་མི་གི་འཕྲོ་མཐུད་དེ་ར་ན་གཞོན་ཨ་ལོ་ལོ་ཆུང་ཀུ་སྒང་ལས་ར་ཏེ་དེ་ནང་ལུ་རིག་རྩལ་དང་ཏེ་ད་ང་བཅས་ཀྱི་ད་སློབ་རིམ་ཀི་ལཱསི་PP་ནང་ལུ་འགྱོ་ནི་གི་དོན་ལས་གྲ་སྒྲིག་ཚུད་ནི་གི་དོན་ལས་དེ་ཚུ་ག་ར་ཏེ་ལས་རིམ་སྒྲིག་སྟེ་སྦེ་ཡོད་ཟེར་ཞུ། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། མཉམ་རུབ་ཁ་ཐུག་ལས། ལགས། ད་ནུ་གཅུང་འཕྲིན་ལས་ལུ་དྲི་བ་ཟེར་བའི་ད་ཅི་ནཱ་གིས་གསུངས་དོ་བཟུམ་སྦེ་འབྲུག་ཕུན་སུམ་ཚོགས་པ་འདི་སྲིད་ཚོགས་རྙིང་ཤོས་ཅིག་ཟེར་ཏེ་དེ་ཐོན་ལགས། ད་སྲིད་ཚོགས་རྙིང་ཤོས་ཅིག་སྦེ་ཁྱོད་ར་འདེམས་ངོ་གསར་ཤོས་ཅིག་སྦེ་འབདཝ་ད་ལུ་ཁྱོད་ལུ་དེ་ནང་བཅའ་མར་གཏོགས་ནི་གི་སྤྲོ་བ་དང་ཏེ་གདོང་ལེན་འདི་ཚུ་ག་དེ་སྦེ་ར་བྱུངམ་མས་ག་དེ་ཅིག་གསུང་གནང་ལགས། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། འདི་སྐོར་ལས་གསལ་ཞུ་དགོཔ་ཅིག་ཨིན་ཟེར་ཞུ་ནི་ལགས། ནཱ་བུམ་ཐང་སྡེ་བཞི་གི་ཏེ་མི་སེར་འདི་ཚུ་ལུ་ལགས། ད་ང་ར་སྲིད་ཚོགས་ནང་ལུ་བཅའ་མར་གཏོགས་ནི་འདི་ལགས། ད་གནམ་སྟོང་མི་སྦུག་ལས་གནམ་ལྕགས་འབུད་དོ་བཟུམ་ཅིག་སྦེ་ཏེ་དེ་སྦེ་གོ་སྐབས་ཐོབ་འོང་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབད་འབད་འོང་ལས་ད་མི་སེར་དང་གཅིག་ཁར་འབྲེལ་བ་ཡང་འཐབ་མ་ཚུགས་ཟེར་ཞུ་ནི་ལགས། མི་སེར་གྱི་གདོང་ཁ་ལུ་གདོང་ཡང་ཏེ་སྟོན་སྦེ་ད་མི་སེར་གྱི་སྐུ་མདུན་ལུ་བཅར་མ་ཚུགས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཏེ་ད་མ་པ་ཧབ་ཏ་གཅིག་དང་ཧབ་ཏ་གཉིས་ཏེ་ལྷག་མ་ལྷག་ཅིག་ཡར་སོཔ་འོང་ཟེར་ཞུ་ནི་ལགས། ང་ར་གསལ་སྟོན་འབད་འབད། ཏེ་དེ་སྦེ་འབད་འབད་འོང་ལས་ད་ཕྲང་སྟེ་ར་ཞུ་དགོ། རང་འདེམས་ངོ་གསརཔ་སྦེ་ཐོན་འོང་འབད་འོང་ལས་ཏེ་མིག་ཏོ་གི་དབང་པོ་ལུ་སྐྱོན་ཕོག་མི་གི་མི་ཅིག་ལགས་ལག་པ་ལས་ཁཝ་ཤོར་སྦེ་ཏེ་ཕར་གཙང་གི་སྦུག་ན་འཛུལ་སྡོད་དོ་བཟུམ་སྦེ་ལགས། ཡར་འགྱོ་ཡར་ཟུག། མར་འགྱོ་མར་ཟུག་ལགས། ག་ཡང་འགྱོ་ས་མེད་པས། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་རང་གསརཔ་སྦེ་ཐོན་འོང་། ཏེ་ནཱ་ས་བུམ་ཐང་ལུང་པ་བཟུམ་ཅིག་འབད་བ་ཅིན་ཏེ་དྲག་ཤོས་ཟླ་བ་འཐུས་མི་བགྲེསཔ་བཟུམ་ཅིག་ཏེ་འཐུས་མི་སྦེ་ཡོད་པའི་འོང་ལས་སྒྲིང་སྒྲི་སྦེ་ཡོད་ནི་འདི་གིས་ལགས། ཏེ་ད་རང་ལུ་རྒྱབ་སྐྱོར་པ་གནམ་མེད་ས་མེད་ཅིག་འཚོལ་མི་ཐོབ་པས་ཟེར་ཞུ་ནི་ལགས། སྐུ་ཕྱྭ་ལ་སོགས་འབད་རུང་ར་ཏེ་བརྒྱུད་འཕྲིན་ག་དེམ་ཅིག་བཏང་སྟེ་འབད་རུང་ར་འདི་ནང་ལུ་གནམ་མེད་ས་མེད་དཀའ་སྡུག་སྦོམ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ང་གི་ཧོང་ཏོ་ལས་འབད་བ་ཅིན་ལགས། ད་དྲག་ཤོས་ཟླ་བ་གིས་ག་དེམ་ཅིག་མཁྱེན། ད་མི་སེར་འདི་ཚུ་གིས་ཧ་ལམ་ཅིག་ཧན་ཏོང་འོང་ཟེར་ཞུ་ནི་ལགས། ང་ར་ཧེ་མ་དྲག་ཤོས་ཟླ་བ་གི་རྒྱབ་སྐྱོར་པ་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ར་ད་ང་བཅས་ར་གི་སྲིད་ཚོགས་ཀྱི་དབང་དུ་ལུ་ཐལ་ཏེ་གི་སྦེ་དེ་སྦེ་སྲིད་ཚོགས་ཁ་ཕྱེ་ནི་མི་འོང་ཟེར་ཞུ་ནི་ལགས། དེ་ནང་ལུ་འཐུས་མི་གསརཔ་ཐོན་འོང་པ་ཅིན་འདེམས་ངོ་གསརཔ་ཐོན་འོང་པ་ཅིན་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ལགས། ལགས། ཚོགས་རྒྱན་རྐྱབ་ནི་འདི་རང་གི་ཏེ་ད་རང་དབང་བཟུམ་ཅིག་ཨིན་པས། ཚོགས་རྒྱན་འདི་ག་ལུ་བཙུགས་རུང་ར་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ང་བཅས་ར་འདེམས་ངོ་གཅིག་གཅིག་ལུ་རྒྱབ་སྐྱོར་གནང་དོ་བཟུམ་སྦེ་ཚོགས་མི་མེད་ལགས། ནཱ་ལུ་ང་བཅས་དྲི་བ་དྲིས་ལན་གྱི་ལས་རིམ་ཨིན་ལགས། འདི་ཐུགས་ཁར་བསྣམ་བཀའ་དྲིན་བསྐྱང་ལགས། ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ད་ང་བཅས་མང་ཆེ་ཤོས་ཀྱིས་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ག་ར་གིས་ཏེ་ངོས་ལེན་ཡོད་ནི་འདི་གིས་ཏེ་ང་ར་གི་ཁ་ལས་ཡང་འབྲུག་མཐུན་སྒྲིལ་ཚོགས་པ་འདི་ཏེ་ཐོན་ཐོན་ས་ར་ཏེ་ད་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཐད་ཀར་དུ་འབྲུག་ཕུན་སུམ་ཚོགས་པ་ལུ་དྲི་བ་ཏེ་ད་མ་གཞི་དྲི་བ་ད་གཉིས་པ་ད་ཞུ་ནི་གི་ལན་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཏེ་ང་རའི་ཁ་ཐུག་ལས་ཏེ་ད་ན་གཞོན་ཏེ་ང་རའི་ན་གཞོན་ཅིག་འབདཝ་ལས་བརྟེན་ཏེ་གིས་སྦེ་ད་རེས་ཏེ་གལ་སྲིད་ང་བཅས་འགོ་ཐོག་བཙག་འཐུ་ནང་ལུ་ཏེ་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཏེ་ད་ལས་ཕར་ཏེ་ང་བཅས་ན་གཞོན་འདི་ཚུ་ལུ་བློ་སྟོབས་དང་སེམས་ཤུགས་བསྐྱེད་ནི་གི་ཐབས་ལམ་དེ་བཟུམ་སྦེ་ཏེ་ང་བཅས་ཕྱོགས་འཁོར་ཏང་གི་ཏེ་མི་སེར་ཡོངས་ཀྱི་སྐུ་མདུན་ལུ་ཏེ་ད་ཐད་ཀར་དུ་ཏེ་བཅའ་མར་གཏོགས་ནི་གི་ཁས་བླངས་ཅིག་ག་ཅི་ཕུལ་དོ་ག་ཟེར་ཞུ་ནི་ལགས། ལགས་སོ། དྲི་བ་ཁ་གསལ་ཅིག་སྦེ་ཨ་ནི་མཇུག་གི་ཨ་ཙི་ཅིག་ཁ་གསལ་སྦེ་མ་གོ། ལགས་སོ། བཀའ་དྲིན་ཆེ་ལགས། ང་བཅས་ར་ཏེ་ན་གཞོན་འབད་ཞིནམ་ལས་ཏེ་ང་བཅས་ར་གིས་ད་ཚར་གཅིག་ཏེ་གདོང་ཁ་ལུ་མི་སེར་སྐུ་མདུན་ལུ་བཅར་ཞིནམ་ལས་གདོང་བཟང་ཞིནམ་ལས་ཏེ་མི་མང་གི་སྐུ་མདུན་ལུ་ང་བཅས་ཀྱིས་ཏེ་ད་ན་གཞོན་གྱི་ཡོངས་ལུ་དཔེ་སྟོན་དང་ཏེ་ལམ་སྟོན་ན་གཞོན་འདི་ཚུ་གི་སེམས་ཤུགས་བསྐྱེད་དགོཔ་འདི་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ད་བཅའ་མར་གཏོགས་མི་འདི་ཚུ་གི་ཁ་ཐུག་ལས་ཏེ་འདི་སེམས་ཁར་བཞག་དགོ་པས་ལགས། ཨ་ནི་འབད་ནི་གལ་སྲིད་འགོ་ཐོག་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་མི་སེར་གྱི་ཁ་ཐུག་ལུ་ཐད་ཀར་དུ་ཏེ་ད་འདི་ནང་ལུ་བཅའ་མར་གཏོགས་ནི་གི་ཏེ་ད་ཐུགས་བཞེད་ག་དེ་སྦེ་ཡོདཔ་ཨིན་ན་ཏེ་གསུངས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ད་མ་པ་དྲི་བ་གནམ་མེད་ས་མེད་རེ་རེ་རེ་སོང་ནི་ཨིན་ན་མ་ཤེས་ལགས། གནམ་མེད་ས་མེད་འདི་ནང་ལུ་དཀའ་སྡུག་འདུག་ལགས། ད་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ག་ར་ཚོདམ་དང་ལྟོ་སླ་བསྲེ་རྐྱབ་དོ་བཟུམ་སྦེ་ད་ག་ཨིན་ན་ཚོདམ་ག་ཨིན་ན་ག་ཅི་ཨིན་ན་མི་ཤེས་པས། ཨིན་དེ་འབད་རུང་ར་ད་ང་ར་གིས་ཤེས་ཤེསཔ་མཐོང་ཐོབ་ཅིག་ནཱ་ལས་མར་ཏེ་ཞུ་གེ་ཟེར་ཞུ་ནི་ལགས། ད་མ་པ་འགོ་ཐོག་བཙག་འཐུ་ནང་ལས་ར་གལ་སྲིད་ག་དེམ་ཅིག་འབད་འབད་འདི་ནང་ལས་བཙག་འཐུ་གྲུབ་སྟེ་ཡར་སོངམ་བཟུམ་ཅིག་འབད་འབད་བ་ཅིན་མི་སེར་ལུ་ཆ་བཞགཔ་ད་ག་དེ་སྦེ་ཞུ་ནི་ན་ཟེར་མི་ཅིག་ཏེ་དེ་སྦེ་གསུངམ་མས་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་ས་བུམ་ཐང་ལུང་པ་བཟུམ་ཅིག་འབད་འབད་བ་ཅིན་ད་མི་སེར་ག་ར་ཉམ་ཆུང་ག་ཡི་ཏེ་སོ་ནམ་གྱི་ཞིང་ལཱ་ལུ་གཙོ་བོ་བཏོན་བཞུགས་མི་ཙང་ཙ་ར་ཨིན་ཟེར་ཞུ་ནི་ལགས། དཀའ་སྡུག་འདི་ང་གིས་ག་དེམ་ཅིག་ཧ་གོ་ཟེར་ཞུ་ནི་ལགས། མི་སེར་གྱི་དཀའ་ངལ་འདི་ང་གིས་ཧ་གོ། ངེ་གི་དཀའ་ངལ་འདི་མི་སེར་གྱིས་ཧ་གོ། ཏེ་ཨ་ནི་འབད་འབད་ནི་འདི་གིས་མི་སེར་གྱི་དཀའ་ངལ་སེལ་བ་ལུ་ཐེ་ཚོམ་ག་ཡང་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མི་སེར་གྱི་དཀའ་ངལ་འདི་ཏེ་སེལ་ནི་ནང་གནམ་མེད་ས་མེད་ཏེ་ང་ར་གི་ཧོངས་ཐོག་ལས་རྩ་འགེངས་ཏེ་ར་ཕྱག་ཞུ་ནི་གི་ཏེ་རེ་བ་རེ་ཆེ། ཏེ་ད་སྨོན་ལམ་ཡང་དེ་སྦེ་ར་བཏབ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་སྐར་ཆ་10་དེ་ཅིག་ར་མས་ལགས། ད་དྲི་བའི་གོ་སྐབས་ཕུལ་བ་ཅིན་ལན་གྱི་གོ་སྐབས་འདི་ཐོབ་མི་ཚུགས་ནི་མས། དེ་འབདཝ་ལས་དགོངསམ་མ་ཁྲེལ་ཞུ་གེ། ད་དྲི་བ་འདི་ང་རའི་ཁ་ཐུག་ལས་ཞུ་གེ་ལགས། སྐར་མ་2་ཀྱི་གོ་སྐབས་ཡོད་ཟེར་ཞུ་ནི། ད་ད་ཅི་དྲི་བ་རིང་ནི་འདི་གིས་ལེགས་ཤོམ་སྦེ་ལན་ཕུལ་མི་ཚུགས་པས་ཟེར་དེ་འབདཝ་ལས་ང་དྲི་བ་ཐུང་སུ་སྦེ་ཞུ་གེ་ལགས། ད་ཅི་ནཱ་གིས་གསུངས་ཏེ་ད་ང་བཅས་ར་ཚོགས་པ་ག་ར་གི་ཁས་བླངས་འདི་ཅོག་ར་འཐདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁས་བླངས་གནམ་མེད་ས་མེད་ཅིག་མ་ཕུལ་རུང་བཏུབ་པས་ཟེར། ད་ནཱ་ད་རེས་འཐུས་མི་འདེམས་ངོ་ཡང་གསརཔ་ཅིག་སྦེ་འབདཝ་ད་ལུ་ད་ནཱ་གི་ཁ་ཐུག་ལས་ང་བཅས་བུམ་ཐང་སྡེ་བཞི་གི་མི་སེར་ལུ་ད་འདི་ནང་ལུ་ཉིད་ལས་ཆོས་འཁོར་ཐང་གི་འདེམས་ཁོངས་ལུ་ཁས་བླངས་ཅིག་ལོགས་སུ་སྦེ་མེདཔ་འདྲས་མེན་ན་ལགས། འདི་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་ཁག་ཆེ་ནི་མས་ལགས། ལགས། ད་ད་ཅི་ང་ར་ཕྲང་སྟེ་ར་ཞུ་དགོ་ལགས། ད་ད་ཅི་རྒྱལ་ཡོངས་ཀྱི་ཏེ་ཁས་བླངས་གསལ་བསྒྲགས་གུ་ལུ་ཨ་ཙི་ཙི་ཤུགས་ཐལ་སུ་ཅིག་སྦེ་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་སྦེ་འབད་ནི་འདི་གིས་མར་ཏེ་འོག་འཇུག་ལས་མར་ཡོད་མི་འདི་ཚུ་ཨ་ཙི་ཙི་ཏེ་ང་བཅས་ར་ནཱ་མི་སྡེ་ནང་ལུ་ཕན་པའི་གི་ཁས་བླངས་གསལ་བསྒྲགས་ཡང་ལེ་ཤ་ཡོད་པའི་གི་གྲལ་ཁ་ལས་ཏེ་དེ་ནང་ལུ་ང་གིས་ཁས་བླངས་གསལ་བསྒྲགས་ལོགས་སུ་ཅིག་སྦེ་ཏེ་དུས་ཚོད་བལྟ་བའི་སྒང་ལས་དུས་ཚོད་འདི་ཐུང་ཀུ་ར་ཡར་སོ་ནུག་ལགས། ཏེ་ཨ་ཙི་ཙི་ཚབ་ཚབ་སྦེ་སྦེ་དེ་ནང་ལུ་ཞུ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཅེན་ལིང་ཕེན་སིང་ལོ་དེམ་འདི་ཚུ་ག་ར་ཏེ་ད་མི་སྡེ་ནང་ལུ་ཕན་པའི་གི་ཏེ་ལས་སྣ་འདི་ཚུ་ར་ཨིན་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས། ཏེ་དེ་མ་ཚད་དོ་རུང་ང་བཅས་ཀྱི་ནཱ་བུམ་ཐང་རྫོང་ཁག་ནང་ལུ་ཏེ་ད་མ་པ་ང་བཅས་གནམ་མེད་ས་མེད་ཅིག་ཐག་རིངམ་སྦེ་ཏེ་མེད། ཨིན་དེ་འབད་རུང་ར་ད་རྒེད་འོག་ལ་ལུ་ཅིག་ཏེ་སྤྱི་འོག་ཨ་ཙི་ཙི་སྦོམ་སུ་ཅིག་སྦེ་ཏེ་རྒེད་འོག་གི་ཏེ་ད་གཞི་རྟེན་སྨན་ཁང་འདི་ཨ་ཙི་ཙི་ཐག་རིངམ་སྦེ་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ད་ཏེ་ང་བཅས་ཀྱི་རྒེད་འོག་གི་ནང་ལུ་ཏེ་ད་མར་སྤྱི་འོག་ལ་ལུ་ཅིག་ནང་ལུ་མི་སེར་ཏེ་ད་ཡོངས་བསྡོམས་ཏེ་1000་དེ་ཅིག་ཏེ་ཨེམ་ཅིག་ལས་ཡོདཔ་བཟུམ་ཅིག་སྦེ་འབད་བ་ཅིན་ང་བཅས་ཀྱི་གཞི་རྟེན་སྨན་ཁང་དོ་རུང་སོ་སོ་སྦེ་ར་ཏེ་འདི་ནང་ལུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལགས། ལགས། ད་མ་པ་བུམ་ཐང་གི་ང་བཅས་ར་རྒེད་འོག་ཚུ་ནང་ལས་ཕར་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ག་ཅི་ར་འབད་རུང་མཐུན་རྐྱེན་འདི་ཚུ་ཚངམ་སྦེ་ཡོདཔ་སྦེ་ར་ཏེ་རྫོང་ཁག་གཞན་ཁ་གི་ཏེ་མི་སེར་ཚུ་གི་ཁ་ཐུག་ལས་ཐུགས་བཞེད་འདི་དེ་སྦེ་ར་གནངམ་མས་ལགས། ད་ད་ནཱ་གིས་གསུང་ཐངས་མཇལ་ཏེ་འབད་བ་ཅིན་ད་འདི་ནང་ལུ་མཐུན་རྐྱེན་འདི་ཚུ་ཡང་མ་ཚངམ་བཟུམ་ཅིག་སྦེ་ད་དམིགས་བསལ་གྱི་ཨ་ནི་བཟུམ་གྱི་སྨན་ཁང་དགོཔ་ག་དེམ་ཅིག་འདུག་ལགས་ནཱ་ལུ། ད་མ་པ་ཕྲང་སྟེ་ར་ཞུ་བ་ཅིན་ལགས། ད་ང་བཅས་ར་ནཱ་བུམ་ཐང་ཆོས་འཁོར་གྱི་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཐག་རིང་སའི་གི་ཏེ་གནས་འདི་ར་འབད་བ་ཅིན་ཡར་འདུག་རིམ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་གཞི་རྟེན་སྨན་ཁང་ཅིག་ཡོད་ཟེར་ཞུ་ནི་ལགས། ཏེ་ནཱ་གིས་འདི་བཏུབ་པས་ཟེར་ཞུ་ནི། ད་ཕར་སྟང་ལུང་པ་བཟུམ་ཅིག་འབད་བ་ཅིན་ཕྲོ་བོང་དང་བེབ་སུར་སླབ་མི་འདི་ད་ནཱ་ང་བཅས་ཀྱི་ད་ཆོས་འཁོར་གྱི་ཧོངས་ཏེ་རྩིས་མ་ཤེས། ད་ཕར་སྟང་གི་ཧོངས་ཏེ་ཏེ་རྩི་བ་ཅིན་དྲག་ག་མ་ཤེས་པར་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཁོང་ལུ་ངེས་པར་དུ་མཁོ་ཆེཝ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་བཀའ་དྲིན་ཆེ་ལགས། ཨ་ནི་འབདཝ་ད་ད་འབྲུག་ཕུན་སུམ་ཚོགས་པ་གི་ཏེ་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནཱ་ལས་མར་གོ་སྐབས་འདི་ཏེ་མི་སེར་དམངས་གཙོ་ཚོགས་པ་ལུ་ཨིན་མས་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་སྐར་མ་4་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ་ལགས་འུ་ཚོ། ད་ད་རེས་ནཱ་ལུ་བྱོན་གནང་མི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག། དེ་ལས་དེ་བཟུམ་སྦེ་ང་བཅས་ར་གི་བཙག་འཐུ་གི་ཕྱག་ལཱ་གནང་མི་གི་ནཱ་རྒྱལ་ཡོངས་ཀྱི་ལྟ་རྟོག་པ་དང་དེ་ལས་ད་བཙག་འཐུ་ལྷན་ཚོགས་ཀྱི་ག་ར་ལུ་ཏེ་ད་ང་ར་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། འདི་ལྷག་པར་དུ་ང་བཅས་ར་གི་ཏེ་ད་ཚོགས་པ་ལྔ་འདུག། ཚོགས་པ་ལྔ་གི་རྒྱབ་སྐྱོར་པ། དེ་ལས་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་རྒྱང་མཐོང་ཊི་ཝི་གཟིགས་ཏེ་བཞུགས་མི། དེ་ལས་རྫོང་ཁག་ཐེམ་ཐད་ཁར་ལས་ཕར་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ད་རེས་ང་བཅས་ནཱ་བཙག་འཐུ་ཐེངས་བཞི་པ་ནང་ལུ་བཅའ་མར་གཏོགས་མི་ཏེ་ད་ང་བཅས་ཀྱི་ཚོགས་པ་ལྔ་འདུག། ང་ར་བརྩིས་ཏེ་ལགས། ཏེ་ད་དང་པ་ར་ཏེ་དྲག་ཤོས་ཟླ་བ་ལུ་ལོ་ངོ་3་གྱི་ཏེ་ང་བཅས་བུམ་ཐང་ཆོས་འཁོར་སྟང་གི་འཐུས་མི་སྦེ་ཏེ་ད་བཙག་འཐུ་ཡང་གྲུབ། དེ་ལས་ཁོ་ར་གི་དུས་ཚོད་འདི་ཡང་ལེགས་ཤོམ་སྦེ་གྲུབ། ཏེ་ད་ཁས་བླངས་གསལ་བསྒྲགས་ཚུ་ཡང་ག་ར་མ་བཏུབ་བཏུབ་སྦེ་མཛད་གནང་མི་འདི་ལུ་ཏེ་དང་པ་ར་ཏེ་ང་བཅས་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཞུ་ནི་ཨིན་ཟེར་ལགས། ད་དེ་བཟུམ་སྦེ་ར་ཏེ་ད་དུས་ཅི་ཚོགས་པ་གཉིས་དང་དེ་ལས་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་གསརཔ་ཨིན་པས་ལགས། ནུ་གཅུང་འཕྲིན་ལས་ལགས། ཁྱེད་གསུམ་ལུ་ཡང་ཏེ་ད་དུས་ཅི་རྩིས་ཚོགས་བཞི་པ་འདི་ནང་ལུ་ཏེ་ད་བཙག་འཐུ་འདི་ནང་ལུ་བཅའ་མར་གཏོགས་མི་ལུ་ཏེ་ད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་བཙག་འཐུ་གི་ ཁས་བླངས་གསལ་བསྒྲགས་ཀྱི་རིམ་པ་ཨིནམ་ལས་བརྟེན་ཏེ་ད་ཕྲང་ཕྲང་ས་ར་ཏེ་ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་ཁས་བླངས་གསལ་བསྒྲགས་འདི་ནཱ་མི་སེར་ཡོངས་ལུ་ཞུ་ནི་ཨིན་ཟེར་ལགས། ཏེ་ད་མ་གཞི་ཁས་བླངས་གསལ་བསྒྲགས་ཀྱི་ནང་ན་ལས་ཏེ་ད་ཀི་དེབ་ཏེ་ད་ཧ་ལམ་470དེ་ཅིག་ང་བཅས་ཁས་བླངས་གསལ་བསྒྲགས་འདུག་ཟེར་ཞུ་ནི། ག་ར་ཞུ་བ་ཅིན་ཞུ་ཡང་མི་ཚར་ནི་མས། ཏེ་ཨ་ནཱ་ནང་ན་ལས་མདོར་བསྡུས་སྦེ་ཏེ་ང་བཅས་མི་སེར་ཡོངས་ལུ་ཕན་ཐོགས་པའི་གི་ཏེ་ཁས་བླངས་གསལ་བསྒྲགས་བསྡུས་ཏེ་ཞུ་ནི་ཨིན་ཟེར་ལགས། ཏེ་ང་བཅས་མི་སེར་དམངས་གཙོའི་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལེགས་ཤོམ་བཟོ་ནིའི་དོན་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་ཐེར་འབུམ་15འདི་ཏེ་ང་བཅས་རྒྱལ་ཁབ་ནང་གཞི་བཙུགས་འབད་ནི་གི་ཁས་བླངས་ཡོད་ཟེར་ལགས། དེ་བཟུམ་སྦེ་ར་ཏེ་ད་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ལྟ་བཤལ་གྱི་ལས་སྡེ་འདི་ཨིན་པས། ང་བཅས་རའི་རྒྱལ་ཁབ་ནང་ལུ་ཏེ་གློག་མེ་དང་ལྟ་བཤལ་འདི་ང་བཅས་ར་གི་ཏེ་ད་དཔལ་འབྱོར་གོང་འཕེལ་བཏང་ས་གི་ཏེ་ད་ས་ཁོངས་ཅིག་ཨིན་པས། དེ་འབདཝ་ལས་བརྟེན་ཏེ་མི་སེར་དམངས་གཙོའི་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ལྟ་བཤལ་འབུམ་3ང་བཅས་ར་གི་རྒྱལ་ཁབ་ནང་ལུ་ཏེ་འབག་ནི་གི་ཁས་བླངས་ཡོད་ཟེར་ལགས། དེ་བཟུམ་སྦེ་ར་ཏེ་ད་ཕྱི་མ་རྩ་གཞི་བཙུགས་ཨིན་མས་ལགས། ཏེ་FDIལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་སེམས་ཤུགས་བསྐྱེད་བཅུག་སྟེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་FDIཚུ་འབག་ནི་གི་ཏེ་ཁས་བླངས་ཚུ་ཡོད་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ར་གི་སྒེར་སྡེ་གོང་འཕེལ་བཏང་ནི་གི་དོན་ལས་ཏེ་ད་ག་ར་སྟབས་བདེ་ཏོག་ཏོ་སྦེ་ཏེ་ད་ཕྱག་ལཱ་ཚུ་གནང་ཚུགས་ནི་གི་དོན་ལས་ཏེ་མ་དངུལ་ཏེ་ད་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ཐེར་འབུམ་15ཡོད་ས་ལས་ཏེ་ད་ང་བཅས་ར་གི་ཕའི་ནཱན་ཤཱལ་ཨིན་སི་ཊི་ཊུ་ཤཱནསི་ལགས། ང་བཅས་ར་གི་དངུལ་ཁང་འདི་ཚུ་ནང་ལས་ཕར་ཏེ་ད་ང་བཅས་ཀྱིས་གྲོགས་རམ་སྦེ་ཕུལ་ནི་གི་ཏེ་ཁས་བླངས་ཚུ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་བཟོ་གྲྭ་ཆུང་བ་འདི་ཚུ་ཨིན་པས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི་དོན་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ཨ་ནི་འབདཝ་ལས་དེ་འབདཝ་ལས་བརྟེན་ཏེ་ཏེ་བཟོ་གྲྭ་ཆུང་བ་འདི་ཚུ་ལུ་ཡང་ཏེ་ང་བཅས་ཀྱིས་རྒྱབ་སྐྱོར་ཚུ་ཕུལ་ནི་གི་ཏེ་ད་ཁས་བླངས་ཚུ་ཡོད་ཟེར་ལགས། ད་ང་བཅས་ར་གི་ནད་ཡམས་ལས་བརྟེན་ཏེ་ལགས། ནད་ཡམས་ཀོ་བིཌ་19ལས་བརྟེན་ཏེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཚོང་ལཱ་འབད་དེ་བཞུགས་མི་ཚུ་གནམ་མེད་ས་མེད་སྟབས་བདེཝ་མ་བདེཝ་བྱུང་སྟེ་ང་བཅས་ར་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་ཏེ་ད་ལོན་ཌི་ཕར་མེནཊ་ཟེར་ད་སྐྱིན་འགྲུལ་འདི་ཚུ་ཕར་འགྱངས་འབད་དེ་འདུག། ཨ་ནི་བཟུམ་སྦེ་ར་ཏེ་ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཕར་འགྱངས་འབད་དེ་ཏེ་ད་ཕུལ་ནི་གི་གོ་སྐབས་ཚུ་ཡོད་ཁས་བླངས་ཚུ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་མི་སེར་སོ་ནམ་པ་ཚུ་གི་དོན་ལས་སྦེ་འཐུང་ཆུ་དང་ཞིང་ཆུ་འདི་ཚུ་སྦེ་ཨ་ནི་ཡང་མ་བཏུབ་བཏུབ་སྦེ་ང་བཅས་ཀྱིས་བཟོ་སྟེ་ཕུལ་ནི་གི་ཁས་བླངས་ཚུ་ཡོད་ཟེར་ལགས། དེ་ལས་ད་ད་ཅི་ནཱ་ང་བཅས་ར་གི་མཉམ་རུབ་ཚུ་གིས་གསུང་དོ་བཟུམ་ཨིན་པས། ག་ར་ཅོག་ར་གཅིགཔ་བསམ་ཅིག་ར་འདུག་ཟེར་མས། ཏེ་དེ་བཟུམ་སྦེ་ཏེ་ད་སོ་ནམ་པ་འདི་ཚུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ང་བཅས་ར་གི་སོ་ནམ་གྱི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་འབོར་ཆེ་ཏོག་ཏོ་འོང་ཚུགས་ནི་གི་དོན་ལས་ཏེ་ད་ཅེན་ལིང་ཟེར་ལགས། ལྕགས་ཀྱི་དྲ་མིག་ཚུ་ཡང་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ཅི་བཟུམ་སྦེ་ར་གོ་སྐབས་འདི་ད་དྲི་བ་དྲིས་ལན་གྱི་གོ་སྐབས་ཨིན། ཏེ་ངོ་ཚབ་ཚུ་ག་གིས་ར་ཕྱག་ཡར་སེང་གནང་སྟེ་ར་འབད་རུང་ཏེ་དྲི་བ་ཞུ་ནི་གོ་སྐབས་ཡོད་ཟེར་ཞུ་ནི་ལགས། ལགས། ལགས་ལགས། བུ་ཊཱན་བསྟན་འཛིན་ལགས། ལགས་ལགས། གོ་སྐབས་ཅིག་ལེན་དགོ་ནི་མས་ལགས། ད་མ་པ་ངེ་གི་འདི་ད་ནཱ་ནུ་གཅུང་ཀུན་བཟང་ལུ་དོགས་སེལ་ཅིག་ཞུ་དགོ་པས་ལགས་མི་སེར་ལུ། ད་ང་བཅས་ཀྱི་མི་སྡེ་ནང་ལས་ཕར་ག་དེ་སྦེ་དར་ཁྱབ་འགྱོ་ཡི་ཟེར་བ་ཅིན་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གྲ་སྒྲིག་ཡོད་ཟེར། གཞུང་ད་རིས་ལས་སྐྱོང་ནི་གི་གོ་སྐབས་ཐོབ་པ་ཅིན་ནངས་པ་ལས་ར་ཏེ་མ་དངུལ་ཚུ་གྲ་སྒྲིག་ཨིན་ཟེར་མས་པ་ལགས། ད་ང་བཅས་མི་སེར་གྱི་སྣང་བ་ལུ་ག་དེ་སྦེ་ཡོད་ཟེར་བ་ཅིན་ད་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་དོན་ལས་མ་དངུལ་ཚུ་འདི་སྦོ་ར་སྦོ་ར་སྦེ་བསྡོམས་སྦེ་ཏེ་གྲ་སྒྲིག་ཡོད་ཟེར་མས། ནངས་པ་ལས་ཁ་ཕྱེ་སྦེ་ཏེ་ཨ་ནི་སྦེ་ལས་སྣ་ཚུ་བཏང་ནི་གི་སྦེ་བཟུམ་སྦེ་ཚོརཝ་མས་པ་ལགས། ཏེ་ཨ་ནི་སྐོར་ལས་མི་སེར་དམངས་ལུ་ཏེ་དོགས་སེལ་ཅིག་ཕུལ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཨ་ཅོ་འབད་བ། ད་ང་བཅས་ར་གི་མི་སེར་གྱི་ཏེ་ད་ཐུགས་ཀྱི་དོགས་པ་དེ་ལས་ང་བཅས་ར་གི་ཚོགས་པ་འདི་ཚུ་གི་ཐུགས་ཀྱི་དོགས་པ་འདི་ཏེ་ད་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་མ་དངུལ་འདི་གྲ་སྒྲིག་ཡོད་ཟེར་སླབ་ད་ལུ་ཏེ་ག་ར་གནམ་དུ་ལངས་ཏེ་ཞུ་དོ་བཟུམ་ཅིག་ཚོར་ཡི་ལགས། ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཐབས་ཤེས་གནས་སྐབས་རིམ་པ་འདི་ཚུ་ག་ར་མ་བཏུབ་བཏུབ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། དཔེར་ན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ད་ལྟོ་ད་དཔལ་འབྱོར་གྱི་གནས་སྟངས་སྟབས་བདེཝ་མ་བདེཝ་ཚུ་ག་དེམ་ཅིག་ཡོད་ག་ག་ར་གིས་མཁྱེན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་བཅོ་ཁ་རྐྱབ་ནིའི་དོན་ལས་ཐེར་འབུམ་15འདི་ལྷན་ཐབས་ཀྱི་མ་དངུལ་སྦེ་འབག་ནི་གི་ཁས་བླངས་ཚུ་ཡོད་ཟེར་ལགས། ད་དཔལ་འབྱོར་ལྷན་ཐབས་འདི་ཏེ་མ་གཞི་སྔོན་མ་གནམ་ལོ་2013ནང་ལུ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་གནས་སྟངས་ཨ་ནི་བཟུམ་སྦེ་ར་བྱུང་སྟེ་ཞུ་ཡི་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ཀྱི་དཔལ་འབྱོར་གྱི་མ་དངུལ་གྱི་ལྷན་ཐབས་ཐེར་འབུམ་5འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་སེར་དམངས་གཙོ་ཚོགས་པ་གིས་འབག་ཞིནམ་ལས་ང་བཅས་ར་གི་དངུལ་ཁང་འདི་ཚུ་ནང་ལས་ཕར་ཕུལ། དེ་ལས་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་ཏེ་ད་ཨ་ནི་བཟུམ་གྱི་སོ་ནམ་པ་འདི་ཚུ་ལུ་རྒྱབ་སྐྱོར་ཚུ་ཕུལ་འབདཝ་ད་ལུ་ཏེ་ག་དེམ་ཅིག་སྟབས་བདེ་ཏོག་ཏོ་འགྱོ་ཡི་ག་ག་ར་གིས་མཁྱེན་ལགས། ཏེ་ཞབས་ཏོག་མ་ལེན་མི་མི་འོང་། ག་ར་གིས་ཞབས་ཏོག་ཞུ་ཞུཝ་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཉམས་མྱོང་ཡང་ཡོད་ལགས། ལྡོག་ཕྱོགས་འབད་བའི་གི་ཉམས་མྱོང་ཡོད་ཡོད་ཟེར་ཞུ་ནི་ཨིན་ལགས། ད་འདི་འབདཝ་ལས་བརྟེན་ཏེ་གལ་སྲིད་ག་དེམ་ཅིག་སྦེ་ང་བཅས་མི་སེར་ཡོངས་ཀྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལཝ་ད་ཅིག་འབད་བ་ཅིན་ནཱ་ལས་ཕར་ཡང་ང་བཅས་ར་བདེ་ཏོག་ཏོ་སྦེ་ར་བཞག་ནི་གི་ཏེ་ད་ཁས་བླངས་ཡོད་ཟེར་ཞུ་ནི་ཨིན། ལགས་ལགས་ལགས། གཞན་མི་ཁ་ཐུག་ལས་དྲི་བ་ཡོད་ག་ལགས། ལགས་ཧེ་མ་ར་འབྲུག་ཕུན་ཚོགས་པའི་ཕྱག་སེང་གནང་དེ་ལགས། ལགས། ད་ནཱ་འབྲུག་དམངས་གཙོ་ཚོགས་པ་ལུ་དྲི་བ་འདི་ལགས། ད་མ་པ་ང་ར་རྒྱང་མཐོང་ག་དེམ་ཅིག་བལྟ་སྟེ་གིས་འབད་རུང་ར་འདི་ནང་ལུ་དོགས་སེལ་ཅིག་ཧིང་སངས་ས་སྦེ་མ་པ་ལས་ཐོབ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྒེར་གྱི་ཏེ་ཊེ་ལི་བི་ཤཱན་གྱི་ནེམ་ཅིག་ཏེ་གནང་བ་གནང་ནི་སྦེ་ཏེ་ཁོང་གིས་དེ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་ནང་ལུ། ཏེ་ཨ་ནི་འདི་མ་པ་སྒེར་གྱི་ཟེར་ཏེ་དེ་སྦེ་ཐོན་མི་སྒང་ལས་ང་ར་ཧོངས་ལས་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི་ལགས། དེ་འབདཝ་ད་རྒྱབ་སྐྱོར་ཡོད་དགོ་མི་གི་གནད་དོན་འདི་ཡང་ག་ཅི་སྨོ་ཟེར་སྒེར་སྡེ་གོང་འཕེལ་བཏང་ནི་མེན་པ་ལགས། ཏེ་དེ་འབདཝ་ད་ལུ་འདི་ནང་ལུ་ད་རྒྱབ་སྐྱོར་མེད་པའི་གི་ས་གོ་ཅིག་འདུག་ཟེར་ཞུ་ནི་ལགས། འདི་ནང་ལུ་གལ་སྲིད་ག་དེམ་ཅིག་སྦེ་སྦེ་ཨ་ནི་སྒེར་གྱི་ཏེ་རྒྱང་མཐོང་འདི་གིས་ཏེ་ང་བཅས་ར་གནས་ཚུལ་དང་ནེམ་འདི་ཚུ་ཏེ་འབད་ནི་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཆུང་ཀུ་རེ་མི་ཐོན་ག་ཟེར་མནོ་སྟེ། ཏེ་ཨ་ནི་ཨིན་པ་ཅིན་ཏེ་ང་གིས་རྒྱབ་སྐྱོར་ཕུལ་མི་ཚུགས། ཏེ་མ་པ་ཏེ་སྒེར་སྡེ་དང་སྤྲོ་བ་གིས་ཏེ་དངོས་མཐོང་གི་ལས་རིམ་དང་ནེམ་འདི་ཚུ་ཏེ་སྟོན་ནི་དང་ཏེ་སྤྲོ་བ་ཡོད་པའི་གི་ཏེ་ལས་རིམ་ཙང་ཙང་སྟོན་ནི་ཨིན་པ་ཅིན་ཏེ་ངེའི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ནི། འདི་གི་སྐོར་ལས་དོགས་སེལ་ཆུང་ཀུ་ཅིག་ལགས། ལགས་སོ་ལགས། ནུ་གཅུང་འཕྲིན་ལས་བཀའ་དྲིན་ཆེ་ལགས། ད་མ་གཞི་ང་བཅས་སྒེར་གྱི་རྒྱང་མཐོང་གི་ཐད་ཁར་ལྷོདཔ་ད་ལུ་ཏེ་ད་མདང་ཞག་ང་བཅས་ར་གི་ད་ཚོགས་པ་ལྔ་གི་ད་སྲིད་འཛིན་འདི་ཚུ་ཏེ་ཐིམ་ཕུ་ལུ་རྩོད་བསྡུར་འབད་བའི་གི་ནམ་དུས་ནང་ལུ་ཡང་ཐོན་ཡི་ལགས། འདི་སྒང་ལུ་ཡང་ང་བཅས་ཀྱི་སྲིད་འཛིན་གྱིས་འདི་གི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི། ཨིན་དེ་འབད་རུང་ང་ར་གིས་ད་ཤེས་ཤེས་མཐོང་མཐོང་ཅིག་གནམ་མེད་ས་མེད་ག་ནི་ཡང་མེད། ཏེ་ང་ར་གི་བསམ་འཆར་ཅིག་བཀོདཔ་འདྲཝ་ཅིག་འབད་བ་ཅིན་ལགས། ད་རྒྱང་མཐོང་སྒེར་གྱི་ཅིག་བཙུགས་དགོ་པས་ཟེརཝ་ད་ལུ་ཏེ་ད་ཕྲང་སྟེ་ཞུ་དགོ་པས། ཏེ་ད་འདི་ནང་ལུ་ཏེ་ད་ལྟོ་དཔེར་ན་ང་བཅས་བི་བི་ཨེསི་རྒྱང་མཐོང་བི་བི་ཨེསི་རྐྱངམ་ཅིག་འདུག་ལགས་ཅེ་ནལ་ལགས། འདི་ནང་ལུ་ང་བཅས་ར་གིས་ཨེཌ་ཝར་ཊའིསི་མེནཊ་ཟེར་བཙུགས་དགོ་པས་ལགས། ད་ཁེ་དོ་མེད་མི་གི་མི་ཅིག་གིས་ད་གྲོགས་རམ་ཏི་རུ་ཅིག་ལྷང་དགོ་པས་ཟེར་ཌོ་ནེ་ཤཱན་གྱི་དོན་ལས་ཏེ་བཙུགསཔ་ད་ལུ་སེ་ཀེནཌ་གསུམ་ལྷགཔ་སྟོན་ནི་མིན་འདུག་ལགས། ང་ར་གིས་ཤེས་དོ་བཟུམ་འབད་བ་ཅིན་འདི་ནང་ལུ་ཏེ་ད་ཧ་ལམ་མ་དངུལ་ཏེ་སྟོང་ཕྲག་བདུན་བདུན་བརྒྱད་བརྒྱད་དེ་ཅིག་ཕོགཔ་མས་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་སྒེར་སྡེ་འདི་ཚུ་ལུ་གོ་སྐབས་ཅིག་ཕུལ། སྒེར་གྱི་ཏེ་ད་རྒྱང་མཐོང་གི་ཏེ་གོ་སྐབས་ཅིག་ཕུལ་བ་ཅིན་ཏེ་འདི་ནང་ལུ་ཀམ་པི་ཊི་ཤཱན་ཚོང་གི་འགྲན་བསྡུར་འདུག་ལགས། ཏེ་ཡོདཔ་ད་ར་ཏེ་གོང་ཚད་འདི་ཡང་མར་ཕབ་འགྱོ་ནི་མས། མར་ཕབ་འགྱོཝ་ད་ར་ང་བཅས་ར་མི་སེར་ང་བཅས་ར་ག་ར་ལུ་ཏེ་ད་ཕན་ཐོགས་ནི་མས་ཟེར་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ཅི་ལས་ད་མཐུན་སྒྲིལ་གྱི་ཁ་ཐུག་ལས་ཕྱག་ཡར་སེང་གནང་ཡི་ལགས། ལགས་སོ་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པ་གིས་ཏེ་ད་གཞུང་གཉིས་པ་དབུ་བརྙེས་ཞུ་བའི་གི་སྐབས་ལུ་ཏེ་ང་བཅས་ར་རྫོང་ཁག་20 རྒེད་འོག་205ལུ་ཏེ་ད་བོ་ལེ་རོ་འདི་ཏེ་ད་ཁས་བླངས་གསལ་བསྒྲགས་ཏེ་གྲུབ་གནང་ཡི་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་སེར་དང་གཅིག་ཁར་ལུ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ལོ་རྒྱུས་ཏེ་ཞུཝ་ད་ལུ་ཏེ་ད་ཐད་ཀར་དུ་ཕན་པ་ཡོད་ག་མེད་ག་ཏེ་ད་མི་སེར་གྱིས་ལེ་ཤ་ར་གསུང་ནི་འདུག་ཟེར་ཞུ་ནི་ལགས། ཏེ་ད་རེས་དོགས་སེལ་གྱི་ཐོག་ལས་སྦེ་ཏེ་ང་བཅས་ར་ནཱ་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ཀྱི་ཁ་ཐུག་ལས་ཏེ་ད་ང་བཅས་ར་གི་བོ་ལེ་རོ་འདི་ཚུ་ཐད་ཀར་དུ་མི་སེར་ལུ་ཁེ་ཕན་ག་དེ་སྦེ་ཡོདཔ་ཨིན་ན་དེ་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ད་རྒེད་འོག་གི་བོ་ལེ་རོ་གི་སྐོར་ལས་མས་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་གནམ་ལོ་2013ལས་ད་18ཚུན་ཚོད་གཞུང་སྐྱོང་བའི་གི་ནམ་འདི་ནང་ལུ་ཏེ་ད་རྒེད་འོག་205ནང་ལུ་ཏེ་ད་བོ་ལེ་རོ་205ང་བཅས་ཀྱིས་ཏེ་ད་རྒེད་འོག་ཏུ་ཕུལ་ཏེ་འདུག་ལགས། ད་འདི་སྐབས་ནང་ལུ་ཏེ་ད་ཕན་པ་དང་ཕན་རླབས་ཚུ་ག་དེ་སྦེ་བྱུང་ཡི་ག་ཟེར་བའི་གི་ཏེ་ད་དྲི་བ་ཨིན་པས། ཏེ་ང་ར་གིས་འབད་བ་ཅིན་ད་རྒྱས་ཤིང་རྒྱསཔ་སྦེ་ག་ར་གསལ་ཏེ་མི་ཞུ། ནད་ཡམས་ཀོ་བིཌ་ཐོན་མི་གི་ནམ་འདི་ནང་ལུ་ཏེ་ད་བོ་ལེ་རོ་འདི་གིས་ག་དེམ་ཅིག་ཕན་ཐོགས་ཡི་ག་ཨ་ནི་ང་བཅས་མི་སེར་ཚུ་གིས་མཁྱེན་ཟེར་ཞུ་ནི་ལགས། ཏེ་གཞུང་གི་ག་རི་གིས་ལང་མ་ཚུགས། རྒེད་འོག་གི་ག་རི་འདི་ཚུ་ཡང་འདི་ནང་ལུ་བཙུགས། མི་སེར་སྒོ་ཁ་ལུ་ཏེ་ད་ར་ཤན་འདི་ཚུ་ཏེ་མ་བཏུབ་བཏུབ་སྦེ་བསྐྱལ་མི་འདི་ཏེ་ང་བཅས་བོ་ལེ་རོ་འདི་ཚུ་ཨིན་པས་ཟེར་ལགས། འདི་དམངས་གཙོ་ཚོགས་པ་གི་བོ་ལེ་རོ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་དུས་ཚོད་ཁར་གསུང་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་ང་ར་དང་གཅིག་ཁར་འབྲེལ་བ་འཐབ་ནི་གི་སྐར་མ་གཉིས་མས་ལགས། ད་འདི་ནང་ལུ་ད་ཧ་ལམ་ད་ཅི་ཕུལ་མི་གི་ཏེ་ཁྱོད་ར་གི་གསལ་ཞུ་ཕུལ་མི་ནང་ལུ་དྲི་བ་འདི་ཚུ་ཏེ་ནཱ་ངོ་ཚབ་ཚུ་གི་ཁ་ཐུག་ལས་གསུངས་ཏེ་ང་རའི་ཁ་ཐུག་ལས་ཞུ་དགོཔ་ཅིག་ད་ཅི་བུ་ཊཱན་རྟེན་འབྲེལ་ཁ་ཐུག་ལས་གསུངས་ཏེ་ད་ཁོང་གིས་ལྷན་ཐབས་ཀྱི་མ་དངུལ་ཐེར་འབུམ་50བཞག་ནི་ཟེར་མི་འདི་ད་ཐད་ཀར་དུ་མེད་ཟེར་ཏེ་གི་སྦེ། ཏེ་ད་རེས་ང་བཅས་མི་སེར་དམངས་གཙོ་ཚོགས་པ་གིས་ཐེར་འབུམ་15འདི་ཐད་ཀར་དུ་ཡོདཔ་བཟུམ་སྦེ་གཞུང་དབུ་བརྙེསཔ་ཅིག་འདི་བཏང་ཆོགཔ་ཡོདཔ་བཟུམ་གྱི་ཚོར་སྣང་ཅིག་ང་བཅས་མི་སེར་ག་ར་ལུ་དེ་སྦེ་བྱུང་དོ་ལགས། ཨ་ནི་འབདཝ་ད་ལུ་འདི་ཅིག་ཐད་ཀར་ར་ཡོདཔ་ཨིན་ན། ད་མི་སེར་དམངས་གཙོ་ཚོགས་པ་འདི་གཞུང་ད་རེས་དབུ་བརྙེསཔ་ཅིག་ནངས་པ་ལས་འདི་ཐེར་འབུམ་15འདི་བཏང་ཆོག་ཆོགཔ་ཡོདཔ་ཨིན་ན། ཨ་ནི་ཅིག་ག་དེ་སྦེ་ཨིན་ན། ཨ་ནི་དོགས་སེལ་ཅིག་གནང་དགོཔ་ཁག་ལགས་སོ་ལགས། འོ་ཚོ་བཀའ་དྲིན་ཆེ། ད་ཐེར་འབུམ་15གི་ལོ་རྒྱུས་ལོག་ཅི་ལོག་ཅི་ར་ཐོན་དོ། ད་འདི་གི་ ང་ར་གིས་གོ་སྐབས་ཅིག་ལེན་སྦེ་ཏེ་ནཱ་མི་སེར་དམངས་ལུ་ཞུ་གེ་ལགས། ད་ང་བཅས་མི་སེར་དམངས་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཐེར་འབུམ་15་འདི་ཐད་ཀར་དུ་ང་བཅས་ཀྱིས་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་སྦེ་ར་ཕུལ་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། ཏེ་འདི་ག་དེ་སྨོ་ཟེར་ནཱ་བུ་གི་ཐུགས་ཀྱི་དོགས་པ་ཡོདཔ་མས་ལགས། ད་ང་བཅས་ཀྱིས་ཏི་རུ་འདི་ཕྱི་ཁར་འཚོལ་ཏེ་ཡོདཔ་མེན་ལགས། ཏི་རུ་འདི་ང་བཅས་སྲིད་འཛིན་གྱི་ཏེ་བེངཀ་ཨེ་ཀའུནཊ་ནང་ཡོདཔ་མེན། འདི་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་གྲོགས་རམ་འཚོལ་ཞིནམ་ལས་ཏེ་ད་མཐུན་ལམ་ཡོད་པའི་གི་ཏེ་ད་གཞུང་འདི་ཚུ་དང་གཅིག་ཁར་མཐུན་ལམ་ཡོད་པའི་གི་རྒྱལ་ཁབ་ཚུ་གཅིག་ཁར་ང་བཅས་ཀྱིས་ག་དེ་དྲག་དྲག་ཏེ་འཚོལ་ཏེ་ར་འབག་ནི་གི་ཏེ་ད་མ་དངུལ་འདི་ར་ཨིན་ཟེར་ཞུ་ནི་ལགས། ལགས། ལགས། ཅིག་ད་ཅི་འབྲུག་ཕུན་སུམ་ཚོགས་པ་གི་དྲི་བ་གི་འཕྲོ་མཐུད་ཨིན་ལགས། ད་ཅི་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཁ་ཐུག་ལས་གསུངས་ཏེ་ད་ང་བཅས་ར་རྒྱང་མཐོང་ཊེ་ལི་བི་ཞཱན་གསརཔ་ཅིག་བཙུགས་ནི་ཨིན་ཟེརཝ་ད་ལུ་དེ་གནས་ཚུལ་དང་འདི་ཚུ་གི་དོན་ལུ་བཙུགས་ནི་ཨིན་ན་ཡང་ཅིན་སྤྲོ་སྟོན་གྱི་ལས་རིམ་གྱི་དོན་ལུ་སྦེ་བཙུགས་ནི་ཨིན་ན་ཨ་ནི་ཅིག་ཁ་གསལ་རྐྱབ་གནང་ཟེར་དེ་ལན་ཅིག་ཁ་གསལ་ཐོབ་མ་ཚུགས། དེ་ ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱིས་རྒྱང་མཐོང་འདི་བཙུགསཔ་ད་ལུ་འདི་ད་ཁོ་ར་སྒེར་གྱི་ལས་རིམ་བཟོ་མི་དང་འཁྲིལ་ཏེ་ར་མི་འགྱོ་ག་ཟེར་ང་ར་གི་བསམ་འཆར་ཨིན་ལགས། ད་རུང་གནས་ཚུལ་གྱི་དོན་ལས་ཨིན་པ་ཅིན་གནས་ཚུལ་ཡང་ཕུལ་དགོ། འདི་དང་གཅིག་ཁར་བར་ན་ལས་ཕར་ཚོང་འབྲེལ་གྱི་དོན་ལས་ཨེཌ་ཝར་ཊའིཛ་མེནཊ་ཡང་བཙུགས་དགོ། མི་སེར་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལས་ཏེ་ད་སྤྲོ་བ་གི་ལས་རིམ་ཚུ་ཕུལ་དགོ་ཟེར་ཞུ་ནི་ལགས། འདི་ད་ཁོ་ར་རྒྱང་མཐོང་བཙུགས་མི་གི་སྦྱིན་བདག་གི་ད་ཏེ་ད་ལས་རིམ་བཟོ་མི་གི་ཕྱག་ལུ་ཏེ་དབང་ཚད་འདུག་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་ཞུ་གེ་ཟེར་དུས་ཚོད་མིན་འདུག་ལགས། སྐར་ཆ་གཉིས་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་འདི་དེ་ཅིག་སྦེ་བཞག་གེ། ད་ད་ལྟོ་གི་ང་བཅས་སྐོར་ཐེངས་དང་པ་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་སྐོར་ཐེངས་དང་པ་ནང་ལུ་ད་ཁྱོད་ར་ངོ་ཚབ་ལྔ་གི་ཁ་ཐུག་ལས་སྤུན་ཆ་བཟུམ་སྦེ་ར་ད་གཅིག་གིས་ཕོ་རྒནམ་ཟེར་གཅིག་གིས་ནུ་གཅུང་ཟེར་ཏེ་ར་མཇུག་བསྡུ་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ཀྱིས་དོན་ཚན་ཅིག་ཕུལ་ཞིནམ་ལས་སྦེ་ཏེ་དོན་ཚན་གུ་གསལ་ཞུ་ཕུལ་ནི་འདི་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་དོན་ཚན་གྱི་གདམ་ཁ་དང་པོ་འདི་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཟེར་ཞུ་ནི། ད་འབྲུག་མཉམ་རུབ་ཁ་ཐུག་ལས་ད་ང་བཅས་དོན་ཚན་འདི་བཀའ་དྲིན་བསྐྱང་གནང་། ཏེ་དོན་ཚན་ཁག་ལྔ་ཡོད་ལགས། ཨ་ནཱ་ལས་དོན་ཚན་གཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ཞུ་ལགས། དང་པ། ལགས། དོན་ཚན་དང་པ་འདི་བཀའ་དྲིན་བསྐྱང་གནང་ལགས། ལགས། ད་ད་ཅི་ང་བཅས་ལོ་རྒྱུས་ཐོན་མི་འདི་ར་ཨིན་མས་ལགས། དོན་ཚན་དང་པ་འདི་ལྕམ་མཁར་ཁྲོམ་སྤོ་ཤུལ་གྱི་གནད་དོན་འདི་གུ་ལུ་ཏེ་ད་ནཱ་ངོ་ཚབ་ཀྱི་ཁ་ཐུག་ལས་ད་སྐར་མ་3་གྱི་གསལ་ཞུ་ཅིག་ཕུལ་བཀའ་དྲིན་བསྐྱང་གནང་ཞུ་ལགས། འདི་ག་དེ་སྦེ་ལུས་སོ་པས་ན་ག་དེ་སྦེ་ཡོད་ག་འཆར་གཞི་ལས་རིམ་ཅིག་ག་ཅི་ཡོད་ག་ཨ་ནི་གུ་ལགས། ལགས། བཀའ་དྲིན་ཆེ་ལགས། ད་ནོ་ནོ་བའི་ཞིང་ཁ་བསམ་བསམ་མི་རྒྱ་ཁོ་ཡི་ཟེར་རུང་དེ་ཅིག་མེན་ཟེར་ཞུ་ནི་ལགས། ཏེ་རྫོང་ཁག་གཞན་ཁ་གི་རྩོད་བསྡུར་རེ་མཇལ་འབདཝ་ད་ལུ་ཏེ་དོན་ཚན་དེ་སྦེ་ཐད་ཀར་འོངམ་གནམ་མེད་ས་མེད་མ་མཇལ་ལགས། ཏེ་ང་ར་འབད་བ་ཅིན་ཆོས་འཁོར་ཏང་གི་འཐུས་མི་ཅིག་སྦེ་ཕྱག་ཞུ་ཞུཝ་ད་ལུ་ནཱ་ཁྲོམ་གྱི་དཀའ་ངལ་ག་དེ་སྦེ་ཡོདཔ་ཨིན་ན་ཏེ་ནཱ་རྫོང་ཁག་གི་བདག་སྐྱོང་དང་རྫོང་བདག་གིས་དབུ་གཙོས་པའི་གི་རྫོང་ཁག་གི་འགོ་དཔོན་འདི་ཚུ་དང་ནཱ་ཁྲོམ་སྡེ་གི་ངོ་ཚབ་ཁྲོམ་སྡེ་ནང་ཕྱག་ལཱ་གནང་མི་ཚུ་ག་ར་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ལྕམ་མཁར་ཁྲོམ་གྱི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན། ད་རེས་ང་བཅས་ཚོགས་ཁང་ནང་ལུ་འདས་པའི་གི་ལོ་ངོ་གཉིས་གསུམ་ཅིག་གི་རིང་ལུ་ཚོགས་ཁང་ནང་ལུ་གསུང་གྲོས་ཕུལ་ཚད་ཅིག་ལྕམ་མཁར་ཁྲོམ་གྱི་གནས་སྟངས་ཀྱི་སྐོར་ལས་དེ་གི་འཕྲལ་གྱི་དཀའ་ངལ་ཕུགས་ཀྱི་བཙན་ཐབས་དང་འདི་ཚུ་གི་གནས་སྟངས་འདི་ཚུ་ང་ཚོགས་ཁང་ནང་ལོག་ཅི་ལོག་ཅི་ར་ཞུ་ཡི་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཁྲོམ་ལྕམ་མཁར་ཁྲོམ་འདི་ཧེ་མ་བདེ་སྐྱིད་གླིང་གི་ས་གོ་ངོས་འཛིན་འབད་མི་གི་འདི་ང་བཅས་ཀྱི་ཚོགས་གཙོ་ཡོད་པ་ན་ག་དེ་སྦེ་འབད་ག་ང་བཅས་ཞུ་ནི་མེད། འདི་ཚུ་ག་ར་ལུ་མཇུག་བསྡུ་ད་ནུག་ཟེར་ཞུ་ནི་ལགས། ང་ར་བཙག་འཐུ་གྲུབ་སྟེ་གི་སྦེ་ས་ཁོངས་འདི་ནང་ལྷོད་པའི་གི་ནམ་དུས་ལས་འབདཝ་འདྲཝ་ཅིག་འབད་བ་ཅིན་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ས་གནས་ས་ཁོངས་འཆར་གཞི་གཅིག་འདི་ནཱ་བདེ་སྐྱིད་གླིང་ཁ་ཐུག་མས། གཅིག་འདི་ཡར་བྱ་ལི་མཁར་ཁ་ཐུག་མས། གཅིག་འདི་ནཱ་ལྕམ་མཁར་ཁ་ཐུག་ལུ་འབདཝ་ད་ལུ་ཨ་ནི་ས་གནས་ས་ཁོངས་འཆར་གཞི་གསུམ་ནང་ལུ་དཀའ་ངལ་ག་ཅི་ཐོན་ཡི་ཟེར་བ་ཅིན་ལེནཌ་པུ་ལིང་འདི་རྐྱབ་པའི་སྐབས་ལུ་ཁྲོམ་གྱི་འཆར་གཞི་བཟོ་བའི་གི་སྐབས་ལུ་ད་ཅི་ཞུ་ཡི་ལགས། ལྷམ་ཅིག་འཆར་གཞི་རྐྱབ་ད་ལུ་མི་གི་ཁྱིམ་ཧེ་མ་ལས་རྐྱབ་བཞག་ནུག་ལགས། མི་གི་ཆུའི་ཀ་ལི་འདི་ཚུ་ཧེ་མ་ལས་རྐྱབ་བཞག་ནུག། ཆབ་གསང་གི་ཊེངཀ་འདི་ཚུ་ཧེ་མ་ལས་རྐྱབ་བཞག་ནུག། ཨིན་རུང་དཔག་ཚད་བཀལ་མི་མི་གིས་ག་ཅི་ག་དེ་སྦེ་བཀལ་ད་ནུག་ཟེར་བ་ཅིན་རོགས་ཁྱིམ་ཨེ་ཀོ་གུ་ལས་ཕར་དཔག་ཚད་རྐྱབ། ད་ཁྱོད་ཨེ་ཀོ་འདི་སྡོད་དགོ་པས་ཟེར། ཁྱིམ་གྱི་ཨ་ནི་ཆབ་གསང་གི་ཊེངཀ་འདི་ཚུ་སྡོད་དགོ་པས་ཟེར། ཆུའི་ཡུར་བ་འདི་ཚུ་སྡོད་དགོ་པས་ཟེར། མེདཔ་གཏང་དགོ་པས་ཟེར། ད་དཔག་ཚད་འདི་ཨ་ནི་སྦེ་ཕོག་ཅི་ཟེརཝ་ད་ལུ་ཏེ་ཕྱག་ལཱ་གནང་མི་འདི་ག་བཟུམ་སྡོད་ཅི་ག་ང་ཞུ་ནི་མེད། ཨ་ནི་འདི་ནམ་འབད་ཡི་ཟེར་བ་ཅིན་གནམ་ལོ་2016་དང་17་གྱི་ནང་འཁོད་ནང་ལུ་འཆར་གཞི་དེ་སྦེ་བརྩམས་ནུག་ཟེར་ཞུ་ནི་ལགས། ཏེ་ནི་བརྩམས་པ་ལས་བརྟེན་ཏེ་གིས་སྦེ་མི་སེར་ལུ་དཀའ་སྡུག་སྦོམ་སྦེ་ར་ཕོག་སྟེ་གིས་འདུག། ཏེ་དེ་ཕོག་མི་འདི་རང་གི་ནཱ་ས་གོ་ནང་ལྷོད་ལྷོད་ཞིནམ་ལས་ཞབས་ཏོག་བློན་པོ་བགྲེསཔ་དང་ཕར་གྱི་མདོ་ཆེན་སྡེ་ཚན་ཅིག་ནཱ་ཞུ་སྟེ་གིས་སྦེ་ར་ལྕམ་མཁར་ལེབ་གསུམ་གྱི་ནང་ལུ་ས་གནས་ས་ཁོངས་འཆར་གཞི་གསུམ་གྱི་ནང་ལུ་བདུན་ཕྲག་ཀ་ཀོ་ཅིག་ནཱ་ཞུ་སྟེ་གིས་སྦེ་མདོ་ཆེན་འདི་ཚུ་གིས་བདུན་ཕྲག་ཀ་ཀོ་ཅིག་ནཱ་སེལ་ཞིནམ་ལས་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། ཧ་ལམ་ཅིག་སེལ་ཡི་ལགས་དཀའ་ངལ་འདི་ཚུ། ཨིན་རུང་སེལ་མ་ཚུགསཔ་ཡོད། སེལ་མ་ཚུགསཔ་ཡོད་མི་འདི་ནཱ་ལས་ཕར་འཕྲོ་མཐུད་དེ་ར་སེལ་ནི་གི་ཁས་བླངས་ཕུལ་དོ། འབད་ཚུགསཔ་དང་མ་ཚུགསཔ་ནཱ་བུ་ག་དེ་ཅིག་མཁྱེན། ཨ་ནི་ང་དང་མདོ་དང་མཇལ་མི་གི་ནཱ་ཁྲོམ་ཁར་བཞུགས་མི་ཚུ་ག་དེ་ཅིག་མཁྱེན་ལགས། དཀའ་ངལ་ག་དེ་ཅིག་ཡོད་ག། སྟབས་མ་བདེཝ་ག་དེ་སྦེ་བཟོ་ཡི་ག། ག་བཟུམ་སྦེ་སྟབས་མ་བདེཝ་ཐོན་ཡི་ག། འདི་ཚུ་སེལ་བ་ཅིན་ག་དེ་སྦེ་སེལ་ག། ག་གིས་སེལ་ཚུགས་ག་ལེགས་ཤོམ་སྦེ་ར་མཁྱེན། ད་ཨ་ནི་མཁྱེན་ཞིནམ་ལས་ཏེ་རྒྱབ་སྐྱོར་ག་ལུ་གནང་ན་ག་དེ་སྦེ་གནང་ན་འདི་ཚུ་ལེགས་ཤོམ་སྦེ་མཛད་གནང་། ཏེ་མཛདཔ་འདྲཝ་ཅིག་འབད་བ་ཅིན་ང་རའི་ཁ་ཐུག་ལས་ཏེ་ཧིང་བཏོན་ཏེ་ར་ཁས་བླངས་ཅིག་ག་ཅི་ཕུལ་དོ་ཟེར་བ་ཅིན་གལ་སྲིད་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་ལཱ་འཕྲོ་མཐུད་ཨིན་ཟེར་ཞུ་ནི་ལགས། འཕྲོ་མཐུད་འབད་ནི་གི་ལཱ་འདི་གནས་སྐབས་དང་རིག་པ་ག་ར་ཐོབ་ཚར་ཡི་ཟེར་ཞུ་ནི་ལགས། ནཱ་ལས་ཕར་འཇམ་ར་འཇམ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ངོ་ལྔ་གི་རིང་ལུ་སེལ་མ་ཚུགསཔ་རྩ་དང་པོ་ལས་ར་མེད། སེལ་ཚུགས། དེ་སེལ་ཏེ་གི་སྦེ་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ནཱ་ལས་མར་གསལ་ཞུ་དེ་དེ་ཅིག་སྦེ་ཕུལ་ཚར་ཡི། ད་ང་ར་དང་གཅིག་ཁར་ལུ་སྐར་མ་བཞི་གི་རིང་ཏེ་དྲི་ལན་གྱི་གོ་སྐབས་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ང་ར་གིས་ནཱ་ལས་དྲི་བ་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ངོ་ཚབ་ཁ་ཐུག་ལས་གསུངས་མི་སྦེ་ཏེ་ད་ལྟོ་ཚུན་ཚོད་ད་ལ་ལུ་ཅིག་ཏེ་དཀའ་ངལ་སེལ་མ་ཚར་བ་ཡོད་ཟེར། ང་བཅས་ཀྱིས་ད་སྙན་ཞུ་དང་འཁྲིལ་འདྲཝ་ཅིག་འབད་བ་ཅིན་ད་ད་ལས་ཕར་ཟླ་ངོ་བཞི་གི་ནང་འཁོད་ལུ་ད་ལྕམ་མཁར་ཁྲོམ་འདི་སྤོ་བཤུད་འབད་ནི་རུང་འབད་ནཱ་ཡོད་མི་ཚུ་སྡོད་ནི་རུང་འདི་ཧྲམ་ནི་རུང་ཧྲམ་དགོཔ་མས། ཨ་ནི་འབདཝ་ད་ད་ད་ལྟོ་འདས་པའི་གཞུང་གི་ནང་ལས་ཏེ་འཐུས་མི་སྦེ་ནཱ་གིས་ཕྱག་ཞུ་ནུག། ད་འདི་ཚུ་གྲ་སྒྲིག་ཅིག་ག་དེ་སྦེ་ཡོད་ག། ད་སྤོ་བཤུད་འབད་བ་ཅིན་འབད་ཆོག་ཆོག་སྦེ་ཏེ་ཧེ་མ་ལས་འདི་འཆར་གཞི་བརྩམས་ཚར་ཏེ་ཡོད་པས་ན་ག་དེ་སྦེ་ཡོད་པས་ན། ཨ་ནི་ཅིག་ད་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་བས་ལགས། ལགས། ད་སྤོ་བཤུད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་སྤོ་བཤུད་ཀྱི་ལོ་རྒྱུས་འདི་ག་དེ་སྦེ་འདུག་ཟེར་བ་ཅིན་དང་པ་ར་ཁོང་ར་རྩ་བ་དང་གཞུང་གི་བར་ན་རྫོང་ཁག་བདག་སྐྱོང་གི་བར་ན་གན་རྒྱ་ཅིག་འདུག་ཟེར་ཞུ་ནི་ལགས། ཏེ་གན་རྒྱ་འདི་ནང་ལུ་གནས་ཡུན་འདི་གན་རྒྱ་དང་འཁྲིལ་ཏེ་གི་ལིསི་ཨེག་རི་མེནཊ་ཅིག་འདུག་ཟེར་ཞུ་ནི་ལགས། ཏེ་འདི་གནས་ཡུན་ཚང་མི་སྒང་ལས་ཏེ་ནཱ་ཁྱིམ་ཁང་གླ་འབད་རུང་དེ་སྦེ་ཨིན་ལགས། ང་བཅས་ཁྱིམ་ཁང་གླ་ཁར་ལེན་ཏེ་གི་སྦེ་ཞུ་རུང་དེ་སྦེ་ཨིན་ལགས། སྦྱིན་བདག་དང་ང་བཅས་བར་ན་ལོ་གསུམ་གྱི་གན་རྒྱ་འདི་བཟོ་འདྲཝ་ཅིག་འབད་བ་ཅིན་ལོ་གསུམ་གྱི་ནང་འཁོད་ནང་ལུ་སྦྱིན་བདག་འདི་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་དེ་ཅིག་ཁར་སྤོ་དགོ་སྨ་རེ་ཟེར་ག་ལས་ཏེ་དེ་དང་བསྟུན་སྤོ་དགོ་ཟེར་ཞུ་ནི་ལགས། ཏེ་དབང་ཚད་འདི་ཕར་ཁང་གླ་ཁར་བཏང་མི་འདི་ལུ་མ་གཏོགས་ཅིག་ཁང་གླ་ཁར་ཞུ་མི་འདི་ལུ་གནམ་མེད་ས་མེད་དབང་ཚད་ཆེམ་ཅིག་མིན་ནུག་ལགས། ཏེ་ནཱ་གིས་ཏེ་གནས་ཡུན་ཚང་སྟེ་གི་སྦེ་ཞུ་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་གྱི་སྐྱིད་སྡུག་ལུ་གཟིགས་ཏེ་གི་སྦེ་ལོ་ངོ་གཅིག་གི་ཏེ་དུས་ཡུན་ཡར་སེང་གནང་ཡི་ལགས། ད་ཨ་ནི་གནངམ་ད་ལུ་ད་དུས་ཡུན་ལོ་ངོ་གཅིག་གི་ནང་འཁོད་ནང་ལུ་ང་བཅས་གཞུང་ག་ར་དབུ་བརྙེས་ཏེ་གི་སྦེ་ཞུ་རུང་འདྲ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་སྦེ་ཞུ་རུང་འདྲ་མཛད་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ནི་ལེབ་གསུམ་གྱི་ནང་ལུ་མཐུན་རྐྱེན་འདི་ཚུ་མ་ཚང་ཚངམ་སྦེ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། མཐུན་རྐྱེན་ཟེར་རུང་ཡང་ང་བཅས་ཀྱི་བཙོག་གཡུར་འདི་གཅིག་ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། གཅིག་སི་ཊི་རིཊ་ལའིཊསི་ང་བཅས་ཁྲོམ་གྱི་གློག་མེ་དང་འདི་ཚུ། ཏེ་དེ་བཟུམ་སྦེ་གཅིག་འདི་ང་བཅས་ཏེ་ད་མི་སེར་གྱི་ཁ་ཐུག་ལས་ཁོང་ར་གི་ད་ཁྲོམ་གྱི་མཐུན་རྐྱེན་འདི་ཚུ་མ་བཏུབ་བཏུབ་ཕུལ་འདྲཝ་ཅིག་འབད་བ་ཅིན་ཁྱིམ་རྐྱབ་ནི་མི་གིས་རྐྱབ་སྟེ་ལགས། བྱ་ལས་ཁ་ལས་ཁྱིམ་རྐྱབ་མི་ལེ་ཤ་འདུག། ནཱ་བདེ་སྐྱིད་གླིང་ཡང་ཁྱིམ་རྐྱབ་མི་འདུག། ལྕམ་མཁར་ལུ་ཡང་ཁྱིམ་རྐྱབ་མི་འདུག། ད་ཨ་ནི་ཚུ་ཁྱིམ་རྐྱབ་ད་ལུ་གཙོ་བོ་ར་གཞུང་གི་ཁ་ཐུག་ལས་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ཕུལ་དགོ་ཟེར་ཞུ་ནི་ལགས། ད་འདི་ཏེ་ད་རེས་ང་བཅས་ར་འདས་པའི་གཞུང་མཉམ་རུབ་ཚོགས་པ་གཞུང་སྐྱོང་ཞུ་བའི་གི་སྐབས་སུ་ལུ་ག་ར་གིས་མཁྱེན། མ་དངུལ་མེད་ཟེརཝ་ད་ལུ་ཏེ་ལ་ལུ་ཐུགས་དང་ཡང་མི་ལྡན་མས་ཟེར་ཞུ་ནི། ཨ་ནི་ནད་ཡམས་ཀོ་བིཌ་འདི་གི་གདོང་ལེན་འབདཝ་ད་ལུ་འགྲོ་སོང་ཤི་གི་ཅིག་ཡང་བཏང་མ་དགོ་པར་ཧེམ་ནང་ལགཔ་ར་རྐྱབ་མ་དགོ་པར་པ་ཀི་གིས་སྦེ་རང་ཏེ་འགྲོ་སོང་ཤི་གི་ཅིག་ཡང་མ་འགྱོ་བར་བཀག་དམ་འབད་དེ་གིས་སྦེ་ལཱ་འདི་ཚུ་གྲུབ་འབྲས་སྟོན་དོ་མེན་ཟེར་ཞུ་ནི་ལགས། འགྲོ་སོང་བརྒྱ་ཆ་བརྒྱ་སྦེ་འབོར་ཆེ་ཏོག་ཏོ་སྦེ་འདི་ནང་བཏང་ཡི་ཟེར་ཞུ་ནི་ལགས། ཏེ་ནི་བཏངམ་ད་ལུ་ཨ་ཙི་རེ་གནས་སྟངས་འདྲ་མ་འདྲཝ་རེ་ཨ་ཙི་རེ་ཐོནམ་ད་ལུ་འདི་ཚུ་ཕར་དང་ཚུར་བདེ་སྒྲིག་འབད་དགོ་པའི་གནས་སྟངས་ཐོན་ཡི་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་མཐུན་རྐྱེན་གྱི་ལོ་རྒྱུས་ཅིག་ལེ་ཤ་ར་ཐོན་ཡི་ལགས། ད་ཨ་ནི་འབདཝ་ད་ལུ་མཐུན་རྐྱེན་ཧེ་མ་ལས་གཞུང་གིས་གནང་སྟེ་འདུག། འདི་མཐུན་རྐྱེན་འདི་ཚུ་སྤྱོད་མ་ཚུགས་པར་སྦེ་ད་ག་ར་ད་བཅག་ཡང་རུལ་ཏེ་ལགས། གཞན་འདི་ཕར་སྦེ་བཞག། ཨ་ནི་འབདཝ་ད་ད་འདི་ཚུ་ཅིག་ག་དེ་སྦེ་ལུས་སོ་ཡོདཔ་ལགས། ད་འདི་ཅིག་ག་ལུ་ད་ག་གིས་སྦེ་ཏེ་ད་ཁས་ལེན་ཞིནམ་སྦེ་ད་གཞུང་ལུ་བཀལ་ནི་ཨིན་ན་རྫོང་ཁག་བདག་སྐྱོང་ལུ་བཀལ་ནི་ཨིན་ན་མི་སྡེ་འགོ་ཁྲིདཔ་ཚུ་ལུ་བཀལ་ནི་ཨིན་ན་ད་འདི་གི་ཅིག་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ད་འདི་ག་ལུ་བཀལ་ན་མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི་ལགས། ང་མནོ་བསམ་བཏང་ད་མི་མེད་ལགས། ཏེ་འདི་བཀལ་ནི་གི་འགན་ཁུར་ཡང་ང་ལུ་མི་ཕོག་ཟེར་ཞུ་ནི་ལགས། འདི་མ་ཕོག་མི་འདི་ག་ཅི་སྨོ་ཟེར་བ་ཅིན་ང་ནཱ་འཐུས་མི་སྦེ་བཙག་འཐུ་གྲུབ་འོང་མི་སྒང་ལས་བདེ་སྐྱིད་གླིང་ཁྲོམ་གྱི་ཡར་སྟབས་མ་བདེ་བའི་གནས་སྟངས་ཡོད་མི་ཚུ་འདི་གིས་ད་ལྟོ་བར་ན་མེན་ཟེར་ཞུ་ནི་ལགས། ཧེ་མ་ལས་ཨིན་ཟེར་ཞུ་ནི་ལགས། ད་ཨ་ནི་འདི་འགན་འཁྲི་འདི་ག་ལུ་ཕོགཔ་ཟེར་བ་ཅིན་དང་པ་འདི་སྒང་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་འགོ་ཁྲིདཔ་ག་ག་ཞུ་ཡི་ག་ནི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ཏེ་དེའི་གྲས་ང་ཡོད་མེད་ཟེར་ད་ཅི་ལས་ཞུ་མི་འདི་དེ་གཅིག་འདི་ཨིན་ཟེར་ཞུ་ནི། གཅིག་འདི་གི་གནས་སྟངས་ནང་ལུ་བློ་ཧིང་སངས་ས་སྦེ་མཁྱེནམ་འདི་ཏེ་འདི་སྒང་གི་དང་ད་ས་གནས་གཞུང་གི་འགོ་དཔོན་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ཏེ་ཨ་ནི་ཚུ་གིས་ཅིག་གསལ་ཏོག་ཏོ་སྦེ་ཞུ་ནི་མ་གཞི་ང་ད་རེས་ནཱ་གདོང་ཁར་ཡོད་མི་གི་ལཱ་འདི་ཚུ་གིས་རྩ་མ་ཚད་གདོང་ཁར་ཡོད་མི་གི་ཁྲོམ་གྱི་གནས་སྟངས་ཡང་འདི་གིས་གནམ་མེད་ས་མེད་མགུ་ཏོ་ནང་འཛིང་སྟེ་ཡོད་ས། ཏེ་ཧེ་མ་གི་ཐད་ཐདཔ་འདི་ཚུ་འདི་འདི་ང་མནོ་བསམ་བཏང་མ་ཚུགས་པས་ཟེར་ཞུ་ནི། ལགས་སོ། ད་འདི་གུ་ལུ་ད་མ་པ་ནཱ་གི་དང་གཞུང་སྐྱོང་གི་འཐུས་མི་ཅིག་སྦེ་ཕྱག་ཞུ་འདི་ནང་ལུ་ཉིད་ལས་ང་བཅས་ར་ད་ནཱ་ཆོས་འཁོར་ཏང་གི་འདེམས་ངོ་སྦེ་འབདཝ་ད་ལུ་ད་ཨ་ནི་ཅིག་འདི་ད་ང་བཅས་ར་མི་སེར་ཚུ་གིས་འབད་རུང་ད་ང་བཅས་ར་འཐུས་མི་འདི་ཁ་ཐུག་ལས་ར་འདི་ཕྱག་འགན་ཅིག་བསྣམ་དགོཔ་བཟུམ་གྱི་ཚོར་སྣང་ཅིག་ད་བྱུང་ཡང་བྱུང་བྱུངམ་ང་བཅས་ཀྱིས་འབད་བ་ཅིན་འདི་ཚོར་སྣང་ཅིག་དེ་སྦེ་ར་བྱུང་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ནཱ་གི་འགན་ཁུར་མེད་ཟེརཝ་ད་ཨ་ཙི་ཙི་འདྲ་མ་ཆགས་ག་འདྲ་ཆགས་ཏོག་ཏོ་ཅིག་མ་འགྱོ་ཟེར་དེ་སྦེ་ཐུགས་བཞེད་ཅིག་མ་གནང་ག་ལགས། ལགས། ང་གི་འགན་ཁུར་མེད་ཟེར་མི་འདི་ཨ་ནི་འགན་འཁྲི་ག་ལུ་བཀལ་ན་འདི་གི་འགན་ཁུར་འདི་ང་གིས་འབག་མ་ཚུགས་ཟེར་ཞུ་ནི་ལགས། ཏེ་འགན་ཁུར་འདི་ཨ་ནི་ལེགས་ཤོམ་བཟོ་སྟེ་གི་སྦེ་མི་ཚུ་ལུ་འདྲ་ལམ་ལམ་འབྲུ་ལམ་ལམ་སྦེ་ཕུལ་ནི་གི་འགན་ཁུར་འདི་ང་གིས་འབག་དགོ་ལགས། ཧེ་མ་ཡང་འབག་ཡི། ནཱ་ལས་ཕར་གོ་སྐབས་གནང་རུང་ཡང་མ་བཏུབ་བཏུབ་སྦེ་ར་ཕྱག་ཞུ་ལགས། ཏེ་ཨིན་རུང་ཧེ་མ་གི་ཐད་ཐདཔ་འདི་ཚུ་ཧེ་མ་གི་ཏེ་ད་ཆབ་གསང་སྐམ་འདི་སློང་སྟེ་གི་སྦེ་དྲིམ་ཧམ་བཅུག་ནི་གི་ངེ་གི་མེན་ཟེར་ཞུ། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། ད་འདི་གུ་འཕྲོ་མཐུད་ཞུ་ནི་གི་ད་ང་རའི་གུ་ལུ་འཕྲོ་མཐུད་སྐར་མ་དྲུག་གི་གོ་སྐབས་འདི་ང་བཅས་ར་ངོ་ཚབ་གཞན་མི་ཚུ་ལུ་ཡོད་ཞུ་ནི། ད་ངེ་གི་དྲི་བ་འདི་གིས་མ་བཏུབ་འདྲཝ་ཅིག་འབད་བ་ཅིན་ནཱ་ཕྱག་ཡར་སེང་བཀའ་དྲིན་བསྐྱང་གནང་ཤིག་ལགས། ལགས། བུ་ཊཱན་རྟེན་འབྲེལ་ཁ་ཐུག་ལས། ད་ལྕམ་མཁར་ཁྲོམ་གྱི་དཀའ་ངལ་འདི་ང་བཅས་བུ་ཊཱན་རྟེན་འབྲེལ་གྱི་ཁོངས་གཏོགས་ལས་འབད་བ་ཅིན་ན་ཚ་སྦོམ་ཅིག་བརྩི་བས་ལགས་ནི་འདི། ད་ང་བཅས་ཀྱི་གཞུང་རིམ་ཐོན་གསུམ་བྱོན་རུང་ར་འདི་དཀའ་ངལ་སེལ་མ་ཚུགས་ལགས། ཏེ་དེ་སྦེ་མནོ་བསམ་བཏང་བལྟ་བ་ཅིན་འདི་ཏེ་ལྕམ་མཁར་ཁྲོམ་གྱི་དཀའ་ངལ་ཏེ་ང་བཅས་བུམ་ཐང་ཁྲོམ་ཅིག་ཡང་དཀའ་ངལ་སེལ་མ་ཚུགས་པ་ཅིན་ང་བཅས་གཞུང་གི་དཀའ་ངལ་སྦོམ་འདི་རྒྱལ་ཁམས་ཀྱི་འདི་སེལ་ཚུགས་པར་ལཱ་ཁག་ཅིག་འོང་ནི་བཟུམ་ཅིག་ཚོརཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་གི་2008་ལས་ང་བཅས་ཀྱི་ཕུན་སུམ་ཚོགས་པ་དབུ་བརྙེས་ཞིནམ་ལས་བདེ་སྐྱིད་གླིང་ལུ་ཏེ་ང་བཅས་མི་སེར་གྱི་རྒྱུ་ནོར་ང་བཅས་མི་སེར་གྱི་མ་རྩ་ཏེ་ང་བཅས་ཀྱི་མ་དངུལ་འབོར་ཆེ་ཏོག་ཏོ་ཡར་བཏང་སྦེ་ཏེ་ད་ལྟོའི་བར་ན་ལས་ཏེ་འཆར་གཞི་དང་སྲིད་བྱུས་བཟོ་བཟོཝ་ཨིན་པ་ཅིན་འགན་འཁྲི་བཀལ་དགོཔ་འདི་ཁག་ཆེ་བས་ལགས་གཞུང་ཨིན་རུང་ར། ཏེ་ཡང་ཅིན་གཞུང་གཉིས་པ་གིས་འཕྲོ་མཐུད་མ་འབདཝ་ཨིན་ན། ཡང་ཅིན་ཏེ་འདི་གཞུང་གསུམ་པ་གིས་ཡང་ཏེ་འདི་སྣང་མེད་བཞག་བཟུམ་ཅིག་ཚོརཝ་མས་ལགས། ཏེ་ང་བཅས་ཀྱིས་ཧིང་སངས་ས་ཅིག་མི་ཤེས་པས་ལགས། ཏེ་ཨ་ནི་འབད་ནི་འདི་གི་སྐོར་ལས་ཅིག་ཧིང་སངས་ས་ཅིག། ལགས་བཀའ་དྲིན་ཆེ་ཕོ་རྒནམ། ད་གཞུང་དང་པ་གིས་བཟོ་བཟོཝ་གི་ལཱ་འདི་གཞུང་གཉིས་པ་གིས་འགན་འཁྲི་མ་བཀལ་བ་ཅིན་གཞུང་གསུམ་པ་གིས་ཧམ་འཛུལ་འབད་དེ་གིས་སྦེ་འགན་འཁྲི་བཀལ་དགོ་པའི་གནས་སྟངས་ཅིག་མིན་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ར་སྲིད་ཀྱི་གནས་སྟངས་ནང་ལུ་ང་བཅས་ཁག་ཆེཝ་ག་ཅི་འདུག་ཟེར་བ་ཅིན་ཕྱག་ལཱ་འདི་འཕྲོ་མཐུད་དེ་གནང་དགོ་ཟེར་ལགས། དང་པ་གིས་གནང་མི་གི་ཕྱག་ལཱ་འདི་གཉིས་པ་གིས་འཕྲོ་མཐུད་ལེགས་ཤོམ་སྦེ་མཛད། གཉིས་པ་གིས་གནང་མི་འདི་གསུམ་པ་གིས་འཕྲོ་མཐུད་ལེགས་ཤོམ་སྦེ་མཛད་པ་ཅིན་ཁེ་ཕན་འདི་ག་ལུ་འབྱུང་ནི་སྨོ། ང་བཅས་མི་སེར་ལུ་འབྱུང་ཟེར་ཞུ་ནི་ལགས། ཨིན་རུང་ག་ར་གིས་གཟིགས་ས་དང་མཁྱེན་ས་ཨིན། གཞུང་དང་པ་གིས་མཛད་མི་གི་ཕྱག་ལཱ་འདི་ཚུ་གཉིས་པ་གིས་ག་དེ་སྦེ་འཕྲོ་མཐུད་མཛད་ཡི་ག་འདི་ཚུ་ཡང་ཧིང་སངས་ས་སྦེ་མཁྱེན། གཉིས་པ་གིས་མཛད་མི་འདི་ཚུ་གསུམ་པ་གིས་ག་དེ་སྦེ་ཏེ་ཕྱག་ཞུ་ཡི་ག་འདི་ཚུ་ཡང་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་འཐུས་མི་ཅིག་སྦེ་བཙག་འཐུ་གྲུབ་པའི་གི་ནམ་དུས་ནང་ལུ་ཏེ་གནད་དོན་གཅིག་རྐྱངམ་གཅིག་གུ་ཏེ་ད་བལྟ་སྡོད་པའི་གི་གནས་སྟངས་མིན་འདུག་ཟེར་ཞུ་ནི་ལགས། ཏེ་ད་གནས་སྟངས་འདི་རྒེད་འོག་གཉིས་འདུག། རྒེད་འོག་གཉིས་ཆ་ར་གི་གནས་སྟངས་འདི་ཡང་བལྟ་དགོ་པས་ཟེར་ཞུ་ནི་ལགས། ནཱ་ཁྲོམ་རྐྱངམ་གཅིག་གི་གནས་སྟངས་མེན་པས། ཏེ་མ་པ་ཨིན་ནི་འདི་དཀའ་ངལ་ཡོད། དཀའ་ངལ་ཡོད་མི་འདི་མ་སེལཝ་མེན། སེལ་ནི་གི་ཐབས་ལམ་འདི་ཚུ་ལེ་ཤ་སྒྲིག་ཅི་ལགས། དཔེར་ན་འབད་བ་ཅིན་ཕར་རྒྱ་ལི་མཁར་གྱི་ཡར་ལྟག་ལས་ཡར་རེཌ་ཛོན་ཨིན་ལོ་གི་རིན་ཛོན་ཨིན་ལོ་ཟེར་གནས་སྟངས་ལེ་ཤ་ཡོདཔ་ལས་བརྟེན་ཏེ་གིས་འདི་ནང་ལུ་མི་སེར་འདི་ཚུ་ཁྱིམ་རྐྱབ་མ་བཅུག་པར་བཞག་སྟེ་ཡོད་ཟེར་ཞུ་ནི་ལགས། ཞབས་ཏོག་བློན་པོ་བགྲེསཔ་དང་ཆ་རོགས་འདི་ཚུ་ནཱ་བཞུགས་སྦེ་ནཱ་ལས་འདི་ཚུ་གནས་སྟངས་འདི་ཚུ་གཟིགས་ཞིནམ་ལས་ཁྱིམ་རྐྱབ་ཚུགསཔ་སྦེ་བཟོ་ད་ཡི་ཟེར་ཞུ་ནི་ལགས། འདི་ཚུ་དཀའ་ངལ་སེལ་སེལ་བའི་གནས་སྟངས་ཨིན། ཏེ་མ་གཞི་གིས་འདི་ཨ་ནི་སྦེ་ཡར་སེང་ལས་ཨ་ཙི་ཅིག་ཏེ་ནཱ་རྐྱངམ་ཅིག་མེན་པར་ཞིནམ་ལས་ཆོས་འཁོར་སྟོད་ལས་ལམ་རྩི་ནང་རེ་བཏང་། དུར་ལས་ཡར་ལམ་རྩི་ནང་རེ་ཨ་ཙི་རེ་བཏང་། དེ་ལས་དང་སྟོད་ལས་ཡར་རྩི་ནང་རེ་ཨ་ཙི་རེ་བཏང་། ནཱ་སྨན་ཁང་ནང་ཨ་ཙི་རེ་དྲུང་འཚོ་འདི་ཚུ་ལེགས་ཤོམ་བཀལ། འཕྲུལ་ཆས་འདི་ཚུ་ལེགས་ཤོམ་བཀལ་སྦེ་དུས་ཚོད་ལེ་ཤ་ཅིག་ཨ་ནི་ནང་རྫོགས་སོ་ཡི་ལགས། ཨ་ནི་འབད་ནི་འདི་སྙོམས་ཏེ་འབད་དགོཔ་ཁག་ཆེ་ཟེར་ཞུ་ནི། ལགས། ལགས། ངོ་ཚབ་གཞོན་མི་ཚུ་ཁ་ཐུག་ལས་ཡོད་ག་ལགས་དྲི་བ། ལགས་ལགས། འབྲུག་མཐུན་སྒྲིལ་ཁ་ཐུག་ལས་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ལགས། ཏེ་མ་གཞི་ལྕམ་མཁར་ཁྲོམ་གྱི་སྐོར་ལས་ཏེ་ང་གིས་ཡང་ཏེ་ད་ང་བཅས་རའི་ཁྲོམ་ནང་བཞུགས་མི་གི་ཏེ་ཚོང་པ་འདི་ཚུ་གཅིག་ཁར་ལུ་ཏེ་ད་བསྟུན་གྲོས་སྦོ་ལོགས་བཙུགས་ཏེ་གིས་སྦེ་ཏེ་ལེ་ཤ་ར་ང་གིས་ཏེ་ད་ཤེས་ཅི་ཟེར་ཞུ་ནི་ལགས། ཨིན་རུང་ར་ཏེ་ད་ལྟོ་ཁྲོམ་འདི་སྤོ་ཤོབ་འབད་ན་མ་འབད་ན་གི་འདི་ཏེ་ཧེ་མ་ལས་ར་རོགས་འདི་ཚུ་ག་ར་ཧིང་སངས་ས་སྦེ་ར་ཏེ་འདི་བཟོ་སྟེ་འདུག་ཞུ་ནི་ལགས། ད་དེ་གི་ཐད་ཁར་མེན་ཞིན་ན་ད་ལྟོ་ང་བཅས་ར་གི་ཏེ་ད་ལྕམ་མཁར་ཁྲོམ་ནང་བཞུགས་མི་གི་ཚོང་པ་འདི་ཚུ་ཏེ་ཐད་ཀར་དུ་ཏེ་ང་བཅས་ར་རྒྱ་ལི་མཁར་དང་འདི་ཚུ་ནང་ལས་ཕར་འགྱོ་ནི་གི་དོན་ལུ་འབདཝ་ད་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་ས་ཅིག་རུང་ར་ད་ལྟོ་འཁོར་ལམ་བདའ་སྟེ་གིས་སྦེ་ཏེ་ཕིཊ་50་བཞག་དགོཔ་སྦེ་འདུག་ལགས། ཨ་ནི་ང་བཅས་ཀྱི་ཁ་ཐུག་ལས་ཏེ་ད་ཕིཊ་20་ནང་ཕབ་ནི་སྦེ་ཏེ་དེ་སྦེ་བཟོ་ཡི། ཏེ་ང་བཅས་དམིགས་བསལ་དུ་ཏེ་ང་བཅས་ར་གི་ཏེ་ད་ཁྲོམ་ནང་ལུ་བཞུགས་མི་གི་ཏེ་ཚོང་པ་ཆ་ཁྱབ་ལུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཏེ་དྲག་ཤོས་ཁ་ཐུག་ལས་ང་བཅས་ཀྱི་ཕིཊ་ཧེ་མ་ང་བཅས་ར་གི་ཏེ་ད་ལམ་གྱི་བཅའ་ཁྲིམས་དང་གཅིག་ཁར་ལུ་2013་དང་གཅིག་ཁར་ལུ་ཏེ་ད་ང་བཅས་ར་གི་ཏེ་ད་འཁོར་ལམ་གྱི་འདི་ནང་ལུ་ཕིཊ་50་ཡོད་མི་འདི་ད་རེས་ང་བཅས་ཀྱི་ཏེ་ད་གཞུང་སྐྱོང་ནི་གོ་སྐབས་ཐོབ་འགྱོ་ཅི་འབད་བ་ཅིན་ཕིཊ་20་ནང་བཟོ་ནི་འདི་འོས་འབབ་ཅིག་དང་འདི་ནང་ལུ་རྒྱབ་སྐྱོར་ཅིག་ག་དེ་སྦེ་ཡོད་ག་ཟེར་འདི་གསུང་གནང་ཞུ་ནི་ལགས། ལགས། ནུ་གཅུང་ཉི་མ་རྒྱབ་སྐྱོར་མ་བཏུབ་སྦེ་ར་ཡོད་ལགས། བརྒྱ་ཆ་100་ཐམ་པ་ར་རྒྱབ་སྐྱོར་ཕུལ་དགོ་ཟེར་ཞུ་ནི། ད་ཨ་ནི་འདི་མི་སེར་དཀའ་སྡུག་ཡོད་ལགས། ཏེ་ཡོདཔ་དང་གཅིག་ཁར་ལུ་ཅིག་ང་བཅས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ཁྲིམས་འཕྲི་སྣོན་འབད་ནི་དང་བསྐྱར་བཟོ་འབད་ནི་གསར་བཞེངས་འབད་ནི་འདི་ང་བཅས་ནཱ་ལས་ག་བཅའ་མར་ང་བཅས་ནཱ་ག་བཙག་འཐུ་གྲུབ་ཅི་ཏེ་དེ་གིས་ཆ་རྐྱེན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ནང་འཁོད་ནང་གསུང་གྲོས་གནང་ང་བཅས་ཁས་བླངས་ནང་དེ་སྦེ་ཡོད། གཙོ་བོ་ར་ད་རེས་ང་བཅས་ཏེ་གཞུང་ལམ་འདི་གི་རྩ་བ་ལས་ཕིཊ་50་གི་ས་ཁོངས་ནང་ལུ་མི་སེར་ཁྱིམ་རྐྱབ་ནི་དང་འདི་ཚུ་ལུ་དཀའ་སྡུག་སྦོམ་སྦེ་ར་ཕོག་སྟེ་ཡོད། ཏེ་འདི་ཚུ་རྐྱབ་མ་བཅུག་པ་ལས་བརྟེན་ཏེ་གིས་འདི་གིས་མི་སེར་ལུ་སྟབས་མ་བདེཝ་འདུག་ཟེར་ཞིནམ་ལས་ཏེ་ང་བཅས་ནཱ་གཙོ་འཛིན་ནོར་གྱི་ཁ་ཐུག་ལས་གསལ་བསྒྲགས་འདི་ཚུ་ཏེ་ཕེསི་བུཀ་དང་ཡོངས་འབྲེལ་གྱི་ཐོག་ལས་སྦེ་ག་དེ་སྦེ་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ག་དེ་སྦེ་མཛད་ནི་ཨིན་ན་འདི་ཚུ་ཧིང་སངས་ས་སྦེ་གསལ་བསྒྲགས་འབད་དེ་གིས་ཡོད་ཟེར་ཞུ་ནི་ལགས། ང་བཅས་འདི་ཐད་རི་བ་རི་ཁྲིམས་བསྐྱར་བཟོ་དང་འདི་ཚུ་གི་འབད་ནི་གི་འགན་ཁུར་དང་དབང་ཚད་འདི་གཞུང་ག་དབུ་བརྙེསཔ་ཅིག་འདི་ལུ་འདུག། ཚོགས་ཁང་ལུ་འདུག། ལྡོག་ཕྱོགས་དང་གཞུང་གི་འཐུས་མི་འདི་ཚུ་ལུ་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་འདི་བསྐྱར་བཟོ་གི་ནང་ལུ་བཙུགས་ཏེ་གིས་སྦེ་ཐད་རི་བ་རི་ར་མཛད་ཚུགས་པའི་གི་ལཱ་ཅིག་ཨིན། དུས་ཚོད་ཡང་རན་ནུག། མཚམས་ཚོད་སྦུག་ལས་མཚམས་ཚོད་དུས་ཀྱི་རན། ས་ཡང་སྦུག་ལས་ག་ར་ག་འདུག། ཨ་ནི་འབདཝ་ད་འབད་ར་འབད་དགོ་ཟེར་ཞུ་ནི་ལགས། ལགས། ལགས་ལགས། མི་སེར་དམངས་གཙོ་ཚོགས་པ་ཁ་ཐུག་ལས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་ར་སྡོད་ས་འཁྱམས་ས་ ཁྲོམ་ནང་འབད་འབདཝ་ད་ལུ་ཏེ་ཁྲོམ་གྱི་ལོ་རྒྱུས་ཨ་ཙི་མ་སླབ་པ་ཅིན་ཏེ་ང་ར་གི་ཏེ་ད་ཆ་རོགས་ཚུ་ཏེ་ཐུགས་ཁར་ཡང་མི་འབབ་ནི་མས་ཟེར་ཞུ་ནི་ལགས། ད་མ་གཞི་ཨིན་ནི་འདི་ང་བཅས་ལྕམ་མཁར་ཁྲོམ་གྱི་ལས་སྣ་དང་འཆར་གཞི་ཏེ་ཨ་ནི་ཚུ་ཏེ་རོགས་སྔོན་མ་ཏེ་འདས་པའི་གི་གཞུང་ཏེ་ད་འབྲུག་ཕུན་སུམ་ཚོགས་པ་ཏེ་ང་བཅས་ར་གི་ཏེ་བློན་པོ་གྲོལ་ཏེ་ནཱ་བཞུགས་པའི་གི་ནམ་དུས་ནང་ལུ་ཏེ་ད་སུད་སི་གི་འཆར་གཞི་སྦེ་ཏེ་མ་གི་འཆར་གཞི་འདི་ཚུ་གི་གཞི་བཞག་སྟེ་སྦེ་ང་བཅས་ར་གི་ནཱ་བུམ་ཐང་ལུ་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ད་ཕྱག་ལཱ་དང་ཏེ་ལཱ་ཚུ་མ་འབདཝ་འདི་མེན་པས། ཏེ་ང་བཅས་ཀྱི་ནཱ་ལྕམ་མཁར་ཁྲོམ་ནང་ལས་ཕར་ད་ལྕམ་མཁར་ལེབ་ཏེ་ཨ་ནི་ཚུ་འདི་ཏེ་བ་ཇེཊ་དང་ཚུ་ག་ར་ཏེ་ད་ཕརསཊ་ཀ་ཊིང་འབད་ནི་ཚུ་ང་བཅས་མི་སེར་དམངས་གཙོ་ཚོགས་པ་གིས་ཐོག་ཁར་འབད་ཡི་ཟེར་ཞུ་ནི་ལགས། ད་འདི་བཟུམ་སྦེ་ར་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གོ་སྐབས་ཐོབ་པ་ཅིན་ཏེ་འཕྲོ་མཐུད་སྦེ་ར་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཨ་ནི་ལགས་ངེ་གི་ཏེ། ལགས་སོ། ད་འདི་ཁས་བླངས་རྐྱབ་ལགས་སོ། ད་ནཱ་གི་གོ་སྐབས་མེད། ཁས་བླངས་ཕར་ནུ་གཅུང་ཀུན་བཟང་གིས་ཕུལ་ད་ཡི་ལགས། ཏེ་ཨ་ནི་བ་དྲགཔ་ཅིག་ག་ཅི་སྨོ་ཟེར་བ་ཅིན་ས་གནས་ས་ཁོངས་འཆར་གཞི་འདི་སྟབས་མ་བདེཝ་ནམ་ལས་ཐོན་ཡི་ཟེར་བ་ཅིན་ནཱ་ནུ་གཅུང་ཀུན་བཟང་གི་ཁ་ཐུག་ལས་ཡང་གསུངས་གནང་སྟེ་འདི་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། གཙོ་བོ་ར་ཁག་ཆེ་བ་འདི་ང་བཅས་མི་སེར་གྱི་ཁ་ཐུག་ལས་མཁྱེན་དགོཔ་འདི་ལཱ་འདི་འབད་བའི་གི་ནམ་དུས་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཧིང་སངས་ས་མཁྱེན་ཟེར་ཞུ་ནི་ལགས། འདི་མཁྱེན་པ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་འདི་ལཱ་འབད་བའི་འབད་འཕྲོ་ཨིན། ཕྱག་ལེགས་ཤོམ་སྦེ་ར་ཞུ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ལྟོ་གི་ཏེ་ང་བཅས་དོན་ཚན་གུ་ནང་ལས་གསལ་བཤད་དང་དེ་བཟུམ་སྦེ་ར་ཏེ་དྲི་བ་དྲིས་ལན་གྱི་ལས་རིམ་འདི་ལེགས་ཤོམ་སྦེ་ཕུལ་ཚར་ཞུ་ནི། ད་ད་རུང་དོན་ཚན་འདི་བསྟུན་བཀའ་དྲིན་བསྐྱང་གནང་ལགས། ད་ད་རུང་དོན་ཚན་ཁག་བཞི་ཡོད་པས་ལགས། ད་ཨ་ནི་ད་གདམ་ཁ་འདི་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་ཨིན་མས། ད་དོན་ཚན་ཁག་བཞི་ཧང་ཇུ་སྦེ་གཉིས་པ་གསུམ་པ་བཞི་པ་ལྔ་པ། ད་ཨ་ནཱ་ལས་གཉིས་པ་དོན་ཚན་གཅིག་དོན་ཚན་གཉིས་པ་འདི་ཨིན་ན་ལགས། ལགས་དོན་ཚན་གཉིས་པ་འདི་བསྟུན་བཀའ་དྲིན་བསྐྱང་གནང་ལགས། དོན་ཚན་གཉིས་པ་ལགས། ལགས། བརྡ་དོན་གྱི་ཐོབ་དབང་འདི་ཨིན་མས་ལགས། ང་བཅས་ར་བརྡ་དོན་གྱི་ཐོབ་དབང་། ད་ཨ་ནི་གི་བརྡ་དོན་གྱི་ཐོབ་དབང་གུ་ང་བཅས་ར་ད་སྲིད་ཚོགས་ནང་ལུ་གསུང་གྲོས་འདི་ཚུ་ཧེ་མ་ལས་ལེ་ཤ་ར་གནང་ཡི། ཨིན་དེ་འབད་ཞུ་རུང་ད་ང་བཅས་ནཱ་གནམ་མེད་ས་མེད་ཅིག་འགྱོ་མ་བཏུབ་ལགས། དེ་གུ་ཁྱོད་རའི་ཁ་ཐུག་ལས་གསལ་བཤད་ཅིག་སྐར་མ་ 3 གྱི་རིང་ལུ་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ལགས། ད་ཅི་ཏེ་ང་རའི་གི་ཁ་ཐུག་ལས་ཏེ་ང་བཅས་ཀྱི་སྒེར་གྱི་རྒྱང་བསྒྲགས་འདི་ཚུ་ལུ་ཏེ་ད་འོས་འབབ་ག་དེ་སྦེ་ཡོད་ག་མེད་ག་ཏེ་དྲི་བ་ཡང་དེ་སྦེ་ཞུ། དེ་བཟུམ་སྦེ་ད་དེ་དང་གཅིག་ཁར་ལུ་ཏེ་ད་ག་དེ་སྦེ་ང་བཅས་ར་གི་རྒྱལ་ཁབ་འདི་དམ་ཅིག་ལུ་མི་རློབས་ཆུང་ཀུ་ཅིག་ལས་བརྒལ་མེད་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་སྒེར་གྱི་རྒྱང་བསྒྲགས་བཙུགས་མི་གི་ལས་སྡེ་ག་ཨིན་རུང་ར་ཏེ་ང་རའི་ཁ་ཐུག་ལས་ཐུགས་དགོངས་མ་ཁྲེལ་ཞུ་ནི་ལགས། ཏེ་ད་ད་རིས་ང་རའི་ཁ་ཐུག་ལས་ཏེ་ང་བཅས་ར་བརྡ་དོན་ལུ་ཏེ་ཐོབ་དབང་འདི་སྐོར་ལས་ཏེ་ད་ཏེ་དུམ་གྲ་ཅིག་བསམ་འཆར་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ད་ང་ར་གི་ཏེ་ང་བཅས་ར་གི་བརྡ་དོན་གྱི་ཐོབ་དབང་གི་ཏེ་དབང་དུ་བཏང་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ཡོད་མི་གི་ཏེ་འབྲུག་རྒྱང་བསྒྲགས་དང་པ་གཉིས་པ་གསུམ་པ་ཡང་འདུག་ལགས། འདི་ཚུ་ནང་ལུ་ཏེ་ང་བཅས་ཀྱི་ཏེ་ད་གནས་ཚུལ་གྱི་ཏེ་རིམ་པ་འདི་ཚུ་ཏེ་ག་དེ་སྦེ་འདུག་ཟེར་བ་ཅིན་ཏེ་ད་རྒྱང་མཐོང་དང་པ་ནང་བཟུམ་ཅིག་འབད་བ་ཅིན་ད་ལྟོ་ཏེ་ད་དྲོ་པ་ཏེ་བ་ཛ་ 11 ལས་ཏེ་ང་བཅས་ལས་རིམ་མིན་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ད་བ་ཛ་ 5 ལས་ཀྱི་ཏེ་ལས་རིམ་འགོ་བཙུགས་ནི་མིན་འདུག། ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་རྒྱང་མཐོང་ང་བཅས་བི་བི་ཨེསི་ཅིག་ནང་ར་ཏེ་འདི་ཚུ་ཏེ་ད་ང་བཅས་ར་གི་ཏེ་ད་རྒྱང་མཐོང་ནང་ལུ་ཏེ་ད་གནས་ཚུལ་འདི་ཚུ་ལངམ་སྦེ་མིན་འདུག་ཟེར། ད་རུང་སྒེར་གྱི་རྒྱང་མཐོང་བཙུགས་འདྲཝ་ཅིག་འབད་བ་ཅིན་དེ་གིས་ཏེ་ཐད་ཀར་དུ་ཁེ་ཕན་ག་དེ་སྦེ་འོང་ག་ཟེར་བའི་གི་དོགས་པ་སྦེ་ད་ཅི་དྲི་བ་ཡང་དེ་སྦེ་ཞུ་ཡི། ད་ལྟོ་ང་བཅས་ཀྱི་ཏེ་ད་བརྡ་དོན་ལུ་ང་བཅས་ར་གི་ཏེ་ཐོབ་དབང་འདི་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ང་བཅས་ར་གི་ཏེ་ད་རྒྱལ་ཁབ་ཆུང་ཀུ་ཨིན་པའི་གི་ནང་ལས་ང་བཅས་ར་གི་ཏེ་དྭངས་གསལ་སྦེ་ཏེ་ང་བཅས་རའི་ཁ་ཐུག་ལས་ཏེ་ད་གཙོ་བོ་ར་ད་རེས་ནངས་པ་ག་ཅི་ར་འབད་རུང་ང་བཅས་རང་དབང་གི་གཙུག་སྡེ་ནང་ལུ་ལྷོདཔ་ད་ལུ་ཏེ་ང་བཅས་རའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་དྭངས་གསལ་སྦེ་འབད་དགོཔ་འདི་ག་ནི་བ་གལ་ཆེ་ཏོག་ཏོ་འདུག་ཞུ་ནི་ལགས། ཏེ་ད་བརྡ་དོན་གྱི་ཏེ་རང་དབང་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ད་ལྟོ་ཐོབ་དབང་འདི་ཚུ་འདི་ཏེ་མ་བཏུབ་བཏུབ་སྦེ་ར་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་རུང་ཏེ་ད་ང་བཅས་ར་གི་སྒེར་གྱི་ཏེ་བཙུགས་དགོཔ་ཅིག་གནམ་མེད་ས་མེད་མ་བརྗེད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཨིན། མི་རློབས་ཡང་ཆུང་ཀུ་ཨིན་ལགས། ཨ་ནི་འབདཝ་ད་རུང་གཙོ་བོ་ར་ཏེ་ང་བཅས་ཁ་ཐུག་ལས་ཏེ་ད་བརྡ་དོན་གྱི་ཐོབ་དབང་སོ་སོ་སྦེ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་རོགས་རང་དབང་གི་གཙུག་སྡེ་འབད་ནི་འདི་གིས་ཏེ་མ་བཏུབ་བཏུབ་སྦེ་ར་ཏེ་དེ་སྦེ་བརྗེད་ཡི་ཟེར་ཞུ་ནི་ལགས། ཏེ་ད་གཙོ་བོ་ང་བཅས་ར་གི་ག་ར་གིས་མཁྱེན་དགོཔ་འདི་ཏེ་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་དམངས་གཙོ་གི་ནང་ལུ་ཏེ་ད་ད་རེས་ནངས་པ་ཏེ་ཅིག་ང་བཅས་ཀྱི་སྟབས་མ་བདེཝ་འདི་ཏེ་ད་དམངས་གཙོ་གི་གཞུང་དབུ་བརྙེས་པའི་ནམ་དུས་འདི་ནང་ལུ་ཏེ་ད་ཡར་དང་མར་ཏེ་ད་ནི་བརྡ་དོན་འདི་ཚུ་གིས་སྦེ་ང་བཅས་ར་གི་ཏེ་དེ་ལས་ལེ་ཤ་ར་འབྱུང་སྲིད་པས་ལགས། ད་ནི་འབད་ནི་འདི་གིས་ང་རའི་ཁ་ཐུག་ལས་ད་འདི་ཚུ་ཏེ་ད་རྒྱལ་ཁབ་ང་བཅས་ར་གི་འབྲུག་མི་མི་སེར་རེ་རེ་བཞིན་དུ་གིས་ཏེ་ཐུགས་ཁར་ལུ་བསྣམས་ཏེ་གིས་སྦེ་ཏེ་ད་ཐོབ་དབང་བ་ལྷགཔ་ཅིག་ཏེ་ང་བཅས་ག་ར་གི་འགན་ཁུར་དང་འགན་འཁྲི་འབག་འགྱོ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་བརྡ་དོན་ག་ཅི་ར་ཏེ་ད་ང་བཅས་ཀྱི་ཏེ་ད་ ད་རེས་ནངས་པ་ཏེ་ཡོངས་འབྲེལ་གྱི་ཞབས་ཏོག་ག་ར་ནང་ལུ་ཏེ་ང་བཅས་ག་ར་གིས་མཁྱེན་དང་མཁྱེན་བཞིན་པ་ཨིན་ཞུ་ནི་ལགས། ཨ་ནི་ཡོངས་འབྲེལ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་སྤྱོད་ཤེས་པ་ཅིན་ཏེ་ང་བཅས་ར་ག་ར་གིས་ཏེ་གོ་བ་ལེགས་ཤོམ་སྦེ་སྤེལ་ཚུགས་ཞུ་ནི་ལགས། འདི་ལུ་ང་བཅས་ང་ར་གི་ཁ་ཐུག་ལས་ཏེ་ད་ལོགས་སུ་ཅིག་ང་བཅས་ར་ཐོབ་དབང་རང་དབང་ཏེ་བྱིན་དགོཔ་ཅིག་ཏེ་རོགས་ཧེ་མ་ལས་དེ་སྦེ་ཏེ་བཙུགས་ཏེ་འདུག་ལགས། དེ་ལུ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་ཕུལ་ཏེ་གིས་སྦེ་ག་ར་གིས་མ་བཏུབ་བཏུབ་སྦེ་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དུས་ཚོད་གུ་ནཱ་གིས་གསལ་བཤད་གནང་ཡི། ད་ང་ར་དང་གཅིག་ཁར་སྐར་མ་4་གི་ཏེ་དྲི་ལན་གྱི་ལས་རིམ་ཨིན་པས་ཞུ་ནི། ད་ད་ལྟོ་འདི་ནང་ང་བཅས་བརྡ་དོན་ལུ་ཐོབ་དབང་ཟེར་ཡར་སོང་ཨིན་པས་ཞུ་རུང་འདི་ཕྱི་གླིང་པའི་ཁ་ནང་འབད་བ་ཅིན་right to information ཟེར་མི་འདི་བརྡ་དོན་མེན་པར་བརྡ་དོན་དང་གནས་ཚུལ་གྱི་ཐོབ་དབང་འདི་མེན་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གནས་ཚུལ་གྱི་ཐོབ་དབང་གི་བཅའ་ཁྲིམས་འདི་ར་ཏེ་ང་བཅས་ར་ནཱ་ད་སྲིད་ཚོགས་ནང་ལས་ཕར་གསུང་གྲོས་ལན་ཐེངས་གཉིས་དེ་རེ་གནང་སྟེ་འབད་རུང་འདི་ཞུ་མ་ཚུགས་པར་ཡོད་པས་ལགས། ཨ་ནི་འབདཝ་ད་ད་ང་བཅས་མི་སེར་ལུ་གནས་ཚུལ་གྱི་ཐོབ་དབང་འདི་མེདཔ་བཟུམ་ཅིག་སྦེ་ད་ཨ་ནི་བཟུམ་གོ་སྲིད་ནི་མས་པ་ལགས། གཞན་ཁ་ལས་ཀྱི་ད་རྒྱལ་ཁབ་རོགས་བརྡ་དོན་ལུ་རང་དབང་ཡོད་མི་རྒྱལ་ཁབ་ཚུ་གིས་འབད་བ་ཅིན་ཨ་ནི་ཁྱོད་ར་གི་འདི་གི་བསམ་འཆར་ཅིག་སྦེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བརྡ་དོན་གྱི་ཐོབ་དབང་འདི་ཏེ་མ་གཞི་ད་ལྟོ་ང་ར་གིས་ད་འདི་ནང་ལུ་ཉམས་མྱོང་འདི་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་གི་སྐོར་ལས་ཏེ་གནམ་མེད་ས་མེད་རྒྱས་ཤིང་རྒྱསཔ་ཅིག་ཏེ་ག་ནི་ཡང་ཞུ་མི་ཤེས་ཞུ་ནི། ཨིན་རུང་ར་ཏེ་ད་ད་ལྟོ་ད་གལ་སྲིད་ག་དེམ་ཅིག་སྦེ་ཏེ་ད་རིས་ང་བཅས་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་སྦེ་གོ་སྐབས་ཐོབ་འགྱོ་ཅིག་འབད་བ་ཅིན་བརྡ་དོན་གྱི་ཐོབ་དབང་འདི་ལུ་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་ཏེ་ད་བརྒྱ་ཆ་ལས་བརྒྱ་སྦེ་ར་ཕུལ་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་ནང་ལུ་ད་གནས་ཚུལ་འདི་ཚུ་ཏེ་ད་མི་རང་རྐྱང་གིས་སྦེ་ཏེ་ར་ང་བཅས་ར་གི་ཏེ་ད་ཕེསི་བུཀ་འདི་ཚུ་ནང་འབད་རུང་ར་སྤྱིར་བཏང་ང་བཅས་ར་གི་ཏེ་ད་སོ་ཤལ་མི་ཌི་ཡ་འདི་ཚུ་ནང་ལུ་ཏེ་ད་གནས་ཚུལ་འདི་ཚུ་ཏེ་ད་རེས་ནངས་པ་ཏེ་རྫུན་མ་ལེ་ཤ་ར་དར་ཁྱབ་འགྱོ་དེས་ལགས། ཨ་ནི་འདི་ཚུ་ཏེ་ཐད་ཀར་དུ་བཀག་ཚུགས་པའི་གི་ཏེ་ང་བཅས་ཀྱི་ཏེ་དབང་ཚད་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕན་རླབས་སྦོམ་སྦེ་ར་ཏེ་འབྱུང་སྲིད་ཟེར་ཞུ་ནི་ལགས། ལགས། ད་ཧ་ལམ་ད་གཞུང་རིམ་ཐེངས་གསུམ་དེ་ཅིག་སོང་ད་ཡི་ལགས། ཨ་ནཱ་ལུ་ང་བཅས་ར་ད་མི་སེར་ལུ་ད་གནས་ཚུལ་གྱི་ཐོབ་དབང་འདི་སྤྲོད་མ་ཚུགས་ལགས། ད་འདི་གི་ཁྲིམས་ཅིག་བཞེངས་ཏེ་གིས་སྦེ་སྤྲོད་མ་ཚུགས་ལགས། ད་གནས་ཚུལ་གྱི་ཐོབ་དབང་སྤྲོད་མ་ཚུགས་སོང་ད་འདི་ཁྲིམས་འདི་བཞེངས་ཏེ་གིས་སྦེ་སྤྲོད་མ་ཚུགས། ཨ་ནི་འབདཝ་ད་ག་ཅི་སྦེ་ལུས་སོཔ་བཟུམ་སྦེ་སོང་སྨོ་ལགས། ད་འདི་གཞུང་ལུ་ཁེ་གྱོང་མ་བཏུབ་ཅིག་ཡོདཔ་བཟུམ་སྦེ་ནཱ་གིས་དེ་སྦེ་མི་ཚོར་ག་ག་དེ་འདུག་ལགས། འདི་ཚུ་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་ཏེ་ད་འདི་གི་སྐོར་ལས་གསུང་གྲོས་གནང་ནི་གི་གོ་སྐབས་ཏེ་ད་ལྟོ་ང་ར་གིས་ཏེ་དེ་སྦེ་མ་ཐོབ་ཟེར་ཞུ་ནི་ལགས། གལ་སྲིད་ཏེ་ནཱ་བུ་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་གོ་སྐབས་གནང་འགྱོ་ཅིག་འབད་བ་ཅིན་ཏེ་འདི་གི་ཐད་ཀར་དུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་དམ་ཅིག་ལུ་གོང་དུ་ཞུ་དོ་བཟུམ་སྦེ་རྒྱལ་ཁབ་འདི་ཡང་ཏེ་ས་གནས་ཀྱི་ཅིག་ཆགས་ཚུལ་འབད་རུང་ཏེ་ང་བཅས་ཆུང་ཀུ་ཅིག་ལས་བརྒལ་མེད་ལགས། མེད་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་གཞུང་རིམ་ཐེངས་གསུམ་བྱོན་ཏེ་ར་འབད་ཟེར་ཞུ་རུང་ད་དམངས་གཙོ་གི་གཞུང་དབུ་བརྙེས་ཏེ་གིས་ལོ་15་ཡར་འགྱོ་སྟེ་ར་འབད་ཟེར་ཞུ་རུང་ད་ལྟོ་ཡང་ཏེ་ང་བཅས་བརྡ་དོན་གྱི་ཐོབ་དབང་འདི་ཏེ་གཏན་འཁེལ་ཅིག་མེདཔ་འགྱོ་ཅིག་འབད་བ་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་གལ་སྲིད་འདི་ནང་ལུ་གོ་སྐབས་གནང་འགྱོ་ཅིག་འབད་བ་ཅིན་ཐོབ་དབང་ཡོདཔ་ཅིག་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ལགས། གལ་སྲིད་ག་དེམ་ཅིག་སྦེ་ད་འདི་ཐོབ་དབང་འདི་ཡོདཔ་འགྱོ་ཅིག་འབད་བ་ཅིན་དེ་ལས་བརྟེན་ཏེ་ང་བཅས་མི་སེར་ལུ་ཁེ་ཕན་ཅིག་དང་མེད་པ་ཅིན་འདི་གིས་གནོད་པ་ཅིག་ག་ཅི་བཟུམ་འོང་ནི་བཟུམ་སྦེ་གཟིགསཔ་མས་གོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བརྡ་དོན་གྱི་ཐོབ་དབང་འདི་ཏེ་ང་བཅས་ར་གི་ཐད་ཀར་དུ་ཏེ་ང་བཅས་ར་གི་ད་མི་སེར་འདི་ཚུ་ལུ་ཁེ་ཕན་སྦོམ་སྦེ་ར་ཡོད་ཞུ་ནི་ལགས། ཏེ་ད་བརྡ་དོན་གྱི་ཐོབ་དབང་འདི་ར་ཏེ་ང་བཅས་མི་སེར་ལུ་ཏེ་ད་ཁེ་ཕན་ཐད་ཀར་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་བཅས་ར་མི་སེར་དང་གཅིག་ཁར་ལུ་ད་ག་ཅི་ར་འབད་རུང་ཏེ་ད་རེས་ནངས་པ་ང་བཅས་དུས་ཀྱི་འགྱུར་བ་དེང་སང་དུས་ཀྱི་འགྱུར་བ་དང་འཁྲིལ་ད་ལུ་ཏེ་ཅིག་ཅིག་ང་བཅས་ར་ཏེ་ད་ག་ཅི་ར་འབད་རུང་འཕྲུལ་རིག་དང་བསྟུན་ཏེ་སྡོད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་ཡང་དྭངས་གསལ་གྱིས་སྦེ་ཧིང་སངས་ས་སྦེ་ཧ་གོ་ནི་གི་དོན་ལས་ཏེ་ང་བཅས་དྭངས་གསལ་གྱི་ཐོབ་དབང་འདི་ཏེ་སྤྲོད་ཚུགསཔ་འགྱོ་ཅིག་འབད་བ་ཅིན་མི་སེར་ལུ་ཡང་ཁེ་ཕན་ཡོད། དེ་ནང་དོན་ཉིད་ལས་ང་བཅས་བརྡ་དོན་ཏེ་ད་ང་བཅས་ར་གི་ཏེ་ད་དེ་བཟུམ་སྦེ་དེ་ནང་ལུ་ཕྱག་ལཱ་མཛད་མི་འདི་ཚུ་གི་དོན་ལས་འབད་རུང་ར་ཏེ་འདི་ལུ་ཏེ་ལེགས་ཤོམ་སྦེ་ར་སྤྱོད་ཚུགས་ནི་གི་ཏེ་གོ་སྐབས་ལེགས་ཤོམ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས། ད་གོ་སྐབས་འདི་ཡོདཔ་སྦེ་ར་ཨིན་མས། ད་གོ་སྐབས་ཡོདཔ་འགྱོ་ཅིག་འབད་བ་ཅིན་ད་གོ་སྐབས་འདི་ང་བཅས་མི་སེར་ལུ་སྤྲོད་མ་ཚུགས་པས་ལགས། ད་སྤྲོད་མ་ཚུགས་པར་ལུས་མི་འདི་ཧ་གོ་དགོ་པའི་ཁག་ཆེ་ཟེར་ད་ཅི་ང་གིས་ད་ཅི་ཞུ་ཡི། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ད་ང་བཅས་གཞུང་ལུ་གནོད་པ་དང་འདི་ཚུ་འོང་དོ་ཡོད་མས། གཞུང་ལུ་གནོད་པ་འོང་ནི་བཟུམ་སྦེ་གཟིགསཔ་མས་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ཅི་གོང་དུ་ཞུ་དོ་བཟུམ་སྦེ་ཏེ་ད་ང་བཅས་ར་ཏེ་ད་བརྡ་དོན་གྱི་ད་ང་བཅས་ར་སོ་ཤལ་མི་ཌི་ཡ་འདི་ཚུ་ཏེ་ད་རེས་ནངས་པ་གི་དུས་ནང་ལྷོདཔ་ད་ལུ་ང་བཅས་མི་རྣོ་རིག་མི་ཅིག་རྒྱ་སྤུ་རིག་མི་ཅིག་ཟེར་སླབ་དོ་བཟུམ་སྦེ་ཏེ་ལ་ལུ་གིས་ཏེ་ད་ཤེས་ཅི་མཐོང་ཅི་ར་ཏེ་ད་ལེགས་ཤོམ་ཅིག་སྦེ་མི་སྤྱོད་ལགས། ཨ་ནི་བཟུམ་གྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་གནོད་པ་འབྱུང་སྲིད་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ཐད་ཀར་དུ་ཏེ་ང་བཅས་བརྡ་དོན་གྱི་ཐོབ་དབང་འདི་ཐད་ཀར་དུ་མི་སེར་ལུ་ཁེ་ཕན་ཡོདཔ་འགྱོ་ཅིག་འབད་བ་ཅིན་དེ་ལུ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཏེ་ད་བརྒྱ་ཆ་ལས་བརྒྱ་སྦེ་ར་ཕུལ་ནི་གི་ཏེ་ད་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་བཤད་གནང་སྟེ་ད་རུང་ཚར་གཅིག་ད་ང་བཅས་དྲི་བ་དྲིས་ལན་ཨིན་མས། ཨ་ནི་འབདཝ་ད་ལུ་བརྡ་དོན་ཚུ་ད་མ་པ་ངོ་མ་འདི་ད་ཅི་ང་གིས་ཚར་གཅིག་གསལ་བཤད་འདི་ཞུ་ཡི། གནས་ཚུལ་གྱི་ཐོབ་དབང་ལགས། ང་བཅས་ར་མི་སེར་ལུ་གནས་ཚུལ་གྱི་ཐོབ་དབང་འདི་ཨིན་ཟེར་ཞུ་ནི་ལགས། ད་གནས་ཚུལ་གྱི་ཐོབ་དབང་ཚུ་ད་ང་བཅས་ཅིག་གོ་བ་ག་དེ་སྦེ་ལེན་བྱུང་ཟེར་ད་ང་བཅས་རྒྱང་བསྒྲགས་ནང་ལས་ཕར་གནས་ཚུལ་བལྟ་ནི་འདི་རྐྱབ་ཅི། ད་གནས་ཚུལ་གྱི་ཐོབ་དབང་ཚུ་ད་ཨ་ནི་འདི་ད་ང་བཅས་ར་གི་རང་དབང་ཡོད་པའི་གི་གནས་ཚུལ་འདི་ཚུ་དཔྱེ་འབད་བ་ཅིན་ཐོ་དེབ་ཡིག་ཚང་ནང་ལས་ཀྱི་རང་གི་མི་ཚེ་གི་སྐོར་ལས་གནས་ཚུལ་འདི་ཚུ་ཧ་གོ་དགོཔ་འདྲཝ་ཅིག་འབད་དེ་འབད་རུང་འདི་ཚུ་ཡང་གནས་ཚུལ་གྱི་ཐོབ་དབང་ཨིན་ལགས། ད་ང་བཅས་ཐོ་དེབ་ཡིག་ཚང་ནང་འགྱོ་སྟེ་གིས་སྦེ་ཡར་ལས་མར་ཏེ་འདི་གི་ཏེ་རང་ རང་དབང་གི་ཐོག་ལས་སྦེ་ཏེ་རང་གི་གནས་ཚུལ་འདི་ཚུ་བལྟ་མ་ཚུགས་རུང་འདི་ཚུ་མི་སེར་ལུ་ཏེ་རང་དབང་མེདཔ་འགྱོ་དོ་བཟུམ་གྱི་ཏེ་དོན་དག་འདི་ཨ་ནེམ་ཅིག་གུ་ལེན་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཨ་ཙི་ཙི་དོན་ཚན་འདི་གུ་ལས་ཕྱི་ཁར་འགྱོ་དོ་བཟུམ་གྱི་སྣང་བ་ཡང་ཤར་འོང་མས་ལགས། ཨ་ནི་འབདཝ་ད་དྲན་གསོ་བཟུམ་ཅིག་སྦེ་ད་དྲི་བ་ལེགས་ཤོམ་སྦེ་བཀོད་ཚུགས་ནི་གི་དོན་ལུ་ང་གིས་ད་ནཱ་གི་ངོ་ཚབ་ཚུ་ལུ་དྲན་གསོ་བཟུམ་ཅིག་སྦེ་བཤད་པ་རྐྱབ་སྟེ་ཕུལ་དོ་ཞུ་ནི། ད་དུས་ཚོད་བཀའ་དྲིན་བསྐྱང་གནང་ལགས། ད་སྐར་མ་6་གི་གོ་སྐབས་དྲི་བ་ག་གིས་ར་བཀོད་རུང་ཡང་ལགས། དྲི་བ་བཀོད་མི་ཡོད་པ་ཅིན་ལགས། ལགས། ལགས། ད་ག་གིས་ཡང་མ་ཞུ་བ་ཅིན་ང་ཅིག་ཞུ་གེ་ལགས། ད་ནཱ་ཅིག་ཉིནམ་ལུ་ཨ་ནི་བརྡ་དོན་ཐོབ་དབང་གི་ཐད་ཁར་ལྷོདཔ་ད་ལུ་ཏེ་དེ་ཁར་ང་ར་ཡང་བརྡ་བརྒྱུད་ནང་སྡོད་ཡོདཔ་འབདཝ་ད་ལུ་ཏེ་དེ་ནང་ལུ་གསུང་གྲོས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་བརྡ་བརྒྱུད་ལུ་མེན་པར་ཞིན་ན་ང་བཅས་མི་སེར་ལུ་ཁག་ཆེ་བའི་གི་ཏེ་དེ་ཁྲིམས་ཅིག་ཨིན་ལགས། ཆ་འཇོག་མཛད་དྲགས་འདྲཝ་ཅིག་འབད་བ་ཅིན་ག་ཅི་སྨོ་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་ཐོབ་དབང་འདི་ཚུ་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་བརྡ་དོན་འདི་ཚུ་བརྡ་བརྒྱུད་འདི་ཚུ་གིས་ཕྱག་ལཱ་གནང་སྟེ་སྦེ་ཐོབ་ཚུགས་ཟེར་ཞུ་ནི་ལགས། ཏེ་ཐོབ་དབང་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་བརྡ་བརྒྱུད་འདི་ཚུ་གིས་ཕྱག་ལཱ་གནངམ་ད་ཡང་བརྡ་དོན་གནང་མི་འདི་ཚུ་གིས་ཏེ་ཚུལ་དང་མཐུན་སྦེ་མ་གནང་མི་འདི་ཏེ་ད་མ་གནང་ཟེར་བའི་སྒང་ལས་ཏེ་འདི་ནང་ལུ་ཧེ་ད་ཚུད་ཚུད་ཀྱི་ས་གོ་ཅིག་མིན་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ནུ་གཅུང་ཉི་མ་གི་ཁ་ཐུག་ལས་ད་ཅི་ནཱ་སྒེར་གྱི་ཊེ་ལི་བི་ཤཱན་ཁ་ཐུག་ལས་སྒེར་སྡེ་གི་ཊེ་ལི་བི་ཤཱན་བཙུགས་ནི་གི་སྐོར་ལས་ཁ་ཐུག་ལས་ཏེ་རྒྱབ་སྐྱོར་མེད་པའི་གི་ལོ་རྒྱུས་འདི་གསུངས་གནང་སྟེ། ད་ཨ་ནི་འབདཝ་ད་ལུ་ནཱ་གིས་རྒྱབ་སྐྱོར་མེད་མི་འདི་ཡང་ཅིན་ད་དང་ཆ་སྲིད་འཛིན་འདི་ཚུ་གིས་རྩོད་དོ་ན་བཟུམ་སྦེ་འདི་གིས་ཉེན་ཁ་ཆེ་ཏོག་ཏོ་འདུག་ཟེར་སྲིད་ཀྱི་དབང་ འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ངེ་གི་དོན་ཚན་འདི་ཏེ་ད་དབྱར་རྩྭ་དགུན་འབུབ་བསྡུ་ལེན་གྱི་སྐོར་ལས་མས་ལགས། ད་དབྱར་རྩྭ་དགུན་འབུབ་འདི་ང་བཅས་ཀྱི་ད་འབྲུག་ང་བཅས་བུམ་ཐང་རྐྱངམ་ཅིག་མེན་ལགས། ང་བཅས་འབྲུག་རྒྱལ་ཁབ་མ་ཚད་རྒྱལ་ཁབ་ག་ཏེ་ལས་ཕར་ཡང་གནམ་མེད་ས་མེད་འོང་འབབ་ཆེ་བའི་གི་ཏེ་ཁོ་ཚོང་ལཱ་ཅིག་མས་པ་ལགས། ཏེ་ད་ཐད་ཀར་དུ་ང་བཅས་ར་གི་ནཱ་བུམ་ཐང་ལུ་བཟུམ་འབད་བ་ཅིན་ཏེ་ང་བཅས་ཡར་བུམ་ཐང་ཆོས་འཁོར་སྟོད་དེ་ལས་དུར་ཏེ་ཐ་ན་ང་བཅས་ནཱ་བུམ་ཐང་གི་མི་གི་འདི་ཚུ་ཡང་ག་ར་ཏེ་ཡར་དུས་ཚོད་དང་བསྟུན་ཏེ་གིས་སྦེ་ཡར་དབྱར་རྩྭ་དགུན་འབུབ་བསྡུ་ལེན་འབད་བར་འགྱོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་དབྱར་རྩྭ་དགུན་འབུབ་ཀྱི་བསྡུ་ལེན་གྱི་ཐད་ཁར་འབདཝ་ད་ལུ་གཞུང་གི་སྒྲིག་གཞི་ལམ་ལུགས་ཚུ་ཡང་ཏེ་མ་བཏུབ་བཏུབ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་ར་ཏེ་རུང་ནམ་འགྱོ་དགོཔ་ཨིན་ན་ཏེ་ཡར་ལས་མར་ནམ་ལོག་དགོཔ་ཨིན་ན་ཏེ་འབད་ཆོགཔ་མ་ཆོགཔ་ག་ར་རུང་ཧིང་སངས་སངས་སྦེ་འདུག་ལགས། ཏེ་ད་ང་བཅས་ཨ་ནི་འདི་ཏེ་ད་ང་བཅས་བུམ་ཐང་ལུ་འདི་ཏེ་མེད་ཐབས་མེདཔ་ཅིག་མ་ཚད་གཞན་ཁ་ལས་ཡང་ཏེ་འདི་གནམ་མེད་ས་མེད་ཐབས་མེདཔ་ཅིག་མས། ཏེ་ང་བཅས་ཀྱིས་ཡར་ཨ་ཙི་ཅིག་ཏེ་ང་བཅས་ཀྱི་སོ་ནམ་གྱི་ལཱ་གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་འབད་མ་ཚུགས་པའི་གི་ཏེ་རུང་མི་འདི་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ང་བཅས་ཨ་ནི་དབྱར་རྩྭ་དགུན་འབུབ་འདི་ཚུ་གི་ལུ་བརྟེན་ཏེ་སྔོན་མ་ང་བཅས་ཆུང་ཀུ་སྦེ་སྡོདཔ་ད་ལུ་ཏེ་ཡར་ང་བཅས་ཀྱིས་དཔྱེ་སྦེ་ཞུ་བ་ཅིན་ཡར་ཆོས་འཁོར་སྟོད་ལས་ཕར་ཏེ་ཨ་ནི་སྦེ་ལྟ་འབདཝ་ད་ལུ་ཏེ་ཨ་ཙི་ཅིག་ང་བཅས་ཀྱི་ཡར་རྒྱས་དཔལ་འབྱོར་ཡར་རྒྱས་འབད་རུང་ག་ཅི་འབད་རུང་ར་འོང་འབབ་འབད་རུང་ཨ་ཙི་ཅིག་སྐྱོ་སུ་ཅིག་སྦེ་སྡོད་ཡི་ལགས། ད་ཨ་ནི་དབྱར་རྩྭ་དགུན་འབུབ་ལུ་བརྟེན་ཏེ་གིས་སྦེ་ད་ཧ་ལམ་ཅིག་ང་བཅས་ནཱ་གི་ང་བཅས་ནཱ་བུམ་ཐང་སྤྱིར་བཏང་གི་ཧ་ལམ་ཡར་ད་མི་གཟིམ་ལགས། མ་དངུལ་གྱིས་འབད་དེ་འབད་རུང་ར་རོགས་ཁྱིམ་རྐྱབ་ཐངས་སྡོད་ཐངས་ཀྱི་གནས་སྟངས་ག་ཅི་འབད་དེ་འབད་རུང་ར་ཏེ་རོགས་ཁོང་ལུ་ད་མི་གཟིམ། ད་ཨ་ནི་འདི་ང་བཅས་ལུ་གནམ་མེད་ས་མེད་ཁེ་ཕན་སྦོམ་འདུག་ལགས། དབྱར་རྩྭ་དགུན་འབུབ། དེ་འབདཝ་ད་ལུ་ད་ཉེན་ཁ་ཅིག་ཡང་འདུག་པ་ལགས། ཏེ་གནམ་བྱཱར་འདི་ཚུ་ལུ་ཡར་དབྱར་རྩྭ་དགུན་འབུབ་བསྡུ་ལེན་འབད་བར་འགྱོཝ་ཨིན་པས། དེ་འབདཝ་ད་ལུ་ང་བཅས་ར་གཞུང་གིས་ཏེ་ད་ང་བཅས་མ་པ་དེ་ནང་ལུ་ང་གིས་མནོ་བསམ་བཏང་མི་ཚུགས་པས། ཨིན་ཏེ་འབད་རུང་ག་ཅི་སྦེ་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་གཞུང་དབུ་བརྙེས་ཚུགས་པ་ཅིན་ཏེ་ཨ་ནི་ཚུ་ཡང་ང་བཅས་ཀྱིས་ཉེན་སྲུང་འདི་ཚུ་ག་དེ་འབད་ནི་ཨིན་ན། ཏེ་ཁོང་ལུ་རྒྱབ་སྐྱོར་ག་དེ་ཕུལ་ནི་ཨིན་ན། ཏེ་སྟབས་བདེཝ་མ་བདེཝ་ཚུ་འདི་ཏེ་ཐད་ཀར་དུ་ག་ཅི་ག་ཅི་འབད་དགོཔ་འདུག་ག་ག་ར་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་བསྟུན་གྲོས་འབད་དེ་འབྲེལ་ཡོད་འགོ་དཔོན་འབྲེལ་ཡོད་ཀྱི་ཏེ་ཡར་བསྡུ་ལེན་འབད་བར་འགྱོ་མི་ག་ར་གཅིག་ཁར་ལུ་ཏེ་ལེགས་ཤོམ་སྦེ་ཏེ་བསྟུན་གྲོས་འབད་དེ་གིས་སྦེ་འབད་དགོཔ་འདི་ཁག་ཆེ་ཞུ་ནི་ལགས། ད་ལྟོ་ང་ར་ཏེ་དབྱར་རྩྭ་དགུན་འབུབ་ཀྱི་སྐོར་ལས་གནམ་མེད་ས་མེད་ཅིག་ཧ་ཡང་མ་གོ། འདི་གི་ཞིབ་འཚོལ་ཅིག་འབད་མ་ཚུགས་པས། འདི་གི་ཏེ་ཕྲ་ཞིང་ཕྲ་བ་སྦེ་ཏེ་ང་གིས་ཞུ་མི་ཤེས་པས། ཨིན་ཏེ་འབད་རུང་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ང་བཅས་ཀྱི་ཚོང་ལས་ཅིག་ཨིན་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་དབྱར་རྩྭ་དགུན་འབུབ་བསྡུ་ལེན་འབད་ནི་གི་དོན་ལུ་ཏེ་ད་ཉེན་སྲུང་གི་ཐད་ཁར་ལས་མར་གཞུང་གིས་རྒྱབ་སྐྱོར་བྱིན་དགོཔ་ཅིག་འདི་ཏེ་གཅིག་འདི་ཏེ་ད་ཡར་ལཱ་གང་ལས་ཕར་འགྱོཝ་ད་ལུ་ང་བཅས་ཨ་ནི་འོང་ལགས། ད་གཅིག་འདི་ཨ་ནི་མས་པ་ལགས། ང་བཅས་ར་ལ་ལུ་ཅིག་ཡར་འགྱོ་ར་མ་འགྱོ་མི་ཚུ་ཏེ་ཡར་ལྷོད་པའི་སྒང་ལས་ཏེ་ན་ཚ་བརྡུང་པའི་སྒང་ལས་ཏེ་ལ་ལུ་ཅིག་ཡར་ལམ་ཁར་ཨ་ནི་སྦེ་རྐྱེན་ངན་སྦོམ་སྦེ་འབྱུང་ནི་ཡོད་ལགས། ཏེ་འདི་ཚུ་ལུ་ཡང་ང་བཅས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་གོ་བརྡ་གོ་ལས་ར་གཙོ་རིམ་བཟུང་སྟེ་གིས་སྦེ་ཨ་ནི་བསྡུ་ལེན་འབད་བར་འགྱོ་བའི་གི་ནམ་དུས་ལུ་ཏེ་ང་བཅས་ར་འབྲེལ་ཡོད་འགོ་དཔོན་འདི་ཚུ་གིས་སྦེ་ཏེ་ཨ་ནི་ལག་ལེན་འཐབ་དགོཔ་འདི་ཁག་ཆེ་ཞུ་ནི་ལགས། ཏེ་ཨ་ནི་འབད་ནི་ང་བཅས་གཞུང་དབུ་བརྙེས་པ་ཅིན་ཨ་ནི་དབྱར་རྩྭ་དགུན་འབུབ་བསྡུ་ལེན་གྱི་སྒྲིག་གཞི་ལམ་ལུགས་འདི་ཚུ་འདི་མ་བཏུབ་བཏུབ་སྦེ་ར་བཟོ་སྟེ་ཕུལ་འོང་ཞུ་ནི་ལགས། ལགས་བཀའ་དྲིན་ཆེ། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་ཡི། ད་དོན་ཚན་འདི་དབྱར་རྩྭ་དགུན་འབུབ་ཟེརཝ་ད་ང་བཅས་ར་བུམ་ཐང་རྫོང་ཁག་དང་ཐད་ཀར་འབྲེལ་བ་ཡོད་པའི་གི་དོན་ཚན་མས། ཨ་ནི་འབདཝ་ད་ལུ་ད་སྐར་མ་4་གི་རིང་ལུ་ང་དང་གཅིག་ཁར་དྲི་ལན་གྱི་ལས་རིམ་མས་ཞུ་ནི། ད་ཅི་དུས་ཅི་ད་གནམ་ལོ་2023ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་བུམ་ཐང་རྫོང་ཁག་བཟུམ་ཅིག་ནང་ལས་ཏེ་དབྱར་རྩྭ་དགུན་འབུབ་འཐུ་སྟེ་གིས་འབདཝ་ད་ལུ་ད་འདི་འབུབ་གནམ་མེད་ས་མེད་ཅིག་ལེགས་ཤོམ་མེད་པའི་གི་ཏེ་ལོ་ངན་ཤོས་ཅིག་དུས་ཅི་ཨིན་པས་ཟེར་ད་ང་བཅས་གནས་ཚུལ་ནང་ལུ་དེ་སྦེ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་ད་རེས་ཏེ་མི་སེར་ཚུ་གིས་མང་ཤོས་ཀྱི་འཚོ་བ་འདི་དབྱར་རྩྭ་དགུན་འབུབ་ལུ་བརྟེན་ད་ལཱ་ཁག་ཐོབ་ས་སྡོད་མི་ཚུ་འཚོ་བ་དབྱར་རྩྭ་དགུན་འབུབ་ལུ་བརྟེན་སྡོད་མི། ད་དུས་ཅི་ལོ་མི་ལེགས་པས་ཟེར་འདི་གུ་ལུ་ཏེ་ང་བཅས་ཁྲིམས་འགལ་གྱི་ཐོག་ལས་སྦེ་འབུབ་འཐུ་མི་དང་འདི་ཚུ་མང་རབས་ཅིག་ཡོད་མས་ལགས། ཨ་ནི་འབདཝ་འདི་ལས་བརྟེན་ཏེ་གིས་སྦེ་སྟབས་བདེ་མ་བདེ་གནས་སྟངས་ནང་བཞིན་ང་བཅས་དབང་འདུས་རྫོང་ཁག་ནང་ལུ་ག་དེ་སྦེ་ཐོན་ཡི་ག་ག་ར་གིས་མཁྱེན་ས་ད་ཟེར། ཨ་ནི་འབདཝ་ད་ད་ག་དེམ་ཅིག་སྦེ་ཏེ་ནཱ་གི་ཚོགས་པ་འདི་ཏེ་གཞུང་སྐྱོང་ནི་གོ་སྐབས་ཐོབ་འགྱོ་ཞུ་བ་ཅིན་འདི་ཚུ་གུ་ལུ་ཁྲིམས་ལུགས་དང་འདི་ཚུ་ཅིག་ག་དེ་སྦེ་གཟིགས་དགོཔ་འདུག་ལགས། ཨ་ནི་ཅིག་ནཱ་གི་ཁ་ཐུག་ལས་ལགས། ལགས་སོ་ལགས། ད་མ་པ་ང་བཅས་ཀྱི་ཏེ་རེས་སྐབས་འདི་ཏེ་ལོ་ལེགས་དང་མ་ལེགས་པའི་ཁྱད་པར་ཐོན་དོ་འོང་ལགས། ད་ཨིན་དེ་འབད་རུང་རང་གི་ཁག་ཅིག་ཁ་ཐུག་མེད་པ་ལགས། ཏེ་ད་ལོ་ལེགསཔ་ད་ལུ་ཏེ་ཁོང་ཡར་འབུབ་བསྡུ་ལེན་འབད་མི་ཚུ་གིས་གནམ་མེད་ས་མེད་རུང་མ་རྩ་འབོར་ཆེ་ཏོག་ཏོ། ཏེ་རེས་སྐབས་ལོ་མ་ལེགས་པའི་སྐབས་ལུ་ཏེ་ད་འདི་ཡང་བཟོ་མི་ཚུགས་འོང་ལགས། ཨིན་དེ་ར་འབད་རུང་ར་ཏེ་ད་དུས་ཅི་ང་བཅས་ཀྱི་ངོ་ཤེསཔ་རེ་རེ་གཉིས་ཡར་འགྱོ་སྦེ་འབདཝ་ད་ལུ་ཏེ་དེ་སྦེ་གསུངམ་མས་ལགས། ཁོང་གིས་ཨ་ཙི་ཅིག་ད་སྔོན་མ་དང་ཕྱདཔ་ད་ཨ་ཙི་ཅིག་ཞན་སུ་ཅིག་མས། ཨིན་དེ་འབད་རུང་ར་དུས་ཅི་ཧ་ལམ་འབུམ་གཅིག་བཟོ་ཡི་ལོ་སྟོང་ཕྲག་50་60བཟོ་ཡི་ཟེར། ཏེ་མ་པ་འདི་ཏེ་མ་ལེགས་དེ་འབད་རུང་ར་ཁེ་ཕན་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ད་ང་བཅས་གཞུང་དབུ་བརྙེས་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ད་ཅི་ཞུ་དོ་བཟུམ་ཨིན་ལགས། ད་ལན་ཐད་ཀར་དུ་མེད་ལགས། ད་འདི་བསྟུན་གྲོས་ར་འབད་དགོ། ཏེ་རང་གི་པུས་མོ་གུ་ལས་འཐུ་སྟེ་བློ་དེ་སྦེ་ཞུ་བ་ཡང་མི་བཏུབ་ལགས། ཏེ་རང་གིས་གནམ་མེད་ས་མེད་ཅིག་འདི་གི་རྒྱབ་ཁུངས་ཅིག་ཧ་མ་གོ་བའི་འདི་གིས་ཏེ་ང་བཅས་ཡར་འབྲེལ་ཡོད་ཀྱི་མི་འདི་ཚུ་ཅིག་ཁར་ལུ་བསྟུན་གྲོས་འབད་ག་དེ་འབདཝ་དྲག་ག། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ངོ་མ་ར་ཨ་ནི་ཨིན་པས་ལགས། ཁྱོད་རའི་རེ་འདོད་ཚུ་རེ་བསམ་གྱིས། ཁྱོད་རང་གི་རེ་འདོད་འདི་གཙོ་བོ་ར་ང་བཅས་གདོང་ཁ་ལུ་ཁ་མཐུན་ཏེ་སླབ་དགོཔ་ཨིན་མས་པ་ལགས། ཏེ་ཨ་ནི་འདི་ག་དེ་འབད་ནི་ཨིན་ན་འདི་ཏེ་ཐབས་ཤེས་དང་ལམ་སྟོན་འདི་ཏེ་ང་བཅས་རྒྱབ་སྐྱོར་འདི་ང་བཅས་གནང་འོང་ཟེར་ཞུ་ནི་ལགས། ལགས། ལགས། ད་ད་ཅི་ཞུ་དོ་བཟུམ་ར་ད་དུས་ཅི་འབུབ་འདི་ལོ་མི་ལེགས་པས་ཟེར་གོང་གནམ་མེད་ས་མེད་གོང་མར་འབབ་སྦེ་ཡར་སོང་སོངམ་མས་པ་ལགས། དུས་ཅི་གི་གོང་འདི། ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཚུ་ལུ་ཏེ་གོང་མ་ཐོབ་པས་ཟེར་ཏེ་འདི་གི་འབོར་གནམ་མེད་ས་མེད་ཅིག་མེད་པས་འབདཝ་ད་ལུ་ཨ་ནཱ་ལུ་མི་སེར་སྟབས་མ་བདེཝ་ཐོནམ་ད་ལུ་ད་ང་བཅས་ར་གཞུང་ག་དབུ་བརྙེས་ཏེ་ར་འབད་རུང་ཐད་ཀར་དུ་འདི་ཚུ་ང་བཅས་ར་གོང་འདི་ཚུ་ཏེ་ཚད་གཞི་གཅིག་གུ་བཞག་སྟེ་གིས་སྦེ་ཨ་ནི་བཟུམ་གྱི་ལྷན་ཐབས་འདི་ཚུ་མཛད་ནི་གི་ཐབས་ལམ་འདི་ཚུ་བསྟེན་དགོཔ་ཁག་མི་ཆེ་ག་ཟེར་ལགས། འདི་ཚུ་གི་འཆར་གཞི་ཅིག་ག་དེ་སྦེ་བརྩམ་གནང་ནི་གི་སྲིད་བྱུས་དང་ལམ་ལུགས་ཡོད་ག། ད་ཐད་ཀར་དུ་ཞུ་དགོ་ལགས། ད་སྲིད་བྱུས་ལམ་ལུགས་ད་དབྱར་རྩྭ་དགུན་འབུབ་ཀྱི་འདི་ང་བཅས་ཀྱིས་ནི་ཁས་བླངས་གསལ་བསྒྲགས་ནང་ཕར་ཡང་མ་མཇལ་ལགས། ཏེ་ང་ར་གིས་གནམ་མེད་ས་མེད་ཅིག་འདི་རྒྱས་ཤིང་རྒྱས་པའི་ཁུངས་ཤེས་བཀོད་མི་ཚུགས་པས། ཨིན་དེ་ར་འབད་རུང་ར་འདི་ཚུ་གནམ་མེད་ས་མེད་ཁག་ཆེ་མས་པ་ལགས། ང་བཅས་ར་གི་ཆོས་འཁོར་ཏང་གི་འདེམས་ཁོངས་ནང་ལུ་ཏེ་ང་བཅས་ཀྱི་ད་ཆོས་འཁོར་གྱི་སྟོད་ཀྱི་ཆ་ཁྱབ་ཚུ་ཨིན་མས། གཙོ་བོ་ར་ཁོང་ལུ་ཏེ་ད་མ་དངུལ་འབོར་ཆེ་ཏོག་ཏོ་བཟོ་ས་བཟོ་མི་འདི་ཅིག་ཨ་ནི་ཨིན་མས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཐབས་ལམ་བཏོན་ཏེ་གིས་ར་ཏེ་ད་འབད་དགོཔ་འོང་ལགས། ག་ཅི་ཟེར་བ་ཅིན་ཡར་མར་ལས་ས་ནཱ་གི་གོང་ཚད་འདི་ཚུ་ཡང་མར་འབབ་འགྱོ་འབད་བའི་སྒང་ལས་ཏེ་ཏེ་རོགས་ཡར་གནམ་མེད་ས་མེད་དཀའཝ་སྤྱད་འུ་སྡུག་ཐང་ཆད་ཆད་ཀྱི་གླ་ཆ་མི་ཐོན་ནི་གི་ཏེ་ཉེན་ཁ་ཨིན་མས་པ་ལགས། ཏེ་ཨ་ནི་ཚུ་ཡང་གཙོ་རིམ་བཟུང་སྟེ་ར་ཏེ་བསྟུན་གྲོས་འབད་དེ་ར་འབད་དགོཔ་འདི་ཁག་ཆེ་ཟེར་ཞུ་ནི། ང་ལན་ཐད་ཀར་དུ་ཞུ་ནི་མེད་ལགས། ལགས་སོ། དེ་ཚུ་ཅིག་ད་ང་བཅས་ར་ཨ་ནི་བཟུམ་གྱི་ལོ་ཐོ་མ་ལེགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབུབ་འཐུ་མི་དང་འདི་ཚུ་གི་ཏེ་བྱ་སྤྱོད་ལུ་ཡང་རག་ལས་དགོ་དོ་ཡོད་མས་པ་ལགས། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཀྱི་ཨ་ནི་བཟུམ་གྱི་ད་ང་བཅས་ར་འབུབ་འདི་ཚུ་འཐུ་ནི་དང་ཨ་ནི་ནང་ལུ་སྒྲིག་གཞི་ལམ་ལུགས་ཅིག་ལེགས་ཤོམ་སྦེ་ཏེ་བཟོ་དགོཔ་འདི་ཡང་ཁག་ཆེ་ནི་མས་ཟེར། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་ཁ་ཐུག་ལས་ཨ་ནི་བཟུམ་གྱི་གཞུང་སྐྱོང་ནི་གོ་སྐབས་ཐོབ་འགྱོ་ཞུ་བ་ཅིན་ད་འདི་ནང་དུ་ཉིད་ལས་ཏེ་བུམ་ཐང་རྫོང་ཁག་གི་འདེམས་ངོ་འདི་ནཱ་སྦེ་འོང་ནི་མས། ཏེ་འཐུས་མི་དང་འདེམས་ངོ་འབད་འབདཝ་ད་འདི་ཚུ་ད་ལྟོ་ལས་འདི་འཆར་གཞི་དང་འདི་ཚུ་བརྩམ་དགོཔ་ཁག་མི་ཆེ་ག་ཟེར་ལགས། ལགས་སོ་ལགས། ཏེ་གནམ་མེད་ས་མེད་ཁག་ཆེ་ལགས། ད་ནཱ་ལས་ཕར་སེམས་ཁར་བཞག་སྟེ་གིས་ར་ཏེ་ནཱ་ཆོས་འཁོར་ཏང་གི་འདེམས་ཁོངས་ཀྱི་ཏེ་མི་སེར་ཆ་ཁྱབ་ཀྱིས་ང་གདམ་འཐུ་གྲུབ་གནང་པ་ཅིན་ཏེ་འདི་སེམས་ཁར་བསྐྱེད་དེ་ར་ང་གིས་ཕྱག་ཞུ་གེ་ཟེར་ཞུ་ནི་ལགས། འདི་འབད་ཚུགས་ཡང་ཚུགས་ལགས། ཏེ་གཙོ་བོ་ར་ཏེ་ང་བཅས་ར་འདི་འབད་མ་འབད་འདི་མེད་པ་ལགས། ཏེ་ད་གཙོ་བོ་ར་འགན་ཁུར་འདི་བསྐྱེད་གནང་ཤིག་ལགས། གནང་པ་ཅིན་འདི་ང་གིས་རྩ་འགེངས་ཏེ་ར་ཕྱག་ཞུ་གེ་ཟེར་ཞུ་ནི་ལགས། སྒྲིག་གཞི་ལམ་ལུགས་ཚུ་ག་ཅི་ར་དགོ་དེ་འབད་རུང་ར་ཁྱོད་ཀྱི་བློ་འདོད་དང་འཁྲིལ་ཏེ་རེ་འདོད་དང་འཁྲིལ་ཏེ་གིས་ང་གིས་ཕྱག་ཞུ་གེ་ཟེར་ཞུ་ནི་ལགས། ལགས། ལགས་ལགས། ད་ཧ་ལམ་སྐར་ཆ་5་དང་ཅིག་ར་མས། ད་ང་ར་གིས་དྲི་བ་ཞུ་བ་ཅིན་ལན་ཕུལ་ནི་གི་གོ་སྐབས་ཡང་མི་ཐོབ་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་གི་གོ་སྐབས་འདི་ད་ག་ར་ང་བཅས་ར་ནཱ་ད་ནངས་པ་གནངས་ཚེ་ནཱ་ལས་ད་འཐུས་མི་སྦེ་ཏེ་བཙག་འཐུ་གྲུབ་ཡར་སོང་པ་ཅིན་ད་འདི་གི་འཆར་གཞི་ཡོདཔ་འོང་། ད་ཨ་ནི་འབདཝ་ད་དྲི་བ་བཀོད་ནི་གོ་སྐབས་ཡང་འདུག་ཞུ་ནི། ད་ཧེ་མ་ར་ང་བཅས་འབྲུག་ཕུན་ཚོགས་ཁ་ཐུག་ལས་ཕྱག་ཡར་སེང་གནང་སྟེ་ལགས། སྐར་མ་6་གི་གོ་སྐབས་ནང་ལས་དང་པ་ར་ནཱ་གིས་མས་ལགས། ལགས་སོ་ལགས། ད་ང་བཅས་ཨ་ནི་ལ་གོང་གསུམ་གྱི་མི་ལགས། ད་མ་པ་ང་ར་ཡང་ཧེ་མ་ད་མི་ནགཔ་ཅིག་སྦེ་སྡོད་སྡོདཔ་ཅིག་སྦེ་འབད་ནི་འདི་ལགས། ལ་ཁ་ལས་མར་ཡང་མནོ་མནོ་ཅིག་འཛུལ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཡར་ལ་ཁ་ལུ་འཛུལ་མི་ལ་གོང་གསུམ་གྱི་མི་འདི་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་གཞུང་དང་མི་སེར་གྱི་བར་ན་ལུ་བརྡ་དོན་སྤེལ་མི་ཅིག་ཨིན་ཟེར་ཞུ་ནི་ལགས། ས་གོ་གི་ད་ང་བཅས་ཀྱི་ཡར་ལུ་བོར་ཌར་དང་ནེམ་འདི་ཚུ་གི་སྐོར་ལས་ཁོང་གིས་མ་བཏུབ་བཏུབ་སྦེ་ང་བཅས་གཞུང་མ་ལྷོད་ས་གི་ས་གོ་ནང་ཁོང་གིས་འཁོད་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་བརྡ་དོན་འདི་ཁོང་གིས་ཏེ་ཡར་ལས་སྦེ་འབག་འོང་མི་ཨིན་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ནཱ་གི་ ཏེ་ད་མི་སེར་འདི་ཚུ་ཡར་ལ་ཁ་ལུ་འགྱོཝ་ད་ལུ་དཀའ་སྡུག་ཡང་གནམ་མེད་ས་མེད་ཕོག་པས་ཟེར་ཞུ་ནི་ལགས། ལ་ལུ་ཅིག་ངེ་གི་ཆ་རོགས་ཡོད་ཟེར་ཞུ་ནི་ལགས། འདི་ཚུ་ཡར་ལ་ཁ་ལུ་ཏེ་འགྱོ་ཡི་ཟེར་སླབ་སྦེ་ཏེ་འདི་ནང་ཡང་འགྱོ་སོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ལ་གོང་གསུམ་གྱི་མི་འདི་ཚུ་ད་ང་བཅས་ཀྱིས་པར་མིཊ་བྱིན་ཏེ་གིས་སྦེ་ཏེ་ལ་ཁ་ལུ་འབུབ་འཐུ་བར་བཏང་བའི་གི་དུས་ཚོད་ཁར་ལུ་ཏེ་ད་སྨན་བཅོས་དང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཏེ་ད་ད་ཅི་མཐུན་འབྲེལ་དང་ཏེ་ང་བཅས་ར་མཉམ་རུབ་ཀྱིས་ཏེ་འདི་ནང་ལུ་ཁོང་གི་ཁས་བླངས་ནང་ལུ་ཏེ་དེ་སྦེ་མོ་བཱའིལ་གྱི་ཊ་ཝར་འདི་ཚུ་ཡང་བཙུགས་བྱིན་ནི་གི་ནེམ་འདུག། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ཀྱི་རྒྱབ་སྐྱོར་གཞུང་གི་ཁ་ཐུག་ལས་གཞུང་དབུ་བརྙེས་པ་ཅིན་ཏེ་ག་བཟུམ་ཅིག་ཕུལ་ནི་གི་ཏེ་ཁས་བླངས་ཡོདཔ་ཨིན་ན་ཟེར། ལགས་སོ། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ཁས་བླངས་དབྱར་རྩྭ་དགུན་འབུ་གི་ཐད་ཀར་དུ་འདི་ང་བཅས་ཀྱིས་འདི་ནང་ལུ་མ་འཁོད་དེ་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་གཞུང་དབུ་བརྙེས་པ་ཅིན་འདི་ཚུ་ཞོར་ཁ་གི་ལཱ་ཨིན་མས་པ་ལགས། འཆར་གཞི་གནམ་མེད་ས་མེད་ལས་སྣ་སྦོམ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དང་འདི་ཚུ་གི་ཐད་ཀར་གྱི་ཏེ་འཆར་གཞི་མེན་མས་པ་ལགས། འདི་ང་བཅས་ར་གཡུས་སྒོ་གི་མས་ལགས། འདི་ཚུ་འདི་ཏེ་ད་ཆུ་འགྱོ་བའི་ཞོར་ཁ་རང་ད་ཨིན་ལགས། ང་བཅས་ར་བུམ་ཐང་ཆོས་འཁོར་ཏང་གི་འདེམས་ཁོངས་ཀྱི་ནང་ལས་ཏེ་ང་གིས་བཙག་འཐུ་གྲུབ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ལན་འདི་གཅིག་ར་ཨིན་ལགས། འདི་ད་ཡར་དཀའ་ངལ་ལེ་ཤ་ཡོད་ལགས། ང་ར་གིས་ཤེས་ལགས། སྔོན་མ་ང་ཆོས་འཁོར་སྟོད་སློབ་གྲྭ་ནང་ལུ་སློབ་སྟོན་དཔེ་ཆ་སྟོནམ་སྡོདཔ་ད་ལུ་མི་འདི་ཚུ་ཡར་ལམ་ཁར་ཡར་འགྱོ་འོང་ཟེར་ལགས། ཏེ་ང་བཅས་ར་འབད་ས་ཡར་མ་ལྷོདཔ་མས། ཁོང་གི་དཀའ་སྡུག་དང་སྡུག་བསྔལ་འདི་ཚུ་ག་ར་ང་བཅས་ཤེས་ལགས། ཏེ་ལ་ལུ་ཅིག་ཕར་ང་བཅས་གཡུས་ཏང་ལས་འོང་མི་གི་ཏེ་རོགས་གཞོནམ་འདི་ཚུ་ཡར་འགྱོ། ཏེ་ཡར་ཁོང་གིས་འབད་མི་ཚུགས་པས་ལགས། ལ་ཁ་ཡོད་པའི་སྒང་ལས་ལ་དུ་གིས་ཡར་འབུབ་ཕུད་རྡོག་ཅིག་མ་གཏོགས་ཡར་ལས་མར་ནཱ་འདི་འབག་སྟེ་འོང་དགོ་པས་ལགས་མར་ལགས། ཏེ་ཨ་ནི་བཟུམ་གྱི་དཀའཝ་སྤྱད་ས་ལེ་ཤ་མཇལ་ཡི་ལགས། ཏེ་ཨ་ནི་ཚུ་ཡང་ག་ར་ཏེ་གཙོ་རིམ་བཟུང་སྟེ་ར་ཏེ་བསྟུན་ཏེ་སྦུག་ན་བཙུགས་ཏེ་ར་ཏེ་དཀའ་ངལ་སེལ་དགོ་ཞུ་ནི་ལགས། དེ་འབད་ནི་དེ་གིས་གལ་སྲིད་བྷུ་ཊཱན་རྟེན་འབྲེལ་པར་ཊི་གི་གཞུང་སྐྱོང་ནི་ཐོབ་ང་གིས་ནཱ་ལས་བཙག་འཐུ་གྲུབ་འབད་བ་ཅིན་འདི་འདི་འཇམ་ཏོང་ཏོ་ཨིན་ཞུ་ནི་ལགས། ལགས་ལགས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་ནང་ལུ་ཏེ་དབྱར་རྩྭ་དགུན་འབུབ་ཀྱི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཏེ་ཁས་བླངས་ནང་ཚུད་དེ་ཡོད་ཞུ་ནི་ལགས། དེའི་ནང་དོན་ཉིད་ལས་ཏེ་ང་བཅས་ར་གི་ད་ལ་གོང་གསུམ་ལུ་བཞུགས་མི་གི་ཕམ་ཚུ་གི་དོན་ལས་ཏེ་ང་བཅས་ཀྱི་ཐོན་ཁུངས་ཡོད་རུང་མེད་རུང་ཏེ་དབྱར་རྩྭ་དགུན་འབུབ་འདི་ར་ཨིན་ཞུ་ནི་ལགས། དེ་ལུ་ཏེ་མ་གཞི་འབྲུག་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གིས་ཡང་ཏེ་ག་དེ་སྦེ་ཏེ་ང་བཅས་ར་གི་མི་སེར་འདི་ཚུ་ལུ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག་མ་བཏུབ་བཏུབ་སྦེ་གསུངས་གནང་སྟེ་ལགས། དེ་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་དབྱར་རྩྭ་དགུན་འབུབ་འདི་དཀའཝ་སྤྱད་མི་འདི་ཏེ་ང་བཅས་ར་གི་མི་སེར་ཉམ་ཆུང་འདི་ཚུ་ཨིན་པས་ལགས། དེ་འབདཝ་ད་ལུ་ད་འདི་ནང་ལུ་ད་བཙོང་རིམ་པའི་སྒང་ལས་བར་ན་ལས་ཏེ་ད་མི་བཙུགས་ཏེ་གིས་སྦེ་ཏེ་ཁེབ་ས་སྟོན་མི་འདི་ཏེ་རོགས་བར་ན་གི་ཏེ་ད་ལཱ་འབད་མི་འདི་ཚུ་ཨིན་པས་ཞུ་ནི་ལགས། ཐད་ཀར་དུ་ང་བཅས་ཀྱི་གཞུང་གི་ཁ་ཐུག་ལས་ང་བཅས་ཀྱི་ད་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་གལ་སྲིད་ཏེ་གོ་སྐབས་ཐོབ་འགྱོ་ཅིག་འབད་བ་ཅིན་བར་ན་ལུ་མི་མ་བཙུགས་པར་གཞུང་གི་ཁ་ཐུག་ལས་སྦེ་མི་སེར་ལུ་ཏེ་ཐད་ཀར་དུ་ཏེ་རྒྱབ་སྐྱོར་དེ་སྦེ་ཕུལ་ནི་གི་ཏེ་ང་བཅས་ཀྱི་ཁས་བླངས་དེ་སྦེ་ཚུད་དེ་ཡོད་ཞུ་ནི་ལགས། ད་ད་ལྟོ་འབྲུག་བྷུ་ཊཱན་ཏེ་ད་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་ས་ཅིག་རུང་དེའི་ཁས་བླངས་ནང་ག་ཅི་སྦེ་མ་ཚུདཔ་ཨིན་ན་ཟེར། ད་མི་སེར་གྱི་སྐོར་ལས་ལེགས་ཤོམ་སྦེ་ར་མཁྱེན་མས་ལགས། ག་དེམ་ཅིག་དཀའཝ་སྤྱད་པས་ན། ཏེ་མ་གཞི་ད་ཆུ་འགྱོ་བའི་གི་ཞོར་ཁ་ཏེ་རང་དང་འབྲེལ་སླབ་དོ་བཟུམ་སྦེ་གི་ཅིག་གསུངས་གནང་སྟེ་ཏེ་ང་གིས་འབད་བ་ཅིན་འདི་གཙོ་རིམ་ཅིག་བཟུང་སྟེ་གིས་སྦེ་ར་ང་བཅས་ར་ལ་གོང་གསུམ་གྱི་བཞུགས་མི་གི་ཕམ་འདི་ཚུ་ལུ་ཏེ་འདི་བཟུམ་མའི་གི་ཏེ་ཁས་བླངས་འདི་ཚུད་དགོཔ་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་ལགས། ཏེ་ག་ཅི་ལས་བརྟེན་ཏེ་མ་ཚུདཔ་ཨིན་ན་ཟེར་ཏེ་ཁ་ཅིག་གསུངས་གནང་ལགས། ལགས། ནུ་གཅུང་ཉི་མ་བཀའ་དྲིན་ཆེ། ད་ཁས་བླངས་འདི་ང་བཅས་ཀྱི་རྒྱལ་ཁམས་ཀྱི་ཡོད་ན་མེད་ན་ཡོད་ཚད་ཅིག་ག་ར་བཙུགས་པ་ཅིན་འདི་ཧ་ལམ་ཤོག་གྲངས་འདི་ཧ་ལམ་500 600 གུ་ལུ་ལྷོད་འོང་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ད་གཙོ་བོ་ར་ང་བཅས་ཀྱི་རྒྱུ་ནོར་ལྔ་ང་བཅས་དཔལ་འབྱོར་ཡར་རྒྱས་འགྱོ་ནི་འདི་ལུ་རྒྱུ་ནོར་ལྔ་འདུག་པ་ལགས། ཏེ་ཨ་ནི་གི་ཧ་ལམ་ཡར་གྱི་དོན་ཚན་འདི་གུ་ལུ་རྒབ་འགྱོ་འོང་ཟེར་མནོཝ་མས་ལགས། ཏེ་མར་ལས་མར་ལཱ་འབད་འབད་འགྱོཝ་ད་ལུ་ལགས། ཏེ་དེ་འབདཝ་ད་ལུ་ཐད་ཀར་དུ་འདི་ཏེ་རེ་རེ་བཞིན་དུ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཀྱི་ཏེ་ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་ཡང་ཏེ་ཡུདཔ་ཅིག་ལས་སྤྲོ་བ་མི་འོང་ལགས། ག་གིས་ལྷབ་མི་ཚུགས་འོང་ལགས། གནམ་མེད་ས་མེད་ཤོག་གྲངས་ལེ་ཤ་འབད་བ་ཅིན། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་ནུ་གཅུང་གི་ཁས་བླངས་གསལ་བསྒྲགས་ནང་ཡོདཔ་ཨིན་པས། ཡོད་པ་ཅིན་ལེགས་ཤོམ་ཡོད་མི་ཚུ་ག་ར་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གིས་ལག་ལེན་འཐབ་འོང་ལགས། ནམ་ལ་ས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ག་དེམ་ཅིག་སྦེ་རྒྱལ་ཁ་ཐོབ་པ་ཅིན་ད་ནཱ་མཐུན་གྲོགས་ཀྱི་རྐྱངམ་ཅིག་མེན་ལགས། མཉམ་རུབ་ཀྱི་དམངས་གཙོ་ཚོགས་པ་གི་དེ་ལས་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ག་ཅི་ལེགས་ཤོམ་ཡོདཔ་ཨིན་ན་མི་སེར་ལུ་ཕན་ཐོགས་ག་ཅི་ཨིན་ན་ང་བཅས་ལག་ལེན་འཐབ་འོང་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས། ལགས་སོ་ལགས། ད་གོ་སྐབས་ཅིག་ཕུལ་ཞུ་ཞིནམ་ལས་བྷུ་ཊཱན་རྟེན་འབྲེལ་པར་ཊི་ལུ་ལག་ལེན་འཐབ་ནི་གི་དོན་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་ཞུ་བཞག་གེ་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་ནི་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ལ་ནོར་ཡར་ལ་གོང་གསུམ་གྱི་མི་སེར་གྱི་དོན་ལས་ང་བཅས་ཀྱི་ཏེ་ཁས་བླངས་གསལ་བསྒྲགས་འདི་ཚུ་ནང་ཚུད་དེ་ཡོད་ཟེར་ཞུ་ནི་ལགས། དང་པ་གསོ་བའི་གི་ཞབས་ཏོག་འདི་ཚུ་ཕུལ་དགོ་པས། ལ་གོང་གསུམ་ལས་བརྟེན་ཏེ་བཞུགས་མི་གི་མི་སེར་འདི་ཚུ་གི་དོན་ལས་ཨ་ལུ་སློབ་གྲྭ་ནང་འགྱོ་ནི་གི་དོན་ལས་སློབ་གྲྭ་གི་མཐུན་རྐྱེན་འདི་ཚུ་ཕུལ་དགོ་པས། ལམ་མས་རྟ་ལམ་མས་ཟམ་མས་ཏེ་ཨ་ནི་འདི་ཚུ་ག་ར་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་ནང་ཡོད་ཟེར་ཞུ་ནི་ལགས། དེ་མ་ཚད་ད་ཅི་ནཱ་སློབ་དཔོན་གྱིས་ཨ་ཇོ་པདྨ་གིས་གསུངས་དོ་བཟུམ་སྦེ་ལགས། ལ་དུག་ཕོག་ཧའི་ཨལ་ཊི་ཊུཌ་ཀྱི་སིཀ་ནེསི་ཚུ་མས་ལགས། ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་རེ་ཐོནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གིས་ཏེ་གནམ་གྲུ་ཧེ་ལི་ཀོབ་ཊར་འདི་ཚུ་ཏེ་བརྒྱ་ཆ་50 60དེ་ཅིག་ང་བཅས་ཏེ་ཡར་ལ་གོང་གསུམ་གྱི་མི་སེར་འདི་ཚུ་ལུ་ཏེ་ད་ཌིསི་ཀའུནཊ་སྦེ་ལགས་གོང་ཚད་མར་ཕབ་སྦེ་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ལགས། ད་བསམ་འཆར་སྦེ་ར་འགྱོ་དོ་མས་ལགས། ད་དྲི་བ་སྦེ་མེན་པར་ད་ནཱ་གི་ཁ་ཐུག་ལས་ད་བསམ་འཆར་གསུང་ནི་སྐར་ཆ་30འདུག་ལགས། ནཱ་གི་འདི་ཚུ། ལགས་སོ་ལགས། ད་ད་ཅི་ཞུ་དོ་བཟུམ་ཨིན་ལགས། ནཱ་གི་ཁས་བླངས་གསལ་བསྒྲགས་གནམ་མེད་ས་མེད་ལེགས་ཤོམ་འདུག་ལགས། ཏེ་ཨ་ནི་ང་བཅས་ལག་ལེན་འཐབ་གེ་ཞུ་ནི་ལགས་གནང་ཟེར་ལགས། ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ང་བཅས་ར་ཁོང་ར་སྤུན་ཆ་ཨིན་མས་ལགས་ག་ར། ཕོ་རྒནམ་དང་ནུ་གཅུང་ཙང་ཙང་འབདཝ་ལས་བརྟེན་ཏེ་དྲི་བ་མ་བཀོད་པར་བསམ་འཆར་བཀོད་བཞུགས་མས་ལགས་ག་ར། ཨ་ནི་འབད་ནི་འདི་ད་ནཱ་ལས་མར་བསམ་འཆར་བཀོད་ནི་འབད་རུང་འདྲ་ག་ཅི་འབད་ད་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཨིན་མས། ད་ནཱ་གིས་གསལ་ཞུ་འབད་ནི་གི་དོན་ལུ་ད་ང་བཅས་དོན་ཚན་འདི་ཡར་ལས་བཏོན་བཀའ་དྲིན་བསྐྱང་གནང་ལགས། ཨ་ནི་འབདཝ་ད་ལུ་ད་དོན་ཚན་གདམ་ཁ་འདི་གཉིས་ར་ཨིན་ཟེར་ཞུ་ནི་ལགས། དོན་ཚན་བཞི་པ་དང་ལྔ་པ་ཨིན་མས་ལགས། ཨ་ནི་ལས་ག་འདི་གོ་ནི་ན་བཞི་པ་འདི་ཨིན་ན་ལགས། ལགས་དོན་ཚན་བཞི་པ་འདི་བཏོན་བཀའ་དྲིན་བསྐྱང་གནང་ལགས། དོན་ཚན་བཞི་པ་ལགས། ལགས། ད་ང་བཅས་བུམ་ཐང་ཚུ་ལུ་ཏེ་ད་རེས་ང་བཅས་ར་བརྡ་བརྒྱུད་དང་འབྲེལ་བའི་གི་དྲི་བ་མང་སུ་ཅིག་མས་ལགས། ད་མི་སྡེ་བརྡ་བརྒྱུད་ཀྱི་སྲིད་བྱུས་ཟེར་སྨོ་ལགས། ད་མི་སྡེ་བརྡ་བརྒྱུད་ཟེར་མི་འདི་ག་ར་གིས་མཁྱེན། སོ་ཤལ་མི་ཌི་ཡ་ཟེར་ཨིང་ལིཤ་ནང་ལུ་འདུག། ད་ང་བཅས་མི་ད་རེས་ག་ར་ད་མི་སྡེ་བརྡ་བརྒྱུད་ནང་ལུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཕམ་རྒན་རྒས་ཚུན་ཚོད་ག་ར་ཏེ་ད་ནངས་པ་འགྲུལ་འཕྲིན་གྱི་ཐོག་ལས་ཏེ་ལག་ལེན་འཐབ་མི་ཙང་ཙང་སྦེ་ཨ་ནི་འབདཝ་ད་དེ་དང་འབྲེལ་བའི་གི་སྲིད་བྱུས་ལམ་ལུགས་གུ་ཏེ་ནཱ་གི་ཁ་ཐུག་ལས་སྐར་མ་3གྱི་དོན་ལུ་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་མི་སྡེ་བརྡ་བརྒྱུད་ཀྱི་ཏེ་སྲིད་བྱུས་དང་དེམ་འདི་ཚུ་གི་སྐོར་ལས་མས་ཟེར་ཞུ་ནི་ལགས། ཏེ་ད་ཅི་མ་པ་ང་གིས་ཏེ་ནཱ་མཐུན་འབྲེལ་ལུ་ཏེ་མི་སྡེ་བརྡ་བརྒྱུད་ཀྱི་སྐོར་ལས་ཏེ་དྲི་བ་ཞུ་ཡི་ཟེར་ཞུ་ནི་ལགས། ཨ་ནི་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་ཏེ་གནམ་མེད་ས་མེད་དུས་རབས་21པའི་གི་དུས་ཚོད་ནང་ལུ་རྒྱལ་ཁབ་འདི་ཡར་རྒྱས་འགྱོ་བའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་ནང་ལུ་སོ་ཤལ་མི་ཌི་ཡ་ཟེར་སླབ་སྦེ་ཨ་ནི་བརྡ་དོན་འདི་གི་ཐོག་ཁ་ལུ་ཏེ་བརྡ་བརྒྱུད་མི་ཌི་ཡ་བརྡ་བརྒྱུད་ཀྱི་ཏེ་ད་སྲིད་བྱུས་འདི་ཚུ་མ་བཟོ་བཟུམ་ཅིག་འབད་བ་ཅིན་ཏེ་ང་བཅས་མ་འོངས་པ་འདི་ཏེ་མེདཔ་འགྱོ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་དཔྱེ་འབད་བ་ཅིན་ལགས། ད་སོ་ཤལ་མི་ཌི་ཡ་ཟེར་བའི་སྒང་ལས་ད་ང་བཅས་ར་ན་གཞོན་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ད་སློབ་གྲྭ་ནང་ཏེ་བང་ཆེན་བཙོང་སྦེ་བཏང་དོ་བཟུམ་ཅིག་ར་མེན་པ་ལགས། ད་འདི་ནང་ལུ་ང་བཅས་ཀྱིས་ཨ་ལོ་འདི་སློབ་གྲྭ་ནང་ལུ་བཏང་། ཏེ་སློབ་གྲྭ་ནང་ལུ་ཆོས་ཚན་ལྷབ། ལོག་ནཱ་ཁྱིམ་ནང་ལྷོདཔ་ཅིག་ཏེ་ད་ཁྱིམ་ལཱ་དང་ཨ་ནེམ་འདི་ཚུ་ག་ནི་ཡང་མ་འབད་བར་འབད་ཞིནམ་ལས་རང་གི་ཏེ་ཕ་མའི་གི་འགྲུལ་འཕྲིན་མོ་བཱའིལ་འདི་ལག་ལེན་འཐབ་ཞིནམ་ལས་དེ་ནང་ལུ་བརྡ་བརྒྱུད་ཀྱི་ཏེ་དེམ་འདི་ཚུ་ནང་ལུ་ཕར་ཏེ་གནམ་མེད་ས་མེད་པར་ཆས་དང་ཨ་ནེམ་འདི་ཚུ་ཏེ་གློག་བརྙན་འདྲཝ་ཏེ་ཡང་ཅིན་ཏེ་རྩེདམོ་རེ་རྩེ་ཨ་ནེམ་སྦེ་སྡོདཔ་མས་ཟེར་ཞུ་ནི། ཨ་ནི་འབད་འབད་ནི་འདི་གིས་ར་ད་ང་བཅས་ར་བརྡ་བརྒྱུད་ཀྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཏེ་ཨ་ནི་གདོང་ལེན་དང་འཁྲིལ་འཁྲིལཝ་གིས་ར་ཏེ་ང་བཅས་ཀྱིས་དེ་ནང་ལུ་ད་སྲིད་བྱུས་ལམ་ལུགས་འདི་ཚུ་བཟོ་སྟེ་གིས་སྦེ་ཏེ་གོ་བ་སྤེལ་དགོཔ་འདི་གནམ་མེད་ས་མེད་ཁག་ཆེ་བའི་གི་དུས་ཅིག་ནང་ལྷོད་ཅི་ཟེར་ཞུ་ནི་ལགས། ད་ང་བཅས་ཏེ་ད་དཔྱེ་ནང་མ་ཤེས་པ་ཅིན་ད་སོ་ཤལ་མི་ཌི་ཡ་ཟེར་སླབ་ང་བཅས་ཀྱི་བརྡ་དོན་འདི་ཏེ་ལེགས་ཤོམ་སྦེ་འཕྲོད་མ་ཚུགས་པ་ཅིན་དེ་ཡང་ང་བཅས་ཀྱི་རྒྱལ་ཁབ་ནང་ལུ་དཀའ་ངལ་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ར་ད་སྲིད་ཚོགས་ཀྱི་ཧོངས་ཏོ་ལས་སྦེ་ཞུ་གེ་ལགས་ཅིག། ད་ད་ལྟོ་སྲིད་ཚོགས་འདི་ཧེ་མ་ཚུན་ཚོད་ང་བཅས་ཁུ་སིམ་སིམ་སྦེ་ར་སྡོད་ཡི་ལགས། གནམ་ལོ་2019 ཏེ་20 21ནང་ལས་ཕར་ང་བཅས་ཀྱིས་ཏེ་གཙང་ཏག་ར་སྡོད་ཡི་ཟེར་ཞུ་ནི། འདི་ཚུ་གི་ཏེ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ཏེ་ད་ལྟོ་འབདཝ་ལས་ང་བཅས་ཨ་ནི་བརྡ་བརྒྱུད་འདི་ལག་ལེན་འཐབ་ཞིནམ་ལས་ཏེ་མི་གནམ་མེད་ས་མེད་འཇིགས་སྐུལ་རྐྱབ་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་མ་བདེན་པའི་གི་གཏམ་ཡང་བདེན་པའི་བཟོ་སྦེ་གནམ་མེད་ས་མེད་བཤད་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བརྡ་བརྒྱུད་དང་འཁྲིལ་འཁྲིལ་གྱི་སྲིད་བྱུས་ལམ་ལུགས་འདི་ཚུ་བརྩམ་པའི་སྒང་ལས་ང་བཅས་ཀྱིས་ད་མི་སེར་ལུ་ད་མང་ཆེ་ཤོས་ང་བཅས་ཀྱིས་ཨ་ནི་འཇིགས་སྐུལ་གྱི་འོག་ལུ་ཚུད་མི་འདི་ད་མཐའ་ཟུར་གྱི་གཡུས་ཁ་ལས་མར་སྡོད་མི་འདི་ཚུ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ད་བརྡ་བརྒྱུད་ཀྱི་སྲིད་བྱུས་འདི་བཟོ་བའི་སྒང་ལས་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་ནི་འདི་མང་ཆེ་ཤོས་ཅིག་ད་ཁྲོམ་ཁ་ལས་ཕར་རྐྱངམ་ཅིག་གཙོ་བོ་བཏོན་སྡོད་ནི་མེན་པར་འབད་ཞིནམ་ལས་ང་བཅས་ཀྱིས་ད་ནཱ་གཡུས་སྒོ་འདི་ཚུ་ནང་ལས་ཕར་ཡང་ཏེ་བརྡ་བརྒྱུད་ཀྱི་ཏེ་ད་གོ་བ་བརྡ་སྤྲོད་སྤེལ་ནི་གི་ཏེ་ཨ་ནེམ་ཅིག་ཏེ་ང་བཅས་ཀྱི་སྲིད་བྱུས་ནང་ལུ་ཏེ་དེ་སྦེ་བཙུགས་ནི་གི་ཏེ་དེམ་ཡོད་ཟེར་ཞུ་ནི་ལགས། སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་འབད་རུང་ར་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ཏེ་ད་ཕུན་སུམ་ཚོགས་ཏོག་ཏོ་སྦེ་ཏེ་སྡོད་དགོ་པ་ཅིན་ཏེ་གཙོ་བོ་གཙོ་བོ་ར་ང་བཅས་ཀྱིས་ཨ་ནི་བརྡ་བརྒྱུད་ཀྱི་ཏེ་སྐོར་ལས་གོ་བ་བརྡ་སྤྲོད་སྤེལ་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ང་ར་གི་ཧོངས་ཏོ་ལས་འབད་བ་ཅིན་དེ་སྦེ་ར་མནོཝ་མས། ཏེ་མ་པ་ནཱ་བུ་གིས་ཐུགས་བསམ་དེ་སྦེ་ར་བཞེས་དོ་འོང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་མ་འོངས་པ་འདི་ཏེ་ཨ་ནི་བརྡ་བརྒྱུད་ལེགས་ཤོམ་སྦེ་ལག་ལེན་འཐབ་མ་ཤེས་པ་ཅིན་ང་བཅས་ར་རྒྱལ་ཁབ་འདི་མེདཔ་མི་འགྱོ་ག་ཟེར། ཏེ་ག་ཅི་སྨོ་ཟེར་བ་ཅིན་སློབ་གྲྭ་འདི་ཚུ་ནང་ལས་ཕར་ཨ་ལུ་འདི་ཚུ་གིས་ད་AI ཟེར་སླབ་པས། ཏེ་འདི་ལས་བརྟེན་ཏེ་གིས་སྦེ་ད་ཁྱིམ་ལཱ་འདི་ཚུ་ཡང་འདི་ནང་ལས་འབདཝ་མས། ཏེ་ཨ་ནི་འབདཝ་ད་ལུ་མེདཔ་མི་འགྱོ་ག་ཟེར་བརྗེད་དུ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། ལགས་སོ། ལགས། ལགས་བཀའ་དྲིན་ཆེ། ད་ནཱ་གིས་མི་སྡེ་བརྡ་བརྒྱུད་སྐོར་ལས་བཤད་པ་གནང་སྟེ་སྦེ་ཏེ་དུས་ཚོད་འདི་ཚང་ཟེར། ད་ང་ར་དང་གཅིག་ཁར་འབྲེལ་བ་འཐབ་ནི་གི་དུས་ཚོད་འདི་སྐར་མ་4ཨིན་མས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་བཟུམ་ཅིག་འབད་བ་ཅིན་ལགས། ད་འདི་ནང་ལུ་ད་ལྟོ་ང་བཅས་ར་མི་སྡེ་བརྡ་བརྒྱུད་ལས་བརྟེན་པའི་གི་ཁྲིམས་ལུགས་མ་མེད་ག་ཟེར་བ་ཅིན་ཡོདཔ་བཟུམ་ཅིག་ཡོད་པ་ཅིན་སྒྲིང་སྒྲིང་ཅིག་མེདཔ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཁྲིམས་ལུགས་འདི་གཞུང་གཡོགཔ་དང་ཐད་ཀར་དུ་ང་བཅས་ར་འགན་འཁྲི་བཀལ་ཚུགས་མི་མི་སེར་ཚུ་ལུ་འདི་འདི་ག་ར་ལུ་སྤྱིར་བཏང་གི་ཁྱབ་སྦེ་འདུག་ལགས། ཨིན་རུང་སྤྱིར་བཏང་གི་མི་སེར་ཚུ་ལུ་ད་འདི་ང་བཅས་ར་སྤྱིར་བཏང་གི་མི་སེར་མི་སྡེ་བརྡ་བརྒྱུད་ནང་ལུ་ཕར་ག་དགའཝ་སྦེ་འབད་ཆོགཔ་བཟུམ་གྱི་ད་རེས་སྣང་བ་ཨ་ནི་བཟུམ་སྦེ་ཤར་ཏེ་འདུག་ཞུ་ནི། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་འདི་ཚུ་ཅིག་ག་དེ་སྦེ་མཛད་ནི་གི་འཆར་གཞི་ཡོད་ག་ཟེར་ལགས། ད་མ་པ་འདི་ནང་འདི་ད་ཕྲང་སྟེ་ར་ཞུ་དགོ། ཏེ་འདི་ནང་ལུ་ང་བཅས་ཀྱི་ད་རྒྱལ་ཁབ་འདི་དུས་རབས་21པའི་ནང་ལུ་ལྷོད་པའི་སྒང་ལས་ཏེ་ད་ཐབས་ཤེས་གནས་སྐབས་གནམ་མེད་ས་མེད་འདྲ་མིན་སྣ་ཚོགས་ཀྱི་ཐོག་ཁ་ལས་འབད་སྦེ་ང་བཅས་ཀྱིས་ཏེ་ད་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་ཏེ་མཁས་མཆོག་ད་སའིནས་ཀྱི་མཁས་མཆོག་གི་ཐད་ཁ་ལས་ཏེ་ང་བཅས་ཀྱིས་འདི་ཁས་བླངས་གསལ་བསྒྲགས་ནང་བཙུགས་ཏེ་ར་ཡོད་ཟེར་ཞུ་ནི་ལགས། སློབ་གྲྭ་འདི་ཚུ་ནང་ལས་ཕར་ཨ་ལོ་འདི་ཚུ་ལུ་ཏེ་ད་སའིནས་ཀྱི་ཐོག་ཁ་ལས་ཏེ་གནམ་མེད་ས་མེད་ཏེ་ད་ཁོང་ལུ་ཡོན་ཏན་བྱིན་ནི་ཏེ་ཨའི་ཊི་ཟེར་སླབ་པས། ཏེ་འདི་ཚུ་གི་ཐད་ཁ་ལས་ཡང་ང་བཅས་ཀྱིས་དེ་སྦེ་ར་བཙུགས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་ད་ཕེཀ་ཨེ་ཀའུནཊ་ཟེར་སླབ་མས་ལགས། ད་རྫུན་མ་སྦེ་ད་ཨ་ནི་སྦེ་བཟོ་གནས་ཚུལ་འདི་ཚུ་དེ་སྦེ་བཀྲམ་བཏང་འབད་འོང་ལས་ང་བཅས་ཀྱིས་འཇམ་ཏོང་ཏོ་ས་ཅིག་སྦེ་ཏེ་བདའ་མི་ཟུན་མས། ཏེ་ཨིན་དེ་འབད་རུང་ང་བཅས་ཀྱིས་སར་ཝི་ལེནསི་ཟེར་སླབ་པས། ཨ་ནི་གི་ཏེ་དབང་དུ་བཏང་པ་ཅིན་ང་བཅས་ཀྱིས་ད་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་ཨའི་པི་ཨེ་ཌེསི་ལ་སོགས་པ་འདི་ཚུ་ཏེ་ད་ཊེཀ་འབད་དེ་གིས་སྦེ་དེ་ནང་ལས་བདའ་ཟུན་ཏེ་འབད་བ་ཅིན་དེ་ནང་ལུ་ཏེ་ད་མ་བདེན་པའི་གི་གཏམ་ཏེ་བཤད་དེ་ཡོད་པ་ཅིན་ཏེ་འདི་དང་འཁྲིལ་འཁྲིལ་བའི་གི་གདོང་ལེན་ཅིག་ཏེ་དེ་སྦེ་འབད་ནི་ནང་ལུ་ཏེ་ང་ར་གི་ཧོངས་ཐོག་ལས་འབད་བ་ཅིན་རྒྱབ་སྐྱོར་ཡོད་ཟེར་ཞུ་ནི། ལགས། ལགས། ད་ཅི་ད་རེས་ང་བཅས་ར་ད་ཚོགས་པ་ག་གིས་ཁས་བླངས་གནང་སྟེ་འབད་རུང་ད་ཨང་ཅན་གྱི་ལོ་རྒྱུས་འདི་ཚུ་ད་ཌི་ཇི་ཊལ་གྱི་ལོ་རྒྱུས་གནམ་མེད་ས་མེད་ཐོན་མས་ལགས། ཨ་ནི་འབདཝ་ད་ལོགས་ཅིག་ཁ་ཐུག་ལས་བལྟ་བ་ཅིན་འདི་མེད་ཐབས་མེདཔ་ཅིག་སྦེ་མས། ཏེ་ལོགས་ཅིག་ཁ་ཐུག་ལས་ད་འདི་ལས་བརྟེན་ཏེ་གིས་སྦེ་ང་བཅས་མ་འོངས་པ་ལུ་གནོད་པ་འདི་ཚུ་འབྱུང་ནི་མས་ཟེར་བའི་གི་ལོ་རྒྱུས་ད་ཨ་ནི་ད་མཐུན་ཏོག་ཏོ་ཅིག་སྦེ་འགྱོཝ་མས་ག་ཟེར་ལགས། ད་ད་རེས་ད་ང་བཅས་ར་འཕྲུལ་རིག་ལས་བརྟེན་ཏེ་གིས་ཕྱག་ལཱ་འདི་ཚུ་མ་གནང་སྲིད་བྱུས་འདི་ཚུ་མ་བརྩམ་པར་འདི་འགྱོ་ཡང་མ་བཏུབ་སྟེ་ད་འཕྲུལ་རིག་བརྟེན་ཏེ་གིས་ཉེན་ཁ་ཡོད་པའི་གི་ལོ་རྒྱུས་འདི་ཚུ་གསུངས་གནང་དོ། ཨ་ནི་འབདཝ་ད་འདི་གཉིས་ཅིག་ཆ་སྙོམས་ཏོག་ཏོ་སྦེ་མཛད་ནི་གི་ད་སྲིད་བྱུས་དང་ལམ་ལུགས་འདི་ཚུ་ག་དེ་སྦེ་ར་འཆར་གཞི་བརྩམ་ནི་གི་ད་འཆར་གཞི་ག་དེ་སྦེ་ཡོད་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་འདི་ད་ཉེན་ཁ་ཡོད་པའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཏེ་སྐབས་དེ་སྦེ་བཤད་འགྱོཝ་མས་ཟེར་ཞུ་ནི། ཨིན་རུང་ར་རང་གི་ཕོཝ་དང་མཐུན་མཐུན་པའི་གི་ལྟོ་འདི་ཟ་བ་ཅིན་ཞུ་ར་ཞུ་ཚུགས་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་འདི་ད་ལྟོ་ཕྲང་སྟེ་ར་ཞུ་དགོ། ཨེ་ཨའི་གི་ཐད་ཁར་ལུ་ལོ་རྒྱུས་སླབ་སྟེ་འབད་བ་ཅིན་ད་ཨེ་ཨའི་འདི་གནམ་མེད་ས་མེད་འདྲོག་སི་སི་སྦེ་སླབ་པ་ཅིན་ང་བཅས་ཀྱི་མི་སེར་གྱིས་ཧ་མི་གོ། ད་ལྟོ་དུས་འདི་ཅིག་ནང་ལྷོད་ར་མ་ལྷོད་ཟེར་ཞུ་ནི་ལགས། ཨིན་རུང་ར་རང་གི་གནས་ཚད་དང་འཁྲིལ་འཁྲིལ་བའི་གི་ཨེ་ཨའི་གི་ཏེ་ལག་ལེན་འཐབ་སྟེ་སྦེ་འོང་པ་ཅིན་འདི་གིས་ང་བཅས་ཀྱི་མི་སེར་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ཨའི་ཊི་ལ་སོགས་པ་འདི་ཚུ་ཏེ་འདི་ནང་ལུ་ང་བཅས་ཀྱི་ད་ན་གཞོན་བུ་དང་བུམོ་འདི་ཚུ་མར་ཕྱི་རྒྱལ་ལུ་ཏེ་འདི་ནང་ལུ་ད་མཁས་དབང་སྦྱང་པར་བཏང་སྟེ་གིས་སྦེ་ལོག་འོང་ཞིནམ་ལས་ཏེ་ང་བཅས་ཀྱིས་ད་རང་ལུ་འབད་བ་ཅིན་མི་རང་རང་སོ་སོ་ད་ཁྱད་ཆོས་སོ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 ་འབད་དོ་བ་ལགས། མི་གཅིག་གིས་འདི་མ་པ་ལས་འབད་མི་ཚུགས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ངེས་ཏིག་སྦེ་ཡོད་པ་ཅིན་དུས་དང་བསྟུན་ཏེ་གིས་སྦེ་ང་བཅས་ཀྱི་ན་གཞོན་འདི་ཚུ་ལུ་ཏེ་ད་རིག་རྩལ་དང་ནེམ་འདི་ཚུ་བྱིན་ཞིནམ་ལས་ཏེ་ཨ་ནི་ནང་ལས་འབད་ང་བཅས་ཀྱིས་ཏེ་ད་ནེམ་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། འདི་གིས་མ་པ་ང་བཅས་ཀྱིས་ལག་ལེན་འཐབ་ད་ལེགས་ཤོམ་སྦེ་ལག་ལེན་འཐབ་པ་ཅིན་འདི་ནང་ལུ་གནོད་པ་ཅིག་འདི་ཆེམ་ཅིག་སྦེ་མ་མཐོང་ཟེར་ཞུ་ནི་ལགས། ལགས། ད་ཁྱོད་ར་ན་གཞོན་ཅིག་ཨིན་ཟེར་ད་ཅི་ལས་ལོག་ལོག་སྟེ་ར་གསུངས་ཏེ་ད་འདེམས་ངོ་སྦེ་གསརཔ་སྦེ་ཐོན་མི་ཨ་ནི་འབདཝ་ད་ཁྱོད་རའི་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། འདི་གུ་འདི་ད་ལྟོ་གི་དོན་ཚན་འདི་གུ་ལྷོདཔ་ད་ལུ་ལགས། ད་ང་ར་གི་ཏེ་ད་བསམ་འཆར་ལས་འབད་བ་ཅིན་ལགས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་གཡོག་མ་ཐོབ་པའི་གི་དཀའ་ངལ་ཡང་ལེ་ཤ་ཡོད་པའི་གི་ལོ་རྒྱུས་ཚར་ཅིག་སྦེ་མས། མ་པ་ཨིན་ནི་འདི་ཏེ་ཨ་ནི་འབདཝ་ད་ལུ་གཡོག་མ་ཐོབ་པའི་གི་དཀའ་ངལ་འདི་སེལ་དགོ་པ་ཅིན་ང་བཅས་ཀྱི་ན་གཞོན་འདི་ཚུ་ཏེ་ག་ར་ཏེ་ད་རང་རང་སོ་གི་ལྕོགས་གྲུབ་རང་རང་སོ་གི་ཏེ་ད་སྤྲོ་བ་དང་བསྟུན་ཏེ་གིས་སྦེ་ང་བཅས་ཀྱིས་བཏང་ཐབས་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་མའི་གི་ལཱ་འབད་ནི་ནང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་ཧོངས་ཐོག་ལས་ཏེ་ཞུ་དགོཔ་ཅིག་འབད་བ་ཅིན་ཨེ་ཨའི་གི་ཐད་ཁར་ལུ་སྦེ་ད་མ་པ་ཕྱི་ཁ་ས་ཅིག་འགྱོཝ་མས། ཨིན་རུང་ར་ད་ཞུ་བའི་ཞོར་ཁར་མས་ཞུ་བཞག་གེ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་ཕྱི་ཁ་འགྱོ་མ་དགོ་པར་ཨེམ་ཅིག་མཇུག་བསྡུ་བཞག་གེ་ལགས་ང་བཅས། ལགས། ད་ནཱ་ལས་ད་སྐར་མ་དྲུག་གི་གོ་སྐབས་ཡོད་ཞུ་ནི་ལགས། གཞན་མི་ངོ་ཚབ་ཚུ་གི་ཁ་ཐུག་ལས་ད་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་མི་སྡེ་བརྡ་བརྒྱུད་ཟེརཝ་ད་ལུ་ད་ག་ར་གིས་མཁྱེན། ད་ད་རེས་ནངས་པ་ང་བཅས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཨ་ལུ་ཆུང་ཀུ་ཚུ་ལས་འགོ་བཙུགས་ཏེ་གིས་སྦེ་ཏེ་མི་རྒན་རྒས་ཚུན་ཚོད་ང་བཅས་ར་ཕམ་རྒན་རྒས་ཚུན་ཚོད་ག་ར་འདི་ར་ལག་ལེན་འཐབ་དོ་ལགས། འདི་དང་འབྲེལ་བ་ཡོད་པའི་གི་དྲི་བ་ཅིག་ར་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ག་གིས་ར་གསུང་རུང་ཡང་ལགས། ཕྱག་ཡར་སེང་བཀའ་དྲིན་ཆེ། ལགས་བུ་རམ་ལྡན་རའི་ཁ་ཐུག་ལས་ལགས། ལགས་སོ་ལགས། ད་མི་སྡེ་བརྡ་བརྒྱུད་སྐོར་ལས་ཏེ་ག་དེ་སྦེ་མཛད་ནི་ཨིན་ན་ཏེ་རིམ་པ་ཚུ་གོ་རིམ་བཞིན་དུ་སྦེ་ཏེ་བཤད་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་ད་ཅི་ཁྱོད་ཀྱིས་གསུངས་མི་ཏེ་གནས་ཚུལ་རྫུན་མ་སྟོན་མི་ཚུ་ལུ་གདོང་ལེན་འབད་ནི་ཟེར། ཏེ་གདོང་ལེན་ག་དེ་སྦེ་ཨིན་ན་གསུང་མ་བཏུབ་པ་ཨ་ནི་གསུང་གནང་ཟེར། ལགས། འདི་ད་ལྟོ་མ་པ་ད་ཏེ་དྲི་བ་འདི་ལེགས་ཤོམ་མས། ཨིན་རུང་ར་ད་ཧ་ལམ་ལཱ་ཁག་ཚ་ཅིག་སྦེ་བཏངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལགས། ད་ལཱ་ཁག་བཏང་མི་ཟེར་བ་ང་ར་ནཱ་ལས་ལན་རྐྱབ་མ་ཚུགས་པ་མེན་མས་ལགས། ད་ཕྲང་སྟེ་ར་ཞུ་དགོ། ད་ཨ་ནི་འདི་ག་དེ་སྦེ་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་ཀྱི་ད་ལྟོ་གི་དུས་འདི་ནང་འབད་བ་ཅིན་ལགས། ཏེ་ད་ཅི་ང་ཕྲང་སྟེ་ར་ཞུ་ཡི། ང་བཅས་ཀྱི་རྒྱལ་ཁབ་ནང་ལུ་ཁྱད་ཆོས་ཉུང་སུ་ཅིག་ལས་བརྒལ་མེད། ད་ཨའི་པི་ཨེ་ཌི་རེསི་ལོ་ཡར་ལོ་མར་ལོ་ཟེར་སླབ་སྦེ་འདི་ནང་ལས་ད་ང་བཅས་ཀྱིས་བདག་འཛིན་ནི་གི་ཐབས་ལེ་ཤ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་ང་བཅས་ལུ་ཁྱད་ཆོས་མེད། ད་ཅི་ང་གོང་ལུ་ཡང་ཞུ་ཡི། ད་རེས་ནངས་པ་ང་བཅས་ཀྱིས་བདག་མ་འཛིན་མི་གི་ཏེ་གནད་དོན་གཙོ་བོ་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ཕེཀ་ཨེ་ཀའུནཊ་ཟེར་སླབ་སྦེ་ཏེ་རང་གི་ཏེ་ངོ་སྤྲོད་འདི་རྫུན་མ་བཟོ་སྟེ་གིས་སྦེ་འདི་ནང་ལུ་གནམ་མེད་ས་མེད་བཤད་པ་བཏངམ་མས་ཟེར་ཞུ་ནི། ཏེ་སྐད་འབོད་མི་རྐྱབ་པས་ལགས། ཏེ་སྐད་འབོད་རྐྱབ་སྟེ་འབད་རུང་ང་བཅས་ཀྱིས་ཨོ་ཌི་ཡོ་མེ་ཅིང་ཟེར་སླབ་སྦེ་འདི་ཚུ་གི་འཕྲུལ་རིག་འདི་ཚུ་ཡང་ཡོད་ཟེར་ཞུ་ནི། འདི་ནང་ལས་ཡང་ཐོབ་ཚུགས་ཟེར་ཞུ་ནི་ཧ་ལམ་ཅིག། ཏེ་ཨིན་རུང་ར་ད་ལྟོ་གི་དུས་འདི་ནང་ང་བཅས་ཀྱི་རྒྱལ་ཁབ་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཕོ་དང་བསྟུན་ཏེ་སྦེ་གི་ཏེ་ཟས་བཟའ་བའི་སྒང་ལས་འདི་ནང་ལུ་ད་ལྟོ་ཞུགས་མ་ཚུགས་ས་ཅིག་སྦེ་སྡོད་ནུག་ལགས། ག་ཅི་སྨོ་ཟེར་ཁྱད་ཆོས་གནམ་མེད་ས་མེད་ཅིག་མིན་ནུག་ཟེར་ཞུ་ནི་ལགས། ལགས། ད་ཨ་ནི་ཨིན་ཟེར་ཞུ་ནི་ལགས། ལགས། ལགས་ལགས། ནཱ་མཉམ་རུབ་ཁ་ཐུག་ལས་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཨ་ནི་མི་སྡེ་བརྡ་བརྒྱུད་ཀྱི་ཐད་ཁར་ལྷོདཔ་ད་ལུ་ཏེ་དེ་གི་དཀའ་ངལ་ག་དེ་ཅིག་ཡོདཔ་ཨིན་ན། དེ་ལས་བརྟེན་ཏེ་གིས་སྦེ་མི་སེར་ལུ་བརྡབ་གསིག་ག་དེ་སྦེ་རྐྱབ་ཨིན་ན། ག་བ་སླབ་ད་ང་ཤེས་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་2013ལས་འགོ་བཙུགས་ཏེ་གིས་ད་ལྟོ་ཚུན་ཚོད་ཀྱི་བར་ན་ཡང་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ཟུར་རུ་ཏོ་ཁར་རྐྱབ་སྟེ་ར་སྡོད་མི་མི་ངོམ་ཅིག་ང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ལུ་དྲི་བ་ཅིག། གལ་སྲིད་ཨ་ནི་མི་ངོམ་རྫུན་པ་བཟོ་སྟེ་གིས་སྦེ་ཕེསི་བུཀ་འདྲཝ་ཝི་ཅེཊ་འདྲཝ་ནང་ལུ་ཏེ་མི་ངོམ་རྫུན་པ་བཟོ་ཡི་འདྲཝ། དེ་ལས་འདི་དང་བསྟུན་སྦེ་རོགས་ལ་ལུ་ཅིག་མི་ངན་མ་རངས་པའི་གི་མི་གི་པར་དང་འདི་ཚུ་བཏོན་ཏེ་གིས་སྦེ་འདི་ཚུ་གི་ནང་ལུ་རྩིས་ཁྲ་ཨང་འདི་ཚུ་བཟོ་སྟེ་གིས་སྦེ་ཏེ་གཏམ་མ་བདེན་པའི་གཏམ་དར་ཁྱབ་བཏང་མི་དང་འདི་ཚུ་ང་བཅས་ད་རེས་བཙག་འཐུ་གི་སྐབས་ལུ་ཡང་དར་ཁྱབ་འགྱོཝ་མས། དེ་མེན་པའི་གི་སྐབས་ལུ་ཡང་ཏེ་ཨ་ཙི་རེ་ཐོན་ཏེ་ར་ཐོན་འོང་པ་ལགས། ལོག་ཅིག་ཁ་ལས་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ། གོ་བ་བརྡ་སྤྲོད་དགོ་ཟེར། མི་ལུ་ཏེ་བརྡ་དོན་གྱི་ཐོབ་ཐང་ཐོབ་དབང་བྱིན་དགོ་ཟེར། ལོག་ཅིག་ཁ་ལས་འདི་ལོག་ཅིག་ཁ་ལས་ང་བཅས་གློག་ཐོག་གི་ཉེན་སྲུང་སའི་བར་ཀ་རའིམ་དང་འདི་ཚུ་གནམ་མེད་ས་མེད་ཐོན་འབདཝ་ད་ལུ་ཨ་ནི་གཉིས་གལ་སྲིད་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ནུ་གཅུང་གི་ཁ་ཐུག་ལས་ཏེ་གདོང་ལེན་ཅན་ཅིག་འདི་ཨིན་མས། ཨིན་རུང་ཡང་ཐབས་ལམ་འདི་ཚུ་ཏེ་མ་བཏུབ་སྦེ་བཏོན་ཏེ་གིས་སྦེ་ག་དེ་སྦེ་སེལ་དཀའ་ངལ་སེལ་ནི་གི་ཅིག་ཐུགས་བཞེད་གནང་དོ་ག། མ་པ་ཨིན་ནི་འདི་ཏེ་ད་ལྟོ་ཐད་ཀར་ཞུཝ་ད་ལུ་སྟབས་ཡང་མི་བདེ། ཨིན་རུང་ཡང་ཁྱོད་ར་ཐུགས་ཁར་ཡོད་མི་ཅིག་གསུང་པ་ཅིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ད་ཅི་ང་གོང་ལས་ར་ཞུ་ཡི། གནམ་མེད་ས་མེད་ཅིག་ཁྱད་ཆོས་ཡང་མེད་ཟེར། ཏེ་ད་ཨ་ནི་གདོང་ལེན་འདི་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ད་ལྟོ་བྱུངམ་བྱུང་ས་ར་ཡོད། ཏེ་ང་བཅས་མི་རྣམས་ཀུན་གྱིས་ཤེས་ས་དང་མཐོང་ས་ཨིན་ཟེར་ཞུ་ནི་ལགས། ད་ལ་ལུ་ཅིག་བུམོ་འདི་ཚུ་ལུ་ཏེ་གནམ་མེད་ས་མེད་ཏེ་བརྙས་བཅོས་འབད་དེ་གིས་སྦེ་ཏེ་ཨ་ནཱ་ལུ་ཏེ་པར་ཆས་དང་ཨ་ནེམ་འདི་ཚུ་ཡང་གནམ་མེད་ས་མེད་བཀྲམ་སྤེལ་འབདཝ་མས་ཟེར་ཞུ་ནི། ཨིན་རུང་ར་ད་ཨ་ནི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱད་ཆོས་མེད་པ་ཅིན་ད་ལྟོ་ཁྱད་ཆོས་མེད་ནི་འདི་གིས་ང་བཅས་ཀྱིས་ད་གལ་སྲིད་ག་དེམ་ཅིག་སྦེ་གཞུང་དབུ་བརྙེས་པ་ཅིན་ཁྱད་ཆོས་འདི་ཏེ་ཨ་ལུ་འདི་ཚུ་ལུ་ལྕོགས་གྲུབ་དང་བསྟུན་ཏེ་གིས་སྦེ་ཏེ་ཕྱི་རྒྱལ་ཁབ་ནང་བཏང་ཞིན་ན་ཁྱད་ཆོས་འདི་ནཱ་འོང་གེ་ཟེར་འབག་འོང་གེ་ཟེར། ཏེ་ཨ་ནི་མ་ལྷོདཔ་ཅིག་གི་ཧེ་མ་ལུ་ང་བཅས་ཀྱིས་བརྡ་བརྒྱུད་འདི་ར་ཏེ་ལག་ལེན་འཐབ་དགོ་ཟེར་ཞུ་ནི་ལགས། ད་BCMD་ལོ་ཏེ་རྒྱང་བསྒྲགས་BBS་ལོ་ཏེ་ཀུན་གསལ་འདྲཝ་དང་དེམ་འདི་ཚུ་ནང་ལས་ཕར་ང་བཅས་ཀྱིས་གནམ་མེད་ས་མེད་བརྡ་དོན་ལེགས་ཤོམ་སྦེ་སྤེལ་ཞིན་ན་ལུ་མི་ལུ་ཏེ་གོ་བ་བརྡ་སྤྲོད་སྤེལ་དགོ། ད་ཁྲོམ་ཁར་སྡོད་མི་འདི་ཚུ་གིས་ཧ་གོ་ཟེར་ཞུ་ནི་ལགས། ཏེ་ད་ང་བཅས་གཡུས་སྒོ་ནང་ལས་མར་སྡོད་མི་འདི་ཚུ་གི་དོན་ལས་ཨིན་པ་ཅིན་ད་BCMD་ལོ་ཡར་ལོ་མར་ལོ་ཟེར་ད་ང་བཅས་ཀྱིས་ཨ་ནི་བརྡ་དོན་སྤེལ་མི་གི་ཏེ་སྡེ་ཚན་འདི་ཚུ་ཏེ་ང་བཅས་ཀྱི་གཞུང་གི་ཁོངས་གཏོགས་ལས་འབད་སྦེ་ཁོང་ཏེ་གཡུས་སྒོ་འདི་ཚུ་ནང་མར་བཏང་སྟེ་གིས་ཏེ་བརྡ་དོན་སྤེལ་བཅུག་པ་ཅིན་འདི་གིས་ཨ་ཙི་ཙི་མི་ཕན་ག་ཟེར་ཏེ་ཨ་ནི་བཟུམ་མའི་གི་མནོ་བསམ་ཅིག་བཏང་དོ་ཟེར་ཞུ་ནི་ལགས། ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མི་སྡེ་བརྡ་བརྒྱུད་ཀྱི་སྐོར་ལས་ད་ད་རིས་དོན་ཚན་འདི་ཏེ་ད་ཐད་ཀར་དུ་ཏེ་ད་འདི་ར་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་མཁྱེན་དགོཔ་འདི་མི་སྡེ་བརྡ་བརྒྱུད་འདི་ཏེ་ག་རའི་ཁ་ཐུག་ལས་ཏེ་ད་ཚུལ་མཐུན་དུ་སྦེ་ལག་ལེན་འཐབ་དོ་ཅིག་འབད་བ་ཅིན་ཏེ་འདི་གིས་ཏེ་ང་བཅས་ར་གི་རྒྱལ་ཁམས་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ཞུ་ནི་ལགས། ད་ད་ལྟོ་ང་གིས་ད་ཐད་ཀར་གྱི་ཏེ་དྲི་བ་མེན་ཞིན་ན་ཏེ་ད་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཏེ་ད་བསམ་འཆར་བཟུམ་ཅིག་སྦེ་ད་ད་ལྟོ་ང་བཅས་ཀྱི་བཙག་འཐུ་གི་རིམ་པ་འདི་ནང་ལུ་མི་སྡེ་བརྡ་བརྒྱུད་འདི་ད་རྫུན་མ་བཟོ་མི་འདི་མངམ་འདི་ར་ད་ལྟོ་གི་གནས་སྟངས་ནང་འགྱོཝ་མས་ལགས། ག་ར་གིས་མཁྱེན་དང་མཁྱེན་བཞིན་པ་ཨིན་ཞུ་ནི་ལགས། ཨ་ནི་ད་ལྟོ་ང་བཅས་ར་ན་གཞོན་སྦེ་འདི་ནང་ལུ་བཅའ་མར་གཏོགས་པའི་གི་ནམ་དུས་འདི་ནང་ལུ་ར་ང་བཅས་ར་གི་རྒྱབ་སྐྱོར་པ་འབད་ས་ཅིག་རུང་འདྲ་ང་བཅས་ར་ངོ་ཤེས་ཅིག་ཤེས་མི་འདི་ཚུ་ལུ་འདི་ལུ་ཏེ་ད་ང་བཅས་ཁ་ཐུག་ལས་ད་འདི་མ་བཏུབ་པའི་གི་མ་རུང་བའི་གི་བྱ་བ་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་བཀག་ཐབས་ཀྱི་དོན་ལས་ཏེ་ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ཏེ་ད་ཁྱོད་ར་གི་ཏེ་བསམ་འཆར་འདྲཝ་ཡང་ཅིན་ཁྱོད་ར་གི་རྒྱབ་སྐྱོར་པ་འདི་ཚུ་ལུ་འདི་འབད་མི་བཏུབ་ཟེར་བའི་གི་ཏེ་ད་བསམ་འཆར་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་གོ་སྐབས་འདི་ནམ་ཐོབ་ག་ཟེར་མནོ་སྟེ་ར་སྡོད་ཅི་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ང་གིས་ནཱ་ལས་མར་གསལ་ཏེ་ར་ཞུ་གེ་ཟེར་ཞུ་ནི་ལགས། ད་ལྟོ་བུམ་ཐང་ཆོས་འཁོར་ཐང་གི་མི་སེར་འདི་ཚུ་ལ་ལུ་ཅིག་མགུ་འཐོམས་ཏེ་ཡོདཔ་འོང་ཟེར་ཞུ་ནི་ལགས། ཨ་ནི་ཆོས་འཁོར་ཐང་གི་DPT་གི་གུ་རུབ་འདི་མ་པ་ལས་མི་ཐོབ་པས་ཟེར་ང་ཡང་འཛུལ་དགོ་པས་ཟེར་སྡོད་དོ་འོང་ཟེར་ཞུ་ནི་ལགས། ང་གིས་ཨ་ནི་ནང་མ་འཛུལ་མི་གི་གནད་དོན་ངོ་མ་འདི་ར་ཨ་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་རང་དགའ་བའི་མི་ཅིག་ཡང་སྡོདཔ་མས་ཟེར་ཞུ་ནི། མ་དགའ་བའི་མི་ཅིག་ཡང་སྡོདཔ་མས་ཟེར་ཞུ་ནི་ལགས། ཏེ་འདི་ང་གིས་བཟོ་ཐབས་བཟུམ་ཅིག་འབད་བ་ཅིན་ཆ་རོགས་ཅིག་ང་ར་རྐྱངམ་ཅིག་གིས་བཙུགས་ད་པ་ཅིན་ང་ར་བློ་གཏད་མི་ཙང་ཙང་བཙུགས་འོང་ཟེར་ཞུ་ནི། ཆ་རོགས་འདི་ཚུ་གིས་བཙུགས་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཙུགས་འབད་འོང་ལགས། ལ་ལུ་ཅིག་གིས་འདི་ནང་ལུ་ཤེས་ཐོག་ག་ནི་ཡང་མ་བཏང་པར་བློ་ཉེ་ར་སྡོད་སྦེ་བློ་འདི་ཏེ་གཞན་ཅིག་ཁར་ཕུང་བཀལཝ་མས་ཟེར། ཏེ་ང་བཅས་ཀྱིས་བློ་འདི་ཚུ་ཡང་རེ་ཀོཌ་རྐྱབ་ཞིནམ་ལས་ཏེ་འདི་ནང་ལུ་འཛོལ་ཏེ་ཕྲང་སྟེ་ར་ཞུ་དགོ་ལགས། ཏེ་ལྟོ་ཟཝ་ལས་ཏེ་འཐུས་ཤོརཝ་མས་ཟེར་ཁྲིག་ཁྲི་སྐབས་འདི་འགྱོ་ཡང་འགྱོ་འོང་ལགས། ཏེ་ད་རང་རྐྱངམ་ཅིག་ཨིན་ཟེར་མནོ་སྦེ་ཏེ་ཁ་ནང་ལས་རྡོ་ཐལ་འགྱོ་བའི་སྒང་ལས་ཏེ་རོགས་ཀྱིས་འདི་ནང་ལུ་དགྲ་བཟུང་འབད་དེ་གིས་སྦེ་ཏེ་གཞན་ཅིག་ཁ་ལས་ཕར་ཐོནམ་མས་ལགས། ཏེ་ཨ་ནི་འབད་འབད་ནི་དེ་གིས་ང་གིས་ད་ལྟོ་མ་བཟོ་མི་འདི་ཨ་ནི་ཨིན། ཏེ་མི་སེར་འདི་ཚུ་ཏེ་དེ་སྦེ་ཐུགས་བསམ་བཞེས་ཏེ་བུམ་ཐང་ཆོས་འཁོར་ཏང་གི་གུ་རུབ་འདི་མིན་ནུག་ཟེར་མནོ་བ་ཅིན་ཏེ་ད་འདི་ལུ་ཏེ་བཟོད་པ་བཞེས་གནང་ཟེར་དེ་སྦེ་ཞུ་ནི་ལགས། བཀའ་དྲིན་ཆེ། ལགས་ད་སྐར་ཆ་30་དེ་ཅིག་འདུག་ལགས། ད་དྲི་བ་བཀོད་པ་ཅིན་དྲི་བ་གི་དུས་ཚོད་རྐྱངམ་ཅིག་འོང་ནི་མས། ད་ཁྱོད་རའི་ཁ་ཐུག་ལས་གཞན་མི་ད་ཁྱོད་རའི་གི་དུས་ཚོད་ཨིན་ལགས། གཞན་མི་གསུང་ནི་ཡོད་པ་ཅིན་ལགས། ལགས་སོ། ད་ངེ་གི་ཧོངས་ལས་གསོལ་འདེབས་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ར་གི་གུ་རུབ་ཅེཊ་འདྲ་མིན་སྣ་ཚོགས་འདུག་ལགས། ཊེ་ལི་གརམ་ནང་ལས་ཕར་ཝི་ཅེཊ་ནང་ལས་ཕར་ཝཊས་ཨེཔ་ནང་ལས་ཕར་ཏེ་ཨ་ནི་འདི་ཚུ་ནང་ལུ་གནས་ཚུལ་འདི་རང་གིས་ཐོབ་པའི་སྒང་ལས་གནས་ཚུལ་འདི་ཏེ་འབྱུང་ཁུངས་འདི་ཏེ་ད་བདེན་པ་ཡོད་ག་མེད་ག་ཏེ་འདི་ཚུ་ཡང་རང་གིས་ཏེ་ད་མཐའ་མ་ལས་ཕར་སྡོད་མི་ཤེསཔ་མཐོངམ་འདི་ཚུ་ལུ་དྲིས་ཏེ་གིས་སྦེ་ཏེ་དེ་སྦེ་མཛད་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ད་རེས་ང་བཅས་མི་སྡེ་བརྡ་བརྒྱུད་ཀྱི་ད་ཁྲིམས་ལུགས་དང་སྒྲིག་གཞི་གུ་མས། ཨ་ནི་འདི་ད་ཅི་ང་གོང་ལས་ཚར་ཅིག་ཞུ་ཡི་ལགས། ང་བཅས་ར་གཞུང་གཡོགཔ་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་གཞུང་གཡོག་ནང་ལུ་ཏེ་འབད་ཆོག་མ་ཆོག་གི་སྒྲིག་གཞི་ལམ་ལུགས་འདུག། དེ་འབདཝ་ད་ལུ་ང་བཅས་ར་སྒེར་པ་རེ་རེ་གཉིས་མི་ངོ་རྐྱང་ལུ་ཏེ་འདི་ཁྲིམས་འདི་གིས་ཨ་ཙི་འགབ་མ་ཚུགས་པའི་གི་གནད་དོན་བཟུམ་ཅིག་ཡང་ཤར་འདུག། ཨ་ནི་འབདཝ་ད་ད་ཅི་ནཱ་ད་ང་བཅས་ནཱ་ལས་གསལ་བཤད་འབད་མི་ཚུ་གི་ཁ་ཐུག་ལས་གསུང་མི་མས། ཏེ་ང་བཅས་ནཱ་དོན་གཅོད་འབད་མི་ཚུ་གི་ཁ་ཐུག་ལས་སླབ་དོ་བཟུམ་འབད་བ་ཅིན་ཏེ་ད་རེས་ནངས་པ་ད་རང་གི་ཨེ་ཀའུནཊ་རྫུན་མ་རྐྱངམ་ཅིག་འབད་ཞིན་ན་སྐད་དང་འདི་ཚུ་ཡང་མི་ག་ཨིནམ་སྦེ་ར་བཟོ་བཏུབ་པའི་གི་འཕྲུལ་རིག་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྟབས་མ་བདེ་བའི་གནས་སྟངས་འདི་ཚུ་ཡང་ང་བཅས་ཏེ་མི་སྡེ་བརྡ་བརྒྱུད་ནང་ལས་སྦེ་འབྱུང་ཚུགསཔ་ཟེར་བའི་གི་གནས་ཚུལ་འདི་ཚུ་དེ་སྦེ་འདུག་ཟེར་ཞུ་ནི་ལགས། ལགས། ད་མཇུག་ར་ད་ནཱ་ལས་གསལ་ཞུ་ཕུལ་ནི་གི་གོ་སྐབས་འདི་ཏེ་མི་སེར་དམངས་གཙོའི་ཚོགས་པ་ལུ་ཨིན་མས་ཞུ་ནི། ད་དོན་ཚན་ལྔ་ཡོད་པའི་ནང་ལས་དོན་ཚན་ལྔ་པ་འདི་རྐྱངམ་ཅིག་ལྷག་འཕྲོ་ལུས་ཟེར་ལགས། ད་དོན་ཚན་ལྔ་པ་འདི་བསྟུན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། ལགས་ལགས། ད་འདི་ང་བཅས་ར་སྤྱིར་བཏང་ཏེ་ཧམ་འཛུལ་འབད་མི་དང་དེ་ལས་ངན་ལྷད་གུ་ཨིན་མས་ཟེར་ཞུ་ནི་ལགས། ཧམ་ཟ་གི་ད་ང་བཅས་ར་ཚུལ་མིན་གྱི་ཐོག་ལས་ཏེ་ལོག་སྤྱོད་འབད་ནི་དེ་ལས་འདི་བཟུམ་སྦེ་ཏེ་ངན་ལྷད་ཀྱི་ཐོག་ལས་སྦེ་ཨ་ནི་འདི་གུ་ཏེ་ང་བཅས་ར་སྐར་མ་3་གྱི་ཏེ་དོན་ཚན་འདི་གི་ཐོག་ལུ་ཏེ་ནཱ་གི་ཁ་ཐུག་ལས་གསལ་བཤད་ག་ཅི་ར་གནང་སྟེ་འབད་རུང་ལགས། ལགས་སོ་ལགས། ད་ངན་ལྷད་དང་ཏེ་ད་འདི་གི་སྐོར་ལས་ཨིན་པས་ལགས། ངེ་གི་དོན་ཚན་འདི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་ང་ར་གིས་ཤེས་ཤེས་མཐོང་མཐོངམ་ཅིག་ང་ར་གིས་ཞུ་གེ་ཟེར་ཞུ་ནི། ཏེ་ད་ངན་ལྷད་ཟེརཝ་ད་ལུ་ཏེ་ད་ང་བཅས་ཨིན་ནི་འདི་མི་སེར་དམངས་གཙོའི་ཚོགས་པ་གི་ཏེ་ད་གཙོ་རིམ་ཅིག་ང་བཅས་ངན་ལྷད་རྩ་མེད་བཏང་ནི་འདི་ར་ཨིན་ཟེར་ཞུ་དོ་ལགས། ད་དཔྱེ་ཅིག་སྦེ་ཞུ་བ་ཅིན་ལགས། ད་སྔོན་མ་ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་ད་གཞུང་སྐྱོང་བའི་ནམ་འདི་ནང་ལུ་ཏེ་ད་ང་བཅས་ར་གི་ལྷན་རྒྱས་འདི་ཚུ་ཡང་ཏེ་སྟབས་མ་བདེཝ་དུམ་གྲ་རེ་ཐོན་ཡི་ཟེར་ཞུ་ནི་ལགས། འདི་ང་བཅས་ར་གི་སྲིད་འཛིན་གྱི་ཏེ་ད་ངན་ལྷད་འདི་མ་པ་ལས་ཁོ་ལུ་འགྱོ་མ་བཏུབ་ལས་བརྟེན་ཏེ་ཏེ་ང་བཅས་ཀྱི་ཚོགས་པ་གི་ནང་ན་ལུ་ཏེ་ད་ཏེ་གླིང་བུ་ཚུ་ཡང་གསོ་དགོཔ་རེ་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་མི་སེར་དམངས་གཙོའི་ཚོགས་པ་གིས་ཏེ་ནཱ་ལས་ཕར་འབད་དེ་འབད་རུང་ཏེ་ད་ངན་ལྷད་འདི་ཏེ་ད་རྩ་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ཏེ་རྩ་མེད་སྦེ་ར་བཞག་ནི་གི་ཁས་བླངས་ཚུ་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཨིམ་བེ་ཛལ་མེནཊ་ཟེར་ད་ང་བཅས་ར་གི་གཅིག་འདི་ཏེ་ད་ང་བཅས་ར་གི་དངུལ་ཁང་གི་ནང་འདི་ཏི་རུ་འདི་ཚུ་ང་བཅས་ར་གི་ཕྱག་ལཱ་གནང་མི་འདི་ཚུ་གིས་ཏེ་ད་ལོག་སྤྱོད་འབད་ཏེ་ང་བཅས་ར་གི་དཔེ་མ་ཤེས་པ་ཅིན་ང་བཅས་ནཱ་བུམ་ཐང་ལས་ཕར་ཡང་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཚུ་ག་དེ་དྲག་དྲག་ང་བཅས་མི་སེར་དམངས་གཙོའི་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་དོ་ཅིག་འབད་བ་ཅིན་ཏེ་ད་འཆར་གཞི་ང་བཅས་ཀྱི་སྲིད་བྱུས་འདི་ཚུ་འབད་རུང་འདྲ་ག་ཅི་ར་འབད་རུང་ཏེ་ཨ་ནི་ཚུ་གུ་ད་ཐད་ཁར་ལྷོདཔ་ད་ལུ་འདི་རྩ་ལས་ར་ཏེ་ད་མ་བཏུབ་སྦེ་ར་ཨིན། ཏེ་ང་བཅས་ཀྱི་ངན་ལྷད་ཀྱི་ཐད་ཁར་ལྷོདཔ་ད་འདི་ཏེ་ད་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ང་ར་གི་ཁ་ཐུག་ལས་ཏེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནེམ་ཅིག་སྦེ་ཏེ་ད་དུས་ཚོད་ཡང་འདུག། ཏེ་ཨ་ནེམ་ཅིག་སྦེ་བཞག་གེ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ཨ་ནེམ་ཅིག་སྦེ་བཞག་པ་ཅིན་ད་དྲི་བ་དྲིས་ལན་གྱི་དུས་ཚོད་འདི་ཨིན་པས་ཞུ་ནི། ད་དྲི་བ་དྲིས་ལན་གྱི་དུས་ཚོད་འདི་བཀའ་དྲིན་བསྐྱང་གནང་། ང་དང་གཅིག་ཁར་ལུ་སྐར་མ་4་གི་ཏེ་དྲི་བ་དྲིས་ལན་གྱི་དུས་ཚོད་ཡོད་ཞུ་ནི། ད་མ་པ་ནཱ་གིས་གནམ་མེད་ས་མེད་ཅིག་མ་གསུངམ་ལས་དྲི་བ་ཡང་ཉུང་སུ་ཅིག་ལས་མི་འོང་ནི་མས་ལགས་ངེའི་ཁ་ཐུག་ལས། ཨིན་དེ་འབད་ཟེར་ཅི་རུང་ད་ང་བཅས་ར་ངན་ལྷད་ལོ་དེ་བཟུམ་སྦེ་ང་བཅས་ར་ཚུལ་མིན་གྱི་ཐོག་ལས་བཟའ་སྤྱོད་ལོ་ཟེར་བའི་ལོ་རྒྱུས་འདི་ཏེ་ནམ་ལས་ཐོན་ནི་འགོ་བཙུགས་ཡི་ཟེར་བ་ཅིན་གནམ་ལོ་2008་ལས་ཚུར་ཏེ་བདུན་དང་བརྒྱད་ལས་ཚུར་ཐོན་ནི་འགོ་བཙུགས་ཡི་ལགས། ད་ང་བཅས་ར་སྲིད་ཚོགས་འདི་གཞི་བཙུགས་འབད་བའི་གི་ནམ་དུས་ལས་ཨ་ནི་སྟབས་མ་བདེ་བའི་གི་གནས་སྟངས་འདི་ཚུ་ཐོན་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་སྲིད་ཚོགས་དང་འབྲེལ་བ་ཡོད་པའི་གི་བྱ་ཐབས་མ་བདེཝ་ཅིག་སྦེ་གཟིགསཔ་མས་ག་ལགས། ག་དེ་སྦེ་གཟིགསཔ་སྨོ་ལགས་ཏེ་ལགས། ད་ངན་ལྷད་དང་འདི་གི་ཐད་ཁར་ལྷོདཔ་ད་ལུ་འདི་ད་ང་ར་གིས་ཤེས་ཤེས་མཐོང་མཐོངམ་ཅིག་ཞུ་དོ་ཅིག་འབད་བ་ཅིན་ཏེ་ད་འདི་ང་བཅས་ར་གི་ད་སྲིད་ཚོགས་ཀྱི་དབང་དུ་ཐལ་ཏེ་ཡང་ཏེ་ད་ལ་ལུ་འབད་མི་ཡང་ཡོདཔ་འོང་ལགས། ཏེ་ད་ང་ར་གིས་ད་ཤེས་ཤེས་མཐོང་མཐོངམ་ཅིག་ཞུ་དོ་ཅིག་འབད་བ་ཅིན་འདི་གི་ཐད་ཁར་ལྷོདཔ་ད་འདི་ད་ལྟོ་གོ་ཡང་མ་གོ་མཐོང་ཡང་མ་མཐོང་ཟེར་ཞུ་ནི་ཨིན་ལགས། ལགས། ལགས་ད་མ་པ་ད་ ང་བཅས་ར་སྲིད་ཚོགས་ག་གིས་ར་འབད་རུང་ངན་ལྷད་འདི་རྩ་མེད་བཏང་ནི་གི་ལོ་རྒྱུས་ར་མེད། ཨིན་དེ་འབད་ཟེར་རུང་ད་སྲིད་ཚོགས་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ད་ང་བཅས་ར་གཙང་ཏོག་ཏོ་མེད་ཟེར་བའི་གི་ལོ་རྒྱུས་དར་ཁྱབ་ངན་ལྷད་དང་འབྲེལ་བ་ཡོད་མི་ཐད་ཀར་ངན་ལྷད་དང་འབྲེལ་བ་ཡོད་མི་ཨིན། ཁོང་གི་ཁ་ཐུག་ལས་གཡོ་སྒྱུ་ལམ་ལུགས་འདི་ཚུ་ནང་ལུ་གནམ་མེད་ས་མེད་ཏེ་ཤུགས་སྦེ་ར་འབྲེལ་གཏོགས་འབད་ཡོད་ཟེར་བའི་གི་ལོ་རྒྱུས་འདི་ཚུ་ང་བཅས་མི་སེར་ག་ར་གིས་དེ་སྦེ་ར་ཤེསཔ་མས་ལགས། ནཱ་གིས་ག་དེ་སྦེ་གཟིགསཔ་སྨོ་ལགས། འདི་བདེན་དོ་བཟུམ་སྦེ་མཐོངམ་ག་ལགས། ད་ང་ར་སྲིད་ཚོགས་མེན་པར་གཞན་མི་སྲིད་ཚོགས་ཀྱིས་དེ་སྦེ་མཛད་དོ་བཟུམ་སྦེ་མཐོངམ་ག་ལགས། ད་ང་ར་གིས་འབད་བ་ཅིན་འདི་ད་ང་ར་གིས་དེ་སྦེ་འབད་འབདཝ་གིས་མེད། རོགས་ཀྱིས་དེ་སྦེ་འབད་དོ་ཟེར་བའི་གི་ང་གིས་གོ་ཡང་མ་གོ་མཐོང་ཡང་མ་མཐོང་ཟེར་ཞུ་ནི་མས་ལགས། ལགས། ལགས། ད་ང་རའི་ཁ་ཐུག་ལས་དྲི་བ་ལེ་ཤ་སྦེ་ཐོན་འོང་མས་ལགས། ད་ནཱ་གིས་ལན་ཐུང་ཀུ་ཐུང་ཀུ་འབད་བ་ཅིན་ལགས། ད་འདི་ནང་ལུ་ཅིག་ད་ཅི་ནཱ་གིས་གསུང་ཡང་གསུངས་ཏེ་མི་སེར་དམངས་གཙོ་ཚོགས་པ་གིས་ད་རེས་ད་ལོ་རྒྱུས་འདི་ཚུ་གནས་ཚུལ་འདི་ཚུ་ཡང་ལེ་ཤ་ཅིག་ར་ཐོན་ཡི་ཟེར། ད་ང་བཅས་གཅིག་ཁར་ཡང་ང་བཅས་ཐོན་ཡི་ལགས། ང་བཅས་སྲིད་ཚོགས་དང་འབྲེལ་བ་ཡོད་པའི་གི་སྟབས་མ་བདེ་བའི་གི་གནས་ཚུལ་འདི་ཚུ་བློན་པོ་འདི་ཚུ་གི་ཁ་ཐུག་ལས་ད་རེས་འདི་ཆ་མེད་ཡར་སོང་། ཨིན་ནི་འབད་ཞུ་ཨ་ནི་བཟུམ་གྱི་གནས་ཚུལ་འདི་ཚུ་ཐོན་པའི་འབདཝ་ད་ང་བཅས་མི་སེར་འདི་ཚུ་གི་ཁ་ཐུག་ལས་ཐུགས་བཞེད་ག་བཟུམ་ཅིག་གནང་དོ་ལགས། སྲིད་ཚོགས་ལུ་ཡིད་ཆེས་བསྐྱེད་ཚུགས་པའི་གི་ཏེ་ཐུགས་བཞེད་རེ་གནང་དོ་བཟུམ་སྦེ་གཟིགསཔ་མས་ལགས། ག་དེ་སྦེ་འདུག་ལགས། ད་འདི་བཟུམ་གྱི་གནས་ཚུལ་འདི་ད་ཧེ་མ་ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ངན་ལྷད་ལོ་དེ་ལས་ཧམ་འཛུལ་འབདཝ་མས་ལོ་ཟེར་བའི་གི་ལོ་རྒྱུས་འདི་ཚུ་དེ་ལས་གཡོ་སྒྱུ་མགུ་སྐོར་ལོ་ཟེར་བའི་གི་ལོ་རྒྱུས་མང་ཤོས་ཅིག་གནམ་ལོ་2008ལས་ང་བཅས་སྲིད་ཚོགས་ཀྱི་བར་ན་ཐོན་ནི་འགོ་བཙུགས་ཡི་པ་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོརཝ་མས་ལགས། ད་ང་བཅས་སྲིད་ཚོགས་ལས་བརྟེན་པའི་གི་སྟབས་མ་བདེ་བའི་གནས་སྟངས་བཟུམ་ཅིག་སྦེ་ར་མཇལཝ་མས་མེན་ན་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་བཟུམ་གྱི་ད་ང་བཅས་ར་གི་མི་སེར་གྱིས་ད་ང་བཅས་ར་གི་བཙག་འཐུ་གི་ནང་ན་ལུ་བཅའ་མར་གཏོགས་མི་གི་སྲིད་འཛིན་འབད་རུང་འདྲ་ཚོགས་པ་འབད་རུང་འདྲ་ཏེ་ད་ང་བཅས་ར་མི་སེར་ཚུ་གིས་ཏེ་ད་ཡིད་ཆེས་མི་འབྱུང་ནི་གི་ཏེ་ད་ཉེན་ཁ་ཡང་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ནང་ན་ལུ་ཏེ་ད་གཞུང་སྐྱོང་སྦེ་སྡོད་པའི་གི་ནམ་འདི་ནང་ལུ་ཏེ་ད་ལོག་ཅི་ལོག་ཅི་ཞུཝ་ད་ལུ་ད་ང་བཅས་བློན་པོ་ཚུ་ཐུགས་ཁར་ཡང་ཕོག་དོ་ལགས། ཨིན་དེ་འབད་རུང་དཔེ་ཅིག་སྦེ་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་ང་བཅས་ར་གི་སྤྱི་ཚོགས་ནང་ལུ་འབྲེལ་བ་ཡོདཔ་ད་ལུ་ཏེ་ད་ཐང་ཐང་སྦེ་དེ་སྦེ་ར་ཏེ་སྲིད་འཛིན་འདི་གིས་མ་ཤེསཔ་བཟུམ་ཅིག་སྦེ་དེ་སྦེ་ར་བཞག་སྟེ་འབད་བ་ཅིན་མི་སེར་ཚུ་གིས་ཏེ་ད་འདི་ཚོགས་པ་ལུ་ཡིད་ཆེས་དང་ཡི་རངས་ཚུ་མི་འབྱུང་ནི་གི་ཉེན་ཁ་ཡང་སྦོམ་འདུག་ལགས། རྒྱུ་མཚན་འདི་ལས་བརྟེན་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ད་ངན་ལྷད་འདི་གུ་གཙོ་བོ་བཏོན་ཏེ་ང་བཅས་ཀྱིས་ཏེ་ངན་ལྷད་སྦོམ་ཨིན་རུང་འདྲ་ཆུང་ཀུ་ཨིན་རུང་འདྲ་ཏེ་ད་དོགས་པ་ཡོད་པའི་གི་ཏེ་མི་ངོམ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་འཕྲོ་ལས་སོ་ཞིནམ་ལས་ཏེ་ད་ང་བཅས་མི་སེར་འདི་ཚུ་ཡིད་ཆེས་ཡི་རངས་འབྱུང་བཅུག་ནི་གི་དོན་ལས་ཏེ་ག་ར་དེ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། ལགས་སོ། ད་ཨ་ནི་བཟུམ་གྱི་ད་ང་བཅས་ར་ལོ་རྒྱུས་རེ་ཐོན་སྦེ་འབདཝ་ད་ལུ་ལགས་ང་བཅས་ར་སྲིད་ཚོགས་དང་འབྲེལ་བའི་གི་ལོ་རྒྱུས་འབད་རུང་འདྲ་སྤྱིར་བཏང་འབད་རུང་འདྲ་ད་ནཱ་གི་ཚོགས་པ་གི་ཁ་ཐུག་ལས་ད་སྟབས་མ་བདེ་བའི་གནས་སྟངས་ཐད་རི་བ་རི་ཨིནམ་སྦེ་ཐོན་སོང་བ་ཅིན་ཏེ་འདི་ནང་ལུ་ད་ག་དེ་སྦེ་ངོས་ལེན་གནང་ནི་ན། དེ་མེན་པར་འབད་ཞིནམ་ལས་མ་བདེན་པའི་གཏམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཏེ་གཞན་མི་ག་གིས་ར་གནས་ཚུལ་འདི་ཚུ་ཁྱབ་སྤེལ་བཏང་སྟེ་འབད་རུང་འདི་ལུ་ཏེ་གདོང་ལེན་ཅིག་མཛད་ནི་གི་ག་དེ་སྦེ་ད་སྲིད་བྱུས་ལམ་ལུགས་ཅིག་ཡོད་ག་ཟེར་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་ཡང་ད་ངན་ལྷད་འདི་ལུ་གདོང་ལེན་འབད་དེ་ར་ཡོད་ཟེར་ཞུ་ནི་ལགས། ད་ངན་ལྷད་འབད་མི་མི་འདི་ཡོདཔ་འདྲཝ་ཅིག་འབད་བ་ཅིན་སྤྱི་ཚོགས་ནང་ལུ་བཅའ་མར་གཏོགས་མ་ལྕོགས་ཡོད། དེ་འཕྲོ་ལས་ཏེ་ཁོང་གིས་ངན་ལྷད་འབད་བའི་གི་སྙན་ཞུ་ར་ཡོདཔ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་གི་སྲིད་འཛིན་ཏེ་ཁོ་ར་ཨིན་པས། ཁོ་ར་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གིས་མར་ངན་ལྷད་བཀག་དམ་འབད་རུང་འདྲ་རྩིས་ཞིབ་དབང་ཆེན་ཨོ་ཌིཊ་འདི་ཚུ་ལུ་ཨིན་ཏེ་འབད་རུང་ཏེ་ཁོ་གིས་མར་སྙན་ཞུ་ཚུ་འབད། ད་ཁོ་ལུ་ཨ་ནི་སྦེ་སྟབས་བདེཝ་མ་བདེཝ་རེ་འདུག། ཏེ་ཁྱོད་ཀྱིས་འོང་སྦེ་གཟིགས་གནང་ཟེར་བའི་གི་ཏེ་རྒྱུ་མཚན་འདི་ཚུ་ཡང་ཏེ་དེ་སྦེ་ཁོ་ར་གིས་བཤད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་འདི་ཚུ་ཞུ་ཚར་ཡི། ད་དྲི་བ་རིང་སུ་ཅིག་ལན་ཐུང་སུ་ཅིག་སྦེ་ཨ་ཙི་ད་ཅིག་ད་ད་ལྟོ་ར་འདི་ད་ཧ་ལམ་བཏུབ་པས། ད་ཨིན་རུང་ཡང་ང་བཅས་ར་ནཱ་གཞན་མི་ངོ་ཚབ་ཚུ་གི་ཁ་ཐུག་ལས་ད་འདི་དང་འབྲེལ་བའི་གི་དྲི་བ་རེ་ཡོད་པ་ཅིན་ག་གིས་ར་གསུང་རུང་ཡང་ལགས། སྐར་མ་དྲུག་ཡོད་ལགས། ལགས། ད་སློབ་དཔོན་ཚེ་དབང་གི་འཕྲོ་མཐུད་དེ་ཨིན་ལགས། ད་འདི་ཚེ་ཨིན་མས་ལགས། ང་བཅས་ར་གི་བློན་པོ་གཉིས་ངན་ལྷད་ཡོད་པའི་གི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ཏེ་མཐའ་མཇུག་ལུ་ལྷོད་པའི་སྒང་ལས་ཏེ་ངན་ལྷད་མེདཔ་ཨིན་མས་ལགས། ངན་ལྷད་མེདཔ་ཨིན་པ་ཅིན་ཏེ་ད་གནས་ཚུལ་ནང་ཁྱབ་སྤེལ་འབད་མི་ག་ཨིན་ན། ཏེ་གནས་ཚུལ་ནང་ཁྱབ་སྤེལ་འབད་མི་འདི་ལུ་ཏེ་འགན་འཁྲི་ཅིག་མི་དཀར་པོ་ཞྭ་ནག་སྤུབ་པའི་གི་འདི་མི་ཕོག་པས་ག་ཟེར། ཏེ་འདི་གི་སྐོར་ལས་ག་ཅི་གསུང་ནི་ཡོད་ལགས། ལགས་སོ་ལགས། ད་འདི་དང་ཤ་རྒྱུན་འཇུག་གི་ལོ་རྒྱུས་ཨིན་པས་ལགས། ཏེ་ང་བཅས་འདས་པའི་གི་བློན་པོ་གཉིས་ལུ་ཏེ་ད་མར་ཀྲོང་གསར་ལུ་ཏེ་ཁག་འབག་གི་ཕྱག་ལཱ་མཛད་པའི་གི་ནམ་འདི་ནང་ལུ་ཏེ་ད་ཁོང་གཉིས་ལུ་ངན་ལྷད་ཡོད་པའི་གི་ལོ་རྒྱུས་ཚུ་ཡང་ཐོན་ཡི་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ད་བློན་པོ་གཉིས་ཀྱིས་ཕྱག་ལཱ་མཛད་མི་འདི་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་ཏེ་ཁོ་གིས་ཕྱག་ལཱ་མཛད་པའི་གི་ནམ་འདི་ནང་ལུ་ཏེ་ད་མི་འདི་ཚུ་གིས་ཏེ་ད་རང་གི་དོན་ལུ་འབད་འབདཝ་ཨིན་ན་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་འབད་འབདཝ་ཨིན་ན་འདི་ཁོང་གིས་ཏེ་མ་གཟིགས་པར་ཕྲང་ཕྲང་ས་ར་ཏེ་བློན་པོ་གཉིས་ལུ་ཏེ་ངན་ལྷད་འདུག་ཟེར་བའི་གི་ལོ་རྒྱུས་ཚུ་ཐོན་ཐོན་ཡི་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་བློན་པོ་གཉིས་ཀྱིས་ཁོ་ར་གཉིས་ཀྱིས་ར་ཏེ་ད་འགན་ཁུར་དང་འགན་འཁྲི་ཁོ་ར་ཚུ་གིས་ར་འབག་སྟེ་ཏེ་ད་རྩིས་ཞིབ་དབང་ཆེན་ནང་འབད་རུང་འདྲ་ཏེ་ད་ཕར་ངན་ལྷད་བཀག་དམ་ནང་འབད་རུང་འདྲ་ཏེ་ལེགས་ཤོམ་སྦེ་སེལ་ཞིནམ་ལས་ཏེ་ཁོང་ར་ལུ་ཏེ་ཉེས་བྱ་མེདཔ་སྦེ་ཐོན་ཐོན་ཡི་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་ཏེ་ད་ སླབ་ནི་གི་དང་ཏེ་ད་མི་ལུ་མཛད་ནི་གི་ད་ཅི་ང་བཅས་ར་ནཱ་ནུ་གཅུང་འཕྲིན་ལས་ཀྱིས་གསུངས་དོ་བཟུམ་སྦེ་ཏེ་ད་བརྡ་བརྒྱུད་ཀྱི་ནང་ལུ་ཐོན་ཐོནམ་ད་ལུ་ཏེ་འདི་གི་སྐོར་ལས་ང་བཅས་ཀྱི་ཐད་ཁར་འདི་ཏེ་རང་གི་དོགས་སེལ་འདི་ར་འབད་ནི་མ་གཏོགས་ཏེ་རོགས་ལུ་གནམ་མེད་ས་མེད་ཁྲིམས་དང་འགལ་བ་ཨིན་པས་ལོ་ཡར་ལོ་མར་ལོ་ཟེར་མི་གི་འདི་ང་བཅས་ཀྱིས་ཞུ་ཡང་མ་ཞུ་ཟེར་ཞུ་ནི་ལགས། ལགས་སོ་ལགས་སོ། ལགས་སོ་ལགས། ད་མ་པ་སྤྱིར་བཏང་གི་ང་བཅས་འཐུས་མི་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ངན་ལྷད་འབད་ནི་གི་གོ་སྐབས་ཅིག་གནམ་མེད་ས་མེད་མིན་ནུག་ཟེར་ཞུ་ནི་ལགས། ང་ར་གི་ལོ་གསུམ་གྱི་ཉམས་མྱོང་ནང་ཨིན་ལགས། ག་ཅི་སྨོ་ཟེར་བ་ཅིན་མང་ཉུང་གི་དབང་ཚད་ང་བཅས་ལུ་མིན་ནུག་ལགས། དེ་ལས་དེ་བཟུམ་སྦེ་སྲིད་བྱུས་ཀྱི་དབང་ཚད་ང་བཅས་ལུ་མིན་ནུག་ལགས། ཨིན་རུང་མེན་རུང་ཕར་ཚོགས་ཁང་ནང་ལུ་ཁྲིམས་བཟོ་ནི་གི་དབང་ཚད་ཅིག་འདུག་པ་ལགས། ད་ཨ་ནི་ཁྲིམས་འདི་ར་ལེགས་ཤོམ་བཟོཝ་འདྲཝ་ཅིག་འབད་བ་ཅིན་བསྟར་སྤྱོད་འབད་བའི་གི་སྐབས་ལུ་ཏེ་བདེ་སྐྱིད་ཀྱི་རྩ་བ་ཁྲིམས་མས། རྒྱལ་ཁབ་ནང་ཞི་བདེ་འབྱུང་དགོ་པ་ཅིན་ཁྲིམས་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ཁྲིམས་འདི་ར་ལེགས་ཤོམ་བཟོ་བ་ཅིན་སྟབས་བདེ་ཏོག་ཏོ་འདུག། ཨིན་རུང་ཡང་ལྷན་རྒྱས་གཞུང་ཚོགས་ལུ་འབད་བ་ཅིན་ཏེ་མི་རྗེ་བློན་ཆེན་གྱིས་དབུ་བཙུགས་ཏེ་བློན་པོ་ལྷན་རྒྱས་འདི་ཚུ་ལུ་ཏེ་དབང་ཚད་ཅིག་ག་ཅི་འདུག་ཟེར་བ་ཅིན་སྲིད་བྱུས་ཀྱི་དབང་ཚད་ཁོང་ལུ་འདུག་པ་ལགས། ད་ཨ་ནི་འབདཝ་ད་སྲིད་ཀྱི་དབང་དུ་ཐལ་ཞིནམ་ལས་རང་གི་དགའ་མི་མི་འདི་ཚུ་ལུ་ཁག་འབག་གི་ལཱ་འབད་མི་འབད་བ་ཅིན་ཁག་འབག་གི་ལཱ་འདི་ཚུ་རང་གི་དགའ་མི་མི་ལུ་སྤྲོད་ནི་གི་གོ་སྐབས་ཡང་འདི་ནང་ལུ་ཡར་དང་མར་སྦེ་བཟོ་ཚུགས་པས། དེ་དང་ཅོག་ར་འཐདཔ་སྦེ་ཞི་གཡོགཔ་ནང་འབདཝ་འདྲཝ་ཅིག་འབད་བ་ཅིན་རང་གི་མི་ཁར་ཚུད་པའི་གི་འགོ་དཔོན་ཅིག་འབདཝ་འདྲཝ་ཅིག་འབད་བ་ཅིན་ཚ་ཁ་མ་ཚུད་རུང་ཡང་ཐུགས་ཡར་བསྐྱེད་ཚུགས་པས། གོ་གནས་གོ་ས་ཡར་སེང་འབད་ཚུགས་པས། ཏེ་ཚ་ཁ་ཚུད་མི་འདི་རང་ལུ་རྒྱབ་སྐྱོར་མ་འབད་བས་ཟེར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་འདི་ཕར་ཕུལ་ནི་གི་ས་གོ་ཡང་ཏེ་ལེ་ཤ་ཅིག་ར་དེ་སྦེ་འབད་ནི་གི་གོ་སྐབས་འདུག་པ་ལགས། ད་ཨ་ནི་སྲིད་བྱུས་ནང་ལུ་ང་བཅས་སྲིད་ཀྱི་གནས་སྟངས་ནང་ལུ་ཉེན་ཁ་ཆེ་ཤོས་འདི་ར་སྲིད་བྱུས་ལས་བརྟེན་པའི་གི་ངན་ལྷད་འདི་ཨིན་མས་པ་ལགས། ད་ཨ་ནི་ཅིག་གལ་སྲིད་མི་སེར་དམངས་གཙོ་ཚོགས་པ་གཞུང་སྐྱོང་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་ཚུ་རྩ་མེད་བཏང་ནི་ཅིག་དང་འདི་ལུ་ངོས་ལེན་མཛད་དེ་གིས་སྦེ་འདི་མ་པ་ལས་ར་ཆ་མེད་བཟོ་ནི་གི་ཅིག་ག་དེ་སྦེ་ཐུགས་བཞེད་གནང་དོ་ག། ལགས་སོ་ལགས། དྲག་ཤོས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་གི་ད་དཔེར་ན་བློན་ཆེན་འབད་རུང་འདྲ་བློན་པོ་ཚུ་འབད་རུང་འདྲ་ཏེ་ཁོང་ལུ་སྲིད་བྱུས་ཀྱི་དབང་ཚད་དང་ཨ་ནི་ཚུ་ཁོང་ལུ་ཡོདཔ་ལས་བརྟེན་ཏེ་ཏེ་ད་སྲིད་བྱུས་དབང་ཚད་ལུ་ཏེ་དབང་ཐལ་ཏེ་གིས་སྦེ་ཏེ་ངན་ལྷད་ཐལ་ནི་གི་ཉེན་ཁ་འདུག་ཟེར་བའི་གི་ལོ་རྒྱུས་ཏེ་ང་གིས་དེ་སྦེ་གོ་བ་ལེན་ཡི་ཟེར་ཞུ་ནི་ལགས། ཨིན་ཏེ་འབད་དེ་འབད་རུང་ཏེ་ད་ང་བཅས་ར་གི་ཁག་འབག་གི་འབད་རུང་འདྲ་ཏེ་ད་ང་བཅས་ར་གི་གཡོག་གི་གོ་སྐབས་ས་སྟོང་ཐོན་ཏེ་ཏེ་ད་ང་བཅས་ར་གི་ད་ས་སྟོང་བསུབ་ནི་གི་དོན་ལས་ཏེ་ཨིན་ཊར་བིའུ་ཟེར་སླབ་ཨིན་པས། ཏེ་ཨ་ནི་བཟུམ་འབད་འབདཝ་ད་ལུ་ཏེ་ང་ར་གིས་མཐོང་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཁག་འབག་གི་ལཱ་འབད་རུང་ཁག་འབག་གི་ཕྱག་ལཱ་ཨིན་རུང་འདྲ་ཏེ་ང་བཅས་ར་གི་གཞུང་གི་གཡོག་གི་གོ་སྐབས་ཀྱི་ས་སྟོང་བསུབ་ནི་རུང་འདྲ་ཏེ་ཨ་ནི་འདི་ཚུ་འདི་ཏེ་བརྡ་བརྒྱུད་ནང་ལས་ཕར་ཏེ་ཨིན་ཊར་བིའུ་འབད་ས་གི་ཏེ་འབད་ས་ཡང་མཐོངམ་མས། འདི་བཟུམ་སྦེ་ཊེན་ཌར་ཨའུཊ་འབད་ས་ཡང་མཐོངམ་མས། ཏེ་ཨ་ནི་འབད་འབདཝ་ད་ལུ་ང་ར་གིས་བལྟ་དོ་བཟུམ་འབད་བ་ཅིན་འདི་ཏེ་གནམ་མེད་ས་མེད་ངན་ལྷད་དང་འདི་འབྲེལ་བ་འདི་མི་འོང་ནི་མས་ཟེར་ང་ར་གིས་ཏེ་དེ་སྦེ་ཚོརཝ་མས་ལགས། ལགས་ལགས་ལགས། ལགས་སོ་ལགས། ཐོབ་པར་དཀའ་བའི་གི་དལ་འབྱོར་མི་ལུས་རིན་པོ་ཆེ་ཐོབ། དེ་ལས་ང་བཅས་ར་མཇལ་བར་དཀའ་བའི་གི་དམ་པའི་ཆོས་མཇལ། སྐྱེལ་བར་དཀའ་བའི་གི་དམ་པའི་ཆོས་དར་ས་གི་ས་གོ་འདི་ནང་སྐྱེཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ངན་ལྷད་འདི་རྩ་མེད་བཏངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དགོཔ་འདི་ར་འདི་ཨིན་ལགས། ཏེ་ད་ལྟོ་ང་བཅས་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་གསུངས་གནང་སྟེ་ངན་ལྷད་འདི་རྩ་བ་ལས་ར་ཏེ་ད་རྩ་མེད་བཏང་ཚུགས་པ་བཏང་ནི་གི་ཏེ་དེ་སྦེ་གསུངས་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་ནི་ལགས། ད་ད་ལྟོ་ང་ར་གི་དྲི་བ་འབད་བ་ཅིན་ང་བཅས་ར་གི་བཙག་འཐུ་གི་སྐབས་ལུ་ཏེ་ད་རིས་ནངས་པ་ཏེ་ད་ག་དེ་སྦེ་དགོཔ་མས་ཟེར་བ་ཅིན་ཏེ་ད་འདི་ནང་ལུ་ཏེ་ད་ང་བཅས་ར་གི་ད་འདི་ནང་ལུ་བཅའ་མར་གཏོགས་མི་གི་ན་གཞོན་འདི་ཚུ་རང་གི་སྤྲོ་བ་དང་འདོད་བསྐྱེད་དེ་གིས་སྦེ་གོ་སྐབས་ཐོན་ནི་གི་ལོ་རྒྱུས་མེན་ཞིན་ན་ཏེ་འདི་ནང་ལུ་ང་བཅས་ར་གི་ད་རྒྱུ་ཡོད་མི་དང་ཁག་ཡོད་མི་གི་དབང་དུ་ཏེ་དུམ་གྲ་རེ་ཤོར་ས་ཅིག་ད་དེ་སྦེ་ཚོར་སྣང་དེ་སྦེ་བྱུང་དོ་ཞུ་ནི། དེ་ཚུ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ད་བསམ་འཆར་ཅིག་ང་བཅས་རའི་མི་མང་ལུ་ད་མ་འོངས་རྒྱལ་ཁབ་ནང་ལུ་མ་འོངས་ན་གཞོན་འདི་ཚུ་ལུ་གདོང་བཟང་སྟེ་གིས་བཅའ་མར་གཏོགས་དགོ་པ་ཅིན་ཏེ་དེ་ཚུ་ལུ་ཏེ་ད་ལམ་སྟོན་ཅིག་ཡང་ཅིན་ཁ་སྐོང་བཟང་པོ་ཅིག་ཏེ་དེ་གི་བསམ་འཆར་ཅིག་ཏེ་ད་གསུངས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སོ་ལགས། ད་མ་འོངས་པ་ང་བཅས་ར་གི་ན་གཞོན་འདི་ཚུ་ནཱ་ལས་ཕར་ཏེ་ད་བཙག་འཐུ་ནང་བཅའ་མར་གཏོགས་ནི་འབད་རུང་འདྲ་ཏེ་ག་ཅི་ར་འབད་དེ་འབད་རུང་ཏེ་ད་ད་རིས་ནངས་པ་ནཱ་ལས་ཕར་ང་བཅས་ར་གི་ཏེ་ད་ད་ལྟོ་མཛད་མི་འདི་ཚུ་གིས་ཏེ་ད་འདེམས་ངོ་འབད་རུང་འདྲ་ང་བཅས་ར་གི་སྲིད་ཀྱི་བཅའ་མར་གཏོགས་མི་གི་མི་ངོམ་ག་འབད་དེ་འབད་རུང་ཏེ་ད་ངན་ལྷད་ཀྱི་དབང་དུ་ཐལ་ཏེ་ཏེ་མི་སེར་འདི་ཚུ་ཨ་ནི་བཟུམ་འབད་དོ་ཟེར་བའི་གི་ལོ་རྒྱུས་བཟུམ་ཅིག་ང་གིས་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་ར་གིས་ཏེ་ད་ད་ལྟོ་ཚུན་ཚོད་ཏེ་ད་བཅའ་མར་གཏོགས་འབདཝ་ད་ལུ་ཐེངས་གསུམ་འགྱོ་ཡི་ལགས། ཏེ་ཨ་ནི་བཟུམ་འདི་ཏེ་ད་འབད་ས་དང་བྱིན་མི་ལོ་ལེན་མི་ལོ་ཟེར་མི་གི་ལོ་རྒྱུས་མ་གོ་ཟེར་ཞུ་ནི་ལགས། ཏེ་ད་རེ་རེ་གཉིས་གཉིས་ཏེ་ཨིན་ཅི་རོགས་འབད་མི་འབད་དེ་ཡོདཔ་འོང་། ཏེ་ང་ར་གིས་འདི་ཨ་ནི་བཟུམ་གྱི་འབད་ས་དང་བྱིན་ས་མཇལ་ཡང་མ་མཇལ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་འབད་རུང་ཏེ་ཨ་ནི་བཟུམ་འདི་ཐོན་མི་ཐོན་དོ་འོང་། ཐོན་ཏེ་འབད་དེ་འབད་རུང་ལེན་མི་གིས་ཡང་ལེན་ནི་མི་འོང་། ཏེ་བྱིན་མི་གིས་ཡང་བྱིན་ནི་མི་འོང་ཟེར་ཞུ་ནི་ལགས། ཏེ་ང་ར་གིས་འདི་ ཏེ་ཨ་ནི་སྦེ་མནོཝ་མས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་ད་ང་བཅས་སྐོར་ཐེངས་གཉིས་པ་དེ་དེ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ཏེ་ད་ལྟོ་ནཱ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དོན་ཚན་འདི་གུ་གསལ་ཞུ་ཕུལ། འདི་གུ་དྲི་བ་དྲིས་ལན་དེ་ཅིག་སྦེ་ཕུལ་ཚར་ཡི། ཏེ་མི་སེར་དམངས་གཙོ་ཚོགས་པའི་གི་ད་གསལ་ཞུ་ཕུལ་དོ་བཟུམ་སྦེ་ར་ང་བཅས་རྒྱལ་ཁབ་ནང་ལུ་ངན་ལྷད་འདི་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་རྒྱལ་ཁབ་འདི་ཏེ་གོང་ལས་གོང་དུ་འཕེལ་ནི་གི་ཏེ་རྟགས་མཚན་སྦོམ་ཅིག་མས་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་ང་བཅས་སྐོར་ཐེངས་གསུམ་པ་འདི་ཨིན་ལགས། ད་སྐོར་ཐེངས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ནཱ་ལས་མར་མཇུག་བསྡུ་གི་གསལ་བཤད་ཕུལ་ནི་འདི་མཇུག་བསྡུ་གི་གསལ་བཤད་འདི་ཏེ་སྐར་མ་3 གྱི་གོ་སྐབས་ཡོད་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་གོ་སྐབས་དང་པ་འདི་ད་རུང་ར་ཏེ་འབྲུག་མཉམ་རུབ་ཚོགས་པའི་གི་ཏེ་ངོ་ཚབ་ཀྱིས་སྦེ་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། ད་ད་རེས་ང་བཅས་ག་ར་འདེམས་ངོ་དང་ཏེ་ད་ངོ་ཚབ་འདི་ཚུ་ག་ར་དཔལ་འབྱོར་གྱི་རྩིསཔ་ཨིན་ལགས། མོ་བཏབ་ཚད་ཅིག་ཅིག་ག་ར་དཔལ་འབྱོར་དཔལ་འབྱོར་ཟེར་ཐོན་དོ་ཡོད་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ནང་ལུ་ཁས་བླངས་ཕུལ་མི་ཚུ་ག་ར་ཡོདཔ་ཅིག་ཆ་འདྲ་སུ་ཅིག་ཨིན་མས་ལགས། ཡན་ལག་བཏགས་ཐངས་དང་ཞུ་ཐངས་ཀྱི་ཁྱད་པར་ཅིག་དེ་སྦེ་མཇལ་ཡི་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ལམ་ཇི་ཨེསི་བི་རྐྱབ་ནི་དང་རྩི་ནག་བཏང་ནི་འདི་ཨིན་མས་ལགས། འདི་ང་བཅས་ཀྱིས་འབད་བའི་འབད་འཕྲོ་ཨིན་ཟེར་ཞུ་ནི་ལགས། ཧེ་མ་ལས་འགོ་བཙུགས་ད་ཡི་ལགས། ཏེ་ང་བཅས་ཁས་བླངས་འཕྲོ་མཐུད་འབད་ནི་འདི་ཨིན་ཟེར་ཞུ་ནི་ལགས། ཅེན་ལིང་ཕེན་སིང་ཟེར་མི་འདི་ལྕགས་ཀྱི་དྲ་མིག་འདི་ཨིན་མས། འདི་ཡང་འཕྲོ་མཐུད་འབད་ནི་ཅིག་ཨིན་ལགས། ལཱ་འགོ་བཙུགས་ད་ཡི་ཟེར་ཞུ་ནི་ལགས། གསོ་བའི་གི་ཞབས་ཏོག་འདི་ཚུ་ཨིན་མས། གསོ་བའི་གི་ཞབས་ཏོག་དཔེར་ན་འབད་བ་ཅིན་སྐྱེས་ལོ་65ལང་མི་གི་མི་ངོམ་འདི་ཚུ་ལུ་གསོ་བའི་གི་ཞབས་ཏོག་འདི་སྨན་ཁང་ནང་བྱོན་མ་དགོ་པར་ང་བཅས་ཁྱིམ་སྒོ་ཁར་ལྷོདཔ་བསྐྱལ་ནི་གི་སྨན་དང་ཞབས་ཏོག་འདི་ཚུ་ཡར་བསྐྱལ་ནི་གི་ཁས་བླངས་དེ་སྦེ་ཡོད་ཟེར་ཞུ་ནི། སློབ་གྲྭ་ཡར་སེང་དང་སློབ་གྲྭ་གི་ནང་ལུ་ལྟོ་ཐོབ་ཀྱི་གནས་སྐབས་ཨིན་མས། འདི་ཚུ་ཡང་ང་བཅས་འཕྲོ་མཐུད་ནི་ཨིན་ལགས། ཧེ་མ་ལས་ལྟོ་མ་ཐོབ་པའི་གི་སློབ་གྲྭ་གཞུང་མཉམ་རུབ་ཚོགས་པ་སྐྱོང་ནི་འགོ་བཙུགས་ཞིནམ་ལས་ཏེ་སློབ་གྲྭ་ལེ་ཤ་ཅིག་ནང་ར་ལྟོ་ཐོབ་བཟོ་ད་ཡི་ཟེར་ནི་ལྟོ་དུས་ཕུད་གཉིས་གཉིས་དེ་ར་ཐོབ་དོ་ཟེར་ཞུ་ནི་ལགས། ཁོང་གི་འཐུས་འདི་ཨ་ལུ་རེ་རེ་གི་ལྟོ་ཕོགས་ཟླ་རིམ་བཞིན་དུ་མ་དངུལ་800རེ་ཐོབ་མི་འདི་ད་རེས་སྟོང་ཕྲག་ཕྱེད་དང་གཉིས་གཉིས་དེ་གུ་ཡར་སེང་ཡི་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་ཁས་བླངས་འཕྲོ་མཐུད་ཨིན་ཟེར་ཏེ་ཞུ་བ་ཅིན་ཞུ་ཡང་མི་ཚར་བས། ཨིན་རུང་ཡང་ཏེ་འདི་ཚུ་ག་ར་བཅུད་བསྡོམས་རྐྱབ་འགྱོ་ཅིག་འབད་བ་ཅིན་དཔལ་འབྱོར་གྱི་གནས་སྟངས་འདི་འདི་ནང་ལས་ཡར་དྲག་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། གཞི་འགྱམ་འདི་ཀོ་བིཌ་ཀྱི་གནས་སྟངས་འདི་སྟབས་མ་བདེ་ཁག་ཁ་སྦོམ་སྦེ་བཟོ་ད་ཡི། མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་བརྟེན་ཏེ་གིས་ཕྱག་ལེགས་ཤོམ་སྦེ་ཞུ་ནི་གོ་སྐབས་ཐོབ་ཅི། འབྲུག་མཉམ་རུབ་ཚོགས་པ་གི་གཙོ་འཛིན་བློན་ཆེན་སྦེ་བཞུགས་པའི་གི་གནས་སྐབས་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཕྱག་གཡསཔ་སྦེ་ཕྱག་ལེགས་ཤོམ་སྦེ་ཞུ་སྟེ་གིས་སྦེ་རྒྱལ་ཁབ་ནང་ལུ་ནད་ཡམས་ཀྱི་གདོང་ལེན་ཕྱག་ལེགས་ཤོམ་སྦེ་ཞུ་བའི་གི་གནས་སྟངས་ནང་ལུ་གོང་འཕེལ་གྱི་ལས་སྣ་ཚུ་བཀག་ཆ་མ་བཞག་ཟེར་ཞུ་ནི་ལགས། ཀོ་བིཌ་ཡོད་དེ་གིས་སྦེ་ཟེར་རུང་དཔེར་ན་ཨ་ནི་ཆོས་འཁོར་སྟོད་དུར་བཏང་སྟོད་ཀྱི་ལམ་འདི་ཚུ་ག་ར་ཀོ་བིཌ་ཀྱི་གནས་སྟངས་ནང་ལུ་ཀོ་བིཌ་ཀྱི་གནས་སྟངས་མཇུག་བསྡུ་ཞིནམ་ལས་ཏེ་ཕྱག་ཞུ་ཞུ་བའི་གནས་སྟངས་ཨིན་ཟེར་ཞུ་ནི་ལགས། མ་དངུལ་མིན་འདུག་ཟེར་ལེ་ཤ་ཅིག་ར་གསུངས་མས། མ་དངུལ་མེན་ཨ་ནི་ཚུ་ག་དེ་སྦེ་མཛད་ནི་ལགས། དབང་འདུས་ཆེད་ལས་སྨན་ཁང་ནང་ལུ་སྟབས་བདེ་ཏོག་ཏོ་ག་དེ་སྦེ་བཟོ་ཡི་ག་ར་གིས་གཟིགས་ས་ཨིན། དེ་ཚུ་ཡང་ཀོ་བིཌ་ཀྱི་གནས་སྟངས་ནང་ལས་ཐོནམ་ཅིག་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ཚུ་གི་གཞི་འགྱམ་འདི་ག་ཅི་ལུ་ཁག་ཆེཝ་སྨོ་ཟེར་བ་ཅིན་ཀོ་བིཌ་ཀྱི་གནས་སྟངས་ཐོན་རུང་འདྲ་མ་ཐོན་རུང་འདྲ་ང་བཅས་ཀྱི་གོང་འཕེལ་གྱི་ལས་སྣ་འདི་ཚུ་བཀོ་མ་བཞག་པར་ཕྱག་ཞུཝ་ལས་བརྟེན་ཏེ་ནཱ་ལས་ཕར་ད་གཞུང་ག་ར་དབུ་བརྙེས་ཏེ་གིས་སྦེ་ཞུ་རུང་ལེགས་ཤོམ་སྦེ་ཕྱག་ལཱ་མཛད་ཚུགསཔ་སྦེ་བཟོ་ད་ཡི་ཟེར་ཞུ་ནི་ལགས། ཏེ་གསུངམ་ད་ལུ་འདྲ་མ་འདྲཝ་ལེ་ཤ་སྦེ་གསུངས་འགྱོཝ་མས། ཨིན་རུང་ཡང་ཏེ་ང་བཅས་ཁ་ཐུག་ལས་ད་རེས་བློ་སྐྱེད་ཅིག་ག་ཅི་ཡོད་ཟེར་བ་ཅིན་ང་ར་བཟུམ་ཅིག་འབད་བ་ཅིན་ལོ་ངོ་གསུམ་དེ་ཅིག་ལས་བརྒལ་མ་ཐོབ་ལགས། ལོ་ངོ་གསུམ་གྱི་ནང་ལུ་གྲུབ་འབྲས་ཨ་ཙི་རེ་སྟོན་ཚུགས་ཅི་ལགས། བློ་སྐྱེད་ཅིག་ཝའི་ནི་ཡུདཔ་ཅིག་ལོ་ལྔ་དང་10དེ་ཅིག་གི་བར་ན་ཐོབ་འགྱོ་ཅིག་འབད་བ་ཅིན་འབདན་ཨ་ནི་ཆོས་འཁོར་བཏང་སྟེ་ཨ་ཙི་མ་འདྲཝ་ཅིག་ར་བཟོ་ཚུགས་པའི་གི་གོ་སྐབས་ཅིག་ང་ལུ་སྡོད་ནུག་ཟེར་མི་ཅིག་ང་དཔའ་ཉམས་ཅིག་སྐྱེ་ཚུགས་པའི་གི་གནས་སྟངས་ནང་ཐོན་ནི་མས་ཟེར་མི་ཅིག་མནོ་བསམ་བཏང་དགོཔ་ཐོན་ཡི་ཟེར་ཞུ་ནི། ད་མཇུག་ར་ཁས་བླངས་ཟེར་རུང་ཡང་ད་ལྟོ་ཚུན་ཚོད་ཀྱི་རིང་ལུ་སྲིད་ནང་བཅའ་མར་གཏོགས་ཏེ་གིས་སྦེ་ཤོབ་རྐྱབ་པའི་ལོ་དངུལ་རེ་འབད་བའི་ལོ་ཏེ་ཇོ་རུ་སྲིད་ཀྱི་བློ་སླབ་པའི་ལོ་ཟེར་དེ་བཟུམ་འབདཝ་རྩ་དང་པོ་ལས་ར་མེད་ཟེར་ཞུ་ནི། ནམ་མཁའ་ལྷ་དང་ས་ཁ་འདྲེ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་མི་དབང་ཡབ་སྲས་འདི་ཚུ་ཡར་བཞུགས་ཏེ་གིས་ཡོད། དེ་དང་གཅིག་ཁར་འབྲུག་རྒྱལ་ཁབ་ཀྱི་ཆོས་སྐྱོང་འདི་ཚུ་ཡར་ལས་མར་གཟིགས་ཏེ་གིས་ཡོད། ཡེ་ཤེས་ཀྱི་སྤྱན་གཟིགས་ཏེ་གིས་ར་ཡོད། ད་ཨ་ནི་འབདཝ་ལས་བརྟེན་ཏེ་གིས་དེ་བཟུམ་རྩ་དང་པོ་ལས་ར་འབདཝ་མེད། ནཱ་ལས་ཕར་འབད་དེ་འབད་ཞུ་རུང་དེ་བཟུམ་རྩ་དང་པོ་ལས་ར་མེད། རང་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཕྱག་མ་བཏུབ་བཏུབ་སྦེ་ཞུ་སྟེ་ཧིང་བཏོན་ཏེ་ར་ཕྱག་ཞུ་སྟེ་ཕྱག་ཞུ་གེ། རང་ལུ་གོ་སྐབས་མ་གནང་བར་གཞན་ཅིག་ལུ་གནང་བ་ཅིན་ཆ་རོགས་དགོ་པ་ཅིན་མ་བཏུབ་བཏུབ་སྦེ་ང་གིས་ཤེསཔ་ཡར་དང་མ་ཤེསཔ་མར་སྦེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་གཉིས་པ་འདི་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་མས་ཟེར་ཞུ་ནི། སྐར་མ་3གྱི་ཏེ་གོ་སྐབས་ལེན་བཀའ་དྲིན་བསྐྱང་གནང་ལགས། ལགས་སོ་ལགས། འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ཏེ་ང་བཅས་ཀྱི་ཏེ་ད་ཁས་བླངས་ཀྱི་ཏེ་ཀི་དེབ་འདི་འདི་ཨིན་ཞུ་ནི་ལགས། འདི་ནང་ལུ་ད་ཤོག་གྲངས་འབད་བ་ཅིན་104ཡོད་ཞུ་ནི་ལགས། ཏེ་ང་བཅས་ཀྱི་ད་ཁས་བླངས་ཡོངས་བསྡོམས་འབད་བ་ཅིན་ཏེ་215ཡོད་ཟེར་ཞུ་ནི་ལགས། འདི་ནང་ལས་ཏེ་ང་བཅས་ཀྱིས་ཐད་ཀར་དུ་སྒྲུབ་ཚུགས་པའི་ཁས་བླངས་འབད་བ་ཅིན་ཏེ་ཉིན་གྲངས་108ལུ་སྒྲུབ་ཚུགས་པའི་ཁས་བླངས་འབད་བ་ཅིན་34ཡོད་ཞུ་ནི་ལགས། ད་རེས་ནངས་པ་ཡོངས་གྲགས་ལུ་ཏེ་ག་ར་གིས་དཔའ་བོ་ཟེར་ཏེ་ང་བཅས་ཀྱི་ཡ་མཚན་ཆེ་བའི་གི་ཁས་བླངས་འདི་ཡོངས་བསྡོམས་48ཡོད་ཞུ་ནི་ལགས། ད་འདི་ཚུ་ག་ར་ཞུ་བ་ལུ་ཏེ་འདི་ཚུ་གི་ཁྱད་པར་ལུ་དམིགས་ཏེ་གིས་སྦེ་ང་ར་གི་ཁ་ཐུག་ལས་ཏེ་དུམ་གྲ་ཅིག་ཏེ་ཁས་བླངས་ཀྱི་རིམ་པ་ཞུ་འགྱོ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཏེ་སྡོད་ཁྱིམ་མེད་མི་གི་དོན་ལས་ང་བཅས་ཁ་ཐུག་ལས་ཏེ་སྡོད་ཁྱིམ་5000དེ་ཅིག་ཏེ་རྐྱབ་སྟེ་ཕུལ་ནི་ཨིན་ལགས། དེ་བཟུམ་སྦེ་ང་བཅས་རྒྱལ་ཡོངས་ཀྱི་ཏེ་ཉིན་ལྟར་གྱི་གླ་ཆ་འདི་ཡང་ཏེ་50གུ་ཡར་སེང་ཕུལ་ནི་ཨིན་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ཕྱི་རྒྱལ་ཁབ་ལུ་འགྱོ་མི་གི་ན་གཞོན་ཚུ་གི་དོན་ལས་ཡང་ཏེ་ང་བཅས་ཁ་ཐུག་ལས་ཏེ་ད་ཤེས་ཡོན་དང་གི་སྐྱིན་འགྲུལ་དང་དེ་ལས་ལཱ་གཡོག་གི་དོན་ལུ་ཏེ་ང་བཅས་ཀྱིས་ལྟ་མ་བཙུགས་མ་དགོ་པར་སྦེ་སྐྱིན་འགྲུལ་ཕུལ་དོ་ཞུ་ནི་ལགས། གཅིག་ང་བཅས་ར་གི་གཞུང་གཡོགཔ་འདི་ཚུ་ད་ཡོངས་བསྡོམས་30000ལྷགཔ་ཅིག་ལུ་ ང་བཅས་ཁ་ཐུག་ལས་ཁྱད་རིག་གོང་འཕེལ་གཏང་ཐབས་ཀྱི་དོན་ལས་དེ་ལས་ཐེག་བུམ་གསུམ་བཞག་སྟེ་ཡོད་ཞུ་ནི་ལགས། ད་ང་བཅས་ར་གི་ཅིག་ང་བཅས་ར་བུམ་ཐང་སྡེ་བཞི་བཟུམ་ཅིག་འབད་བ་ཅིན་སོ་ནམ་པ་འདི་ཚུ་ལུ་ང་བཅས་ར་གིས་ཏེ་ད་གཞུང་ལས་ཁ་ཐུག་ལས་ཏེ་ད་འཕྲུལ་གླང་པའུ་ཌར་ཉོ་དགོ་པ་ཅིན་50%ང་བཅས་ཀྱི་ཁ་ཐུག་ལས་ཕབ་སྟེ་ཕུལ་དོ་ཞུ་ནི་ལགས། ད་ང་བཅས་ཀྱི་ལོ་ཐོག་དང་སྒོ་ནོར་སེམས་ཅན་འདི་ཚུ་ཤི་མི་གི་དོན་ལས་ཏེ་ང་བཅས་ཀྱི་ཚེ་སྲོག་ཉེན་བཅོལ་ཨིན་ཤུ་རེནསི་འདི་ཡང་ཏེ་ང་བཅས་ཁ་ཐུག་ལས་ཕུལ་ནི་ཁས་བླངས་ཡོད་ཞུ་ནི་ལགས། ད་ཅིག་ད་ང་རའི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་བར་ན་ལུ་ང་བཅས་ར་གི་ཏེ་ད་གནམ་ལོ་2008ལུ་ཏེ་འབྲུག་མཐུན་སྒྲིལ་ཚོགས་པ་ཁ་ཐུག་ལས་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་དམངས་གཙོ་གི་གཞུང་འདི་ལེགས་ཤོམ་སྦེ་ར་འགོ་བཙུགས་གནང་ཡི་ཞུ་ནི་ལགས། དེ་གི་ཤུལ་ལས་གཞུང་གཉིས་པ་འདི་དམངས་གཙོ་ཚོགས་པའི་ཁ་ཐུག་ལས་དབང་ཚད་ཆེ་བའི་གི་དོན་ལས་ང་བཅས་ས་གནས་གཞུང་འདི་ཚུ་ནང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཡི་ཞུ་ནི་ལགས། དེ་ལས་འདི་དང་བསྟུན་པའི་གཞུང་གསུམ་པའི་སྐབས་ལུ་ཡང་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ནད་ཡམས་ཀྱི་ཏེ་སྟབས་མ་བདེཝ་ཐོན་དོ། འདི་ནང་ལུ་ཡང་ཏེ་རོགས་མ་བཏུབ་བཏུབ་སྦེ་ར་ཏེ་ང་བཅས་རྒྱལ་ཁབ་འདི་ནང་ལུ་ཏེ་ད་རོགས་ད་ཁྱད་ཆོས་ཡང་འདི་ནང་ལུ་འཚམས་སྦེ་ཡོད་ནི་འདི་གིས་ཏེ་ག་ར་གིས་རྒྱབ་སྐྱོར་མཛད་གནང་ཡི་ཞུ་ནི་ལགས། ད་རེས་ཐད་ཀར་དུ་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་ཚད་འདི་དུམ་གྲ་ཅིག་མར་མར་བབས་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་གཞུང་འདི་གི་ཁ་ཐུག་ལས་གལ་སྲིད་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་གནང་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་གནས་ཚད་འདི་ཡང་ཏེ་ང་བཅས་ཀྱིས་གོ་སྐབས་ལེགས་ཤོམ་སྦེ་ར་ཏེ་ད་ལག་ལེན་འཐབ་སྟེ་གིས་སྦེ་ཏེ་ད་ཡར་དྲག་བསྐྱེད་ནི་གི་ཏེ་ཁས་བླངས་ཕུལ་དོ་ཞུ་ནི་ལགས། ད་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཡང་ཏེ་ད་བསྡུ་བའི་དངོས་པོ་བཞི་འདི་མཁོ་བ་སྦྱིན་པ་སྙན་པར་སྨྲ་བ་དོན་སྤྱོད་པ་དོན་མཐུན་པ་ཟེར་ང་བཅས་ར་གི་འཁོར་སློབ་མ་འདི་ཚུ་ལུ་འགོ་དང་པ་ཏེ་ང་བཅས་ར་གི་ཆོས་འདི་བཤད་པའི་གི་ནམ་དུས་འདི་ལུ་བསྡུ་བའི་དངོས་པོ་བཞི་ལས་འགོ་བཙུགས་ནུག་ལགས། འདི་བཟུམ་སྦེ་ཏེ་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་འབད་རུང་ང་བཅས་ཀྱི་ཁས་བླངས་འདི་དང་པ་འབྱུང་བ་བཞི་ལགས། དེ་ལས་ཕུན་ཚོགས་སྡེ་བཞི། དེ་བཟུམ་སྦེ་ང་བཅས་ཀྱི་ཚད་མེད་བཞི་ལགས། རྩོམ་པ་པོ་འདི་ང་བཅས་ར་གི་མཚན་བརྗོད་པར་ཕངས་པའི་གི་ཏེ་འབྲུག་རྒྱལ་བཞི་པ་འདི་ཨིན་ཞུ་ནི་ལགས། འདི་ནང་ལུ་དུས་ཅི་ང་བཅས་ར་སྤྱི་ཚོགས་བཞི་པ་ཨིན་པས། འདི་ནང་དོན་ཉིད་ལས་ཏེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་འདི་ཡང་ཚོགས་པ་བཞི་པ་ནང་ཨིན་ཞུ་ནི་ལགས། ད་ང་བཅས་ང་ར་གི་ཁ་ཐུག་ལས་ཏེ་ད་ང་བཅས་ར་བུམ་ཐང་སྡེ་བཞི་གི་མི་སེར་ཡོངས་ལུ་གསོལ་འདེབས་ཅིག་ཏེ་ད་ང་བཅས་ར་གི་དམངས་གཙོ་གི་གཞུང་འདི་ནང་ལུ་མ་འོངས་པའི་རྒྱལ་ཁབ་ནང་ལུ་མ་འོངས་པའི་ན་གཞོན་འདི་ཚུ་གིས་གདོང་བཟང་འདི་གི་བཅའ་མར་གཏོགས་ནི་གི་གོ་སྐབས་ད་གནང་ནི་དང་གོ་སྐབས་འདི་ད་བཟོ་ནི་གི་དོན་ལས་ཏེ་ང་བཅས་ར་འབྲུག་པའི་མི་སེར་ཡོངས་དང་ཐད་ཀར་དུ་ང་བཅས་བུམ་ཐང་སྡེ་བཞི་གི་ཕམ་ཡོངས་ཀྱིས་ཏེ་མཁྱེན་དགོ་ཞུ་ནི་ལགས། ད་ལྟོ་ཚུན་ཚོད་བར་ན་ཡང་ང་བཅས་ར་གི་ཏེ་ཚོགས་རྒྱན་ཕུད་རྡོག་གཅིག་འདི་མི་དབང་མངའ་བདག་རིན་པོ་ཆེ་གིས་གསོལ་རས་མས་ལགས། རང་རང་སོ་གི་ཁེ་དབང་མེད། ངན་ལྷད་ཀྱི་དབང་དུ་མ་ཤོར། རྒྱུ་ཡོད་པའི་མི་ལུ་དབང་དུ་མ་ཤོར་བར་ག་ར་གིས་དམ་ཚིག་གཙང་པའི་གི་སྒོ་ལས་དེ་སྦེ་མཛད་དང་མཛད་བཞིན་པར་འདུག། ད་ལས་ཕར་འབད་རུང་ཏེ་ག་ར་གིས་དེ་སྦེ་མཛད་གནང་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་གོ་སྐབས་གསུམ་པ་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ནཱ་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་འདི་ལགས། ལགས་སོ་ལགས། ད་ང་བཅས་རའི་རྒྱལ་ཁབ་ནང་ནད་ཡམས་ལུ་བརྟེན་ཏེ་དཔལ་འབྱོར་མར་ཉམས་ཏེ་ཏེ་མི་སེར་འཚོ་སྐྱོང་འཐབ་ནིའི་དོན་ལུ་གདོང་ལེན་ཅན་ཅིག་སྦེ་བྱུང་བའི་ནམ་དུས་ལུ་ཏེ་གལ་སྲིད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་མི་མང་གིས་བློ་གཏད་ཡིད་ཆེས་བསྐྱེད་དེ་གཞུང་སྐྱོང་ནིའི་གོ་སྐབས་གནང་པ་ཅིན་ད་རྟེན་འབྲེལ་གྱི་ཐོག་ལས་དཔལ་འབྱོར་དང་ལྡན་པའི་རྒྱལ་ཁབ་བཟོ་ནི་གི་ཏེ་སྲིད་ཚོགས་གསརཔ་ཅིག་སྦེ་ཕྱག་ཞུ་ནི་ལགས། གཙོ་བོ་ར་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་མ་འོངས་ཡུན་བརྟན་གྱི་དོན་ལུ་གཞུང་དང་མི་སེར་ཆ་མཉམ་གྱི་བདེ་སྲུང་ལུ་ཕན་པའི་དུས་རབས་གསརཔ་ཅིག་འགོ་བཙུགས་ཞིནམ་ལས་མི་སེར་གྱི་རེ་བ་དང་རེ་འདུན་ཚུ་སེམས་ཁར་བཞག་སྟེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་ལུ་བརྩོན་ཤུགས་བསྐྱེད་འོང་ལགས། ང་བཅས་བུམ་ཐང་ལུ་ཨིན་པ་ཅིན་ལྕམ་མཁར་ཁྲོམ་གྱི་དཀའ་ངལ་འདི་ཡང་ན་ཚ་སྦོམ་ཅིག་ལུ་གྱུར་ཡོདཔ་ལས་དེ་གི་གདོང་ལེན་འབད་ནིའི་དོན་ལུ་ང་བཅས་གཞུང་སྐྱོང་གི་གོ་སྐབས་ཐོབ་པ་ཅིན་གཙོ་རིམ་བཟུང་སྟེ་གནས་སྟངས་ཚུ་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་དམིགས་གཏད་བསྐྱེདཔ་ཨིན་ཟེར་ཞུ་ནི་དང་ཏེ་ཚོང་པ་ཚུ་གིས་འབད་རུང་ར་ང་བཅས་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། ད་བཙག་འཐུ་གི་བྱ་རིམ་ཚུ་གི་སྐོར་ལས་ཞུ་བ་ཅིན་ད་ལྟོ་ཚུན་ཚོད་གཞུང་ཐེངས་གསུམ་པ་ཚུན་བཙག་འཐུ་འབད་ཚར་བའི་གི་ཉམས་མྱོང་ལུ་བརྟེན་ཏེ་ང་བཅས་ར་འབྲུག་པའི་མི་སེར་ཚུ་གིས་བཙག་འཐུ་གི་རིམ་པ་ཚུ་ལེགས་ཤོམ་སྦེ་ར་ཧ་གོ་ནུག་ཞུ་ནི་ལགས། དེ་ཡང་མ་བདེན་པའི་གཏམ་ཚུ་ག་གིས་སླབ་དོ་ག། ཧམ་བཤད་སྟོང་བཤད་སྐོར་བཀོད་མི་ག་ཨིན་ན། ངན་ལྷད་འབད་མི་ག་ཨིན་ན་ཚུ་མི་སེར་ཚུ་གིས་ཕྲ་ཞིང་ཕྲ་བ་སྦེ་མཁྱེན་མས་ཞུ་ནི་ལགས། དེ་ལུ་བརྟེན་ཏེ་ད་རེས་གཞུང་གདམ་ཁ་རྐྱབ་ནི་ལུ་ཡང་མི་འཛོལ་འོང་ཟེར་མནོཝ་མས་ལགས། གལ་སྲིད་གཞུང་གདམ་ཁ་འཛོལ་སོང་པ་ཅིན་ལོ་ལྔ་གི་རིང་ལུ་དཀའ་ངལ་ཚུ་ད་རེས་ལས་ལྷག་སྟེ་གདོང་ལེན་ཅན་གྱི་གནས་སྟངས་ཁར་ལྷོད་འོང་ཞུ་ནི་ལགས། ད་འདས་པའི་གཞུང་ཚུ་གིས་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་བཟོ། མི་སེར་ག་ར་དགའ་དགའ་སྤྲོ་སྤྲོ་སྦེ་བཞག་བཞགཔ་ཡོད་པ་ཅིན་ང་བཅས་སྲིད་ཚོགས་གསརཔ་ཚུ་ཐོན་དགོཔ་ར་མེད་ཞུ་ནི་ལགས། དེ་འབདཝ་ལས་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་སྲིད་ཚོགས་གསརཔ་ཅིག་ཨིན་རུང་འདེམས་ངོ་ཚུ་མཁས་མཆོག་ཉམས་མྱོང་ཅན་དང་ཉམས་མྱོང་ཅན་ཙང་ཙ་ཡོདཔ་ལས་ད་ལྟོའི་རྒྱལ་ཁབ་ཀྱི་གནས་སྟངས་ཚུ་ཏེ་ང་བཅས་ཀྱིས་གདོང་ལེན་ལེགས་ཤོམ་འབད་དེ་དུས་ཡུན་ཐུང་ཀུ་ཅིག་ནང་ལུ་དཔལ་འབྱོར་གྱི་གནས་སྟངས་ཚུ་ལེགས་བཅོས་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ཚུགས་ཟེར་ཞུ་ནི་དང་མི་སེར་ཚུ་གིས་འབད་རུང་ད་ད་རེས་གཞུང་བཞི་པ་འདི་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ལུ་ར་གདམ་ཁ་རྐྱབ་གནང་ཟེར་གསོལ་འདེབས་ཕུལཝ་ཨིན་ལགས། ད་མཇུག་ར་ང་བཅས་རའི་རྒྱལ་ཁབ་ནང་དབང་ཕྱུག་གི་རིང་ལུགས་འདི་མེད་ཐབས་མེདཔ་ཅིག་ཨིནམ་ལས་དར་ཞིང་རྒྱས་ཏེ་བསྐལ་པ་མ་སྟོངས་ཀྱི་བར་དུ་གནས་བཅུག་ཟེར་ཁ་ཙམ་ཚིག་ཙམ་མེན་པར་སྨོན་ཚིག་ཕུལཝ་ཨིན། ང་ར་བཟུམ་ཅིག་འབད་རུང་ད་རེས་བཟང་ལམ་ལམ་སྦེ་སྲིད་ཚོགས་ནང་ལུ་བཅའ་མར་གཏོགས་མི་སེར་གྱི་སྐུ་མདུན་ལུ་གདམ་ཁ་ཕུལ་ཚུགས་མི་འདི་དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་མཐོ་རིམ་ཤེས་ཡོན་སྦྱང་ནི་གི་གསོལ་ར་གནང་མི་ལུ་བརྟེན་ཏེ་ཨིན། དེ་ལུ་བརྟེན་ཏེ་ངེའི་མི་ཚེ་ལོག་ལྟབ་གསུམ་ལྟབ་རྐྱབ་རུང་ར་མི་དབང་མངའ་བདག་རིན་པོ་ཆེ་ལུ་དྲིན་འཇལ་མི་ཚུགས་ཞུ་ནི་ལགས། ད་ད་རེས་ང་ར་གི་ཁོངས་ལས་ངེའི་སྙིང་ཁོང་རུས་པའི་གཏིང་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་བསམ་ནི་དང་ཏེ་ནཱ་ལས་ཕར་ཏེ་དམ་ཚིག་གཙང་མའི་ཐོག་ལས་ཏེ་ཕྱག་ཕྱིད་རྣམ་དག་ཞུ་ནི་སྦེ་ཁས་བླངས་ཕུལ་དོ་ཞུ་ནི་ལགས། བཀའ་དྲིན་ཆེ་ལགས། ལགས། མ་པ་ཁྱོད་རའི་དུས་ཚོད་སྐར་ཆ་30དེ་ཅིག་འདུག་ལགས། ཏེ་དེ་ཅིག་སྦེ་མཇུག་བསྡུ་བ་ཅིན་ཏེ་གོ་སྐབས་འབྲུག་ཕུན་ཚོགས་པ་ལུ་ཕུལ་ནི་ལགས། ལགས། ད་ ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་སྐར་མ་ 3 གྱི་ཨིན། ད་ཙི་ཙི་ང་བཅས་དུས་ཚོད་བཀག་བཀག་ར་བཅང་གནང་། དེ་ལས་ནཱ་གིས་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་འདི་ད་མ་པ་མི་སེར་ཡོངས་ཀྱིས་མ་མཁྱེནམ་ཅིག་མེད་ཟེར་ཞུ་ནི། དམངས་གཙོའི་རིང་ལུགས་འདི་ཏེ་མཚོནམ་བཟུམ་ཅིག་འབད་བ་ཅིན། དམངས་གཙོའི་གི་རིང་ལུགས་འདི་མཚོནམ་བཟུམ་ཅིག་འབད་བ་ཅིན་ད་འབྲུག་ཕུན་སུམ་ཚོགས་པ་ཟེར་མི་འདི་འདི་ནང་བཏབ་པའི་གི་ཚ་བཟུམ་ཅིག་ཨིན་ལགས། ཇོ་ལ་འདི་ག་ར་འདི་གིས་སྟོནམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གཞུང་ཐེངས་གསུམ་དེ་ཅིག་ཡར་སོ་ཡི་ལགས། ཏེ་འདི་ནང་ལུ་འབྲུག་ཕུན་སུམ་ཚོགས་པ་ཟེར་མི་འདི་ཏེ་ད་ལྟོ་ཚུན་ཚོད་ཀྱི་རིང་ཁར་ལུ་ཏེ་གཞུང་ལུ་ཕྱག་ཞུ་ཞུ་ས་འདི་མི་སེར་གྱི་བློ་གཏད་ཡིད་ཆེས་གནམ་མེད་ས་མེད་འདྲོངས་ཚུགས་པའི་གི་སྲིད་ཚོགས་ཅིག་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གིས་རྒྱབ་སྐྱོར་ཡང་གནང་ཡི། ང་བཅས་ཀྱི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་དོན་ཚོགས་པ་འདི་གི་ཧོངས་ལས་འབད་བ་ཅིན་ཏེ་འཆར་གཞི་ག་ཅི་ར་བརྩམ་རུང་ར་ད་དཔལ་འབྱོར་གྱི་གོང་འཕེལ་གྱི་ཕྱག་ལཱ་འབད་ནི་ཡོད་རུང་ར་ཏེ་ག་ཅི་ར་འབད་རུང་ར་གཙོ་རིམ་སྒྲིག་སྟེ་འགྱོ་བའི་སྒང་ལས་ཉུང་མཐའ་གི་ལས་རིམ་ད་བདུན་འདི་ཏེ་ཧེ་མ་གནམ་འདས་པའི་གི་གཞུང་ནང་འབད་བ་ཅིན་ཏེ་ད་གློག་མེ་དང་དེ་ལས་ཏེ་འཐུང་ཆུ་དེ་ལས་གསོ་བ་སོ་ནམ་ཏེ་བརྡ་དོན་དང་ཏེ་ཤེས་རིག་དང་ག་རི་གི་ལམ་འདི་ཚུ་མས་ཟེར་ཞུ་ནི། ཏེ་འདི་ཚུ་ག་ར་ཁས་བླངས་གསལ་བསྒྲགས་འབད་བའི་སྒང་ལས་བསྡོམས་ཀྱི་ཁས་བླངས་གསལ་བསྒྲགས་འདི་ཏེ་ཧེ་མ་གནམ་ལོ་2008 ནང་འབད་བ་ཅིན་153དེ་ཅིག་ཁས་བླངས་གསལ་བསྒྲགས་འབད་ས་ལས་ཏེ་ཧ་ལམ་མ་པ་ཏེ་གཞུང་གི་གནས་ཡུན་འདི་ཏེ་ཚང་མའི་སྒང་ལས་ཏེ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་98དེ་ཅིག་ཏེ་གྲུབ་ནུག་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་མ་པ་ནཱ་བུ་ཚུ་གིས་ཏེ་ད་ལྟོ་ཚུན་ཚོད་ཀྱི་རིང་ཁར་ལུ་འབྲུག་ཕུན་སུམ་ཚོགས་པ་ལུ་ཏེ་ཡིད་ཆེས་བསྐྱེད་མི་འདི་ཡང་ཏེ་ང་གིས་ཏེ་ཧ་ལས་ཤུམ་སྦེ་ར་གོ་ཡི་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་འདི་ནང་འབད་དེ་འབད་རུང་ར་འདྲ་ལགས། ང་བཅས་ཀྱིས་གནམ་མེད་ས་མེད་ཏེ་ཡ་མཚན་ཆེཝ་དང་ཝའོ་དང་པའོ་ལ་སོགས་པ་འདི་ཚུ་ང་བཅས་ཀྱིས་མ་པ་ལས་མ་བཙུགས་ཟེར་ཞུ་ནི་ལགས། ག་ར་མི་སེར་ལུ་ཕན་ཐོགས་མི་ཙང་ཙ་ར་ཨིན་ཟེར་ཞུ་ནི་ལགས། མི་སེར་ལུ་ཕན་ཐོགས་ནི་ཨིན་པ་ཅིན་མི་སེར་ཁ་ལས་བཅུག་ནི་དང་ཡིད་ཆེས་བཅུག་ནི་གི་བློ་འདི་ཚུ་གནམ་མེད་ས་མེད་ཅིག་ར་ནི་མེན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་ད་གཞུང་ལུ་ཕན་ཐོགས་དགོ་པ་ཅིན་ལགས། ང་བཅས་ར་གིས་ཁས་བླངས་གསལ་བསྒྲགས་ག་ཅི་ར་བརྩམས་ཏེ་གིས་འབད་རུང་ར་མི་སེར་ལུ་ཕན་ཐོགས་མི་ཅིག་དཔལ་འབྱོར་གོང་འཕེལ་ལུ་ཏེ་ཕན་ཐོགས་མི་ཅིག་ར་བརྩམ་དགོ་ཟེར་ཞུ་ནི་ལགས། དུས་ཅི་གི་འདི་འབད་རུང་ར་ད་ཧེ་མ་ཞུ་དོ་བཟུམ་སྦེ་ར་ཨིན་ལགས། ད་ཉམ་ཆུང་གི་ཐོག་ཁ་ལས་ཏེ་ད་རང་མ་པ་ག་ཡི་མི་ཉམ་ཆུང་ཙང་ཙ་ར་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཕྱག་ཞུ་མི་མི་ཉམ་ཆུང་ཙང་ཙ་ར་ཨིན། ཏེ་མི་སེར་གཡུས་སྒོ་ནང་ལས་མར་སྡོད་མི་མི་སེར་ཉམ་ཆུང་ཙང་ཙ་ར་ཨིན། ཉམ་ཆུང་གི་སྐྱིད་སྡུག་འདི་ཉམ་ཆུང་གིས་ར་བལྟ་དགོ་ཟེར་ཞུ་ནི་ལགས། ཉམ་ཆུང་འདི་ཏེ་ཉམ་ཆུང་གི་སྒོ་ལས་ཕྱག་ཞུ་ནི་ཟེར་མེན་ཟེར་ཞུ་ནི་ལགས། ད་མ་པ་ང་ར་འདི་ཉམ་ཆུང་ཅིག་ཨིན་ཟེར་ཞུ་ནི་ལགས། ནཱ་བུ་གིས་ང་ལུ་གོ་སྐབས་ཅིག་གནང་པ་ཅིན་ཏེ་ག་ཅི་ར་ཨིན་རུང་མཐོཝ་བཅག་དམའཝ་བཀྲུམ་སྦེ་ར་ནཱ་བུ་ལུ་ཕྱག་ཞུ་འོང་ཟེར་ཞུ་ནི། དཀའ་ངལ་འདི་ཚུ་ག་ཡི་སེལ་འོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རེས་འདི་ང་ད་ལྟོ་ཏེ་འགོ་ཐོག་བཙག་འཐུ་གི་ཏེ་ཐད་ཁར་ལུ་འབད་བ་ཅིན་ཏེ་ད་ལྟོ་འབྲུག་ཕུན་སུམ་ཚོགས་པ་གི་ངོ་ཚབ་བཟུམ་ཅིག་སྦེ་ཏེ་འདི་ནང་ཐོན་དོ་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་བཙག་འཐུ་འགོ་ཐོག་བཙག་འཐུ་འདི་ནང་ལུ་ལྷ་ས་ཇོ་བོའི་སྐུ་མདུན་གྱི་ལྷ་ཁང་ནང་ཡོད་མི་གི་དཀོན་གཉེར་འདི་ལུ་མ་བལྟ་ཟེར་ཞུ་ནི་ལགས། ནཱ་བུ་གིས་སངས་རྒྱས་ཀྱི་ཞལ་མཇལ་སྦེ་ཚུད་ད་ཟེར་ཞུ་ནི་ལགས། ཨམ་ཅིག་ར་ཨིན་ཟེར་ཞུ། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། ད་ནཱ་གིས་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི། ད་མཇུག་ར་ང་བཅས་ར་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་སྦེ་ཞུ་ནི། ད་ནཱ་གིས་སྐར་མ་3གྱི་མཇུག་བསྡུ་གི་གསལ་བཤད་ཕུལ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ད་མཇུག་བསྡུ་གི་གསལ་བཤད་འདི་ནང་ལུ་ད་ང་ར་གིས་ཞུ་མ་ཚར་བའི་གི་ཁས་བླངས་གསལ་བསྒྲགས་དུམ་གྲ་ཅིག་འཕྲོ་མཐུད་སྦེ་ར་ཞུ་གེ་ཟེར་ཞུ་ནི་ལགས། ད་ང་བཅས་ཀྱི་མེད་ཐབས་མེད་པའི་གི་གནམ་མེད་ས་མེད་ང་བཅས་མི་སེར་ཉམ་ཆུང་ལུ་ཕན་ཐོགས་པའི་གི་སེན་ཊར་སི་ཀུལ་ཨིན་པས། འདི་ཡང་ལུགས་འདི་ང་བཅས་མི་སེར་དམངས་གཙོའི་ཚོགས་པ་གིས་གཞི་བཙུགས་འབད་ནི་གི་ཁས་བླངས་ཡོད། དེ་བཟུམ་སྦེ་ར་ང་བཅས་སྤྱི་འོག་ནང་ལས་ཕར་ཨ་ལུ་གཅེས་སྐྱོང་དང་ཏེ་ཀི་ལཱསི་པི་པི་ལས་ཏེ་ཀི་ལཱསི་3ཚུན་ཚོད་བཙུགས་ནི་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་སོ་ནམ་ལས་བརྟེན་ཏེ་ཞུ་མི་ཚུ་ཨིན་པས། སོ་ནམ་ཞིང་ལམ་གསརཔ་འབད་རུང་འདྲ་རྙིངམ་འབད་རུང་འདྲ་ཏེ་ད་གནམ་བྱཱར་དགུན་མེད་པར་ཏེ་འདི་ནང་ལུ་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་ཁས་བླངས་གསལ་བསྒྲགས་ཚུ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་ང་བཅས་ར་གི་སོ་ནམ་ལས་བརྟེན་ཏེ་ཞུ་མི་གི་མི་སེར་ཚུ་གི་དོན་ལས་ཏེ་ད་སོ་ནམ་པ་གི་ཏེ་མེ་ཤི་ནེ་རིས་སླབ་མས་ལགས། འཕྲུལ་ཆས་འདི་ཚུ་ཨ་ནི་ཡང་ང་བཅས་ཀྱིས་ཏེ་ད་སྐྱིན་འགྲུལ་ཚུ་ཞུཝ་འདྲཝ་ཅིག་འབད་བ་ཅིན་ད་སྐྱེད་མེད་པའི་གི་སྐྱིན་འགྲུལ་ཚུ་ཕུལ་ནི་གི་ཏེ་ཁས་བླངས་ཚུ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་ཏེ་ང་བཅས་ར་གི་མི་འདི་ཚུ་ཏེ་ཁྱིམ་རེ་རྐྱབ་སྟེ་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་ར་གི་དངུལ་ཁང་ཚུ་ནང་ལས་ཕར་སྐྱིན་འགྲུལ་ལེན་དགོ་པས། སྐྱིན་འགྲུལ་བརྒྱ་ཆ་95ཚུན་ཚོད་ང་བཅས་ཀྱིས་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་མ་ཚད་སྐྱིན་འགྲུལ་ལེན་མི་གི་གཅིག་ཁར་སྐྱེད་ལགས། སྐྱེད་ད་ལྟོ་བཟུམ་ཨིན་པ་ཅིན་ཏེ་བརྒྱ་ཆ་ལས་བཅུ་ཐམ་དང་བརྒྱད་དགུ་དེ་ཅིག་སྤྲོད་དགོ་པས། ང་བཅས་མི་སེར་དམངས་གཙོའི་ཚོགས་པ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཁྱིམ་རྐྱབ་ནི་གི་སྐྱེད་འདི་ཡང་བརྒྱ་ཆ་4་5ཕབ་ནི་གི་ད་ཁས་བླངས་ཚུ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་པེ་བེཀ་པི་རི་ཡོཌ་སླབ་མས་ལགས། ལུག་འདི་ཏེ་ད་དངུལ་ཁང་ནང་ཕུལ་ནི་གི་དུས་ཡུན་འདི་ཨིན་པས། འདི་ང་བཅས་ མཉམ་རུབ་ཚོགས་པ་གིས་དུས་ཡུན་འདི་ནང་ལུ་ཀོ་བིཌ་ཀྱི་སྐབས་ནང་ལུ་ཏེ་ད་ང་བཅས་ར་གི་གོང་འཕེལ་བཏང་ནི་གི་དོན་ལས་ཏེ་ཁོང་གིས་དུས་ཡུན་ལོ་30ཚུན་ཚོད་བྱིན་ཏེ་འདུག། དེ་ཡང་ང་བཅས་ཀྱིས་འཕྲོ་མཐུད་སྦེ་ར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ད་མཇུག་ར་ང་བཅས་ཀྱིས་ཏེ་ད་མར་ཁུ་གི་གོང་ཚད་ཚུ་ཨིན་པས། དེ་ཡང་ང་བཅས་ཀྱིས་ཏེ་ད་མ་བཏུབ་བཏུབ་སྦེ་ཏེ་གོང་མ་སེང་པར་སྔོན་མ་ག་ཡོད་ཨ་ནི་བཟུམ་སྦེ་ར་ཏེ་མར་ཕབ་ཀྱི་ཐོག་ལས་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ང་བཅས་བུམ་ཐང་ལུ་ཕན་ཐོགས་པའི་གི་ཁས་བླངས་ཅིག་ཨིན་པས། བ་དཔལ་ཐང་གི་གནམ་གྲུ་ཐང་འདི་ཨིན་པས་ཟེར་ཞུ་ནི་ལགས། དེ་ཡང་ང་བཅས་མི་སེར་དམངས་ཚོགས་པ་གིས་ཏེ་ད་ཡར་དྲག་དང་ཏེ་ང་བཅས་དེང་སང་གི་འཕྲུལ་རིག་ཚུ་བཙུགས་ཏེ་ཏེ་མ་བཏུབ་བཏུབ་སྦེ་ཏེ་ཞབས་ཏོག་ཚུ་ཕུལ་ནི་གི་ཁས་བླངས་ཡོད། དེ་ལས་ལྕམ་མཁར་ཁྲོམ་འདི་ཡང་གཙོ་རིམ་དང་པ་ནང་ར་བཙུགས་ཏེ་ཏེ་ང་བཅས་ཀྱིས་བཟོ་ནི་གི་ནང་ཞབས་ཏོག་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་མོ་བཱའིལ་ཌ་ཊ་ཚུ་ཨིན་པས། དེ་ཡང་བརྒྱ་ཆ་50དེ་ཅིག་མར་ཕབ་སྟེ་ཏེ་ཕུལ་ནི་གི་ཁས་བླངས་ཚུ་ཡོད་ཟེར་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་ང་བཅས་ཀྱི་ས་གི་ཁྲལ་འདི་མས། ས་གི་ཁྲལ་ཡང་ཏེ་ང་བཅས་ཀྱིས་བསྐྱར་ཞིབ་ཚུ་འབད་ཞིནམ་ལས་ཏེ་ག་དེ་དྲག་དྲག་ང་བཅས་ཀྱིས་ཏེ་ད་མ་ཟིན་པར་ཏེ་སྔར་ག་ཨིནམ་སྦེ་བཞག་ནི་གི་ཁས་བླངས་ཡང་ཡོད། དེ་ལས་ང་བཅས་ཀྱི་གསོ་བའི་གི་ཨིན་པས་ཌོག་ཊར་དགོ་པས། ཏེ་དབང་དཔེར་ན་ང་བཅས་ནཱ་བུམ་ཐང་བཟུམ་འབད་བ་ཅིན་དབང་འདུས་ཕྱི་གླིང་གི་སྨན་ཁང་ཨིན་པས། དེ་ནང་ཡང་ང་བཅས་ཀྱིས་འཕྲོ་མཐུད་སྦེ་ར་ཏེ་ཌོག་ཊར་ཚུ་མ་བཏུབ་བཏུབ་སྦེ་བཙུགས་ཏེ་དེ་མ་ཚད་དེ་གུ་ལྷན་ཐབས་ཏེ་ཌའི་ལི་སིས་ཀྱི་མེ་ཤིན་ཅིག་ཏེ་བཙུགས་སྦེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་མཇུག་ར་ཏེ་ད་ཅི་ག་ར་གིས་གསུངམ་མས་ལགས། ཏེ་ཚོགས་པ་ག་ར་གི་ཁས་བླངས་གསལ་བསྒྲགས་འདི་ཏེ་ད་ཅོག་ར་གཅིགཔ་ཙམ་ཅིག་ར་འདུག་ཟེར་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ཁག་ཆེ་ཏོག་ཏོ་འདི་ཏེ་ང་བཅས་ར་གི་སྲིད་འཛིན་གྱི་ཏེ་ལྕོགས་གྲུབ་ཅིག་བལྟ་དགོ། ཁོ་གི་མཐུན་ལམ་ཅིག་བལྟ་དགོ། ལགས། ཁོ་གི་ཉམས་མྱོང་འདི་བལྟ་དགོ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ག་ར་ལུ་ད་ཞུ་མ་ཚརཝ་འདྲཝ་འབད་བ་ཅིན་མཇུག་བསྡུ་ནི་གི་གོ་སྐབས་ཅིག་དྲང་བདེན་སྦེ་ར་ཕུལ་དོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ང་བཅས་ད་རེས་ཀྱི་ད་ཆོས་འཁོར་ཐང་གི་ཏེ་འདེམས་ཁོངས་ཀྱི་མི་མང་རྩེད་འགྲན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་ག་ར་གི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་ལེགས་ཤོམ་སྦེ་ར་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་རའི་ཁ་ཐུག་ལས་མཇུག་བསྡུ་གི་འབདཝ་ད་ལུ་ད་ད་རུང་ལྟག་མ་ང་བཅས་ད་འཕྲོ་མཐུད་དེ་ར་ཡོད་པས་ལགས། ནཱ་ལུ་དེ་འབདཝ་ལས་བརྟེན་ཏེ་གིས་སྦེ་ད་ཞུ་ནི་ཅན་འདི་ཚུ་ལྟག་མ་ང་གིས་འཕྲོ་མཐུད་ཀྱི་ནང་ལུ་ཞུ་གེ་ཟེར་ཞུ་ནི། ཏེ་ད་ལྟོ་འདི་ནང་ལུ་ཏེ་ང་བཅས་ར་ནཱ་བཙག་འཐུ་གི་ཏེ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་རབ་དང་དེ་བཟུམ་སྦེ་ད་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་ནཱ་ང་བཅས་ཁྲོམ་ས་གནས་གཞུང་གི་ནང་ལས་ཏེ་རྒཔོ་དང་དེ་བཟུམ་སྦེ་ར་ང་བཅས་ནཱ་ཁྲོམ་སྡེ་གི་ངོ་ཚབ་ཚུ་ཡང་བྱོན་ནུག། དེ་ལས་ང་བཅས་ར་མི་སེར་གྱིས་ཏེ་རྒྱབ་སྐྱོར་གནང་མི་འདི་ཚུ་ལེ་ཤ་ར་བྱོན་ཏེ་གིས་སྦེ་ཏེ་ད་རེས་སྤྲོ་བ་ཆེ་ཏོག་ཏོ་སྦེ་ཏེ་ནཱ་བུ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ཏེ་མཇུག་ར་ང་བཅས་ག་རའི་ཁ་ཐུག་ལས་ཏེ་ཚར་གཅིག་ཁོང་ལུ་བཀའ་དྲིན་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་ནཱ་གི་ངོ་ཚབ་ཚུ་ལུ། ལགས་བཀའ་དྲིན་ཆེ། ད་འདི་དང་གཅིག་ཁར་ལུ་ད་ནཱ་ལས་ཕར་ང་ལས་རིམ་འཕྲོ་མཐུད་དེ་ཏེ་བཀྲིས་སྒང་རྫོང་ཁག་ནང་ལས་ཏེ་བཀང་ལུང་མཚམས་མཁར་དབུ་རྫོང་ལས་ཏེ་ངེའི་ཆ་རོགས་ཕུར་བུ་རིག་གསལ་གྱིས་ཕར་ལས་ཕུལ་གནང་། ད་ང་བཅས་ལས་རིམ་འདི་ཕར་ལས་འཕྲོ་མཐུད་ཕུལ་ནི། ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ། ལགས། ཏེ་ད་རུང་ཏེ་ང་བཅས་ཏེ་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་ར་ཏེ་བཀྲིས་སྒང་རྫོང་ཁག་ཏེ་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་བཀྲིས་སྒང་འབྲིང་རིམ་སློབ་གྲྭ་བར་མའི་གི་སྤྱི་དོན་ཁང་ནང་ལས་སྦེ་ཏེ་ང་བཅས་ལས་རིམ་ཚུ་འཕྲོ་མཐུད་དེ་གི་སྦེ་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ག་ར་གིས་མཁྱེན་དང་མཁྱེན་བཞིན་དུ་ཡོད། བཀྲིས་སྒང་གི་ལས་རིམ་འདི་ནང་ལུ་ཏེ་འདེམས་ཁོངས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་ཏེ་གསུམ་འདི་མཇུག་བསྡུ་སྟེ་གི་སྦེ་འདེམས་ཁོངས་ལྔ་ཡོད་ས་ལས་འདེམས་ཁོངས་གསུམ་འདི་རྩོད་འགྲན་གྱི་ལས་རིམ་འདི་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་ད་རེས་ཀྱི་རྩོད་འགྲན་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་འདི་ཁྲིམས་ཤིང་འདེམས་ཁོངས་ཀྱི་རྩོད་འགྲན་འདི་ད་ནཱ་ལས་མར་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ག་ར་གིས་ད་ལྟོ་ཚུན་ཚོད་གཟིགས་དང་གཟིགས་བཞིན་དུ་ར་ཡོད། ཏེ་ང་བཅས་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་ཏེ་གི་སྦེ་བཞུགས་དོ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་དུས་རྒྱུན་ལྟ་བུ་ན་བུ་ར་ཏེ་ནཱ་ལུ་བྱོན་གནང་མི་གི་ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་དང་དེ་ལས་བཙག་འཐུ་ལྷན་ཚོགས་ཀྱི་འབྲེལ་ཡོད་འགོ་དཔོན་དེ་ལས་དེ་གིས་མ་ཚད་པར་ཏེ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་འདེམས་ཁོངས་ག་ར་གི་ཏེ་ཚོགས་པའི་ངོ་ཚབ་ཚུ་གིས་ཏེ་བཅའ་མར་གཏོགས་ཏེ་གི་སྦེ་རང་རང་སོ་སོ་གི་བསྐོ་བཞག་མེན་ཏེ་སྦེ་ཟེར་བཅུག་རུང་དུས་རྒྱུན་བཅའ་མར་གཏོགས་ཏེ་གི་སྦེ་ཡོད། ཏེ་དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་དམིགས་བསལ་གྱི་ཁྲིམས་ཤིང་གི་ཏེ་ད་འདེམས་ཁོངས་ཀྱི་མི་སེར་ཡོངས་ཀྱིས་ཏེ་ནཱ་ལུ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ལགས། ད་ནཱ་ལས་ད་སྒྲིག་གཞི་དང་ལམ་ལུགས་ཚུ་ཏེ་དུས་རྒྱུན་ལྟ་བུ་ན་བུ་ཞུ་ཞུ་ས་ར་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་ར་ཁ་ཐུག་ལས་ཕྲང་ཕྲང་ས་ར་ཏེ་ངོ་སྤྲོད་འདི་གུ་ལས་ཞུ་གེ་ཟེར་ཞུ་ནི། ཏེ་རྒྱལ་གྱི་རིམ་པ་ དང་འཁྲིལ་ཏེ་གིས་སྦེ་རིམ་པ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པའི་ངོ་ཚབ་རྡོ་རྗེ་ཆོས་སྒྲོན་ཨིན་ཟེར་ཞུ་ནི། ད་རྡོ་རྗེ་ཆོས་སྒྲོན་གྱི་ཤེས་ཚད་འདི་ཞི་བའི་བཟོ་རིག་ནང་ལུ་ཏེ་ཚན་རིག་གཙུག་ལག་གཞི་རིམ་གྱི་ཤེས་ཡོན་ཏེ་དེ་སྦེ་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལཱ་གི་ཉམས་མྱོང་ནང་ལུ་ཏེ་ལཱ་གི་ཉམས་མྱོང་མཇུག་ར་ཞབས་ཏོག་བློན་པོ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་དམ་ཆོས་བསྟན་འཛིན་ཨིན་ཟེར་ཞུ་ནི་ཨིན་ལགས། ད་དམ་ཆོས་བསྟན་འཛིན་གྱི་ཤེས་ཡོན་འདི་ཁྲིམས་དོན་ནང་ལུ་གཙུག་ལག་ཤེས་ཡོན་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་དངུལ་ལས་དབང་འཛིན་ནང་ལུ་ཁྲིམས་དོན་གྲོས་དཔོན་ཡོངས་ཁྱབ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། རིམ་པ་གསུམ་པ་ནང་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨོ་རྒྱན་རྡོ་རྗེ་ཨིན་ཟེར་ཞུ་ནི། ཨོ་རྒྱན་རྡོ་རྗེ་གི་ཤེས་ཚད་འདི་རང་བཞིན་གནས་སྟངས་བཟོ་རིག་ནང་ལུ་འཕྲུལ་རིག་གཙུག་ལག་ཤེས་ཡོན་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ལས་སྡེ་ནང་ལུ་ལས་འགུལ་བཟོ་རིག་དང་མཁོ་སྒྲུབ་འགོ་དཔོན་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། ཏེ་རིམ་པ་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨོ་རྒྱན་རྡོ་རྗེ་ཨིན་ཟེར་ཞུ་ནི། ཨོ་རྒྱན་རྡོ་རྗེ་གི་ཤེས་ཚད་འདི་མི་དམངས་སྲིད་བྱུས་ནང་ལུ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནང་སྲིད་བློན་པོ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི་ཨིན་ལགས། དེ་ལས་རིམ་པ་ལྔ་པ་མཇུག་ར་ཏེ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་འདི་སྤྱན་སྔ་ཚེ་རིང་ཨིན་ཟེར་ཞུ་ནི། སྤྱན་སྔ་ཚེ་རིང་གི་ཤེས་ཚད་འདི་ཏེ་སྒོ་ནོར་སྨན་རིགས་ནང་ལུ་མཁས་དབང་གི་ཤེས་ཚད་སྦྱངས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལཱ་གི་ཉམས་མྱོང་ནང་ལུ་ཕྱིའི་མ་རྩ་གཞི་བཙུགས་ལས་འགུལ་ནང་ལུ་མདོ་ཆེན་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་འདུག་ཟེར་ཞུ་ནི། ད་ཨ་ནི་ཏེ་ནང་ལུ་ཚོགས་པའི་གི་ངོ་ཚབ་ལྔ་ཆ་ར་གི་ཏེ་ངོ་སྤྲོད་འདི་ཏེ་དང་ཚོགས་པའི་གི་མིང་ཏེ་དེ་ལས་ཁོང་ར་གི་མིང་ཏེ་དེ་གུ་ལུ་ཏེ་ང་བཅས་ཁ་ཐུག་ལས་ཤེས་ཚད་མཐོ་ཤོས་དང་ཏེ་ལཱ་གི་ཉམས་མྱོང་མཇུག་ཟེར་རུང་ཏེ་ལཱ་གི་ཉམས་མྱོང་གི་ནང་ལས་ཏེ་མཐོ་ཤོས་འདི་གཞི་བཞག་སྟེ་གིས་སྦེ་ཞུཝ་ཨིན་ཟེར་ཞུ་ནི་ཨིན་ལགས། ད་རིམ་པ་དང་པ་ནང་ལུ་ཏེ་རང་རང་སོ་སོ་གི་ཁ་ཐུག་ལས་ཁས་བླངས་ཕུལ་ནི་གི་རིམ་པ་འདི་ཨིནམ་ག་ར་གིས་མཁྱེན་ལགས། ད་ཨ་ནི་སྦེ་འབདཝ་ད་ལུ་ཁས་བླངས་ཀྱི་གོ་སྐབས་འདི་ཚུ་རིམ་པ་བཞིན་དུ་སྦེ་ཕུལ། ཏེ་ཁས་བླངས་ཀྱི་གོ་སྐབས་འདི་ཕུལ་ཚར་ཞིནམ་ད་ལུ་ཏེ་ང་བཅས་དེ་གི་ནང་ན་ལུ་ད་ངོ་ཚབ་ཚུ་གི་ནང་འཁོད་ལུ་རྩོད་འགྲན་གྱི་ལས་རིམ་འདི་ཡོད། དེ་ལས་ང་ར་དང་གཅིག་ཁར་དྲི་ལན་གྱི་ཏེ་གོ་སྐབས་ཅིག་དེ་སྦེ་ལེན་དོ་ཟེར་ཞུ་ནི། ད་ཨ་ནི་སྦེ་འབད་ནི་གི་དང་པ་ར་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཏེ་ང་བཅས་ཁས་བླངས་ཕུལ་ནི་གི་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རེས་ང་བཅས་མི་མང་རྩོད་འགྲན་ལས་རིམ་ནང་ལུ་བྱོན་གནང་མི་སྐུ་མགྲོན་རྒྱང་མཐོང་དང་ཡོངས་འབྲེལ་གྱི་ཐོག་ལས་གཟིགས་གནང་མི་མི་སེར་ཡོངས་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་གི་མཉམ་རོགས་བཞི་ལུ་ཡང་ཏེ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ང་ར་ཧེ་མ་ཞི་གཡོགཔ་སྦེ་སྡོདཔ་ད་ལུ་ཏེ་ཤོང་ཕུ་རྒེད་འོག་ཚོགས་འདུ་ནང་ལུ་ང་བཅའ་མར་ཅིག་གཏོགས་ཅི་ཟེར་ཞུ་ནི་ལགས། འདི་ནང་ལུ་ཁོང་གསུང་གྲོས་ག་ཅི་གནང་དེས་ཟེར་བ་ཅིན་གསུང་གྲོས་འདི་ད་ང་བཅས་གུང་སྟོང་ཐོནམ་ལས་ཏེ་སྟབས་མ་བདེཝ་གི་སྐོར་ལས་ཏེ་ཁོང་གསུང་གྲོས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་ང་བཅས་རྒྱལ་ཁབ་ནང་ལུ་ཏེ་ཁྲོམ་སྟོངམ་ཐོན་མི་གི་ཏེ་གདོང་ཁ་ཅིག་གུ་ལྷོད་དོ་ཟེར་ཞུ་ནི། ད་ང་བཅས་སྤ་རོ་གི་གནམ་གྲུ་ཐང་ནང་ལུ་བལྟ་བ་ཅིན་ལགས། ཉིནམ་རེ་ཅིག་ར་མི་བརྒྱ་བརྒྱ་སྦེ་ཏེ་ཕར་ཕྱི་ཁར་ཐོན་འགྱོཝ་མས་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ང་བཅས་ན་གཞོན་ཨིན་ལགས། ན་གཞོན་གཡོག་ལཱ་འཚོལ་མི། ཏེ་ད་རེས་འབད་བ་ཅིན་ན་གཞོན་རྐྱངམ་ཅིག་མེན་པས་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ང་བཅས་ར་གི་ཞི་གཡོགཔ། དེ་ནང་ལུ་ང་བཅས་ར་གི་ལས་འཛིན་དང་ལས་སྡེ་སྒེར་སྡེ་ནང་ལུ་ཕྱག་ཞུ་མི། ཁོང་ར་རྐྱངམ་ཅིག་མ་ཚད་ཁོང་ར་གི་བཟའ་ཚང་ཕམ་རྒན་རྒས་ཏེ་དེ་ཚུ་ག་ར་ཏེ་འགྱོཝ་མས་ཕྱི་ཁར་འགྱོཝ་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འདི་བཀག་ན་ཟེར་བཀག་ཚུགས་ག་ཟེར་བ་ཅིན་བཀག་ཡང་མི་ཚུགས། ཏེ་བཀག་ནི་ཡང་མི་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཐབས་ལམ་འདི་ད་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འདི་ཏེ་ད་རེས་བ་དྲགཔ་བཟོ་དགོ་ཟེར་ཞུ་ནི་ལགས། ང་བཅས་ཀྱི་དཔལ་འབྱོར་འདི་ད་རེས་བ་སྒྲིང་སྒྲིང་བཟོ་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོ་སྐབས་འདི་ད་རེས་བ་ཡང་མངམ་སྦེ་གོ་སྐབས་ལེ་ཤ་གོ་སྐབས་ལེགས་ཤོམ་བཟོ་དགོ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པ་གི་དམ་བཅའ། ཏེ་འདི་ང་བཅས་ར་ཞི་གཡོགཔ་གིས་བརྩམས་བརྩམས་མི་གི་ཏེ་འཆར་གཞི་13། ཏེ་འདི་གུ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁས་བླངས་དོན་ཚན་ཁག་ཅིག་ཏོག་ཏོ་13། ཏེ་ཨ་ནི་འདི་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁས་བླངས་ཨིན་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས། ད་ཨ་ནི་ཁས་བླངས་འདི་ང་བཅས་ཀྱིས་ཟླཝ་གཅིག་གཉིས་ལུ་བརྩམས་བརྩམས་རྩ་དང་ལས་མེན་ཟེར་ཞུ་ནི་ལགས། འདི་བརྩམས་ཏེ་གིས་སྦེ་ཡུདཔ་ཅིག་ལོ་གསུམ་ཡར་སོ་ཡི་ལགས། ལོ་གསུམ་ལས་འདི་ག་འཆར་གཞི་13འདི་བརྩམ་ནི་འགོ་མ་ཚུགས་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ ཚོགས་པ་གཞན་དང་གཅིག་ཁར་མི་འདྲ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ཁས་བླངས་གསལ་བསྒྲགས་ཀྱི་ཀི་དེབ་འདི་གསལ་རི་རི་སྦེ་ཡོད། ལེགས་ཤོམ་སྦེ་གཟིགས་གནང་། འདྲ་ར་མི་འདྲ་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་དམིགས་པ་འདི་ཏེ་གནམ་མེད་ས་མེད་ཡར་བསྐྱེད་དེ་ཡོད་ལགས། ང་བཅས་ཀྱི་དམིགས་པ་འདི་ང་བཅས་ཀྱི་རྒྱལ་ཁབ་འདི་དཔལ་འབྱོར་སྒྲིང་སྒྲིང་བཟོ་སྟེ་གི་སྦེ་ཏེ་ང་བཅས་རྒྱལ་ཁབ་འདི་ཏེ་ད་ལྟོ་ང་བཅས་ཀྱི་དཔལ་འབྱོར་ཉུང་མཐའ་ཡོད་མི་འདི་ང་བཅས་ཀྱི་གོང་འཕེལ་ཉུང་མཐའ་ཡོད་མི་འདི་ད་གོང་འཕེལ་སྦོམ་འགྱོ་འགྱོ་བའི་གི་རྒྱལ་ཁབ་ཕྱུགཔོ་ཅིག་གི་ཏེ་ས་གོ་ནང་བསྐྱལ་ནི་གི་ཏེ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ཀྱི་དཔལ་འབྱོར་འདི་སྒྲིང་སྒྲིང་བཟོ། ཏེ་ང་བཅས་ཀྱི་རྒྱལ་ཁབ་འདི་གནས་སྟངས་ལེགས་ཤོམ་བཟོ་བ་ཅིན་འདི་དང་ཅོག་ར་འཐདཔ་སྦེ་ང་བཅས་ཀྱི་མི་སེར་ད་གྲོང་གསེབ་ནང་ཨིན་དགོ་རུང་འདྲ་ཁྲོམ་ནང་ཨིན་དགོ་རུང་འདྲ་ཏེ་ང་བཅས་ཀྱི་ལཱ་གཡོག་ནང་ཨིན་དགོ་རུང་འདྲ་ཡང་ན་རང་གི་ཚོང་ལཱ་འབད་དེ་གི་སྦེ་སྒེར་པ་ཨིན་དགོ་རུང་འདྲ་ཏེ་ག་ར་ཏེ་ང་བཅས་ཀྱི་འདྲ་མཉམ་སྦེ་ཏེ་མི་སེར་ཏེ་ཡར་རྒྱས་འགྱོ་དགོ་ཟེར་ཞུ་ནི་ལགས། མི་སེར་ཕྱུགཔོ་ང་བཅས་ཀྱི་རྒྱལ་ཁབ་ཡང་ཕྱུགཔོ་བཟོ་ནི་གི་ཏེ་དམིགས་པ་འདི་ཨིན་ཟེར་ཞུ་ནི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ལགས། ད་ང་བཅས་ཁས་བླངས་གསལ་བསྒྲགས་ནང་ལུ་གཙོ་རིམ་དང་པ་ང་བཅས་ག་ཅི་ནང་བཀོད་ཡི་ཟེར་བ་ཅིན་ང་བཅས་ཀྱི་དཔལ་འབྱོར་ནང་ཨིན་ལགས། ད་རེས་ཀྱི་དཔལ་འབྱོར་གནས་སྟངས་ལེགས་ཤོམ་མེད་ལགས། ཏེ་དཔལ་འབྱོར་འདི་ལེགས་བཅོས་འབད་ནི་རྒྱ་སྐྱེད་འབད་ནི་གི་ཏེ་འདིའི་དོན་ལུ་ང་བཅས་ལས་སྣ་ལེ་ཤ་ཡོད་ལགས། ལས་སྣ་ཡང་ལེ་ཤ་ཡོད་པའི་གི་གྲས་ཁ་ལས་དཔལ་འབྱོར་ལྷན་ཐབས་མ་དངུལ་འདི་ཏེ་ཐེར་འབུམ་15་འདི་ནང་གཞི་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ང་བཅས་ལས་འགུལ་ཡང་སྦོམ་སྦེ་ཏེ་གཞི་བཙུགས་འབད་ནི་གི་ཁས་བླངས་ཡོད། ཏེ་འདི་མ་ཚད་ང་བཅས་ཀྱི་ལྟ་བཤལ་འདི་ཏེ་འབུམ་3་ཏེ་ང་བཅས་ཀྱི་ལོ་རེ་རེ་ལུ་ཏེ་འབྲུག་ལུ་ཏེ་འབག་འོང་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། དུས་ཚོད་ད་ཨ་ནེམ་ཅིག་སྦེ་མཇུག་བསྡུ་སྟེ་གི་སྦེ་ད་དྲི་བ་གི་གོ་སྐབས་ནང་ལུ་ལགས་འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། བཀའ་དྲིན་ཆེ། ད་མཇུག་གི་དོན་ཚན་འདི་ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཏེ་ང་བཅས་གྲ་སྒྲིག་ཡོད་ཟེར་མི་འདི་ཏེ་དང་ཞག་ལས་ར་ཏེ་མི་མང་རྩོད་བསྡུར་གྱི་སྐབས་ལུ་གོ་གོ་ས་ཨིན། ཏེ་དེ་ཁ་ལས་ད་ལྟོ་ཚུན་ཚོད་ཀྱི་བར་ན་འདི་ཐད་རི་བ་རི་ཨིན་ན་སྨོ་ཟེར་གྱི་དྲི་བ་ཅིག་བཀོདཔ་བཀོད་ས་ཨིན་ཟེར་ཞུ་ནི་ཨིན་ལགས། ད་དྲི་བ་བཀོདཔ་ད་གཅིག་ཁར་ལུ་ང་རའི་སེམས་ཁར་ལུ་ཚ་གྱང་ཅིག་དང་དོགས་པ་ཅིག་ག་ཅི་ཤརཝ་མས་ཟེར་བ་ཅིན་ཞལ་བཞུགས་པའི་གི་གཞུང་གིས་མ་གཏོགས་ཅིག་པུ་ཏེ་ཚོགས་ཁང་ཕྱི་ཁར་བཞུགས་མི་གཞུང་སྐྱོང་གི་ས་གོ་ནང་མེད་མི་གི་ཏེ་མི་ངོམ་འབད་རུང་གཙུག་སྡེ་འབད་རུང་ཡིག་ཚང་འབད་རུང་ག་གིས་ར་འབད་རུང་ཏེ་ཕྱི་ལས་མ་རྩ་གཞི་བཙུགས་ཀྱི་དོན་ལས་ཏེ་མ་རྩ་འཚོལ་ནི་དང་མ་དངུལ་འཚོལ་ནི་ཟེར་མི་འདི་མནོ་བསམ་ག་དེ་སྦེ་བཏང་ད་དེ་ར་འབད་རུང་ཏེ་ང་ར་བློན་པོ་སྦེ་ལོ་ལྔ་དེ་ཅིག་ཕྱག་ཞུ་ཡི་ལགས། ཏེ་ང་བཅས་ལྷན་རྒྱས་གཞུང་ཚོགས་ནང་ལུ་ཏེ་དེ་སྦེ་གི་མནོ་བསམ་ཅིག་བཏང་ག་དེ་སྦེ་མནོ་བསམ་བཏང་ད་རུང་འདི་ལམ་ལུགས་ལས་འགལ་བ་བཟུམ་ཅིག་སྦེ་ཏེ་འདི་ཨ་ཙི་འོས་འབབ་དང་ལྡན་ཏོག་ཏོ་མེནམ་བཟུམ་ཅིག་སྦེ་ལོག་ཅི་འོང་ལས་ཚ་གྱང་ཅིག་ལང་སྟེ་གི་སྦེ་འོངམ་མས། འདི་དེ་སྦེ་ར་ཨིན་ན་ཟེར་ཏེ་ལམ་ལུགས་ལས་འགལ་ཏེ་གི་སྦེ་ཡར་སོང་པ་ཅིན་ཏེ་ང་བཅས་གཞུང་སྐྱོང་བའི་གི་ནམ་དུས་ལུ་འདི་ལུ་ལྟ་དྲངས་ཏེ་གི་སྦེ་ཏེ་ཕན་པ་དང་གནོད་པ་ཚུ་ག་དེ་ཅིག་འབྱུང་སྲིད་ནི་མས་ཟེར་གྱི་ཚ་གྱང་ཏེ་མི་བཞེས་པས་ག་ཟེར་ཏེ་དྲི་བ་འདི་ཨ་ནི་ཅིག་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་བཀའ་དྲིན་ཆེ་ལགས། ལགས་སོ་ལགས། ད་ཨ་ནི་འདི་ད་ལེགས་ཤོམ་སྦེ་ང་བཅས་མི་སེར་ལུ་གསལ་དགོ་ཟེར་ཞུ་ནི་ལགས། ཏེ་ང་བཅས་འདི་གྲ་སྒྲིག་ཡོད་ཟེར་ཏེ་ང་བཅས་ཀྱིས་མི་སེར་ལུ་ཞུ་ཡི་ལགས། ཏེ་འདི་འདི་ཐད་རི་བ་རི་ང་བཅས་གྲ་སྒྲིག་ཡོད་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ལོ་གསུམ་གྱི་ཧེ་མ་ལས་བརྩམས་ཏེ་འགོ་བཙུགས་ཡི་ཟེར་ཞུ་ནི་ལགས། འགོ་བཙུགས་ཏེ་གི་སྦེ་དེ་ལས་ང་བཅས་འཆར་གཞི་བརྩམ་མ་བརྩམ་བརྩམ་གྱི་མ་གཏོགས་ང་བཅས་ཀྱི་འཆར་དངུལ་འདི་ཚུ་ད་ག་དེ་སྦེ་ང་བཅས་ཀྱིས་ཐབས་ལམ་སྟོན་ན་ཟེར། ང་བཅས་དང་པ་ར་ང་བཅས་རའི་ནང་འཁོད་ནང་ལས་ཏེ་འོང་འབབ་ག་ཏེ་ལས་འོང་ས་ས་གོ་འདུག་ག་ཟེར། ང་བཅས་ར་གི་ནགས་ཚལ་ལས་བརྟེན་པའི་གི་འོང་འབབ་ས་གོ་འདུག་ག་ཟེར། ང་བཅས་ཀྱི་ཀར་བོན་ཊེ་ཌིང་ནང་ལས་འདུག་ག་ཟེར། ཡང་ང་བཅས་ཀྱི་དཔལ་འབྱོར་འདི་གོང་འཕེལ་སྦོམ་སྦེ་འགྱོཝ་ད་ལུ་ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཁྲལ་དང་འདི་ཚུ་གི་ཏེ་ང་བཅས་ཀྱི་འོང་འབབ་འདི་ཏེ་རྒྱ་སྐྱེད་འབད་ནི་གི་འོང་འབབ་འདུག་ག་ཟེར། ང་བཅས་ག་ར་འདི་ཚུ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་གྲ་སྒྲིག་ཡོད་ཟེར་ཞུ་ཡི། ཏེ་ང་བཅས་སྲིད་འཛིན་གྱིས་ད་ཕྱི་ཁར་འགྱོ་སྟེ་ཏེ་མ་དངུལ་འདི་འབག་འོང་དོ་ཟེརཝ་ད་ལུ་ང་བཅས་མ་དངུལ་འདི་ངོ་མ་སྦེ་འབག་འོང་སྟེ་ང་བཅས་ནཱ་འབདཝ་མེད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་སྲིད་འཛིན་འདི་ཏེ་བྱོན་ཡི་ལགས། ཕྱི་ཁར་ཁོ་ར་གི་རིག་པ་ལས་བརྟེན་ཏེ་ཁོ་ར་གི་ཉམས་མྱོང་ཁོ་ར་གི་ལྕོགས་གྲུབ་ལས་བརྟེན་ཏེ་གི་སྦེ་ཕྱི་ཁར་བྱོན་ཡི་ཟེར་ཞུ་ནི་ལགས། ཕྱི་ཁར་བྱོནམ་ད་ལུ་ཏེ་ཁོ་ར་གི་མཐུན་ལམ་གྱི་ཐོག་ལས་ཁོ་ར་གི་རིག་རྩལ་ཁོ་ར་གི་རིག་པ་ཡོདཔ་ལས་བརྟེན་ཏེ་གི་ཁོ་ར་ཐབས་ལམ་གྱི་ཐོག་ལས་སྦེ་ཏེ་མི་དང་གཅིག་ཁར་ཕྱད། ཁོང་ར་སྒེར་པ་འདི་ཚུ་དང་ཕྱད་སྦེ་ཏེ་ཁོང་ར་ང་བཅས་ཀྱི་རྒྱལ་ཁབ་ལུ་ཕན་ནི་གི་ཏེ་མ་རྩ་གཞི་བཙུགས་རེ་འབད་དགོ་པ་ཅིན་ཏེ་ག་དེ་དྲག་པས་ག་ཟེར་བསྟུན་གྲོས་རྐྱབ། ཏེ་ཨ་ནི་གྲ་སྒྲིག་འདི་འབད་ཡི་ཟེར་ཞུ་ནི་ལགས། ལགས། ང་བཅས་མི་སེར་གྱིས་མཁྱེན་དགོཔ་འདི་ཏི་རུ་འབག་འོང་། ང་བཅས་ཀྱིས་འདི་ཞུ་ཡང་མ་ཞུ། འདི་འབད་འབདཝ་མེད། ཁྲིམས་ལས་འགལ་དགོཔ་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པ་གི་ཕྱག་ཟེར། ད་ང་ར་གི་ཁ་ཐུག་ལས་ཁས་བླངས་གསལ་བསྒྲགས་ཀྱི་དྲི་བ་མེན་པར་ ད་འདེམས་ངོ་གདམ་འཐུ་གི་སྐོར་ལས་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། མ་གཞི་སྤྱིར་བཏང་གི་འདེམས་ངོ་ག་ར་ལུ་བལྟ་བ་ཅིན་ཏེ་འོས་མི་ཙང་ཙང་ཨིན་པས་ཟེར་ཞུ་ནི་ལགས། ཨིན་རུང་ར་མི་སེར་དམངས་གཙོ་ཚོགས་པ་ལུ་ཨ་ཙི་ཙི་མང་སུ་ཅིག་ཏེ་འོས་མི་དང་བརྒྱུད་འོས་མི་ཅིག་ཐོན་ཡི་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་ར་གི་དྲི་བ་འདི་ལགས། ཨིན་ཅི་མིན་ཅི་ར་འདེམས་ངོ་འདི་བརྒྱུད་འོས་མི་འདི་ར་དགོ་པས་ག་ཟེར། ཧེ་མ་དབང་ཚད་འོས་མི་འདི་ར་དགོ་པས་ག་ཟེར། འདི་མེད་པ་ཅིན་འདི་ཚུ་ང་བཅས་ན་གཞོན་བཟུམ་ཅིག་བཙུགས་པ་ཅིན་དམངས་གཙོ་ཚོགས་པ་ལུ་ཏེ་ནན་ནན་ཚུ་ག་ཅི་ར་འགྱོ་ནི་མས་ག་ཟེར། ཨ་ནི་ཅིག་ལགས། ལགས། ད་དམངས་གཙོ་གི་རིང་ལུགས་ནང་ལུ་ད་བརྒྱུད་འོས་མི་ཡང་འོང་། བརྒྱུད་མེད་མི་སྤྱང་ཀ་ཡང་འོང་། ན་གཞོན་ཡང་འོང་། རྒས་རྒསཔ་ཡང་འོང་། ཏེ་ག་ར་ཏེ་གདོང་ཁར་ཐོན་ཏེ་གིས་ཏེ་ང་བཅས་ར་དམིགས་པ་འདི་ཅིག་ཨིན་ཟེར་ཞུ་ནི་ལགས། ཏེ་རྒྱལ་ཁབ་ལུ་ཕྱག་ཞུ་ནི་གི་དམིགས་པ་ཨིན་པས་ཟེར་ཞུ་ནི། ད་ཕྱུགཔོ་ཡང་འོང་། ད་ང་བཅས་འདེམས་ངོ་གི་གྲལ་ཁ་ལས་ང་བཅས་སྲིད་ཚོགས་དང་གི་གྲལ་ཁ་ལས་ཕྱུགཔོ་འདི་ག་ཨིན་ན་ང་གིས་འདི་ཤེས་ར་མི་ཤེས་ཟེར་ཞུ་ནི་ལགས། ང་བཅས་འདི་ཕྱུགཔོ་ཨིན་ནི་ག་ཆ་རུང་ང་བཅས་ར་ད་རེས་བཅའ་མར་གཏོགས་ཏེ་འབདཝ་ད་ལུ་དཀའ་ལས་ལས་དཀའ་ལས་སྤྱད་དེ་གིས་སྦེ་ཏེ་ང་བཅས་འདི་ནང་ལུ་བཅའ་མར་གཏོགས་དོ། ང་བཅས་ར་འདི་གཞུང་ལུ་ཕན་པ་ཅིན་ང་བཅས་མི་སེར་ལུ་ཕན་པ་ཅིན་རྒྱལ་ཁབ་ལུ་ཕན་པ་ཅིན་ཟེར་ང་བཅས་འདི་ནང་ལུ་དཀའཝ་སྤྱད་དེ་གིས་སྦེ་ཏེ་འདི་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་ལགས། ལགས། ནཱ་ལུ། ལགས་སོ་ལགས། འབྲུག་མཐུན་སྒྲིལ་ལུ། འབྲུག་མཐུན་སྒྲིལ་མེན་པར་ནཱ་ཨིན་པས་ལགས། བྷུ་ཊཱན་རྟེན་འབྲེལ་ལུ། ད་ནཱ་མི་སེར་དམངས་གཙོ་ཚོགས་པ་ཞུ་མི་ད་རེས་ནངས་པ་ང་བཅས་ཀྱི་དཀའ་ངལ་འདི་ཁག་ཆེ་ཤོས་འདི་རྒྱལ་ཁབ་ལུ་ག་ཅི་སྨོ་ཟེར་བ་ཅིན་ཏེ་དཔལ་འབྱོར་ཨིན་ཟེར་མས། ཏེ་ཚོགས་པ་བཞི་ཆ་གིས་ར་ངོས་ལེན་ཨིན་ཟེར་ཞུ་ནི། ཏེ་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་བཙག་འཐུ་གྲུབ་སྦེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཟླཝ་གསུམ་གྱི་ནང་འཁོད་ལུ་དཔལ་འབྱོར་ལེགས་ཤོམ་བཟོ་ཐབས་ཀྱི་དོན་ལུ་ག་ཅི་ར་མཛད་ནི་ཨིན་ན་ཨ་ནི་གསུམ་འདི་བྱ་ནི་ཅིག་འབད་ནི་དེ་ལུ་མི་སེར་ལུ་ཕན་པ་ཡོད་ཟེར་འབད་མི་ཅིག་ནཱ་ལུ་མི་མང་ལུ་གསུང་གནང་ཟེར་ཞུ་ནི་སྦེ། ལགས་སོ་ལགས། དོ་རུང་ང་ལོག་སྟེ་ར་ཞུ་དགོ་པས། ད་ང་བཅས་ཀྱི་ད་དཔལ་འབྱོར་འདི་གནས་སྟངས་སྐྱོ་དྲགས་ཅིག་གུ་ཡོད་ཟེར་མི་འདི་ག་ར་གིས་ཁས་ལེན་འོང་ལགས། ཁས་མ་ལེན་པར་ང་བཅས་མིག་གིས་མཐོང་ས་ཏེ་ལག་པར་བཟུང་ས་འདུག་པ་ཏེ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ང་བཅས་གཞུང་སྐྱོང་ནི་གི་གོ་སྐབས་ཅིག་ཐོབ་པ་ཅིན་ཏེ་ང་བཅས་ཀྱིས་ཕྲན་འབྱོར་ར་ཏེ་ང་བཅས་ག་ཅི་འབད་ཚུགས་ཟེར་བ་ཅིན་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་ཏེ་ཐེར་འབུམ་15་འདི་ང་བཅས་ཀྱིས་གཞི་བཙུགས་ཚུགས་ཟེར་ཞུ་ནི་ལགས། ང་བཅས་འདི་གི་ཉམས་མྱོང་ཡོད་ལགས། ཧེ་མ་ང་བཅས་གཞུང་སྐྱོང་མི་སྐབས་ལུ་ཏེ་ཨ་ནི་བཟུམ་གྱི་དཔལ་འབྱོར་དཀའ་ངལ་ཡོད་པའི་གི་ཏེ་ང་བཅས་ཤེས་ཟེར་ཞུ་ནི་ལགས། ང་བཅས་ཀྱིས་ཐེར་འབུམ་5་འདི་ནང་བཙུགས་ཏེ་གིས་སྦེ་ཏེ་དཔལ་འབྱོར་འདི་ཡུདཔ་ཅིག་ལོ་གཅིག་གཉིས་ནང་ར་དཔལ་འབྱོར་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ལགས། དྲི་བ་བཅུད་བསྡུས་ཏེ་གསུང་གནང་། ལགས་ལགས། ད་དམངས་གཙོ་ཚོགས་པ་གིས་མ་པ་སྔར་ལས་ལྷག་པའི་འགྲོ་ཡི་ཟེར་མི་འདི་འབོད་ཚིག་ལྟ་བ་དང་གཞི་རྩ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་འབོད་ཚིག་འདི་དེ་སྦེ་ཨིན་པས། ད་ཁས་བླངས་གསལ་བསྒྲགས་འདི་ཚུ་མཇལ་བལྟཝ་ད་ལུ། ལགས། གོ་མ་ཁྲིད་ལགས། དྲི་བ་འདི་ཚུ་ཚང་སོང་ནུག་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་གོ་སྐབས་ཕུལ་མི་ཚུགས་པས། ད་ཁག་ཆེ་ཏོག་ཏོ་འདི་ར་ད་ང་བཅས་ར་དུས་ཚོད་ག་ར་གིས་འདྲ་མཉམ་སྦེ་ཏེ་ལེན་དགོཔ་འདྲཝ་ཅིག་འབད་བ་ཅིན་བཅུད་བསྡུ་ནི་འདི་ར་ཏེ་ཁག་ཆེཝ་ཅིག་སྦེ་དེ་སྦེ་ཚོརཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་ར་དང་གཅིག་ཁར་ལུ་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི། སྔར་ལས་ལྷག་པའི་འགྲོ་ཡི་དམངས་གཙོ་ཚོགས་པའི་དམ་བཅའ་ཟེརཝ་ད་ལུ་ཏེ་ཨ་ཙི་ཅིག་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱ་ཆེ་སུ་ཙམ་ཅིག་སྦེ་འགྱོཝ་མས་ལགས། ད་ངེ་གི་དྲི་བ་འདི་སྔར་ལས་དྲག་པའི་ཁྲིམས་ཤིང་དམངས་གཙོ་ཚོགས་པའི་དམ་བཅའ་ཅིག་ག་ཅི་ཡོད་ཟེར་ལགས། ད་ང་བཅས་ར་གི་སྔར་ལས་དྲག་པའི་འགྲོ་ཡུལ་ཟེརཝ་ད་ལུ་ཏེ་ང་བཅས་སྤྱིར་བཏང་ང་བཅས་རྒྱལ་ཁབ་ད་ང་བཅས་རྒྱལ་ཁབ་ལུ་གོ་སྟེ་གིས་སྦེ་ཏེ་སྔར་བ་དྲགཔ་སྦེ་བཟོ་ནི་གི་ཏེ་འདི་ང་བཅས་ཀྱི་དམིགས་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ག་ཅི་ར་འབད་རུང་ཏེ་སྔོན་མ་བ་སྐྱོཝ་སྦེ་འབད་མི་མནོ་མི་འདི་ག་ཡང་མེད་ལགས། ང་བཅས་ག་ཅི་འབད་ད་རུང་ར་ང་བཅས་ཀྱི་སློབ་ཕྲུག་ཅིག་ཨིན་རུང་ཝའི་ད་རིས་ང་སྐུགས་ཨ་ནེམ་ཅིག་ལས་བརྒལ་མ་ཐོབ་སྨ་རེ། ད་ང་དེ་བ་དྲགཔ་ཅིག་ཐོབ་དགོ་ཟེར། ཏེ་ཧེ་མ་བ་དྲགཔ་སྦེ་ཐོབ་དགོ་ཟེར། ཏེ་ཨ་ནི་ང་བཅས་ཀྱི་རིག་དམིགས་པ་འདི་འདི་གུ་ར་བསྐྱེད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ད་ཁྲིམས་ཤིང་འབད་རུང་ཏེ་ང་བཅས་ཀྱི་ད་ཁས་བླངས་ནང་ལུ་འདི་ནང་ལུ་ལས་སྣ་ལྷམ་པ་འདྲཝ་མ་འདྲཝ་ཡོད་ནི་འདི་གིས་ཏེ་ཁྲིམས་ཤིང་ལུ་ཡང་ཏེ་ག་ར་གབ་ཚུགས་པའི་གི་ཏེ་ཁས་བླངས་གསལ་བསྒྲགས་ལེ་ཤ་ཡོད་ཟེར་ཞུ་ནི་ལགས། ལགས། ཕར་རྒེད་འོག་ནང་ལུ་ཕན་མི་གི་མི་སེར་ལུ་ཕན་མི་གི་ཏེ་ཁོང་ར་རང་གི་རྐངམ་རང་ལོང་ཚུགས་པའི་གི་ལས་སྣ་ལེ་ཤ་ཡོད་ཟེར་ཞུ་ནི་ལགས། ལགས། ནཱ་གིས་ད་ཅི་གསུངས་དེ་ལགས། ལོ་གསུམ་དེ་ཅིག་ཏེ་ང་བཅས་ར་འདི་ནང་ལུ་རྒྱལ་ཁབ་ཡར་རྒྱས་ཀྱི་དོན་ལུ་དཔལ་འབྱོར་གོང་འཕེལ་གྱི་དོན་ལུ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་ཏེ་ཞིབ་འཚོལ་འདི་ཚུ་གནང་སྟེ་གིས་སྦེ་ཞུ་དོ་ཡོད་ཟེར། ད་ཨ་ནི་སྦེ་འབད་བ་ཅིན་ད་རིས་ཁག་ཆེ་ཏོག་ཏོ་འདི་ར་ཤར་ཕྱོགས་རྫོང་ཁག་གི་དོན་ལུ་ཡོངས་ཕུ་ལ་གི་ཏེ་གནམ་གྲུ་ཐང་འདི་གནམ་གྲུ་འདི་གཏན་འཇགས་ཆགས་བཏུབ་བཟོ་དགོཔ་འདི་གལ་ཆེ་དྲགས་ཅིག་སྦེ་ཡར་སོ་ཡི། འདི་ཁས་བླངས་ནང་ཡང་ཚུད་དེ་གིས་སྦེ་འདུག། འདི་གི་དོན་ལུ་ཐབས་དང་གནས་སྐབས་ཅིག་ག་ཅི་ཟེར་ཅིག་ག་ཟེར་ལགས། ད་ཡོན་ཕུ་ལ་གི་གནམ་གྲུ་ཐང་འདི་ཧེ་མ་ང་བཅས་གཞུང་སྐྱོངམ་ད་ལུ་ཡང་ཏེ་མ་པ་གནམ་གྲུ་ཐང་འདི་ཡོད་ལགས། དེ་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་སྦེ་ཆགས་མ་ཚུགསཔ་སྦེ་ཡོད་ལགས། དེ་ག་ར་མ་གི་ཁོང་གི་ཐང་འདི་གནམ་མེད་ས་མེད་ཐང་ཨ་ནི་པི་ལེན་སྦེ་མེད་པར་འབད་ཞིནམ་ལས་ཏེ་གནམ་གྲུ་ཆགས་མ་ཚུགསཔ་སྦེ་ཡོད་ལགས། ཏེ་ང་བཅས་ཀྱིས་དུས་ཡུན་གྱི་སྐབས་ལུ་ཏེ་ང་བཅས་ཀྱིས་མ་དངུལ་ཡོདཔ་ཅིག་ཧ་ལམ་ས་ཡ་ཧ་ལམ་བཏང་ཡི་ལགས། ཏེ་ཨ་ནི་ག་ར་ལེགས་ཤོམ་སྦེ་རྒྱ་སྐྱེད་འབད་དེ་གིས་ལགས། ཏེ་ད་རེས་འབདཝ་ད་ལུ་ཏེ་ང་གིས་ཐོ་ཅིག་བལྟཝ་ད་ལུ་ཧེ་མ་འབད་བ་ཅིན་སྟོང་ཕྲག་གཅིག་ཡོདཔ་ཅིག་མི་སྟོང་ཕྲག་གཅིག་འགྱོ་ནི་མིན་འདུག་ལགས། ད་རེས་འབདཝ་ད་ལུ་ཏེ་སྟོང་ཕྲག་12་དང་ཅིག་ཏེ་མི་འདི་ཚུ་ཕར་ཚུར་འགྲོ་འགྲུལ་འབད་ཡི་ཟེར་ཨིན་པས་ལགས། ཏེ་ད་རེས་ཀྱི་ནང་ལེགས་བཅོས་འབད་ནི་གི་ཡོད་ཟེར་ཞུ་ནི་ལགས། ད་རིམ་པ་གཉིས་པ་འདི་ནང་ལུ་ཕུལ་གེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཁས་བླངས་ཀྱི་དོན་ལུ་སྐར་མ་4་གི་གོ་སྐབས་ཕུལ་གེ་ལགས། གཙང་པ་རྒྱ་རས་ཀྱི་ཞལ་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱེད་པས་ཆོག་ཟེར་གསུངས་དོ་བཟུམ་སྦེ། ད་རེས་མི་མང་གི་རྩོད་འགྲན་ལས་རིམ་ནང་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་འགོ་དཔོན་ཚུ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་སྐུ་མགྲོན་ཡོངས་དང་དེའི་ནང་ལས་ཁྲིམས་ཤིང་དང་རྐང་པར་གྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ད་བྷུ་ཊཱན་རྟེན་འབྲེལ་པར་ཊི་འདི་ཏེ་མ་མཁྱེན་མི་གསརཔ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ནང་ལས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ག་ཅི་ཨིན་སྨོ་ཟེར་བ་ཅིན་དང་པ་ར་མ་པ་ཁྱེད་ཚུ་གིས་ཉན་གསན་གསན་འོང་། མི་མང་ཞབས་ཏོག་ཞུ་ནི་གི་དེ་ལས་དེ་ལུ་རྒེད་འོག་རེ་རེ་ལུ་ཞབས་ཏོག་ལྟེ་བ་རེ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ད་དེ་མ་ཚད་ང་བཅས་ལུ་རྒས་རྒས་རྒན་རྒས་ཚུ་འབད་བ་ཅིན་ད་གུང་སྟོང་ཐོནམ་མས། གཡུས་ཁ་ལས་འབད་བ་ཅིན་དེ་ལས་ཨ་ལུ་ཚུ་ཕར་ཚུར་གཡུས་ཁ་ལས་སྤང་སྦེ་འགྱོ་སྦེ་འབད་སྒང་ལས་ཁོང་ཚུ་ལུ་ཏེ་བཟའ་ནི་འཐུང་ནི་གི་དཀའ་ངལ་འདུག་ལགས། ཨ་ནི་གི་མི་སྡེ་གི་བདེ་སྲུང་ཟེར་ང་བཅས་ཀྱི་དྲིན་ཅན་ཕ་མའི་གི་ཟུར་ཕོགས་ཟེར་ཏེ་ང་བཅས་ཟླ་རིམ་བཞིན་དུ་ལུ་མི་རྒན་རྒས་ལོ་65་ལས་ཡན་ཆད་འགྱོ་མི་ཚུ་ལུ་ཟླ་རིམ་བཞིན་དུ་ལུ་སྟོང་ཕྲག་གསུམ་གསུམ་གྱི་ང་བཅས་ཀྱི་ཟུར་ཕོགས་ཡོད་ཟེར་ཞུ་ནི་སྦེ་ཨིན། དེ་མ་ཚད་ང་བཅས་ད་རེས་ནངས་པ་དབང་པོ་སྐྱོན་ཅན་ཚུ་ལུ་ཏེ་གཞུང་གིས་ག་དེམ་ཅིག་གྲོགས་རམ་འབད་རུང་དེ་ལུ་ཁོང་ཚུ་ལུ་དཀའ་ངལ་འདུག་ཟེར་ཞུ་ནི་སྦེ། དེ་དབང་པོ་སྐྱོན་ཅན་ཚུ་ལུ་ཡང་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ཟེར་ཞུ་ནི། གསུམ་པ་ཟེརཝ་ད་ལུ་དེ་རེས་ང་བཅས་གཞུང་གཡོགཔ་ཚུ་ཡང་ད་རེས་ནངས་པ་འབདཝ་ད་ལུ་ཏེ་གཞུང་གཡོག་ནང་ལུ་ཡིད་ཆེས་མེད་པར་ཁོང་ཚུ་སྦེ་དགོངས་ཞུ་འགྱོ་བ་ནི་སྦེ་ཁོང་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་དེ་ལས་ཐེབས་ར་ལཱ་འབད་བཅུག་ནི་དོན་ལས་ཁོང་ལུ་རྒྱབ་སྐྱོར་དང་སྦྱོང་བརྡར་མ་བཏུབ་བཏུབ་བྱིན་ནི་གི་ང་བཅས་ཀྱི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་དཔལ་འབྱོར་ལེགས་ཤོམ་འགྱོ་དགོ་པ་ཅིན་ཏེ་མི་རློབས་འདི་ཨིན་མས་ལགས། འབྲུག་རྒྱལ་ཁབ་ནང་ལུ་མི་རློབས་འདི་འབུམ་བདུན་ལས་མེད་ཟེར་ལུ་ད་རེས་ནངས་པ་གུང་སྟོང་ཐོན་འགྱོ་ཡི་མ་ཚད་ཏེ་རྒྱལ་ཁབ་ཅང་སྤང་འགྱོ་ཡི་སྒང་ལས་ཏེ་ཨ་ནི་གི་ཨ་ལུ་སྐྱེ་ནི་གི་ཡང་ཏེ་ཨམ་སྲུ་ཚུ་གིས་ལཱ་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ཨ་ལུ་ནཱ་ལས་ཕར་བཏབ་ཨ་ལུ་གི་གསར་སྐྱེས་ཀྱི་སྐྱེ་ཐངས་འཐུས་འདི་སྟོང་ཕྲག་གསུམ་གསུམ་སྦེ་ང་བཅས་ལོ་18་མ་འགྱོ་ཚུན་ཚོད་ལུ་འདི་བྱིན་ནི་སྦེ་ཡོད་ཟེར་ཞུ་ནི་སྦེ། ཏེ་དེ་མ་ཚད་ང་བཅས་གཞུང་གཡོག་ནང་ལས་དགོངས་ཞུ་འབད་མི་ཚུ་ལུ་ཏེ་གཞུང་གཡོག་ནང་གི་དགོངསམ་ལྟོ་ལོག་སོངམ་ད་ལུ་ཟླ་རིམ་གྱི་དངུལ་ཕོགས་སོངམ་ད་ལུ་ཁོང་ཚུ་གིས་པེན་ཤན་བརྩི་ནི་མིན་འདུག་ལགས། དེ་ཡང་ང་བཅས་ཀྱིས་ཏེ་པེན་ཤན་ཚུ་ངེ་ག་ཅི་སྨོ་ཟེར་བ་ཅིན་ཁོང་ཧེ་མ་གཞོནམ་སྦེ་སྒང་ལས་གཞུང་ལུ་ཕྱག་ཞུ་ཡི་ཟེར་ཏེ་ང་བཅས་ཀྱིས་པེན་ཤན་གྱི་ཡང་ཏེ་ང་བཅས་བརྩི་ནི་གི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་དཔལ་འབྱོར་འདི་ག་དེ་སྦེ་གཙོ་བོ་ར་ང་བཅས་ཀྱིས་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་ཚོགས་པ་འདི་བཙག་འཐུ་གྲུབ་སྦེ་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ང་བཅས་དཔལ་འབྱོར་འདི་ལུ་ཤུགས་བསྐྱེད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མང་སུ་ཅིག་ཞུ་ཚར་ཡི་མ་པ་ཧེ་མ་ང་བཅས་མཉམ་རོགས་ཚུ་གིས་ལགས། ད་རེས་ང་གིས་ག་དེ་ཞུ་ནི་སྨོ་ཟེར་བ་ཅིན་ལྟ་བཤལ་འདི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ལྟ་བཤལ་འདི་གནམ་མེད་ས་མེད་གོང་འཕེལ་བཏང་དགོཔ་འདུག་ཟེར་ཞུ་ནི་སྦེ། ད་རེས་ནངས་པ་ང་བཅས་ཀྱི་ལྟ་བཤལ་གྱི་འོང་འབབ་འབད་སྒང་ལས་འདི་གནམ་མེད་ས་མེད་ཉམས་འགྱོ་སྟེ་ཡོད་ཟེར་ཞུ་ནི་སྦེ། ཏེ་ཤར་ཕྱོགས་བཀྲ་ཤིས་སྒང་དང་ཁྲིམས་ཤིང་རྐང་པ་ར་ད་ཞུ་དགོ་པས། ད་ག་དེ་སྦེ་ལྟ་བཤལ་འདི་བཟོ་ནི་སྨོ་ཟེར་བ་ཅིན་ད་ལྟ་བཤལ་འཛུལ་ནི་གི་འདི་བསམ་གྲུབ་ལྗོངས་མཁར་དགེ་ལེགས་ཕུག་བསམ་བྲང་ཨ་ནཱ་ལས་འཛུལ་ནི་དང་ཐོན་འགྱོ་ནི་གི་བཟོ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ཟེར་བ་ཅིན་ཏེ་ང་བཅས་འབད་བ་ཅིན་རྐང་པ་ར་ལས་འབད་བ་ཅིན་ཏེ་ད་དཔེ་ཅན་ལ་གི་གནས་ཨིན་མས་ལགས། ཏེ་ཡར་ལྟག་ལས་འབད་བ་ཅིན་མེ་རག་བསགས་སྟོན་གྱི་ལེ་ཤ་འདུག་ལགས། ས་ནི་ད་ཞུ་བ་ཅིན་དཔེ་བཟུམ་ཅིག་སྦེ་ཞུ་ཡི་ལགས། ད་ཉེ་རིང་ཆེ་མེད་ལགས། ལེ་ཤ་ཡོད་ལགས། ཨ་ནི་འབདཝ་ད་ཨ་ནི་ཨི་ཀོ་ཊུ་རི་ཛམ་ཆུ་ནང་ལུ་ཏེ་ཨ་ནི་སྦེ་རེཕ་ཊིང་རྐྱབ་ནི་གི་ཏེ་ཨ་ནི་ཧོམ་སི་ཊེ་ཨ་ནི་ཚུ་འབད་ཨ་ནི་ཚུ་ལུ་གནམ་མེད་ས་མེད་ག་ནི་ཡང་འབད་དགོཔ་མེད་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་ར་ད་ལྟོ་ནངས་པ་ཏེ་ཨ་ནི་རྒྱལམ་ཚུ་མ་འོང་མི་འདི་ང་བཅས་མ་དངུལ་གོང་འཕེལ་ཡུན་བརྟན་སཱས་ཊེ་ནེ་བཱལ་ཌི་ཝེ་ལོབ་མེནཊ་འདི་ཡར་འགྱོ་ནི་འདི་གིས་ཏེ་མ་འོངམ་ཨིན་མས་ཟེར། ཏེ་ཨ་ནི་ག་དེམ་ཅིག་སྦེ་ལེགས་ཤོམ་སྦེ་ང་བཅས་ཀྱིས་བསྐྱར་ཞིབ་འབད་ཞིནམ་ལས་ཏེ་ལྟ་བཤལ་འདི་བཙུགས་པ་ཅིན་ཏེ་ནི་ཨང་གཉིས་པ་ཨིན་ཟེར་ཞུ་ནི་སྦེ་ཨིན། མ་དངུལ་བཟོ་ནི་གི་འདི་ལགས། དང་པ་འདི་གློག་མེ་སྦེ་འདུག་པ་ལགས། ལྟ་བཤལ་འདི་དང་པ་ཨིན། ཨ་ནཱ་ལུ་ག་ནི་ཡང་འབད་དགོཔ་མེད། ཨ་ནི་ལྟ་བཤལ་འདི་བཙུགས་པ་ཅིན་ད་གའིཌ་ཨིན་མས། གའིཌ་ལུ་ཡོད་ཀྱི་གོ་སྐབས། ཏེ་ཟ་ཁང་ཨིན་མས། ཟ་ཁང་ལུ་གོ་སྐབས་ཡོད། དེ་ལས་ ལགས། དུས་ཚོད་འདི་ཅིག་སྦེ་མཇུག་བསྡུ་ད་ཡི་ལགས། ད་དང་པ་ར་ད་འབྲུག་མཐུན་སྒྲིལ་ཚོགས་པའི་གོ་སྐབས་ལེན་ཡི་ལགས། ལགས། བཀའ་དྲིན་ཆེ་ལགས། ད་ ད་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་ཏེ་ཚོགས་རིམ་འདི་ང་བཅས་ར་གི་མི་སྡེ་ཞབས་ཏོག་ནང་ལུ་སྒྲིག་དོ་བཟུམ་སྦེ་ར་ཏེ་ཁས་བླངས་གསལ་བསྒྲགས་ནང་ཡང་དེ་སྦེ་འདུག་ཟེར་ཞུ་ནི། ད་ག་ར་གིས་མཁྱེན་གསལ་ཨིན། ང་བཅས་ཀྱི་དཔལ་འབྱོར་རྒྱལ་ཁབ་ཀྱི་དཔལ་འབྱོར་འདི་གནས་སྟངས་འདི་སྐྱོ་སུ་ཅིག་གི་ས་གོ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་གི་སྲིད་ཚོགས་ཀྱི་ནང་ལུ་ལོ་རྒྱུས་ལུ་བསྟུན་ཏེ་འབདཝ་ད་ལུ་ག་དེ་སྦེ་ཏེ་གཙོ་རིམ་འདི་དཔལ་འབྱོར་འདི་གཙོ་རིམ་གཉིས་པ་སྦེ་འགྱོ་འགྱོཝ་ཨིན་ན་ཟེར་བའི་གི་ཡང་ཅིན་ཁྱེད་ར་གི་མི་སྡེ་ཞབས་ཏོག་གིས་སྦེ་དཔལ་འབྱོར་ལུ་ཕན་པའི་གི་ཏེ་ལས་སྣ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཟེར་བའི་གི་དྲི་བ་ཨིན་ལགས། ཏེ་ང་བཅས་ནཱ་མི་མང་གི་དཔལ་འབྱོར་ནང་ག་དེ་སྦེ་ཐོ་ཕོག་སྟེ་ཡོད་ཟེར་བ་ཅིན་ཞབས་ཏོག་ད་རེས་ནངས་པ་ག་ཅི་ར་འབད་རུང་ད་ཤིང་ཅིག་རྐྱབ་ནི་གི་ས་ཆ་གནང་བ་ཅིག་ལེན་ནི་གི་འབད་རུང་ད་དཔྱེ་འབད་བ་ཅིན་ཚོང་རྐྱབ་ནི་གི་ཕྱོགས་ཐམས་ཅད་འབད་རུང་གནམ་མེད་ས་མེད་དུས་ཚོད་འགོར་མས་ཟེར་ཞུ་ནི་ལགས། རྒཔོ་གི་ཡིག་ཚང་ནང་འགྱོ། དེ་ལས་འབད་དེ་དྲུང་ཁག་ནང་འགྱོ། རྫོང་ཁག་ནང་འགྱོ། ལྷན་ཁག་ནང་འགྱོ་བའི་སྒང་ལས་འདི་ཡང་ཟད་འགྲོ་ཐེབས་ཨིན་ཟེར་སླབ་ཨིན། དེ་ལས་དུས་ཚོད་ཨ་ནི་ཆུད་ཟོས་འགྱོ་ཟེར། གཙོ་བོ་གཙོ་ར་ཨ་ནི་ཚུ་ང་བཅས་ཀྱིས་ད་ནཱ་གཙོ་རིམ་སྒྲིག་སྟེ་གིས་སྦེ་མི་སེར་ལུ་ཞབས་ཏོག་འདི་ཞུ་བ་ཅིན་དེ་ལས་ཏེ་མི་སེར་ལུ་དཔལ་འབྱོར་ལུ་ཏེ་ཐོ་མི་ཕོག་འགྱོ། ཏེ་འགྱོ་བ་ར་ཏེ་གོ་སྐབས་ལེན་ཏེ་གིས་སྦེ་ཚོང་རྐྱབ་ནི་གི་གོ་སྐབས་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་འབྲུག་མཉམ་རུབ་ཀྱི་ཕྱག་ཟེར། ལགས། ནཱ་བྷུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་ལུ་ད་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ཟེར་ཞུ་ནི་ཨིན་ལགས། ཏེ་གནམ་ལོ་2018ལུ་ང་ར་འདེམས་ངོ་སྦེ་ཏེ་གདོང་ཁར་ཐོན་འབདཝ་ད་ལུ་གདོང་ལེན་འདྲ་མིན་སྣ་ཚོགས་སྦེ་ཐོན་ཡི་ལགས། བཙག་འཐུ་ནང་བཅའ་མར་གཏོགས་འབདཝ་ད་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ངོ་ཚབ་ཁྱེད་ར་ཏེ་གཞུང་གཡོག་ནང་ལུ་ལོ་ངོ་མང་རབས་ཅིག་ཏེ་ཕྱག་ཞུ་སྟེ་ད་རེས་སྐུ་ན་བགྲེས་སུ་ཅིག་ཁམས་ཅིག་ཁར་ལུ་ནཱ་ཏེ་ལོག་གཡུས་ཁ་ལུ་བྱོན་ཏེ་གིས་སྦེ་ཏེ་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ལུ་ནཱ་བུ་གི་དོན་ལས་སྐུ་ན་བགྲེས་མི་གི་དོན་ལས་འབད་བ་ཅིན་ཏེ་ཧེ་མ་ང་ར་གཞོན་མི་སྒང་ལུ་འབད་བ་ཅིན་གདོང་ལེན་ལེ་ཤ་བྱུང་ནི། ནཱ་ལུ་འབད་བ་ཅིན་གདོང་ལེན་ག་ཅི་བཟུམ་ཅིག་ར་བྱུངམ་མས་ག་ཨ་ནི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་མས་ཟེར་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་དང་ཕྱདཔ་ད་ང་ཨ་ཙི་ལོ་རྒས་ཟེར་ཞུ་ནི་ཨིན། དེ་འབད་ཟེར་ཅི་རུང་ཏེ་ཧེ་མ་ལས་ང་བཅས་འདི་ད་བཙག་འཐུ་ནང་ཤོག་ཟེར་འདི་ཚོགས་པ་མང་ཤོས་ཀྱིས་གསུངས་ཡི་ཟེར་ཞུ་ནི་ལགས། དེ་འབདཝ་ད་འདི་ད་དང་པ་ར་ང་གིས་གཞུང་ནང་ལུ་ཕྱག་ཕྱིད་ཞུ་དགོ་པས་ཟེར་ཏེ་དེ་སྦེ་འབད་སྒང་ལས་ད་དུས་ཅི་འབདཝ་ད་ལུ་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་གཙོ་འཛིན་གྱི་དྲག་ཤོས་པདྨ་ཚེ་དབང་གིས་སྦེ་ཏེ་མི་སེར་ལུ་ཞབས་ཏོག་ཞུ་དགོ་པས་ཟེར་ཏེ་ཉམས་མྱོང་ཅན་ཅིག་དགོ་པས་ཟེར་ཏེ་ཁྲིམས་ཤེས་མི་ཅིག་དགོ་པས་ཟེར་ག་དེ་སྨོ་ཟེར་ཏེ་ཁྱེད་ར་ཕར་རྒྱལ་ཡོངས་ཤེས་ཡོན་ལྷན་ཚོགས་སྦེ་འབད་དེ་ད་རིམ་གྱི་མཐོ་སློབ་ལེན་ཟབ་ད་མི་བཏུབ། མི་སེར་ལུ་ཕྱག་ཞུ་དགོ་ཟེར། དེ་ཡང་ང་བཅས་ཆོས་ལྡན་གྱི་རྒྱལ་ཁབ་ཅིག་ཨ་ནི་ཨིན་ཟེར་སླབ་པའི་སྒང་ལས་དེ་ཞུ་སྟེ་དཀའ་ངལ་འདི་ལེ་ཤ་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་སྒང་ལས་གཡུས་ཁ་ལུ་འགྱོཝ་ད་ཕར་ཐིམ་ཕུག་སྡོད་སྡོདཔ་ད་གཡུས་ཁ་གི་འགྱོཝ་ད་གི་དེ་ལས་པར་ཊི་གསརཔ་འབད་སྒང་ལས་ཏེ་ལཱ་ཁག་གནམ་མེད་ས་མེད་འདུག་ལགས། ཕར་འཛུལཝ་ད་ལུ་ཏེ་ཕར་ལུ་འགོ་འདྲེན་པ་ཡང་ཐོབ་ས་ལཱ་ཁག་བཏང་མས་ཟེར་ཞུ་ནི་སྦེ་ཨིན་ལགས། ལགས། འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཕུལ་གེ། ལགས་སོ་ལགས། འདེམས་ངོ་ང་ར་གི་ཁ་ཐུག་ལས་དང་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་བྷུ་ཊཱན་རྟེན་འབྲེལ་པར་ཊི་དང་འབྲུག་མཐུན་སྒྲིལ་ཚོགས་པ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། ནཱ་གིས་ཁས་བླངས་གསལ་བསྒྲགས་མ་བཏུབ་བཏུབ་སྦེ་གསུངས་གནང་ཡི། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་སྲིད་འཛིན་གྱིས་ག་དེ་སྦེ་གསུངས་མས་སྨོ་ཟེར་བ་ཅིན་སྲིད་འཛིན་གྱིས་ད་བྷུ་ཊཱན་རྟེན་འབྲེལ་པར་ཊི་འདི་གསརཔ་ཅིག་ཨིན་ཟེར། དེ་འབདཝ་ད་ལུ་འདེམས་ངོ་ཚུ་ག་ར་ཉམས་མྱོང་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་དོན་ལུ་གཞུང་སྐྱོང་སྐྱོང་བའི་གི་ཉམས་མྱོང་དང་ལྡོག་ཕྱོགས་འབད་བའི་གི་ཉམས་མྱོང་འདི་ཁག་མི་ཆེ་ག་ཟེར། དེ་མེན་པ་ཅིན་ཚར་གཅིག་གུ་ལུ་ཏེ་གཞུང་སྐྱོང་ནི་གི་ང་ཐབས་ཤེས་མ་འདྲཝ་ག་ཅི་ར་ཡོད་ག་འདི་ཚུའི་སྐོར་ལས་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། གཞུང་སྐྱོང་ནི་འབདཝ་ད་ལུ་ཏེ་གནའ་དུང་ནང་ན་འཛུལ་རྩ་ལས་མེན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་ལུགས་འདུག། ལམ་ལུགས་འདུག། གཞུང་གཡོགཔ་འདུག་ལགས། ཉམས་མྱོང་ཅན་གྱི། ཏེ་ང་བཅས་ར་ད་ཅི་ཁྱེད་ཀྱིས་གསུང་དོ་བཟུམ་སྦེ་ཨིན། ང་བཅས་ཀྱི་སྲིད་ཚོགས་འདི་གསརཔ་འབད་ཟེར་ཅི་རུང་ཏེ་དེ་ཡང་སྲིད་འཛིན་ལས་འབད་དོ། ཏེ་སྒེར་གྱི་ནང་ཕྱག་ཞུ་མི་ཁྲིམས་བཟོ་འབད་མི་ད་ཡང་ཚོགས་འདུ་ཆེན་མོ་ནང་ཕྱག་ཞུ་མི་གི་འདེམས་ངོ་ཙང་ཙང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལུ་ཁྱད་ཆོས་ཡོད་ཟེར་ཞུ་ནི་སྦེ། ཁོང་ཚུ་གིས་འབད་ཚུགས་ར་ཚུགས་ཟེར་ཞུ་ནི་སྦེ། ལགས། དྲི་བ་ཞུ་མི་སྐར་མ་གཉིས་འདུག་ལགས། ལགས། མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ་ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་ངེ་གི་དྲི་བ་འདི་ད་ནཱ་ལུ་ཁས་བླངས་འདི་ཚུ་བལྟ་བ་ཅིན་ཏེ་ག་ར་ཞབས་ཏོག་ཨིན་པས་པ་ལགས། ཞབས་ཏོག་ཕུལ་ནི་གི་ད་མི་རྒན་རྒས་འདི་ཚུ་ལུ་ཞབས་ཏོག་ཕུལ་ནི་གི་དེ་བཞིན་མི་དབང་པོ་སྒོ་ལྔ་མ་ཚང་མི་ལུ་ཕུལ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་དཔལ་འབྱོར་འདི་ཨ་ཙི་ཅིག་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་དཔལ་འབྱོར་ག་དེ་སྦེ་ཏེ་ཁྱེད་ཀྱིས་རྒྱ་སྐྱེད་བཏང་ནི་དང་གོང་འཕེལ་བཏང་ནི་གི་ཏེ་ལས་རིམ་ག་དེ་སྦེ་ར་ཡོད་ག། ཏེ་ཨ་ནི་ཅིག་མདོར་བསྡུས་ཅིག་གསུང་གནང་ཟེར་ང་ར་ཞུ། ལགས་སོ་ལགས། མ་གཞི་ད་རེས་ད་དུས་ཚོད་དང་བསྟུན་ད་ཏེ་མདོར་བསྡུས་སུ་ཞུ་བའི་སྒང་ལས་ཏེ་རྒྱས་ཤིང་རྒྱསཔ་སྦེ་ཞུ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། དཔལ་འབྱོར་འདི་ག་དེ་སྦེ་ཡར་རྒྱས་བཏང་ན་ཏེ་ང་བཅས་ནཱ་ཁས་བླངས་གསལ་བསྒྲགས་ནང་རྒྱས་ཤིང་རྒྱསཔ་སྦེ་ད་ཤེས་རིག་སོ་ནམ་གྱི་ནང་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ལྟ་བཤལ་གྱི་ནང་འབད་བ་ཅིན་ག་དེ་སྦེ་འབད་ནི་ཨིན་ན། གཞི་རྟེན་མཁོ་ཆས་ནང་འབད་བ་ཅིན་ག་དེ་སྦེ་ཨིན་ན། གློག་མེ་ལས་འགུལ་ནང་ལུ་འབད་བ་ཅིན་ག་དེ་སྦེ་ཨིན་ན། ས་གཏེར་དང་རྡོ་གཏེར་ཚུ་ལག་ལེན་འཐབ་སྦེ་ག་དེ་སྦེ་འོང་འབབ་བཟོ་ནི་ཨིན་ན། ཏེ་མང་ལུ་ལེགས་ཤོམ་སྦེ་བལྟ་ཞིནམ་ལས་དེ་འབདཝ་ད་ཉེ་བར་མཁོ་ཆེ་བའི་གི་ཞབས་ཏོག་འདི་ག་ཏེ་ལུ་བྱིན་དགོཔ་ཏེ་ང་བཅས་རའི་ཕམ་ཚུ་དེ་ལས་དབང་པོ་སྐྱོན་ཅན་ཐོབ་མི་ཚུ་ཨ་ནི་ལུ་བྱིན་དགོ་པས་ལགས། ཁྱེད་ད་ཏི་རུ་བཟོ་ནི་མིན་འདུག་སྨ་རེ། ཁྱེད་ཚུ་ཨ་ཙི་བཏང་སྟེ་ཟེར་ཟེརཝ་ད་སླབ་ད་མི་བཏུབ་པས་ལགས། ཁོང་ཞབས་ཏོག་ཞུ་དགོ་པས་ལགས། དེ་འབདཝ་ད་ང་བཅས་ཀྱིས་དེ་སྦེ་ར་གནམ་སྟོང་པ་གུ་ལས་ང་བཅས་ཀྱིས་དེ་སྦེ་མ་བཟོ་ཟེར་ཞུ་ནི་སྦེ། ག་དེ་སྨོ་ང་བཅས་རྩིས་རྐྱབ་ཅི་ལགས། ས་གཏེར་དང་རྡོ་གཏེར་གྱི་གློག་མེ་གི་སྦེ་ཏེ་ད་རེས་ད་ཞུ་དགོ་པས། ད་ང་བཅས་ཁྲིམས་ཤིང་དང་རྐང་པར་ངེ་ར་མ་གི་ཆུ་གི་གློག་མེ་འདི་ང་བཅས་ཀྱི་ནཱ་ལུ་ད་རུང་གཞུང་གི་འཆར་གཞི་དང་འབད་བ་ཅིན་ཏེ་དབྱིན་ལོ་2035ལུ་ཨིན་མས་ལགས། ང་བཅས་ཀྱིས་ཚུར་འབག་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་ཞུ་ནི་གི་གོ་སྐབས་ཕུལ་དོ་ཅིག་འབད་བ་ཅིན་ལན་འདི་ཨ་ཙི་ཅིག་ལཱ་ཁག་རྐྱབ་ནི་མས་ལགས། ད་ཨ་ནི་སྦེ་འབད་ནི་འདི་གིས་ནམ་མཁའི་གི་ཏེ་དེ་ཅིག་སྦེ་བཞག་འབད་ཞིནམ་ད་ལུ་ང་ད་ཅི་ག་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གིས་ད་ལྟོ་ནཱ་གིས་གསུངས་གནང་སྟེ་ལགས། ང་བཅས་ར་གཞུང་གཡོགཔ་ཚུ་དགོངསམ་ཞུ་སྟེ་གི་སྦེ་ད་མར་ད་འགྱོཝ་ཨིན་མས་ཟེར། ད་ཨ་ནི་འབདཝ་ད་ཁོང་ལུ་སེམས་ཤུགས་ཀྱི་རྒྱབ་སྐྱོར་བྱིན་དགོ་པས་ཟེར་གསུངས་ཏེ་ལགས། གཅིག་ལས་མནོ་བསམ་བཏང་པ་ཅིན་མི་མང་ལུ་ཞབས་ཏོག་འདི་ཡར་རྒྱས་གཏང་དགོ་པས་ཟེར། མི་མང་ལུ་ཞབས་ཏོག་ཞུ་མི་འདི་གཞུང་གཡོགཔ་ཚུ་མས་ལགས། གཞུང་གཡོགཔ་འདི་ཚུ་ལུ་རྒྱབ་སྐྱོར་འབད་དགོཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཏེ་ད་ལཱ་འདི་གནམ་མེད་ས་མེད་མང་པའི་སྒང་ལས་ཏེ་ལཱ་ལས་བརྟེན་ཏེ་གི་སྦེ་ད་འབད་མི་ཚུགས་པས་ཟེར་དགོངས་ཞུ་བཅུག་མི་གྱངས་ཁ་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་མི་མང་གི་ཞབས་ཏོག་འདི་དང་དེ་ལས་དེ་བཟུམ་སྦེ་ར་གཞུང་གཡོགཔ་ཚུ་བཞག་ནི་གི་སྲིད་བྱུས་གཉིས་འདི་སྡེབ་སྒྲིག་ཅིག་ག་དེ་སྦེ་གནང་ནི་འཆར་གཞི་ཡོད་ལགས། འདི་གཉིས་འགལ་བ་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ག་དེ་སྨོ་ཟེར་བ་ཅིན་ད་གཙོ་བོ་གཙོ་ར་ད་རེས་ནངས་པ་གཞུང་གཡོགཔ་ཚུ་ག་དེ་སྦེ་དགོངསམ་ཞུ་འགྱོཝ་མས་ཟེར་བ་ཅིན་ང་བཅས་ཚུ་གི་སྲིད་ཚོགས་ཚུ་གིས་ཏེ་ཁོང་ཚུ་ལུ་ཡིད་མ་ཆེས་པར་བློ་མ་གཏད་པར་ཐུགས་མ་གཏད་པར་སྦེ་འབད་བའི་སྒང་ལས་ཏེ་ད་ནཱ་ནཱ་གཞུང་གཡོག་ནང་འཆར་གཞི་འདི་ཁུངས་ཅིག་མིན་འདུག་ཟེར་ཏེ་ཁོང་ཨ་ནི་སྦེ་འགྱོཝ་མས་ཟེར་ཞུ་ནི་སྦེ། ཏེ་ཁོང་ཚུ་ཨ་ནི་སྦེ་ནཱ་སྦེ་སྦེ་སེམས་ཤོང་སྟེ་གི་བཞག། དེ་ལས་སྦྱོང་བརྡར་བྱིན། དེ་ལས་མ་དངུལ་གྱི་རྒྱབ་སྐྱོར་ཡང་བྱིན་སྦེ་འབད་བའི་སྒང་ལས་ཁོང་ནཱ་སྡོད། ཏེ་དེ་སྦེ་སྒང་ལས་ཏེ་ཁོང་ཚུ་གིས་ཏེ་མི་སེར་ཚུ་ལུ་ཞབས་ཏོག་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ཏེ་ང་བཅས་གཞུང་གཡོག་མེད་པ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་ཚུགས་ཞུ་ནི། ག་ཅི་ཟེར་ཆ་མཉམ་མར་རྒེད་འོག་ལས་ས་གནས་གཞུང་ལས་བཙགས་ཏེ་གི་ཡར་ལྷན་ཁག་ཚུ་གཞུང་གཡོགཔ་ཨིན་ཟེར་ཞུ་ནི་སྦེ་ཨིན། ལགས། ད་ལྟོ་འདི་ནཱ་གི་ཏེ་སྲིད་ཚོགས་ཚུ་གིས་གཞུང་གཡོགཔ་ལུ་བློ་གཏད་མེདཔ་ལས་བརྟེན་ཏེ་གི་སྦེ་ཟེར་གསུངས་ཏེ་ལགས། ཏེ་རྟེན་འབྲེལ་ཚོགས་པའི་གི་ཁས་བླངས་གསུང་ས་གྲལ་སྦེ་འབདཝ་ད་ལུ་ཏེ་ཡོདཔ་ཅིག་ཞབས་ཏོག་དུས་ཚོད་ཁར་མི་ལྷོད་པས་ཟེར། ཞབས་ཏོག་ཅིག་ལེན་ནི་གི་དོན་ལུ་གཉིས་ནང་འགྱོ་དགོ་པས་ཟེར་འབདཝ་ད་ལུ་ཏེ་གཞུང་གཡོགཔ་ཚུ་ལུ་ཏེ་ཞབས་ཏོག་ཞུ་མི་ཚུ་ལུ་མ་པ་ལས་ར་ཡིད་ཆེས་མེདཔ་བཟུམ་སྦེ་ཚོར་ཡི། དེ་གིས་ཅིག་ལགས། འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན། འདི་ག་དེ་སྦེ་སྐྱོན་འདི་ག་དེ་སྦེ་སྨོ་ཟེར་བ་ཅིན་ལམ་ལུགས་སྒྲིག་གཞི་བཅའ་ཁྲིམས་ལུ་ཨིན་ལགས། ཨ་ནི་འདི་བསྒྱུར་བཅོས་འབད་ད་པ་ཅིན་ཏེ་གཞུང་གཡོགཔ་ཚུ་ལཱ་འབད་དགོཔ་འདི་འོང་ཟེར་ཞུ་ནི། ད་ལྟོ་འདི་བཅའ་ཁྲིམས་དང་སྒྲིག་གཞི་ལམ་ལུགས་ཚུ་གིས་ཏེ་ཁོང་ཚུ་དགག་པ་རྐྱབ་སྟེ་གི་སྦེ་མི་སེར་ལུ་ཞབས་ཏོག་ཞུ་མི་ཚུགས་པས་ཞུ་ནི། མི་སེར་ལུ་གཞུང་གཡོགཔ་ཚུ་ལུ་བློ་མ་གཏད་པ་རྩ་ལས་མེད་ཟེར་ཞུ་ནི་སྦེ་ཨིན། ལགས་ལགས། ད་ང་ར་དྲི་བ་ཞུ་སྟེ་འབད་ས་ཅིག་རུང་ལན་འདི་ཨ་ཙི་ཅིག་ལཱ་ཁག་རྐྱབ་ནི་མས་ལགས། ད་ཨ་ནི་སྦེ་འབད་ནི་འདི་གིས་རིམ་པ་གཉིས་པ་ནང་གི་ཏེ་ཁས་བླངས་འདི་ཞུ། ཏེ་དེ་ལས་དེ་གུ་རྩོད་བསྡུར་དང་ང་ར་དང་གཅིག་ཁར་དྲི་ལན་གྱི་རིམ་པ་འདི་ཏེ་དེ་ཅིག་སྦེ་མཚམས་བཞག་ཞིནམ་ད་ལུ་ཏེ་རིམ་པ་གསུམ་པ་ནང་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཁས་བླངས་ཕུལ་ནི་གི་དོན་ལུ་ཏེ་སྐར་མ་4གི་གོ་སྐབས་ཕུལ་གེ་ལགས། ཨོཾ་བདེ་ལེགས་སུ་གྱུར་ཅིག། དྷ་ན་ཀོ་ཤའི་མཚོ་གླིང་དུ། མེ་ཏོག་པདྨ་ལས་འཁྲུངས་མི། དུས་གསུམ་དུ་ཁྱེད་ཡོན་བོན། ད་ལྟོ་ལྷོ་ནུབ་ཏུ་སྲིན་པོའི་གི་ཡུལ་དུ་སྲིན་པོ་ཐམས་ཅད་འདུལ་ཏེ་ཆོས་ལ་འཇུག་ཏུ་འགྲོ་མི་ཨོ་རྒྱན་གུ་རུ་རིན་པོ་ཆེ་ལ་ཕྱག་འཚལ་ལོ། ང་16མ་དང་ལྡན་པའི་གི་བདུད་དཔུང་འཇོམས་པའི་གི་བསྟན་འཛིན་གྱི་སྐྱེས་བུ་འབྲུག་རྒྱལ་ཟེར་བའི་གི་མཚན་གསོལ་མཛད་གནང་མི་དང་རྒྱལ་ཁབ་གཅིག་སྒྲིལ་སྦེ་བཟོ་གནང་མི་དཔལ་ལྡན་གྱི་བདག་པོ་བཀའ་བརྒྱུད་ཀྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་རིན་པོ་ཆེ་ལ་ཕྱག་འཚལ་ལོ། བུམ་ཐང་ཕྱོགས་ནས་ཁྲི་རྫོགས་འཆང་ནི་རྒྱལ་སྲས་ཆེ་འབྲིང་ཆུང་ཨོ་རྒྱན་གུ་རུ་རིན་པོ་ཆེ་གི་རྣམ་སྤྲུལ་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་རིམ་བྱོན་རྣམས་ལ་ཕྱག་འཚལ་ལོ། ཡུལ་བྱང་དུ་སྒོ་གསུམ་དགེ་བའི་ལམ་ནི་ཐལ་མོ་སྦྱར་ཏེ་རིག་གནས་ཀུན་ལ་མཁྱེན་པ་བྱམས་བརྩེ་རྩེ་བརྒྱ་མཆོང་བྱ་དགའ་བ་ཆེ་བ་ད་ལྟོ་གཞིས་བཞུགས་ཀྱི་རིགས་གསུམ་མགོན་པོ་ས་སྐྱོང་གི་འབྲུག་གི་གེ་སར་རྒྱལ་པོ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ལ་ཕྱག་འཚལ་ལོ། ལགས་སོ་ལགས། བུ་ཚུ་རང་འདི་བཟོ་རིག་འགོ་དཔོན་ཅིག་ཨིན་ཏེ་ར་འབད་དེ་ར་འབད་ས་ཅིག་རུང་ར་དུས་ནམ་ར་འབད་དེ་ར་འབད་ས་ཅིག་རུང་ར་ང་ར་འབྲུགཔ་ཨིན་ཟེར་སེམས་ཁར་དྲན་ཏེ་གི་སྡོད་དོ་ཟེར་ཞུ་ནི་ལགས། འབྲུགཔ་ཨིན་ཟེར་སེམས་ཁར་དྲན་པ་ཅིན་ད་རེས་རྟག་པ་བརྟན་པ་ག་ནི་ཡང་མེད་པའི་གི་འཛམ་བུ་གླིང་འདི་ནང་ལུ་ཧ་ཅང་དུ་ཁག་ཆེ་བའི་གི་འབྲུག་པའི་གི་ཁྱད་ཆོས་དང་ཁྱད་ཚད་གཉིས་དེ་ཅིག་ཞུ་བ་ཅིན་འབྲུགཔ་ཨིན་ཟེར་སེམས་ཁར་དྲན་པ་ཅིན་ང་བཅས་རའི་འབྲུག་རྒྱལ་ཁབ་ཀྱི་ཐུན་མོང་མ་ཡིན་པ་འཛམ་བུ་གླིང་འདི་ནང་ལུ་སྐད་གྲགས་ཅིག་ཡོད་མི་གསང་སྔགས་རྡོ་རྗེ་ཐེག་པའི་གི་ཆོས་ཟབ་ཞི་སྤྲོས་བྲལ་འོད་གསལ་གྱི་ཆོས་སངས་རྒྱས་ཤཱཀྱ་ཐུབ་པ་གི་ཆོས་བཀའ་བརྒྱུད་རྙིང་མའི་གི་ཆོས་ཚུ་ཡང་ཏེ་བདག་འཛིན་ལེགས་ཤོམ་སྦེ་འཐབ་དགོཔ་འདི་ཧ་ཅང་དུ་ཁག་ཆེ་ཟེར་ཞུ་ནི་ཨིན་ལགས། འབྲུགཔ་ཨིན་ཟེར་སེམས་ཁར་དྲན་པ་ཅིན་གཏེར་སྟོན་རྒྱལ་པོ་པདྨ་གླིང་པའི་གི་གདུང་བརྒྱུད་ལས་བྱོན་པའི་གི་རྒྱལཔོ་རིམ་བྱོན་ཚུ་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལཝ་ད་གཅིག་ཁར་སྙིང་ནས་གསོལ་བ་བཏབ་དགོ་ཟེར་ཞུ་ནི། ལྷག་པར་དུ་ཚེས་གསུམ་ཐིག་རྐྱབ་རུང་ར་ བཀའ་དྲིན་འཇོག་མ་ཚུགས་པའི་གི་དྲིན་ཅན་གྱི་བདག་ཉིད་ཀྱི་རྒྱལ་པོ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བཞུགས་པའི་གི་ཞབས་བརྟན་མཛད་པ་འཕྲིན་ལས་དར་ཞིང་རྒྱས་པའི་གི་སེམས་བསྐྱེད་ལམ་སྣེ་ཐལ་མོ་སྦྱར་ཏེ་གི་སྦེ་ཕྱག་འཚལ་ས་གི་རྟེན་ཟེར་རུང་ར་སྐུ་གདུང་ཞུ་ས་གི་ཕམ་ཟེར་རུང་ར་མི་དབང་མངའ་བདག་རིན་པོ་ཆེ་ཨིནམ་ལས་བརྟེན་ཏེ་གི་སྦེ་དུས་རྣམ་པར་ཀུན་ཏུ་དམ་ཚིག་གཙང་མའི་གི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་དམ་བཅའ་ཕུལ་དགོཔ་འདི་ཧ་ཅང་དུ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་རང་གི་སེམས་ཁར་མནོ་མི་འདི་བརྩམས་ཏེ་གི་སྦེ་མཆོད་པར་ཕུལ་མི་འདི་ནི་ལས་བརྟེན་ཏེ་གི་ཨིན་ཟེར་ཞུ་ནི་ཨིན་ལགས། འདི་གིས་ཡང་མ་དོ་བར་རང་གི་གདོང་ཁ་ལུ་ཟས་ག་ཅི་ར་བཟའ་སྟེ་ར་འབད་ས་ཅི་རུང་འདི་ཚུ་མ་བཟའ་བའི་ཧེ་མ་ལུ་ཧོར་ཨོ་རྒྱན་གུ་རུ་རིན་པོ་ཆེ་བཞེས་ནུག། ཞབས་དྲུང་ངག་དབང་རྣམ་རྒྱལ་རིན་པོ་ཆེ་བཞེས་ནུག། མི་དབང་མངའ་བདག་རིན་པོ་ཆེ་འབྲུག་གི་གེ་སར་རྒྱལ་པོ་བཞེས་ནུག་ཟེར་ཕུལ་ཕུལ་ཏེ་གི་སྦེ་རྐྱངམ་ཅིག་བཟའ་ནི་ཡོད་ཟེར་ཞུ་ནི་ལགས། འདི་ཚུ་གིས་ཨིནམ་འདྲས་ལགས། འདི་ཅིག་འབྲུག་པའི་ཆབ་འབངས་ཆ་ཁྱབ་ཀྱིས་ཕྱག་དབང་བཅར་ནི་གི་གོ་སྐབས་ཐོབ་མི་འདི་ལགས། ད་འབྲུག་ཕུན་སུམ་ཚོགས་པའི་གི་ཁས་བླངས་གསལ་བསྒྲགས་ཚུ་རེ་རེ་བཞིན་དུ་ཞུ་བ་ཅིན་ལགས། 2034ལུ་དཔལ་འབྱོར་གྱི་རང་མགོ་རང་མགོ་གྲུབ་ནི་ཟེར་ཞུ་ནི་ལགས། ལོ་ལྔ་གི་ནང་འཁོད་ལུ་དཔལ་འབྱོར་གྱི་ཡར་འཕར་གྱི་སྤྱི་སྙོམས་ཀྱི་ཚད་གཞི་འདི་བརྒྱད་ལུ་རྒྱུན་སྐྱོང་འཐབ་ནི་ཟེར་ཞུ་ནི་ལགས། ཉིན་གྲངས་100གི་ནང་འཁོད་ལུ་ཆེ་མཐོ་གནས་རིམ་གྱི་སྒེར་སྡེ་གོང་འཕེལ་གྱི་ཚོགས་ཆུང་བཙུགས་ནི། སྐྱིན་འགྲུལ་གྱི་སྐྱེད་མར་ཕབ་རྐྱབ་ནི་ཟེར་ཞུ་ནི་ལགས། ཞི་གཡོགཔ་ཚུ་གི་དོན་ལུ་ཁྱིམ་གྱི་བདག་དབང་གི་ལམ་ལུགས་འགོ་བཙུགས་ནི་དང་ཚོང་རྐྱབ་ནི་གི་དོན་ལུ་ཚོང་འབྲེལ་གྱི་ངལ་གསོ་ལོ་ངོ་གསུམ་ཐོབ་སྦེ་བཟོ་ནི་ཟེར་ཞུ་ནི་ལགས། བྱ་ངན་ཁྲིམས་འགལ་འབད་དེ་གི་སྦེ་བཙན་ཁྲིད་ཕོག་མི་50དེ་ཅིག་མར་ཕབ་རྐྱབ་ནི་ཟེར་ཞུ་ནི་ལགས། དེ་གིས་ཡང་མ་ཚད་པར་ན་གཞོན་གླ་གཡོག་མ་ཐོབ་པའི་གི་ཚད་གཞི་5ལུ་ཕབ་ནི་ཟེར་ཞུ་ནི་ལགས། གློག་མེ་ལས་འགུལ་གསུམ་གཙང་སྦྲ་དང་ལྡན་པའི་གི་འཐུང་ཆུ་སྤྱི་འོག་གི་འཁོར་ལམ་རྩི་ནག་བཏང་ནི་སོ་ནམ་གཞུང་ལམ་ཚུ་རྡོ་རིང་བཏང་ནི་ཟེར་ཞུ་ནི་ལགས། ད་ལྟ་བཤལ་གྱི་བྱ་ཐབས་མ་བདེཝ་ཡོདཔ་ལས་བརྟེན་ཏེ་གི་སྦེ་ལྟ་བཤལ་གྱི་བྱ་ཐབས་ལེགས་ཤོམ་བཟོ་ནི། གླ་འཁོར་དང་ཊཱཀ་བཏང་མི་ཚུ་དང་གཅིག་ཁར་ལཱ་འབད་ནི་ཟེར་ཞུ་ནི་ལགས། ད་དེ་གིས་ཡང་མ་ཚད་པར་ནདཔ་གི་གྱངས་ཁ་དང་བསྟུན་ཏེ་དྲུང་འཚོ་དང་སྨན་གཡོགཔ་གི་ཕྱག་འཚལ་ལུ་ཤུགས་བཏོན་ནི་ཟེར་ཞུ་ནི་ལགས། ད་དེ་གིས་ཡང་མ་ཚད་པར་ཨ་ལོ་མཐོ་ཐིག་གི་གསུམ་བཀོད་མི་ལུ་ཤེས་རིག་གི་ཟད་འགྲོ་འདི་ཏེ་གཞུང་ལས་རྒྱབ་སྐྱོར་ཕུལ་ནི་གི་ཏེ་ཁས་བླངས་གསལ་བསྒྲགས་ཚུ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལགས་བཀའ་དྲིན་ཆེ་དྲགས་པོ་ཅིག་ཡོད་ལགས། ལགས་བཀའ་དྲིན་ཆེ་ལགས། ད་ཁས་བླངས་འདི་དེ་ཅིག་སྦེ་ཞུ་ཚར་ཡི་ལགས། ད་དེ་འབདཝ་ལས་བརྟེན་ཏེ་ད་དྲི་བ་གི་ནང་ལུ་དང་པ་ར་འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ད་དང་པ་ར་ནཱ་ན་གཞོན་ཨོ་རྒྱན་རྡོ་རྗེ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ད་ག་ར་ཉམས་མྱོང་ཅན་གྱི་སྦུག་ལུ་ན་གཞོན་ཅིག་གིས་གཟིགས་འབདཝ་ད་ལུ་ང་བཅས་ག་ར་ངལ་རངས་པས་ཟེར་ཞུ་ནི་ལགས། ད་ན་གཞོན་ཟེརཝ་ད་ལུ་གནམ་མེད་ས་མེད་རིག་པ་གསལ་དྲགས་ད་ང་བཅས་ཀྱིས་ག་ར་མཁྱེན་ས་ཨིན། ད་རེས་གནམ་མེད་ས་མེད་རིག་པ་གསལ་དྲགས་འདུག་ལགས། ད་ཨ་ནི་བཟུམ་སྦེ་གི་ན་གཞོན་མཁས་པའི་གི་ཡོན་ཏན་འདི་ད་ལྟོ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ནང་ལུ་ཁྱེད་ཀྱིས་ཁས་བླངས་གསལ་བསྒྲགས་བཟོ་བའི་སྐབས་སུ་ལུ་ཁྱེད་ར་གི་རིག་པ་འདི་ཐབས་ཤེས་འདི་ཚུ་ག་དེ་ཅིག་ཚོགས་པ་ལུ་ཕན་ཐོགས་ཅི་ག། ཚོགས་པ་ཁས་བླངས་བཟོ་བའི་སྐབས་སུ་ལུ་འདི་ནང་ལུ་ཁྱེད་ར་གི་བསམ་འཆར་དང་རེ་བ་འདི་ཚུ་འདི་ནང་བཀོད་ཚུགས་ཅི་ག་ཟེར་བའི་གི། ག་ཅི་སྨོ་ཟེར་བ་ཅིན་ད་ལྟོ་ཁས་བླངས་གསལ་བསྒྲགས་གསལ་རི་རི་སྦེ་གནམ་མེད་ས་མེད་ཅིག་མ་མཇལ་ལགས། ཡོངས་འབྲེལ་ནང་ལུ་ང་གིས་ཁ་ཙ་ལས་ར་བལྟ་ཡི་ལགས། འདི་ནང་ལུ་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཁྱེད་ར་གི་བསམ་པའི་གི་རེ་བ་འདི་ཚུ་ཏེ་ད་ལྟོ་འབྲུག་ཕུན་སུམ་ཚོགས་པ་ནང་ལུ་གཟིགས་འབདཝ་ད་ལུ་ཁྱེད་ར་གིས་མནོ་མི་གི་ཏེ་ཁས་བླངས་གསལ་བསྒྲགས་འདི་འདི་ནང་ལུ་ཚུད་ཅི་ག་ཟེར་བའི་གི་དྲི་བ་ཨིན་ཟེར་ཞུ་ནི། ལགས་སོ་ལགས། ད་འབྲུག་མཐུན་སྒྲིལ་ཚོགས་པའི་གི་ད་དྲི་བ་བཀོད་གནང་མི་དང་གཅིག་ཁར་ལུ་ཏེ་ན་གཞོན་རང་ལུ་བློ་གཏད་ཧིང་གཏད་ཡིད་འདྲོངས་ཏེ་གི་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་གིས་གསུངས་མི་ལགས། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ང་ར་སྲིད་ཚོགས་ནང་བཅའ་མར་གཏོགས་མི་འདི་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་ཕན་ཐོགས་ནི་གི་དོན་ལུ་ཨིན་ཟེར། རྒྱལ་ཁབ་འདི་ད་རེས་བ་དྲག་དགའ་ཏོག་ཏོ་དང་སྐྱིད་ཏོག་ཏོ་སྐྱིད་ཏོག་ཏོ་བཟོ་ནི་གི་དོན་ལུ་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཚུ་ཁས་བླངས་གཞོན་པའི་གི་སྐབས་སུ་ལུ་ཏེ་ང་སྒེར་སྡེ་ཅིག་ནང་ལཱ་འབད་མི་ཅིག་ཨིན་ཏེ་ར་འབད་ས་ཅི་རུང་ར་ཁས་བླངས་ཚུ་གཞོན་པའི་གི་སྐབས་སུ་ལུ་ཏེ་ང་གིས་བཅའ་མར་གཏོགས་ཚུགས་ཅི་ཟེར་ཞུ་ནི་ལགས། འདི་ཡང་ཁག་ཆེ་ཤོས་འདི་ག་ཅི་འདུག་སྨོ་ཟེར་བ་ཅིན་ད་སྒེར་སྡེ་གོང་འཕེལ་བཏང་ནི་གི་སྲིད་བྱུས་ཚུ་བརྩམ་དགོ་པས་ཟེར། ང་ར་གི་ཁ་ཐུག་ལས་འབད་དེ་ར་འབད་ས་ཅི་རུང་ར་སྲིད་ཚོགས་ལུ་ཞུ་སྟེ་གི་འབད་ཞིནམ་ད་ལུ་ཏེ་སྲིད་ཚོགས་ཀྱི་ཁ་ཐུག་ལས་འབད་དེ་ར་འབད་ས་ཅི་རུང་ཨིན་པས། ད་སྒེར་སྡེ་འདི་གོང་འཕེལ་བཏང་དགོ་པས་ཟེར་ཏེ་ཁས་བླངས་གསལ་བསྒྲགས་ཚུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ནཱ་གིས་མཁྱེན་ལགས། ཏེ་སྒེར་སྡེ་འདི་ག་དེམ་ཅིག་མར་ཉམས་ཏེ་གི་ཡོདཔ་ཨིན་ན་ཏེ་ཨ་ནི་འབད་ནི་འདི་གིས་ཕན་ཐོགས་ཅི་ཟེར་ཞུ་ནི་ལགས། ལགས། ད་བྷུ་ཊཱན་རྟེན་འབྲེལ་པར་ཊི་ལུ། ད་ནཱ་གིས་གསུངས་ཡི་མས། ད་ང་བཅས་དཔལ་འབྱོར་འདི་གོང་འཕེལ་བཏང་དགོ་པ་ཅིན་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་ཨིན་མས་ལགས། ཁྱེད་ར་ན་གཞོན་ཅིག་འབད་བའི་སྒང་ལས་ཏེ་སྒེར་སྡེ་སྦེ་ག་དེ་སྦེ་གོང་འཕེལ་བཏང་ནི་སྨོ། ཏེ་ཁོང་ལུ་གྲོགས་རམ་དགོ་ས་ག་ཏེ་འདུག། ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ་ལགས། ཕྲང་སྟེ་ར་ཞུ་བ་ཅིན་ད་སྒེར་སྡེ་འདི་མར་ཕབ་འགྱོ་སྟེ་གི་སྦེ་ལགས། ད་ དཔལ་འབྱོར་གྱི་གཞི་རྩ་འདི་དཔལ་འབྱོར་གྱི་མར་ཕབ་འགྱོ་མི་འདི་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་ཏེ་སྒེར་སྡེ་འདི་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཨིན་ལགས། དཔེར་ན་འབད་བ་ཅིན་ཏེ་ག་ར་གིས་མཁྱེན་ལགས། ང་བཅས་ཧེ་མ་སློབ་གྲྭ་མང་རབས་ཅིག་སྒོ་བསྡམ་བཅུག་ལགས། ཏེ་སློབ་གྲྭ་མང་རབས་ཅིག་སྒོ་བསྡམ་ལས་བརྟེན་ཏེ་གི་སྦེ་སྦྱིན་བདག་ཆ་ཁྱབ་ཡང་དཀའཝ་སྤྱད་པ་གིས་མ་ཚད་ཏེ་འདི་ནང་ལུ་ལཱ་འབད་མི་གི་ཚུ་ཡང་ཏེ་ད་ལྟོ་གཡོག་མ་ཐོབ་པར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་སྐྱིན་འགྲུལ་གྱི་སྐྱེད་ཚུ་མར་ཕབ་རྐྱབ་སྟེ་གི་སྦེ་ཏེ་བརྟན་ཏོག་ཏོ་ཅིག་བཟོ་ནི་གི་འདི་ཏེ་འགན་ཁུར་ཅིག་འདི་ཕོགཔ་མེན་ན་ཟེར་ང་རའི་ཁ་ཐུག་ལས་དེ་སྦེ་མནོ་དོ་ལགས། ལགས་ལགས། ད་འབྲུག་མཉམ་རུབ་ཚོགས་པ་ལུ་ལགས། ལགས། བཀའ་དྲིན་ཆེ་ལགས། ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཏེ་མིང་ཡང་ང་བཅས་གཉིས་ཅོག་ར་འཐདཔ་སྦེ་ཨིན། སྤུན་ཆ་ཨིན་ཟེར་ཞུ་ནི་ལགས། ང་བཅས་གཉིས་ཨོ་རྒྱན་རྡོ་རྗེ་སྤུན་ཆ་གཉིས་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་ལུ་དྲི་བ་འདི་ཐད་ཀར་དུ་ང་བཅས་ཁྲིམས་ཤིང་འདེམས་ཁོངས་དང་འབྲེལ་བ་ཡོད་པའི་གི་དྲི་བ་ཅིག་ཕུལ་དགོ་པས་ཟེར་ཞུ་ནི་ཨིན་ལགས། ད་མར་སྤང་ཟམ་ཁ་མེད་ཀྱི་མི་སེར་ཚུ་ལུ་ཏེ་ང་བཅས་སྤང་ཟམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ལོ་དག་ཅིག་གི་རིང་ཁར་ར་སྤང་ཟམ་གྱི་ཟམ་འདི་ཚར་གཉིས་དེ་རེ་ཆག་ད་ཡར་སོ་ཡི་ལགས། ཏེ་ནཱ་བཟོ་རིག་འགོ་དཔོན་ཅིག་འབད་འབདཝ་ད་ནཱ་གི་སེམས་ཁ་ལས་འབད་བ་ཅིན་དེ་སྦེ་ཟམ་འདི་ལོ་དག་པ་ཅིག་གི་བར་ན་ར་ཚར་གཉིས་དེ་རེ་ཆག་ད་འགྱོ་དགོ་མི་འདི་གི་འདི་ལུ་སྐྱོན་འདི་ལུ་མ་བཏུབ་ག་ཅི་དེ་ཅིག་དེ་ག་བཟོ་རིག་གི་ཧོངས་ལས་ཟེར་ཨ་ནི་ཅིག་ཞུ་ནི་ཨིན་ལགས་དྲི་བ་འདི། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ད་སྤང་ཟམ་ཁ་མེད་ཀྱི་ཐད་ཁར་ལྷོདཔ་ད་ལུ་ང་གནམ་མེད་ས་མེད་ཧེ་མ་དཀའཝ་སྤྱད་དེ་གི་འབད་ཞིནམ་ད་ལུ་རྒེད་འོག་ནང་ལམ་འགྱོ་དགོཔ་ཐོན་འོང་ཟེར་ཞུ་ནི་ལགས། རྒེད་འོག་ནང་འཛོམས་འདུ་རྐྱབ་པར་འོང་དགོ་ཟེར་ཞུ་ནི་ལགས། ཏེ་ཨ་ནི་ད་དམངས་གཙོ་གི་རིང་ལུགས་ལྷོད་ཞིནམ་ལས་ཏེ་སྤང་ཟམ་གྱི་ག་རི་ལམ་འཁོར་ལམ་ཚུ་ག་ར་བསལ་ཏེ་གི་སྦེ་ཏེ་ཕན་ཐོགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅི་རུང་ར་ང་བཅས་ར་གི་སྤང་ཟམ་གྱི་ཟམ་འདི་བརྟན་ཏོག་ཏོ་མེད་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ང་འདི་ཟམ་པ་གི་ཨ་ནི་གི་སི་པེ་ཤ་ལིསཊ་བཟུམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཟམ་རྐྱབ་པའི་གི་སྐབས་སུ་ལུ་ཁྱད་ཚད་ལེ་ཤ་ཚང་དགོཔ་ཡོད་ཟེར་ཞུ་ནི། ཁྱད་ཚད་ལེ་ཤ་ཚང་དགོ་པའི་གི་གྲས་ལས་གཅིག་འདི་ག་ཅི་ཚང་དགོཔ་ཡོད་གོ་ཟེར་བ་ཅིན་སའིཊ་སེ་ལེག་ཤཱན་ཟེར། ཨ་ནི་འདི་མར་ང་བཅས་ཀྱི་སྤང་ཟམ་ལུ་མ་བཏུབ་པར་ཡོད་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་མི་སེར་ཡོངས་ཀྱི་ཁ་ཐུག་ལས་འབྲུག་ཕུན་སུམ་ཚོགས་པ་ལུ་ཐུགས་གཏད་དེ་གི་སྦེ་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་འདི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་འདི་ང་ར་གི་ཁ་ཐུག་ལས་སྤང་ཟམ་ཁ་མེད་ཀྱི་མ་ཚད་སྤང་ཟམ་ཁ་མེད་ཀྱི་རྐྱངམ་ཅིག་ཞུཝ་མ་གཏོགས་ཁ་གཏད་རྐང་པ་ར་ཚུ་ག་ར་ཕན་ཐོགས། དེ་འབད་ནི་འདི་གིས་འདི་ལུ་ཤུགས་བཏོན་གེ་ཟེར་ཞུ་ནི་ལགས། ལགས། ལགས། དྲི་བ་དྲི་མི་ཡོད་པ་ཅིན་ལགས། གོ་སྐབས་ཡོད་ལགས། ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། མ་པ་དྲི་བ་བཅུད་བསྡུ་ཙམ་ཅིག་སྦེ་གསུང་ལགས། ལགས། ཏེ་དྲི་བ་ཟེར་མེན་པར་ནཱ་སྤང་ཟམ་གྱི་ཟམ་གྱི་ཐད་ཁར་ཏེ་འདི་གནས་ཚུལ་ཁ་གསལ་སྦེ་ཞུ་དགོ་ནི་མས། འདི་མ་དངུལ་ནང་ཁར་བགོ་བཀྲམ་འབད་དེ་གི་སྦེ་ད་རིས་ལཱ་འདི་འགོ་བཙུགས་རིམ་ཁར་ཡོད་ཟེར་ཞུ་ནི་ལགས། དབྱིན་ཟླ་12པའི་གི་ཏ་རིག་22ལུ་མཇུག་བསྡུ་འོང་། ཨ་ནི་འབདཝ་ད་ནཱ་བཙག་འཐུ་གྲུབ་རུང་མ་གྲུབ་རུང་ཏེ་ལྟ་རྟོག་ལེགས་ཤོམ་སྦེ་ཏེ་མཛད་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་བསམ་འཆར་ཅིག་འབདཝ་ལས་བརྟེན་ཏེ་གི་སྦེ་ལན་མེདཔ་འོང་ནི་མས་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་དང་པ་གི་ནང་འཁོད་ཀྱི་རྩོད་འགྲན་འདི་དེ་ཅིག་སྦེ་བཞག་སྦེ་འབད་ཞིནམ་ད་ལུ་ད་ང་ར་དང་གཅིག་ཁར་ཏེ་དྲི་བ་དྲིས་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི། ད་ནཱ་ན་གཞོན་ཅིག་སྦེ་བཅའ་མར་གཏོགས་དོ་ཟེར་གསུངམ་ཨིན་པས་ལགས། དེ་ནང་དོན་ཉིད་ལས་ཕུན་སུམ་ཚོགས་པའི་ཁས་བླངས་ནང་ལུ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་མར་ཕབ་བཏང་ནི་ཟེར་འདུག་ལགས། ཨ་ནི་སྦེ་འབདཝ་ད་ན་གཞོན་ཅིག་ཨིནམ་ལས་བརྟེན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་མ་ཚུགས་པའི་གི་གནད་དོན་གཙོ་བོ་ཅིག་ག་ཅི་ལུ་བརྟེན་ཏེ་གི་སྦེ་ལུས་ལུསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་ན་གཞོན་ཟེར་གསུངས་གནང་མི་ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ཁོང་ཚུ་དང་ཕྱདཔ་ད་ལུ་ང་ན་གཞོན་ཨིན། ཨིན་དེ་ར་འབད་ས་ཅི་རུང་ཨ་ལོ་ཨ་པ་གི་ཨ་ལོ་ནི་གི་ཨ་པ་ཨིན་ཟེར་ཞུ་ནི་ལགས། ལགས། ང་རའི་ཁ་ཐུག་ལས་འབད་བ་ཅིན་ང་ན་གཞོན་མེན་ཟེར་མནོ་བསམ་བཏང་མས་ལགས། ལགས། ཏེ་ནཱ་གིས་གསུངམ་ཨིན་པས་ལགས། ད་ན་གཞོན་གྱི་དཀའ་ངལ་འདི་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ཏེ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་ད་ལྟོ་རྒྱལ་ཁབ་ནང་ལུ་ག་དེམ་ཅིག་འདུག་གོ་ཟེར་བ་ཅིན་ 28.6% འདུག་ཟེར་ཞུ་ནི་ལགས། ཏེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་བ་ཅིན་དེ་ལས་5% དེ་ཅིག་ལུ་འབག་ནི་ཟེར་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི། ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ང་ད་ཅི་ཞུ་དོ་བཟུམ་ཅིག་ལགས། སྒེར་སྡེ་འདི་ད་གོང་འཕེལ་བཏང་དགོ་པས་ཟེར་ཞུ་ནི། སྒེར་སྡེ་གོང་འཕེལ་མ་བཏང་པ་ཅིན་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་དེ་བ་ལྷག་སྟེ་གི་སྦེ་འགྱོ་ནི་གི་ཡོད་ཟེར་ཞུ་ནི་ལགས། ལགས། ནཱ་གིས་ཅིག་ད་སློབ་གྲྭ་འདི་ཚུ་སྒོ་བསྡམས་ཏེ་གི་སྦེ་ཡོད་ཟེར། དེ་ལས་བརྟེན་ཏེ་གི་སྦེ་སྒེར་སྡེ་ལུ་ཐོ་ཕོག་དོ་ཟེར་གསུངས་དེས་ལགས། གལ་སྲིད་སློབ་གྲྭ་འདི་ཚུ་ལོག་སྟེ་གི་སྦེ་ཕྱེཝ་འདྲཝ་ཅིག་འབད་བ་ཅིན་ཨ་ནི་སློབ་གྲྭ་འདི་ནང་འཛུལ་ཞུགས་འབད་བའི་སྒང་ལས་ཨ་ལུ་ཚུ་ཏི་རུ་སྤྲོད་དེ་གི་སྦེ་འཛུལ་ཞུགས་འབད་དགོ་པས་ལགས། འཐུས་སྤྲོད་དེ་གི་སྦེ། ད་རེས་ད་ལྟོ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་དེ་འདྲ་ཅིག་མིན་འདུག། གལ་སྲིད་སློབ་གྲྭ་འདི་ཚུ་སྒོ་ཕྱེཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་འཐུས་འདི་ཚུ་བཏབ་དགོ་པའི་གི་གནས་སྟངས་ཅིག་ད་ལྟོ་ང་བཅས་ར་མི་སེར་ག་ར་ལུ་འོས་འབབ་ཅིག་ཡོད་པས་ཟེར་མས་ག་ལགས། མ་གཞི་ང་ར་གི་ཁ་ཐུག་ལས་མནོ་བསམ་ཅིག་བཏང་པ་ཅིན་ད་འབྲུག་གནམ་རུ་ཚོགས་པའི་གི་ཁ་ཐུག་ལས་གཞུང་སྐྱོང་བའི་གི་སྐབས་སུ་ལུ་དེ་ལས་སློབ་རིམ་10ལས་མཐར་མ་འཁྱོལ་མི་འདི་12ལུ་དེ་ལས་གཞུང་གི་ཁ་ཐུག་ལས་ཟད་འགྲོ་གནང་ཡི་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་འདི་ཨ་ཙི་ཅིག་འགྱོ་མ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནད་ཡམས་ཀོ་བིཌ་ཐོན་ཞིནམ་ལས་འདི་དཔལ་འབྱོར་གྱི་འདི་མར་འགྱོ་ཡི་ལགས། ཨ་ནི་འགྱོཝ་ལས་བརྟེན་ཏེ་གིས་སྦེ་དེ་ལས་ན་གཞོན་གྱི་སྒེར་སྡེ་གོང་འཕེལ་ལུ་འགྱོ་མ་ཚུགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྒེར་སྡེ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་རིམ་པ་གསུམ་པ་གི་ནང་ལུ་ཡང་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད། ད་ང་བཅས་གོ་རིམ་སྒྲིག་སྟེ་ར་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4གི་གོ་སྐབས་འདི་ཕུལ་གེ་ལགས། ལགས་སོ། ད་རེས་ནཱ་དངོས་སུ་སྦེ་བྱོན་མི་སྐུ་མགྲོན་རྒྱང་མཐོང་གཟིགས་མི་རྒྱང་བསྒྲགས་གསན་མི་ཡོངས་འབྲེལ་གྱི་ཐོག་ལས་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། འདས་པའི་ལོ་ལྔ་གི་རིང་ལུ་གྲོང་གསེབ་ས་རུ་རྡོ་རུ་ནང་ལས་ཐོན་མི་གི་བུ་ན་ཚོད་གཞོནམ་རང་བཟུམ་ཅིག་གིས་ཏེ་གཞུང་ལྷན་རྒྱས་ཀྱི་གོ་གནས་ཅིག་འབག་སྟེ་གིས་སྦེ་ཕྱག་ཞུ་ཚུགས་ཅི་ཟེར་མནོ་བསམ་བཏངམ་ད་ལུ་འཕྲལ་འཕྲལ་འདི་ད་ལྟོ་བར་ན་ཡང་གཉིད་ལམ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ཨིན་ལགས། ཕྱག་ཞུ་བའི་གི་དུས་ཚོད་འདི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་བའི་གི་ནད་ཡམས་ཀོ་བིཌ་ཀྱི་གདོང་ལེན་བྱུང་བའི་གི་དུས་ཚོད་ཁར་སྦེ་རྒྱལ་ཁབ་ནང་ལུ་མ་འོངས་དཔལ་འབྱོར་དང་རང་བཙན་གཉིས་ཆ་ར་རྩ་བརྟན་བཟོ་ནི་གི་དོན་ལས་འགྱུར་བ་གི་རིམ་པ་རྣམ་པ་སྣ་ཚོགས་སྦེ་རྣམ་གྲངས་པའི་གི་དུས་ཚོད་ཁར་སྦེ་འབདཝ་ད་ལུ་ཏེ་ཉམས་མྱོང་གི་ཐད་ཁར་ཡང་ཏེ་ཨ་རྟག་འབད་བ་ཅིན་བློན་པོ་ལོ་15དེ་ཅིག་ཕྱག་ཞུ་བའི་གི་ཉམས་མྱོང་དེ་ཏེ་ལོ་ལྔ་གི་ནང་འཁོད་ནང་ར་ཏེ་ཐོབ་ཚུགས་པའི་གི་སྣང་བ་ཅིག་ཤར་ཡི་ཟེར་ཞུ་ནི་ཨིན་ལགས། ཉམས་མྱོང་དང་ཡོན་ཏན་སྦོམ་སྦེ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་གོ་སྐབས་ལེགས་ཤོམ་བཟང་པོ་ཨ་ནི་བཟུམ་ཅིག་ལེན་ཚར་བའི་གི་ཤུལ་ལས་ང་ར་གི་ཁྲིམས་ཤིང་རྐང་པ་ར་གི་མི་སེར་དང་འབྲུག་མཉམ་རུབ་ཚོགས་པ་གི་གཙོ་འཛིན་དྲག་ཤོས་ཌོག་ཊར་བློ་གྲོས་ཚེ་རིང་གིས་དབུ་གཙོས་པའི་གི་ཆ་རོགས་གཞན་མི་ཚུ་ག་ར་ལུ་ང་ལུ་དེ་སྦེ་ཐུགས་གཏད་དེ་གིས་སྦེ་ཏེ་གོ་སྐབས་གནང་མི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་མ་ཞུ་བ་ཅིན་ད་རེས་གསལ་བཤད་འདི་འགོ་ག་དེ་སྦེ་བཙུགས་ན་ཡང་མི་ཤེས་ནི་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་དགའ་ཚོར་འདི་སེམས་ཁ་ལས་ནམ་ཡང་མི་བརྗེད་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ང་ར་གི་ཧོངས་ལས་ཁས་བླངས་ར་ཟེར་རུང་གོ་སྐབས་ཨ་ནི་བཟུམ་ཅིག་གནང་མི་འདི་ཆུད་ཟོས་འགྱོ་མ་དགོཔ་ཅིག་སྦེ་ནཱ་ལས་ཕར་མི་སེར་གྱིས་གོ་སྐབས་ར་གནང་པ་ཅིན་ཏེ་ང་ར་གི་ཧོངས་ལས་ཉམས་མྱོང་དང་ཡོན་ཏན་ཡོད་ཚད་མེད་ཚད་ག་ར་གཡོག་བཀོལ་ཏེ་གིས་སྦེ་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་ལུ་གཞན་དང་མ་འདྲཝ་ཅིག་སྦེ་ཕྱག་སྦོམ་སྦེ་ར་ཏེ་ཞུ་ནི་གི་ཁས་བླངས་དང་རེ་བ་དང་སྨོན་ལམ་ཨིན་ཟེར་ཞུ་ནི། འདི་ང་ར་གི་མི་ཚེ་གཅིག་གི་རེ་བ་ཨིན་ཟེར་ཞུ་ནི། མ་གཞི་སོ་ནམ་ཞིང་ལམ་རྡོ་རུབ་ཞིབ་ནི་རྩི་ནག་བཏང་ནི་ལྕགས་ཀྱི་དྲ་མིག་སྒོ་ཁྲམ་འབད་ནི་ཟམ་རྐྱབ་ནི་ཟེར་མི་ཚུ་འདི་ཏེ་ག་ར་གི་ཧོངས་ལས་ཚོགས་པ་ག་ར་གི་ཧོངས་ལས་ཁས་བླངས་འདུག། ཏེ་འདི་གི་ཐོག་ལས་ཏེ་ཞུ་དགོཔ་མིན་ནུག་ཟེར་མནོཝ་མས་ལགས། ཁས་བླངས་གསལ་བསྒྲགས་ཀྱི་ཐད་ཁར། ཏེ་ཨིན་དེ་ར་འབད་རུང་ཏེ་འབྲུག་མཉམ་རུབ་ཚོགས་པ་འདི་ལོག་སྟེ་ར་བཙག་འཐུ་མ་གྲུབ་པ་ཅིན་ང་ར་ཚ་གྱང་ཅིག་ག་ཅི་ལངམ་མས་ཟེར་བ་ཅིན་ཏེ་མན་ཇའི་ཞབས་ཏོག་ལུ་གནམ་མེད་ས་མེད་གཙོ་བོ་བཏོན་པའི་གི་གཞུང་ཅིག་ང་བཅས་ཀྱི་ད་རེས་ཀྱི་བཙག་འཐུ་ནང་ལུ་ཐོན་ཡར་སོང་པ་ཅིན་ང་བཅས་ར་ནཱ་གཡུས་ཁ་ལས་ཕར་ཨམ་སྲུ་ཚུ་མངལ་སྒོ་གི་ཀེན་སར་ཕོག་མི་ཕོཝ་གི་ཀེན་སར་ཕོག་མི་ཨོམ་གྱི་ཀེན་སར་ཕོག་མི་གཞན་དང་གཞན་ཡང་ཕམ་རྒན་རྒས་རྒན་རྒས་ཚུ་ཏེ་སྨན་བཅོས་ཞབས་ཏོག་གི་ལས་རིམ་ཚུ་ཏེ་གཡུས་ཁ་ལས་ཕར་ད་ལྟོ་ཐོབ་ཡོད་མི་འདི་ཏེ་ནཱ་ལས་ཕར་ཏེ་ཚོགས་པ་གཞན་མི་ཚུ་གིས་ང་བཅས་མཉམ་རུབ་ཚོགས་པའི་གཞུང་གིས་གཙོ་བོ་བཏོན་དོ་བཟུམ་སྦེ་གཙོ་བོ་བཏོན་འོང་ག་སྨོ་ཟེར་བའི་གི་ཚ་གྱང་ཅིག་ལངམ་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་ར་རྩ་ལངས་ཏེ་གིས་སྦེ་དུས་ཅི་བཙག་འཐུ་ནང་བཅའ་མར་གཏོགས་མི་འདི་འདི་མེན་ཟེར་ཞུ་ནི་ཨིན་ལགས། ང་བཅས་ར་ས་གནས་མཐའ་ཟུར་གྱི་སློབ་གྲྭ་གཙང་པོ་དང་ཕེག་པ་རི་དང་ཟོར་གདོང་གི་སློབ་གྲྭ་ཚུ་ནང་ལས་ཕར་ན་གཞོན་ཚུ་ཉིན་མ་གི་ལྟོ་ཐོབ་སྦེ་བཟོ་མི་གི་ལས་རིམ་སློབ་རིམ་10པ་མཐར་འཁྱོལ་ཞིནམ་ལས་11པ་དང་12པ་ནང་ལུ་ཏེ་ལྷབ་ནི་གི་གོ་སྐབས་མེད་པར་སྦེ་ལུས་མི་ཚུ་སྟོང་ཕྲག་ལས་བཅད་མི་ལུ་ཏེ་ལྷབ་ནི་གི་གོ་སྐབས་ཐོབ་མི་གི་སྲིད་བྱུས་ཨ་མི་འདི་ཚུ་ཡལ་མི་འགྱོ་ག་ཟེར་བའི་གི་སེམས་ཁ་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཤེས་རིག་གི་ཐད་ཁར་གཙོ་རིམ་ངོ་མ་ར་ཤེས་རིག་གི་ཐད་ཁར་ཨིན་ཟེར་ཞུ་ནི་ལགས། ང་བཅས་མཉམ་རུབ་ཚོགས་པ་གི་ཧོངས་ལས་འབད་བ་ཅིན་ད་རེས་ཏེ་ང་ར་གི་སེམས་ཁར་བབ་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། སློབ་གྲྭ་ཚུ་ནང་ལས་ཕར་གློག་རིག་ཡོངས་འབྲེལ་དང་ཀམ་པིའུ་ཊར་གྱི་ཞབས་ཏོག་འདི་ཚུ་དུས་རབས་21པའི་གི་ཏེ་དཔལ་འབྱོར་གྱི་གནས་སྟངས་ནང་ལུ་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་གིས་སྦེ་འདི་ཚུ་ཕུལ་ནི་གི་ཁས་བླངས་འདི་དང་ཅོག་ར་འཐདཔ་སྦེ་ཁོང་ར་གི་ཟླ་རིམ་གྱི་ལྟོ་ཕོགས་འདི་ང་བཅས་1500ལས་2000གུ་སེང་སྟེ་གིས་སྦེ་ན་གཞོན་ཚུ་ལུ་གོ་སྐབས་ཕུལ་ནི་གི་ཏེ་རེ་བ་དང་སྨོན་ལམ་ཡོད་ཡོད་ཟེར་དེ་སྦེ་ཞུ་ནི་ཨིན་ལགས། འདི་གིས་མ་ཚད་མི་སེར་ཉམ་ཆུང་ཟེར་མི་འདི་གཡུས་སྒོ་ནང་རྐྱངམ་ཅིག་མེན་པས། ཁྲོམ་ཁ་ལས་ཕར་ཡང་འདུག། ཁྲོམ་ཁ་ལས་ཕར་ཡང་ཏེ་ལྟོ་ཐོབ་ཀྱི་སློབ་གྲྭ་དག་པ་ཅིག་ཏེ་ཁྲོམ་ཚོགས་ཚུ་ནང་ལས་ཕར་བཙུགས་ཏེ་གིས་སྦེ་ཏེ་ཡོདཔ་དང་མེད་པའི་བར་ན་གི་ཁྱད་པར་ཉུང་སུ་བཟོ་ནི་གི་ཁས་བླངས་ཡོད་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་དྲི་བ་དྲིས་ལན་གྱི་གོ་སྐབས་འདི་ཕུལ་གེ་ལགས། ལགས། ད་དང་པ་ར་བྷུ་ཊཱན་རྟེན་འབྲེལ་པར་ཊི་གིས་ལགས། དྲི་བ་ཅིག་ཞུ་དགོ་པས་ལགས། ད་མདང་ཞག་ང་ད་གོམས་འདྲིས་ལྟ་སྐོར་ནང་འགྱོཝ་ད་ལུ་ཁྱེད་ཚུ་གིས་ཡར་རྒྱས་གོང་འཕེལ་འབག་འོང་ནི་ཟེར་སླབ་མས། དེ་འབདཝ་ད་གུང་སྟོང་འཐེན་པ་ཅིན་ཏེ་ཡར་རྒྱས་གོང་འཕེལ་ག་ཅི་འབད་ནི་སྨོ་ཟེར་ཏེ་ཨ་མ་སྨོན་ལམ་རྡོ་རྗེ་གིས་པ་ས་མ་དཔེ་དོན་གྱིས་གསུངས་ཡི་ཟེར་ཨ་ནི། ཏེ་ཨ་ནི་གུང་སྟོང་གི་དཀའ་ངལ་འདི་ནང་ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་འདི་ལོག་སྟེ་ར་བཙག་འཐུ་གྲུབ་སྦེ་གཞུང་སྐྱོང་ནི་དགོ་དོ་བ་ཅིན་གུང་སྟོང་གི་དཀའ་ངལ་འདི་སེལ་ནི་གི་ཐབས་ལམ་འདི་ག་ཅི་ག་ཟེར་དྲི་བ་ཅིག་ཕུལ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། མ་པ་གུང་སྟོང་གི་ཚ་གྱང་ཅིག་འདི་ཡོད་ཟེར་ཞུ་ནི། འབྲུག་མི་ག་ར་ལུ་ཡོད་དོ་བཟུམ་སྦེ་ང་ར་ལུ་ཡང་ཡོད། ཏེ་མཉམ་རུབ་ཚོགས་པ་ལུ་ཡང་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་གུང་སྟོང་གི་ཐད་ཁར་ད་ལྟོ་ཚུན་ཚོད་ར་ལོ་ངོ་བཅུ་ཕྲག་ལས་བཅུ་ཕྲག་བཅད་དེ་གིས་སྦེ་གུང་སྟོང་གི་དཀའ་ངལ་ཟེར་ར་ཁྲོམ་ཁར་ཡོད་མི་ཚུ་ག་ར་གཡུས་ཁར་འགྱོ་དགོ་དོ་བཟུམ་སྦེ་གི་ཐུགས་བཞེད་ཅིག་གནང་སྲིད་བྱུས་ཡང་དེ་སྦེ་བརྩམས་འབདཝ་ད་ལོ་ངོ་བཅུ་ཕྲག་གསུམ་བཞི་དེ་ཅིག་གི་བར་ན་དཀའ་ངལ་འདི་སེལ་མ་ཚུགས་པའི་གི་གནས་སྟངས་ལུ་མཇལ་ལྟཝ་ད་ང་བཅས་ཀྱི་མནོ་ཐངས་འདི་སེལ་མི་དགོ་ག་སོང་མི་དགོ་ག་ཟེར་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ཨིན་ལགས། ཏེ་གཡུས་སྒོ་ཚུ་ནང་ལུ་བཞུགས་མི་ཚུ་གི་དོན་ལས་གློག་མེ་ཁྲི་ཁར་ཉེ་རག་མ་ཆུ་གི་གློག་མེ་ལས་འགུལ་འདི་ཏེ་ང་བཅས་ཀྱིས་ཏེ་གཞི་བཙུགས་ཐད་རི་བ་རི་འབད་ནི་འདི་གནམ་ལོ་2035གི་མེན། ཏེ་གནམ་ལོ་2024ལས་ར་འགོ་བཙུགས་ཏེ་གིས་སྦེ་ང་བཅས་འགོ་བཙུགས་ནི་ཨིན་ཟེར་ཞུ་ནི། གློག་མེ་ཁྲི་ཁར་བཟུམ་ཅིག་བཙུགས། ཏེ་ཅན་ལ་དང་ད་རྐང་པར་གྱི་གནས་འདི་ཏེ་ལམ་སྲོལ་གྱིས་ཕྱུག་པའི་གི་ཏེ་གཡུས་སྒོ་ཅིག་ཨིན། ཨ་ནི་འབདཝ་ད་ལྟ་བཤལ་གྱི་ལས་སྡེ་ཚུ་བཙུགས་ཏེ་གིས་སྦེ་གཡུས་སྒོ་ནང་ལུ་བཞུགས་མི་ཚུ་གྲོང་གསེབ་གོང་འཕེལ་གྱི་ལས་སྣ་འདི་འདི་ར་སྒྲིག་དགོ་པས་ཟེར་ཞུ་ནི། དེ་འབདཝ་ད་ལུ་སྐྱེད་པ་མ་གཏོང་གི་བར་དུ་རང་གི་གཡུས་སྒོ་ནང་ར་བཞག་དགོ་ཟེར་མི་འདི་ལོ་རྒྱུས་ཧོང་ལས་བལྟ་བ་ཅིན་རོགས་ག་ར་དཔལ་འབྱོར་གོང་འཕེལ་ཐལ་ཚར་བའི་གི་ནམ་དུས་ལུ་ང་བཅས་ར་གི་ཁྲིམས་ཤིང་རྐང་པར་གྱི་མི་སེར་ཚུ་ག་ར་བཙོན་ཁང་ནང་ལུ་བསྡམས་བཞག་བཞགཔ་བཟུམ་མའི་གི་སྣང་བ་ཅིག་ཤར་ནི་མས། ད་ཨ་ནི་འབདཝ་ད་ཤེས་རིག་ཡོན་ཏན་གུ་གཙོ་བོ་བཏོན་མི་འདི་ར་ཨ་ནི་ཨིན་ལགས། ཁོ་ར་ལུ་གི་རྒྱུད་ལུ་དགོ་པའི་གི་རིག་པ་དང་ཡོན་ཏན་རིག་རྩལ་ལག་རྩལ་ཆ་ཚང་སྦེ་ཁྲིམས་དཔོན་ལུང་པ་ལུ་ཐོབ་དོ་བཟུམ་མའི་གི་ཡོན་ཏན་ཅིག་ང་བཅས་ནཱ་ཁྲིམས་ཤིང་སློབ་གྲྭ་ལྟེ་བ་ནང་ར་ཕུལ་ཚུགས་པ་ཅིན་ནཱ་ལས་ཕར་ཁྲིམས་དཔོན་ལུང་པ་མེན་ཚེ་ཨོསི་ཊེ་ལི་ཡ་དང་ཀེ་ན་ཌ་ནིའུ་ཡོག་ཏེ་ག་ཏེ་ར་འབྱོན་དགོ་དེ་ར་འབད་རུང་དུས་རབས་21པའི་གི་དཔལ་འབྱོར་གྱི་གནས་སྟངས་ནང་ལུ་ང་བཅས་ར་ཁྲིམས་ཤིང་རྐང་པར་གྱི་ན་གཞོན་ཚུ་ཏེ་ག་ཏེ་ར་འགྱོ་རུང་ཏེ་ན་གཞོན་གསེར་སྦྲ་བུང་བའི་གི་ཚོགས་རྣམས་ཏེ་གོ་སྐབས་ཀྱི་མེ་ཏོག་ག་ཏེ་ཤར་ཡོད་ས་ལུ་འཕུར་འགྲུལ་འབད་དེ་གིས་སྦེ་ལོངས་སྤྱོད་ཚུགས་ནི་གི་གོ་སྐབས་འདུག་ཟེར་དེ་སྦེ་མནོཝ་མས་ཟེར་ཞུ་ནི། ལགས། ད་ནཱ་མི་སེར་དམངས་གཙོ་ཚོགས་པ་ལུ་ལགས། ལགས་ལགས། འབྲུག་མཉམ་རུབ་ཚོགས་པ་གི་ངོ་ཚབ་ལུ་ཏེ་ངེ་གི་དྲི་བ་འདི་ལགས། ཏེ་མ་པ་ཁྱེད་ར་གི་ཁས་བླངས་ནང་ལུ་ཡང་ཏེ་ཤེས་རིག་འདི་གནམ་མེད་ས་མེད་གཙོ་རིམ་དང་པ་སྦེ་བྲིས་ཏེ་ཡོད་དོ་ཡོདཔ་མས། ཏེ་ང་བཅས་ཀྱི་སྐབས་ལུ་ཡང་ཏེ་ཤེས་རིག་འདི་གནམ་མེད་ས་མེད་ཁག་ཆེ་ཟེར་ནི་འདི་གིས་ཏེ་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ཏེ་ང་བཅས་ཤེས་རིག་འདི་ད་ད་ལས་ཕར་ལེགས་ཤོམ་སྦེ་གོམ་པ་སྤོ་འགྱོ་དགོ་པ་ཅིན་ཏེ་ང་བཅས་ཤེས་རིག་འདི་ལེགས་ཤོམ་བཟོ་དགོ་ཟེར་ནི་འདི་གིས་ང་བཅས་ཀྱི་སློབ་གྲྭ་ལྟེ་བ་ཟེར་སེན་ཊྲལ་སི་ཀུལ་ཟེར་ཏེ་ག་ར་རྒྱལ་ཁབ་ནང་ལུ་ཁྱབ་སྦེ་ཏེ་བཟོ་ནི་གི་སྲིད་བྱུས་ཅིག་བཟོ། དེ་ལས་ང་བཅས་ཀྱིས་འགོ་བཙུགས་སྦེ་ཏེ་སེན་ཊྲལ་སི་ཀུལ་འདི་ང་བཅས་གྱངས་ཁ་འབད་བ་ཅིན་63ང་བཅས་ཀྱིས་ཏེ་ང་བཅས་སྐབས་ལུ་གཞི་བཙུགས་ཅི་ཟེར་ཞུ་ནི་ལགས། དེ་གིས་མི་སེར་གྱིས་ཏེ་གནམ་མེད་ས་མེད་ཕན་རླབས་འདུག་ཟེར། ཏེ་ག་ཏེ་འགྱོ་རུང་ར་ང་བཅས་རྒེད་འོག་ག་ཏེ་འགྱོ་རུང་གཡུས་སྒོ་ག་ཏེ་འགྱོ་རུང་སེན་ཊྲལ་སི་ཀུལ་གྱིས་འབདན་ཕན་ར་ཕན་ཡི་སྨ་རེ་ཟེར། ཏེ་ང་བཅས་ཨ་ནེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་ང་བཅས་དགོངསམ་ཞུ་སྦེ་འགྱོ་བའི་སྒང་ལས་ཏེ་འདི་འཕྲོ་མ་མཐུད། ཏེ་ཨ་ནི་འཕྲོ་མ་མཐུད་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན། ག་ཅི་སྨོ་ཟེར་བ་ཅིན་ད་ཤེས་རིག་འདི་གནམ་མེད་ས་མེད་ཁག་ཆེ་བ་ཅིན་ད་ང་བཅས་ཀྱིས་འཕྲོ་མཐུད་དགོ་པས་ལགས། ད་ཧེ་མ་གི་ལམ་ལུགས་འདི་ད་མེདཔ་བཟོ། དོ་རུང་ལམ་ལུགས་གསརཔ་ཅིག་བཟོ། ཏེ་ཧེ་མ་གི་འདི་ལམ་ལུགས་གཉིས་སྦེ་ཡར་སོ་ནུག་ཟེར་མི་འདི་ཏེ་ང་གིས་འབདན་འདི་བདེན་པ་ཅིག་མེད་པས། ཏེ་སེན་ཊྲལ་སི་ཀུལ་འདི་འཕྲོ་མ་མཐུད་པར་དེ་སྦེ་ལུས་སོ་ནུག་ཟེར་ཞུ་ནི་ལགས། ད་རེས་ང་བཅས་བརྒྱུད་འཕྲིན་གྱི་ཏེ་ལོག་ཅི་ལོག་ཅི་ར་མི་སེར་གྱི་བརྒྱུད་འཕྲིན་འོང་མས་ལགས། ཁྱེད་ཀྱི་ཁས་བླངས་ནང་ལུ་སེན་ཊྲལ་སི་ཀུལ་ཡོད་ག་ཟེར། སེན་ཊྲལ་སི་ཀུལ་གནམ་མེད་ས་མེད་ཕན་མས་ཟེར། ང་བཅས་དཀའཝ་སྤྱད་པས་ཟེར། ཏེ་ད་རེས་ང་བཅས་ཀྱི་སེན་ཊྲལ་སི་ཀུལ་ཡང་ཡོད། སྤྱི་འོག་ནང་ལུ་སེན་ཊྲལ་སྤྱི་འོག་ནང་ལུ་ང་བཅས་ཀྱིས་སློབ་གྲྭ་རེ་བཙུགས་ནི་གི་ཏེ་ཁས་བླངས་ཡང་ཕུལ་དོ་ཟེར་ཞུ་ནི་ལགས། ལགས། འདི་ག་ཅི་སྦེ་འཕྲོ་མ་མཐུད་པས་ན་ཅིག་ལགས། བཀའ་དྲིན་ཆེ་ལགས། ད་སྤྱི་འོག་ཡར་ལུ་ནཱ་ཅིག་འབད་བ་ཅིན་པ་ས་ཕུ་བཟུམ་ཅིག་ལུ་འབད་བ་ཅིན་ཏེ་སློབ་གྲྭ་བཙུགས་ཏེ་ར་འབད་རུང་ཏེ་སློབ་གྲྭ་ཆོས་གཏམ་མི་ར་མེད་ཟེར་ཞུ་ནི་ཨིན་ལགས། ཏེ་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ལུ་སེན་ཊྲལ་སི་ཀུལ་གྱི་ཐད་ཁར་མ་གཞི་འདི་ལེགས་ཤོམ་ཨིན། དེ་འབདཝ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་སློབ་ཕྲུག་འབོ་ཚུ་ཚུ་ཏེ་ལྷམ་དང་སོ་འཁྲུ་དང་སོ་སྨན་ཉོ་མ་ཚུགས་པའི་དཀའ་ངལ་གྱིས་སྦེ་སློབ་གྲྭ་ནང་ལུ་འགྱོ་ནི་གི་དོན་ལས་དཀའ་ངལ་ཐོན་ཐོནམ་གནང་བ་མ་དགོ་ཟེར་ཞུ་ནི་ཨིན་ལགས། དགོཔ་འདི་འདི་ཚུ་མེན་པར་ལེབ་ཊོབ་དང་ཀམ་པིའུ་ཊར་དང་ཨིན་ཊར་ནེཊ་གི་ཞབས་ཏོག་ཚུ་དགོཔ་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཐད་ཁར་ང་བཅས་འབྲུག་མཉམ་རུབ་ཚོགས་པ་གཞུང་སྐྱོང་མི་གི་ནམ་དུས་ལུ་ཏེ་སློབ་གྲྭ་ཡོད་རིགས་རྣམས་ལུ་ང་བཅས་ཀམ་པིའུ་ཊར་གྱི་ཏེ་ཁང་མིག་རེ་བཟོ་སྟེ་གིས་སྦེ་ཏེ་ཞབས་ཏོག་འདི་ཚུ་དེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་གཉིས་པ་ཟེརཝ་ད་སེན་ཊྲལ་སི་ཀུལ་གྱི་འདི་ཏེ་སློབ་གྲྭ་64གི་ལོ་རྒྱུས་སླབ་མས། ནཱ་ལས་ཕར་སློབ་གྲྭ་560དེ་ཅིག་འདུག་ལགས། 500དེ་ཅིག་འདུག། ད་ཨ་ནི་ཅིག་ཚུན་ཚོད་གཞན་མི་ཚུ་ག་དེ་སྦེ་འབད་ནི་ཟེར་ཞུ་ནི་ཨིན་ལགས། ཉིན་རེ་ཆ་དང་ཕྱོགས་རེ་ཟེར་མི་འདི་མ་དང་ཕུ་ལས་ར་ཏེ་ང་བཅས་ཀྱིས་ཏེ་སེམས་ཁར་ར་མནོ་མ་ཚུགས་པའི་གི་གཞུང་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་སེན་ཊྲལ་སི་ཀུལ་གྱི་སྲིད་བྱུས་འདི་ ཏེ་ཉེ་རིང་ཆགས་སྡང་ཆེ་སྟེ་གི་སྦེ་དེ་སྦེ་ཐོབ་དོ་བཟུམ་མའི་གི་སྲིད་བྱུས་ཅིག་དེ་གུ་ལུ་ཡུན་བརྟན་མ་དང་ཕུ་ལས་མེད་པའི་གི་རྒས་འཁོགས་མེད་པའི་གི་ཞབས་ཏོག་འདི་ཚུ་ཡང་ཕུལ་ཏེ་གི་སྦེ་ལོག་ཅི་ཧོང་ལས་བཏང་སྲིད་དོན་གྱི་གནས་སྟངས་ལུ་བལྟ་སྟེ་གི་སྦེ་གཞི་བཙུགས་པའི་གི་སྲིད་བྱུས་བཟུམ་ཅིག་མ་པ་དེ་སྦེ་ར་འདི་མེན་དོ་ཚོར་སྣང་དེ་བཟུམ་ཅིག་བྱུང་ནི་འདི་གིས་ཏེ་ང་བཅས་ཀྱིས་འཕྲོ་མ་མཐུད། དེ་འབདཝ་ད་ལུ་ཁག་ཆེ་བའི་གི་ཞབས་ཏོག་འདི་ཚུ་འདི་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ཉེ་རིང་ཆགས་སྡང་མེད་པར་འདྲ་མཉམ་སྦེ་ར་སློབ་གྲྭ་ཐེམ་ཐེ་ཁ་ལས་ཕར་ག་ར་ནང་ལུ་གཞི་བཙུགས་འབད་དེ་གི་སྦེ་ཡོད། ཏེ་ཐུགས་ཚ་གྱང་མ་བཞེས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། དྲི་བ་གཅིག་གི་གོ་སྐབས་ཕུལ་གེ་ལགས། འབྲུག་མཐུན་སྒྲིལ་གྱི་ལགས། ཐད་ཀར་དུ་གསུང་གནང་ལགས། ལགས་ལགས། དུས་ཚོད་མིན་འདུག་ལགས། ད་ངེ་གི་འདི་ཐད་ཀར་དུ་སྦེ་ཞུ་གེ་ལགས། ད་ང་བཅས་ལྟ་བཤལ་གྱི་ཨེསི་ཊི་ཨེཕ་གི་སྐོར་ལས་ནཱ་བློན་པོ་ཅིག་གིས་གོ་གནས་བཞེས་འབདཝ་ད་ལུ་འདི་གི་ཨེསི་ཊི་ཨེཕ་འདི་ཏེ་ཚར་གཅིག་གུ་ཡར་250གུ་ཡར་སོང་མི་འདི་གི་ཏེ་རྒྱབ་ཁུངས་འདི་ག་དེ་སྦེ་ཨིན་ན་ཟེར་འདི་གིས་གནམ་མེད་ས་མེད་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་ཅི། ད་ཨ་ནི་གི་རྒྱབ་ཁུངས་དུམ་གྲ་ཅིག་ཞུ་དགོ་ནི་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལྟ་བཤལ་གྱི་འཐུས་འདི་ཡུན་བརྟན་གོང་འཕེལ་གྱི་འཐུས་འདི་ཌོ་ལར་200གུ་སོང་ཡི་ཟེར་ཞུ་ནི། 250གུ་མེན་ཟེར་ཞུ་ནི་ལགས། ཏེ་འདི་སོང་དགོ་པའི་གི་རྒྱབ་ཁུངས་འདི་ཏེ་ང་ར་སྐྱེས་ཏེ་གི་སྦེ་ལོ་གཉིས་གསུམ་ལང་པའི་སྐབས་ལས་ར་ཏེ་ཌོ་ལར་65སྦེ་སྡོད་ནུག་ལགས། ལོ་གསུམ་ཅིག་གི་བར་ན་ཡང་འདི་སོང་མ་ཚུགས་པའི་གི་གནད་དོན་འདི་ག་ཅི་ཨིན་ན་སྨོ་ཟེརཝ་ད་ལུ་ང་བཅས་རྒྱལ་ཁབ་སྐྱེད་ས་སྐྱེད་མི་དང་འདི་ལུ་བརྟེན་ཏེ་མས། ད་ཨ་ནི་འབད་ནི་འདི་གིས་སོང་སོངམ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་ལགས། བཀའ་དྲིན་ཆེ་ལགས། ད་གཉིས་པ་གི་འདི་ནང་འཁོད་ཀྱི་རྩོད་འགྲན་གྱི་དེ་ཅིག་སྦེ་གོ་སྐབས་མཇུག་བསྡུ་ད་ཡི། ད་ང་ར་དང་གཅིག་ཁར་གོ་སྐབས་འདི་ལེན་གེ་ཟེར་ཞུ་ནི། ད་ནཱ་གིས་ད་ཅི་གི་ད་འབྲུག་ཕུན་སུམ་ཚོགས་པ་ལུ་དྲི་མི་འདི་གིས་ཏེ་གོ་སྐབས་གནང་མི་འདི་གིས་འཕྲོ་མཐུད་དེ་གིས་འཕྲོ་འདེམས་འདི་གིས་སྦེ་ཞུ་གེ་ཟེར་ཞུ་ནི། ད་ཁྲིམས་ཤིང་དང་ཏེ་བི་དུང་མ་གི་སྤྱི་འོག་གི་བར་ན་གི་ཏེ་ཟམ་འདི་ཏེ་ད་ཚར་གསུམ་གསུམ་དེ་རེ་མེདཔ་འགྱོ་སྟེ་གི་སྦེ་ཡོད། ད་ད་རེས་འཆར་གཞི་ནང་ཚུད་དེ་གི་སྦེ་ཡོད་ཟེར་གསུངས་དེས་ལགས། ཚར་གསུམ་གསུམ་དེ་རེ་མེདཔ་ཡར་སོང་རུང་དོ་རུང་མེདཔ་མི་འགྱོ་ག་མནོ་བའི་གི་ཚ་གྱང་འདི་མི་སེར་ལུ་དེ་སྦེ་ར་སྡོད་ནི་མས་ལགས། དེ་སྦེ་ར་ལུསཔ་འདྲཝ་ཅིག་འབད་བ་ཅིན་གཞུང་ལུ་ཏེ་སྐུ་གྱོང་ཡོདཔ་སྦེ་མི་སེར་ལུ་ཞབས་ཏོག་མེདཔ་སྦེ་ཐོན་ནི་གི་ཉེན་ཁ་འདུག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་གདོང་ལེན་དཀའ་ངལ་ཡོད་མི་ཚུ་ག་ར་ང་བཅས་ཀྱིས་བལྟ་སྟེ་གི་སྦེ་ཏེ་འཆར་གཞི་ནང་ཚུདཔ་མེན་ལགས། ལཱ་འདི་ད་རེས་དབྱིན་ཟླ་12པའི་ནང་ལས་ར་འགོ་བཙུགས་རནམ་ཁམས་སྦེ་ཡོད་ཟེར་ཞུ་ནི། མ་དངུལ་ས་ཡ་30དེ་ཅིག་ཐོབ་ཚར་ཡི་ལགས། བཟོ་རིག་འགོ་དཔོན་གྱིས་གསུངས་དོ་བཟུམ་སྦེ་ས་གོ་གི་སྟབས་མ་བདེ་བའི་དཀའ་ངལ་འདི་ས་གོ་སྤོ་སོར་འབད་དེ་གི་སྦེ་ས་གོ་བརྟན་ཏོག་ཏོ་ཅིག་ནང་ལུ་བཟོ་སྟེ་གི་སྦེ་ཡོད་ལགས། མ་དངུལ་ཡང་འབོར་ཆེ་ཏོག་ཏོ་སྦེ་ཡོད། འདི་ཡང་བཟོ་སྐྲུན་འབད་མི་ས་ཁྲ་བཟོ་མི་འདི་ཡང་གཞུང་ལྟེ་བ་ཞབས་ཏོག་ལྷན་ཁག་ནང་ལས་ར་བཟོ་བཟོཝ་འབདཝ་ད་ལུ་ཏེ་འདི་ལུ་འདི་བློ་གཏད་མ་ཚུགས་པའི་གི་གནས་ཅིག་མེད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ནཱ་གི་ཁ་ཐུག་ལས་གཅིག་འདི་གུང་སྟོང་དང་འབྲེལ་བའི་གནད་དོན་འདི་རོགས་ག་ར་ཁྲོམ་ཁར་འགྱོཝ་ད་ལུ་ཏེ་ཁྲིམས་ཤིང་གི་རྐང་པ་ར་གིས་མི་སེར་ཚུ་ཚལ་མ་དང་ཞལ་ལག་འབག་མི་བཏུབ་པས་ཟེར་གསུངས་དེས་ལགས། ཏེ་ག་ར་ཁྲོམ་ཁར་བཏང་ནི་ཨིནམ་འདྲཝ་ཅིག་འབད་བ་ཅིན་ཡར་སོང་བའི་གནས་སྟངས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་གཙོ་རིམ་འདི་གཅིག་ང་བཅས་ར་གི་རྒེད་འོག་གི་ས་གོ་ཚུ་ནང་ལས་ཕར་ཏེ་དུས་དང་དུས་སུ་ག་ཅི་ར་འབད་རུང་མཐུན་རྐྱེན་ཞབས་ཏོག་ཚུ་ཕུལ་དགོ་པས་ཟེར་ར་གཙོ་བོ་བཏོན་འགྱོ་སྟེ་མཐུན་རྐྱེན་ཞབས་ཏོག་འདི་ཚུ་ཕུལ་དཔ་སྦེ་བཅོས་མིན་མེདཔ་སྦེ་མི་ལུས་ག་ལགས། ལགས། ཏེ་བཅོས་མིན་མ་པ་ལས་མེད་པ་ཅིན་ཞབས་ཏོག་ཡང་ཕུལ་དགོཔ་མི་ཐོན་ཟེར་ཞུ་ནི་ཨིན་ལགས། ཏེ་རྒྱབ་ཁར་ལུས་མི་ཚུ་ལུ་ཞབས་ཏོག་ཕུལ་དགོ་ཟེར་ཞུ་ནི། ལགས། ཏེ་ཁྲོམ་ཁ་ལས་ཕར་འགྱོ་མི་ཚུ་ལུ་ཞབས་ཏོག་འདི་དང་བསྟུན་མི་གི་ཁྲོམ་ཁ་གི་ཞབས་ཏོག་ཕུལ་དགོཔ་ཡོད་ཟེར་ཞུ་ནི། ལགས། ད་ལྟོ་གུང་སྟོང་དང་འབྲེལ་བའི་གི་གནད་དོན་འདི་མང་སུ་ཅིག་ཐོན་ཏེ་ར་འདུག་པ་ལགས། ཐོན་ཏེ་ར་འདུག། ད་ཨ་ནི་སྦེ་འབདཝ་ད་ལུ་ད་རུང་ནཱ་ལས་ཕར་གྱི་ཉེན་ཁ་ཅིག་ཡོདཔ་འབདཝ་ད་གུང་སྟོང་གི་ཉེན་ཁ་ཡོད་སའི་གི་ས་གོ་ཚུ་ནང་ལས་ཕར་ད་ཞབས་ཏོག་འདི་འཕྲོ་མི་མཐུད་ནི་གི་འཆར་གཞི་བཟུམ་ཅིག་ཨིན་ན་ལགས། ཏེ་གུང་སྟོང་གི་ཉེན་ཁ་ཡོད་པའི་ས་གོ་ཚུ་ནང་ལས་ཕར་མི་ཐོན་ནི་ཟེར་མེན་པར་མ་པ་ལས་ར་གཡུས་ར་སྟོངམ་ཐོན་གུང་ར་སྟོངམ་ཐོན་པ་ཅིན་ཞབས་ཏོག་ཕུལ་དགོ་པའི་གནས་སྟངས་ར་མི་ཐོན་ནི་མས་པ་ལགས། ལགས། མི་གུང་པ་གཉིས་གསུམ་དེ་ཅིག་ཡོད་རུང་ཞབས་ཏོག་འདི་འཕྲོ་མཐུད་དེ་ཕུལ་དགོ་ཟེར་ཞུ་ནི་ལགས། ཐབས་ལམ་བརྩམས་ཏེ་ར་ལགས། ལགས། བཀའ་དྲིན་ཆེ་ལགས། ད་ང་ར་གི་དྲི་བ་གི་བཀོད་ཁྱབ་འདི་དེ་ཅིག་སྦེ་མཇུག་བསྡུ་སྦེ་འབད་ཞིནམ་ད་ལུ་ད་རིམ་པ་འདི་དེ་ར་ཕུལ་གེ། འབྲུག་མཐུན་སྒྲིལ་ཚོགས་པ་ལུ་ཏེ་སྐར་མ་བཞི་གི་རིང་ལུ་ཁས་བླངས་ཕུལ་ནི་གི་གོ་སྐབས་ཕུལ་གེ་ལགས། ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ད་རིས་ནཱ་མི་མང་རྩོད་འགྲན་གྱི་ལས་རིམ་འདི་ནང་ལུ་བྱོན་མི་སྐུ་མགྲོན་ག་ར་ཏེ་ཆེ་འབྲིང་ཆུང་གསུམ་ག་ར་ལུ་བྱོན་པ་ལེགས་སོ། ཏེ་ལས་རིམ་འདི་ནང་ལུ་གཟིགས་པ་ལེགས་སོ་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ། དམ་ཚིག་ཅན་གྱི་ཚོགས་པ། བརྩི་མཐོང་ཅན་གྱི་ཚོགས་པ། སྤྱི་འོག་དང་པ། འབྲུག་མཐུན་སྒྲིལ་ཚོགས་པ། མི་སེར་གྲོས་མཐུན་གྱི་ཚོགས་པ་ཟེར་ད་རིས་མི་སེར་རྫོང་ཁག་21གི་མི་སེར་ལུ་གདམ་ཁ་ཕུལ་དོ་ཟེར་ཞུ་ནི་ལགས། ཚོགས་པ་གསརཔ་ཅིག་ཨིན། དེ་འབདཝ་ད་ལུ་གསརཔ་ཅིག་ཨིན་ན་ཟེར་བ་ཅིན་གསརཔ་ཅིག་མེན་ལགས། གཞི་བཙུགས་འབད་བའི་གི་ནམ་དུས་ལུ་ཡོདཔ་ཅིག་སྤྱི་འོག་རེ་རེ་ནང་ལུ་བསྟུན་གྲོས་འབད་དེ་གིས་སྦེ་ཡོདཔ་ཅིག་ལོ་ངོ་ཞིབ་འཚོལ་དང་བསྟུན་གྲོས་ཀྱི་ལས་རིམ་འདི་ལོ་ངོ་ཕྱེད་དང་གསུམ་དེ་ཅིག་འབད་བའི་གི་མཐའ་མ་ལུ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི། ཏེ་ད་རིས་མི་མང་སྐུ་མདུན་ལུ་གདམ་ཁ་ཕུལ་དོ་ཟེར་དེ་ཅིག་གི་བཙག་འཐུ་ནང་ལུ་ལགས། ད་ཁས་བླངས་གསལ་བསྒྲགས་ཀྱི་འབད་བ་ཅིན་ད་མང་ཤོས་ཅིག་གིས་ར་ད་ག་ཏེ་ལས་ཕར་འགྱོ་རུང་ར་ད་ཚོགས་པ་ལྔ་དེ་ཅིག་ཡོད་རུང་ར་དེ་ཅིག་གི་ནང་ལུ་ཁས་བླངས་གསལ་བསྒྲགས་འདི་ག་ར་ཅོག་ར་གཅིག་པས་ཟེར་བའི་གི་བརྡ་ཁྱབ་སྦོམ་སྦེ་ར་འགྱོ་དེས་ཟེར་ཞུ་ནི། ད་ཨ་ནི་བཟུམ་སྦེ་ནཱ་བུ་གི་ཐུགས་ཁར་བསྣམས་ཏེ་ཡོད་པ་ཅིན་ད་ཅི་ནོར་བ་འཁྲུལ་བ་རེ་ཁྱེད་ཀྱི་ཁ་ཐུག་ལས་ཡོདཔ་བཟུམ་འདུག་ཟེར་ང་ར་གིས་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་མ་འདྲཝ་ཅིག་སྦེ་ར་ཡོད་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་མི་སེར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཧེ་ཅིག་ང་ར་གིས་སྦེ་སྤྱི་འོག་700ལྷགཔ་ཅིག་ནང་ལུ་ཏེ་འགྱོ་ཡི་ཟེར་ཞུ་ནི། འདི་དང་འབྲེལ་ཏེ་གིས་སྦེ་གཙོ་འཛིན་དེ་ལས་གཙོ་འཛིན་འོག་མ་ཅིག་ལོ་ཕྱོགས་ཀྱི་གཙོ་འཛིན་འོག་མ་ཅིག་འདི་དང་འབྲེལ་ཏེ་གིས་སྦེ་ང་བཅས་ར་གི་འདེམས་ངོ་ཆ་ཁྱབ་ཀྱིས་རེ་རེ་བཞིན་དུ་སྤྱི་འོག་རེ་རེ་གི་མི་སེར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཨ་ནི་དཀའ་ངལ་དང་གདོང་ལེན་འདི་ཚུ་བསྡུ་ལེན་འབད་དེ་གིས་སྦེ་ལས་སྡེ་དང་ལས་ཁུངས་འབྲེལ་བ་ཡོད་པའི་གི་ཏེ་མཁས་མཆོག་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་ཁས་བླངས་གསལ་བསྒྲགས་བཟོ་བཟོ་གི་ཏེ་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ཁས་བླངས་གསལ་བསྒྲགས་ཀྱི་གཞི་འདི་གཞི་རྟེན་འདི་རྒྱབ་རྟེན་ཟེར་འདི་ག་ཏེ་ལུ་བཞག་ཡི་ག་ཟེར་བ་ཅིན་དང་པ་ར་རྒྱལ་ཡོངས་ཀྱི་དཔེ་འཛོམས་ཀྱི་ལྟ་བ། ཏེ་གཉིས་པ་ང་བཅས་ར་གི་དམངས་གཙོ་རྩ་ཁྲིམས་ཆེན་མོ་གི་དགོངས་དོན། ཏེ་གསུམ་པ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་སྤྱི་རྒྱ་14པའི་གི་ནང་གསུང་བཤད་གནང་མི་གི་བཀའ་སློབ་དང་འཁྲིལ་ཏེ་གིས་ཨིན་ཟེར་ཞུ་ནི། དེ་མ་ཚད་རྒྱལ་སྤྱི་གི་ཏེ་ང་བཅས་ར་གི་གྲུབ་མཐའ་ཕི་ལོ་སོ་ཕི་དང་ཐིའོ་རི་ཏེ་ཡོད་པས་ལགས། ད་ཨ་ནི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་སན་ནོ་མིག་ཟེར་འདི་ཅིག་ཨ་རྟག་དང་མ་འདྲ་བའི་གི་ཁས་བླངས་གསལ་བསྒྲགས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཕུལ་དོ་ཟེར་ཞུ་ནི། མ་པ་ག་ར་གིས་མཁྱེན། སན་ནོ་མིག་ཟེར་མི་འདི་སན་ཟེར་མི་འདི་ཉིམ་ཨིན་མས་ལགས། ང་བཅས་ར་གི་འབྲུག་མཐུན་སྒྲིལ་ཚོགས་པའི་ངོ་རྟགས་ཨིན་པས། ནོ་མིག་ཟེར་མི་གི་དཔལ་འབྱོར་གྱི་བརྗོད་ཚིག་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་གཉིས་བསྡོམས་པའི་སྒང་ལས་སན་ནོ་མིག་ཟེར། ད་ཨ་ནི་གི་གཞི་འདི་དོ་རུང་ར་ང་བཅས་ཀྱི་འབྱུང་བ་བཞི་དང་དཔལ་འབྱོར་དབང་པོ་ལྔ་ལུ་གཞི་བཞག་སྟེ་གིས་སྦེ་དང་པ་ར་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་བཏང་ནི། གཉིས་པ་ཟེར་མི་སྡེ་ཞབས་ཏོག་གི་གཙོ་རིམ་སྒྲིག་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དུས་ཚོད་གནམ་མེད་ས་མེད་ཅིག་མིན་འདུག། ང་ར་གི་ཁས་བླངས་གསལ་བསྒྲགས་འདི་ཚུ་ཞུ་མི་ཚར་ལགས། ཡོདཔ་ཅིག་ཁས་བླངས་གསལ་བསྒྲགས་215དེ་ཅིག་ཡོད་པས་ང་བཅས་ཀྱི་ནང་ལུ། ད་ཨ་ནི་ཁག་ཆེ་བའི་གི་ཁས་བླངས་གསལ་བསྒྲགས་ལོག་ཅི་ལོག་ཅི་མི་མང་ལུ་གསལ་ལེགས་ཤོམ་སྦེ་ང་བཅས་ཀྱིས་གསལ་བསྒྲགས་འབད་དགོ་པའི་གི་དོན་ཚན་དག་པ་ཅིག་ཡོད། འདི་ནང་ལུ་དང་པ་ར་ཨོསི་ཊེ་ལི་ཡ་གི་འདི་མས། ཨོསི་ཊེ་ལི་ཡ་ལུ་སྨན་ཁང་ཉོ་ནི་གི་འདི། ཨ་ནི་འདི་ལོག་ཅི་ལོག་ཅི་ག་དེ་ཅིག་ང་བཅས་ར་འདེམས་ངོ་དང་གཙོ་འཛིན་གྱིས་ག་དེ་ཅིག་ལེགས་ཤོམ་སྦེ་ཕར་གསལ་བསྒྲགས་འབད་རུང་ར་དོགས་པ་འདི་ཚུ་ལོག་ཅི་ལོག་ཅི་འོང་དེས། ཨ་ནི་གིས་ང་ར་གི་ཁ་ཐུག་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི། ད་ཨོསི་ཊེ་ལི་ཡ་གི་སྨན་ཁང་འདི་ཏེ་ང་བཅས་ར་གཞུང་གིས་ཏི་རུ་བཏང་སྟེ་གིས་སྦེ་ཉོ་ནི་མེན་ཟེར་ཞུ་ནི། ང་བཅས་ར་ཨ་ལུ་ཚུ་མར་ལེ་ཤ་འདུག་ལགས། 30000དེ་ཅིག་འདུག། ཨ་ནི་གི་གཞི་བཙུགས་འབད་ནི་གི་སྦེ་ཁོང་ར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་གཞི་བཙུགས་འབད་ནི་གི་སྦེ་ཐག་བཅད་བཅདཔ་ཨིན་ཟེར་ཞུ་ནི། ཐད་རི་བ་རི་སྦེ་ར་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ང་བཅས་འབད་ཡང་འབད་ཚུགས། ཏེ་འོང་འབབ་འབོར་ཆེ་ཏོག་ཏོ་སྦེ་ཨ་ནཱ་ལས་བཟོ་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ཡར་གདན་ས་ལས་འགན་གདན་ས་འདི་ཞབས་ཏོག་གདན་ས་ཀྱི་ཨ་ནི་གནམ་མེད་ས་མེད་ཏེ་མི་སེར་ཆ་ཁྱབ་ཀྱིས་ཏེ་ཧ་མ་གོ་བར་སྦེ་ལེ་ཤ་ཅིག་ར་ཏེ་གདོང་ལེན་བྱུང་དེས་ཟེར་ཞུ་ནི། དེ་བཟུམ་སྦེ་ང་བཅས་ཤར་ཕྱོགས་ལུང་ཕྱོགས་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་ལུ་ཡང་ང་བཅས་བརྩོན་ཤུགས་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱིས་རིམ་པ་བཞིན་དུ་སྦེ་དཔལ་འབྱོར་འདི་གཙོ་རིམ་སྒྲིག་དོ། གཉིས་པ་ཟེརཝ་ད་ལུ་ང་བཅས་རའི་མི་མང་ཞབས་ཏོག་ཕུལ་ནི་ནང་ལུ་ཏེ་གཙོ་རིམ་སྒྲིག་སྟེ་ཡོད་ཟེར། བི་ཛི་ནེསི་བི་ཛི་ནེསི་བི་ཛི་ནེསི་ལགས། འབྲུག་མཐུན་སྒྲིལ་ཚོགས་པ་གིས་དཔལ་འབྱོར་ཚོང་གོང་འཕེལ་བཏང་ནི་གི་ནང་ལུ་གཙོ་རིམ་སྒྲིག་དོ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་གི་ནང་ལུ་དང་པ་ར་འབྲུག་ཕུན་སུམ་ཚོགས་པ་གི། ལགས་སོ་ལགས་སོ་ལགས། ཏེ་ང་ར་གི་ཁ་ཐུག་ལས་ཏེ་ལྷན་རྒྱས་གདན་ས་འདི་ཞབས་ཏོག་གདན་ས་དང་ཏེ་ཨོསི་ཊེ་ལི་ཡ་གི་སྨན་ཁང་གི་བཙུགས་ནི་གི་དྲི་བ་མེན་པར་འབད་ཞིནམ་ད་ལུ་བཙག་འཐུ་ལས་གྲུབ་པའི་གི་འཐུས་མི་ཆ་ཁྱབ་ཀྱི་ཡིག་ཚང་འདི་ནང་འདེམས་ཁོངས་ནང་བཙུགས་ནི་ཟེར་ཨིན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདེམས་ཁོངས་ནང་ཡིག་ཚང་བཙུགས་པ་ཅིན་ཁྱིམ་47རྐྱབ་དགོ་པས་ལགས། 47རྐྱབ་ནི་གི་དོན་ལུ་མ་རྩ་ག་དེམ་ཅིག་འགྱོཝ་མས་ག་རྩིས་རྐྱབ་ཅི་ག་ཟེར། ཁྱིམ་རྐྱབ་ད་ལུ་ག་དེ་སྦེ་འགྱོཝ་མས་གུ་དེ་སྦེ་འགྱོཝ་མས་ག་ར་རྐྱབ་ཅི་ག་ཟེར། འདི་ང་ར་གི་ཁ་ཐུག་ལས་འབད་བ་ཅིན་ཨ་ཙི་ཙི་ཁས་བླངས་དང་ལྡན་པའི་གི་ཁས་བླངས་ཨིན་ན་ཟེར། ཨ་ནི་གི་ཏེ་ད་རུང་དེ་ལས་ང་བཅས་ར་གི་ས་གནས་གཞུང་འདི་ག་ཅི་འབད་ནི་ཨིན་ན་ཟེར་ཨ་ནི་གི་སྐོར་ལས་གསུང་གནང་ལགས། ལགས་སོ། ལགས་སོ་བཀའ་དྲིན་ཆེ། འདི་ཁ་གསལ་རྐྱབ་ནི་གི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ང་བཅས་ར་གི་འདེམས་ངོ་ཆ་ཁྱབ་ག་དེ་སྦེ་ཡོད་ག་ཟེར་བ་ཅིན་རང་དོན་རྒྱབ་བཅུག་བཞག་སྟེ་གིས་སྦེ་ཏེ་མི་སེར་གྱི་དོན་ལུ་གདོང་ཁར་འཐོན་ནི་སྦེ་ག་ར་ཁ་སླབ་སྟེ་ཡོད་ཟེར། དམངས་ཀྱི་ལག་མོ་དགུ་གི་ཐོམ་བཅག་ཟེར་མི་འདི་ཨ་ནི་མས་ཟེར་ཞུ་ནི་ལགས། འདེམས་ཁོངས་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་ཏེ་བཀའ་གནང་ནི་འདུག་ཟེར་ཞུ་ནི་ལགས། འདེམས་ངོ་ཆ་ཁྱབ་བཙག་འཐུ་ལས་གྲུབ་པའི་གི་འདེམས་ངོ་དང་ཚོགས་སྡེ་གི་འདུས་མི་ཚུ་ནང་ཐིམ་ཕུག་སྡོད་ནི་གི་མེན་ཟེར་ལོག་ཅི་ལོག་ཅི་གསུང་ས་མཇལ་ཡི་ཟེར་ཞུ་ནི། ཁྱེད་ར་གི་མི་སེར་གྱི་ཞབས་ཏོག་ཞུ་ནི་ཨིན་པ་ཅིན་རང་སོ་སོའི་གི་འདེམས་ཁོངས་རང་སོ་སོའི་རྫོང་ཁག་ནང་འགྱོ་སྟེ་གི་ཞབས་ཏོག་ཞུ་དགོ་ཟེར་ཏེ་ལོག་ཅི་ལོག་ཅི་ར་དྲན་གསོ་འབད་ས་ང་གིས་མཇལ་ཡི་ཟེར་ཞུ་ནི། དེ་འབདཝ་ད་ལུ་ད་ལྟོ་ཚུན་ཚོད་ག་དེ་སྦེ་འདུག་ལགས། འདེམས་ངོ་དང་ཚོགས་སྡེ་གི་འཐུས་མི་འདི་ཚུ་ཏེ་ཚར་གཅིག་བཙག་འཐུ་གྲུབ་ལོ་གཅིག་ནང་ལུ་ཚར་གཉིས་ལས་བརྒལ་མི་ལྷོད་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱི་མི་སེར་གྱི་ཞབས་ཏོག་འདི་ཐད་ཀར་དུ་ཁོང་ར་གིས་འབད་ས་ལུ་ལྷོད་མི་ཚུགས་པས་ཞུ་ནི། ད་ཨ་ནི་འབདཝ་ད་ལུ་ཁྱིམ་རྐྱབ་དགོཔ་མེད་ལགས། འདེམས་ཁོངས་ནང་ལུ་འདེམས་ངོ་ཆ་ཁྱབ་རང་སོ་སོ་གི་ཁྱིམ་འདུག། རེནཊ་སྤྲོད་དགོཔ་ཡང་མི་དགོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་ཆ་ཁྱབ་ག་ར་དམངས་ཀྱི་ལག་མོ་དགུ་གི་ཐོམ་བཅག་ཟེར་བའི་གི་བཅག་ཧུམ་མི་གི་འདེམས་ངོ་ཙང་ཙ་ར་ཡོད་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ལགས་འབྲུག་མཉམ་རུབ་ལུ་ལགས། ད་རེས་ནཱ་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་དང་ང་ནཱ་ཕར་དང་ཚུར་སྦེ་ ཏེ་དེ་སྦེ་རྩོད་བསྡུར་གྱི་ལས་རིམ་ནང་བཅའ་མར་གཏོགསཔ་ད་གནམ་ལོ་2018ཀྱི་སྣང་བ་ཡང་ཤར་ཡི་ཟེར་ཞུ་ནི་ལགས། གནམ་ལོ་2018ཀྱི་ཐད་ཁར་འབད་བ་ཅིན་ཕུན་སུམ་ཚོགས་པ་གི་འདེམས་ངོ་སྦེ་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་གུ་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་གསུངས་ས་མཇལ་ཡི་ལགས། ད་ལོ་ལྔ་གི་རྒྱབ་ལས་འཁྲབ་སྟེ་ཅོག་ར་འཐདཔ་ཅིག་གུ་ཨིན་རུང་ཚོགས་པ་འདི་སོ་སོ་ཅིག་ནང་ལས་འབད་འབདཝ་ད་ང་ར་གི་སེམས་ཁ་ལུ་དོགས་པ་འདི་ཡང་ཅིན་ཕུན་སུམ་ཚོགས་པ་གི་ལྟ་བ་འདྲ་མཉམ་དང་དྲང་བདེན་འདི་ལུ་བློ་གཏད་དང་ཡིད་ཆེས་མེད་ནི་འདི་གིས་ཨིན་ན། ཡང་ཅིན་གནད་དོན་གཞན་ག་ཅི་ཅིག་ལུ་བརྟེན་ཏེ་གིས་ཨིན་ན། ཨ་ནི་ཅིག་ཏེ་ཚོགས་པ་གསོ་དགོ་པའི་གི་རྒྱུ་མཚན་ཅིག་གསུངས་པ་ཅིན་ཏེ་མི་སེར་ལུ་ཡང་དོགས་པ་འདི་ར་འོང་ཟེར་དེ་སྦེ་མནོཝ་མས་ལགས། བཀའ་དྲིན་ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་ཨ་ནི་དྲི་བ་འདི་ཐད་ཀར་དུ་ཐོན་འོང་ཟེར་ར་ང་མནོ་ཡི་ལགས། ད་ནཱ་མཉམ་རུབ་ཀྱིས་མེན་རུང་ར་ཏེ་ང་བཅས་ཆ་རོགས་གཅིག་གིས་ཏེ་ཐད་རི་བ་རི་ཐོན་འོང་ཟེར་ཞུ་ང་དེ་སྦེ་མནོ་སྟེ་ཡོད་ཟེར་ཞུ་ནི་ལགས། འདི་གི་ལན་འདི་ཐད་ཀར་དུ་སྦེ་ང་ལུ་མེད་ཟེར་ཞུ་ནི། ག་ར་གིས་མཁྱེན་ས་ཨིན། ནཱ་བུ་གིས་ལེགས་ཤོམ་སྦེ་ཐུགས་བཞེད་གནང་ད་རང་སོ་སོ་གིས་མཁྱེན་ས་ཨིན་པས། ལྟ་བ་གཞི་རྩ་ལེགས་ཤོམ་མེད་ཟེར་ད་ལྟོ་ལས་ཞུ་ནི་མེད་ལགས། ང་ར་ཡང་འབྲུག་ཕུན་སུམ་ཚོགས་པ་ནང་ལུ་ཡོདཔ་ཅིག་ཏེ་ཕྱིར་འཐེན་མ་འབད་བར་ཡོདཔ་ཅིག་ཟླཝ་དག་པ་ཅིག་སྡོད་ཅི་ལགས། དེའི་སྒང་ལས་དེའི་ཤུལ་ལས་ང་ར་ལས་སྡེ་ཅིག་ནང་ལུ་འཛུལ་འབདཝ་ད་ལུ་ཕྱིར་འཐེན་འབད་དགོཔ་ཐོན་སོ་ཡི་ཟེར་ཞུ་ནི། ཏེ་ལོག་འཛུལཝ་ད་ལུ་དེ་ནང་ལུ་ངེ་གི་སེམས་འདི་ར་འགྱུར་ཡར་སོ་ཡི་ཟེར། དེ་གི་དོན་དག་འདི་ག་ར་གིས་མཁྱེན་ས་ཨིན། ནཱ་བུ་གིས་གཟིགས་ས་ཨིན་སྨོ་ཤིག་ལགས། ད་ཨ་ནི་ཚུ་ང་ར་གི་ཁ་ཐུག་ལས་ཐད་ཀར་དུ་གི་ལན་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བྷུ་ཊཱན་རྟེན་འབྲེལ་པར་ཊི། ལགས་སོ་ལགས། ད་ཧེ་མ་ནཱ་བྷུ་ཊཱན་མཐུན་སྒྲིལ་ཚོགས་པ་ནང་མ་འཛུལཝ་ད་ལུ་ཧེ་མ་ཧ་ཛར་ནཱཐ་ཀྱི་ལས་སྡེ་ནང་ལུ་ལྡོག་ཕྱོགས་མདོ་ཆེན་སྦེ་བཞུགས་ནུག་ལགས། ད་མི་སེར་མང་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་ད་ཧ་ཛར་ནཱཐ་ཀྱི་འོང་འབབ་མིན་འདུག་ཁུངས་མིན་འདུག་ཟེར་གནམ་མེད་ས་མེད་ལཱ་ཨིན་མས་ཟེར་ཏེ། དེ་བ་འདི་ཨེ་མ་དང་ཀེ་བ་བཙུགས་ཏེ་འབད་བ་ཅིན་ཏེ་འོང་འབབ་འོང་མས་ཟེར་མས། ཏེ་མི་ལ་ལུ་ག་དེ་སླབ་སྨོ། ཁོ་ནཱ་འབད་བའི་སྒང་ལས་སྲིད་ཚོགས་ནང་སྤྲོ་བ་ཡོད་ནི་འདི་མི་ཚུ་དང་འབྲེལ་བ་འཐབ་ནི་གི་དོན་ལས་ཨ་ནཱ་འཛུལ་འཛུལཝ་མས། དེ་ལས་ནཱ་འོངམ་ཅིག་འགྱོ་ཡར་སོ་ཡི་ཟེར་ཨ་ནི་འདུག། ཏེ་ཨ་ནི་ད་རེས་མི་མང་ལུ་ཁ་གསལ་སྦེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། གནམ་མེད་ས་མེད་ཁ་གསལ་རྐྱབ་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཨིན་ལགས། ད་ང་ར་2018ལས་སྲིད་ཚོགས་ནང་འཛུལ་ཏེ་གིས་སྦེ་ཏེ་ཤུལ་ལས་སྲིད་ཚོགས་ནང་བཅའ་མར་གཏོགས་ནི་ཟེར་མི་འདི་ང་ལུ་སེམས་ཁར་ཡང་མ་འོང་ཟེར་མ་པ་ལས་ར་མ་འོང་ཟེར་ཞུ་ནི་ལགས། ང་ར་ལཱ་ཅིག་འབད་དེ་གིས་སྦེ་ཏེ་བཟའ་ཚང་སྐྱོང་ནི་གི་སེམས་འདི་ཅིག་ཟེར་ཞུ་ནི། ད་ཧ་ཛལ་ནཱཐ་ནང་ལུ་ང་མདོ་ཆེན་སྦེ་འགྱོ་བའི་གི་ནམ་འདི་ལུ་ཡོདཔ་ཅིག་ཧ་ཛལ་ནཱཐ་གཞི་བཙུགས་འབད་དེ་གིས་སྦེ་ལོ་བརྒྱད་དེ་ཅིག་ཡར་སོང་ནུག། བརྒྱད་དེ་ཅིག་འགྱོ་སྟེ་འབད་དེ་འབད་ས་ཅིག་རུང་འདི་ནང་ལུ་གོ་བརྡ་སྤྲོད་མ་ཚུགས་པའི་གི་མི་སེར་གྱིས་གོ་བ་ལེན་མ་ཚུགས་པའི་གི་གནམ་མེད་ས་མེད་དཀའ་ངལ་འདུག་ནུག་ཟེར་ཞུ་ནི་ལགས། ངེ་གི་ཧེ་མ་གི་མ་མཛད་པས་ཟེར་རྩ་དང་པོ་ལས་ར་མེན་པས། གོ་བ་བརྡ་སྤྲོད་ངེ་གི་འདི་ཊེཀ་ནི་ཀལ་ནང་ལུ་མེན་ལགས། མི་སེར་དང་གཅིག་ཁར་གོ་བ་སྤེལ་ནི་གི་མི་སེར་དང་གཅིག་ཁར་མི་སེར་དང་ལས་སྡེ་གཅིག་ཁར་མཐུན་འགྲིག་འབད་ནི་གི་དོན་ལུ་ཨིན་ཟེར་ཞུ་ནི། ད་འདི་ནང་ལུ་ཊེཀ་ནི་ཀལ་གྱི་པོརོབ་ལེམ་འདི་དཀའ་ངལ་འདི་ང་གིས་གནམ་མེད་ས་མེད་ཅིག་འདི་ནང་ལུ་འགན་ཁུར་ཡང་མེད། འགན་འཁྲི་ཡང་ང་ལུ་མེད་ཟེར་ཞུ་ནི། ང་ར་གི་འགན་ཁུར་དང་འགན་འཁྲི་འདི་ག་ཅི་སྨོ་ཟེར་བ་ཅིན་མི་སེར་ལུ་གོ་བ་སྤྲོད་ནི། གོ་བ་འདི་ག་ཅི་སྨོ། ད་ཤིང་རྡོག་མ་མ་བཏོག་པའི་གི་དཀའ་ངལ་འདི་ག་ཅི་སྦེ་ཨིན་ན་ག་དེ་སྦེ་ཨིན་ན། ད་ལས་ཕར་ཏེ་རྡོག་མ་བཏོག་བཏུབ་པ་ཅིན་ག་ཅི་བཟུམ་ཅིག་ཞིབ་འཚོལ་འབད་དགོཔ་འདུག་ག། ད་ཨ་ནི་ཚུ་མ་བཏུབ་བཏུབ་སྦེ་ར་ང་ར་གི་ཁ་ཐུག་ལས་མི་སེར་ལུ་ཞུ་ཡི་ཟེར་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པ་ལུ། ལགས། ངེ་གི་དྲི་བ་འདི་ད་ཧེ་ཛལ་ནཊ་ནང་མེན་ཟེར་ཞུ་ནི་ལགས། ད་ཁས་བླངས་ནང་ལུ་ང་གིས་ལེགས་ཤོམ་ཅིག་སྦེ་ཧ་གོ་མ་ཚུགས་ལགས། ཁས་བླངས་ནང་ལུ་ཏེ་ཨ་ནི་ང་བཅས་ར་གི་སོ་ནམ་གྱི་ད་ལཱ་འབད་མི་གི་ནང་ལས་ཏེ་བརྒྱ་ཆ་40ཨིན་ན་ཅིག་ད་སོ་ནམ་གྱི་ལཱ་མེན་པར་འབད་ཞིནམ་ལས་ཏེ་ཁོང་ཕར་ལས་ཐོན་ཏེ་གིས་སྦེ་ཏེ་ལཱ་གཞན་ཁར་ལུ་བཙུགས་ནི་གི་ཨིན་ཟེར་ཁས་བླངས་ཅིག་འདུག་ཟེར་ཞུ་ནི་ལགས། ལགས། འདི་43%ཨིན་ལགས། ང་བཅས་ར་གི་unproductive labor force in agriculture sector ཟེར་ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ད་ཕམ་འདི་ཚུ་གིས་ང་བཅས་ར་གི་བུ་གཞི་འདི་ཚུ་དང་ཕུ་བཟུམ་སྦེ་ལཱ་འབད་དེ་གིས་སྦེ་སོ་ནམ་ལས་བརྟེན་ཏེ་གིས་སྦེ་གོང་འཕེལ་འགྱོ་ནི་གི་ཏེ་ཏི་རུ་བཟོ་ནི་གི་འདི་མནོ་བསམ་ཡོད་པ་ཅིན་འདི་འཛོལ་བ་ནོར་བ་འཁྲུལ་བ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ཏི་རུ་བལྟ་དགོ་པ་ཅིན་ཏེ་ང་བཅས་ར་གི་ལཱ་འབད་ས་འདི་འདི་ནང་ལུ་མེན་པས། ཨིན་རུང་ང་བཅས་བཟའ་འཐུང་ཅིག་ལང་མི་གི་འདི་ནང་ལུ་འོས་འབབ་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་གྱི་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་གི་ལྟ་བ་འདི་ར་འབྲུག་མཐུན་འབྲེལ་མི་སེར་བསྟུན་གྲོས་ཟེར་ག་ཅི་ར་འབད་རུང་མི་སེར་དང་གཅིག་ཁར་བསྟུན་གྲོས་རྐྱབ་དགོ་པས་ཟེར། མི་སེར་དང་གཅིག་ཁར་བསྟུན་གྲོས་རྐྱབ་པའི་ནམ་དུས་འདི་ལུ་ད་ཏེ་ཚོགས་པའི་ངོ་ཚབ་ཚུ་གིས་མ་ཐོབ་ཚུན་ཚོད་མས། ཐོབ་ཚར་ཞིནམ་ད་ཏེ་འགྲུལ་ཤིང་ཅིག་ར་མི་ཐོབ་པས་ཟེར་བའི་གི་ཉམས་མྱོང་བཀོདཔ་མས་ཟེར་ཚོགས་བདག་གིས་འབད་ར་མི་ཚུགས་པས་ཟེར་གསུངས་ཏེ་ལགས། མི་སེར་གྱི་རེ་བ་འདི་ཐ་ན་ ནོར་ཅིག་ཕར་གིས་ཟ་ད་དེ་སྦེ་ཟེར་བཅུག་རུང་ཁྲིམས་ཀྱི་དཀའ་ངལ་སེལ་དགོ་པའི་གི་རེ་བ་བཟུམ་ཅིག་སྦེ་ང་ར་གིས་དེ་སྦེ་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་མི་སེར་དང་བསྟུན་གྲོས་མི་སེར་དང་བསྟུན་གྲོས་མི་སེར་དང་བསྟུན་གྲོས་ར་ཟེར་ག་ཅི་ར་མི་སེར་གྱི་དབང་དུ་བཏང་སྟེ་གི་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ད་རེས་ཚོགས་རྒྱན་འདི་གི་ཁེ་ཕན་འདི་ར་མེན་ན་ཟེར་མནོ་བའི་གི་མནོ་བསམ་བཏང་ཡི་ཟེར་ནི་མས་ལགས། ད་ཨ་ནི་འབད་ནི་འདི་གིས་མི་སེར་གྱི་བསྟུན་གྲོས་དང་གཅིག་མི་སེར་གྱི་བསྟུན་གྲོས་དེ་བ་ལྷགཔ་འབད་ཞིནམ་ད་ལུ་རྒྱལ་ཁབ་ཀྱི་ལས་སྣ་ག་ཅི་བཟུམ་འདུག་ག་གནས་སྟངས་ག་ཅི་བཟུམ་འདུག་ག་འདི་བལྟ་དགོཔ་འདི་ཁག་མི་ཆེ་ག་ཟེར་ལགས། ལགས་སོ། ལགས་སོ། ད་ཐད་ཀར་དུ་ཞུ་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་སྲིད་ཚོགས་འདི་ཚུ་གིས་ཏེ་ཁས་བླངས་དང་འཆར་གཞི་འདི་ཚུ་བསྟུན་གྲོས་འབད་ནུག་ག་ཟེར་བ་ཅིན་ད་ནཱ་གིས་ཞུ་བ་ཕུལ་དོ་བཟུམ་སྦེ་སྲིད་ཚོགས་ཀྱི་དབང་དུ་ལུ་བལྟ་སྟེ་གི་སྦེ་རྐྱངམ་ཅིག་བསྟུན་གྲོས་མཛད་ནུག་ཟེར་ཞུ་ནི་ལགས། ད་ང་ར་ཕྲང་ཞུ་གེ། ནཱ་འབྲུག་རྒྱལ་ཁབ་ནང་ལུ་རྫོང་ཁག་20གི་ནང་ལུ་རྫོང་ཁག་20མ་བཀོ་བའི་གི་ས་གོ་མེད། སྤྱི་འོག་འབད་བ་ཅིན་ཡོདཔ་ཅིག་800་900ནང་ལུ་ལྷོད་ཚར་ཡི། རྒེད་འོག་འབད་བ་ཅིན་ག་ར་ཁྱབ་ཚར་ཡི་ཟེར་ཞུ་ནི། མི་སེར་བསྟུན་གྲོས་འདི་ཁག་ཆེ་ལགས། ད་ང་བཅས་ཀྱིས་སྲིད་ཚོགས་འདི་ཚུ་བཟོ་བའི་གི་ནམ་དུས་ལུ་ཡང་ཏེ་ཁྱད་ཆོས་དག་པ་ཅིག་གིས་བཟོ་བཟོཝ་རྩ་དང་པོ་ལས་ར་མེན་ཟེར་ཞུ་ནི། མི་སེར་གྱི་ཁ་ཐུག་ལས་ཁོང་འགོ་ཁྲིདཔ་དག་པ་ཅིག་འོང་སྟེ་གི་སྦེ་སྲིད་ཚོགས་འདི་བསྟུན་གྲོས་འབད་དེ་གི་སྦེ་བཟོ་དགོ་པས་ཟེར་ཏེ་ཁོང་ར་གི་ཁ་ཐུག་ལས་འོང་དེས་ཟེར་ཞུ་ནི། ད་ཨ་ནི་གཞི་བཞག་སྟེ་གི་སྦེ་ང་བཅས་ར་གིས་བསྟུན་གྲོས་འབད་དགོ་པས་ཟེར་མི་འདི་ང་བཅས་ཁྱད་ཆོས་དག་པ་ཅིག་གིས་ཁོང་ལུ་སླབ་སླབ་རྩ་དང་པོ་ལས་ར་མེན། ཏེ་སྲིད་ཚོགས་བཟོ་མི་ཁོང་ར་མི་སེར་ཆ་ཁྱབ་འབད་ནི་འདི་གིས་མི་སེར་ཁ་ཐུག་ལས་ཏེ་ཁོང་ར་ཞུ་བ་བཞིན་དུ་ང་བཅས་ར་གིས་བསྟུན་གྲོས་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ད་ད་ཅི་འབྲུག་ཕུན་སུམ་ཚོགས་པའི་ཁ་ཐུག་གི་དྲི་བ་གཉིས་པ་འདི་ནཱ་གིས་གོ་སྐབས་ལེན་མ་ཚུགས། ཨ་ནི་ར་ཞུ་གེ་ལགས། གལ་སྲིད་ད་ཚོགས་པའི་གི་འདེམས་ངོ་ཚུ་ས་གོ་ནང་ཞུགསཔ་འདྲཝ་ཅིག་འབད་བ་ཅིན་བཟོ་མང་པ་ཅིན་མགོ་ཧོང་མི་ཚུ་ལུ་ད་མ་ས་གནས་གཞུང་གི་ཞབས་ཏོག་ཕུལ་ནི་གུ་ཐོབ་མི་ཕོག་ག་ལགས། ཏེ་ཐད་ཀར་དུ་སྦེ་ར་ཕན་ཐོགས་ཟེར་ཞུ་ནི། ང་བཅས་ཀྱི་terms of reference ས་གནས་གཞུང་གི་ནང་ལུ་གནམ་མེད་ས་མེད་ཅིག་ང་བཅས་འབད་དགོཔ་མེད་ཟེར་ཞུ་ནི་ལགས། ད་ང་བཅས་ར་གི་འདེམས་ངོ་རེ་རེ་གི་པྲོ་ཇེཀཊ་རེ་རེ་ང་བཅས་ཀྱིས་ལག་ལེན་འཐབ་བཅུག་ནི་ཟེར་འདི་ནང་ལུ་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་བཀོད་ཁྱབ་འདི་ཏེ་དང་པ་ད་ཁོང་ར་ཁ་ཐུག་ལས་ཁས་བླངས་ཏེ་ཞུ་ཞིནམ་ད་ལུ་ནང་འཁོད་ལུ་རྩོད་འགྲན་འབད་ཏེ་དེ་ལས་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ཏེ་དེ་ཅིག་སྦེ་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ག་ར་གིས་མཁྱེན་ལགས། ད་ང་བཅས་ནཱ་ལས་དྲི་བ་གི་གདམ་ཁ་ཅིག་ཕུལ་ཞིནམ་ད་ལུ་ཏེ་ཨ་ནི་གུ་གསལ་ཞུ་དང་རྩོད་འགྲན་གྱི་རིམ་པ་འདི་ཨིན་ཟེར་ཞུ་ནི། ཏེ་ད་རེས་ཀྱི་འདི་ནང་ལུ་ཏེ་ཚོགས་པ་ལྔ་ཡོདཔ་ལས་བརྟེན་ཏེ་གི་སྦེ་ཚོགས་པའི་ངོ་ཚབ་དང་འཁྲིལ་ཏེ་གི་སྦེ་ང་བཅས་ཀྱི་དྲི་བ་ལྔ་པ་འདི་དྲི་བ་གྱངས་ཁ་ལྔ་འབད་མི་འདི་འགྱུར་བ་མེད་པར་ར་ཏེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་དྲི་བ་གི་རིམ་པ་འདི་ད་གོ་སྐབས་ད་རིམ་པ་སྒྲིག་སྟེ་ར་ཕུལ་གེ། དང་པ་ར་མི་སེར་དམངས་གཙོ་ཚོགས་པ་ལུ་ཕུལ་གེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་དྲི་བ་གི་ཤོག་ཁྲམ་འདི་ཚར་གཅིག་སྟོན་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། དང་པ་གཉིས་པ་གསུམ་པ་བཞི་པ་ལྔ་པ། དང་པ་ཞུ་གེ་ལགས། ལགས། དང་པ་འདི་ར་ཞུ་གེ་ཟེར་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་དྲི་བ་དང་པ་འདི་ཁ་ཕྱེ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཁྲལ་བསྡུ་ལེན་གྱི་ལམ་ལུགས་ཟེར་མས་ལགས། ཁྲལ་བསྡུ་ལེན་གྱི་ལམ་ལུགས་ཟེར་ཨ་ནི་གུ། ལགས་སོ་ལགས། ད་ང་བཅས་ར་རྒྱལ་ཁབ་འདི་གོང་འཕེལ་འགྱོ་ཡི་འགྱོ་ཡི། ད་ཁྲལ་འདི་ཡང་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཁྲལ་འདི་ཧེ་མ་ལས་ར་ང་བཅས་ཀྱི་ལམ་ལུགས་ཡོད་ལགས། དེ་འབདཝ་ད་ང་བཅས་ཀྱིས་ཏི་རུ་ནང་སྦེ་མེན་པར་དེ་ག་ལས་ར་ཁྲལ་འདི་ང་བཅས་བྱུག་དགོ་པའི་ཁྲལ་བཏབ་ནི་གི་སྲོལ་འདི་ཏེ་ཧེ་མ་ལས་ར་ཡོད་ཟེར་ཞུ་ནི། ཏེ་ད་རེས་གོང་འཕེལ་བཏང་སྟེ་ང་བཅས་ཀྱི་ཞབས་ཏོག་འདི་མི་སེར་ལུ་ལེགས་ཤོམ་ཕུལ་དགོ་པ་ཅིན་ཏེ་ང་བཅས་ཀྱིས་ཁྲལ་བསྡུ་ནི་འདི་ཏེ་ཁག་ཆེ་ར་ཆེ་ཟེར་ཞུ་ནི། ད་ང་བཅས་ཀྱི་ཁྲལ་འདི་ཧེ་མ་ད་ས་གི་ཁྲལ་དང་ཏེ་གཞན་མི་ཁྲལ་འདི་ཚུ་འདི་བསྡུ་ནི་གི་སྲོལ་འདུག་ལགས། དེ་འབདཝ་ད་ཧེ་མ་ང་བཅས་འགོ་དང་པ་ཁྲལ་འདི་ཆུ་གི་ཁྲལ་འགོ་བཙུགསཔ་ད་ལུ་ལགས། ཏེ་མི་སེར་གྱིས་གོ་བ་བརྡ་སྤྲོད་འདི་ཡང་ལེགས་ཤོམ་མི་སེར་གྱིས་ལེགས་ཤོམ་ཧ་གོ་དགོ་པས་ལགས། ཆུ་གི་ཁྲལ་བཀལཝ་ད་ལུ་མི་སེར་ག་ར་གིས་ད་ཆུ་ཟེར་མི་འདི་ང་བཅས་ར་ད་སྟོང་པ་སྦེ་ཨིན། ང་བཅས་ར་གི་རང་བཞིན་གྱིས་ཨིན། ད་ཆུ་ལུ་ཡང་ཁྲལ་བཀལཝ་མས་ཟེར་གྱི་ཏེ་ཨ་ནི་བཟུམ་མའི་གི་ཚོར་སྣང་ཤར་ཡི་ལགས། ཏེ་ཨིན་རུང་ཡང་ཏེ་ང་བཅས་ཆུ་འདི་མར་གཙང་ཆུ་ལས་ཐོན་མི་ཆུ་འདི་གིས་མེན་པར་འབད་ཞིནམ་ལས་ཏེ་གཙང་ཆུ་ལས་ཐོན་མི་གི་ཆུ་འདི་ཏེ་ལེགས་ཤོམ་སྦེ་ཧིང་སངས་ས་བཟོ་སྟེ་གི་སྦེ་ཁྱེད་ཀྱི་སྒོ་ཁར་བཀལ་མི་འདི་ཨ་ནི་གི་ཞབས་ཏོག་ལས་བརྟེན་ཏེ་གི་སྦེ་ཏེ་ཁྲལ་བཀལ་ཡི་ཟེར་ཞུ་ནི་ལགས། ཏེ་ང་བཅས་འབྲུག་ལུ་ཡང་ཁྲལ་ཡོད་ཟེར་ཞུ་ནི་ལགས། རང་གི་འོང་འབབ་ཐོན་ཐོན་མི་གི་འོང་འབབ་ཀྱི་ཁྲལ། དེ་ལས་ང་བཅས་ར་གི་ཚོང་ལཱ་འབད་བ་ཅིན་ཚོང་ལཱ་གི་ཁྲལ། ཏེ་གཞན་མི་ང་བཅས་ར་གི་ཀམ་པ་ནི་གི་བཟུམ་ཅིག་འབད་བ་ཅིན་ཀམ་པ་ནི་གི་ཀོར་པོ་རེཊ་ཁྲལ། ཏེ་ཁྲལ་འདི་ཏེ་ཧམ་པ་རྣམ་པ་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནང་འཁོད་ཀྱི་འོང་འབབ་འོང་ས་གི་ས་གོ་སྦོམ་ཅིག་འདི་ང་བཅས་ར་གི་ཁྲལ་བསྡུ་ལེན་ལས་བརྟེན་ཏེ་འབད་དགོ་ཟེར་ཞུ་ནི། ཏེ་ད་རེས་ང་བཅས་ཀྱི་རྩ་ཁྲིམས་ཆེན་མོ་དང་འཁྲིལཝ་ད་ང་བཅས་ར་གི་ད་རྒྱུན་སྐྱོང་གི་མ་དངུལ་འདི་ ཏེ་ང་བཅས་ར་གི་ནང་འཁོད་ཀྱི་འོང་འབབ་ནང་ལས་འཐེན་དགོ་ཟེརཝ་ད་ལུ་ནང་འཁོད་ཀྱི་འོང་འབབ་ལས་འཐེན་མི་གི་ཏེ་སྦོམ་ཤོས་འདི་ར་ཏེ་འདི་ཁྲལ་འདི་ང་བཅས་ར་གི་ཁྲལ་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁྲལ་འདི་ག་དེམ་ཅིག་བཀལ་ན་ཏེ་ང་བཅས་ཀྱི་འདི་འོས་འབབ་ཡོདཔ་སྦེ་བཀལ་དགོ་ཟེར་ཞུ་ནི་ལགས། ཏེ་ད་རེས་ཁམས་ཅིག་ཁར་ལུ་ཏེ་ང་བཅས་ས་དང་ང་བཅས་ཀྱི་ཁྱིམ་འདི་ཚུ་གི་ཁྲལ་འདི་ཏེ་སེང་ནུག་པ་ལགས། ཏེ་ཨ་ནི་སེངམ་ད་ལུ་ཏེ་མི་སེར་འདི་ཚུ་ཨ་ཙི་ཚ་གྱང་ལང་ཅི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་རེས་འོང་འབབ་ག་ནི་མེད་པའི་གི་དུས་ཚོད་སྦེ་ཏེ་ནད་ཡམས་ཀྱི་འོང་འབབ་མེད་པའི་སྐབས་སུ་ལུ་ཏེ་ཁྲལ་འདི་ཡར་སེང་བའི་སྒང་ལས་ཏེ་མི་སེར་འདི་ཚུ་གནམ་མེད་ས་མེད་རྣམ་རྟོག་ལང་ནུག། ཏེ་ཨ་ནི་འབད་ནི་གིས་ང་བཅས་ཁས་བླངས་ནང་ལུ་ཏེ་ཨ་ནི་པོརོ་པར་ཊི་ས་དང་ཏེ་ཁྱིམ་གྱི་ཁྲལ་འདི་ང་བཅས་ཀྱིས་བསྐྱར་ཞིབ་ཅིག་འབད་མ་དགོཔ་ག་ཟེར། ཁྲལ་ཟེར་མི་འདི་མི་སེར་གྱིས་འབག་ཐེག་པའི་གི་ཁྲལ་ཅིག་དགོ་ཟེར། ཏེ་ཁྲལ་འདི་བཀལ་དགོ། དེ་འབདཝ་ད་མི་སེར་གྱིས་འབག་ཐེག་དགོ་ཟེར། ཏེ་ང་བཅས་ཀྱིས་བསྐྱར་ཞིབ་འབད་ནི་གི་ཏེ་ཁས་བླངས་ནང་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་དག་པ་ཅིག་འདུག་ལགས། ལགས། མཇུག་བསྡུ་ཐབས་ཅིག་འབད་བ་ཅིན་ད་དང་པ་རིམ་པ་དང་འཁྲིལ་ཏེ་གིས་སྦེ་ང་ར་དང་གཅིག་ཁར་ཏེ་དྲི་བ་གི་གོ་སྐབས་འདི་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་འདི་ཞུ་གེ་ལགས། ད་ནཱ་བུ་གིས་དྲི་བ་ཞུ་ནི་ཡོདཔ་ཅིག་འབད་བ་ཅིན་ཐོ་བཀོད་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ད་ང་བཅས་ར་ནང་འཁོད་ཐོན་སྐྱེད་འདི་ནང་ན་གི་ཏེ་ཟད་འགྲོ་འདི་ནང་འཁོད་ཐོན་སྐྱེད་འདི་ཅིག་ཡར་བཏང་ནི་གི་དོན་ལུ་ཁྲལ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཡོདཔ་ཅིག་ང་བཅས་ར་ལོ་གི་ཏེ་རྩིས་རྐྱབ་བལྟ་དོ་ཅིག་འབད་བ་ཅིན་ཏེ་ད་GDP་ནང་ལུ་ཡོདཔ་ཅིག་ཚེག་14་དེ་ཅིག་གིས་ད་ང་བཅས་ར་རྒྱབ་སྣོན་འབད་ཡོད་ཀྱི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ཏེ་ཐོན་སྐྱེད་འདི་འདུག་ཟེར་ཏེ་གིས་སྦེ་ད་ད་ཅི་ནཱ་གིས་གསུངས་དེ་ལགས། ཏེ་ཁྱིམ་དང་ས་གི་ཁྲལ་འདི་གི་ནང་ལུ་བསྐྱར་ཞིབ་ཅིག་འབད་དགོཔ་འདུག་ཟེར། ད་རེས་རྒྱལ་ཁབ་འདི་ནང་ལུ་དཔལ་འབྱོར་སྟབས་མ་བདེ་བའི་གི་དུས་ཚོད་ཨིན་མས་ལགས། དཔལ་འབྱོར་སྟབས་མ་བདེ་བའི་གི་དུས་ཚོད་ནང་ལུ་གོང་ཚད་འདི་ནི་ཡར་འཕར་ཡར་འགྱོཝ་མས་ལགས། ད་ཨ་ནི་སྦེ་འབད་ནི་འདི་གིས་ཚོང་ལཱ་འབད་མི་ཚུ་ཡང་སྟབས་བདེ་ཏོག་ཏོ་ཅིག་སྦེ་ད་ཁོང་གི་འོང་འབབ་འདི་ལུ་ར་གཞི་བཞག་ནི་མེན་པར་ཞིནམ་ལས་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་བསྐྱར་ཞིབ་འབད་དགོ་པའི་གི་ལམ་ལུགས་དང་གནས་སྟངས་ཅིག་ག་ནི་ཡང་མ་གཟིགས་ག་ཟེར་ལགས། ད་འདི་ཁྲལ་བཀལཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ཁག་ཆེ་ར་ཆེ་ཟེར་ཞུ་ནི་ལགས། དཔལ་འབྱོར་གནས་སྟངས་འདི་ལེགས་ཤོམ་ཡོད་པ་ཅིན་ཏེ་ང་བཅས་སྒེར་འདི་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཡང་ལེགས་ཤོམ་ཡོད་ཟེར་ཞུ་ནི་ལགས། ང་བཅས་ཚོང་ལཱ་འབད་མི་འདི་ཚུ་གིས་འདི་ནང་བཅའ་མར་གཏོགས་ནི་གི་གོ་སྐབས་ལེགས་ཤོམ་ཡོད་ལགས། ཏེ་ཁོང་ར་འོང་འབབ་སྦོམ་སྦེ་བཟོ་ནི་གི་གོ་སྐབས་འདི་ང་བཅས་དཔལ་འབྱོར་སྒྲིང་སྒྲིང་ཡོད་པ་ཅིན་ཏེ་དཔལ་འབྱོར་སྒྲིང་སྒྲིང་ལས་བརྟེན་ཏེ་འབྱུང་དགོ་ཟེར་ཞུ་ནི་ལགས། ཏེ་དཔལ་འབྱོར་སྒྲིང་སྒྲིང་ལས་བརྟེན་ཏེ་གིས་སྦེ་ཏེ་རང་གི་འོང་འབབ་ཡང་ཏེ་འོང་ནི་གི་གོ་སྐབས་སྦོམ་ཡོད། རང་གི་འོང་འབབ་སྦོམ་སྦེ་འོང་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་ཀྱི་ཁྲལ་འདི་ཡང་ཏེ་འབག་ཐེག་པའི་གི་ཁྲལ་ཅིག་ཏེ་བཀལ་རུང་བཀལ་རུང་ཟེར་ཞུ་ནི་ལགས། ལགས། ད་ལྟོ་གི་ཁྲལ་འདི་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་གྱི་གནས་སྟངས་དང་འཁྲིལ་སྦེ་འབདཝ་ད་མི་སེར་གྱིས་འབག་ཐེག་པའི་གི་ཁྲལ་ཅིག་སྦེ་ཚོརཝ་མས་ག་ལགས། ཏེ་ད་རེས་ང་བཅས་ཀྱིས་ད་ང་བཅས་ར་གིས་འདི་ག་དེ་སྦེ་འདི་ནང་ལུ་རྩིས་འདི་ག་དེ་སྦེ་རྐྱབ་རྐྱབ་ཨིན་ན་ང་བཅས་ཞུ་ནི་མེད། དེ་འབདཝ་ད་ང་བཅས་ཀྱི་ཁྲལ་འདི་གི་ད་བཅའ་ཁྲིམས་འདི་མཐོངམ་ད་ལུ་ཏེ་ཁྲལ་འདི་ཡོདཔ་ཅིག་ག་དེམ་ཅིག་གུ་ཡར་སེང་ན་ནུག་ཟེར་སླབ་པ་ཅིན་ཡོདཔ་ཅིག་བརྒྱ་ཆ་300་དེ་ཅིག་ཡོདཔ་ཅིག་ཡར་སེང་ན་ནུག་ལགས། དཔྱེ་བཟུམ་ཅིག་སྦེ་ཞུ་བ་ཅིན་ད་ཧེ་མ་ཏི་རུ་12་ཕོག་མི་འདི་ད་ཡོདཔ་ཅིག་ཏི་རུ་200་དེ་ཅིག་ཕོགཔ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ལོག་ལྟབ་གསུམ་ལྟབ་ཟེར་མེན་པས་ལགས། 100 200་སྦེ་ཡར་སེང་ན་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་དཔལ་འབྱོར་འདི་གནས་སྟངས་ལེགས་ཤོམ་མེད། མི་སེར་ལུ་འོང་འབབ་ག་ནི་ཡང་མེད། འབདཝ་ད་ལུ་ཏེ་ཁྲལ་སེང་ནི་གི་དུས་ཚོད་འདི་ཨིན་ན་ཟེར་ང་བཅས་མནོ་བསམ་བཏང་སྟེ་མི་སེར་གྱིས་ཏེ་ཞུ་བ་དེ་སྦེ་ར་ཕུལཝ་མས་ཟེར་ཞུ་ནི། ཨ་ནི་འབད་ནི་གིས་ང་བཅས་ཁས་བླངས་ནང་ལུ་ཡང་ཏེ་ཨ་ནི་ས་དང་ཏེ་ཁྱིམ་གྱི་ཁྲལ་འདི་ང་བཅས་ཀྱིས་དོ་རུང་བསྐྱར་ཞིབ་ཅིག་འབད་དེ་གིས་སྦེ་མི་སེར་གྱིས་འབག་ཐེག་པའི་གི་ཁྲལ་འདི་ཏེ་བཀལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་ས་དང་ཁྱིམ་གྱི་འདི་ནང་ལུ་ལོག་ཅི་ར་གསུང་གནང་སྟེ་ལགས། ཁག་ཆེ་ཤོས་ཅིག་འདི་ང་བཅས་ག་ཅི་ཁག་ཆེ་ཟེར་བ་ཅིན་སྒེར་སྡེ་གོང་འཕེལ་གཏང་དགོ་པ་ཅིན་ཚོང་འབྲེལ་འདི་གོང་འཕེལ་གཏང་དགོ་པས་ཟེར། ད་ཨ་ནི་འབདཝ་ད་ད་བི་ཛི་ནེསི་ཊེགསི་སྨོ་ལགས། ཨ་ནི་འདི་གུ་ད་ཏེ་དེ་ལས་གཞུང་གཡོག་ནང་སྡོད་མི་ཚུ་གི་སེམས་ཤུགས་འདི་མཐོ་དགོཔ་འདྲཝ་ཅིག་འབད་བ་ཅིན་དེ་དང་འབྲེལ་བའི་གི་མནོ་བསམ་ཅིག་གཏང་དགོ་པས། རང་རང་སོ་སོ་ངོ་རྐྱང་གི་ཁྲལ་འདི་ཚུ་གི་ནང་ལུ་འདི་དཀའ་ངལ་ཅིག་ཡོདཔ་སྦེ་མ་གཟིགས་པས་ན་ལགས། ད་དཔལ་འབྱོར་འདི་སྒྲིང་སྒྲིང་མེད་པའི་སྒང་ལས་འདི་ཏེ་ག་ར་དཀའ་ངལ་འདི་མཐོངམ་མས་ཟེར་ཞུ་ནི་ལགས། ཏེ་རང་གི་འོང་འབབ་ཡང་མེད། ཏེ་ལཱ་ཅིག་འབད་གེ་ཟེར་ལཱ་འབད་ནི་གི་གོ་སྐབས་ཅིག་ཡང་མེད། ཏེ་ད་རེས་ཏེ་མི་འདི་ཚུ་ག་ར་ཕྱི་ཁར་འགྱོ་མི་འདི་ཏེ་ཨ་ནཱ་ལས་བརྟེན་ཏེ་མེན་ན་ཟེར་ང་བཅས་ར་གིས་འདི་གི་མནོ་བསམ་བཏངམ་མས་ལགས། ཏེ་འབད་གེ་ཟེར་འབད་ནི་གི་གོ་སྐབས་ག་ནི་གོ་སྐབས་ཡོད་ནི་འདི་ཕར་བཞག་ར་ཧེ་མ་རང་གིས་ལཱ་འབད་མི་འདི་ཚུ་ཡང་འབད་ཆོག་སྟེ་འདི་འབད་མ་ཚུགས་པར་ཏེ་བཀོ་བཞག་བཞག་པའི་གི་ཏེ་ལེ་ཤ་འདུག་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ད་ང་བཅས་ལྟ་བཤལ་གྱི་རོགས་ཆོག་ཐམ་ཆགས་མི་ར་3000་དེ་ཅིག་འདུག་ལགས། ད་རེས་འབད་བའི་སྒང་ལས་1000་མིན་འདུག་ཟེར་ཞུ་ནི་ལགས། ག་ར་ཆོག་ཐམ་འདི་ཏེ་ཆ་མེད་བཏང་སྟེ་ཁོང་གོ་སྐབས་མི་ཤེསཔ་ལས་ཏེ་ཨ་ནི་བཟུམ་མའི་གི་དཔྱེ་ལེ་ཤ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ར་གིས་དྲི་བ་ཞུ་འགྱོ་ཅི་འབད་བ་ཅིན་ལན་གྱི་འདི་ནང་ལུ་ཏེ་ང་དྲི་བ་ཞུ་མི་བསམ་པ་མ་རྫོགས་ནཱ་ལན་ཏེ་གནང་མི་བསམ་པ་མ་རྫོགས་པའི་ལུས་ནི་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་གི་གོ་སྐབས་འདི་ཏེ་ང་ར་དང་གཅིག་ཁར་གྱི་གོ་སྐབས་འདི་མཇུག་བསྡུ་ཞིནམ་ད་ལུ་ད་ལགས་ད་དང་པ་ར་ནཱ་བྷུ་ཊཱན་རྟེན་འབྲེལ་པར་ཊི་ལུ་ལགས། ལགས་ལགས། ཨ་ནི་བསམ་འཆར་ཅིག་ཞུ་དགོ་པས། གཙོ་བོ་གཙོ་ར་ང་བཅས་ཀྱི་དཔལ་འབྱོར་འདི་གོང་འཕེལ་འགྱོ་དགོ་པ་ཅིན་གཞི་འགྱམ་འདི་མར་སྒེར་སྡེ་ཚོང་འཆམ་འཆམ་རྐྱབ་སྡོད་མི་ཚུ་མས་ལགས། དང་པ་ར་བོད་ཁང་ལས་ཚོང་རྐྱབ་ནི་ཟེར་ཆོག་ཐམ་དགོ་པས། དེ་ལས་ཁྲལ་བསྡུ་མས་ལགས། ཏེ་མར་ཁོང་ཚུ་མ་པ་ལས་མར་ལས་སློང་མི་ཚུགས་པས་ཟེར་ཏེ། ཏེ་ག་ཁོང་ལུ་ར་ཏེ་འཆམ་འཆམ་རྐྱབ་ཚུགས་ནི་ཚུ་ལུ་ཁྲལ་བསྡུ་དགོཔ་འདུག་ག་ཟེར་ནཱ་ལས་བསམ་འཆར་ཅིག་བཀོད་གནང་པ་ཅིན་ལགས། ད་ཧེ་མ་ང་བཅས་གཞུང་སྐྱོངམ་ད་ལུ་ཏེ་ཚོང་ལཱ་ཆུང་ཀུ་འབད་མི་འདི་ཚུ་མའི་ཀོ་རོ་ཨེན་ཊར་པ་རའིཛ་འདི་ང་བཅས་ཀྱིས་ཁྲལ་མ་ཕོགཔ་སྦེ་ཏེ་དགོངས་ཡངས་བཏང་ཡི་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ག་ར་ཁྲལ་ཕོག་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ང་བཅས་ཀྱིས་འདི་ར་ཨིན་ལགས། ཚོང་ཆུང་ཀུ་རྐྱབ་མི་འདི་ཚུ་འདི་རང་ལངམ་ཅིག་ལས་ཀྱི་མིན་འདུག་ལགས། ལེགས་ཤོམ་སྦེ་བལྟ་བ་ཅིན་ལགས། དཔེ་བཟུམ་ཅིག་འབད་བ་ཅིན་ཚོང་ཁང་ཆུང་ཀུ་ཅིག་ལག་བཟོ་ཚོང་ཁང་ཆུང་ཀུ་ཅིག་བཙུགས་བཙུགསཔ་ཅིག་ལས་ཀྱི་མིན་འདུག། ལ་ལུ་གིས་བཟའ་བཏུང་གི་ཚོང་ཁང་ཆུང་ཀུ་ཅིག་ལས་ཀྱི་བཙུགས་བཙུགསཔ་ཅིག་མིན་འདུག། ཏེ་ཨ་ནི་བལྟ་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་འདི་ཚུ་འདི་ཁྲལ་བསྡུ་དགོཔ་ཅིག་མིན་འདུག་ཟེར་མནོ་སྟེ་གིས་སྦེ་ཏེ་ཨ་ནི་མའི་ཀོ་རོ་ཨེན་ཊར་པ་རའིཛ་ཟེར་མི་འདི་ང་བཅས་ཁྲལ་འདི་དགོངས་ཡངས་བཏང་ཡི་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ད་ཁས་བླངས་ནང་ལུ་ཏེ་ང་བཅས་འདི་ཚུ་ལུ་གནམ་མེད་ས་མེད་རྒྱབ་སྐྱོར་འབད་དགོཔ་སྦེ་ཏེ་ང་བཅས་ཁས་བླངས་ནང་ཚུད་དེ་ཡོད་ལགས། ད་བརྒྱ་ཆ་ལས་འབད་བ་ཅིན་ཚོང་སྒེར་ཟེརཝ་ད་ལུ་ཏེ་སྒེར་ཟེརཝ་ད་ལུ་ད་སྒེར་པ་སྦོམ་ཡང་ཡོད། སྒེར་པ་བར་མ་ཡང་ཡོད། ད་ཆུང་ཤོས་བརྩི་བ་ཅིན་ཡོདཔ་ཅིག་བརྒྱ་ཆ་50་འདི་ཆུང་ཀུ་ཨིན་མས་ལགས། ང་བཅས་ར་རང་གིས་རང་བཟའ་ཚང་སྐྱོང་མི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁྲལ་གྱི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འབད་དགོཔ་ཡང་འདུག། གཞན་མི་སྐྱིན་འགྲུལ་གྱི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་ཏེ་ངེས་ཏིག་མཐོངམ་མས་ཟེར་ཞུ་ནི་ལགས་ང་། ལགས་འདུག། ཡ་མཉམ་རུབ་ཚོགས་པ་ལུ་ལགས། ཚོང་ལཱ་ཆུང་བ་དང་ཕྲ་རབ་ཚུ་གི་དོན་ལས་ཏེ་ལོ་ལྟར་གྱི་འོང་འབབ་འབུམ་གསུམ་འོག་ཅིག་ཨིན་པ་ཅིན་ཏེ་ང་བཅས་ཀྱིས་ཁྲལ་དགོངས་ཡངས་ཕུལ་ནི་ཨིན་ཟེར་འབྲུག་མཉམ་རུབ་ཚོགས་པ་གི་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ངེ་གི་དྲི་བ་འདི་ཐད་ཀར་དུ་རྒྱུ་དངོས་ཀྱི་ཁྲལ་གུ་ཨིན་ཟེར་ཞུ་ནི་ཨིན་ལགས། རྒྱུ་དངོས་ཀྱི་ཁྲལ་འདི་ལུ་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ཀྱི་བུ་ལོན་གྱི་དཀའ་ངལ་སེལ་ཚུགས། རྒྱལ་ཁབ་ཀྱི་བུ་ལོན་བང་མཛོད་ནང་ལུ་ཏི་རུ་མངམ་ཡོད་པའི་སྒང་ལས་ང་བཅས་ཡར་རྒྱས་གོང་འཕེལ་གྱི་ལཱ་ཡང་འབད་ཚུགས། དེ་མ་ཚད་ང་བཅས་ནཱ་ཁྲིམས་ཤིང་རྐང་པ་ར་ལུ་ཏི་རུ་200་དེ་རེ་བཏབ་དགོ་མི་འདི་ཁྲིམས་དཔོན་ལུང་པ་ལས་ཕར་འབུམ་གཉིས་གཉིས་གསུམ་གསུམ་དེ་རེ་བཏབ་མི་ག་ར་བང་མཛོད་ཅིག་ནང་ལུ་བཏབ་སྟེ་གིས་སྦེ་ལོག་ད་ལུ་ཁྲིམས་ཤིང་རྐང་པ་ར་གི་རྩི་ནག་བཏང་ནི་དང་རྡོ་རུབ་བཞིབ་ནི་ཚུ་ག་ར་འདི་ནང་ལས་བཏང་འབདཝ་ད་ཡོདཔ་དང་མེད་པའི་བར་ན་ལུ་ཁྱད་པར་ཉུང་སུ་བཟོ་ནི་གི་ཐབས་ཇུས་ངོ་མ་ཅིག་ཨ་ནི་ཨིན། མ་གཞི་ཁྲལ་སེལ་འདི་གཞུང་ག་གིས་ཡང་མེད་ག། དེ་འབདཝ་ད་ལུ་ད་རེས་ཉིནམ་ག་སོ་གི་ལཱ་འདི་ར་ཁྲིམས་ཤིང་རྐང་པ་ར་ལུ་500་600་དེ་རེ་ཨིན་པས། ཏི་རུ་200་དེ་རེ་ས་ཨེ་ཀར་གཅིག་ལུ་འབུམ་གསུམ་གསུམ་བཞི་བཞི་གནས་པའི་གི་གནས་གོང་ཡོད་པའི་གི་ས་འདི་ལུ་ཁྲལ་ཏི་རུ་200་དེ་ཅིག་འབག་མི་ཐེག་ཟེར་མི་འདི་ཐད་རི་བ་རི་བདེན་པ་ཡོད་པའི་གི་གཏམ་ཨིན་ན་ཟེར་ཞུ་ནི། ལགས་སོ་ལགས། ནཱ་ལས་གསུང་མི་འདི་ག་ར་མ་བདེནམ་མེད་ཟེར་ཞུ་ནི་ལགས། ཁྲལ་འདི་བཀལ་དགོ་ཟེར་ད་ཅི་ང་གིས་ཞུ་ཡི་ལགས། ཁྲལ་འདི་བཀལ་དགོ། མི་སེར་གྱིས་ཁྲལ་འདི་འབག་དགོ། ཁྲལ་ལས་བརྟེན་ཏེ་གིས་སྦེ་མི་སེར་གྱི་ཞབས་ཏོག་འདི་ལེགས་ཤོམ་སྦེ་ཕུལ་དགོ་ཟེར། ད་ང་བཅས་ཀྱི་དོགས་པ་ང་བཅས་ཀྱི་དྲི་བ་འདི་ད་ཁྲལ་འདི་ད་རེས་ཀྱི་དུས་ཚོད་འདི་ཏེ་ཐད་རི་བ་རི་ད་རེས་དུས་ཚོད་ནང་ཁྲལ་བཀལ་དགོཔ་འདི་དུས་ཚོད་འོས་འབབ་འདུག་ག་ཟེར། མི་སེར་ག་ར་ནད་ཡམས་ལས་ཨིན་ཟེར་ག་ར་བསྡམས་བཞག་སྦེ་གོ་སྐབས་ག་ནི་ཡང་མེད་ལགས། ཚོང་ལཱ་འབད་མི་ཧོ་ཊེལ་འདི་ཚུ་ནང་བལྟ་བ་ཅིན་ཧོ་ཊེལ་ནང་མི་ར་མེད་ལགས། ཟ་ཁང་ནང་བལྟ་བ་ཅིན་ཟ་ཁང་ནང་ལུ་མི་ཟ་མི་ར་མེད་ལགས། ཚོང་ཁང་ནང་འབད་བ་ཅིན་ཚོང་ཁང་ནང་ཉོ་མི་ར་མེད་ལགས། མི་སེར་འདི་ཚུ་དང་གཅིག་ཁར་ཁ་སླབ་བལྟ་བ་ཅིན་ད་ང་བཅས་ར་གི་ལྟོ་ལོ་སྦེ་ཡང་མི་ལང་མས་སྨ་རེ་ཟེར། ཨ་ནི་བཟུམ་གྱི་དུས་ཚོད་ནང་ལུ་ཏེ་ཁྲལ་འདི་ཡར་ཕར་འགྱོཝ་ད་ལུ་ཏེ་དུས་ཚོད་འདི་ད་རེས་ཀྱི་ཨིན་ན་ཟེར་མི་འདི་དྲི་བ་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་འདི་ཅོག་ར་འཐདཔ་སྦེ་ད་ང་བཅས་ཀྱི་ད་ལྟ་བཤལ་པ་ཕྱི་ཁ་ལས་འོང་མི་གི་ད་འཐུས་འདི་ཡང་ཏེ་ད་འཐུས་འདི་ཡང་ཏེ་འཐུས་འདི་སེང་དགོ་ལགས། ད་ཧེ་མ་ལས་མ་སེང་ནི་ཟེར་མི་འདི་བདེན་ཟེར་ཞུ་ནི། སེང་དགོ། ད་རེས་ཀྱི་དུས་ཨིན་ན་ཟེར། མི་སེར་འདི་ཚུ་ག་ར་དཀའཝ་སྤྱད་སྡོདཔ་ད་ལུ་དུས་ཚོད་འདི་ད་རེས་ཨིན་ན་ཟེར་གྱི་དྲི་བ་ཨིན་ཟེར་ཞུ་ནི་ལགས། ལགས། དྲི་བ་ཞུ་མི་ཡོད་པ་ཅིན། ལགས། གཞན་མི་ཡོད་པ་ཅིན་གོ་སྐབས་གཞན་མི་ལུ་ཕུལ་གེ། ལགས། འབྲུག་མཐུན་སྒྲིལ་ལུ་ལགས། ལགས་ལགས། ད་ཅི་ང་བཅས་ཀྱི་ཅ་ཆས་ཀྱི་ཚོང་འདི་ཅ་ཆས་གཅིག་ལུ་ཡོདཔ་ཅིག་ཧ་ལམ་ཅིག་ང་བཅས་འབད་ནི་ད་འབདཝ་ད་ལུ་ཡོདཔ་ཅིག་ཊེགསི་ཁག་གསུམ་དེ་རེ་ཕོགཔ་མས་ལགས། ཏེ་མར་ལས་ཉོཝ་ད་ལུ་གཅིག་བི་ཨེསི་ཊི་ཟེར་གཅིག་དོ་རུང་སེལ་ཊེགསི་ཟེར་གཅིག། ད་ཨ་ནི་འབདཝ་ད་ལུ་འདི་ནང་ལུ་དཔྱད་ཞིབ་འབད་དགོཔ་འདུག་ག་ཟེར། ཡང་ཅིན་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདི་ནང་ལུ་ཏེ་འབད་ཐབས་ཅིག་ག་དེ་སྦེ་ཡོད་ག་ཟེར་བའི་གི་ཏེ་དྲི་བ་ཨིན་ལགས། ལགས་ལགས། དེ་ཡང་ང་བཅས་ཀྱི་ཚོང་པ་དང་ཚོང་པ་ཁོང་ར་སྡེ་ཚན་སོ་སོ་སྦེ་ཏེ་ང་བཅས་ཀྱིས་བསྟུན་གྲོས་འབད་ཡི་ལགས། ང་བཅས་ཁས་བླངས་གསལ་བསྒྲགས་འདི་བརྩམ་ད་ལུ་ལགས། ཏེ་ཨ་ནི་འབདཝ་ད་ལུ་ཁོང་གིས་ཁྲལ་ནང་ལས་སྟབས་མ་བདེཝ་ དེ་ལས་ད་ཁྲལ་འདྲཝ་མ་འདྲཝ་ཡོད་པའི་གི་ཏེ་ཁོང་སྟབས་མ་བདེཝ་ཡོད་པའི་གི་ལེ་ཤ་ཁོང་ར་གིས་གསུང་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གིས་ང་བཅས་ཁས་བླངས་ནང་ལུ་ད་ཁྲལ་འདི་ཚུ་ཡང་ང་བཅས་ཀྱིས་ད་ག་ཅི་ག་ཅི་ག་ཅི་ལས་བརྟེན་ཏེ་ཕོགཔ་ཨིན་ན་ག་ཏེ་ཕོགཔ་ཨིན་ན་ཏེ་ཡང་ང་བཅས་ཀྱིས་ད་ལོག་ལྟབ་སྦེ་སྤྲོད་དོ་ག་ལོག་ཅི་ལོག་ཅི་ར་སྤྲོད་དོ་ག་འདི་ཚུ་ག་ར་ང་བཅས་བསྐྱར་ཞིབ་འབད་དགོ་པས་ཟེར་ནི་འདི་ཏེ་ང་བཅས་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ་ལགས། ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ལགས། ཁྲལ་ཟེརཝ་ད་ལུ་ཧེ་མ་མི་སེར་དམངས་གཙོ་ཚོགས་པ་གཞུང་སྐྱོང་འབད་བའི་སྐབས་སུ་ལུ་ང་བཅས་ར་གཡུས་ཁར་སྡོད་མི་གི་དེ་ལས་ཡུ་ནིཊ་100་འབད་མི་འདི་ཏེ་གཡུས་ཁ་ལུ་གློག་མེ་གི་ཨ་ནི་རིན་བཏབ་དགོཔ་ཁྲལ་མར་སྦེ་དགོངས་ཡངས་སྦེ་བཏང་ཡི་ལགས། ཏེ་དུས་ཅི་འདི་ཏེ་ག་དེ་སྦེ་ཡོད་ག་ཟེར་ལྷག་ནི་གི་ང་ལྷག་ནི་གི་ཁས་བླངས་གསལ་བསྒྲགས་ལྷག་ནི་གི་གོ་སྐབས་མ་ཐོབ་ཟེར་འདི་གི་ཨ་ཙི་ཅིག་གསུང་གནང་པ་ཅིན་ཟེར། ལགས། ཨ་ནི་འདི་གློག་མེ་གི་སྐོར་ལས་ཨིན་ན་ཤིག་ལགས། གློག་མེ་ཡུ་ནིཊ་གི་ལགས། ལགས། ད་ཨ་ནི་ཡང་ད་ང་བཅས་ཀྱིས་ད་འདི་སྟོང་པ་བྱིན་དགོ་མནོ་མེད་ལགས། ག་ར་གིས་ད་སྟོང་པ་བྱིན་མས་ཟེར་སྐྱོན་བཏགསཔ་མེན་པ་ལགས། སྟོང་པ་འདི་ག་ལུ་བྱིནམ་སྨོ། ག་ཅི་གི་དོན་དག་ལས་བྱིནམ་སྨོ། ཕན་ཡོན་འདུག་ག་མི་འདུག་ག་ཏེ་ཨ་ནི་ཞིབ་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཁས་བླངས་ནང་ལུ་འདི་འཕྲོ་མཐུད་དེ་ར་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཏེ་དྲི་བ་གདམ་ཁ་གི་ནང་ལུ་ཏེ་ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་གོ་སྐབས་འདི་དེ་ཅིག་སྦེ་མཇུག་བསྡུ་ཡི། ད་འཕྲོ་མཐུད་དེ་ར་བྷུ་ཊཱན་རྟེན་འབྲེལ་པར་ཊི་ལུ་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི། ལགས། དྲི་བ་གི་ཐིག་ཁྲམ་འདི་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། གཉིས་པ་གསུམ་པ་བཞི་པ་ལྔ་པ་འདི་ལུ་ཟེར་ལགས། གསུམ་པ་ཞུ་གེ་ལགས། ལགས། ཨང་གྲངས་གསུམ་པ་ང་ར་གི་ས་གོ་ནང་ལས་ད་རིས་རྐྱངམ་ཅིག་ཡར་ནཱ་མར་སྤེལ་ཏེ་གི་སྦེ་ལེན་ཡི་ལགས། ལགས། ཨང་གྲངས་གསུམ་པ་འདི་ལགས། ཨང་གྲངས་གསུམ་པ། གྲོང་གསེབ་འབྲེལ་མཐུད་ཟེར་མས་ལགས། གྲོང་གསེབ་འབྲེལ་མཐུད། ལགས་སོ་ལགས། ཏེ་གྲོང་གསེབ་ཀྱི་འབྲེལ་མཐུད་འདི་ཀ་ནེག་ཊི་བི་ཊི་ཟེར་ཨིང་སྐད་ནང་སླབ་ཨིན་མས་རུང་ར་ནཱ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཌམ་ཏེ་ཨིན་ཕ་ར་སི་ཊག་ཅར་མཁོ་ཆེ་བའི་གི་ཏེ་ཨ་ནི་གི་སྣུམ་འཁོར་གྱི་ལམ་འདི་ཚུ་འདི་མ་བཏུབ་བཏུབ་སྦེ་བཟོ་དགོ་པས་ཟེར་ཞུ་ནི་སྦེ་ཨིན་ཅི། ཏེ་ད་རེས་ནངས་པ་འབད་བའི་སྒང་ལས་ཏེ་གནམ་མེད་ས་མེད་འགྲོ་འགྲུལ་འབདཝ་ད་ལུ་ཏེ་ང་བཅས་སྒེར་པ་མི་ཚུ་ལུ་གནམ་མེད་ས་མེད་ཐོ་ཕོག་མས་ཟེར་ཞུ་ནི་སྦེ་ཨིན། སྣུམ་འཁོར་བཅོ་ཁ་རྐྱབ་དགོ་པ་ལུ་ཏེ་ཨ་ནི་བཟུམ་འདུག། དེ་མ་ཚད་ད་རུང་འཕྲུལ་རིག་གི་སྐོར་ལས་ཡང་ཏེ་ལ་ལུ་ནཱ་ཁྱབ་སྟེ་གི་འདུག་ལགས། བརྒྱུད་འཕྲིན་མོ་བཱའིལ་གྱི་ལ་ལུ་གིས་མ་ཁྱབ་པར་འདུག་ལགས། ཨ་ནི་སྦེ་དེ་གིས་སྟབས་མ་བདེཝ་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་བཟོ་ད་པ་ཅིན་ཏེ་ག་ཅི་ར་འབད་རུང་ད་རེས་ནངས་པ་ཚོང་རྐྱབ་ནི་འབད་རུང་འཕྲུལ་རིག་དང་འཕྲུལ་ཆས་ཀྱི་ཐོག་ལས་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་བཏབ་ནི་འབད་རུང་ཏེ་ཨ་ནི་བཟུམ་མེད་པའི་སྒང་ལས་དཀའ་ངལ་འདུག་ལགས། དམ་ཅིག་གོང་ལས་ཞུ་དོ་བཟུམ་སྦེ་ཏེ་སྣུམ་འཁོར་གྱི་ལམ་འདི་ག་ཏེ་སེལ་ཏེ་སེལ་ཏེ་བཞག་སྦེ་འབད་བའི་སྒང་ལས་ཏེ་སེལ་སེལ་མི་བཏུབ་པས་ལགས། དེ་ལུ་སྤུས་ཚད་དང་ལྡནམ་སྦེ་ཡང་ཚུར་ནཱ་བཏང་དགོ་པས། ཡང་བེསི་ཀོརསི་སྐབས་ཅིག་བྱིན་དགོ་པས་ཟེར་ཞུ་ནི་སྦེ་ལགས། ཏེ་ཁོང་ཚུ་ལུ་ཚོང་རྐྱབ་པ་ཅིན་ཏེ་ཟད་འགྲོ་ཡང་ཏེ་དུས་ཚོད་ས་གོ་གཅིག་ལས་གཅིག་དུས་ཚོད་ཁར་ལྷོད་ཚུགས་པ་ལུ་དེ་ལས་འབདན་ཏེ་ཁོང་ཚུ་ཟད་འགྲོ་ཉུང་འགྱོ་ནི་པ་ལུ་ཏེ་ཨ་ནི་འདི་གནམ་མེད་ས་མེད་ཀ་ནེག་ཊི་བི་ཊི་རུ་རལ་ནང་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཨ་ནི་བཟུམ་བྱིན་ད་པ་ཅིན་གུང་སྟོང་འཐེན་དགོཔ་ཡང་མིན་འདུག། ང་སྤ་རོ་འགྱོ་ནི་ཐིམ་ཕུག་འགྱོ་ནི་ཧཱ་འགྱོ་ནི་དབང་འདུས་འགྱོ་ནི་ཕུན་ཚོགས་གླིང་འགྱོ་ནི་ཟེར་མི་འཐེན་ཟེར་ཞུ་ནི། ལོག་ཕར་ཁྲོམ་ཁར་ཡོད་མི་ཚུ་གིས་ཝའི་ད་ལེགས་ཤོམ་ཡོད་སྨ་རེ། ཏེ་ང་བཅས་གཡུས་ཁར་འགྱོ་དགོ་པས་ཟེར་ཏེ་སོ་ནམ་ཞིང་ནང་ལཱ་འབད་དགོ་པས་ཟེར་ཏེ་བརྒྱུད་འཕྲིན་བཏང་ནི་འབད་རུང་ཏེ་གོ་སྐབས་ལེགས་ཤོམ་ཡོད་ཟེར་ཏེ་སྣུམ་འཁོར་གྱི་ལམ་འབད་རུང་ལེགས་ཤོམ་སྦེ་ཡོད་ཟེར་ཚོང་རྐྱབ་རུང་འབད་ཁང་གླ་སྤྲོད་མ་དགོ་ཟེར་ཆུ་གི་ཁྲལ་བཏབ་མ་དགོ་ཟེར་ཏེ་དགའ་ཏོག་ཏོ་ཡོད། ཕུན་སུམ་ཚོགས་ཏོ་ཡོད། དགེ་སློང་དགའ་སྐྱིད་དཔལ་འཛོམས་འདི་ཐིམ་ཕུག་མེན་པར་འབད་བཞིན་ད་གཡུས་ཁ་ལུ་ཡོད་ཟེར་ཏེ་ཨ་ནི་སྦེ་གི་ཁེ་ཕན་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཉིནམ་གཅིག་ར་ཨིན་ལགས། ལགས། སྐར་མ་གཅིག་ལྷགཔ་ཅིག་འདུག། ཨིན་རུང་ཏེ་ད་གསལ་ཞུ་འདི་ཕུལ་ཚརཝ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དེ་ཅིག་སྦེ་ཏེ་ངོ་ཚབ་ཀྱི་ཁ་ཐུག་ལས་ར་ཕུལ་ནི་མེད་ཟེར་སྦེ་འབདཝ་ད་ང་བཅས་དེ་ཅིག་སྦེ་ར་བཞག་དོ་ཟེར་ཞུ་ནི། ལགས། ཏེ་དང་པ་གསལ་ཞུ་གི་གོ་སྐབས་འདི་དེ་ཅིག་སྦེ་མཇུག་བསྡུཝ་ཨིན་པས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་གི་ཁ་ཐུག་ལས་ཏེ་ད་གྲོང་གསེབ་མཐུན་འབྲེལ་འདི་འབྲེལ་མཐུད་འདི་གནམ་མེད་ས་མེད་ཁག་ཆེ་ཟེར་གསུངས་ཏེ་ལགས། ཤར་ཕྱོགས་རྫོང་ཁག་ནང་ཁ་ཐུག་ཨིནམ་འདྲཝ་ཅིག་འབད་བ་ཅིན་ག་ཅི་འདུག་གོ་ཟེར་བ་ཅིན་ད་འབྲེལ་བ་འཐབ་ཚུགས་ཏེ་འབད་ཟེར་ཅི་རུང་ཡང་ཏེ་མགྱོགས་པ་མགྱོགས་པ་འབྲེལ་བ་འཐབ་མ་ཚུགས་པའི་གི་ས་གོ་དཔེ་འབད་བ་ཅིན་ལམ་འདི་ཚུ་ཏེ་ད་ག་ཏེ་གུ་ཏེ་ལས་བཀོ་སྟེ་འབདཝ་ལས་བརྟེན་ཏེ་གིས་སྦེ་ལམ་ལེགས་ཤོམ་འདུག། ཨིན་ཏེ་འབད་ཟེར་ཅི་རུང་གཅིག་གིས་གཅིག་ནང་ལུ་འཇམ་ཏོང་ཏོ་སྦེ་ལྷོད་མ་ཚུགས་པའི་གི་ས་གོ་ཨ་ནི་བཟུམ་འདི་མང་སུ་ཅིག་འདུག་ལགས། ད་ཨ་ནི་སྦེ་འབད་ཞིནམ་ད་ལུ་ད་ལྟོ་གི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་སྒྲིང་སྒྲི་བཟོ་བཟོཝ་ཅིག་གིས་འདི་གི་དཀའ་ངལ་འདི་སེལ་ཚུགས་པའི་འོས་འབབ་ཅིག་ཟེར་མས་ག་ཟེར་ལགས། ད་གཙོ་རིམ་སྒྲིག་སྟེ་གིས་འབད་བ་ཅིན་ད་ལྟོ་གི་ཡོད་མི་འདི་ད་སྣུམ་འཁོར་ལམ་འདི་མས། འདི་ར་སྤུས་ཚད་ལྡན་ཏོག་ཏོ་སྦེ་བཟོ་ད་པ་ཅིན་འདི་སེལ། དེ་ལས་གཞན་ག་ཅི་དགོཔ་འདུག་ག། དང་པ་གཉིས་པ་ཨ་ནི་སྦེ་བཙུགས་དགོ་པས་ཟེར་ཞུ་ནི་སྦེ། ད་རུང་ལམ་འདི་སེལ་བཞག། འདི་ཡང་མི་བཏུབ། ད་རུང་གཞན་མི་ཅིག་འབད་སྒང་ལས་འདི་ང་གིས་འདི་ལུ་འདི་མི་མཐོང་མས་ཟེར་ཞུ་ནི་སྦེ་ལགས། ཕོག་མི་མཐོང་མས་ཟེར་ཞུ་ནི་སྦེ་ལགས། ལགས། ནཱ་གིས་འབད་བ་ཅིན་ཤར་ཕྱོགས་རྫོང་ཁག་ད་ང་བཅས་ར་རྒྱལ་ཁབ་ནང་ར་ཞུ་ད་གེ་ལགས། རྒྱལ་ཁབ་ནང་གི་གྲོང་གསེབ་འདི་ཚུ་གཅིག་གིས་གཅིག་འབྲེལ་བ་འཐབ། གཅིག་གིས་གཅིག་གི་ཚོང་གི་གོ་སྐབས་འདི་ཚུ་བཟོ་ནི་གི་དོན་ལུ་ད་ལྟོ་ཡོད་པའི་གི་ལམ་ཚུ་གིས་ར་ལང་མས་ཟེར་མི་གི་འདི་ལན་འདི་ཨ་ནི་ཨིན་ན་ལགས། འདི་ལམ་ཚུ་གིས་མི་ལང་ཟེར་ཞུ་ནི་སྦེ། ད་ང་ཞུ་མི་འདི་ད་ལྟོ་ལོག་སྟེ་ཞུ་དགོ་པས། དང་པ་ར་ལམ་ད་ལྟོ་ཡོད་མི་འདི་རྒྱ་སྐྱེད་བཏང་། དེ་ལས་ཐེབས་བཙུགས་དགོ་མི་ཚུ་གསབ་སེལ་དགོ་ས་ལུ་སེལ། ཏེ་ཁ་སྐོང་བཀལ་དགོ་ཟེར་ཞུ་དགོ་ལགས། ཏེ་ཧེ་མ་ད་ཁ་སྐོང་བཀལ་ནི་ཟེར་བཞག། ཧེ་མ་གི་འདི་ཨ་ནེ་སྦེ་ར་བཞག་པའི་སྒང་ལས་ཏེ་གནམ་མེད་ས་མེད་ཟད་འགྲོ་ཐེབས་ཨིན་མས་ཟེར་ནི། རྒྱལ་ཁབ་ལུ་སྐུ་གྱོང་སྦོམ་ཨིན་མས་ཟེར་ཞུ་ནི་སྦེ། ང་ཞུ་མི་འདི་འདི་གིས་མི་བཏུབ། ཏེ་ཧེ་མ་ར་ད་ལྟོ་ཡོད་མི་གི་སྣུམ་འཁོར་ལམ་འདི་ཚུ་ཏེ་བདེ་ཏོག་ཏོ་བཟོ་ད་པ་ཅིན་ཏེ་ཚོང་ལམ་འགྱོ། དེ་ལས་གཞན་ག་ཅི་དགོ་པས། ཏེ་གཞན་ནང་འབད་བ་ཅིན་ཏེ་འཕྲང་ལམ་འབད་འབད། དེ་ལས་ཏེ་ཕར་རི་གི་ནང་ལས་འབད་ཏེ་ཊ་ནལ་འབད་འབད་ཨ་ནི་སྦེ་འདུག་ལགས། ཅིག་ཁར་ཨ་ནི་གི་བཟོ་ནི་དེ་འབདཝ་ད་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ལྟོ་མ་དངུལ་མིན་འདུག། དེ་འབདཝ་ད་ང་ཞུ་མི་འདི་འདི་མི་དགོ་ཟེར་མེན། དེ་འབདཝ་ད་གནས་སྐབས་ད་ལྟོ་གི་བལྟ་དགོ་པས་ལགས། ད་ལྟོ་གི་གདོང་ཁར་ཡོད་མི་འདི་བལྟ་དགོ་པས་ལགས། ཏེ་གདོང་ཁར་ཡོད་མི་སེལ་ཞིནམ་ལས་ཏེ་དང་པ་གཉིས་པ་ག་ཅི་འབད་འོང་ན། གསུམ་པ་ག་ཅི་འབད་འོང་ན། བཞི་པ་ག་ཅི་འབད་འོང་ན། ཨ་ནི་སྦེ་སྒྲིག་པ་ཅིན་མི་བཏུབ་ག་ཟེར་ནཱ་ཞུ་ཡི་ལགས། ལགས། ད་ཅི་ཁག་ཆེ་ཏོག་ཏོ་འདི་ར་ཏེ་ད་ཁྲིམས་ཤིང་གི་ས་གོ་འདི་ནང་ར་བལྟ་དགོ་ནི་མས་ལགས། ཁྲིམས་ཤིང་རྐང་པ་རི་གི་ས་གོ་འདི་ནང་ར་བལྟ་དགོ་ནི་མས། ཨ་ནི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་འཁོར་ལམ་ལས་བརྟེན་ཏེ་གིས་སྦེ་འཁོར་ལམ་ལེགས་ཤོམ་མེདཔ་སྦེ་མེན་ལགས། ལེགས་ཤོམ་མེདཔ་སྦེ་མེན་པར་ཞིནམ་ལས་ལམ་ཐག་རིང་ཐུང་གི་ཁྱད་པར། དེ་ནང་ས་གོ་འདི་ནང་ལུ་དེ་འཕྲོ་ལས་འབྲེལ་བ་འཐབ་མ་ཚུགས་པའི་གི་དཀའ་ངལ་ག་ཅི་ཟེར་ཅིག་ཟེར་ལགས། ད་འབད་སྒང་ལས་ལགས་སྣུམ་འཁོར་གྱི་ལམ་འདི་ཡོད་དེ་ར་འབད་རུང་ལ་ལུ་གིས་རི་གིས་བཅད། ཏེ་འབད་སྒང་ལས་ལེནཌ་སི་ལའིཌ་ཀྱིས་རི་བཅད་དེ་གིས་སྦེ་དེ་ལས་ཟམ་མེད་པའི་གི་དཀའ་ངལ་དེ་ཧེ་མ་ཚུ། དེ་ལས་འཕྲལ་འཕྲལ་སྐབས་ར་དགུན་ལུ་འབད་རུང་ཏེ་བཅད་དེ་སྦེ་ཨ་ནི་སྦེ་འབད་དེ་གཅིག་གཅིག་གིས་མཐུན་སྒྲིལ་འབད་མ་ཚུགས་པའི་གི་དཀའ་ངལ་ཨ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ལགས། གཞན་འདི་ང་གིས་མ་མཐོང་ལགས། ད་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཧེ་མ་གཞུང་གི་ཁ་ཐུག་ལས་ཏེ་ད་གཞུང་ལྷན་ཁག་གསུམ་ཚུ་འགྱོ་སྟེ་གིས་སྦེ་འདི་ཚུ་ཁ་ཐུག་ལས་ཐབས་ལམ་སྟོན་ཏེ་གིས་སྦེ་ར་ཡོད་དེ་འབད་ཟེར་ཅི་རུང་དཀའ་ངལ་འདི་དེ་སྦེ་ར་ལུས་སོ་ནུག། ནཱ་ལས་ཕར་འདི་བཟུམ་མའི་གི་དཀའ་ངལ་འབྱུང་མི་མ་འབྱུང་པར་སྦེ་བཞག་ཚུགས་ཀྱི་ཐབས་ལམ་ཅིག་བྷུ་ཊཱན་རྟེན་འབྲེལ་པར་ཊི་གིས་སྒྲིག་མས་ག་ལགས། འདི་ཚུ་སྦེ་འོས་འབབ་མཐོངམ་མས་ག་ལགས། ཏེ་ད་ཞུ་དགོ་པས། སྔོན་མ་གཞུང་གིས་སྡེ་པའི་གཞུང་གིས་མ་འབད་ཟེར་རྩ་དང་སྤུ་ལས་མེད་ལགས། གཞུང་དང་པ་གིས་འབད་གཉིས་པ་གིས་འབད་གསུམ་པ་གིས་འབད་ལགས། ད་འབད་སྒང་ལས་ཏེ་གཞུང་གསརཔ་འོང་པའི་སྒང་ལས་ད་རིག་པ་གི་ཐོག་ལས་ཐབས་དང་གནས་སྐབས་ཀྱི་སྒོ་ལས་ག་དེ་སྦེ་འབད་ན་སེལ་ནི་ག་དེ་སྦེ་ན་མི་སེར་ཚུ་ནང་བསྟུན་གྲོས་རྐྱབ་སྦེ་ག་དེ་སྦེ་དྲག་ག། འཕྲལ་འཕྲལ་སྐབས་ང་བཅས་ཕར་ཐིམ་ཕུག་ལུང་པ་ལས་སྦེ་ང་བཅས་སེམས་རེ་ཁེ་དྲགས་ཟེར་མནོ་དེ་མེན་ལགས། དེ་སྦེ་མེན་པས་ཟེར་ཞུ་ནི་སྦེ་ལགས། སེམས་རེ་ཁེ་དྲགས་རྣམ་པར་བཀྲ་བའི་གི་རིག་པ་དེ་མི་སེར་ཚུ་ལུ་འདུག་ཟེར་ཞུ་ནི་སྦེ། ཉམས་མྱོང་འདུག་ཟེར། ཁོང་ཚུ་ནང་བསྟུན་གྲོས་རྐྱབ་སྦེ་ག་དེ་སྦེ་འབད་བ་ཅིན་དྲག་པས་ག། ལམ་འདི་བཏུབ་པས་ག་མི་བཏུབ་པས་ག། ག་དེ་སྦེ་འབད་བ་ཅིན་དྲག་ནི་མས། བསྟུན་གྲོས་རྐྱབ་སྟེ་གིས་སྦེ་ང་བཅས་བྷུ་ཊཱན་རྟེན་འབྲེལ་གྱིས་སྦེ་ཏེ་མི་སེར་ལུ་ཞབས་ཏོག་ཞུ་ནི་ཨིན་ཟེར་ཞུ་ནི་ལགས། ལགས། རིག་པ་གསརཔ་ཡོད་ཟེར། ད་ཚོགས་པ་གསརཔ་འབདཝ་ལས་བརྟེན་ཏེ་གིས་སྦེ་རིག་པ་གསརཔ་འདི་ཡོད་ཟེར་གསུངས་ཏེ་ད་ལྟོ་ཐད་ཀར་དུ་གསུངས་ད་ལགས། ཁྲིམས་ཤིང་རྒེད་འོག་ནང་ལུ་སྤྱི་འོག་གཉིས་དེ་ཅིག་ང་བཅས་ར་ད་འབྲེལ་མཐུད་ལས་བརྟེན་པའི་གི་ལམ་མཐུན་འབྲེལ་ལས་བརྟེན་པའི་དཀའ་ངལ་བྱུང་སྟེ་གིས་སྦེ་འདུག། འདི་རིག་པ་གསརཔ་ཅིག་ག་ཅི་ཡོད་ལགས་འདི་ནང་། དེ་སེལ་ཐབས་ལུ། ད་ཅི་ཞུ་དོ་བཟུམ་སྦེ་ཨིན། ད་འབད་སྒང་ལས་མི་སེར་ང་བཅས་རིག་པ་གསརཔ་ཟེར་སྒང་ལས་ཏེ་རིག་པ་གསརཔ་ང་བཅས་ཡར་གཞུང་ཐིམ་ཕུག་ལས་འབག་འོང་ནི་ཟེར་ང་མ་ཞུ་ལགས། མི་སེར་རྣམས་བསྟུན་གྲོས་རྐྱབ་སྦེ་ཁོང་ལུ་རིག་པ་འདུག། བསྟུན་གྲོས་རྐྱབ་སྦེ་འབད་ནི་ཨིན་ཟེར་ཏེ་ཨ་ནི་སྦེ་ཞུ་ཡི་ལགས། ཏེ་ཁོང་ཚུ་བསྟུན་གྲོས་རྐྱབ་པའི་སྒང་ལས་ད་ང་བཅས་ཀྱིས་མནོ་མི་ཅིག་འབདཝ་ད་ཕར་ས་གོ་ནང་ལུ་དགོ་མི་ཅིག་སོ་སོ་འབད་སྒང་ལས་ཏེ་བསྟུན་གྲོས་ཀྱིས་འགྲིག་སྟེ་འབད་ད་ཨིང་སྐད་ནང་འབད་བ་ཅིན་ཨི་ནོ་བེ་ཊིབ་ཀི་རི་ཨེ་ཊི་བི་ཊི་ཟེར་མས་ལགས། ཏེ་ཨ་ནི་གི་ཐབས་ཤེས་གནས་སྐབས་ག་དེ་སྦེ་ན་ང་བཅས་ཀྱིས་གྲོས་བསྟུན་འབད་དེ་གིས་སྦེ་ཞབས་ཏོག་ཞུ་ནི་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་འདི་ཕུལ་གེ། དང་པ་ར་མཉམ་རུབ་ཚོགས་པ་ལུ་ལགས། ལགས། ད་གྲོང་གསེབ་ཀྱི་འབྲེལ་མཐུད་ལམ་དང་ཟམ་ཟེར་མི་ཚུ་ཏེ་ང་ར་ལུ་གནམ་མེད་ས་མེད་ཏེ་ཁག་ཆེ་བའི་གི་ཏེ་ཚ་གྱང་ཡོད་པའི་གི་གནད་དོན་ཅིག་ཨིན་ཟེར་ཞུ་ནི་ཨིན་ལགས། ལོ་ལྔ་གི་ཧེ་མ་བེ་དིང་ཕུ་དང་མེར་ད་གི་བར་ན་ཟམ་མེད་པའི་དཀའ་ངལ། བེར་དུང་མ་དང་ཐུང་མཁར་གྱི་བར་ན་ཟམ་མེད་པའི་དཀའ་ངལ། ཐུང་མཁར་དང་སྒོམ་དར་གྱི་བར་ན་ལུ་ལམ་མེད་པའི་གི་དཀའ་ངལ་འདི་ཚུ་བལྟ་འབདཝ་ད་ཏེ་ང་ར་གནམ་མེད་ས་མེད་ཚ་གྱང་ལང་ཡི། ད་རེས་འབདཝ་ད་འདི་ཚུ་ར་འདི་ང་བཅས་ཀྱིས་ཏེ་གྲུབ་འབྲས་ཐོན་ཏེ་གི་སྦེ་ཡོད། དེ་འབདཝ་ད་ལུ་ངེ་གི་དྲི་བ་འདི་ཏེ་རྐང་པར་རྒེད་འོག་གི་འོག་ལུ་གཡུས་འགྲོ་ཝན་ཆེ་མ་ཟེར་མི་གི་གུང་པ་བཞི་འབད་མི་གི་གཡུས་ཅིག་ཡོད་ལགས། ད་མི་ནང་ལུ་ལོ་ལྔ་གི་ཧེ་མ་ག་ཅི་སླབ་དེས་ཟེར་བ་ཅིན་ད་དམངས་གཙོ་རིང་ལུགས་འགོ་བཙུགས་སྦེ་ལོ་10གྱི་བར་ན་ཡང་ཏེ་མི་གིས་ག་དེ་སྦེ་མཐོང་ནི། ང་བཅས་ཚལ་མ་ནང་གི་སེམས་ཅན་བཟུམ་ཅིག་ཨིན། འདེམས་ངོ་གཅིག་གིས་རྐངམ་གིས་ར་སྐྱེ་སྐྱེཝ་མེད་ཟེར་ཨ་ནི་སྦེ་སླབ་དེས། ཏེ་ད་རེས་འབད་སྒང་ལས་ལམ་ཐིབས་ཏེ་གི་སྦེ་ཡོད་ལགས། ད་མི་གཡུས་སྒོ་ནང་ལུ་ནཱ་གིས་བྱོན་ཚུགསཔ་ཅིག་ག་ཟེར་དྲི་བ་འདི་ཨ་ནི་ཨིན་ཟེར་ཞུ་ནི། ཏེ་ཕྲང་ཞུ་དགོ་ཟེར་ཞུ་ནི་སྦེ་ཨིན། སྤྱི་འོག་ཆ་མཉམ་ལུ་འགྱོ་ཡི། དེ་ལས་ཕར་འགྲོ་ཝན་ཆེ་མ་གི་སྤྱི་འོག་དང་ཀོ་སར་སྒང་གི་ཨ་ཡུལ་ནང་འགྱོ་མ་ཚུགས་ཟེར་ཞུ་ནི་སྦེ། ད་ཤོབ་སླབ་ནི་མི་འོང་། དེ་འབདཝ་ད་རྐང་པར་གྱི་སྤྱི་འོག་གི་འཐུས་མི་འབད་སྒང་ལས་དེ་དང་མི་མཐུན་པའི་གི་ཕར་གྱི་མི་ཚུ་ང་དྲི་བ་འབད་ཟེར་ཞུ་ནི། འཕྲལ་འཕྲལ་སྐབས་ཁོང་ར་སྣུམ་འཁོར་བཏང་སྟེ་འོང་མས་ལགས། ཏེ་ག་དེ་སྦེ་སྨོ་ཟེར་སྟབས་མ་བདེཝ་ཡོད་ག་ཟེར་ག་རི་ལམ་བཙུགས་ནང་བཏང་ཇི་སི་རོཌ་འབད་ནི་གི་ད་དེ་ལས་བཙུགས་ནང་བཏང་ནི་གི་འབད་བ་ཅིན་ཟེར་ཁོང་ཚུ་ནང་སྦེ་ཞབས་ཀྱིས་ཏེ་ང་ག་ཅི་ལོ་སླབ་རྐངམ་གིས་འདི་རྐྱབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཕྲང་ལུ་ཞུ་དགོ་ལགས། ལགས། འབྲུག་མཐུན་སྒྲིལ་ཚོགས་པ་ལུ་ལགས། ལགས། ལགས། ད་འབྲེལ་མཐུད་ཀྱི་ནང་ལུ་ཁག་ཆེ་བའི་གི་མཁོ་ཆས་ཅིག་གཅིག་འདི་ཨ་ནི་མས་ལགས། ཊི་བི་ཀ་ནེག་ཤཱན། ང་བཅས་བརྙན་ཐུང་ལྟ་ནི་གི་འདི་ནང་དོ་ལས་ད་རིས་ནངས་པ་གནམ་མེད་ས་མེད་ཁག་ཆེ་བའི་གི་ལས་རིམ་འདི་ཚུ་ཡོད། ད་ཨ་ནི་འབདཝ་ད་ལུ་མི་སྡེ་ནང་ལུ་མང་ཤོས་ཅིག་ར་ཨ་ནི་མིན་འདུག་ལགས། དང་ཞག་ང་བཅས་ར་གི་བསྟུན་གྲོས་འབད་མི་སེར་བསྟུན་གྲོས་འབདཝ་ད་ལུ་ད་ཨ་ནི་འདི་ད་མང་ཤོས་ར་ད་ལྟོ་ཀེ་བཱལ་ཡོད་ནི་འདི་གིས་ཌིཤ་ནང་བཏུབ་མི་འདི་མ་བཏུབ་སོང་ད་ནུག་ཟེར། ད་ཨ་ནི་མང་ཤོས་ར་མི་སེར་གྱིས་དེ་སྦེ་དྲིཝ་ཨིན་པས་ལགས། ད་གལ་སྲིད་ང་བཅས་ཀྱིས་ཀེ་བཱལ་འདི་མ་དགོ་པ་ཅིན་ཌིཤ་ཊི་བི་གིས་བཏུབ་མི་འདི་ལོག་ལེན་དགོ་པས་ཟེར། ད་ཨ་ནི་བཟུམ་སྦེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་འདི་བཙུགས་ཏེ་ཡོད་ཟེར་ཞུ་ནི། ད་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་འདི་བཟུམ་སྦེ་གི་ད་ ད་དཀའ་ངལ་སེལ་ཐབས་ཅིག་ག་ཅི་ཡོད་ག་ཟེར། ཡང་ཅིན་སྐྱེས་པ་གི་དབང་ཚད་ལུ་བཞག་ན་ཡང་ཅིན་སྒྲིག་གཞི་གི་ཁོང་ར་རང་དབང་ཡོད་པའི་གི་ཁོང་ར་ཉོ་སྟེ་གི་སྦེ་བཙུགས་མི་གུ་བཞག་ནི་ཨིན་ན་ཟེར་བའི་གི་དྲི་བ་ཨིན་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི། ང་ཁྲིམས་ཤིང་སྤྱི་འོག་ནང་འགྱོ་ལགས། ཨམ་སྲུ་ཅིག་གིས་ག་དེ་སྦེ་སླབ་སྨོ་ཟེར་ཅིན་ང་བཅས་ཁྲིམས་ཤིང་ནང་ལུ་ཏེ་བྲིས་སྦེ་མེད་ཟེར་སླབ་མས། སྲིད་ཚོགས་ག་གིས་ར་བྲིས་སྦེ་འབག་འོང་རུང་ཨ་ནི་བི་བི་ཨེསི་འདི་འབག་འོང་པ་ཅིན་ཏེ་ཨ་ནི་ཚོགས་རྒྱན་བཙུགས་ནི་ཟེར་སླབ་དེས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཨ་ནི་ད་ལྟོ་ནཱ་གི་དྲི་བ་འདི་སྒྲིག་གཞི་བཙུགསཔ་ད་སྐྱེས་པ་བཙུགས་ནི་གི་འདི་ང་བཅས་ཞིབ་འཚོལ་མ་འབད་ཟེར་སླབ་ནི་ཁྱད་ཆོས་མེད། ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་རྒྱལ་ཁབ་ལུ་ཕན་པ་ག་ཅི་ག་ཡོདཔ་ཨིན་ན། མི་སེར་ལུ་ཕན་པ་ག་དེ་སྦེ་ཨིན་ན། ཟད་འགྲོ་ག་དེ་སྦེ་སྙོམས་འགྱོཝ་ཨིན་ན། བསྟུན་གྲོས་ཀྱི་ཐོག་ལས་སྦེ་ང་བཅས་བཙུགས་འོང་ཟེར། འདི་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་སྦེ་ཨིན་གནམ་མེད་ས་མེད། ལགས། མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། ང་བཅས་ར་གི་གྲོང་གསེབ་ནང་ལུ་ད་ཕྱི་འབྲེལ་འབད་ནི་གི་འདི་ཏེ་གནམ་མེད་ས་མེད་ཀྱི་ཏེ་ཕན་པ་སྦོམ་སྦེ་ར་ཏེ་མཐོང་ཅི་ཟེར་ཞུ་ནི་ལགས། ཏེ་ང་བཅས་ཧེ་མ་གཞུང་སྐྱོངམ་ད་ལུ་ཏེ་ང་བཅས་ཀྱི་ཁས་བླངས་ད་ཁས་བླངས་ནང་ཡང་མེད་ལགས། ཏེ་ང་བཅས་རྒེད་འོག་ག་ར་ང་བཅས་ཀྱིས་ལེགས་བཅོས་འབད་དེ་གི་སྦེ་ཏེ་བེལེཀ་ཊོབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ནི་འདི་གིས་ཏེ་ང་བཅས་རྒེད་འོག་176ལུ་ཏེ་བཙུགས་གནང་བཏང་ཡི་ཟེར་ཞུ་ནི་ལགས། ང་བཅས་ཀྱིས་འདི་ག་ར་མ་ལང་ལངམ་སྦེ་ལེགས་ཤོམ་སྦེ་འབད། ཏེ་ང་བཅས་རྐང་པར་དང་ཁྲིམས་ཤིང་གི་ཐད་ཁར་ལྷོདཔ་ད་ལུ་ཡང་ཏེ་མི་སེར་གྱིས་ལེགས་ཤོམ་སྦེ་མཁྱེན་ལགས། ང་བཅས་ཀྱི་གྲོང་གསེབ་ཀྱི་རྒྱུན་ལམ་འདི་ག་དེ་སྦེ་ལེགས་ཤོམ་བཟོ་ཡི་ན། ང་བཅས་ལམ་ཆད་འོངམ་ད་ལུ་ཧབ་ཏ་ཅིག་མ་བཞག་པར་འོང་ལགས། ཏེ་ཤུལ་མ་འབདཝ་ད་ལུ་ཏེ་ཟླཝ་སྦེ་ཏེ་ལུས་ས་མཐོང་ཅི་ཟེར་ཞུ་ནི་ལགས། ཏེ་ད་རེས་ངེ་གི་དྲི་བ་འདི་ཏེ་ད་ལམ་འདི་ད་རེས་ང་འགྱོ་བལྟཝ་ད་ལུ་ད་ཧ་ལམ་ད་ཉམས་བཅོས་འབད་དགོ་པའི་གི་གདོང་ཁར་ལྷོད་སོ་ནུག་ལགས། ད་ལོ་ལྔ་གི་ནང་ལུ་འདི་ག་ནི་ཡང་མཛད་མཛདཔ་ཅིག་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཏེ་བྷུ་ཊཱན་རྟེན་འབྲེལ་པར་ཊི་གིས་ཏེ་ད་ལམ་འདི་དོ་རུང་ལེགས་ཤོམ་བཟོ་ནི་གི་ཏེ་ཁྱེད་ར་ཁས་བླངས་ནང་ཡོད་ག་ཟེར་ང་ར་གི་དྲི་བ་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་སྣུམ་འཁོར་གྱི་ལམ་ལྷོདཔ་ད་ལུ་ཏེ་དཔལ་འབྱོར་གོང་འཕེལ་གཏང་དགོ་པ་ཅིན་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་མས་ཟེར་ཞུ་ནི། ང་བཅས་བྷུ་ཊཱན་རྟེན་འབྲེལ་གྱི་ཁས་བླངས་གསལ་བསྒྲགས་ནང་ལུ་གསལ་རི་རི་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། སྣུམ་འཁོར་ལམ་མེད་ས་ལུ་ད་ཇི་སི་རོཌ་དང་ཆུ་གི་གཡུར་བ་དེ་མེད་པ་ཅིན་བཙུགས་གནང་བཏང་ཨ་ནི་སྦེ་སྦེ་ཕར་རྒེད་འོག་རེ་རེ་ནང་ལུ་ལྷོདཔ་སྦེ་དེ་མ་ཚད་སྤྱི་འོག་ནང་ལུ་ལྷོད་ནི་སྦེ་ད་རུང་ཧེང་སྐལ་ད་རུང་ཕར་གཡུས་ཁ་ལུ་ཏེ་ག་དེམ་ཅིག་སྦེ་སྣུམ་འཁོར་ལམ་དགོ་པ་ཅིན་ད་རེས་ནངས་པ་ང་བཅས་ཀྱི་དམིགས་ཡུལ་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་གུང་པ་རེ་རེ་ལུ་འོང་འབབ་བཟོ་བཅུག་ནི་གི་དེ་ལས་གུང་པ་རེ་རེ་ལུ་འོང་འབབ་བཟོ་བཅུག་ནི་འབད་བ་ཅིན་སྣུམ་འཁོར་ལམ་དགོ་པས་ལགས། ཏེ་ཨ་ནི་གནམ་མེད་ས་མེད་ང་བཅས་ཀྱིས་བཟོ་ནི་གི་སྦེ་ཁས་བླངས་གསལ་བསྒྲགས་ནང་རྩིས་རྐྱབ་སྟེ་ད་བཅོ་བའི་འཆར་གཞི་13པ་ནང་ཨིན་པའི་ཐེག་འབུམ་ཏེ་500གི་ཨ་ནཱ་ནང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། མི་དྲི་བ་ཕུན་ཚོགས་པ་ལུ་ལགས། ལགས་སོ་ལགས། ང་ར་གི་དྲི་བ་འདི་ལགས། ནཱ་གི་ཁ་ཐུག་ལས་ཏེ་གྲོང་གསེབ་ཀྱི་ཏེ་རུ་རལ་ཀ་ནེག་ཊི་བི་ཊི་གི་ཐད་ཁར་ལྷོད་པ་ཅིན་ཏེ་གཙོ་བོ་ར་ཏེ་ལས་ལམ་འདི་དགོཔ་ཨིན་ཟེར། ཏེ་ཨ་ནི་འབད་ནི་འདི་གིས་ནཱ་ཁྲིམས་ཤིང་འདེམས་ཁོངས་ནང་ལུ་ཏེ་ལས་ལམ་གསརཔ་སེལ་དགོཔ་ཏེ་ག་དེམ་ཅིག་འདུག་ག་ཟེར། ཏེ་སེལ་བ་ཅིན་ཏེ་ཏི་རུ་ག་དེམ་ཅིག་འགྱོ་ནི་ཨིན་པ་ག་ཟེར། ཨ་ནི་ཚུ་ཨ་ཙི་ཅིག་མདོར་བསྡུས་སུ་ཅིག་སྦེ་ཁྲིམས་ཤིང་རྒེད་འོག་གི་མི་སེར་ཆ་ཁྱབ་ལུ་ཕན་ཐོགས་པའི་གི་ཏེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་མས་འདི་རུ། ད་ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་པར་ཊི་འདི་བཙག་འཐུ་གྲུབ་པ་ཅིན་ཏེ་ཕར་མཁར་རོང་ལ་ལས་འབད་སྦེ་མར་ཕེག་རི་ལུ་སྦེ་ཏེ་ཟམ་འདི་སྤང་ཟམ་ལས་རྐྱབ་མས། ད་ལྟོ་འགྱོ་བ་ཅིན་ནཱ་ཝམ་རོང་ལས་འགྱོ་སྦེ་ཏེ་གྷན་ཊ་2ཐེབས་དགོ་མས་ལགས། དེ་ལས་ཟད་འགྲོ་ཐེབས་འགྱོཝ་མས་ལགས། མར་སྤང་ཟམ་ལས་སྔོན་མ་གི་ལམ་འདི་འབད་སྒང་ལས་དང་ཕུ་གི་ཨ་ནི་འབད་སྒང་ལས་ཚལ་མ་ནང་ལས་འགྱོཝ་མས་ལགས། གཡུས་འདི་ག་ཏེ་ལས་ཐོན་པ་ཅིན་ཁ་གླིང་ཡོན་ཕུ་ལ་རྐང་ལུང་ནཱ་བཀྲ་ཤིས་སྒང་སྤམ་ལ་ཨ་ནི་ཚུན་ཚོད་ཨིན་མས་ལགས། ཚལ་མ་ནང་ཨིན་མས་ལགས། ད་རེས་ནངས་པ་འབད་བ་ཅིན་མར་ཕེག་རི་ལོ་བིར་དུ་མ་ལོ་ཡེམ་མཁར་ལོ་ས་ཀོ་ལོ་རམ་ལྕོང་མ་ཁྲིམས་ཅིག་ཕན་ཐོགས་ནི་མས། ཨ་ནི་གི་གསརཔ་རྐྱབ་ནི་གཅིག། གཅིག་འདི་ཕར་ཁྲེ་ཕུ་ལས་ཕར་ཤིང་མཁར་ལའུ་ལི་ལུ་ལམ་སེལ་ནི་གི་དང་དཔལ་འབྱོར་གྱི་གོང་འཕེལ་བཏང་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་གཉིས་པ་གི་རིམ་པ་ནང་དེ་ཅིག་སྦེ་མཇུག་བསྡུ་ད་ཡི། ད་ང་བཅས་ར་འདེམས་ཁོངས་ཀྱི་ལོ་རྒྱུས་ག་ཅི་ར་ཐོན་སྦེ་འབདཝ་ད་ཉེན་ཁ་ཅིག་འདི་ག་ཅི་འདུག་ཟེར་བ་ཅིན་ཁས་བླངས་གསལ་བསྒྲགས་ཀྱི་ནང་མེད་མི་ང་བཅས་ར་ཐོན་འགྱོ་ནི་གི་ཉེན་ཁ་འདི་སྦོམ་ཅིག་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་འདི་གཙོ་བོ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རུང་ལེགས་ཤོམ་སྦེ་བདག་སྐྱོང་གནང་སྟེ་གིས་སྦེ་གནང་གནངམ་སྦེ་འབད་ནི་འདི་གིས་ཏེ་གཞུང་གི་ཁ་ཐུག་ལས་ཅིག་མི་བཏུབ་མཛད་མི་ཚུགས་པས་ཟེར་ཞུ་སྟེ་སྦེ་ཟེར་ཞུ་རུང་ཏེ་འདི་ཁས་བླངས་ནང་བཏོནམ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཏེ་སྟབས་མ་བདེཝ་ཐོན་ནི་མས། ཨ་ནི་འབད་ནི་འདི་གིས་ད་ནང་འཁོད་ཀྱི་གསུང་གྲོས་འདི་གནངམ་ད་ཨ་ནི་ཚུ་ཨ་ཙི་ཅིག་སེམས་འདི་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས། ད་དྲི་བ་གདམ་ཁ་གི་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཕུལ་གེ། ད་ད་ཅི་གི་ང་བཅས་ཐིག་ཁྲམ་འདི་བཏོན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། དྲི་བ་དང་པ་དང་གསུམ་པ་འདི་གདམ་ཁ་རྐྱབ་སོང་ནུག། གཉིས་པ་བཞི་པ་ལྔ་པ་འདུག་ལགས། གཉིས་པ་ཞུ་གེ་ལགས། ལགས། དྲི་བ་གཉིས་པ་འདི་ཨིན་པས་ལགས། དྲི་བ་གཉིས་པ་འདི་ཨིན་པས་ཟེར་ཞུ་ནི། ལགས། ད་དེ་ནང་ལུ་ཡང་ང་བཅས་ར་ད་ཤར་ཕྱོགས་ཁ་ཐུག་ལུ་ལམ་གྱི་གནས་སྟངས་ད་ང་བཅས་ད་འདི་དང་འཁྲིལ་ཏེ་གིས་སྦེ་ཨིནམ་ད་འཁོར་ལམ་གྱི་མཐུན་རྐྱེན་དང་འབྲེལ་མཐུད་ཟེར་མས་ལགས། འཁོར་ལམ་གྱི་མཐུན་རྐྱེན་དང་འབྲེལ་མཐུད་ཟེར། ལགས་སོ་ལགས། ད་དྲི་བ་འདི་ཅོག་ར་འཐདཔ་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། བྷུ་ཊཱན་རྟེན་འབྲེལ་པར་ཊི་གི་དྲི་བ་དང་ང་གི་དྲི་བ་འདི་ཅོག་ར་འཐདཔ་མཐོང་ཡི་ཟེར་ཞུ་ནི་ལགས། ད་འཁོར་ལམ་དང་མཐུན་རྐྱེན་གྱི་འབྲེལ་མཐུད་ཀྱི་སྐོར་ལས་ལྷོད་པ་ཅིན་དེའི་སྐོར་ལས་ངེའི་ཁ་ཐུག་ལས་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ལགས། འབྲུག་ཕུན་སུམ་ཚོགས་པ་འདི་ནམ་ལས་གནམ་ལོ་2008ལུ་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་སུ་ལུ་འཁོར་ལམ་ཚུ་བཏོན་ཡི་ཟེར་ཞུ་ནི་ལགས། ཏེ་ང་ར་མནོ་བསམ་བཏངམ་མས་ལགས། ག་བཟུམ་ཅིག་བཏངམ་མས་སྨོ་ཟེར་བ་ཅིན་ང་བཅས་ར་ང་ཕར་ཐུང་མཁར་ལས་འགྱོ་སྟེ་གི་སྦེ་འབད་ཞིནམ་ད་ལུ་རྒེད་འོག་ཚུན་ཚོད་རྐང་སྟོང་སྦེ་འགྱོ་སྟེ་གི་སྦེ་རྐངམ་སྟོང་སྦེ་འོང་སྟེ་གི་སྦེ་ཏེ་འུ་ལག་ལ་སོགས་པ་ཚུ་འབད་བའི་གི་ཏེ་མནོ་བསམ་བཏངམ་མས། ཅིག་རེ་བཏངམ་མས་ཟེར་ཞུ་ནི་ལགས། ཨིན་རུང་ར་ཏེ་གནམ་ལོ་2008ལས་འབྲུག་ཕུན་སུམ་ཚོགས་པ་འདི་འགོ་དང་པ་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་སྐབས་སུ་ལུ་ལམ་ལེ་ཤ་མང་རབས་ཅིག་སེལ་བ་གིས་མ་ཚད་ཏེ་གནམ་མེད་ས་མེད་ཀྱི་ཕན་ཐོགས་ཅི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་ར་གི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་ར་བཀའ་དྲིན་དགའ་ཚོར་ཕུལཝ་ད་གཅིག་ཁར་ལུ་རང་འབྲུག་ཕུན་སུམ་ཚོགས་པ་ནང་ལུ་འཛུལ་དགོ་མི་འདི་ཡང་ཏེ་ཧེ་མ་གྲུབ་འབྲས་ཚུ་ཏེ་ལེགས་ཤོམ་ཡོདཔ་ལས་བརྟེན་ཏེ་གི་སྦེ་འཛུལ་ཡི་ཟེར་ཞུ་ནི་ལགས། ཏེ་ད་འཁོར་ལམ་ཟེརཝ་ད་ལུ་དེ་ལས་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་གི་སྐབས་སུ་ལུ་5300དེ་ཅིག་སེལ་བའི་གི་དེ་ལས་ཞིབ་གསལ་ཚུ་འདུག་ཟེར་ཞུ་ནི། སྙན་ཞུ་ཚུ་ཕུལ་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་རང་གི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་ར་ཏེ་གལ་སྲིད་ག་དེམ་ཅིག་སྦེ་ཏེ་ཁྲིམས་ཤིང་གི་མི་སེར་ཆ་ཁྱབ་ལྷག་པར་དུ་འབྲུག་མི་ཡོངས་ཀྱི་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པ་འདི་འགོ་ཐོག་གི་བཙག་འཐུ་ལས་ཚོགས་རྒྱན་བཙུགས་ཏེ་གི་སྦེ་ཏེ་སྤྱིར་བཏང་བཙག་འཐུ་ནང་ལུ་ཏེ་གོ་སྐབས་གནང་དོ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་ང་བཅས་ཁྲིམས་ཤིང་རྒེད་འོག་གིས་མ་ཚད་དེ་ལས་སོ་སོ་གི་རྫོང་ཁག་ཚུ་ནང་ཡང་ཏེ་ག་ཅི་དང་ག་ཅི་ར་འབད་དགོཔ་འདུག་ག་ཏེ་འདི་ཚུ་ལུ་ཤུགས་བཏང་གེ་ཟེར་ཞུ་ནི་ལགས། ཏེ་འདི་གིས་ཡང་མ་ཚད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཚུད་དེ་གི་ཡོད་ཟེར་ཞུ་ནི་ལགས། ག་ཅི་ཚུད་དེ་སྨོ་ཟེར་བ་ཅིན་ད་ལྟོ་སྤྱི་འོག་གི་ལམ་ཚུ་ག་ར་ང་བཅས་ཀྱིས་འབད་ཚུགས་པ་ཅིན་དེ་ལས་རྩིས་ནང་བཏང་ནི་ཨིན་ཟེར། དེ་ལས་འདི་གིས་མ་ཚད་ང་བཅས་ར་གི་སོ་ནམ་ཞིང་ལམ་ཚུ་ཡང་ཏེ་བསྡུ་རུབ་བཏང་ནི་ཨིན་ཟེར་བའི་གི་ཁས་བླངས་ལེ་ཤ་ཅིག་ར་ཡོད་ཡོད་ཟེར་ཞུ་ནི་ལགས། འདི་ཚུ་འདི་ཨིན་ཅི་མིན་ཅི་བཏང་དགོ་པས་ལགས། ཏེ་ག་ཅི་སྦེ་ཟེར་བ་ཅིན་འདི་ཚུ་མ་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་མི་སེར་ཆ་ཁྱབ་གཡུས་ཁ་ལས་ཁྲོམ་ཁ་ལུ་འགྱོ་ནི་གི་ཏེ་ཉེན་ཁ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ཏེ་མི་སེར་ལུ་མཐུན་རྐྱེན་འདི་ག་ཅི་དགོ་པས་ལགས། མཐུན་རྐྱེན་འདི་ངོ་མ་ར་མི་སེར་ལུ་འཁོར་ལམ་དང་སོ་ནམ་ཞིང་ལམ་ཚུ་འདི་ཏེ་ལེགས་ཤོམ་དགོ་པས་ཟེར་ཞུ་ནི་ལགས། འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཐེ་རི་བ་རི་ར་ཏེ་གཡུས་ཁ་ལས་གྲོང་གསེབ་ལུ་འགྱོ། གྲོང་གསེབ་ལས་ཕར་ཏེ་སོ་སོ་རྒྱལ་ཁབ་ནང་འགྱོ་སྟེ་གི་སྦེ་ཏེ་ང་བཅས་འབྲུག་རྒྱལ་ཁབ་འདི་སྟོངམ་ཐལ་ནི་གི་ཉེན་ཁ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ནད་མ་འོང་ལས་གཡུར་བ་དང་ཆུ་མ་འོང་ལས། ནད་མ་འོང་ལས་རིམ་གྲོ་དང་ཆུ་མ་འོང་ལས་གཡུར་བ་ཟེར་དོ་བཟུམ་ཅིག་སྦེ་ཏེ་ང་བཅས་ཆ་ཁྱབ་ཀྱིས་རྩ་འགེངས་ཏེ་གི་སྦེ་འབད་དགོཔ་འདི་ཧ་ཅང་དུ་ཁག་ཆེ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ངོ་སྤྲོད་འདི་ཏེ་དེ་ཅིག་སྦེ་མཇུག་བསྡུ་སྟེ་ད་ང་ར་དང་གཅིག་ཁར་ལུ་གོ་སྐབས་འདི་ལེན་གེ་ཟེར་ཞུ་ནི། ད་ད་ཅི་གི་འདི་ད་ད་ལྟོ་གི་འདི་ཨ་ཙི་མ་འདྲཝ་འདི་ད་ཅི་གི་འདི་ད་ང་བཅས་ར་གྲོང་གསེབ་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འདི་ནང་འཁོར་ལམ་རྐྱངམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ད་ཅི་གི་འབྲེལ་མཐུད་ཟེར་མི་འདི་ནང་ལུ་ཟམ་དང་ཨ་ནི་ཚུ་གི་འདི་ནང་ལུ་ཚུདཔ་ཨིན་པས། ད་ལྟོ་གི་འདི་འབད་བ་ཅིན་འཁོར་ལམ་གྱི་འདི་ཏེ་ལོགས་སུ་སྦེ་འཁོར་ལམ་གྱི་གཞི་རྟེན་རྟེན་གཞི་དང་ཏེ་དེ་བཟུམ་སྦེ་ར་འབྲེལ་མཐུད་ཀྱི་ཨིན་པས་ཟེར་ཞུ་ནི་སྦེ་ཨིན། ཨ་ནི་ཅིག་གཉིས་ཨ་ཙི་སོ་སོ་སྦེ་ཡོད་ཟེར་ལགས། ད་ང་ར་གིས་དྲི་བ་ཞུ་ནི་གི་གོ་སྐབས་ལེན་གེ། དུས་ཚོད་འདི་བཀའ་དྲིན་གྱིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། འཁོར་ལམ་མ་ལྷོད་པའི་གི་ས་གོ་འདུག་ག་ཟེར་བ་ཅིན་མ་ལྷོད་པའི་གི་ས་གོ་དཀོན་པས་ཟེར་ཞུ་ནི་ཨིན་ལགས། འཁོར་ལམ་འདི་ལྷོད་ཚར་ཞིནམ་ད་ལུ་བརྟན་ཏོག་ཏོ་སྦེ་འདུག་ག་ཟེར་བ་ཅིན་བརྟན་ཏོག་ཏོ་སྦེ་འདུག་ཟེར་སླབ་མི་དཀོན་པས་ཟེར་ལགས། ད་ཨ་ནི་སྦེ་འབདཝ་ད་ལྷོད་ནི་འདི་ལྷོད་སོངམ་སྦེ་བརྟན་ཏོག་ཏོ་མེདཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འཁོར་ལམ་གྱི་སྤུས་ཚད་འདི་གུ་ཞིབ་དཔྱད་འབད་དགོ་ནི་ཨིན་པས་ལགས། ད་ག་ར་གིས་འཁོར་ལམ་སེལ་ནི་འདི་གུ་ར་གཙོ་བོ་བཏོན་སྦེ་འབད་ཞིནམ་ད་ལུ་སྤུས་ཚད་འདི་ལུ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ག་ཅི་གཙོ་བོ་བཏོན་ནི་གི་འཆར་གཞི་ཡོད་ཟེར་ལགས། ལགས་སོ་ལགས། ད་ཅི་ཞུ་དོ་བཟུམ་ཅིག་སྦེ་ཏེ་འབྲུག་ཕུན་སུམ་ཚོགས་པའི་གི་བཀའ་དྲིན་ལས་བརྟེན་ཏེ་གི་སྦེ་ཏེ་འཁོར་ལམ་མང་ཤོས་ཅིག་ར་སེལ་ཚར་ཡི། ཨིན་རུང་ར་དག་པ་ཅིག་སེལ་མ་ཚར་བར་ཡོད་ཟེར་ཞུ་ནི་ལགས། ཏེ་ནཱ་གིས་གསུངམ་ཨིན་པས་ལགས། འཁོར་ལམ་སེལ་ནི་གི་དོན་ལུ་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་སེལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འཁོར་ལམ་ལྷོད་ནི་ལྷོད་པས། དེ་འབདཝ་ད་ས་རུད་ཆད་དེ་གི་སྦེ་དེ་ལས་ཡར་སོངམ་འདྲཝ་ཅིག་འབད་བ་ཅིན་གཞུང་གི་ཟད་འགྲོ་འདི་ཧེང་སྐལ་མངམ་འགྱོ་ནི་སྦེ་ལགས། ཏེ་ཧེ་མ་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་འཁོར་ལམ་མ་སེལ་བའི་གི་ཧེ་མ་ལས་ར་ཏེ་ལེགས་ཤོམ་སྦེ་བརྟག་ཞིབ་དཔྱད་ཞིབ་ནང་ལུ་ཞིབ་འཚོལ་མཐིལ་ཕྱིན་དུ་བརྟན་ཏོག་ཏོ་སྦེ་འབད་ཞིནམ་ད་ལུ་སེལ་བ་ཅིན་ཏེ་ཨ་ནི་འདི་དཀའ་ངལ་མི་འབྱུང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་ར་བཟོ་རིག་འགོ་དཔོན་འབད་ནི་འདི་ཨ་ཙི་ཅིག་འདི་གི་སྐོར་ལས་ཤེས་ཟེར་ཞུ་ནི། ལགས། གཞུང་གི་ཁ་ཐུག་ལས་འཁོར་ལམ་གྱི་སྤུས་ཚད་འདི་ལེགས་ཤོམ་དགོ་པའི་གི་རེ་བ་ཨིན་པས་ལགས། མི་སེར་གྱི་ཁ་ཐུག་ལས་རེ་བ་དེ་ར་ཨིན་པས་ལགས། དེ་འབདཝ་ད་ལུ་ལཱ་འབད་མི་འདི་གཞུང་དང་མི་སེར་མེན་པར་ཞིནམ་ལས་ད་ཐད་ཀར་དུ་དགོ་པའི་གི་མི་སེར་དང་དེ་བཟུམ་སྦེ་ར་ཡར་ལས་གནང་མི་གི་གཞུང་མེན་པར་ཞིནམ་ལས་ཁག་འབགཔ་ཚུ་གིས་འབདཝ་ཨིན་པས་ལགས། ཁག་འབགཔ་ཚུ་གིས་འབད་འབདཝ་ད་ལུ་ཁོང་གི་ལཱ་ལས་བརྟེན་ཏེ་གིས་སྦེ་ལཱ་གི་གྲུབ་འབྲས་ལས་བརྟེན་ཏེ་གིས་སྦེ་ཐོ་ཕོག་མི་ཟེར་བའི་གི་ལོ་རྒྱུས་ཐོན་མས། ཨ་ནི་སྦེ་འབདཝ་ད་ལུ་འཁོར་ལམ་འདི་སེལ་ནི་འདི་ཁག་འབགཔ་ལུ་སྤྲོད་དགོ་པས་ལགས། ཁག་འབགཔ་འདི་གིས་ཡུན་བརྟན་ཏེ་སྦེ་རྩིས་སྤྲོད་རྐྱབ་ནི་གི་ཐབས་ཤེས་དང་སྲིད་བྱུས་ལམ་ལུགས་ཅིག་ག་ཅི་སྒྲིག་དགོཔ་སྦེ་མཐོང་མས་ལགས། ཨ་ནི་གི་སྐོར་ལས་ང་གིས་ཤོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་ར་སྒེར་སྡེ་ནང་ལཱ་འབད་ནི་འདི་གིས་ལགས། སྒེར་སྡེ་ནང་ཏེ་པྲོ་ཇེཀཊ་ཨིན་ཇི་ནིར་འབད་ནི་འདི་གིས་ཁོང་གིས་ཀོན་ཊེཀ་ཊར་ཆ་ཁྱབ་ཀྱིས་ཁག་འབག་ཆ་ཁྱབ་ཀྱིས་ང་བཅས་ལུ་རྩིས་སྤྲོདཔ་ད་ལུ་ཏེ་སྤུས་ཚད་དང་ལྡན་པའི་གི་ཧེ་མ་སྤྲོད་དེ་གིས་སྦེ་ཕུལ་མི་འདི་འདུག་ག་མིན་འདུག་ག་ཏེ་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། ཞིབ་འཚོལ་མ་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཤུལ་ལས་ལོག་སྟེ་ར་མི་སེར་ལུ་ཀུ་ཅོ་བཀོ་འོང་ཟེར་ཞུ་ནི་ལགས། ནཱ་གིས་གསུངམ་ཨིན་པས་ལགས། སྤུས་ཚད་དང་ལྡན་པའི་གི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་འབད་ཚུགས་པ་ཅིན་རབ་ཏུ་བྱུང་ཚུགས་པ་ཅིན་དེ་ལས་ང་བཅས་ཀྱིས་རྩི་ནག་བཏང་ནི་མེན་པར་ PCC ཟེར་པླེན་སི་མེནཊ་ཀོན་ཀྲིཊ་འདི་བཏང་པ་ཅིན་ཡུན་བརྟན་སྦེ་སྡོད་འོང་ཟེར་ཞུ་ནི་ལགས། ཨ་ནི་གི་ཚུ་གི་སྐོར་ལས་ཡང་ཏེ་ང་ར་གི་ཁ་ཐུག་ལས་འབད་བ་ཅིན་གལ་སྲིད་ག་དེམ་ཅིག་བཙག་འཐུ་གྲུབ་པ་ཅིན་ལགས། འདིའི་སྐོར་ལས་གསུང་གྲོས་ཕུལ་ར་ཕུལ་འོང་ཟེར་ཞུ་ནི་ལགས། ལགས། ལམ་འདི་ར་གཙོ་བོ་བཏོན་ཏེ་ཡོད་པའི་ཤུལ་ད་ལུ་ལམ་གྱི་ལྟག་དང་འོག་ལས་འདི་གནམ་མེད་ས་མེད་མི་བལྟ་ཡི་ཟེར། མ་བལྟཝ་ལས་བརྟེན་ཏེ་གིས་སྦེ་མ་གི་ལམ་འདི་བདེ་ཏོག་ཏོ། ལམ་འདི་བདའ་སྟེ་འགྱོཝ་ད་ཏེ་དགའ་ཏོག་ཏོ། གོ་སྒྲིག་ནང་ལས་བལྟཝ་ད་འདྲོག་སི་སི་སྦེ། ད་ལྟོ་ར་ས་རུད་མི་འོང་ག། ད་ལྟོ་ར་ཏེ་ཡར་ལས་མར་རྡོ་བུད་དེ་གིས་སྦེ་མི་འོང་ག་ཟེར་བའི་གི་ཚ་གྱང་ལངམ་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་ལམ་སེལ་ནི་ཟེར་སྒང་ལས་ལམ་སེལ་མི་གིས་འདི་བྱིན་ད་ཞིནམ་ད་ལམ་འདི་ཏེ་སེལ་ད་མས། དེ་འབདཝ་ད་ཐག་རིང་མཐའ་འཁོར་ལུ་བཅོ་ཁ་རྐྱབ་ནི་འདི་ག་གིས་རྐྱབ་ནི་ཨིན་ན་གི་ཏེ་དམིགས་གཏད་ཅིག་བརྟན་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ལམ་བདའ་འགྱོཝ་ད་ག་དེ་སྦེ་ཟེར་བཅུག་རུང་ལྟག་ལས་མར་གྱི་རྡོ་བཏགས་འདྲོག་པའི་གི་གནས་སྟངས་འདུག་ལགས། དེ་ཅིག་སེལ་དགོ་པ་ཅིག་ག་ཅི། ལགས་སོ་ལགས། ཨ་ནི་འདི་ཨ་ནི་གི་ཐད་ཁར་ལྷོདཔ་ད་འདི་དེ་ལས་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གིས་ཨ་ནི་ལམ་ཡར་དང་མར་གྱི་བལྟ་ནི་གི་འདི་ཡང་ཅིན་འབདན་ས་གནས་གཞུང་ལུ་སྤྲོད་ནི་ཨིན་ན། ཡང་ཅིན་འབདན་ཌི་པཱརཊ་མེནཊ་ཨོཕ་རོཌ་ནང་སྤྲོད་ནི། ད་འདི་སར་ཕེས་ཊཱནསི་པོརཊ་འདི་མས་ལགས། ཏེ་ཨ་ནི་འབད་ནི་འདི་གིས་འབྲུག་ཕུན་སུམ་ཚོགས་པ་འདི་གཞུང་སྐྱོང་ནི་གི་མི་སེར་ཆ་ཁྱབ་ཀྱིས་གོ་སྐབས་གནང་པ་ཅིན་ང་བཅས་ཀྱིས་ཌི་པཱརཊ་མེནཊ་ཨོཕ་སར་བིསི་ནང་སྤྲོད་ནི་ཨིན་ཟེར་ང་བཅས་ཀྱིས་ཁས་བླངས་ཕུལ་ཏེ་གི་ཡོད། ཐག་བཅད་དེ་གི་ཡོད་ཟེར་ཞུ་ནི། ལགས། དེ་ལུ་སྤྲོདཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་དེ་གི་དཀའ་ངལ་འདི་སེལ་ཚུགས་ག་ལགས། སེལ་ཚུགས་ཟེར་ཞུ་ནི་ལགས། སེལ་མ་ཚུགས་པའི་གི་སེལ་མི་ཚུགས་ཟེར་བ་ཅིན་ཐུགས་བཞེད་གནང་པ་ཅིན་སེལ་མི་ཚུགས་ལགས། སེལ་ཚུགས་ནི་གི་དམིགས་པ་དང་ལྟ་བ་བསྐྱེད་དེ་གི་སྦེ་འབད་བ་ཅིན་འབད་ཚུགས་ར་ཚུགས་ཟེར། འབད་མ་ཚུགས་འདི་རྩ་དང་པོ་ལས་མི་འགྱོ་ཟེར་ང་རའི་ཁ་ཐུག་ལས་མནོ་བསམ་བཏངམ་མས་ལགས། ལགས། བཀའ་དྲིན་ཆེ་ལགས། ལགས། རིམ་པ་གསུམ་པ་ནང་ལུ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཡང་ཏེ་དེ་ཅིག་སྦེ་ང་ར་གོ་སྐབས་འདི་ཕུལ་ཚར་ཡི་ཟེར་ཞུ་ནི། ད་རིམ་པ་སྒྲིག་སྟེ་གི་སྦེ་ར་དྲི་བ་དྲི་ནི་གི་གོ་སྐབས་འདི་ནང་ཨིན་མས་ལགས། ཧེ་མ་རྒྱབ་ཁུངས་ཐུང་ཀུ་ཅིག་ཞུ་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ལམ་རྩི་ནག་བཏང་དགོ་པའི་བཟོ་བཀོད་ལེགས་ཤོམ་བཟོ་དགོ་པའི་དེ་འབདཝ་ད་ལུ་དཀའ་ངལ་སྦོམ་ཤོས་འདི་ར་ཟད་འགྲོ་གིས་མ་ལང་པའི་དཀའ་ངལ་མས་ལགས། ཇ་པཱན་དང་སིང་ག་པོར་དང་སུའི་ཛར་ལེནཌ་ཚུ་ནང་ལུ་ཟད་འགྲོ་བཏང་དོ་བཟུམ་ཅིག་སྦེ་ང་བཅས་ཀྱིས་ནཱ་ལམ་བཟོ་སྐྲུན་འབདཝ་ད་ལུ་ཟད་འགྲོ་བཏང་པ་ཅིན་བཟོ་བཀོད་ཀྱི་ཐད་ཁར་སྤུས་ཚད་ཀྱི་ཐད་ཁར་རྐྱེན་ངན་མ་ཕབ་ཀྱི་ཐད་ཁར་ཡང་ག་ར་ཞིན་དྲག་ཏོག་ཏོ་སྦེ་འགྲུབ་ཚུགས་ཟེར་དེ་སྦེ་སླབ་མས། དེ་སྦེ་འབད་བ་ཅིན་ཁ་རུང་ལ་ལས་ཀང་པ་ར་གི་བར་ན་གི་རྒེད་འོག་ལྟེ་བ་གི་ལམ་རྩི་ནག་བཏང་མི་འདི་ལོ་ལྔ་གི་བར་ན་ར་ཏེ་ཉམས་ཆག་ཤོར་མི་གི་གནད་དོན་འདི་ཏེ་རྩི་ནག་འདི་མཐིལ་ཕྱིན་སྦེ་ཞིབ་ཏོག་ཏོ་སྦེ་ཏེ་བཟོ་བཀོད་ཀྱི་ཐད་ཁར་འབད་རུང་ཟད་འགྲོ་གི་ཐད་ཁར་འབད་རུང་ཉུང་དྲགས་པ་ལས་བརྟེན་ཏེ་ཨིནམ་བཟུམ་སྦེ་ཚོརཝ་མས། ད་ཨ་ནི་འབདཝ་ད་ངེའི་དྲི་བ་འདི་ནཱ་གིས་འབད་བ་ཅིན་ད་སྤུས་ཚད་ལེགས་ཤོམ་དགོ་པ་ཅིན་ཟད་འགྲོ་མངམ་དགོ་པས། ཟད་འགྲོ་མངམ་བཏང་དགོ་པ་ཅིན་ཏེ་ལམ་གྱི་ཏེ་ཞབས་ཏོག་འདི་འཁོར་ལམ་གྱི་ཞབས་ཏོག་འདི་ཐེམ་ཐག་ཁ་ལས་ཕར་ལྷོད་མི་ཚུགས་ནི་མས། འདི་གཉིས་སྤུས་ཚད་དང་ཏེ་ལམ་གྱི་གྱངས་ཁ་གི་ཐད་ཁར་འདི་གཉིས་གདམ་ཁ་ག་དེ་རྐྱབ་འོང་ག་ཟེར་དྲི་བ་འདི་འདི་ཨིན་ཟེར་ཞུ་ནི་ཨིན་ལགས། ད་གཉིས་ཆ་ར་ལུ་བལྟ་དགོ་པས་ལགས། ག་ཅི་སྦེ་ཟེར་བ་ཅིན་གཅིག་ལུ་བལྟ་ཡི་ཟེར་སླབ་ད་ཅིག་འགྱོ་མི་བཏུབ་པས་ལགས། ད་རུང་གཅིག་ལུ་བལྟ་ཡི་ཟེར་བ་ཅིན་ཐོ་གཉིས་ཆ་ར་ཕོག་འོང་ལགས། ཏེ་ཨིན་རུང་ར་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ད་ཁག་ཆེཝ་འདི་མི་སེར་ལུ་ག་ཅི་འདུག་ག་ལགས། གཞུང་བཀོད་མི་འདི་གཞུང་བཙག་འཐུ་འབད་མི་འདི་ག་ཅི་ལས་འབདཝ་སྨོ་ལགས། གཞུང་བཙག་འཐུ་འབད་མི་འདི་གཙོ་བོ་ར་མི་སེར་ལུ་ཞབས་ཏོག་བཀོད་ནི་གི་དོན་ལས་ཏེ་ང་བཅས་མི་སེར་ཆ་ཁྱབ་ལཱ་ཁག་སྦེ་ཚོགས་རྒྱན་བཙུགས་ཏེ་གི་སྦེ་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་འདི་ནང་ལུ་བཀོད་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཏི་རུ་མེད་པ་ཅིན་ཏེ་ནང་ན་ལས་འཚོལ་ཏེ་གི་སྦེ་འཚོལ་ནི་གི་འགན་ཁུར་འདི་གཞུང་ལུ་ཕོགཔ་ལས་བརྟེན་ཏེ་གི་སྦེ་ཨིན་ཅི་མིན་ཅི་ཞབས་ཏོག་འདི་ཕུལ་ཚུགས་ཚུགསཔ་ར་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན། ལགས་ལགས། འབྲུག་མཐུན་སྒྲིལ་ལུ་ལགས། ལགས་ལགས། ད་རོཌ་ནཱ་རྒེད་འོག་གི་ལམ་འབད་བ་ཅིན་ང་བཅས་ར་རྩི་ནག་བཏང་སྟེ་གི་སྦེ་བཞག་ནི་གི་ཁས་བླངས་ཨིན་པས། ཏེ་ཕཱམ་རོཌ་འབད་བ་ཅིན་ཏེ་ནཱ་གི་ཏེ་པི་སི་སི་གིས་བཏང་ནི་གི་འདི་ཡང་ང་བཅས་ཀྱི་ནང་ལུ་ཡོད་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་ནང་ལུ་འབད་བ་ཅིན་ང་བཅས་ཀྱིས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་ར་འབད་ཡི་ལགས། ཏེ་རྩི་ནག་བཏང་པ་ཅིན་རྩི་ནག་བཏང་མི་གི་ ལམ་དང་དེ་ལས་ང་བཅས་ར་གི་པི་སི་སི་བཏང་མི་འདི་ག་ཁེ་ཕན་འདུག་ག། ཡུན་བརྟན་ལུ་འབད་བ་ཅིན་པི་སི་སི་གིས་ར་ནཱ་གིས་ཡང་དེ་སྦེ་བཙུགས་ཏེ་ཨིན་པས། དེ་གིས་དེ་འབདཝ་ད་ལུ་ང་བཅས་ཀྱིས་རྩིས་ཁྲ་ཁ་ཙ་ང་བཅས་ཀྱིས་རྩིས་བསྡུར་ནང་བལྟ་འབདཝ་ད་ལུ་ཏེ་10་ཊའིམསི་དེ་ཅིག་གི་གོང་ཚད་ཡར་ཡོད་པའི་གི་ལོ་རྒྱུས་སླབ་སྟེ། ཏེ་ང་བཅས་ཀྱིས་འབད་བ་ཅིན་རྩིས་ཁྲ་སོ་སོ་སྦེ་ར་ཡོད་ལགས། གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ནཱ་བུ་གིས་རྩིས་ཁྲ་ཅིག་ཡང་བཏོན་ད་ཡི་ག་ཟེར་དེ་གི་པི་སི་སི་རྐྱབ་ནི་གི་ནང་ལུ་ད་ཨ་ནི་ཅིག་གསུང་དགོཔ་འདུག་ཟེར་ཞུ་ནི་ལགས། རྩིས་ཁྲ་གི་སྐོར་ལས་ལགས། ཁེ་ཕན་ག་དེ་སྦེ་འདུག་ལགས། ནཱ་གི་བཟོ་རིག་པ་ཅིག་ཨིན་ནི་དེ་གིས་ནཱ་གིས་ཟེར་གསུངས་སོ་ནུག་མས་ལགས། ང་བཅས་ལས་ཉམས་མྱོང་ཅིག་ཐོབ་ནི་མས། ལགས་སོ་ལགས། ཏེ་ནཱ་གིས་གསུངམ་ཨིན་པས་ལགས། རྩིས་ཁྲ་བཏོན་ནུག། ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་ཡང་བཏོན་དགོ་ཟེར་ཞུ་ནི་ཨིན་ལགས། དེ་ལས་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འབད་དེ་ར་འབད་ས་ཅིག་རུང་ར་ཏེ་ཁ་ཙ་ཁ་ཉིནམ་རྩིས་ཁྲ་བཏོན་ནི་འབདཝ་ད་ལུ་ཨ་ཙི་ཙི་བཏོན་ཏེ་མ་ཚུགས་ཟེར་ཞུ་ནི། ངེའི་ཁ་ཐུག་ལས་ཏེ་བཏོན་ཡི་ཟེར་ཞུ་ནི་ལགས། ངེའི་ཁ་ཐུག་ལས་ཏེ་ག་ཅི་ཤེས་སྨོ་ཟེར་བ་ཅིན་པི་སི་སི་བཏང་པ་ཅིན་གོང་ཚད་འདི་མངམ་འགྱོཝ་ཨིན། དེ་འབདཝ་ད་ཡུན་བརྟན་སྦེ་སྡོད་ནི་གི་དོན་ལས་འདི་པི་སི་སི་ར་དྲག་ཟེར། པི་སི་སི་གི་དྲགཔ་ལས་བརྟེན་ཏེ་གིས་སྦེ་དེ་ལས་འབད་ཚུགས་པ་ཅིན་པི་སི་སི་བཙུགས་པ་ཅིན་དྲག་ཟེར། དེ་ལས་ད་ལྟོ་དཀའ་ངལ་འདི་ག་ཅི་ལས་ཐོནམ་སྨོ་ལགས། ད་ང་ད་ཅི་ཁ་རོང་ལ་ལས་འོངམ་ད་ལུ་ཕར་ཁྲིམས་ཤིང་ལས་འོངམ་ད་ལུ་ཏེ་ལམ་ལེགས་ཤོམ་མིན་འདུག་ལགས། རྩི་ནག་བཏང་མི་འདི་ལེགས་ཤོམ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རབ་ཏུ་བྱུང་པ་ཅིན་ཏེ་པི་སི་སི་བཏང་ནི་གི་ར་ང་གིས་འདི་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། རྩི་ནག་ལས་ལགས། རྩི་ནག་འདི་ཨ་ཙི་ཙི་ཁེ་ཕན་ལེགས་ཤོམ་ཅིག་ར་མིན་འདུག་ཟེར་མནོ་བསམ་བཏང་མི་ལགས། ལགས། ད་བུ་ཊཱན་རྟེན་འབྲེལ་དཔའ་བརྟུལ་ལགས། ནཱ་གིས་གསུངམ་ཨིན་མས། ད་རྩི་ནག་བཏང་བ་འདི་ད་སི་མེནཊ་བཏང་སྟེ་འབད་བ་ཅིན་ཏེ་ཡུན་བརྟན་ནི་མས་ཟེར་དོ། ངེའི་གོ་དོ་བཟུམ་འབད་བ་ཅིན་དེ་ཡང་ལོ་ཚད་འདུག་པ་ལགས། ད་རྩི་ནག་བཏང་པ་ཅིན་ལོ་ཚད་ག་དེམ་ཅིག་དེ་སྦེ་ཨིན་ན། ཏེ་ད་ཕར་ཏེ་སི་མེནཊ་བཏང་པ་ཅིན་ག་དེམ་ཅིག་ཡུན་བརྟན་ཟེརཝ་ད་ཅིག་ག་དེམ་ཅིག་གི་ཡུན་བརྟན་ལགས་སྨོ་ནཱ་ལུ་གསུང་དགོ་པས་ལགས། ད་ཅིག་ལོ་བརྒྱ་བརྒྱ་སྦེ་ཐུབ་ཨིན་ན་ག་དེམ་ཅིག་ཐུབ་ཨིན་ན། ད་མི་སེར་གྱིས་གོ་བ་ཕུལཝ་ད་ལུ་ཏེ་ཨ་ནི་སྦེ་ལེགས་ཤོམ་སྦེ་ཧ་མི་གོ་ནི་མས་པ་ལགས། ཡུན་བརྟན་ཟེར་སྒང་ལས་ཚར་གཅིག་སྦེ་སྒང་ལས་ལོ་50་ཚུན་ཚོད་སྡོདཔ་ཨིན་ན། ཨ་ནི་ཨ་ཙི་གསུང་གནང་དགོ་པས་ལགས་ནཱ་ལས། ལགས་སོ་ལགས། ད་ཅི་མ་པ་ང་ར་གི་ཁ་ཐུག་ལས་ཏེ་མི་སེར་དམངས་གཙོ་ཚོགས་པ་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ཏེ་མི་སེར་དམངས་གཙོ་ཚོགས་པ་གཞུང་སྐྱོང་བའི་གི་སྐབས་སུ་ལུ་དེ་ལས་རྒེད་འོག་གི་ཏེ་ག་རི་ལམ་མང་ཤོས་ཅིག་ར་རྩི་ནག་བཏང་ཡི་ཟེར་ཞུ་ནི་ཨིན་ལགས། ཏེ་རྩི་ནག་བཏང་སྟེ་ར་འབད་ས་ཅིག་རུང་ད་ལོ་བཅུ་ཕྲག་གི་ཤུལ་ལས་ལོ་བདུན་གྱི་ཤུལ་ལས་དེ་ལས་ག་མང་སུ་ཅིག་ར་མེདཔ་འགྱོ་ནུག་ཟེར་ཞུ་ནི་ཨིན་ལགས། ད་པི་སི་སི་གི་ཐད་ཁར་ལྷོདཔ་ད་ལུ་ཏེ་ག་དེ་སྦེ་ཡོད་གོ་ཟེར་བ་ཅིན་ལོ་བརྒྱ་གཅིག་དེ་ཅིག་འདི་ལཱ་ཁག་འོང་ཟེར་ཞུ་ནི་ཨིན་ལགས། པི་སི་སི་གི་ཐད་ཁར་ལྷོདཔ་ད་ལུ་ཏེ་ག་རི་འདི་ག་དེམ་ཅིག་འགྱོ་དོ་ག་འདི་ལུ་རག་ལསཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཁ་ཐུག་ལས་མནོ་བསམ་ཅིག་བཏང་པ་ཅིན་ལོ་20་དེ་ཅིག་འདི་སྡོད་ཚུགས་ཟེར་ཞུ་ནི་ཨིན་ལགས། ལོ་20་གི་པི་སི་འདི་ཡོད་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་རུང་དྲི་བ་ཞུ་མི་ཡོད་པ་ཅིན་གཅིག་གི་གོ་སྐབས་ཕུལ་ཚུགས་ནི་མས་ལགས། དྲི་བ་གཅིག་ལགས། ལགས་འབྲུག་མཐུན་སྒྲིལ། ལགས་ལགས། ད་ང་བཅས་ཀྱིས་འབད་དེ་འབད་ས་ཅིག་རུང་པི་སི་སི་གི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དེ་འབདཝ་ད་ལུ་པི་སི་སི་རྐྱབ་པ་ཅིན་ཁེ་ཕན་ཡང་ང་བཅས་ཀྱི་ནང་འདྲེན་དང་ཕྱིར་ཚོང་གི་ནང་ལུ་ཏི་རུ་ཨ་ནི་ཊེ་རེཌ་ཌེ་ཕི་སིཊ་ནང་ལུ་ཁེ་ཕན་སྦོམ་སྦེ་འདུག་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་དཔལ་ལྡན་སི་མེནཊ་དང་ལ་ཀི་སི་མེནཊ་གིས་རྩི་ས་འདི་བཙོང་མ་ཚུགས་པའི་དཀའ་ངལ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་འདི་གི་ལུ་ཡང་ནཱ་བུ་གིས་དབྱེ་ཞིབ་ཅིག་འབད་བལྟ་ཡི་ག་ཟེར། ལགས་སོ་ལགས། ཏེ་ངོ་མ་ར་ལགས། ཨ་ནི་ང་བཅས་ཀྱི་དཔལ་ལྡན་སི་མེནཊ་ལ་སོགས་པ་ཚུ་བཙོང་མ་ཚུགས་པ་ཅིན་ཏེ་ང་བཅས་ར་གི་ནང་ན་ལས་ཐོན་ཏེ་ཕར་ངང་ལམ་ལུ་ཏེ་སི་མེནཊ་བཙོང་ནི་གི་ཡོད་ཟེར་ཞུ་ནི་ཨིན་ལགས། འདི་ཚུ་ང་བཅས་རྒྱལ་ཁབ་ཀྱི་དོན་ལས་ང་བཅས་རྒྱལ་ཁབ་ཀྱི་དོན་ལས་ཏེ་ག་རི་ལམ་ལེགས་ཤོམ་སྦེ་བཟོ་ཚུགས་པ་ཅིན་དེ་ལས་འདི་འདི་ཕན་ཐོགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་ཏེ་སྐད་ཆ་དག་པ་ཅིག་ར་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་རིམ་པ་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་དྲི་བ་གདམ་ཁ་གི་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ཅི་ལྷག་ལུས་ལུས་ཏེ་གིས་སྦེ་ཡོད་པའི་ཏེ་དྲི་བ་གདམ་ཁ་འདི་ལགས། ལགས། ད་བཞི་པ་དང་ལྔ་པ་ལུས་ཏེ་གིས་སྦེ་འདུག་ལགས། བཞི་པ་འདི་ཞུ་གེ་ལགས། ལགས། ཨང་གྲངས་བཞི་པ་འདི་ཨིན་མས་ལགས། ཨང་གྲངས་བཞི་པ་འདི་ལགས། རང་བཞིན་རྐྱེན་ངན་ཟེར་མས་ལགས། རང་བཞིན་རྐྱེན་ངན། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་འདི་དོན་ཚན་འདི་རང་བཞིན་གྱི་རྐྱེན་ངན་ཟེར་མི་འདི་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ལུ་གནམ་མེད་ས་མེད་འབྲེལ་བ་སྦོམ་སྦེ་ཡོད་པའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་འབྲུག་རྒྱལ་ཁབ་ཀྱི་ཏེ་ཉེན་སྲུང་དང་སྲུང་སྐྱོབ་ཀྱི་སྐོར་ལས་ལོ་རྒྱུས་སླབ་ད་ལུ་ཏེ་ཕྱི་ལས་ཨིབ་མ་རེ་འོང་ཆད་ཐ་རེ་འོང་ཆད་ཐ་རེ་རྐྱབ་སྟེ་གིས་སྦེ་རང་དབང་རང་བཙན་ཤོར་ནི་བཟུམ་མའི་གི་ལོ་རྒྱུས་སླབ་མས། རྒྱལ་ཁབ་ནང་ལུ་དཀའ་ངལ་ཐོན་ནི་བཟུམ་མའི་གི་ལོ་རྒྱུས་སླབ་མས་ལགས་མང་ཤོས་ཀྱིས། དེ་འབདཝ་ད་ལུ་ང་བཅས་ར་ ཏེ་ས་ཁམས་བརྟན་ཏོག་ཏོ་སྦེ་མེད་པའི་གི་ཏེ་གངས་ལྗོངས་ཧི་མ་ལ་ཡ་གི་རྒྱལ་ཁབ་ཅིག་སྦེ་ཏེ་འདི་ནང་ལུ་ཏེ་རང་བཞིན་གྱི་རྐྱེན་ངན་ལུ་ཏེ་ཆད་ནི་ར་མེདཔ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དཔྱེ་འབད་བ་ཅིན་ས་ཡོམ་རྐྱབ་ནི་གི་ཉེན་ཁ་སྦོམ་སྦེ་ཡོད་ལགས། ས་ཡོམ་མངམ་སྦེ་ཐོན་ནི་གི་ཉེན་ཁ་ཡོད་པའི་གི་ས་ཁོངས་ནང་ཨིན་པས་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་འདི། འདི་དང་ཅོག་ར་འཐདཔ་སྦེ་གནམ་བྱཱར་ཨ་རྟག་ར་ཏེ་ཆུ་རུད་དང་ས་རུད་ཀྱི་ཉེན་ཁ་སྦོམ་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་གངས་ཀྱི་ཁཝ་འདི་ཚུ་ཞུ་སྟེ་གིས་ཏེ་ཡར་གྱི་མཚོ་འདི་ཚུ་འབག་སྟེ་གིས་སྦེ་ཏེ་མར་ལུང་གཤོང་བདའ་སྟེ་གིས་སྦེ་གནོད་ཉེན་སྦོམ་སྦེ་ཡོད་པའི་གི་ལོ་རྒྱུས། ཏེ་ལུང་གཤོང་བདའ་སྟེ་གིས་སྦེ་ང་བཅས་ར་གི་ཏེ་གློག་མེ་ཁྲི་ཁ་མང་རབས་བཟུམ་ཅིག་གཞི་བཙུགས་འབད་དེ་ཡོད། ཏེ་གཞི་བཙུགས་འབད་ནི་ཨིན་མི་ཚུ་ཡང་ལུང་གཤོང་བདའ་སྟེ་ར་འབད་དགོ་པས། ད་རྐྱེན་ངན་འཛིན་སྐྱོང་འདི་ང་བཅས་ཀྱིས་ལེགས་ཤོམ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ལེགས་ཤོམ་སྦེ་འཛིན་སྐྱོང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ག་ཅི་བཟུམ་ཅིག་འབྱུང་ནི་ཨིན་ན་ཟེར་བ་ཅིན་དཔྱེ་འབད་བ་ཅིན་སྤུ་ན་གཙང་ཆུ་གི་ཏེ་གློག་མེ་ལས་འགུལ་སྤུ་ན་གཙང་ཆུ་གི་གློག་མེ་ལས་འགུལ་གཅིག་ལུ་བརྟེན་ཏེ་གིས་ར་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་འབོར་ཚད་ལུ་ག་དེ་སྦེ་མགྱོགས་ཚད་ལུ་ག་དེ་སྦེ་ཐོ་ཕོག་ཅི་ག་འོང་འབབ་ལུ་ག་དེ་སྦེ་ཐོ་ཕོག་ཅི་ག་ཟེར་བ་ཅིན་དཔལ་འབྱོར་ཡང་རམ་བཏང་ཚུགས་ཟེར་ཞུ་ནི་ཨིན་ལགས། ཏེ་དཔལ་འབྱོར་རམ་བཏང་པའི་སྒང་ལས་རྒྱལ་ཁབ་ནང་ལུ་ཞི་བདེ་དང་བདེ་སྐྱིད་ཏེ་ཡར་རྒྱས་གོང་འཕེལ་ཏེ་རང་དབང་རང་བཙན་ཟེར་མི་ཚུ་གི་སྐོར་ལས་ལོ་རྒྱུས་སླབ་མི་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་ང་བཅས་རང་བཞིན་གྱི་རྐྱེན་ངན་འདི་ང་བཅས་ཀྱིས་ནཱ་ལས་ཕར་ད་ལྟོ་ཚུན་ཚོད་མ་གཞི་ཏེ་འཆར་གཞི་དང་སྲིད་བྱུས་ཚུ་ནང་ལས་ཕར་བཀོད་བཀོད་ས་འདུག་ལགས། ཏེ་ཨིན་དེ་ར་འབད་རུང་ཏེ་ང་གིས་ཏེ་ཞིབ་དཔྱད་ཅིག་ལེགས་ཤོམ་སྦེ་འབད་དེ་གིས་སྦེ་བལྟཝ་ད་ལུ་ག་ཅི་སྨོ་ཟེར་ན་ང་ར་ནང་སྲིད་བློན་པོ་སྦེ་ཕྱག་ཞུ་བའི་སྐབས་ལུ་རྐྱེན་ངན་འཛིན་སྐྱོང་གི་ལས་ཁུངས་འདི་ནང་སྲིད་ལྷན་ཁག་འོག་གི་ལས་ཁུངས་ཏེ་ཡིག་ཚང་ཏེ་སྡེ་ཕྲན་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ནང་ལུ་ང་གིས་ཞིབ་རྟོག་ཅིག་ག་ཅི་བྱུང་ཡི་ཟེར་བ་ཅིན་ད་ལྟོ་ཚུན་ཚོད་མ་གཞི་རྐྱེན་ངན་འཛིན་སྐྱོང་ལས་ཁུངས་ཡོད། དེ་འབདཝ་ད་ལུ་རྐྱེན་ངན་འཛིན་སྐྱོང་ལས་ཁུངས་ལུ་བརྟེན་ཏེ་གིས་སྦེ་རང་བཞིན་གྱི་རྐྱེན་ངན་འདི་ཚུ་མར་ཕབ་འབད་ནི་གི་རང་བཞིན་གྱི་རྐྱེན་ངན་མར་ཕབ་འབད་ནི་གི་སྲིད་བྱུས་དང་ཐབས་བྱུས་ཏེ་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་འཆར་གཞི་གོང་འཕེལ་གྱི་ལས་སྣ་ཚུ་བརྩམ་པའི་གི་སྐབས་ལུ་ཏེ་ལག་ལེན་འཐབ་ནུག་ག་ཟེར་བ་ཅིན་ནེ་ཚུན་ཚོད་ར་འཐབ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་མཁས་མཆོག་ཚུ་གིས་སླབ་མས་ལགས། རང་བཞིན་གྱི་རྐྱེན་ངན་ཏེ་ཡར་རྒྱས་གོང་འཕེལ་གྱི་ལཱ་གི་ནང་ལུ་ཏེ་རང་བཞིན་གྱི་རྐྱེན་ངན་ལུ་བརྟེན་པའི་གི་རྐྱེན་ངན་མར་ཕབ་ཀྱི་ཏེ་དམིགས་གཏད་འདི་དང་ཞིབ་འཚོལ་འདི་དང་ཏེ་ཕོ་ཚོད་འདི་ཚུ་རྩིས་ཁྲ་ཚུ་བཏོན་ཏེ་གིས་སྦེ་འབད་བ་ཅིན་ཏེ་ཁེབ་ས་འདི་རྐྱེན་ངན་ཐོན་པའི་གི་སྐབས་ལུ་གདོང་ལེན་འབདཝ་ད་ལུ་ཟད་འགྲོ་བཏང་བའི་གི་ཟད་འགྲོ་ལས་ལོག་ལྟབ་གསུམ་ལྟབ་ཀྱིས་སྦེ་ཏེ་ང་བཅས་སྔོན་འགོག་གི་ཏེ་ལས་རིམ་འདི་ནང་ལུ་བཏང་པ་ཅིན་ནཱ་འཐོན་ཟེར་དེ་སྦེ་ཐོནམ་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ནཱ་ལས་ཕར་གོམ་པ་མདུན་དུ་སྤོ་འགྱོ་བའི་གི་ནམ་དུས་ལུ་ཏེ་དུས་རབས་21པའི་ནང་འབད་བ་ཅིན་དཔལ་འབྱོར་འདི་ང་བཅས་ཀྱིས་ཉེན་སྲུང་འབད་ནི་གི་དོན་ལས་རང་དབང་རང་བཙན་ཉེན་སྲུང་འབད་ནི་གི་དོན་ལས་ཏེ་ང་བཅས་ཀྱི་འབྲེལ་མཐུད་དང་ཏེ་ང་བཅས་ཀྱི་འཁོར་ལམ་འདི་ཚུ་ལེགས་ཤོམ་སྦེ་བརྟན་ཏོག་ཏོ་སྦེ་བཞག་ནི་གི་དོན་ལས་མི་སེར་གྱི་དཀའ་ངལ་སེལ་ནི་གི་དོན་ལས་ཏེ་རང་བཞིན་གྱི་རྐྱེན་ངན་མར་ཕབ་འབད་ནི་ལུ་གཙོ་བོ་བཏོན་དགོཔ་ག་ནི་ལས་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། ད་གསལ་ཞུ་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ཕུལ་ཚརཝ་ལས་བརྟེན་ཏེ་གིས་སྦེ་ད་ང་ར་དང་གཅིག་ཁར་ལུ་དྲི་བ་གི་གོ་སྐབས་འདི་ཞུ་གེ་ཟེར་ཞུ་ནི་ཨིན་ལགས། 2011ལུ་ང་བཅས་ར་ས་ཡོམ་ལས་བརྟེན་ཏེ་གིས་སྦེ་ཡུདཔ་ཅིག་མི་ངོམ་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་ངོམ་སྟོང་ཕྲག་50དེ་ཅིག་ལུ་གནོད་པ། ཏེ་དེ་ལས་ཁྱིམ་ཨིནམ་འདྲཝ་ཅིག་འབད་བ་ཅིན་ད་ཁྱིམ་སྟོང་ཕྲག་7དེ་ཅིག་ལུ་ཏེ་སྟབས་མ་བདེཝ་ཨ་ནེམ་ཅིག་ཏེ་ད་ཁྱིམ་ལུ་གནོད་པ་ཨ་ནེམ་ཅིག་རྐྱབ་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་རང་བཞིན་གྱི་རྐྱེན་ངན་འདི་མང་ཤོས་ཅིག་ར་ག་ཅི་སྦེ་ག་དེ་སྦེ་གནས་སྟངས་ག་དེ་སྦེ་འདུག་གོ་ཟེར་བ་ཅིན་བྱུང་ཚརཝ་ད་རྐྱངམ་ཅིག་བྱུང་ཚརཝ་ད་རྐྱངམ་ཅིག་དེ་གི་ཐབས་ལམ་ཅིག་འཚོལ། དེ་ག་དེ་སྦེ་འབད་བ་ཅིན་དྲག་ག་ཨ་ནི་གི་གནས་སྟངས་ཅིག་ནང་འགྱོ་དོ་མས་ལགས། དེ་འབདཝ་ད་མ་བྱུང་བའི་གི་ཧེ་མ་ལས་ཐབས་ལམ་འདི་ཚུ་སྒྲིག་དགོཔ་འདྲཝ་ཅིག་འབད་བ་ཅིན་དེ་གི་ནང་དོན་ཉིད་ལས་ང་བཅས་ར་འབྲུག་རྒྱལ་ཁབ་འདི་ད་གིན་ནཱ་གིས་གསུངས་ཏེ་ས་ཡོམ་ལས་བརྟེན་པའི་གི་ཉེན་ཁ་ཡོད་པའི་རྒྱལ་ཁབ་ཅིག་ཨིན་ཟེར། སྔོན་འགོག་གི་ཐབས་ལམ་ཅིག་ག་ཅི་དགོཔ་སྦེ་ཟེར་ཅི་ལགས། ལགས། ད་སྔོན་འགོག་འདི་ར་ཏེ་རབ་བྱུང་པ་ཅིན་འདི་ང་བཅས་འཆར་གཞི་དང་ལས་སྣ་ག་ཅི་ར་བརྩམས་ཏེ་ར་འབད་རུང་ཁྱིམ་ཅིག་རྐྱབ་སྟེ་ར་འབད་རུང་ཟམ་ཅིག་རྐྱབ་སྟེ་ར་འབད་རུང་ཏེ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་དང་ར་འབད་དེ་ར་འབད་རུང་རྐྱེན་ངན་འདི་ག་ཅི་བཟུམ་ཅིག་བྱུང་སོང་ནི་མས་ག། ཆུ་རུད་ཀྱི་རྐྱེན་ངན་ཐོན་ནི་མས་ག། ས་ཡོམ་གྱི་རྐྱེན་ངན་ཐོན་ནི་མས་ག། འདི་ཚུ་ལེགས་ཤོམ་སྦེ་ངོས་འཛིན་འབད་ཞིནམ་ལས་འདི་ཚུ་རྐྱེན་ངན་དང་ཉེན་ཁ་མར་ཕབ་འབད་ནི་གི་ཏེ་ཐབས་བྱུས་འདི་ཚུ་འཆར་གཞི་དང་སྲིད་བྱུས་ནང་ར་བཙུགས་དགོ་ཟེར་ཞུ་ནི་ཨིན་ལགས། བཟོ་སྐྲུན་འབད་བའི་གི་ནམ་དུས་ལུ་ར་ཏེ་ཐབས་ཤེས་སྔོན་འགོག་གི་ཐབས་ཤེས་ངོ་མ་ར་ཨ་ནི་ཨིན་པས་ཟེར་དེ་སྦེ་མནོཝ་མས་ཟེར་ཞུ་ནི། ག་ཅི་སྨོ་ཟེར་ན་ཏེ་ས་ཡོམ་མ་རྐྱབ་པར་བཞག་ཚུགས་པའི་ལཱ་ནི་མེད་སྨོ་ཤིག་ལགས། ད་ཨ་ནི་འབདཝ་ད་སྲིད་བྱུས་དང་འཆར་གཞི་བཟོ་སྐྲུན་གྱི་གནས་ཚད་ནང་ར་བཟོ་བཀོད་ལས་ཐད་དེ་བཟོ་སྟེ་གི་ར་འབད་རུང་ཏེ་རྩིས་ཁྲ་ནང་ལུ་ཞིབ་ཞིབ་སྦེ་དབྱེ་བ་ཕྱེ་སྟེ་གི་སྦེ་བཙུགས་དགོཔ་འདི་ཁག་མི་ཆེ་ག་ཟེར་ཏེ་ཐབས་ཤེས་ལགས། ཏེ་ཟབ་ཤོས་འདི་ར་འདི་ཨིན་པས་ཟེར་དེ་སྦེ་མནོཝ་མས། ལགས། བཙུགས་དགོཔ་འདྲཝ་ཅིག་འབད་བ་ཅིན་ནཱ་འབྲེལ་བ་ཡོད་པའི་མི་ངོམ་ཅིག་སྦེ་ཞུ་ནུག། དེ་སྒང་བཙུགས་ཅི་ག་ཟེར། ལགས། ཏེ་ང་ལུ་ནང་སྲིད་བློན་པོ་སྦེ་སྦེ་ལོ་གཉིས་ལྷག་ཙམ་ཅིག་ཕྱག་ཞུ་བའི་རིང་ག་ལུ་ཏེ་ང་གིས་འབད་ཚུགསཔ་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་འཆར་གཞི་གོང་འཕེལ་གྱི་ལས་སྣ་ནང་ལུ་འདི་ཁག་ཆེ་ཟེར་བའི་གི་ཏེ་གཙོ་རིམ་ཅིག་ར་དེ་སྦེ་བཙུགས་མ་ཚུགས་པས་ཟེར་ཞུ་ནི་ཨིན་ལགས། ང་ར་ནང་སྲིད་བློན་པོ་སྦེ་འབད་ཚར་ཞིནམ་ལས་དང་པ་དཀའ་ངལ་འདི་འདི་ཨིན་པས་ཟེར་ཞིབ་རྟོག་བྱུང་ཞིནམ་ལས་དབྱེ་ཞིབ་འབད་ཞིནམ་ལས་གྲོས་བསྟུན་འབད་དེ་གི་སྦེ་ཏེ་འཆར་གཞི་གོང་འཕེལ་གྱི་ལས་སྣ་ནང་ལུ་འདི་གཙོ་རིམ་བཏོན་དགོ་པའི་འཆར་གཞི་13པའི་གི་ཏེ་དོན་ཚན་ཚུ་ནང་ལུ་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། རང་བཞིན་གྱི་རྐྱེན་ངན་ནང་ལས་གཅིག་འདི་ག་ཅི་འདུག་གོ་ཟེར་བ་ཅིན་ད་བཀྲ་ཤིས་སྒང་བཟུམ་ཅིག་འབད་བ་ཅིན་མེ་རྐྱེན་གྱིས་ད་ནགས་ཚལ་ནང་སྤང་མེད་ཤོར་མི་གི་གནོད་པ་འདི་ཏེ་མང་སུ་ཅིག་སྦེ་ར་འདུག་ལགས། ནཱ་གཞུང་སྐྱོང་གི་གོ་སྐབས་ཅིག་སྦེ་ཐོབ་སྟེ་གི་སྦེ་ཡོད། བཀྲ་ཤིས་སྒང་ལུ་ད་རང་བྱུང་ལུ་མེ་བསད་ནི་གི་འཕྲུལ་ཆས་ཅིག་དགོ་པས་ཟེར། ག་ཅི་སྦེ་ཟེར་བ་ཅིན་ནཱ་ལས་ཕར་ད་འགྱོ་སྡོདཔ་ད་ལུ་ཡོདཔ་ཅིག་ཏེ་གཞན་གྱི་ས་གོ་ཚུ་ནང་ལས་མར་ཏེ་མེ་རྐྱེན་བྱུངམ་ད་དེ་འཕྲོ་ལས་བསད་མི་ཚུགས་པས་ཟེར་བའི་གི་གནས་སྟངས་ཅིག་འདུག། ད་ཨ་ནི་འདི་དཀའ་ངལ་སྦེ་ར་ལུས་སོ་ནུག་ལགས། རང་བཞིན་གྱི་རྐྱེན་ངན་འདི་ད་མེ་རྐྱེན་འདི་ལུ་ཤུགས་ཅིག་ག་ཅི་སྦེ་མ་གནངམ་ཨིན་ན་ཟེར་ལགས། ལགས། ཤུགས་མ་གནངམ་ཨིན་ཟེར་ཞུ་ནི་ལགས། ཤུགས་མ་གནང་བའི་གི་སྐོར་ལས་ང་བཅས་འགག་སྡེ་གི་འགོ་དཔོན་ཚུ་ལུ་ཞུ་བ་ཅིན་ཁོང་ཐད་རི་བ་རི་ཁོ་ཐག་ཆོད་འོང་ཟེར་ཞུ་ནི་ལགས། ཤུགས་སྦོམ་སྦེ་བཏོན་ཏེ་ཡོད་ལགས། ལགས། རྒྱལ་ཁབ་ཀྱི་ཟད་འགྲོ་འདི་ཡང་བཏང་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ཨིན་དེ་ར་འབད་རུང་ཟད་འགྲོ་གིས་མ་ལང་པའི་དཀའ་ངལ་འདི་རྐྱེན་ངན་འཛིན་སྐྱོང་ནང་རྐྱངམ་ཅིག་མེན་པར་ག་ཏེ་མ་ལང་པའི་གི་དཀའ་ངལ་འདི་མེན་ན་ཟེར་མནོཝ་མས་ཟེར་ཞུ་ནི། ཀོ་བིཌ་འདི་རང་བཞིན་གྱི་དཀའ་ངལ་ཅིག་སྦེ་ཧ་གོ་དོ་ཟེར་ལགས། ཀོ་བིཌ་འདི་རང་བཞིན་གྱི་རྐྱེན་ངན་ཅིག་སྦེ་ཧ་གོ་དོ་ཅིག་འབད་བ་ཅིན་ད་ལྟོ་གི་གདོང་ལེན་འདི་མ་བཏུབ་བཏུབ་སྦེ་ར་མཛད་གནང་ཡི་ཟེར་གསུངས་ཏེ་ནཱ་ལས་ཕར་འདི་གི་ཐབས་ཤེས་ཅིག་སྒྲིག་དགོ་པས། ཏེ་ཧེ་མ་གི་འདི་ལས་བརྒལ་སོ་ནུག། ནཱ་ལས་ཕར་གྱི་ཐབས་ཤེས་ཅིག་ག་ཅི་སྒྲིག། ལགས། ཏེ་ད་ལྟོ་ཚུན་ཚོད་ཀོ་བིཌ་ཀྱི་ནད་ཡམས་འདི་ང་བཅས་རང་བཞིན་གྱི་རྐྱེན་ངན་གྱི་རྒྱལ་ཁ་སྦེ་ར་གོ་བ་ལེན་མ་ཚུགས་པས་པ་ལགས། ད་ཡུན་ཏེ་གསརཔ་ཅིག་ཀོ་བིཌ་ཀྱི་རྐྱེན་ངན་འདི་རང་བཞིན་གྱི་རྐྱེན་ངན་ཨིན་མས་ཟེར་མི་ཅིག་ང་བཅས་ཀྱིས་ཤེས་ཚུགསཔ་ཅིག་ཟེར་ཞུ་ནི་ལགས། ལོ་ལྔ་གི་བར་ན་ལུ་ཤེས་ཚུགས་པ་གིས་མ་ཚད་ཏེ་གདོང་ལེན་གྱི་ཐད་ཁར་འཛམ་བུ་གླིང་ནང་ར་མིང་གཏམ་ཐོན་མི་གི་གདོང་ལེན་ཅིག་འབད་ཚུགསཔ་ད་ལུ་དཔའ་ཉམས་ཅིག་དེ་ར་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ནཱ་ལས་ཕར་ཏེ་འདི་ཐབས་བྱུས་འདི་ག་ཅི་སྨོ་ཟེར་བ་ཅིན་མི་སེར་ག་ར་གིས་ཡོན་ཏན་དང་རིག་པ་གསརཔ་ཐོབ་ཅི་ལགས། ང་བཅས་ཀྱི་སྨན་ཁང་གི་གཞི་རྟེན་མཁོ་ཆས་འབད་རུང་མི་གཡོགཔ་དང་མི་གཡོགམ་ཚུ་འབད་རུང་སེམས་ཤུགས་བསྐྱེད་དེ་གི་སྦེ་མཁས་མཆོག་མེད་མི་ཚུ་ཡང་མཁས་མཆོག་ཚུ་སྦྱོང་བརྡར་འབད་དེ་གི་སྦེ་ཏེ་འདི་བཅུད་བསྡུ་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གི་གཞུང་འདི་ཏེ་གསོ་བའི་ཞབས་ཏོག་ལུ་ཤུགས་བཏོན་པའི་གི་གཞུང་ཅིག་སྦེ་འབདཝ་ད་རབ་བྱུང་པ་ཅིན་དུས་ཅི་གི་བཙག་འཐུ་ནང་ར་མཉམ་རུབ་ཚོགས་པའི་གཞུང་འདི་ལོག་བྱོན་མི་དགོ་ག་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་ཞུ་དོ་ཅིག་འབད་བ་ཅིན་ཏེ་ངེའི་ལན་འདི་བསམ་རྫོགས་དོ་ཅིག་སྦེ་ནཱ་གིས་གནང་མི་ཚུགས་ནི་མས། ང་གིས་ཞུ་མི་ཚུགས་ནི་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་དྲི་བ་གི་རིམ་པ་འདི་ནང་ལུ་འབྲུག་མཐུན་སྒྲིལ་ཚོགས་པ་གི་གོ་སྐབས་ལེན་ཡི་ལགས། ལགས། ད་དོན་ཚན་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཅིག་ཨིན་པས་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ལྟོ་དཀའ་ངལ་ཅིག་ག་དེ་སྦེ་ང་བཅས་ར་གི་དང་བཅའ་ལས་སྡེ་དང་འབྲེལ་བ་ཡོད་པའི་གི་ལས་ཁུངས་དང་གཅིག་ཁར་བསྟུན་གྲོས་འབད་ལྟཝ་ད་ལུ་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་འདུག་ལགས། འཛིན་སྐྱོང་གི་སྟབས་མ་བདེཝ་འདུག། ཏེ་ཌི་ཛཱསི་ཊར་མེ་ནེཇ་མེནཊ་གི་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ར་ང་བཅས་ཁྲོམ་སྡེ་ཅིག་དང་གི་རྫོང་ཁག་ཅིག་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་མ་བཏུབ་བཏུབ་སྦེ་འདུག་ལགས། དེ་འབདཝ་ད་ལུ་འདི་ནང་ལུ་བདག་སྐྱོང་འབད་མི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་འདུག་ཟེར་ཞུ་ནི། ད་ཁྲོམ་སྡེ་ཅིག་ནང་ལུ་ཨིན་ལགས། ང་བཅས་ཕར་འགྱོ་ལྟཝ་ད་ལུ་ཅ་ཆས་འདི་ག་དེ་བ་ཏེ་སེན་སར་འདི་ཚུ་མ་བཏུབ་བཏུབ་སྦེ་ཡོད་དེ་འདུག། དེ་འབདཝ་ད་ལུ་འདི་ནང་ལུ་བདག་དབང་འདི་ག་ག་ལུ་ཡང་མིན་འདུག་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་སྟབས་མ་བདེཝ་འདི་འཛིན་སྐྱོང་འདུག། ཏེ་ཁྲིམས་སྲུང་འགག་སྡེ་ལུ་འབད་བ་ཅིན་རུང་ཌི་ཛཱསི་ཊར་མེ་ནེཇ་མེནཊ་གི་ཨིན་ཟེར་སླབ་མས། ཌི་ཛཱསི་ཊར་མེ་ནེཇ་གི་འབད་བ་ཅིན་ཕར་རྫོང་ཁག་གི་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་འདི་ནང་ལུ་འཛིན་སྐྱོང་གི་དཀའ་ངལ་ཅིག་ང་ར་གིས་ཨ་ནི་སྦེ་མཐོང་ཅི་ཟེར་ཞུ་ནི། འདི་གི་སེལ་ཐབས་ལུ་ཏེ་ནཱ་ནང་སྲིད་བློན་པོ་སྦེ་བཞུགས་བཞུགསཔ་མས། ད་ཨ་ནི་འབདཝ་ད་ལུ་འདི་གི་སེལ་ནི་གི་དོན་ལས་འགན་ཁུར་དང་འགན་འཁྲི་འདི་ག་གིས་འབག་པ་ཅིན་འདི་ཧིང་སངས་ས་སྦེ་འགྱོ་ནི་ཨིན་མས་ག་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འཛིན་སྐྱོང་དང་འབྲེལ་བའི་གི་དཀའ་ངལ་སེལ་མི་འདི་ཏེ་མཉམ་འབྲེལ་དང་ཏེ་མཐུན་འབྲེལ་གྱི་ཐོག་ལས་ལཱ་འབད་མ་ཚུགས་པའི་དཀའ་ངལ་འདི་ང་བཅས་ཏེ་ད་ང་བཅས་ཀྱི་གཞུང་གི་ཡིག་ཚང་དང་ལྷན་ཁག་ག་ར་ནང་ལུ་ཏེ་ཅོག་ར་འཐདཔ་སྦེ་འདུག་ཟེར་ཞུ་ནི་ལགས། ད་རེས་རྐྱེན་ངན་འཛིན་སྐྱོང་གི་ཐད་ཁར་ར་འབད་རུང་ཏེ་གཙུག་སྡེ་དང་ཡིག་ཚང་སོ་སོ་གི་བར་ན་འགན་ཁུར་འདི་ག་གིས་འབག་ནི་ཨིན་ན་ཏེ་མ་ཤེས་པའི་གི་མགུ་འཐོམས་པའི་གི་ཏེ་མཉམ་འབྲེལ་འབད་མ་བཏུབ་པའི་གི་གནད་དོན་བཟུམ་ཅིག་སྦེ་དྲི་བ་འདི་དེ་སྦེ་ཧ་གོ་ཡི་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་རྐྱེན་ངན་འཛིན་སྐྱོང་གི་ཐད་ཁར་གྱི་དམིགས་བསལ་གྱི་དཀའ་ངལ་འདི་ར་འདི་མེན་ཟེར་ཞུ་ནི་ལགས། སྤྱིར་བཏང་ཏེ་ལམ་ལུགས་ནང་ར་ཨ་ནི་སྦེ་ཤུལ་ཚུད་སོ་ནུག། ཏེ་ནཱ་ལས་ཕར་ད་འགྱོ་བའི་སྒང་ལས་དཔྱེ་འབད་བ་ཅིན་དེ་སྦེ་ཞུ་དགོ་མི་འདི་ང་བཅས་རྫོང་ཁག་གི་གནས་ཚད་ནང་འབད་བ་ཅིན་ད་རེས་ནཱ་ཏེ་དྲག་ཤོས་རྫོང་བདག་བུ་དང་གཞན་མི་ཚུ་འགོ་དཔོན་ག་ར་བཞུགས་ནུག། རྫོང་ཁག་གི་གནས་ཚད་ནང་ལུ་རྐྱེན་ངན་འཛིན་སྐྱོང་གི་གདོང་ལེན་འབདཝ་ད་གི་ཚོགས་ཆུང་ཅིག་ཡང་ཡོད་ཟེར་ཞུ་ནི་ལགས། འདི་ནང་ལུ་ས་གནས་གཞུང་གི་ཏེ་འགོ་དཔོན་འདི་ཚུ་ཏེ་གཞུང་གཡོགཔ་དང་ཏེ་བཙག་འཐུ་ལས་གྲུབ་མི་དང་མ་གྲུབ་མི་དང་འགག་སྡེ་ཟེར་ནི་མི་ག་ར་མཉམ་འབྲེལ་གྱི་ཐོག་ལས་ལཱ་འདི་དེ་སྦེ་ར་འབད་འོང་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་བསྟར་སྤྱོད་འབད་བའི་སྐབས་ལུ་མི་གཅིག་དང་གཉིས་ཀྱིས་ཏེ་ལཱ་འབད་ཐངས་ཀྱི་གནས་སྟངས་ཀྱིས་སྦེ་འགན་ཁུར་འབག་ཤེས་མི་དང་མ་ཤེས་མི་གི་གནས་སྟངས་ལུ་བརྟེན་ཏེ་དེ་སྦེ་འགྱོ་དོ་ཡོདཔ་མེན་ན་ཟེར་དེ་སྦེ་མནོཝ་མས་ལགས། ནཱ་ལས་ཕར་ཏེ་ང་བཅས་ཀྱིས་འགན་འཁྲི་ཏེ་འབག་ཚུགས་པའི་གི་ཏེ་མི་ངོམ་ཚུ་འགན་འཁྲི་འབག་ཐེབས་སྦེ་ར་ཏེ་ང་བཅས་ཀྱི་ལྟག་ལས་བཞུགས་མི་འགོ་དཔོན་ཚུ་གིས་འདི་ཚུ་ལམ་ལུགས་འདི་ཚུ་ག་ཨིནམ་སྦེ་ར་ཏེ་ལག་ལེན་འཐབ་པ་ཅིན་ཏེ་རྫོང་ཁག་གི་གནས་ཚད་ནང་འབད་རུང་ས་གནས་ཀྱི་གནས་ཚད་ནང་འབད་རུང་རྐྱེན་ངན་བྱུང་བའི་སྐབས་ལུ་གདོང་ལེན་འབད་བའི་གི་དུས་ཚོད་ལུ་ཏེ་མཉམ་འབྲེལ་ལེགས་ཤོམ་སྦེ་ཅ་ཆས་བདག་འཛིན་འབད་ནི་ཡོད་རུང་ཏེ་རྐྱེན་ངན་འཛིན་སྐྱོང་འཐབ་ནི་ཡོད་རུང་འདི་གིས་ཕན་མི་ཐོགས་ག་ཟེར་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ལགས། ད་མི་སེར་དམངས་གཙོ་ཚོགས་པ་ལུ་ལགས། ལགས་ལགས། ངེ་གི་དྲི་བ་འདི་ལགས་ད་ཨ་ནི་རྐྱེན་ངན་འདི་མི་གི་རྐྱེན་ངན་འདི་ཏེ་གནམ་མེད་ས་མེད་ཉེན་ཁ་ཆེ་ཆེ་སུ་ཅིག་སྦེ་ར་མཐོངམ་མས་ཟེར། ཏེ་ཏེ་ཏེ་ར་ང་བཅས་ཀྱི་མེ་རྐྱེན་ཤོར་ནི་འདུག་པ་ལགས། ཁྱིམ་མེ་རྐྱེན་ཤོར་ཡི་ལོ་ནགས་ཚལ་མེ་རྐྱེན་ཤོར་ཡི་ལོ་ཟེར། ཏེ་ང་ར་གི་དྲི་བ་འདི་ད་ཨ་ནེམ་ཅིག་རྐྱེན་ངན་འདི་ཨ་ནེམ་ཅིག་བྱུངམ་ད་ལུ་ཏེ་ད་ང་བཅས་ད་རེས་དུས་རབས་21པ་ཨིན་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཚལ་མ་ཅིག་མེ་གིས་ཤོར་སོ་ཡི་ཟེར་སླབ་ཅི། ཏེ་ ཏེ་མེ་འདི་ཏེ་གནམ་མེད་ས་མེད་རླུང་མ་གིས་སྦེ་ནགས་ཚལ་འཚིག་འབགཔ་མས། ཏེ་ནཱ་ལས་མི་འདི་ཚུ་དང་ནཱ་འགྱོ་ནི་འགྱོ་སྦེ་ཏེ་མེ་ར་བདའ་མི་ཟུན་མས་པ་ལགས། ཏེ་ཚལ་མ་འཚིག་སྟེ་འགྱོཝ་མས། ཏེ་འདི་ཏེ་དགོ་ནི་དགོཔ་འོང་། ཏེ་འདི་བ་དྲགཔ་གི་ཏེ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་འདི་བཟུམ་མའི་གི་ལག་ལེན་འཐབ་ནི་གི་ཏེ་འདི་ཚུ་ཡོད་ག་མེད་ག་ཟེར་ང་ར་གིས་ད་ང་ར་གིས་མ་ཤེསཔ་ལས་བརྟེན་ཏེ་གིས་སྦེ་དྲིས་ལགས། ཏེ་འདི་ཅོ་ང་བཅས་ར་གི་བཀག་ཐབས་ད་མེ་འདི་བསད་ནི་གི་ཐབས་འདི་ད་མི་གིས་རྐྱངམ་ཅིག་མེན་པར་ད་ཐབས་ཅིག་ཐབས་གཞན་མི་ཅིག་ཏེ་འདི་བཟུམ་ད་དུས་རབས་21པ་གི་ད་ག་ར་ང་བཅས་ནམ་ནཱ་འགྱོཝ་མས། ད་མེ་བསད་ནི་གི་དོན་དག་ལས་ད་རེས་ཚེ་སྐབས་མི་ཡང་ནད་རྐྱེན་ཤི་རྐྱེན་བྱུངམ་མས་པ་ལགས། ལགས་བཀའ་དྲིན་ཆེ་ལགས། ད་དུས་རབས་21པ་ནང་ལུ་འཕྲུལ་རིག་གི་ཏེ་མཐུན་རྐྱེན་འདི་ཚུ་གནམ་མེད་ས་མེད་གོང་འཕེལ་ཐལ་བའི་གི་དུས་ཚོད་ཁར་ལུ་མེ་བསད་ནི་གི་འཕྲུལ་ཆས་ཅིག་མེད་པའི་གི་གནས་སྟངས་ར་འདི་མི་འོང་ཟེར་དེ་སྦེ་ར་མནོཝ་མས་ལགས། ང་གིས་འཕྲུལ་ཆས་ཐོན་དོ་འོང་། ག་ཅི་བཟུམ་ཅིག་ར་ཡོད་ག་འདི་ཏེ་ཕྲ་ཞིང་ཕྲ་བ་སྦེ་ར་འདི་ང་གིས་མི་ཤེས་ཟེར་ཞུ་ནི། ཏེ་འགག་སྡེ་གི་འགོ་དཔོན་ཚུ་གིས་ཏེ་གསུང་དོ་བཟུམ་འབད་བ་ཅིན་ཏེ་ང་བཅས་ནཱ་དཔང་མི་འདི་ཤོག་ཅིག་ང་བཅས་ཁྲིམས་སྲུང་འགག་སྡེ་གིས་ཏེ་ཨིན་རུང་མེན་རུང་ཡང་ཏེ་སྣུམ་འཁོར་རེམ་ངེམ་ཅིག་སྦེ་སྦེ་ཆུ་འབག་ཡར་མེ་བསད་དགོཔ་ཨིན་མས། ག་དེ་སྦེ་ང་བཅས་ཀྱིས་ཏེ་བཀག་ཚུགས་ནི་དཔང་མི་བཀག་མི་ཚུགས་ཟེར་དེ་སྦེ་ར་སླབ་མས། ཏེ་འཕྲུལ་རིག་གི་ཞབས་ཏོག་འདི་ཚུ་ར་འདི་ང་བཅས་ར་གི་དཀའ་ངལ་འདི་འཕྲུལ་རིག་འཕྲུལ་ཆས་ག་ཅི་བཟུམ་ཅིག་ཡོདཔ་ཨིན་ན་མ་ཤེས་པའི་གི་དཀའ་ངལ་ཅིག་འབད་བ་ཅིན་ང་གིས་མི་ཤེས་པས་པ་ལགས། མ་ཤེས་པའི་གི་དཀའ་ངལ་མེན་ཟེར་ཞུ་ནི་ལགས། ཤེས་མི་ག་དེ་ཅིག་ཡོད་ལགས། ང་བཅས་ཀྱི་ཏེ་ཡིག་ཚང་ཚུ་ནང་ལས་ཕར་དཀའ་ངལ་ངོ་མ་འདི་ག་ཅི་ཨིནམ་ཟེར་བ་ཅིན་གཞུང་ནང་ལུ་ཏི་རུ་མེད་པའི་གི་དཀའ་ངལ་ཨིན་ལགས་དང་པ། ཏེ་གཉིས་པ་ཟེརཝ་ད་ལུ་ཨ་ནི་རྐྱེན་ངན་འཛིན་སྐྱོང་འདི་ཁག་ཆེ་ཟེར་བའི་གི་གཙོ་རིམ་འདི་ད་ལྟོ་ཚུན་ཚོད་ཀྱི་བར་ན་ལོ་ངོ་བཅུ་ཕྲག་གི་བར་ན་ཡང་ཏེ་གཞུང་སྐྱོང་མི་ཚུ་གིས་འདི་ལུ་ཏེ་ངོས་འཛིན་མ་འབད་བའི་གི་དཀའ་ངལ་ཨིན་ཟེར་ཞུ་ནི་ལགས་ངོ་མ། ཏེ་མ་པ་དུས་ཁྲལ་ལས་ང་གིས་མཐོང་མི་ང་བཅས་ག་ར་གིས་དགོངས་མི་འབད་བ་ཅིན་ཏེ་ནཱ་དམངས་གཙོ་ཚོགས་པ་གི་སྐབས་ལུ་གཞི་བཙུགས་འབད་མི་གནམ་གྲུ་ཧེ་ལི་ཀོབ་ཊར་འདི་གིས་ཕན་ཐོགས་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས། ད་དྲི་བ། ལགས། འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ་ལགས། མཉམ་རུབ་ཚོགས་པའི་གི་ཏེ་རང་བཞིན་རྐྱེན་ངན་གྱི་ཏེ་འཛིན་སྐྱོང་འཐབ་ནི་གི་དོན་ལས་ཏེ་འཕྲུལ་རིག་གི་ཏེ་དཔྱེ་འབད་བ་ཅིན་ཧེ་མ་ཏེ་དམངས་གཙོ་ཚོགས་པ་ཏེ་གཞུང་སྐྱོང་པའི་གི་སྐབས་སུ་ལུ་ཧེ་ལི་ཀོབ་ཊར་འབག་སྟེ་གི་སྦེ་ཏེ་ཧེ་ལི་ཀོབ་ཊར་གིས་ཕན་ཐོགས་ཅི་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ཧེ་ལི་ཀོབ་ཊར་ལས་ལྷག་སྟེ་གི་སྦེ་སོ་སོ་གི་འཕྲུལ་རིག་བཙུགས་ཏེ་གི་སྦེ་ཏེ་རང་བཞིན་རྐྱེན་ངན་གྱི་ཏེ་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་ཟེར་འདི་ཚུ་གི་སྐོར་ལས་ཨ་ཙི་ཙི་གསུང་གནང་པ་ཅིན་ལགས་མདོར་བསྡུས་སུ་ཅིག་སྦེ་ལགས། ལགས་བཀའ་དྲིན་ཆེ་ལགས། མ་པ་དྲི་བ་གི་ལན་འདི་ཏེ་ད་ཅི་ལས་ཞུ་ཚརཝ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། འཕྲུལ་རིག་འདི་རྣམ་པ་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། རྣམ་པ་སྣ་ཚོགས་སྦེ་འོང་ཡང་སྲིད་ཟེར་ཞུ་ནི་ལགས། ད་ཨ་ནི་འཕྲུལ་རིག་གི་འདི་དང་འདི་ཟེར་ཏེ་ཡོད་ཚད་མེད་ཚད་ང་ནཱ་མིང་བཏོན་ཏེ་གི་སྦེ་ཞུ་བ་ལུ་ཏེ་ཕྲང་སྟེ་ར་ཞུ་གེ། ཏེ་ཐོ་ངེ་གི་གདོང་ཁར་མེད་ཟེར་ཞུ་ནི། ཏེ་ཐོ་ཐོབ་ནི་གི་དོན་ལས་དུས་ཚོད་གང་མི་དགོ་ལགས། ངེའི་གདོང་ཁ་ལུ་ཨ་ནཱ་མོ་བཱའིལ་ཕོན་ནང་ལུ་གུ་གཱལ་འབདཝ་ཅིག་འཕྲུལ་རིག་འདི་ལེ་ཤ་ཐོན་ནི་འོང་། འདི་གིས་འདི་གཞུང་སྐྱོང་ནི་ལུ་ཐོ་མི་ཕོག་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཐོ་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ཞུ་ནི་གི་དུས་ཚོད་གིས་མི་ལང་མས་ལགས། ད་ཨ་ནི་འབད་ནི་འདི་གིས་ཨ་ནེམ་ཅིག་སྦེ་བཞག་གེ་ཟེར་ཞུ་ནི། ད་དྲི་བ་གདམ་ཁ་གི་འདི་ང་བཅས་ར་གོ་རིམ་དང་འཁྲིལ་ཏེ་གི་སྦེ་གོ་རིམ་ལྔ་པ་ནང་ལུ་འབྲུག་མཐུན་སྒྲིལ་ཚོགས་པ་ཡོད། ད་འདི་གུ་ཕུལ་གེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་དྲི་བ་གི་ལགས། ད་ག་རུ་ཅོ་རུ་གདམ་ཁ་རྐྱབ་དགོ་མི་འདི་ད་ཨང་གྲངས་ཀྱི་ལྔ་པ་ར་ཨིནམ་ལས་བརྟེན་ཏེ་གི་སྦེ་ལྔ་པ་ར་ལུས་ཏེ་འདུག་ལགས། གྲོང་གསེབ་ཐོན་སྐྱེད་ཡར་དྲག་ཟེར་མས་ལགས། གྲོང་གསེབ་ཐོན་སྐྱེད་ཡར་དྲག། ལགས་ལགས། པྲོ་ཌག་འདི་གུ་གསུང་གནང་ལགས། པྲོ་ཌག་འདི་གུ་མང་ཤོས་ཅིག། ལགས་ལགས་བཀའ་དྲིན་ཆེ་ལགས། ད་གྲོང་གསེབ་ཐོན་སྐྱེད་ཀྱི་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ར་གི་དཔལ་འབྱོར་གྱི་ནང་ལུ་མ་བཏུབ་བཏུབ་སྦེ་ར་ཚུད་དེ་ཡོད་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་གྲོང་གསེབ་ནང་ལུ་ཡོད་མི་གི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་གི་མར་ཀེཊ་ཚོང་འབྲེལ་འདི་ཚུ་འདི་མ་ཐོབ་པར་སྦེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ར་གི་དཔེ་འབད་བ་ཅིན་ཏེ་ར་དྷི་གི་བུ་ར་ཏེ་ཕར་གྱི་ཁོ་མ་གི་ཀི་ཤུ་ཐ་ར་ད་ཨ་ནི་ཚུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཚོང་འབྲེལ་འཐབ་ནི་གི་ཏེ་ཚད་ཅིག་ལས་བརྒལ་མིན་འདུག་ཟེར་ཞུ་ནི། ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་འཆར་གཞི་ནང་ཚུད་དེ་ཡོད་ག་ཁས་བླངས་གསལ་བསྒྲགས་ཚུད་དེ་ཡོད་ག་ཟེར་བ་ཅིན་Mother of all products ཟེར། ད་ཨ་ནི་བཟུམ་སྦེ་གི་ང་བཅས་ར་གི་གྲོང་གསེབ་ནང་ལུ་རང་སོ་སོ་གི་ཁྱད་ཆོས་དང་བསྟུན་ཏེ་གི་བཟོ་ཡོད་མི་གི་ཅ་ཆས་འདི་ཚུ་འབད་བ་ཅིན་ག་དེ་སྦེ་ང་བཅས་ཀྱི་ཕྱི་རྒྱལ་ཁབ་ནང་ལུ་བཙོང་ནི་གི་ཐབས་ལམ་སྒྲིག་དོ་ག་ཟེར་བ་ཅིན་Mother of all products ཟེར་ང་བཅས་ཀྱི་ནང་ལུ་ཏེ་ཁས་བླངས་གསལ་བསྒྲགས་ནང་ཡོད། དེ་གིས་འདི་ག་དེ་སྦེ་འབད་ནི་ཨིན་ན་ཟེར་བ་ཅིན་ད་ང་བཅས་ཀྱི་QR ཀོཌ་ཅིག་བྱིན་འོང་ལགས། ནངས་པ་གནངས་ཚེ་QR ཀོཌ་ཅིག་ད་ཌི་ཇི་ཊལ་ང་བཅས་ར་གི་དེང་སང་གི་འཕྲུལ་རིག་གི་ཐོག་ལས་སྦེ་ད་དཔེ་འབད་བ་ཅིན་མར་ཁོ་མ་གི་ད་ཨམ་ཅིག་ལུ་ཨམ་ཟླ་བ་ཟེར་མི་གི་ཀི་ཤུ་ཐ་ར་ཅིག་འདུག། QR ཅིག་བྱིན་ཏེ་གི་སྦེ་ང་བཅས་ར་གི་ཝེབ་སའིཊ་ནང་ལུ་སྦེ་ད་ ད་ཨ་ནི་སྦེ་འབད་དེ་གིས་སྦེ་ད་ཨ་ནི་QR code ཅིག་གིས་ཕར་UK གི་ཚོང་པ་ཉོ་ནི་གི་དང་འདོད་ཡོད་མི་ཅིག་གིས་ཏེ་QR code སི་ཀེན་འབདཝ་ཅིག་ཨ་ནི་གི་ཨམ་འདི་གིས་རྒྱས་ཤིང་རྒྱསཔ་སྦེ་ར་ཁོ་མོ་ར་གི་མིང་མོ་ར་གི་བཟའ་ཚང་གི་སྐོར་ལས་ཅ་ཆས་འདི་ཚུ་ག་ཅི་ལག་ལེན་འཐབ་སྟེ་གིས་བཟོ་བཟོཝ་ཨིན་ན་ཨ་ནི་བཟུམ་སྦེ་གི་རྒྱས་ཤིང་རྒྱསཔ་ཕྲ་ཞིང་ཕྲཝ་སྦེ་ར་འདི་ནང་ལུ་ཐོན་ཏེ་འོང་ཟེར་ཞུ་ནི། དེ་གྲོང་གསེབ་ཀྱི་ང་བཅས་ཅ་ཆས་འདི་ཚུ་གི་འདི་ཏེ་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་ར་ང་བཅས་ཀྱིས་ཕྱག་ལཱ་མཛད་དགོཔ་འདུག། གཞུང་ག་འོང་རུང་ར་ཕྱག་ལཱ་མཛད་དགོཔ་འདུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་རྒྱལ་ཁབ་འདི་ནང་ལུ་མིན་ནུག་ལགས། ང་བཅས་ཀྱིས་ད་ཅི་ཞུ་དོ་བཟུམ་མའི་ཚོང་ལམ་ཚད་ཅིག་ལས་བརྒལ་མིན་ནུག་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེང་སང་གི་འཕྲུལ་རིག་གི་ཐོག་ལས་སྦེ་འདི་བཟུམ་སྦེ་གི་ནམ་ཡང་མ་ཐོབ་མི་གི་ནམ་ཡང་མཇལ་མ་ཚུགས་པའི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་འདི་གིས་ཡང་དཔའ་བོ་ཟེར་མི་གི་ནང་ལུ་ཚུད་ནི་བཟུམ་ཅིག་འདུག་ལགས། ང་བཅས་ཀྱི་དཔའ་བོ་ཟེར་མི་གི་ཁས་བླངས་གསལ་བསྒྲགས་ནང་ལུ་ཚུད་ནི་འདུག་ཟེར་ཞུ་ནི། ད་ང་བཅས་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཅ་ཆས་འདི་ཚུ་ལེ་ཤ་འདུག། མར་ཁེངས་ནང་འབད་བ་ཅིན་རུང་ཏེ་ཨ་ནི་ག་ཅི་ལོ་སྦག་གིས་འཐག་མི་གི་འདི་ཚུ་ད་ཨ་ནི་བཟུམ་སྦེ་གི་ལེ་ཤ་འདུག་ལགས། ང་བཅས་ཀྱི་གྲོང་གསེབ་ནང་ལས་ཕར་ཨ་ནི་ཚོང་ལམ་བཏོན་ཏེ་བྱོན་པ་ཅིན་དཔལ་འབྱོར་གྱི་གྲོང་གསེབ་ཀྱི་དཔལ་འབྱོར་གྱི་གོང་འཕེལ་ཟེར་རུང་འདི་ལས་བརྟེན་ཏེ་གིས་སྦེ་ཐད་རི་བ་རི་སྦེ་ར་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་ནང་ལུ་གོང་འཕེལ་འགྱོ་ཚུགས་པའི་གི་འོས་འབབ་ཅིག་མཐོང་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དཀར་ཆ་དག་པ་ཅིག་ཡོད་ལགས། མཇུག་བསྡུ་ཨིན་ན་ལགས། ལགས། མཇུག་བསྡུ། མཇུག་བསྡུ་ཟབ་དྲགས་ཅིག་འབད་བ་ཅིན་ད་གོ་སྐབས་འདི་ང་ར་དང་གཅིག་ཁར་ལེན་གེ་ཟེར་ཞུ་ནི། ཏེ་ཨ་ནི་དུས་ཚོད་དུམ་གྲ་ཅིག་ཡོད་པའི་འབདཝ་ད་ད་རུང་ང་བཅས་ཀྱི་དྲི་བ་ནཱ་ལས་དུས་ཚོད་འདི་འདུག། ཨིན་རུང་གོ་སྐབས་མ་ཕུལ་མནོ་བའི་གི་ཐུགས་རྗེ་གནང་ནི་འདུག། ཨ་ནི་འབད་ནི་འདི་གིས་དེ་ཅིག་ར་ཨིན་ན་ཟེར་ལོག་སྟེ་གིས་སྦེ་ཞུ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ནཱ་གི་ཁ་ཐུག་ལས་གསུང་མི་འདི་གུ་གཞི་བཞག་སྟེ་གིས་སྦེ་ང་ར་དྲི་བ་གི་གོ་སྐབས་འདི་ལེན་གེ་ལགས། ཀིའུ་ཨར་ཀོཌ་ཅིག་བཟོ་སྟེ་གིས་སྦེ་རྒྱུ་ཆ་འདི་བཟོ་སྐྲུན་འབད་མི་འདི་ག་ཅི་ཨིན་ན་འདི་བཙུགསཔ་ཅིན་གསལ་ཏོག་ཏོ་སྦེ་ཐོན་ཚུགས་པའི་གི་གོ་སྐབས་བཟོ་ནི་ཨིན་ཟེར་གསུངས་དེས་ལགས། ད་ཕྱེད་ནཱ་ར་ཞུ་དགོ་ནི་མས་ལགས། ད་རྐང་པར་རྒེད་འོག་གི་ཏེ་འོག་ལུ་ད་ང་བཅས་ར་པ་ས་ཕུག་དང་དཔལ་གདོང་སྤྱི་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཚ་བཟོ་འདི་རྒྱ་ཆེ་དྲགས་སྦེ་ར་འབདཝ་མས་ལགས། དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་རྒྱུ་ཆ་མ་ལང་པའི་གི་དཀའ་ངལ། ཚ་འདི་མེདཔ་ལས་བརྟེན་ཏེ་གིས་སྦེ་འདི་སྒྲུབ་མ་ཚུགས་མི་གི་དཀའ་ངལ་ཅིག་འདུག། ཨ་ནི་ཚ་བཟོ་གི་ཅ་ཆས་འདི་བཙུགསཔ་ཅིན་རྒྱུ་ཆ་འདི་ཚུ་ཨ་ནི་སྦེ་འབད་དགོ་པས་ཟེར་མི་འདི་ཐོན་ག་ཟེར། མ་ཐོནམ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་བཟུམ་ཅིག་སྟོན་ནི་ན་ཟེར་ལགས། ད་མདང་ཞག་ང་ར་ཕར་པ་ས་ཕུག་འགྱོ་འབདཝ་ད་ལུ་བསྟུན་གྲོས་མ་བཏུབ་བཏུབ་སྦེ་ར་ཨ་ནི་གི་ཚ་བཟོ་གི་སྐོར་ལས་བསྟུན་གྲོས་འབད་ཡི་ཟེར་ཞུ་ནི་ལགས། ད་ཨིན་པས་ལགས། ཕར་གྱི་རྒྱུ་ཆ་འདི་མིན་ནུག་ལགས། དེ་འབདཝ་ད་ལུ་རྒྱུ་ཆ་ག་ཏེ་ཡོདཔ་ཨིན་ན་གུ་ཏེ་ཡོདཔ་ཨིན་ན་སྐོར་ལས་ཀིའུ་ཨར་ནང་ལས་མི་ཐོན་ཟེར་ཞུ་ནི། རྒྱུ་ཆ་གི་ཏེ་ཨ་ནི་ཅ་ཆས་འདི་ག་ཅི་གིས་བཟོཝ་ཨིན་ན་ཏེ་ག་ཏེ་ལས་ཐོནམ་ཨིན་ན་རྐྱངམ་ཅིག་འདི་ཐོན་ཚུགས་ཟེར་ཞུ་ནི་ལགས། རྒྱུ་ཆ་གི་འབད་བ་ཅིན་རུང་མི་སྡེ་ནང་ལས་ཏེ་ག་ཏེ་ལས་ལེན་ནི་ཨིན་ན་ཨ་ནི་ཚུ་ག་ར་ཁོང་ར་གི་མཐུན་སྒྲིལ་གྱི་ཐོག་ལས་ཏེ་ཁོང་ར་གིས་ཕྱག་ལཱ་མཛད་དགོཔ་འོང་ཟེར་མནོཝ་མས་ལགས། ལགས། རྒྱུ་ཆ་འདི་གི་ཐད་ཁར་ལུ་འབྲུག་མཐུན་སྒྲིལ་ཚོགས་པ་གིས་འདི་ལུ་རྒྱབ་སྐྱོར་མི་འབད་ནི་སྦེ་ཨིན་ན་ལགས། མི་སེར་ཁོང་ར་གིས་འཚོལ་དགོཔ་ཨིན་ན་ལགས། ཏེ་རྒྱུ་ཆ་གི་ང་བཅས་ཀྱིས་ད་འདི་སོ་སོ་སྦེ་འགྱོ་འོང་ལགས། ཚོང་ལམ་ཅིག་དང་རྒྱུ་ཆ་གི་མི་སྡེ་ལུ་རྒྱབ་སྐྱོར་འབད་ནི་འདི་སོ་སོ་སྦེ་འགྱོ་འོང་ཟེར་ཞུ་ནི། ང་བཅས་ཁ་ཐུག་ལས་འབད་དེ་འབད་ས་ཅིག་རུང་ཕར་པ་ས་ཕུག་གི་འདི་ངན་པ་ས་ཕུག་གི་ཚ་བཟོ་གི་སྔོན་གོང་ལས་ར་རུང་ཕམ་བུ་གཞི་འདི་ཚུ་གིས་ཏེ་ད་འབད་མི་གི་ད་ལྟོ་ཡང་འབད་དེ་འདུག་ཟེར་ཞུ་ནི། ད་ཨ་ནི་ལུ་ཡང་ང་བཅས་ཁས་བླངས་གསལ་བསྒྲགས་དང་ད་ཅི་ནཱ་གིས་གསུངས་ཏེ་ད་ང་བཅས་ཀྱི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་འབད་བ་ཅིན་ཞུ་མ་ཆོག་པས་གསུངས་ཏེ་འདི་ནང་ལུ་གསལ་རི་རི་སྦེ་ཡོད་ལགས། ཏེ་ཚ་བཟོ་ད་ཚུ་བང་ཆུ་ཏེ་ཡར་གྱི་ཞྭམོ་འདི་ཚུ་ག་དེ་སྦེ་བཟོ་ནི་ཨིན་ན་འདི་གི་ཚོང་ལམ་འདི་ག་ཏེ་སྟོན་ན་གསལ་རི་རི་སྦེ་ངེའི་ནང་ལུ་ཁས་བླངས་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ཀིའུ་ཨར་ཀོཌ་ཅིག་བཟོ་སྟེ་གིས་སྦེ་དེ་ནང་ཅ་ཆས་འདི་བཙུགསཔ་ཅིན་ཕར་ཐོན་བཏུབ་སྦེ་བཟོ་ནི་ཨིན་ཟེར། གྲོང་གསེབ་པའི་གི་གཡུས་ཁ་ལུ་ཀིའུ་ཨར་ཀོཌ་ལག་ལེན་འཐབ་སྟེ་གིས་སྦེ་དེ་གི་ཅ་ཆས་འདི་ཚུ་དེ་སྦེ་བཙུགས་ཏེ་གིས་སྦེ་འབད་ཚུགས་པའི་གི་ཐབས་ལམ་ཅིག་ཟེར་མས་ལགས། འདི་མི་སེར་ཆ་ཁྱབ་ཀྱིས་ཀིའུ་ཨར་ཀོཌ་འདི་མི་བཟོ་ཟེར་འདི་ཁོང་ར་གི་ལྕོགས་གྲུབ་མེད་ཟེར་ཞུ་ནི། འདི་ང་བཅས་ར་ག་ལུ་འགན་ཁུར་འདི་ག་ལུ་ཕོག་དོ། འདེམས་ངོ། འདེམས་ངོ་ཆ་ཁྱབ་ལུ་ཕོག་དོ་ལགས། འདི་བཟུམ་སྦེ་ང་བཅས་ར་གི་སོ་ནམ་དང་སྒོ་ནོར་ལེ་ཤ་ཡོད་ལགས། འདི་ནང་ལུ་འབད་ཚུགས་པའི་གི་འདི་ནང་ལུ་ཁོང་ལུ་རྒྱབ་སྐྱོར་འབད་མི་གི་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ག་ར་ཌེ་ཊ་བེསི་ཅིག་མེན་ཊེན་འབད་འོང་། ཌེ་ཊ་བེསི་ཅིག་ནང་ལུ་ཀམ་པིའུ་ཊར་ནང་ལུ་ཐོ་བཙུགས་བཞག་འོང་ཟེར། དེ་གིས་ང་བཅས་ར་ཚོགས་པ་གིས་དེ་རྒྱུན་དུ་ང་བཅས་ར་གི་ཏེ་ཁོང་ལུ་རྒྱབ་སྐྱོར་འབད་ནི་གི་འདི་ཚུ་ག་ར་ཆ་འདི་ཚུ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་འདི་གྱངས་ཁ་མང་སུ། དེ་ལས་འོང་འབབ་དང་གནས་ཚད་འདི་ཏེ་གྱངས་ཁ་འདི་ཉུང་སུ་འོང་འབབ་དང་གནས་ཚད་འདི་མང་སུ་ཟེར་བཞག་སྟེ་འདུག་ལགས། དེ་འབདཝ་ད་ལྟ་བཤལ་གྱི་སྲིད་བྱུས་འདི་ག་ཅི་གུ་འགྱོ་ཡར་སོང་ཟེར་བ་ཅིན་ང་བཅས་ར་གི་མཐུན་རྐྱེན་འདི་གུ་འགྱོ་ཡར་སོང་ལགས། གྱངས་ཁ་ཉུང་སུ་གོང་ཚད་མང་སུ་སྦེ། ཨ་ནི་སྦེ་འབདཝ་ད་དེ་ལས་བརྟེན་ཏེ་གིས་སྦེ་རོགས་གཞན་ཁ་ལས་ཨིནམ་འདྲཝ་ཅིག་འབད་བ་ཅིན་གྱངས་ཁ་ཡང་མང་སུ་གོང་ཚད་ཉུང་སུ་སྦེ་ཐོབ་ཚུགས་པས་ཟེར། དེ་ལས་བརྟེན་ཏེ་གིས་སྦེ་དོ་འགྲན་ཅིག་འདུག། ད་ཨ་ནི་སྦེ་འབདཝ་ད་ལུ་འབྲུག་རྒྱལ་ཁབ་ནང་གི་འདི་གྱངས་ཁ་མང་སུ་གོང་ཚད་ཉུང་སུ་སྦེ་བཟོ་ཚུགས་པའི་གི་འོས་འབབ་ཅིག་འབྲུག་མཐུན་སྒྲིལ་གྱིས་གཟིགས་ཅི་ག་ཟེར། འདི་ནང་ལུ high volume high value ཟེར་ང་བཅས་ཀྱི་བསྒྱུར་བཅོས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་བསྒྱུར་བཅོས་འབད་ད་ཡི་ལགས། འདི་ནང་ལུ high volume high value། སོ་ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་ཡོད་མི་གི་སྲིད་བྱུས་འདི་ཐད་རི་བ་རི་མ་ང་བཅས་བསྒྱུར་བཅོས་འབད་དེ་གིས་སྦེ་ཏེ་འབད་ནི་སྦེ་ར་ང་བཅས་ཀྱིས་ཏེ་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ལགས། High volume, high value ལོག་སྟེ་ར་ཞུ་དགོ་པས་སྨོ་ཤིག་ལགས། ད་ལྟོ་འདི་ང་བཅས་ར་གི་low volume, high value ཟེར་འདི་ནང་ལུ་ལགས། མི་ཐོན་མས་པ་ལགས། ལགས། ད་ཚ་སོ་འདི་གུ་ར་ཞུ་ད་གེ། ཚ་སོ་འདི་ཏེ་འོས་འབབ་ཡོདཔ་ཅིག་ལེ་ཤ་སྦེ་བཟོ་ནི་གི་དོན་ལུ་ཐབས་ལམ་ཅིག་ག་ཅི་ཟེར་ཅི་ལགས། འདི་ནང་ལུ་ལེ་ཤ་ཡོད་ལགས། ད་ལྟོ་ཚ་སོ་གི་འབད་བ་ཅིན་ང་བཅས་ར་གི་དང་ཕུ་གི་ལམ་ལུགས་སུ་བལྟ་དོ་སྦེ་བང་ཆུ་དང་དེ་ལས་གཞན་ཅིག་ལས་ཀྱི་བཟོ་ནི་མིན་ནུག། ད་ང་ར་ཇ་པཱན་ལུ་ཡོད་པའི་ལོ་དྲུག་དེ་ཅིག་དཔེ་ཆ་ལྟ་བའི་སྒང་ལུ་འདི་ནང་ལུ་གནམ་མེད་ས་མེད་ཡོད་ལགས། ཨ་ནི་འདི་ཚུ་ང་བཅས་མི་སེར་ཆ་ཁྱབ་ལུ་སྦྱོང་བརྡར་སྤྲོད་དགོཔ་འདི་ཁག་ཆེ། བང་ཆུ་དང་དེ་ལས་ང་ཡར་གྱི་ཟ་བི་ཟེར་སླབ་མས་སྨོ་ལགས། ང་བཅས་ཀྱི་ཚང་ལ་ཁར་འབད་བ་ཅིན་ཨ་ནི་ཉོ་མི་འདི་ཉོ་ས་ཅིག་ལས་མི་འོང་ཟེར་ཞུ་ནི། ཁོང་ལུ་དགོ་པའི་གི་ཆ་ཤས་འདི་ཚུ་ག་ཅི་ཡོདཔ་ཨིན་ན་ཡིད་ཆེས་མ་ཐུབ་ཐུབ་སྦེ་འབད་དེ་གིས་སྦེ་ཏེ་སྦྱོང་བརྡར་སྤྲོད་དེ་གིས་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་བཅས་ཚིག་མཇུག་བསྡུ་ནི་གི་གོ་སྐབས་ཅིག་འདི་ད་མཉམ་སྦེ་ར་ཕུལ་དོ། ཨིན་རུང་དོན་ཚན་གྱི་ཐད་ལུ་ད་ང་བཅས་གོ་སྐབས་འདི་མཇུག་བསྡུ་བསྡུ་ར་འདི་ཕུལ་ནི་མེད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ད་རིམ་པ་གཉིས་པ་གི་འདི་ནང་ལུ་ཡང་ད་ང་བཅས་ར་དྲི་བ་དྲིས་ལན་གྱི་རིམ་པ་དང་གསལ་ཞུ་གི་རིམ་པ་ག་ར་ད་ཨ་ནེམ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད་ཟེར་ཞུ་ནི། ཅིག་ག་ཅི་འཆམ་པས་ཟེར་བ་ཅིན་དྲི་བ་འདི་ཐད་ཀར་དུ་གསུངས། ལན་འདི་ཐད་ཀར་དུ་གསུངས། དེ་ལས་གཅིག་གིས་གཅིག་ལུ་དྲི་བ་འདི་ཚུ་གནང་བའི་གི་ནམ་དུས་འདི་ལུ་གོ་བདེ་ཏོག་ཏོ་དོན་ཚན་དང་འཁྲིལ་བའི་གི་དྲི་བ་ཚུ་གནང་བ་ད་ང་བཅས་ར་ག་ར་འཆམ་ཏོག་ཏོ་སྦེ་འགྱོཝ་མས་ལགས། དོན་ཚན་དང་མ་འཁྲིལ་ཏེ་དེ་ལས་དྲི་བ་འདི་ཐད་ཀར་དུ་མེན་པར་ཡར་བཀོ་མར་བཀོ་སྦེ་འབདཝ་ད་སླབ་ནི་བཅའ་ནི་ཡང་མང་སུ་རེ་ཐོན་སྦེ་སྦེ་སྟབས་མ་བདེཝ་དུམ་གྲ་རེ་དེ་ལས་བརྟེན་ཏེ་གིས་སྦེ་བྱུངམ་མས་ཟེར། ཏེ་དཔེ་ད་རེས་ཀྱི་ཞབས་ཏོག་ཅིག་འབད་བ་ཅིན་ཏེ་དེ་ནང་ལུ་ག་ར་གསལ་ཏོག་ཏོ་སྦེ་འགྱོ་ཚུགས་པའི་གི་གོ་སྐབས་ཅིག་ཐོབ་སྟེ་གིས་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་འཕྲོ་མཐུད་དེ་ར་མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་འདི་ཕུལ་གེ་ཟེར་ཞུ་ནི། ད་ཨ་ནི་འབད་ནི་ང་དུས་སྟོན་ཅིག་ར་ཞུ་དོ་ལགས། བར་ཆད་དང་རྩོད་བསྡུར་མེད་པའི་གི་གོ་སྐབས་ཅིག་ཨིན་ཟེར་ཞུ་ནི། ད་ལགས་གོང་མ་ཁྲི་ལགས། དེ་ནང་ལུ་ཨ་ཙི་ཅིག་ད་དུས་ཚོད་ལེ་ཤ་ཅིག་ར་འབད་འབད་འབད་ནི་འདི་གིས་དུམ་གྲ་ཅིག་འཛོལ་སོཔ་མས་ལགས། ལེགས་ཤོམ་སྦེ་ཡར་སོ་ཡི་ཟེར་སླབ་ནི་གི་འདི་འགྱུར་བ་འགྱུར་བ་ཚབ་ཚབ་མས་ལགས་ང་། དེ་འབདཝ་ལས་བརྟེན་ཏེ་གིས་སྦེ་ནམ་མཁའི་དྲི་བ་གི་གོ་སྐབས་འདི་ཡལ་ནི་སྦེ་དེ་ལགས། ལགས་མི་སེར་དམངས་གཙོ་ཚོགས་པ་ལགས། ལགས་ལགས། ང་བཅས་ར་ནང་འཁོད་འཐུས་མི་ཅ་ལ་འདི་ཏེ་ང་ར་གནམ་མེད་ས་མེད་སྤྲོ་བ་སྦོམ་སྦེ་བྱུང་མི་ཅིག་ཨིན་ཟེར་ཞུ་ནི་ལགས། ཏེ་གོ་སྐབས་ཡང་ལེ་ཤ་ཐོབ་མས་ང་གིས་ཏེ་ང་བཅས་ཀྱིས་རྒྱ་སྐྱེད་འབད་ནི་གི་ལགས། ད་སྟབས་མ་བདེཝ་ཅིག་ང་གིས་ག་ཅི་མཐོང་ཅི་ཟེརཝ་ད་ལུ་ད་ཨ་ནི་གུ་ལཱ་འབད་མི་མི་འདི་ཏེ་དཀོན་སུ་དཀོན་སུ་ལོ་རེ་རེ་ནང་ལུ་དཀོན་སུ་དཀོན་སུ་མཐོང་ཅི་ལགས། ད་ཚར་བཟོ་ནང་ཨིན་པ་ཅིན་ཏེ་ཚར་བཟོ་གི་ལཱ་འབད་མི་འདི་ཏེ་མི་མིན་འདུག་ལགས་གནམ་མེད་ས་མེད་ཅིག། ཏེ་འདི་ཅོག་ར་འཐདཔ་སྦེ་འཐག་བཟོ་ཡང་ཨ་ནི་སྦེ་ཨིན་པས་ལགས། འཐག་བཟོ་འཐག་འཐག་མི་ཡང་ཏེ་མི་ཉུང་སུ་ཉུང་སུ་ཉུང་སུ། ཏེ་ད་རེས་ནངས་པ་གི་ན་གཞོན་འདི་ཚུ་གིས་འདི་ནང་སྤྲོ་བ་ཅིག་མི་ལེན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ང་བཅས་ཀྱིས་ད་ག་དེ་སྦེ་ཐབས་ལམ་ག་དེ་སྦེ་འདི་དོ་ག་ཁྱེད་ཀྱི་ཐབས་ལམ་འདི་དཀའ་ངལ་འདི་ཁྱེད་ཀྱིས་སེལ་ཡི་ག་མ་སེལ་ག་ཟེར་ང་ར་གི་ཁ་ཐུག་ལས་དྲི་བ་འདི་ཞུ་ནི་ཨིན་ལགས། ལགས། འདི་ནཱ་ང་ར་གི་མཉམ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ཨིན་པས་ལགས། ང་བཅས་རྒྱལ་ཁབ་ནང་ལུ་ལམ་སྲོལ་དང་འབྲེལ་བའི་གི་འཐག་བཟོ་ལམ་སྲོལ་དང་འབྲེལ་བའི་གི་ཊེགསི་ཊའིལ་ཨིན་ཌསི་ཊི་ཟེར་ཏེ་ལོ་གཅིག་བ་ལོ་གཅིག་མར་ཉམས་འགྱོ་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྦྱོང་བརྡར་ཐེབས་ཅིག་སྦེ་ར་སྤྲོད་དེ་གིས་སྦེ་འདི་ནང་ལུ་ང་བཅས་ཀྱིས་མ་བཏུབ་བཏུབ་སྦེ་ར་བཞག་སྟེ་ཡོད་ཟེར་ཞུ་ནི། དཔལ་འབྱོར་གོང་འཕེལ་གཏང་དགོ་པ་ཅིན་ང་བཅས་ར་གི་ལམ་ལུགས་སྲོལ་ཡོད་པའི་གི་འཐག་བཟོ་དང་དེ་ལས་གོ་ལ་འཐག་ནི་འཐག་འཐག་ནི་གི་འདི་ཚུ་ཐད་རི་བ་རི་སྦེ་ངེས་ཏིག་སྦེ་ར་ང་བཅས་ར་འབད་དགོཔ་འདུག། ད་དེ་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཚོང་ལམ་མིན་ནུག་པ་ཏེ་སྨོ་ལགས། ཚོང་ལམ་མིན་འདུག། ཚོང་ལམ་མེདཔ་འདི་མེན་པས་ལགས། ད་ཅི་ང་ཞུ་དོ་བཟུམ་སྦེ་ཚོང་ལམ་འདི་གཞུང་གི་ཁ་ཐུག་ལས་སྦེ་རྒྱབ་སྐྱོར་སྦོམ་སྦེ་ར་མཛད་དགོཔ་འདུག་ཟེར་ཞུ་ནི། ནཱ་འབྲུག་པའི་གི་ནང་འཁོད་ཀྱི་ཚོང་ལམ་མེན་ལགས། ཕྱི་རྒྱལ་ཁབ་ནང་ལུ་ཚོང་ལམ་ཏེ་ཚོང་འདི་ར་ཚོང་ལམ་འདི་ར་ཡོད་པ་ཅིན་ཏེ་ནཱ་གི་ང་བཅས་ར་ཉམས་མི་འགྱོ་ཟེར་ཞུ་ནི། ད་ཨ་ནི་གི་ནང་ལུ་ཀེ་པེ་སི་ཊི་ཌི་ཝེ་ལོབ་མེནཊ་ཏེ་ང་བཅས་ར་གི་མི་སྟོབས་གོང་འཕེལ་གཏང་ནི་གི་ནང་ལུ་ཡང་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་གསལ་རི་རི་སྦེ་ཡོད་ཟེར་ཞུ་ནི། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ། ལགས་ལགས། དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ཅི་གསུངས་དེ་བ་ནཱ་རྒྱལ་ཁབ་ནང་འཁོད་ཀྱི་ཅ་ཆས་ཐོན་མི་ཚུ་གིས་ད་high volume, high value ཟེར་སླབ་སྟེ། ཏེ་ང་བཅས་ནཱ་གནས་ཚུལ་ནང་གོ་བ་ཅིན་ཏེ་ང་བཅས་འབྲུག་པའི་མི་ཚུ་གིས་ཏེ་སྤུས་ཚད་འདི་མ་པ་ལས་བཟོ་མི་བཏུབ་པས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་གོང་ཡང་མི་ཐོབ་པས། ཐེངས་པོ་ཅིག་ཨ་ནི་འབད་བའི་སྒང་ལས་ཏེ་ཨ་ནི་མནོ་བསམ་བཏངམ་ད་ཏེ་ཧའི་ཀོ་ལི་ཊི་གི་མནོ་བསམ་བཏང་ཡི་ག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཟེར་ལགས། ད་ཅི་ང་ཞུ་དོ་བཟུམ་སྦེ་ད་ལྟོ་ཧའི་ཀོ་ལི་ཊི་མ་ཐོན་མི་འདི་ག་ཅི་སྨོ་ལགས། དང་པོ་གི་ལུགས་སྲོལ་ལུ་ར་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཅ་ཆས་འདི་ཚུ་ཡང་ག་ར་དང་པོ་ལུགས་སྲོལ་འདི་འབད་དེ་སྡོད་མི་འདུག་ཟེར་ཞུ་ནི་ལགས། ད་ལྟོ་དཔྱེ་འབད་བ་ཅིན་ང་བཅས་ཀྱི་ད་ཨ་ནི་ཤིང་བཟོ་གི་ཏེ་རྣམ་པ་སྣ་ཚོགས་སྦེ་བཟོ་ནི་འདུག་ལགས། ང་བཅས་ར་གི་ཌེ་ཀོ་རེ་ཤཱན་གྱི་དོན་ལས་སྨོ་ལགས། ད་འདི་ནང་ལུ་ཁྱིམ་ནང་ལུ་མ་བཏུབ་བཏུབ་སྦེ་ང་བཅས་ར་གིས་ཧིང་སངས་ས་སྦེ་བཞག་ནི་གི་དོན་ལས་དེ་སྦེ་བཟོ་སྟེ་འདུག། འདི་ནང་ལུ་ཅ་ཆས་མ་འདྲཝ་རྣམ་པ་སྣ་ཚོགས་ཡོད་ལགས། དེ་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ཅིག་ད་ལྟོ་འབད་ས་མ་མཇལ་ཟེར་ཞུ་ནི། ཧའི་ཀོ་ལི་ཊི་མེན་ཊེན་འབད་དགོ་པ་ཅིན་འཐེན་དགོ་པ་ཅིན་ཆབ་སྲིད་འདི་ཚུ་ཏེ་དེང་སང་གི་འཕྲུལ་རིག་འདི་ཚུ་ལག་ལེན་འཐབ་དགོ་པས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ནི་གི་ནང་ལུ་ཡང་འབྲུག་མཐུན་སྒྲིལ་ཚོགས་པ་གཞུང་སྐྱོང་འབད་བ་ཅིན་གཞུང་སྐྱོང་ས་གོ་ནང་ལུ་བཀལ་ད་པ་ཅིན་ནཱ་བུ་གིས་འདི་ཚུ་རྒྱབ་སྐྱོར་ག་ཏེ་མ་ཏོག་ཏོ་སྦེ་ར་ང་བཅས་འབད་ནི་གི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི། ལགས། དྲི་བ། ལགས། འབྲུག་མཉམ་རུབ་ལགས། ལགས། པ་ས་ཕུག་འདི་ངེ་གི་ཕ་ཡུལ་ཨིན་ལགས། ཚར་བཟོ་འདི་པ་ས་ཕུག་གཡུས་ཁ་གི་ལམ་སྲོལ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ཚར་བཟོ་འདི་མི་རང་གི་ངོ་རྟགས་བཟུམ་ཅིག་ཨིན་ཟེར་ཞུ་ནི་ལགས། ད་ལོ་ལྔ་གི་རིང་ཁར་མནོ་བསམ་ཅིག་ག་དེ་སྦེ་བཏང་ད་རུང་ཡང་དམ་རྒྱུ་ཆ་གིས་མི་ལང་མས། ཏེ་མཇུག་མཐའ་ས་གོ་འདི་ནང་ལས་མི་ཐོན་མས། གཉིས་པ་ཅིག་ལུ་ཏེ་འདི་ནང་ལས་ཐོན་སྐྱེད་ཨ་ཙི་རེ་ཐོན་མི་ཚུ་གོང་སྦོམ་སྦེ་མི་ཐོབ་པས། ཏེ་གོང་ཨ་ཙི་རེ་ཐོབ་མི་འདི་ཏེ་ག་ཅི་དང་ག་བསྡུར་འབད་དགོ་པས་ཟེར་བ་ཅིན་ཏེ་པ་ས་ཕུག་གི་ན་གཞོན་ཚུ་ག་ར་རིག་རྩལ་དང་ལྕོགས་གྲུབ་འཇོན་ཐབས་ཆེ་བའི་གི་ན་གཞོན་ཙང་ཙང་ཨིན་ལགས། དུས་ཅི་ན་ཧིང་གཞེས་ཧིང་སྦེ་ག་ལས་པ་ས་ཕུག་གི་སློབ་གྲྭ་འདི་སྒོ་བསྡམ་ད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ན་གཞོན་ཐོན་ནི་མི་འདི་ག་ལས་ན་གཞོན་ཚུ་ཡོད་དེ་ར་འབད་རུང་རིག་རྩལ་གསལ་དྲགས་རིག་པ་གསལ་དྲགས་ལྕོགས་གྲུབ་འཇོན་ཐང་ཅན་གྱི་མི་ཚུ་འབདཝ་ད་ཌོག་ཊར་དང་ཨིན་ཇི་ནི་ཡར་འབད་མི་ཚུ་ཙང་ཙང་འབད་འབདཝ་ད་ཏེ་ཚར་བཟོ་འདི་ལུ་བརྟེན་པའི་གི་འོང་འབབ་འདི་དང་ཏེ་ཌོག་ཊར་ཨིན་ཇི་ནི་ཡར་འབད་བའི་གི་འོང་འབབ་གཉིས་ག་བསྡུར་འབད་བ་ཅིན་ཏེ་ཨིན་ཇི་ནི་ཡར་དང་ཌོག་ཊར་འབད་བ་འདི་ར་མི་དྲག་ག་ཟེར་དེ་སྦེ་མནོཝ་མས། ད་ཨ་ནི་འབདཝ་ད་ཚར་བཟོ་འདི་ཉམས་འགྱོ་ནི་མས་ཟེར་ང་ར་གནམ་མེད་ས་མེད་སེམས་ཁར་ཚ་གྱང་ཡོད། ནཱ་གིས་འབད་བ་ཅིན་ཐད་རི་བ་རི་ཏེ་ཚར་བཟོ་འདི་ཉམས་སྲུང་འབད་ཚུགས་ནི་བཟུམ་སྦེ་མཐོངམ་མས་ག་པ་ས་ཕུག་གི་གཡུས་ཁ་ལུ་ལགས། ལགས། ད་ཨ་ནི་གི་སྐོར་ལས་ཡང་མ་ཏོག་ཏོ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། པ་ས་ཕུག་གི་མི་སེར་དང་གཅིག་ཁར་ད་ཚར་བཟོ་འབད་ནི་གི་འདི་ན་གཞོན་ཆ་ཁྱབ་ཀྱིས་ཏེ་ཁོང་གིས་མེན་ཟེར་དེ་སྦེ་གསུངས་ཏེ་ལགས། ག་ཅི་སྨོ་ཟེར་བ་ཅིན་མི་གང་ག་རྒན་རྒས་ལམ་འགྱོ་མ་ཚུགས་པའི་ཁེ་གོ་མེད་མི་འདི་ཚུ་གིས་འབད་བ་ཅིན་ཚར་བཟོ་འདི་ཏེ་འདི་གནམ་མེད་ས་མེད་འོས་འབབ་ཡོད་ཟེར། ད་ཨ་ནི་པ་ས་ཕུག་གི་སློབ་གྲྭ་ཡང་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་བསྟུན་གྲོས་འབད་ག་ཟེར་བ་ཅིན་ཨ་ནི་མི་གང་ག་རྒན་རྒས་འདི་ཚུ་གིས་ཏེ་དུས་ཚོད་ཐོབ་པའི་སྐབས་སུ་ལུ་འདི་ནང་ལུ་འོང་སྟེ་གིས་སྦེ་ལཱ་འབད་ནི་གི་སྦེ་ཏེ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཨ་ལོ་ན་གཞོན་འདི་ཚུ་གིས་ལཱ་འབད་མི་བཏུབ་ལགས། ཌོག་ཊར་ཨིན་ཇི་ནི་ཡར་འབད་བའི་སྒང་ལས་འགྱོ་མི་བཏུབ་ཟེར་ཞུ་ནི། དེ་མ་ཚད་པར་ན་གཞོན་ཆ་ཁྱབ་དཔེ་ཆ་ལྟ་བའི་སྒང་ལས་འགྱོ་མི་བཏུབ་པས། ཨིན་རུང་ར་མི་གང་ག་རྒན་རྒས་འདི་ཚུ་གིས་འབད་ནི་གི་སྤྲོ་བ་ཡོད་འདུག་ལགས། ཏེ་ལཱ་ཡང་འདི་གིས་འབད་ཚུགས་པའི་གི་གང་ག་རྒན་རྒས་འདི་ཚུ་གིས་ལཱ་འབད་ཚུགས་པའི་གི་ཨིན་པས་ཟེར་ཏེ་ང་བཅས་ཀྱིས་ངེ་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་ཨ་ནི་ཚུ་ག་ར་ཚུད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས། འབྲུག་ཕུན་ཚོགས་པ་ལུ་ལགས། ལགས་ལགས། ཏེ་ང་ར་གི་ཁ་ཐུག་ལས་འདི་ཏེ་ཨ་ནི་པ་ས་ཕུག་གི་ཚར་བཟོ་གི་མེམ་བར་འབད་ཞིནམ་ད་ལུ་ཏེ་ང་གི་ཆ་རོགས་ཚུ་ཏེ་རྐང་པར་ལས་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་གྲོང་གསེབ་ཀྱི་ཐོན་སྐྱེད་ཟེརཝ་ད་ལུ་དེ་ལས་ང་ར་གི་ཆ་རོགས་ཚུ་གིས་ཧེ་མ་ཏེ་འབག་བཟོ་བཟོ་གི་ཏེ་ཚོན་དང་ཨ་ནི་གི་ཚུ་ག་དེ་སྦེ་ག་ཟེར་ཨ་ནི་ཚུ་ཡར་དྲག་ག་དེ་སྦེ་བསྐྱེད་ནི་ཨིན་ན་ཟེར་དེའི་སྐོར་ལས་ཨ་ཙི་ཙི་གསུང་གནང་བ་ཅིན་ལགས། ལགས། ལགས། ད་ང་བཅས་ཀྱིས་ཚར་བཟོ་རྐྱངམ་ཅིག་ལུ་ང་བཅས་ཀྱིས་ཏེ་མི་སྡེ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚར་བཟོ་རྐྱངམ་ཅིག་ལུ་ད་ལྟོ་འདི་མང་ཤོས་ཅིག་ར་ང་བཅས་ཀྱི་གྲོས་བསྟུན་འདི་ཚུ་ཨ་ནི་ཨ་ནཱ་ལུ་བྱུང་ཡི་ལགས། འདི་དང་འབྲེལ་ཏེ་གིས་ང་བཅས་ཀྱི་ཁྱད་ཆོས་འདི་ཚུ་རྣམ་པ་སྣ་ཚོགས་སྦེ་ཏེ་རང་སོ་སོའི་གི་མི་སྡེ་ནང་ལས་ཕར་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་རིམ་པ་གཉིས་པ་འདི་ད་འབདན་ཏེ་ད་ཅི་ང་ར་ཚར་གཅིག་ཏེ་དུམ་གྲ་ཅིག་ད་དུས་ཚོད་ཀྱི་ལེ་ཤ་ཅིག་ར་ནཱ་བདག་འཛིན་འབད་དགོཔ་འབདཝ་ད་དུས་ཚོད་ཀྱི་དུམ་གྲ་ཅིག་ཡར་མར་ཡར་སོང་འདུག། ད་འབདན་ཏེ་ད་ངོ་མ་ར་ད་ང་བཅས་ར་བར་ཆད་མེད་པའི་གི་ལས་རིམ་རྩོད་བསྡུར་མེད་པའི་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཏེ་ད་མཇུག་བསྡུ་གི་གསལ་བཤད་ཕུལ་ནི་སྐར་མ་3གྱི་གོ་སྐབས་ཕུལ་གེ་ལགས། ལགས་ལགས། ད་ད་རེས་ང་བཅས་ཀྱི་བཙག་འཐུ་ཐེངས་བཞི་པ་འདི་ད་ཞག་17ར་ཨིན་པས་ཟེར་ཞུ་ནི་ལགས། ཏེ་ད་ལོ་ལྔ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 ་གི་རྒྱབ་ལུ་ཏེ་བཙག་འཐུ་འབདཝ་ད་ལུ་ད་གནམ་མེད་ས་མེད་ཀྱི་དུས་ཚོད་ཁག་ཆེ་ཏོག་ཏོ་ལགས། ཨ་ནི་དུས་ཚོད་འདི་ད་མི་སེར་གྱིས་གདམ་ཁ་རྐྱབ་ནི་གི་དུས་ཚོད་ཨིན་པས། དབྱེ་བ་ཕྱེ་ནི་གི་བསྐྱར་ཞིབ་འབད་ནི་གི་ད་ང་བཅས་སྲིད་ཚོགས་ཀྱི་གྲལ་ཁ་ལས་གཞུང་སྐྱོང་བཅུགཔ་ཨིན་པ་ཅིན་ཏེ་ག་དེ་སྦེ་སྐྱོང་ཡི་ག་ཟེར་ཁས་བླངས་འདི་ཚུ་འགྲུབ་ཅི་ག་མ་འགྲུབ་ག་ཟེར་གྱི་ཏེ་དབྱེ་བ་ཕྱེ་ནི་གི་དུས་ཚོད་ཅིག་ཨིན་པས་ཟེར་ཞུ་ནི་ལགས། ཏེ་ནཱ་ལས་ཞལ་ལས་གསུང་མི་འདི་ཐད་རི་བ་རི་སྦེ་འགྲུབ་ཅི་ག་ཟེར། ཞལ་ལས་འགྲུབ་ཅི་གསུང་མི་ཟེར་མི་འདི་འགྲུབ་ཅི་ག་ཟེར། ཏེ་ཨ་ནི་དབྱེ་བ་ཕྱེ་ནི་གི་ཏེ་དུས་ཚོད་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་གི་དུས་ཚོད་བཟུམ་ཅིག་སྦེ་བྱེལཝ་མས་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཐད་ཁར་ལུ་ཞུ་བ་ཅིན་ང་བཅས་ལྡོག་ཕྱོགས་ཀྱི་འགན་ཁུར་ཡང་འབག་ཅི། དེ་ལས་ང་བཅས་གཞུང་སྐྱོང་གི་ཏེ་ཕྱག་ཞུ་ཡི་ཟེར་ཞུ་ནི། ཏེ་འདི་ག་ལུ་ང་བཅས་ཀྱི་ཁས་བླངས་འདི་ཚུ་ག་ར་འགྲུབ་ཅི་ཟེར་ཞུ་ནི་ལགས། ཏེ་མི་སེར་ལས་ཐེམ་ཐད་ཀར་ལས་གོཝ་ཨིན་མས་ལགས། ཝའི་མི་སེར་དམངས་གཙོ་ཚོགས་པ་ཨིན་པ་ཅིན་རོགས་ཁས་བླངས་འདི་འགྲུབ་ར་འགྲུབ་ཨིན་སྨ་རེ་ཟེར། ཁོང་གིས་བྱིན་ནི་ཟེར་མི་འདི་བྱིན་མི་སྨ་རེ་ཟེར་མི་ཅིག་འདི་གོ་ཡི་ཟེར་ཞུ་ནི་ལགས། ཏེ་ང་བཅས་འདི་ཡང་མིག་གིས་མཐོང་ས་ར་ཡོད་ཟེར་ཞུ་ནི་ལགས། གར་ལམ་བལྟ་བ་ཅིན་ང་བཅས་ཀྱི་གར་ལམ་ག་ར་ལེགས་ཅིག་འབད་ཡི་ལགས། ཏེ་ལེགས་ཤོམ་སྦེ་ར་བཟོ་ཡི་ཟེར་ཞུ་ནི། ད་ང་བཅས་སེན་ཊྲལ་སི་ཀུལ་བཟོ་འབད་བ་ཅིན་ད་རེས་བལྟཝ་ད་ལུ་ཁྲོམ་ཆུང་ཀུ་ཅིག་བཟུམ་སྦེ་ལགས། ཨ་ལུ་འདི་ཚུ་འདི་ནང་འགྱོཝ་ད་ར་འགྱོ་དགོ་མནོ་སི་སི་ཆོས་ཡོན་ཏན་བལྟ་ནི་གི་སློབ་དཔོན་ཅིག་འགྱོ་རུང་འགྱོ་དགོ་མནོ་སི་སི་གི་ས་གོ་ཅིག་ནང་ལུ་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་བཟུམ་མའི་གི་ང་བཅས་ཀྱིས་ལེ་ཤ་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་གནམ་མེད་ས་མེད་དམིགས་པ་སྦོམ་སྦེ་བསྐྱེད་དེ་ཡོད། ཏེ་ང་བཅས་རྒྱལ་ཁབ་འདི་ཏེ་ང་བཅས་གྲུབ་འབྲས་ང་བཅས་རྒྱལ་ཁབ་ཡར་རྒྱས་སྦོམ་སྦེ་འགྱོ་ནི་གི་ཏེ་ས་གོ་ནང་བསྐྱལ་ནི་གི་དམིགས་པ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གྲུབ་ར་གྲུབ་ཚུགས་ཟེར་ཞུ་ནི། ང་བཅས་ཀྱི་མི་ངོམ་བལྟ་བ་ཅིན་ང་བཅས་ཚོགས་པ་བལྟ་བ་ཅིན་ང་བཅས་ལུ་ཉམས་མྱོང་ཡོད་ཟེར་ཞུ་ནི་ལགས། ཉམས་མྱོང་ལོ་གཅིག་གི་ལོ་གཉིས་ཀྱི་ཉམས་མྱོང་མེན། ང་བཅས་ལོ་15གི་ཉམས་མྱོང་ཡོད་ཟེར་ཞུ་ནི་ལགས། ང་བཅས་སྲིད་འཛིན་འབད་བ་ཅིན་ཁོ་ར་ཁྱད་ཆོས་ཀྱི་ལྕོགས་གྲུབ་ཡོད། ཁོ་ར་རིག་པ་གི་ལྕོགས་གྲུབ་ཡོད། ཁོ་ར་ཐབས་ཤེས་དང་ཐབས་ལམ་མཐུན་ལམ་འདི་ཚུ་གི་ལྕོགས་གྲུབ་ཡོད། ཁོ་གིས་ང་བཅས་ཀྱི་དཔལ་འབྱོར་གོང་འཕེལ་ཡར་ཕར་བཏང་ནི་འདི་ཁོ་གི་འགན་ཁུར་འདི་འབག་ར་འབག་ཚུགས་ཟེར་ཞུ་ནི་ལགས། མི་སེར་གྱིས་གོ་སྐབས་གནང་དགོ་པས་ཟེར་ཞུ་ནི་ལགས། ཏེ་ང་བཅས་འདི་ཏེ་ད་རྒྱལ་ཁབ་ཕྱག་ཞུ་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ལུ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། དཀར་ཆ་དག་པ་ཅིག་ཨིན་རུང་ཏེ་ཧེ་མ་ལས་ར་མཇུག་བསྡུ་དཔ་ལས་བརྟེན་ཏེ་གིས་སྦེ་ཏེ་གོ་སྐབས་འདི་བྷུ་ཊཱན་རྟེན་འབྲེལ་པར་ཊི་ལུ་ཕུལ་གེ་ཟེར་ཞུ་ནི་ལགས། ལགས་སོ། བྷུ་ཊཱན་རྟེན་འབྲེལ་པར་ཊི་གི་དུས་ཚོད་འདི་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ག་དེམ་ཅིག་མི་སེར་ཚུ་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ཚོགས་རྒྱན་གནང་སྦེ་ང་བཅས་བཙག་འཐུ་གྲུབ་སྦེ་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་དབང་བཙོང་གི་གཞུང་མེན་པར་མཐུན་ཏོག་ཏོ་གི་གཞུང་དང་ཧར་མོ་ནི་ཡས་གོ་ཝར་མེནཊ་སོ་སའི་ཊི་ཨ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ང་བཅས་བཙག་འཐུ་འབད་བའི་སྒང་ལས་ང་ལུ་རྒྱབ་སྐྱོར་མ་འབད་ཟེར་ཏེ་མི་ལུ་བརྡབ་གསིག་རྐྱབ་དེ་བཟུམ་རྩ་ལས་སྤུ་ལས་ར་མི་འབད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་བཙག་འཐུ་གྲུབ་པ་ཅིན་ང་བཅས་ཀྱི་ཚོང་ལམ་ཚུ་ཡང་ད་ཅི་བཟུམ་དོ་བཟུམ་སྦེ་བདེ་ཏོག་ཏོ་ཕར་གྲོང་གསེབ་ཀྱི་མི་སེར་ལུ་བདེ་ཏོག་ཏོ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། མ་ཚད་ད་རུང་གུང་པ་རེ་རེ་ལུ་ཕར་གཡུས་ཁ་ལུ་ཏེ་འོང་འབབ་ལོག་ལྟབ་གསུམ་ལྟབ་བཟོ་ནི་གི་ཏེ་འདི་ཨ་ནི་ཡོད་ཟེར་ཞུ་ནི་སྦེ། ད་རེས་ནངས་པ་ག་དེ་སྨོ་ཟེར་བ་ཅིན་གཞུང་གཡོག་རྐྱངམ་ཅིག་ཏོ་ལོབ་ཟེར་མས། ང་བཅས་ལུ་འོང་འབབ་མིན་འདུག། དེ་ལས་ཅ་ནམ་ཚུ་གོང་ཚད་ཡར་འགྱོ་ང་ལས་ཏི་རུ་མེད་པར་དཀའ་ངལ་ལཱ་ཁག་བཏང་མས་ཟེར་ཨིན་མས་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་གཡུས་ཁ་ལུ་སྡོད་མ་བཏུབ་མི་ཅིག་གནད་དོན་ཅིག་ཡང་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་སྡེ་པའི་གཞུང་གི་སྲིད་བྱུས་ལེགས་ཤོམ་སྦེ་བརྩམ་པ་ཅིན་ང་བཅས་ཀྱིས་བཤིག་མི་བཏང་ཟེར་ཞུ་ནི་སྦེ་ཨིན་ལགས། བསྒྱུར་བཅོས་འབད་དེ་མཉམ་བཅོས་འབད་དེ་ལེགས་ཤོམ་ཨིན་མི་འདི་དེ་རུང་ཁ་སྐོང་བསྐྱེད་དེ་འབད་ནི་ཟེར། ད་ཅི་ད་ཁས་བླངས་གསལ་བསྒྲགས་ནང་ཡོད་ཟེར། སྔོན་མ་གཞུང་གིས་ལེགས་ཤོམ་འབད་དེ་རུང་བཤིག་བཏང་། དེ་ལས་གོམ་པ་གསུམ་སྤོཝ་ད་ལུ་ད་རུང་རྒྱབ་ཁར་གཉིས་སྤོ་བའི་སྒང་ལས་ཏེ་རྒྱལ་ཁབ་འདི་ནང་མི་མཐོང་ཡར་རྒྱས་མི་འགྱོ་ཟེར་ཞུ་ནི། ཏེ་འདི་བྷུ་ཊཱན་རྟེན་འབྲེལ་གྱི་ང་བཅས་ཀྱི་ནང་ན་གཟུགས་ནང་ལུ་ར་མེད་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་བཅས་ཀྱི་ཉེན་སྲུང་ད་ལྟོ་ཚེ་སྲོག་གི་འབདཝ་ད་ལུ་མི་བྱུང་ཤི་བའི་སྒང་ལས་ཚེ་སྲོག་འདི་3000་ཅིག་མས་ལགས། ང་བཅས་ཀྱི་འདི་ 100,050་ཡོད་ཟེར་སླབ་པས། དེ་བཏབ་ནི་འདི་ད་ལྟོ་87་ར་མས། ཨ་ནི་ཐེབས་འདི་ག་སྦེ་བཏབ་ནི་ཟེར་ང་བཅས་བྷུ་ཊཱན་རྟེན་འབྲེལ་བཏབ་ནི་ཟེར་ཞུ་ནི་སྦེ་ཨིན་ལགས། དེ་ནི་ང་ད་རེས་ང་བཅས་པར་ཊི་གསརཔ་ཨིན་མས། ཁྱེད་ཚུ་ལུ་ཉམས་མྱོང་མིན་འདུག། དེ་སྦེ་དེ་ཨིན་མས་ལགས། ཕ་ནོར་བུ་ཡིས་ལེན་པ་ཐེ་ཚོམ་མེད་ཟེར་ཏེ་བསམ་པ་ལྷུན་གྲུབ་ཐོན་མི་ཕ་ནོར་འདི་བུ་གིས་ལེན་དགོ་ཟེར་ཞུ་ནི་སྦེ་གསརཔ་ཚུ་གིས་ལགས། ཁྲོ་བའི་སྒང་ང་བཅས་གཞོནམ་ཚུ་ལུ་གསརཔ་ཚུ་ལུ་ཏེ་གོ་སྐབས་གནང་དགོ་ཟེར་ཞུ་ནི་སྦེ་ཨིན་ལགས། ད་ཁྱེད་ཚུ་གིས་འབད་མི་ཚུགས་པས་ཟེར་ཏེ་ད་ཨ་ནི་སྦེ་འབད་དེ་རྟ་གི་འདི་ཁུར་ཆ་འབག་མི་ཏེ་རྟ་གི་ཁུར་ཆ་བཀལ་ཏེ་འབད་ད་ཏེ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས། སྐར་ཆ་དག་པ་ཅིག་ཡོད་ལགས། ཨིན་རུང་ཏེ་ད་ཧེ་མ་ལས་ར་མཇུག་བསྡུ་དཔ་འདྲཝ་ཅིག་འབད་བ་ཅིན་འདི་གི་དུས་ཚོད་འདི་ཏེ་དེ་ཅིག་སྦེ་མཇུག་བསྡུ་སྦེ་འབད་ཞིནམ་ད་ལུ་ད་ང་བཅས་ཏེ་རིམ་པ་དང་འཁྲིལ་ཏེ་གིས་སྦེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ད་མཇུག་ར་ང་ར་གི་ཁ་ཐུག་ལས་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་གསུམ་འདི་ཅིག་ཞུ་བ་ཅིན་མེ་ག་ཝཊ་404འབད་མི་ངེ་ར་མ་ཆུ་གི་གློག་མེ་ལས་འགུལ་འགོ་བཙུགས་ནི་ལུ་བརྩོན་འགྲུས་བསྐྱེད་གེ་ཟེར་ཞུ་ནི་ཨིན་ལགས། གནས་ཆེན་ཆེན་པོ་ཅན་ལ་འགྱོ་ནི་གི་དོན་ལས་ལྟ་བཤལ་གྱི་གོ་སྐབས་བཟོ་གེ་ཟེར་ཞུ་ནི་ཨིན་ལགས། སྤྱི་འོག་གི་འཁོར་ལམ་ཚུ་རྩི་ནག་བཏང་ནི་སོ་ནམ་ཞིང་ལམ་ཚུ་དོ་རུང་ལུ་ནི་ཟེར་བའི་གི་ཁས་བླངས་ཕུལཝ་ད་གཅིག་ཁར་ལུ་འབྲུག་པའི་མི་སེར་ཡོངས་ལུ་གསོལ་འདེབས་ཅིག་ཞུ་བ་ཅིན་ལགས། དམངས་གཙོ་གི་རིང་ལུགས་ཀྱི་ཐད་ཁར་ལྷོདཔ་ད་ལུ་འབྲུག་པའི་མི་སེར་ཆ་ཁྱབ་མཐོ་རིམ་ཤེས་ཚད་མཐར་འཁྱོལ་ལོ་15འགྱོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལོག་སེམས་ཁར་དྲན་དགོཔ་འདི་2013ལུ་ལོ་བཅུ་ཕྲག་གི་ཧེ་མ་ན་ནིང་ཤུལ་མར་གྱི་མི་མང་རྩེད་འགྲན་གྱི་ལས་རིམ་འདི་ནང་ལུ་མི་རྗེ་བློན་ཆེན་བགྲེསཔ་འཇིགས་མེད་འོད་ཟེར་འཕྲིན་ལས་འདི་ཡིན་ཅང་དུ་ཐུགས་ཕམ་པའི་གི་མ་འོངས་སྔོན་གཟིགས་ཀྱི་གསུང་བཤད་ཅིག་མཇུག་བསྡུ་ཁམས་ཅིག་ལུ་འབྲུག་པའི་མི་སེར་ཡོངས་ལུ་གསོལ་བ་བཏབ་ཅི་ཟེར་ཞུ་ནི་ལགས། ང་རྒྱང་མཐོང་གཉིས་མཐོང་སྦེ་བལྟ་ད་ཡི། ཨིན་རུང་དེ་སྒང་ལུ་སྣང་དག་ཅིག་ཡང་མ་སྐྱེས། ཡིད་ཆེས་ཅིག་ཡང་མ་བྱུང་། ག་ཅི་སྦེ་ཟེར་བ་ཅིན་རང་ལུ་མ་འཁོར་ནི་དེ་གིས་ཨིནམ་འདྲས། དེ་ཡང་ག་དེ་སྦེ་གསུང་ནི་སྨོ་ཟེར་བ་ཅིན་ད་རེས་ཏི་རུ་གི་དབང་དུ་ལུ་ཤོར་སོཔ་འདྲཝ་ཅིག་འབད་བ་ཅིན་མཇུག་ལུ་ནམ་ར་འབད་རུང་བཙག་འཐུ་བཙག་འཐུ་ཟེར་བའི་གི་སྐབས་སུ་ལུ་མཇུག་ཡོད་མི་གི་ཏན་ཏན་པའི་གི་འདེམས་ངོ་ལུ་བཙག་འཐུ་རྐྱབ་ནི་མ་གཏོགས་ང་བཅས་ཕམ་རྣམ་ཅོ་གི་ཨ་ལོ་ང་བཅས་ ལྕོགས་གྲུབ་ཡོད་མི་གི་མི་ཡོན་ཏན་ཡོད་མི་གི་མི་རྒྱལ་ཁབ་ལུ་ཕྱག་ཞུ་དགོ་མནོ་མི་གི་མི་འདི་གོ་སྐབས་མི་ཐོབ། མ་རྩ་འདི་མེདཔ་འདྲཝ་ཅིག་འབད་བ་ཅིན་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་རེས་ལོ་བཅུ་ཕྲག་གི་ཤུལ་ལས་འདི་སེམས་ཁར་དྲན་ཏེ་གི་སྦེ་རྡོ་ཧིང་གུ་ལུ་ན་ཟུག་རྐྱབ་ཅི་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་བུ་རང་ཟེར་མི་འདི་རང་དོན་སྤངས་ཏེ་གི་སྦེ་ཧིང་ལས་ར་འབྲུག་རྩ་བ་གསུམ་ལུ་ཤ་ཞེན་ཅིག་བསྐྱེད་དེ་གི་སྦེ་ཕྱག་ཞུ་ནི་གི་བསམ་ལས་འདོད་པའི་གི་རེ་བ་རེ་ཅིག་ཡོད་དེ་ར་འབད་ས་ཅི་རུང་ར་རང་ལུ་རྒྱུ་མེདཔ་ལས་བརྟེན་ཏེ་གི་སྦེ་ཏི་རུ་མེདཔ་ལས་བརྟེན་ཏེ་གི་སྦེ་སོ་སོ་སྲིད་ཚོགས་ནང་སྒོ་བསྡམས་ཅི་ནུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་མེད་མི་ནང་ལས་མེད་མི་ལེ་ཤ་ཅིག་ལུ་འབྲུག་ཕུན་སུམ་ཚོགས་པའི་གི་གོ་སྐབས་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མ་འོངས་པའི་གི་བཙག་འཐུ་ཚུ་ནང་ལུ་རྒྱུ་མེད་མི་གིས་ཡང་ཏི་རུ་མེད་མི་གིས་ཡང་བཅའ་མར་གཏོགས་ཚུགས་ནི་གི་ཕྱིར་དུ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མཚན་ལྡན་བླ་མའི་གདམས་ངག་ལ། སངས་རྒྱས་སྟོང་གི་བྱིན་རླབས་ཡོད། དཔོན་པོ་བཟང་པོའི་རྩ་ཁྲིམས་ལ། འདི་ཕྱི་གཉིས་ཀྱི་གི་བདེ་སྐྱིད་ཡོད། འདྲ་མཉམ་དྲང་བདེན་ཐོག་ལས་ཡར་རྒྱས། དཔལ་འབྱོར་གོང་འཕེལ་དང་མི་སྡེ་བདེ་སྐྱིད་ལུ་བརྩོན་པའི་གི་སྲིད་ཚོགས་ལ། འཕྲལ་གྱི་དཀའ་ངལ་སེལ་ཏེ་གི་སྦེ་ཕུགས་ཀྱི་བཙན་ཐབས་བཟོ་ནི་གི་སྲིད་བྱུས་ཡོད། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་པ་སྒྲུབ་ནི་གི་དམ་བཅའ་ཡོད། འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་དེ་གི་སྦེ་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་འདི་ནང་ལུ་ད་རུང་ཚར་གཅིག་གཞུང་སྐྱོང་ནི་གི་གོ་སྐབས་གནང་ཟེར་འབྲུག་པའི་མི་སེར་ཆ་ཁྱབ་ལུ་གསོལ་བ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་འབྲུག་མཉམ་རུབ་ཚོགས་པ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་རེས་མཇུག་བསྡུ་གི་ནང་ལུ་ཏེ་ང་ར་ཧིང་ཁར་ཏེ་ལོ་ལེ་ཤ་ཅིག་མནོ་སྟེ་གི་སྦེ་བསམ་སྟེ་གི་སྦེ་ཞིབ་ཏོག་བྱུང་མི་གི་ཏེ་ལོ་རྒྱུས་ཅིག་ཞུ་གེ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་བཙག་འཐུ་འདི་རནམ་ཅིག་ཏེ་རྒྱལ་ཁབ་ནང་ལུ་དཀའ་ངལ་དང་གདོང་ལེན་ཡོད་མི་ག་ར་ཏེ་གཞུང་སྐྱོང་མི་གི་ཚོགས་པ་གི་ཚོགས་པ་ལུ་བརྟེན་ཏེ་བྱུང་མི་གི་དཀའ་ངལ་བཟུམ་ཅིག་སྦེ། ཏེ་དཀའ་ངལ་འདི་སེལ་ཐབས་འདི་གཞུང་སྐྱོང་གི་ཚོགས་པ་འདི་སོར་བཏང་པ་ཅིན་དཀའ་ངལ་འདི་ཚུ་ཡང་དེ་འཕྲོ་ལས་ཡལ་འགྱོ་ནི་བཟུམ་མའི་གི་ཏེ་ལོ་རྒྱུས་སླབ་སླབ་ས་ར་ལོ་15་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ད་ལོ་15་གི་རྒྱབ་ལས་ར་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་ཏེ་ཧ་གོ་ཚུགསཔ་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། དཀའ་ངལ་ངོ་མ་འདི་ག་ཅི་ཨིནམ་ཟེརཝ་ད་ལུ་དཀའ་ངལ་ངོ་མ་འདི་ང་བཅས་ར་གི་ནང་ལུ་དཔལ་འབྱོར་གྱི་འཆར་སྣང་དཔལ་འབྱོར་གྱི་ལམ་སྟོན་མེད་པའི་གི་དཀའ་ངལ་ཡང་མེན་ཟེར་ཞུ་ནི་ཨིན་ལགས། གོངམ་ཡབ་སྲས་གཉིས་ཀྱིས་ང་བཅས་དུས་རབས་21་པའི་གི་ནང་ལུ་21་པའི་གི་ནང་ལུ་དཔལ་འབྱོར་གྱི་ལམ་འདི་ག་དེ་སྦེ་འགྱོ་དགོ་ག་འགྱུར་བ་གི་ལམ་འདི་ཧིང་སངས་ས་སྦེ་ང་བཅས་རྒྱལ་ཡོངས་ལུ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ལམ་དང་འཆར་སྣང་དང་གནས་སྐབས་དང་ཁྱད་ཆོས་མེད་པའི་གི་དཀའ་ངལ་མེན་ཟེར་ཞུ་ནི་ཨིན་ལགས། ད་ད་རིས་སོང་ནི་གི་དུས་ཚོད་མེན་ཟེར་ཞུ་ནི། མ་གཞི་དམངས་གཙོའི་རིང་ལུགས་ནང་ལུ་གཞུང་སོར་དགོ་ལགས་ཐད་རི་བ་རི། དེ་འབདཝ་ད་ལུ་སོང་ནི་གི་དུས་ཚོད་ཅིག་ཡང་བལྟ་དགོ་ཟེར་ཞུ་ནི་ཨིན་ལགས། ལྟ་བུ་ན་བུ་གཞུང་སོར་ནི་འདི་དམངས་གཙོའི་གི་རིང་ལུགས་མེན། ཡུ་ནའི་ཊེཌ་སི་ཊེཊསི་བཟུམ་མའི་གི་རྒྱལ་ཁབ་ནང་ལུ་ལོ་ལྔ་ལྔ་གི་བར་ན་ར་གཞུང་སོར་ནི་འདུག་ག་ལགས། སིང་ག་པོར་གྱི་རྒྱལ་ཁབ་ནང་ལུ་སོར་ནི་འདུག་ག་ལགས། ཅའི་ན་དང་ཨིན་ཌི་ཡ་ལུ་དེ་སྦེ་སོར་ནི་འདུག་ག་ལགས། གཞུང་འཕྲོ་མཐུད་འབད་བ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཡར་རྒྱས་གོང་འཕེལ་གོམ་པ་མདུན་དུ་འགྱོ་མི་གི་དཔེ་འདི་སིང་ག་པོར་གྱི་ལོ་རྒྱུས་གཟིགས་ད་ཟེར་ཞུ་ནི་ཨིན་ལགས། ཅའི་ན་གི་ལོ་རྒྱུས་གཟིགས་ད་ཟེར། ཨིན་ཌི་ཡ་གི་ལོ་རྒྱུས་གཟིགས་ད་ཟེར། རོགས་ག་ར་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་ང་བཅས་ར་ཆ་ཁྱབ་ག་ར་ད་ཨ་ཙི་ར་ཡར་ཕམ་རྐྱབ་དོ་བཟུམ་སྦེ་ར་ས་གནས་གཅིག་གུ་ར་ཡར་ཕམ་རྐྱབ་རྐྱབ་ས་སྡོད་ནི་ཨིན་ན་ཟེར་དེ་སྦེ་ཞུ་ནི་ཨིན་ལགས། ནཱ་ལས་ཕར་ང་བཅས་ར་གི་འཕྲོ་མཐུད་པའི་གི་ཏེ་ང་བཅས་ཀྱི་དུས་ཚོད་ཀྱི་ཐད་ཁར་ལྷོད་པ་ཅིན་ཏེ་འཕྲོ་མཐུད་དེ་འབད་དགོ་པས་ཟེར་མི་འདི་ད་རེས་རྒྱལ་ཁབ་ནང་ལུ་གནས་སྟངས་གནམ་མེད་ས་མེད་མ་འདྲཝ་གི་གནས་སྟངས་ཨིན་ལགས། གནམ་མེད་ས་མེད་ཚབས་ཆེ་བའི་གི་དཔལ་འབྱོར་གྱི་གནས་སྟངས་ག་ར་གིས་དེ་སྦེ་གསུངམ་མས། ཨ་ནི་བཟུམ་མའི་གི་གནས་སྟངས་གུ་ཡོད། དེ་འབདཝ་ད་ལུ་ང་བཅས་ག་ར་རྣམ་རྟོག་ལང་མི་དགོ། ཚ་གྱང་བཞེས་མི་དགོ་ཟེར་ཞུ་ནི་ཨིན་ལགས། མངའ་བདག་ཡབ་སྲས་ཚུ་གི་ཏེ་མཁྱེན་རྒྱ་ཆེ་བའི་ཐུགས་ལས་འཁྲུངས་པའི་གི་གཞི་བསྒྱུར་གྱི་ལམ་འདི་ཧིང་སངས་ས་སྦེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི། ནཱ་ལས་ཕར་གཞི་བསྒྱུར་གྱི་ལམ་འདི་མ་བཏུབ་པས། ཏེ་གནས་སྐབས་སོ་སོ་ཅིག་འཆར་སྣང་སོ་སོ་ཅིག་དམིགས་པ་སོ་སོ་ཅིག་ཐོན་ཡར་སོང་པ་ཅིན་ང་བཅས་ཀྱི་ལམ་འཛོལ་ནི་ར་ཨ་ནི་ལས་བརྟེན་ཏེ་གིས་སྦེ་མི་འཛོལ་ག་ཟེར་དེ་སྦེ་མནོཝ་མས་ལགས། འཕྲོ་མཐུད་དེ་འབད་བའི་གི་ཁེ་ཕན་འདི་མི་ང་བཟུམ་ཅིག་ལུ་ཆ་བཞག་ད་ལགས། ལོ་ལྔ་གི་རྒྱབ་ལུ་ལོ་ལྔ་གི་ཧེ་མ་འབད་བ་ཅིན་ང་གིས་ག་ནི་ཡང་མི་ཤེས་ལགས། ལོ་ལྔ་གི་རྒྱབ་ལས་ལྷན་ཁག་གཉིས་དེ་རེ་སྐྱོང་བའི་གི་ཉམས་མྱོང་། ཉམས་མྱོང་གི་སྐོར་ལས་ལོ་རྒྱུས་སླབ་པ་ཅིན་ད་རེས་ང་བཅས་ཀྱིས་ལོ་60 70་དེ་ཅིག་ཏེ་གཞུང་གི་ནང་ལུ་ཕྱག་ཞུ་བའི་གི་ཉམས་མྱོང་ཅིག་ཏེ་ང་ར་གིས་ཐོབ་ཅི་ལགས། རྒན་གཞོན་གྱི་ལོ་རྒྱུས་སླབ་དགོ་པ་ཅིན་ཏེ་ལོ་ངོ་36་ལས་མ་ལང་ལགས། ནཱ་ལས་ཕར་ཡོན་ཏན་དང་ཉམས་མྱོང་ག་ར་ལགས་ང་བཅས་ཀྱིས་གཡོག་བཀོལ་ཏེ་གིས་སྦེ་ང་བཅས་ཁྲིམས་ཤིང་རྐང་པ་ར་གི་མི་སེར་ལུ་འབྲུག་རྒྱལ་ཁབ་འདི་ཡར་རྒྱས་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་མི་རང་གི་ཡོན་ཏན་ལྕོགས་གྲུབ་ག་ར་གཡོག་བཀོལ་ཏེ་གིས་སྦེ་དེ་ནང་དེ་ལས་ལྷག་བསམ་རྣམ་དག་གི་སྒོ་ལས་དད་པ་དང་དམ་ཚིག་གཙང་མའི་གི་སྒོ་ལས་ཕྱག་ཞུ་ནི་གི་གོ་སྐབས་ཡོད། ཏེ་ནཱ་བུ་གི་དམ་ཚིག་འདི་འཁྲུལ་བ་མེདཔ་སྦེ་ཏེ་མཛད་གནང་པ་ཅིན་ཏེ་ལཱ་ག་ཅི་ར་འབད་རུང་གྲུབ་འབྲས་ཐོན་ཚུགསཔ་འོང་ཟེར་བའི་གི་རེ་བ་དང་སྨོན་ལམ་སྦོམ་སྦེ་ཡོད། ཏེ་འཕྲོ་མཐུད་ནི་གི་ཁྱོན་འཆམ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཐུན་སྒྲིལ་ཚོགས་པ་ལུ་མཇུག་བསྡུ་གསལ་བཤད་ཀྱི་དོན་ལུ་སྐར་མ་3་གྱི་གོ་སྐབས་འདི་ཕུལ་གེ་ལགས། ལགས། ད་ང་བཅས་རྒྱལ་ཁབ་ནང་ལུ་མང་གཙོ་རིང་ལུགས་འགོ་བཙུགས་ཏེ་གིས་སྤྱི་ལོ་15་ལང་ཅི་ལགས། དེ་གི་དམངས་གཙོ་རིང་ལུགས་ཀྱི་ཉམས་མྱོང་འདི་ཚུ་འདི་ མ་ཐོབ་ཐོབ་སྦེ་ར་ང་བཅས་ག་ར་གིས་ཐོབ་ཅི། འདེམས་ངོ་ཚོགས་པ་ཏེ་མི་སེར་དམངས་ཀྱི་ག་ར་གིས་ཡོན་ཏན་འདི་ཚུ་མ་ཐོབ་ཐོབ་སྦེ་ར་ཐོབ་ཅི་ཟེར་ཞུ་ནི། ཏེ་གཅིག་ལས་བལྟ་བ་ཅིན་མང་གཙོ་རིང་ལུགས་ཀྱི་རིང་ལུགས་འདི་འགྱོ་རུང་སྲིད་སྲིད་ཨིན་པས་ཟེར་ཞུ་ནི་ལགས། ཁམས་ལོག་སྲིད་སྲིད་ཨིན་པས་ལགས། མང་གཙོ་རིང་ལུགས་ལེགས་ཤོམ་མེད་པ་ཅིན་རྒྱལ་ཁབ་འདི་ད་མ་རྒྱལ་ཁབ་ཀྱི་ཉེན་སྲུང་ཡང་སྲུང་སྐྱོབ་ཡང་གནམ་མེད་ས་མེད་ཐ་དུ་སུ་སུ་གི་ཧེ་བི་གི་ཏེ་ང་བཅས་ཀྱི་ཉེ་འདབས་ཀྱི་རྒྱལ་ཁབ་ནང་ལས་ག་ར་གིས་མཇལ་ཡི་ཟེར་ཞུ་ནི། རྒྱལ་ཁབ་ཀྱི་དཔལ་འབྱོར་རྒྱལ་ཁབ་ཀྱི་མི་སེར་གྱི་མི་སྡེ་འདི་ཚུ་ཞབས་ཏོག་ལེགས་ཤོམ་སྦེ་ཞུ་དགོ་པ་ཅིན་མང་གཙོ་རིང་ལུགས་འདི་སྒྲིང་སྒྲིང་ཡོད་པ་ཅིན་འགྱོ་བ་ཅིན་འདི་གིས་ཡང་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཏེ་འབྱུང་འོང་ཟེར་ཞུ་ནི། ད་ང་ར་དཔེ་སྦེ་བཞག་གེ་ལགས། ད་ཞག་ང་ར་རྒེད་འོག་གཅིག་ནང་ལུ་སྤྱི་འོག་གཉིས་སྦེ་གཅིག་ཁར་སྦེ་སྟབས་གཅིག་སྦེ་འཛོམས་ནི་གི་ཏེ་འཛོམས་འདུ་ཅིག་བཀུག་བཀུགཔ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཕྱི་རུ་ག་ར་ལས་རིམ་འདི་ཚུ་བཟོ་ཚར་ཡི་ལགས། དྲོ་པ་འབདཝ་ད་ལུ་ཏེ་སྤྱི་འོག་གཅིག་ལས་བརྒལ་མ་འོང་པས། ད་ང་ར་དྲི་བ་ཕར་འགོ་ཁྲིདཔ་འདི་ཚུ་ལུ་དྲི་བ་འབད་ཡི་ལགས། ཏེ་འབདཝ་ད་ལུ་ད་ཨ་ནི་གི་སྤྱི་འོག་གཅིག་གིས་མ་འོང་མི་འདི་ག་ཅི་ཨིན་ན་ཟེར་དྲིཝ་ད་ལུ་ཏེ་གཞན་མི་ཚོགས་པ་དང་འདེམས་ངོ་ཚུ་གིས་ཚུར་མ་བཏང་པས་ཟེར་འཛོམས་འདུ་ནང་ལུ་མ་འགྱོ་ཟེར་བཀག་ཆ་འབད་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་ང་བཅས་ཀྱི་ལམ་ལུགས་འདེམས་ངོ་ཚོགས་པ་འདི་ཚུ་གི་ལམ་ལུགས་ང་བཅས་འགོ་ཁྲིདཔ་འདི་ཚུ་གི་ལམ་ལུགས་འདི་གུ་ཆ་བཞག་པ་ཅིན་མང་གཙོ་རིང་ལུགས་འདི་ལེགས་ཤོམ་སྦེ་འགྱོ་ནི་གི་དཔེ་མི་སྲིད་འགྱོ་མི་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་གྱི་ཁ་ཐུག་ལས་མང་གཙོ་རིང་ལུགས་ཡིད་ཆེས་མེད་བློ་གཏད་མེད་མི་འདི་ཚུ་འདི་ལས་བརྟེན་ཏེ་མེན་ན་ཟེར་ཞུ། ང་རའི་ཁ་ཐུག་ལས་དེ་སྦེ་ཞུ་དོ་ཟེར་ཞུ་ནི། ཡིད་ཆེས་མེད་མི་ཅིག་འདེམས་ངོ་ཆ་ཁྱབ་ཀྱིས་ང་བཅས་ར་ཏེ་དཔའ་རྟགས་ཅིག་བཏགས་པའི་སྒང་ལས་དེའི་ཤུལ་ལས་མི་སེར་ཆ་ཁྱབ་ལུ་གདོང་ལེན་འབད་ནི་གི་དཀའ་ངལ་སེལ་ནི་གི་འདི་ཚུ་རྩ་དང་ཕུ་ལས་ར་བརྒྱུད་འཕྲིན་ཅིག་ཡང་ཐུབ་མ་ཚུགས་པའི་གི་ད་ཨ་ནི་ཚུ་གནས་སྟངས་འདི་ཚུ་ཡང་འདུག་ཟེར་ཞུ་ནི། གཅིག་ཁས་བླངས་གསལ་བསྒྲགས་བརྟན་ཏོག་ཏོ་མེད་པའི་གི་ད་འབྲུག་མཐུན་སྒྲིལ་ཚོགས་པ་འབད་བ་ཅིན་དེ་སྦེ་མེན་ཟེར་ཞུ་ནི། ཁས་བླངས་གསལ་བསྒྲགས་ཡང་ང་བཅས་ཀྱིས་མ་ཏོག་ཏོ་སྦེ་ར་འོས་འབབ་ཡོད་པའི་གི་ཁས་བླངས་གསལ་བསྒྲགས་ཡོད། མི་སེར་ཆ་ཁྱབ་ཀྱིས་ཏེ་ཞུ་བ་ཕུལ་མི་གི་དཀའ་སྡུག་སེལ་ནི་གི་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི། གཅིག་པར་ལི་མེན་ཊ་རི་ཀོ་མི་ཊི་ཟེར་འདི་ང་བཅས་ར་གི་མང་གཙོ་རིང་ལུགས་ཀྱི་སྲིད་ཚོགས་ཀྱི་ནང་ལུ་སྲིད་ཚོགས་གཞན་མི་གི་ག་ཡང་མིན་ནུག་ཟེར་ཞུ་ནི། པར་ལི་མེན་ཊ་རི་ཀོ་མི་ཊི་ལགས། ད་ཨ་ནི་འདི་ང་བཅས་ར་གི་ཏེ་དབང་ཚད་རི་བོང་སྦེ་སྤྲོད་དེ་ཡོད་ཟེར་ཞུ་ནི་ལགས། འདི་ནངས་པ་གནངས་ཚེ་ང་བཅས་རའི་རྒྱལ་ཁབ་སྐྱོང་ནི་གི་ཐོབ་པ་ཅིན་ཨ་ནི་འགོ་ཁྲིདཔ་འདི་ཚུ་གིས་ཁས་བླངས་གསལ་བསྒྲགས་གྲུབ་དང་མ་གྲུབ་ཀྱི་བརྟག་དཔྱད་འབད་ནི་གི་གཅིག་འདི་ཁོང་ལུ་ཡོད་ཟེར་ཞུ་ནི། དབང་ཚད་གཅིག་ང་བཅས་ཀྱི་མཐུན་སྒྲིལ་ཨེཔ་ཟེར་དང་ཞག་སྤྱི་ཚེས་4ལུ་ང་བཅས་ཀྱི་མཐུན་སྒྲིལ་ཨེཔ་ཟེར་མི་འདི་གསལ་སྟོན་འབད་ཡི་ལགས། ད་ལག་ལེན་འཐབ་མི་ཡོདཔ་ཅིག་མི་500དེ་ཅིག་ལང་སོ་ཡི་ལགས། ད་ཨ་ནི་གིས་སྦེ་ང་བཅས་ར་གི་ད་ལྟོ་བློ་གཏད་དང་ཡིད་ཆེས་མེད་མི་འདི་ལོག་སྟེ་ར་མང་གཙོ་རིང་ལུགས་ཀྱི་ཡིད་ཆེས་བྱུང་སྟེ་གིས་སྦེ་མང་གཙོ་རིང་ལུགས་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་གོང་འཕེལ་ལེགས་ཤོམ་སྦེ་འགྱོ་ནི་གི་འོས་འབབ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཡང་བསྐྱར་དུ་ང་ར་གིས་གསོལ་འདེབས་ཟེར་རུང་འབྲུག་མཐུན་སྒྲིལ་ཚོགས་པ་ཚོགས་པ་གསརཔ་མེན། ཚོགས་པ་གཞི་བཙུགས་འབད་དེ་གིས་སྦེ་ལོ་ཕྱེད་དང་བཞི་དེ་ཅིག་ཡར་སོ་ཡི། དེ་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་ད་རང་སོ་སོ་གི་མཇུག་བསྡུ་གི་གསལ་བཤད་ཕུལ་ནི་གི་ཏེ་གོ་སྐབས་འདི་ཕུལ་ཡོད་པའི་ཤུལ་ད་ལུ་ཏེ་ང་བཅས་ད་རིས་རྩོད་འགྲན་གྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་མི་སེར་ལུ་གདམ་ཁ་འདི་ཕུལ་དགོ་པས། གདམ་ཁ་ཕུལ་ཏེ་འབད་ཟེར་བཅུག་རུང་གདམ་ཁ་འདི་ཕུལ་བའི་གི་ནམ་དུས་འདི་ལུ་ག་ཅི་ཁག་ཆེ་ཟེརཝ་ད་ལུ་ལྕོགས་གྲུབ་འདི་ཁག་ཆེ་ཟེར། ལྕོགས་གྲུབ་འདི་བལྟ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་རྩོད་འགྲན་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་འགོ་འདྲེན་འཐབ་སྟེ་གིས་སྦེ་ཕུལ་བཞིན་དུ་ཏེ་ད་ག་ར་གིས་རྒྱབ་སྐྱོར་གནང་དང་གནང་བཞིན་དུ་ཡོད། ཏེ་ད་རིས་ཀྱི་ནང་ཨིན་ནི་འབད་ཟེར་བཅུག་རུང་ཏེ་ད་ཚོགས་པའི་ངོ་ཚབ་ལྔ་གི་ཁ་ཐུག་ལས་ཏེ་ང་བཅས་སྒྲིག་གཞི་དང་ལམ་ལུགས་འདི་ཚུ་དང་འཁྲིལ་ཏེ་གིས་སྦེ་གསལ་ཞུ་འདི་ཚུ་ཏེ་ལེགས་ཤོམ་སྦེ་ཕུལ་གནང་མི་གི་དགའ་ཚོར་སྦེ་ང་བཅས་ར་ག་ར་གིས་ཏེ་ཕྱག་ཐེབས་རྩེ་ཅིག་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་རིས་ཀྱི་ང་བཅས་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ཏེ་ད་དུས་རྒྱུན་ལྟ་བུ་ན་བུ་ར་ཞུ་དོ་ལགས། ད་ང་བཅས་དུས་རྒྱུན་ཞབས་ཏོག་ཕུལ་ཏེ་མི་ཚུ་ལུ་ཏེ་དགའ་ཚོར་འདི་ང་ར་གིས་ཏེ་སྟབས་གཅིག་གུ་སྦེ་ཞུ་དོ་ཅིག་འབད་བ་ཅིན་ཏེ་མཚམས་སྦེ་ཟེར་མནོ་སྟེ་གིས་སྦེ་ཏེ་ཞུ་ནི་མེད། ཏེ་ད་དུས་རྒྱུན་ནང་ལུ་བྱོན་གནང་མི་ཅིག་འདི་ཏེ་ད་ང་བཅས་ར་བཙག་འཐུ་འགོ་འདྲེན་སྤྱི་ཁྱབ་ཨིན་པས། ཏེ་ཁག་ཆེ་བའི་གི་ཕྱག་ལཱ་ཡོད་དེ་འབད་ཟེར་བཅུག་རུང་ཏེ་ལོགས་སུ་སྦེ་ར་བྱོན་གནང་ཡི། ཏེ་དེ་བཟུམ་སྦེ་ར་ཏེ་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཀྱི་འགོ་དཔོན་ཚུ་གིས་ཏེ་ནཱ་ལུ་བཅའ་མར་གཏོགས་ཏེ་གིས་སྦེ་གནང་ཡི། དེ་ལས་དེ་བ་ལྷག་སྦེ་ཏེ་ད་ང་བཅས་ར་བཙག་འཐུ་གི་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་ཏེ་ད་ཉི་མ་ཏེ་ང་བཅས་ར་ལས་སྣ་ལེ་ཤ་ཅིག་ར་ཡོད་དེ་འབད་ཟེར་བཅུག་རུང་ཕྱི་རུ་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་ལུ་བཅའ་མར་གཏོགས་གནང་ཡི། ཏེ་དེ་ལས་ཚོགས་པའི་གི་ངོ་ཚབ་ཚུ་གིས་ཏེ་རང་རང་སོ་སོ་གི་མི་མང་རྩོད་འགྲན་འདི་མེན་ཏེ་འབད་ཟེར་བཅུག་རུང་ཏེ་ཁག་ཆེ་བའི་གི་ལཱ་ཚུ་བཞག་སྟེ་གིས་སྦེ་ཏེ་ནཱ་ལུ་བཅའ་མར་གཏོགས་གནང་སྟེ་གིས་སྦེ་ཡོད། ཏེ་གནམ་མེད་ས་མེད་ཏེ་དགའ་ཚོར་ཡོད་ཟེར་ཞུ་ནི། དེ་གི་ནང་དོན་ཉིད་ལས་ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཁྲིམས་ཤིང་གི་ཏེ་འདེམས་ཁོངས་ཀྱི་རྩོད་འགྲན་ཨིནམ་ལས་བརྟེན་ཏེ་གིས་སྦེ་དེ་གི་དོན་ལུ་ཡང་དམིགས་བསལ་སྦེ་ར་ཏེ་བྱོན་གནང་མི་ག་ར་ལུ་ཏེ་ད་སྐུ་བ་དེ་རྒྱས་ཨིན་ཏེ་འབད་ཟེར་བཅུག་རུང་ད་རིས་སྐུ་བ་རྒྱས་ད་པ་ཅིན་ ནངས་པ་གནངས་ཚེ་གདམ་ཁ་ལེགས་ཤོམ་སྦེ་རྐྱབ། ནངས་པ་གནངས་ཚེ་རང་སྐུ་བ་རྒྱལ་མི་དགོ་ནི་ཨིན་མས་ཟེར། ད་ཨ་ནི་ལུ་ཐུགས་བཞེད་གནང་སྟེ་གིས་སྦེ་ད་རེས་ཀྱི་སྐུ་བ་རྒྱལ་མི་འདི་ཁྱིམ་མི་མནོ་བའི་ཐུགས་བཞེད་གནང་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ལགས། ད་ནཱ་ལས་ཕར་ཏེ་རིམ་པ་སྒྲིག་སྟེ་གིས་སྦེ་ང་བཅས་ཀྱི་ནཱ་ལུ་ད་ལྟོ་གི་ཡིག་ཚང་ལྟེ་བ་ནང་ལུ་ཕུལ་ཞིནམ་ད་ལུ་ཏེ་གནས་ཚུལ་གྱི་བར་མཚམས་ཅིག་ཏེ་ང་བཅས་དེ་སྦེ་ལེན་འོང་ཟེར་ཞུ་ནི། ཏེ་དེ་ལེན་ཚར་ཞིནམ་ད་ལུ་ད་རེས་འདེམས་ཁོངས་ཀྱི་རྩོད་འགྲན་ནང་ཨིནམ་འདྲཝ་ཅིག་འབད་བ་ཅིན་ད་འཕྲོ་མཐུད་ནང་ལུ་སློབ་དཔོན་ཚེ་དབང་གིས་འགོ་འདྲེན་འཐབ་སྟེ་གིས་སྦེ་ཆུ་སྨད་ཨུ་ར་གི་འདེམས་ཁོངས་ཀྱི་རྩོད་འགྲན་འདི་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་ནངས་པ་ང་ར་ནཱ་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་སྒང་ལུ་ནངས་པ་མཇུག་ཨིན། འོམ་ལུང་འདེམས་ཁོངས་ཀྱི་ཏེ་རྩོད་འགྲན་འདི་ནཱ་ལས་ར་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ད་ལྟོ་ཚུན་ཚོད་ག་ར་གིས་གཟིགས་དང་གཟིགས་བཞིན་དུ་ར་ཡོད། ཏེ་ནཱ་ལས་ཕར་ཡང་རྩོད་འགྲན་གཟིགས་ནི་འདི་བརྗེད་མ་སོང་། གདམ་ཁ་གནང་ནི་འདི་འཛོལ་མ་སོང་། གྲུབ་འབྲས་སྟོན་ནི་འདི་ཡལ་མ་སོང་ཟེར་ཞུ་ནི་ཨིན་ལགས། ད་ཨ་ནི་མ་སོངམ་ཙང་ཙང་གཅིག་ཁར་བསྡོམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་སྙན་གསན་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ལགས། ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུ་ཡི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11པའི་སྤྱི་ཚེས་13ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11པའི་སྤྱི་ཚེས་13ལས་སྤྱི་ཟླ་12པའི་ཟླ་མཇུག་ཚུན་ནི་ཀ་ཆུ་ཡི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོང་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་སྟོན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུ་ཡི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11་པའི་སྤྱི་ཚེས་13་ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11་པའི་སྤྱི་ཚེས་13་ལས་སྤྱི་ཟླ་12་པའི་ཟླ་མཇུག་ཚུན་ནི་ཀ་ཆུ་ཡི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12་ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12་པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ངེའི་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ངེའི་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེའི་གི་ནུམོ་ཨིན། ཨ་ནི་ངེའི་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུ་ཡི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11པའི་སྤྱི་ཚེས་13ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11པའི་སྤྱི་ཚེས་13ལས་སྤྱི་ཟླ་12པའི་ཟླ་མཇུག་ཚུན་ནི་ཀ་ཆུ་ཡི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the children. བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་འཕགས་པའི་དགོས་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རིས་ཐིམ་ཕུག་ལས་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་བྱོན་ནི་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་འབད་མི་ཚུའི་དོན་ལས་དམིགས་བསལ་གྱི་ཚོགས་རྒྱན་བཙུགས་ནི་གི་ཐབས་ལམ་དེ་ལག་ལེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་པའི་གི་འཕགས་པའི་དགོས་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རིས་ཐིམ་ཕུག་ལས་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་བྱོན་ནི་ཨིན། ཏེ་དེ་ཁར་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཚུ་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་གི་སྦེ་དགུང་ཞག་གཅིག་འཕྲིན་ལས་སྒང་ལུ་བཞུགས་པའི་གི་ཤུལ་ལས་ནངས་པ་རང་ཟླ་10པའི་གི་ཚེས་1ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་ཕེབས་གནང་ནི་གི་ལས་རིམ་འདུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་བཞུགས་པའི་གི་ཤུལ་ལས་སང་ཕོད་རང་ཟླ་4པའི་གི་ཚེས་1ལུ་ལོག་སྟེ་ཐིམ་ཕུག་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་གྲྭ་ས་འཕགས་པའི་དགེ་འདུན་ཚུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། རྒྱལ་ཁབ་ནང་ལུ་ཞི་བའི་མི་སྡེ་ལས་ཚོགས་ཚུ་གིས་སེམས་ཅན་སྲོག་སྐྱབས་འབད་ནི་དང་ཨམ་སྲུ་ཚུ་ལུ་དབང་ཆ་བྱིན་ནི་དེ་ལས་གཞུང་སྐྱོང་ལེགས་ལྡན་ནང་ལུ་དྭངས་གསལ་ཡར་དྲག་གཏང་ནི་ཚུ་བརྩིས་ཏེ་གི་སྦེ་འགན་ཁུར་ལེ་ཤ་ཅིག་ར་འབག་དོ་ཡོདཔ་ཨིན། ཏེ་ཨིན་རུང་ལས་ཚོགས་ཚུ་ནང་ལས་འགོ་དཔོན་ཚུ་གིས་སླབ་མི་ནང་མི་མང་ཤོས་ཅིག་གིས་ར་མི་སྡེ་ལས་ཚོགས་ཚུ་ཡོད་མི་དང་ཁོང་རའི་འགན་ཁུར་ཚུ་གི་སྐོར་ལས་ཧ་མ་གོ་བར་འདུག་ཟེར་བཤད་ཅི། ཏེ་དེ་གིས་སྦེ་ཞི་བའི་མི་སྡེ་ལས་ཚོགས་དང་བརྡ་བརྒྱུད་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་འཕྲལ་ཁམས་ཅིག་ཁར་ཕུན་ཚོགས་གླིང་ལུ་སྦེ་གོ་བསྡུར་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཧེལ་ཝེ་ཊས་ལས་སྡེ་གི་སྙན་ཞུ་དང་འཁྲིལཝ་ད་མི་བརྒྱ་ཆ་40དེ་ཅིག་གིས་ཁོང་རའི་མི་སྡེ་ནང་ཞི་བའི་མི་སྡེ་ལས་ཚོགས་ཅིག་ཡོད་པའི་སྐོར་ལས་ཧ་གོ་སྟེ་ཡོད་རུང་མི་རློབས་བརྒྱ་ཆ་60ལྷགཔ་ཅིག་གིས་མི་སྡེ་ལས་ཚོགས་ཚུ་ཡོད་པའི་སྐོར་ལས་ཧ་ར་མ་གོ་བར་འདུག་ཟེར་ཨིན་མས། ཏེ་ཞི་བའི་མི་སྡེ་ལས་ཚོགས་མ་འདྲཝ་ཚུ་ནང་ལས་འགོ་དཔོན་ཚུ་གིས་བཤད་མི་ནང་མི་ཚུ་གིས་མི་སྡེ་ལས་ཚོགས་ཚུ་ཡོད་པའི་སྐོར་ལས་ཤེས་ར་མ་ཤེས་པ་ཅིན་ཞབས་ཏོག་ཚུ་ལེན་ནི་ནང་ལཱ་ཁག་བཏང་འོང་ཟེར་ཨིན་མས། Because of the general lack of awareness about རྒྱལ་ཁབ་ནང་ཞི་བའི་མི་སྡེ་ལས་ཚོགས་དང་བརྡ་བརྒྱུད་ཚུ་གི་བར་ན་འབྲེལ་བ་དེ་ཅིག་ར་མིན་ནུག། དེ་གིས་སྦེ་བརྡ་བརྒྱུད་ཚུ་གིས་མི་སྡེ་ལས་ཚོགས་ཀྱི་ལས་སྣ་ཚུ་ཕྱི་འགྱུར་སྦེ་བཀོདཔ་ཨིན་མས། དེ་བཟུམ་སྦེ་མི་སྡེ་ལས་ཚོགས་ཚུ་གིས་ཡང་བརྡ་བརྒྱུད་ཀྱི་ཁྱད་རིག་དང་འགན་ཁུར་དེ་ལས་ལཱ་འབད་ཐངས་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ལས་འབྲེལ་བ་འཐབ་མ་ཚུགས་པར་འདུག། We perhaps work like private sector companies, and some people think we are also part of the government. ཏེ་ད་ཁོང་རའི་གི་ལཱ་འདི་ལུ་གནམ་མེད་ས་མེད་བརྩོན་ཤུགས་སྦོམ་སྦེ་ར་བསྐྱེད་སྦེ་བཞུགས་ནི་འདི་གིས་ལགས། ཏེ་ང་བཅས་བརྡ་བརྒྱུད་ཚུ་དང་གཅིག་ཁར་ལུ་ཏེ་འབྲེལ་བ་ཡང་གནམ་མེད་ས་མེད་ཅིག་འཐབ་མ་ཚུགས་པས་ལགས། ཏེ་ད་ལས་ཕར་ད་ང་བཅས་ཀྱིས་མཉམ་འབྲེལ་ག་དེ་དྲག་དྲག་འབད་དེ་མཉམ་འབྲེལ་དམ་ཟབ་སྒྲིང་སྒྲིང་སྦེ་ཏེ་ལཱ་འབད་དེ་གིས་སྦེ་ཡར་སོང་པ་ཅིན་ཏེ་ང་བཅས་ར་གི་ཏེ་མཇུག་ལས་མཇུག་སུ་དེ་གིས་ང་བཅས་རའི་མི་སྡེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་དོ་ལགས། ཏེ་གོ་སྐབས་ཅིག་ཏེ་ང་བཅས་ཨ་རྟག་ར་ད་རོགས་མི་སྡེ་ཞི་བའི་ལས་ཚོགས་དང་ང་བཅས་བརྡ་བརྒྱུད་ཀྱི་བར་ན་ད་འཕྲལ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 ་གནད་དོན་འདི་ཚུ་ད་ག་ཅི་སྐོར་ལས་འདྲི་དགོཔ་ཨིན་ན་ད་དེ་ལས་ཁོང་གིས་ད་ཁོང་གི་ལས་སྣ་འདི་ཚུ་སྐོར་ལས་ཏེ་ང་བཅས་ལུ་སླབ་སྟེ་བརྡ་བརྒྱུད་འདི་ཚུ་གིས་གནས་ཚུལ་འདྲི་ནི་འདི་ཏེ་ཁག་ཆེ་ཟེར་ནི་ཨིན། ཏེ་ད་ལྟོ་ཚུན་ཚོད་ཏེ་མི་སྡེ་ཞི་བའི་ལས་ཚོགས་དང་བརྡ་བརྒྱུད་ཀྱི་བར་ན་ལུ་ཨ་ཙི་ད་ཟམ་འདི་ལེགས་ཤོམ་ཅིག་སྦེ་ད་ཟམ་གྱི་ལེགས་ཤོམ་སྦེ་མ་མཐུདཔ་བཟུམ་ཅིག་སྦེ་ད་ཨ་ནི་སྦེ་མཇལ་ཡི། གོ་བསྡུར་ཞལ་འཛོམས་འདི་འབྲུག་བརྡ་བརྒྱུད་གཞི་ཚོགས་ཀྱིས་གཞན་མི་ལས་སྡེ་དག་པ་ཅིག་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་ཚུ་ཡང་ཧེལ་ཝེ་ཊས་ལས་སྡེ་གིས་འབད་ནུག། ཏེ་བརྡ་བརྒྱུད་གཞི་ཚོགས་དང་འཁྲིལཝ་ད་བརྡ་བརྒྱུད་ཚུ་དང་གཅིག་ཁར་དེ་བཟུམ་གྱི་ཞལ་འཛོམས་ཚུ་མ་འོངས་པའི་ནང་ཡང་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་གཞལམ་སྒང་སྟེང་ཏི་པི་ལུ་སྦེ་ད་རིས་ལས་འགོ་བཙུགས་ཏེ་ཡོདཔ་ཨིན་མས། ཏེ་དུས་སྟོན་འདི་ཧེ་མའི་ལོ་གསུམ་གྱི་རིང་ལུ་འགོ་འདྲེན་འཐབ་མ་ཚུགས་པར་ལུས་ཡོདཔ་ཨིན་མས། དུས་ཅི་གི་ཉིནམ་གསུམ་གྱི་དུས་སྟོན་དེ་ནང་ལུ་བྱ་རིགས་བལྟ་ནི་དང་ས་གནས་ནང་འཁོད་ལས་ཐོན་པའི་གི་བཞེས་སྒོའི་རིགས་ཚུ་དེ་ལས་ཉ་བཟུང་ནི་དང་གྲུ་བཏང་ནི་གི་ལས་རིམ་ཚུ་བཙུགས་ཏེ་ཡོདཔ་ཨིན་མས། ཏེ་དུས་སྟོན་འདི་འགོ་དང་པ་ར་སྤྱི་ལོ་2015ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་60བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འགོ་འདྲེན་འཐབ་ནུག། ཏེ་གཞལམ་སྒང་འདི་མཐའ་འཁོར་དང་མཐུན་པའི་གི་ལྟ་བཤལ་གྱི་ལྟེ་བ་ཅིག་སྦེ་བརྩི་དོ་ཡོདཔ་ད་དེ་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་ཕོ་དཀརཔོ་བརྩིས་ཏེ་གི་སྦེ་བྱའི་རིགས་357ཡོདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འཕྲལ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་གི་སྐབས་ལུ་དབང་པོ་སྐྱོན་ཅན་འབད་མི་ཚུ་གི་དོན་ལས་དམིགས་བསལ་གྱི་ཚོགས་རྒྱན་བཙུགས་ནི་གི་ཐབས་ལམ་འདི་ལག་ལེན་འཐབ་ནི་ཨིན་མས། ཏེ་དེ་ཡང་ཧེ་མ་བཟུམ་སྦེ་མེན་པར་ད་རེས་ཀྱི་སྐབས་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་ཚུ་ཚོགས་རྒྱན་ཧེ་མ་ལས་བཙུགས་ནི་གི་དམིགས་བསལ་གྱི་ཐབས་ལམ་གྱི་དོན་ལུ་ཉིན་གྲངས་གསུམ་བཞག་སྟེ་ཡོདཔ་ཨིན་མས། ཏེ་ཚོགས་རྒྱན་ཧེ་མ་ལས་བཙུགས་ནི་དེ་ཡང་སྤྱི་ཟླ་འདི་གི་སྤྱི་ཚེས་23ལས་འགོ་བཙུགསཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་དབང་པོ་སྐྱོན་ཅན་ཚུའི་དོན་ལུ་ཨིན་མི་ཞབས་ཏོག་འདི་ཡུན་རིངམོ་སྦེ་མལ་ཆ་ནང་ལུས་ཡོད་མི་ཚོགས་རྒྱན་ས་གོ་ནང་འགྱོ་མ་ཚུགས་མི་ཚུ་ལུ་ཡང་བྱིན་འོང་ཟེར་ཨིན་མས། དེ་གིས་མ་ཚད་མི་རྒན་ཤོས་ཚུ་ལུ་ཡང་ཞབས་ཏོག་འདི་བྱིན་ནི་སྦེ་ཨིན་མས། དམིགས་བསལ་གྱི་ཚོགས་རྒྱན་ཞབས་ཏོག་འདི་གི་དོན་ལུ་ཁྱད་ཚད་ལྡན་པའི་མི་ངོམ་2000ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། We call it early voting. So we take ང་བཅས་ཀྱིས་དམིགས་བསལ་གྱི་ཚོགས་རྒྱན་ཐབས་ལམ་ཟེར་བཞག་མི་འདི་ཡང་ཚོགས་རྒྱན་ས་གོ་ཚུ་ཁྱིམ་གྱི་སྒོའི་རྩ་བ་དང་ཡང་ཅིན་ནདཔ་ཚུའི་ཉལ་ཁྲི་གི་རྩ་བར་བཀལ་ཏེ་སྦེ་ཚོགས་རྒྱན་བཙུགས་བཅུག་ནི་སྦེ་ཨིན། ཏེ་ཚོགས་རྒྱན་ཚུ་ཡང་འགྲེམས་ཐོག་ཚོགས་རྒྱན་སྦེ་ལེན་ཞིནམ་ལས་འབྲེལ་བ་ཡོད་པའི་ངོས་ལེན་འགོ་དཔོན་ཚུ་ལུ་བཏང་ནི་ཨིན། And then we will be sending it to the respective ROs. ལྷན་ཚོགས་ཀྱིས་འབད་བ་ཅིན་དེ་སྦེ་འབད་དགོ་མི་དེ་ཡང་དབང་པོ་སྐྱོན་ཅན་ཆ་ཁྱབ་ལུ་ཚོགས་རྒྱན་གྱི་ཐོབ་དབང་སྤྱོད་ཚུགས་ནིའི་དོན་ལས་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀ་ཝང་བྱང་ས་ལུ་ཡོད་པའི་གི་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་ལུ་འཛམ་གླིང་སྤྱི་ཚོགས་ཀྱི་དར་འདི་ཕྱེད་ལུ་ཕབ་སྟེ་སྦེ་འཕྱར་ཡོདཔ་ཨིན་མས། ཏེ་དེ་ཡང་འབྲུག་ལུ་ཡོད་པའི་གི་འཛམ་གླིང་སྤྱི་ཚོགས་ཡིག་ཚང་གིས་འཛམ་གླིང་ནང་གི་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་དང་གཅིག་ཁར་གྷ་ཛ་ལུ་ཤི་རྐྱེན་བྱུང་ཡོད་མི་འཛམ་གླིང་སྤྱི་ཚོགས་ཀྱི་ལཱ་འབད་མི་ཚུ་གི་མྱ་ངན་བརྩི་སྲུང་གི་དོན་ལུ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་འཛམ་གླིང་སྤྱི་ཚོགས་འདི་གཞི་བཙུགས་འབད་བའི་གི་ཤུལ་ལུ་ལཱ་འབད་མི་ཚུ་ལུ་ཤི་རྐྱེན་བྱུང་མི་འདི་ཧེ་མའི་བདུན་ཕྲག་ཚུ་ནང་ལུ་མཐོ་ཤོས་ཅིག་ཨིནམ་སྦེ་བཤད་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གིས་འཕགས་པའི་དགོས་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རིས་ཐིམ་ཕུག་ལས་གནམ་དགུང་གི་བཞུགས་གནས་སྤུ་ན་ཁ་ལུ་གསོལ་ཐབ་བྱོན་ཡོདཔ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་དབང་པོ་སྐྱོན་ཅན་འབད་མི་ཚུ་གི་དོན་ལས་དམིགས་བསལ་གྱི་ཚོགས་རྒྱན་བཙུགས་ནི་གི་ཐབས་ལམ་འདི་ལག་ལེན་འཐབ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་ཁ་ཐུག་གི་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ། གནམ་བཟང་ངན་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཏང་སྲིདཔ་ཀྱིས་གློག་མེ་ལས་འཛིན་ཚད་ཀྱི་གསལ་བསྒྲགས་འབད་མི་ནང་ལུ་ནི་ཀ་ཆུ་ཡི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11པའི་སྤྱི་ཚེས་13ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11པའི་སྤྱི་ཚེས་13ལས་སྤྱི་ཟླ་12པའི་ཟླ་མཇུག་ཚུན་ནི་ཀ་ཆུ་ཡི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིདཔ་ཀྱིས་གློག་མེ་ལས་འཛིན་ཚད་ཀྱི་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕམ་གྱི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བརྟན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ནི་ཀ་ཆུ་ཡི་ཆུ་བྱ་གསར་སྒྲུབ་འབད་ཡོད་མི་དང་བསྟུན་ཏེ་སྤྱི་ཟླ་11་པའི་སྤྱི་ཚེས་13་ལས་ཆུ་བྱ་བརྟག་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་དེ་གི་སྐབས་ལུ་ཆུ་མཛོད་འདི་ནང་ལས་ཨ་རྟག་ཧ་ལུགས་བཟུམ་སྦེ་མེན་པར་ཧང་སྟོང་མ་ཆུ་སྦོམ་འོང་ནི་གི་ཉེན་ཁ་ཡོདཔ་ལས་རྐྱེན་ངན་མི་འབྱུང་ནིའི་དོན་ལུ་མི་སེར་ཚུ་གིས་སྤྱི་ཟླ་11་པའི་སྤྱི་ཚེས་13་ལས་སྤྱི་ཟླ་12་པའི་ཟླ་མཇུག་ཚུན་ནི་ཀ་ཆུ་ཡི་མཐའམ་དང་དེའི་ཉེ་འདབས་ལས་ཕར་འགྱོ་ནི་དང་རང་གི་སྒོ་ནོར་སེམས་ཅན་ཚུ་དེ་ཁར་བཏང་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་རྐྱེན་ངན་རེ་བྱུང་པ་ཅིན་ཏང་སྲིད་ཀྱི་གློག་མེ་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18་ཀྱི་རིང་Kuzuzangpo, you're watching the English news with me, Kipchu. In the headlines. Central monastic body leaves for winter residence. And special early voting for people with disabilities to start on 23rd November. Now the details. The central monastic body led by the Dorji Lopen left for Punakha, its winter residence, from Tashichho today. As is the tradition, the monk body will spend the night at Thilekang Lhakhang and proceed to Puna Dewa Chenpi Photar tomorrow. The Zhung Dratshang will spend the next 6 months in Punakha and will return to Thimphu on the first day of the fourth Bhutanese month next year. Along the way, thousands of people received blessings from the sacred relics. The tradition of maintaining summer and winter residences was first introduced by Zhabdrung Ngawang Namgyal in the 17th century. From rescuing animals to empowering women to enhancing transparency in governance, civil society organizations, CSOs, play a number of vital roles. However, officials from the CSOs said most people are unaware of their existence and duties. To improve coordination between media and CSOs, a workshop was held in Phuentsholing recently. According to a report by the Helvetas, less than 40% of the people knew at least one CSO in the community, and more than 60% were unaware about the existence of any CSOs in their community. Officials representing various CSOs said it would be difficult for the people to access the services of CSOs if they are not aware of their existence. The civil society organizations and media in Bhutan understand each other very little. Therefore, the media often tend to misreport on the activities of civil society organizations, while civil society organizations are not able to reach out to the media because they do not understand the media enough, how the media operate, what are the technicalities, et cetera. ཁོང་རའི་གི་ལཱ་འདི་ལུ་གནམ་མེད་ས་མེད་བརྩོན་ཤུགས་སྦོམ་སྦེ་ར། CSOs are mostly engaged in their own works. That's why there is little interaction between the media and the CSOs. Hereafter, if the media and the CSOs work together, it will help enhance civic space in the country. དེ་གིས་ང་བཅས་རའི་མི་སྡེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་དོ་ལགས། ཏེ་གོ་སྐབས་ཅིག་འདི་ཏེ་ང་བཅས་ཨ་རྟག་ར་ད་རོགས་མི་སྡེ་ཞི་བའི་ལས་ཚོགས་ད་ང་བཅས་བརྡ་བརྒྱུད་ཀྱི་The CSOs didn't reach out to us much. They did not inform the journalists of the activities they have done. So far, we did not have a good connection with the CSOs, and they should be actually known by the society as well as the government. ཟམ་འདི་ལེགས་ཤོམ་ཅིག་སྦེ་ཏེ་ཟམ་གྱི་ལེགས་ཤོམ་སྦེ་མ་མཐུད་བཟུམ་ཅིག་སྦེ་ཏེ་ཨ་ནི་སྦེ་ཅིག། The workshop was supported by the Helvetas Bhutan Media Foundation, which conducted the workshop in collaboration with few other organizations, said they will continue organizing such workshops with the media. For Kinley Dam in Phuentsholing, this is Tashi Dekar for BBS News. The third Bhutan Bird Festival has been opened at Tingtibi in Shemgang after a hiatus of 3 years. The festival, which began today, features bird watching hikes, local cuisines, fly fishing and river rafting, among other events. The three-day festival was first held in 2015 to commemorate the birth anniversary of His Majesty the Fourth Druk Gyalpo. Shemgang is recognized as an eco-tourism capital with 357 recorded bird species, including the critically endangered white-bellied heron. The Election Commission of Bhutan, ECB, will be facilitating mobile polling station services for people living with disabilities for the upcoming National Assembly elections. However, this election, unlike in the past, ECB has scheduled a three-day special early voting for people living with disabilities prior to the poll day. The special early voting will start on 23rd November for the primary round. According to the ECB, the special service for the people living with disabilities will also be provided to people who are suffering from chronic diseases, those who are bedridden and unable to physically reach the polling stations. It will also be extended to elderly citizens. Over 2,000 eligible individuals have registered for the special early voting service. We call it early voting. So we take polling booth to their doorsteps or to their bed to get the votes la. And these will be in the form of a postal ballot. We will be taking the votes in the form of postal ballot, and then we will be sending it to the respective ROs. The Commission says this is to ensure that individuals living with disabilities exercise their voting rights. Kinzang Lhaden for BBS News. The United Nations flag at the UN House in Gawaachangsa, Thimphu, flew at half-mast today as the UN Bhutan team joined UN offices around the world in mourning and honoring fallen colleagues in Gaza, many of them killed with members of their families. UN Secretary General Antonio Guterres said that more UN aid workers have been killed in recent weeks than in any comparable period in the history of the United Nations. Now a reminder of the headlines. Central Monastic Body leaves for winter residence. And a special early voting for people with disabilities to start on 23rd November. In a weather forecast from the National Center for Hydrology and Meteorology, partly cloudy weather is expected over the country and light snowfall is likely over isolated high altitude areas of the northern region in the next 3 days. And that's it from the newsroom for now. You can get all our stories on our website bbs.bt and our social media accounts. Take care and goodbye. Get the best price while traveling international with Bhutan Airlines and their interline partner, Thai Airways. Do not miss out this exclusive introductory fares and book your international travel with Bhutan Airlines today. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Tangsibji Hydro Energy Limited notifies the general public that with the completion of Nikachu Dam, the first and initial impounding of the dam will commence from 13th of November 2023, and testing of the water conductor system will be initiated. During the impounding and testing period, there may be less or more downstream discharge from the dam as compared to normal discharge from upstream of dam at this time of the year. Therefore, for the safety of the general public and their domestic animals downstream of Nikachu Dagchu Dam. The Tangtsibji Hydro Energy Limited advises the general public to refrain from going to or near the river bed or attempting to cross the river, including releasing their domestic animals, from 13th of November till the end of December 2023. Please note that they shall not be responsible for any untoward accident occurred for not complying with this advisory notification. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's Speed is the incredible story of our civilization's ceaseless desire to move and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Get the best price while traveling international with Bhutan Airlines and their interline partner, Thai Airways. Do not miss out this exclusive introductory fares and book your international travel with Bhutan Airlines today. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Tangsibji Hydro Energy Limited notifies the general public that with the completion of Nikachu Dam, the first and initial impounding of the dam will commence from 13th of November 2023, and testing of the water conductor system will be initiated. During the impounding and testing period, there may be less or more downstream discharge from the dam as compared to normal discharge from upstream of dam at this time of the year. Therefore, for the safety of the general public and their domestic animals downstream of Nikachu Dam, the Tangsibji Hydro Energy Limited advises the general public to refrain from going to or near the riverbed or attempting to cross the river, including releasing their domestic animals, from 13th of November till the end of December 2023. Please note that they shall not be responsible for any untoward accident occurred for not complying with this advisory notification. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་2:30ལས་ཆུ་མིག་དགོངས་པ་ཁྲེལ། ཆུ་ཚོད་2:30ལས་ང་བཅས་ཆོས་འཁོར་ཏང་གི་འདེམས་ཁོངས་ཀྱི་ཏེ་འདེམས་ངོ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ཚར་ཡི། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཆུ་མིག་ཨུ་ར་གི་བར་ན་གི་ཏེ་མི་མང་རྩེད་འགྲན་འདི་ཕུལ་ནི་ཨིན་ཞུ་ནི། ད་ཨ་ནི་འབདཝ་ད་ལུ་ད་ནཱ་ལས་མར་ང་བཅས་ཧ་ལམ་ལས་རིམ་ཕུལ་ནི་གི་དོན་ལུ་ཏེ་ད་ནཱ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ སྐུ་སྒེར་བ་དང་ཐུགས་འཚེར་བ་ལུ་མ་གཟིགས་པར་ད་རེས་སྐུ་བསིལ་དྲགས་འདུག། ཨིན་དེ་འབད་ཟེར་རུང་ག་ར་ནཱ་བཞུགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་ད་རེས་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཚུ་ང་བཅས་ཀྱིས་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་དོ། དེ་བཟུམ་སྦེ་ར་ང་བཅས་ར་མི་སེར་ཁ་ཐུག་ལས་དེ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་གཟིགས་པར་བྱོན་གནང་མི་དང་དེ་ལས་དེ་བཟུམ་སྦེ་ར་ཏེ་ང་བཅས་རྒྱང་མཐོང་ནང་ལུ་དངོས་མཐོང་སྦེ་གཟིགས་མི་དང་རྒྱང་བསྒྲགས་སྙན་གསན་མི་ག་ར་ལུ་ཏེ་ལས་རིམ་ཕུལ་མི་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཅས་ནཱ་བུམ་ཐང་རྫོང་ཁག་ནང་བཟུམ་ཅིག་འབད་རུང་ང་བཅས་ར་ཏེ་འབྲུག་གི་ད་ང་བཅས་ར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་རབ་དང་དེ་བཟུམ་སྦེ་ར་ཏེ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་གི་ཏེ་མི་ངོམ་ཚུ་ག་རའི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་སྦེ་ར་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་པར་སྦེ་ང་བཅས་ལས་རིམ་འདི་ཕྲང་ཕྲང་ས་ར་འགོ་བཙུགས་གེ་ཟེར་ཞུ་ནི་ལགས། ད་ལས་རིམ་འགོ་བཙུགསཔ་དང་གཅིག་ཁར་ལུ་ཏེ་ང་བཅས་ནཱ་བཞུགས་ཐངས་ཀྱི་རིམ་པ་འདི་ང་བཅས་ཨ་རྟག་ར་ཞུ་དོ་ལགས། ད་རང་སོའི་ཁ་ཅིག་ཁ་ཐུག་གི་ཏེ་མར་ལས་ཏེ་འགན་བཅུག་ཞིནམ་ལས་སྦེ་ཏེ་ཨང་དང་པ་གཉིས་པ་ཐོན་མི་གི་ཏེ་རིམ་པ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ང་བཅས་ར་གདམ་འཐུ་འབདཝ་ད་ལུ་ཨང་ཏེ་ནཱ་ལས་མར་གསལ་བཤད་པ་དང་པ་ཐོབ་མི་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་ནང་ལས་ཨིན་པས་ཟེར་ཞུ་ནི། ཏེ་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཚོགས་པའི་ངོ་ཚབ་འདི་འབད་བ་ཅིན་ཏེ་མོ་རའི་མཚན་འདི་འབད་ཚེ་རིང་ལྷ་མོ་ཟེར་ཞུཝ་མས། ཏེ་མོ་ར་གི་ཤེས་ཚད་བཟུམ་ཅིག་འབད་བ་ཅིན་སོ་ནམ་རིག་འཕེལ་ནང་ལུ་ཏེ་མཐོ་རིམ་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཀེ་བ་ཞིབ་འཚོལ་ལས་སྡེ་ནང་ལུ་ཏེ་མཉམ་འབྲེལ་སྦེ་ཕྱག་ཞུ་ཞིནམ་ལས་སྦེ་ད་རེས་སྲིད་ཚོགས་ནང་ལུ་དེ་སྦེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཨང་གཉིས་པ་ཐོབ་མི་འདི་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི། ཏེ་ངོ་ཚབ་ཀྱི་མཚན་ཨིན་པ་ཅིན་ཏེ་འཕྲིན་ལས་རྒྱ་མཚོ་ཟེར་ཞུཝ་ཨིན་པས་ཟེར་ཞུ་ནི། ཏེ་ཁོ་རའི་ཤེས་ཚད་འདི་ཨིན་པ་ཅིན་ཚན་རིག་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ཁོ་ར་གིས་ཏེ་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ཕྱག་འགན་འདི་འབད་བ་ཅིན་ཏེ་སྒེར་གྱི་བཟོ་སྐྲུན་ལས་སྡེ་ཅིག་ནང་ལུ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ནཱ་ལས་གསལ་བཤད་པ་གསུམ་པ་འདི་འབད་བ་ཅིན་འབྲུག་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་པདྨ་རྒྱ་མཚོ་ཟེར་ཞུཝ་མས། དེ་ལས་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་ཚན་རིག་ཆོས་ཚན་ནང་ལུ་ཏེ་མཐོ་རིམ་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་སྒེར་གྱི་ལས་སྡེ་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཨང་བཞི་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་གི་ཏེ་གསལ་བཤད་ཕུལ་ནིའི་གོ་སྐབས་ཐོབ་ནུག་ཟེར་ཞུ་ནི། ཏེ་ཁོ་ར་གི་མཚན་འདི་ཨིན་པ་ཅིན་ཏེ་བསོད་ནམས་རིན་ཆེན་ཟེར་ཞུཝ་མས། ཏེ་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་མང་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་ཧེ་མ་ཏེ་རྫོང་བདག་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ལོག་སྟེ་ཏེ་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་གསལ་ཞུ་ཕུལ་མི་མཇུག་ར་ཏེ་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་ཀརྨ་དབང་ཕྱུག་ཟེར་ཞུཝ་ཨིན་པས། ཏེ་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ནང་སྨན་ནང་ལུ་ཏེ་མཐོ་རིམ་ཤེས་ཚད་འདི་ཏེ་སྦྱངས་ཞིནམ་ལས་སྦེ་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་རེས་སྤྱི་ཚོགས་གསུམ་པ་གི་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་ཞིནམ་ད་རུང་ལོག་སྟེ་གིས་ར་ཏེ་སྲིད་ཚོགས་ནང་ལུ་ཏེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ངོ་སྤྲོད་དང་ཏེ་ཁོང་ར་གི་ཤེས་ཚད་དེ་ལས་ཏེ་ཧེ་མ་ཕྱག་འགན་ག་ཅི་ག་ཅི་བསྣམས་ཅི་ག་དེ་ནཱ་ལས་མར་གསལ་ཞུ་འདི་ཚུ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་རིམ་ཐེངས་གསུམ་ཡོད་ལགས། དེ་ག་ར་གིས་མཁྱེན། ད་ཧེ་མ་ར་ཏེ་ང་བཅས་ར་སྲིད་ཚོགས་ཀྱི་ད་ལྟ་བ་དང་གཞི་རྩ་གུ་ལུ་སྐར་མ་4་གི་ཏེ་ངོ་སྤྲོད་ཕུལ་ནི་འདི་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་དང་པ་ར་ཏེ་གོ་སྐབས་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་ཕུལ་གེ་ཟེར་ཞུ་ནི། ནཱ་གི་ཁ་ཐུག་ལས་ཏེ་སྐར་མ་4་གི་ཏེ་ངོ་སྤྲོད་འདི་ཕུལ་གནང་ཟེར་ཞུ་ནི་ཨིན་ལགས། མི་དབང་མངའ་བདག་ཡབ་མེས་སྲས་གསུམ། སྐུ་ཚེ་བཅུ་ལས་རིང་། དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་ཟེར་བའི་གི་རྟེན་འབྲེལ་གྱི་སྨོན་འདེབས་དང་གཅིག་ཁར་ད་རིས་བཙག་འཐུ་གི་རྩོད་བསྡུར་གྱི་ལས་རིམ་གཟིགས་པར་བྱོན་གནང་མི་གི་དྲག་ཤོས་རྫོང་བདག་མཆོག་གིས་དབུ་མཛད་པའི་གི་དྲག་ཤོས་རྫོང་རབ། དེ་ལས་ང་བཅས་བུམ་ཐང་གི་དྲག་ཤོས་ཁྲི་འཛིན། དེ་ལས་འདི་དང་གཅིག་ཁར་ལུ་ང་བཅས་བཙག་འཐུ་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཆ་ཁྱབ་དང་དེ་ལས་ང་བཅས་ཀྱི་རྒྱབ་སྐྱོར་པ་ཡོངས་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་འདི་ནང་ལུ་གཟིགས་པར་བྱོན་གནང་མི་འདི་ལུ། ཏེ་འདི་དང་གཅིག་ཁར་ང་བཅས་འབྲུག་རྒྱལ་ཁབ་ཕྱི་ནང་མེད་པ་ལས་གཟིགས་གནང་མི་གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཏེ་མི་ངོམ་ཚེ་རིང་ལྷ་སྒྲོན་ང་ར་གི་ཁ་ཐུག་ལས་སྦེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་དམིགས་གཏད་འདི་ང་བཅས་རའི་རྒྱལ་ཁབ་འདི་འབྲུག་རྒྱལ་ཁབ་འདི་དཔལ་འབྱོར་དང་ལྡནམ་སྦེ་བཟོ་ནི་གི་ཨིན་ཟེར་ཞུ་ནི་ལགས། དཔལ་འབྱོར་ལྡན་པའི་རྒྱལ་ཁབ་ཟེར་ང་བཅས་ཀྱི་གཞི་རྩ་དང་ལྟ་བ་འབད་དེ་འབད་རུང་ཡང་ཏེ་ཆོས་ཀྱི་བསམ་བྱེད་ཆོས་རའི་རེ་འདོད་ཟེར་ཏེ་ཨ་རྟག་ར་ཞུ་སྲོལ་ཡོདཔ་བཟུམ་སྦེ་ཏེ་འདི་སྒྲུབ་ཐབས་ཀྱི་དོན་ལུ་ཏེ་ང་བཅས་ཀྱིས་ཏེ་ལས་རིམ་ཁག་ལེ་ཤ་ཅིག་ར་ཏེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། འདི་ཚུ་ག་ར་ཞུ་བ་ལུ་ད་ལྟོ་ང་བཅས་ཀྱིས་ཞུ་ཡང་མི་ཚར་ནི་མས། དུས་ཚོད་ཀྱི་ཁྱད་པར་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ད་ལྟོ་མདོར་བསྡུས་ཅིག་ནཱ་ལས་མར་ང་གིས་ཞུ་གེ་ཟེར་ཞུ་ནི་ལགས། ད་དོན་ཚན་དང་པ་འདི་ང་གིས་ག་ཅི་གི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་མི་སྡེ་ལུ་བརྩོན་པའི་གི་མི་མང་གི་ཞབས་ཏོག་འདི་ཕུལ་ནི་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྦེ་ཕུལ་ནི་ཨིན་ན་ཟེར་ཐུགས་བསམ་བཞེས་པ་ཅིན་ད་ལྟོ་ཡོད་པའི་གི་ལམ་ལུགས་དང་སྲིད་བྱུས་ དེ་ལས་སྒྲིག་གཞི་སྟབས་མ་བདེཝ་ཡོད་མི་ཚུ་བསྐྱར་ཞིབ་འབད་དེ་གིས་ལེགས་བཅོས་འབད་དེ་གིས་ཏེ་མེད་མི་འདི་ཚུ་ང་བཅས་ཀྱིས་གསརཔ་བཟོ་སྟེ་གིས་སྦེ་ཏེ་མི་མང་གི་ཞབས་ཏོག་ཕུལ་མི་དང་དེ་ལས་མི་མང་གི་ཞབས་ཏོག་ལེན་མི་ཞུ་མི་ག་ར་ལུ་དེ་ལས་ལཱ་འབད་ས་གི་ས་གོ་འདི་སྟབས་བདེ་ཏོག་ཏོ་བཟོ་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ད་ང་བཅས་ཀྱི་དོན་ཚན་གཉིས་པ་འདི་ང་བཅས་བཟའ་ཚང་གི་འོང་འབབ་འདི་བདུན་ལྡབ་ཀྱིས་ཡར་སེང་བཏང་ནི་ཨིན་ཟེར་ཞུ་ནི་ཨིན་ལགས། འདི་ཡང་ག་དེམ་ཅིག་ལུ་བཀལ་ནི་གི་དམིགས་གཏད་བསྐྱེད་ཡི་ཟེར་བ་ཅིན་ད་ལྟོ་འབད་བ་ཅིན་ང་བཅས་ཀྱིས་འབུམ་བཞི་དང་སྟོང་ཕྲག་དྲུག་ལྷགཔ་ཅིག་ལས་བརྒལ་མི་ཐོབ་པས་ལགས་ང་བཅས་ཀྱི་བཟའ་ཚང་འདི་ཚུ་གིས། དེ་ལས་ད་ང་བཅས་ཀྱི་དམིགས་གཏད་འབད་བ་ཅིན་ས་ཡ་གསུམ་དེ་ཅིག་ལུ་བཀལ་ནི་གི་དམིགས་གཏད་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ནང་འཁོད་ཀྱི་ཐོན་སྐྱེད་ཡོངས་བསྡོམས་འདི་ཏེ་ང་བཅས་ཀྱིས་ལོག་ལྟབ་སྦེ་ཡར་སེང་སྦེ་བཟོ་ནི་ཨིན་ཟེར་ཞུ་ནི་ཨིན་ལགས། འདི་ཡང་ག་དེམ་ཅིག་གུ་བཀལ་ནི་སྨོ་ཟེར་བ་ཅིན་ང་བཅས་ཀྱིས་ཏི་རུ་ཏེ་ཐེར་འབུམ་500་གུ་བཀལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་འདི་ཚུ་ཡར་སེང་བཏང་སྟེ་གིས་སྦེ་དེ་ལས་ང་བཅས་ཀྱིས་ཏི་རུ་མར་ཕབ་འབད་དགོཔ་ཅིག་ཡང་འདུག་ཟེར་ཞུ་ནི་ཨིན་ལགས། འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་ཏེ་ཨ་ཙི་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་འབད་བ་ཅིན་བརྒྱ་ཆ་ལས་ཞུ་བ་ཅིན་བརྒྱ་ཆ་12.4་དེ་ཅིག་འདུག་ལགས། དབུལ་ཕོངས་ཀྱི་དཀའ་ངལ་ང་བཅས་ཡོངས་བསྡོམས་ཏེ་ཨ་ནི་འདི་ང་བཅས་ཀྱིས་ལོག་ལྟབ་སྦེ་མར་ཕབ་བཏང་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ད་ང་བཅས་ཀྱིས་ལས་སྣ་ལེ་ཤ་ཅིག་ར་བརྩམས་ཡོད་པའི་གི་ནང་ལས་ཏེ་ང་གིས་ཨ་ནེམ་ཅིག་གི་སྐོར་ལས་ཏེ་མདོར་བསྡུས་ཏེ་ཞུ་ཚར་ཡི། ད་འདི་ཚུ་སྒྲུབ་ཐབས་ཀྱི་དོན་ལས་གནས་སྐབས་ལེ་ཤ་དགོ་པས་ཟེར་ཞུ་ནི་ཨིན་ལགས། ད་འདི་གནས་སྐབས་འདི་ང་བཅས་ཀྱིས་ག་ཅི་སྒྲིག་སྟེ་ཡོད་ཟེར་བ་ཅིན་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ད་ང་བཅས་ཀྱི་རྒྱུ་ནོར་ལྔ་ཟེར་ཨེ་ཊི་ཨེམ་ཟེར་ང་བཅས་ཏི་རུ་བཏོན་ནི་གི་ཨེ་ཊི་ཨེམ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཨ་ནི་ལྔ་འདི་ཡང་ག་ཅི་སྨོ་ཟེར་བ་ཅིན་སོ་ནམ། དེ་ལས་ང་བཅས་ཀྱི་ལྟ་བཤལ། དེ་ལས་གཞི་རྟེན་མཁོ་ཆས། དེ་ལས་ང་བཅས་ཀྱི་ནུས་ཤུགས། དེ་ལས་ང་བཅས་ཀྱི་ས་གཏེར་དང་གཏེར་རྫས་ཀྱི་འབདཝ་ད་ལུ་ཏེ་ལྔ་སྦེ་བཞག་སྟེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དུས་ཚོད་ཁར་གསུང་གནངམ་དང་གཅིག་ཁར་ལུ་ཏེ་ང་བཅས་ར་ངོ་ཚབ་ཚུ་གི་བར་ན་ལུ་སྐར་མ་དྲུག་གི་ཏེ་དྲི་ལན་གྱི་གོ་སྐབས་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ད་དྲི་བ་ག་ལས་ཡོད་དེ་ར་འབད་རུང་ཏེ་ཕྱག་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་འབྲུག་ཕུན་ཚོགས་པའི་ཁ་ཐུག་ལས་ལགས། ལགས་སོ་ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་འབད་བ་ཅིན་ང་བཅས་ར་མི་མང་གི་ཞབས་ཏོག་འདི་ག་དེ་དྲག་དྲག་ལེགས་བཅོས་འབད་དེ་གིས་སྦེ་ཏེ་མི་སེར་ལུ་ཞབས་ཏོག་ཕུལ་ནི་ཟེར་མི་འདི་ཏེ་ནཱ་ལས་མར་ཏེ་ད་ངོ་ཚབ་ཀྱི་ཁ་ཐུག་ལས་གསལ་བཤད་གནང་དོ་ཨིན་པས་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ར་ཞབས་ཏོག་འདི་ཞུ་ཞུ་ས་ར་ཡོད་པ་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་ཁ་ཐུག་ལས་ཞབས་ཏོག་ཞུ་སྟེ་དེ་བཟུམ་སྦེ་ལྷན་ཁག་ལས་ཁུངས་ལས་སྡེ་རང་སོ་སོའི་ཁ་ཐུག་ལས་ཞབས་ཏོག་ཞུ་སྟེ་ར་ཡོད། ཨ་ནི་ཞབས་ཏོག་འདི་ནང་ལུ་ག་ཅི་སྐྱོན་ཡོདཔ་ཨིན་ན། ཏེ་ཞབས་ཏོག་ཞུཝ་ད་ལུ་ལམ་ལུགས་བསྒྱུར་བཅོས་འབད་ནི་ཟེར་རྐྱངམ་ཅིག་གསུངམ་མས་པ། ཏེ་ཞབས་ཏོག་ཞུ་མི་འདི་ག་ར་ང་བཅས་ར་གི་བཅའ་ཁྲིམས་དང་བཅའ་ཡིག་སྒྲིག་གཞི་དང་འཁྲིལ་ཏེ་གིས་སྦེ་ཞབས་ཏོག་ཞུཝ་མས་པ། ཏེ་བཅའ་ཁྲིམས་དང་བཅའ་ཡིག་སྒྲིག་གཞི་འདི་ལུ་ར་བསྒྱུར་བཅོས་མ་འབད་བར་ཕྲང་ཕྲང་ར་ལམ་ལུགས་བསྒྱུར་བཅོས་འབད་དེ་གིས་སྦེ་ཞབས་ཏོག་ཞུ་ཐབས་ཅིག་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ཁ་གསལ་སྦེ་གསུང་ཚུགས་པ་ཅིན་ཟེར། ལགས། ལགས། དྲག་ཤོས་ཀརྨ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་གེ་ལགས། ད་ཅི་ང་ར་ཁ་གསལ་སྦེ་ཞུ་ནི་གི་གོ་སྐབས་མ་ཐོབ་མི་འདི་ད་གསལ་ནི་གི་གོ་སྐབས་ཐོབ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ལམ་ལུགས་དང་སྒྲིག་གཞི་འདི་ཚུ་དེ་ལས་ད་ལྟོ་ཡོད་མི་འདི་ཚུ་ཏེ་དཔེ་འབད་བ་ཅིན་ང་བཅས་ཀྱི་རྫས་ཆུང་ཀུ་ཅིག་ཨིན་པས་སྨོ་ལགས། གནམ་མེད་ས་མེད་དམ་དྲགས་སྦེ་འགྱོ་རུང་ཡང་ཏེ་འདི་གིས་ཨ་ཙི་ཙི་སྟབས་མི་བདེ་ཨ་ནི་བཟུམ་སྦེ་ར་ཨིན་པས་ཟེར་ཞུ་གེ་ལགས། ཏེ་ཡང་ཁེ་ཁེ་སྦེ་ཡོད་རུང་ཡང་ཨ་ཙི་ཙི་སྟབས་མ་བདེཝ་ཅིག་སྦེ་འདུག། ཏེ་ཨ་ནི་འབད་ནི་འདི་གིས་ད་ཡང་ཁེ་ཁེ་ཡོད་མི་འདི་ཚུ་ཨ་ཙི་ཙི་ཀྲིག་ཀྲི་སྦེ་བསྡམ། ཏེ་བསྡམ་དྲགས་མི་འདི་ཚུ་ཨ་ཙི་ཙི་ཏེ་ཡང་ཁེ་ཁེ་སྦེ་ཀྲིག་ཀྲི་ཅིག་སྦེ་བཟོ་སྦེ་དེ་ལས་ང་བཅས་ཀྱི་མི་སྡེ་གི་ཞབས་ཏོག་ཕུལ་མི་དང་ལེན་མི་ཏེ་ག་ར་ལུ་སྟབས་བདེ་ཏོག་ཏོ་བཟོ་སྟེ་གིས་སྦེ་ཕུལ་ནི་ཟེར་མི་འདི་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ཡོད་མི་གི་ལམ་ལུགས་དང་སྒྲིག་གཞི་དེ་རོགས་བཏུབ་མི་ཡང་འདུག། མ་བཏུབ་མི་ཡང་འདུག། ཏེ་མ་བཏུབ་མི་འདི་ཚུ་ལེགས་བཅོས་འབད། ཏེ་ལ་ལུ་ཅིག་མེད་མི་ཡང་འདུག་ལགས། མེད་མི་འདི་ཚུ་ང་བཅས་ཀྱིས་ཏེ་གསརཔ་གཞི་བཙུགས་འབད་ནི་ཟེར་ཞུ་ནི་ཨིན་ལགས། དཔེ་སྦེ་ཞུ་བ་ཅིན་Public Service Delivery Act ཟེར་མི་འདི་ད་ལྟོ་ང་བཅས་ཀྱིས་ཏེ་མིན་འདུག། འདི་ང་བཅས་ཀྱིས་གསརཔ་སྦེ་ཏེ་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ལགས་སོ་ལགས། མཐུན་སྒྲིལ་ཁ་ཐུག། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་དབུལ་ཕོངས་ཀྱི་དཀའ་ངལ་འདི་ཏེ་བརྒྱ་ཆ་34.6་ལས་ཏེ་ལོག་ལྟབ་ཀྱིས་མར་ཕབ་འབད་ནི་ཟེར་མས་ལགས། ད་ཨ་ནི་འདི་ཏེ་ཁྱད་དུ་འཕགས་པའི་གི་ཏེ་སྲིད་བྱུས་ཅིག་མས་ཟེར་ཞུ་ནི་ཨིན་ལགས། ཁས་བླངས་ནང་འཁོད་ཡོད་མི་འདི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན། ཨིན་རུང་ཡང་ འདི་གི་ཐབས་ལམ་ཐབས་བྱུས་ཅིག་ཏེ་ག་དེ་སྦེ་སྒྲིག་སྟེ་ཡོདཔ་ཨིན་ན་ཏེ་ཨ་ནི་ཅིག་ཁ་གསལ་ཅིག་ཏེ་མི་མང་ལུ་ཏེ་ང་བཅས་ར་གི་འདེམས་ཁོངས་ཀྱི་མི་སེར་དང་ང་བཅས་ར་གི་དཔོན་སྡེ་ང་བཅས་ར་གི་འབྲུག་པའི་གི་མི་སྡེ་ཆེ་ཆུང་གསུམ་ལུ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ནུ་གཅུང་འཕྲིན་ལས་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ང་ར་དུས་ཚོད་ཀྱིས་སྦེ་ནཱ་གསལ་ཏེ་ཞུ་མ་ཚུགས་མི་འདི་ད་རུང་གསལ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་གེ་ལགས། ད་ང་བཅས་ཀྱི་ཐབས་ལམ་འདི་ག་ཅི་སྟོན་ཏེ་ཡོད་ཟེར་བ་ཅིན་ད་རྒྱུ་ནོར་ལྔ་འདི་ཡོད་ཟེར་ཞུ་ཡི་སྨོ་ལགས། ད་རྒྱུ་ནོར་ལྔ་འདི་གི་དང་པ་ར་ང་བཅས་ཀྱི་སོ་ནམ་འདི་ཡོད་མི་འདི་ཏེ་སོ་ནམ་པ་འདི་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་མི་ང་ར་བཟུམ་ཅིག་འབད་དེ་འབད་རུང་ཡང་ཏེ་སོ་ནམ་གྱི་གཡུས་ཁ་ལས་ཐོན་ཐོན་པའི་གི་མི་ཅིག་ཨིན། སྐྱེ་ཡང་སོ་ནམ་གྱི་གཡུས་ཁར་སྐྱེས། སྦོམ་ཡང་སོ་ནམ་གྱི་གཡུས་ཁར་སྦོམ། དེ་ལས་ང་ར་ལཱ་འབད་ས་འདི་ཡང་སོ་ནམ་ནང་འབད་འབདཝ་ད་ལུ་ཏེ་འདི་གི་སྐོར་ལས་ང་གིས་ཏེ་ཨ་ཙི་ཙི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཧ་གོ་ཡི་ཟེར་ཞུ་ནི་ལགས། ད་ང་གིས་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་སྦེ་ཞུ་བ་ཅིན་དེ་ལས་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་མར་ཕབ་དགོ་པ་ཅིན་ཏེ་ང་བཅས་ར་བཟའ་ཚང་གི་འོང་འབབ་འདི་ཏེ་ཡར་སེང་བཏང་དགོ་པས་སྨོ་ལགས། ཏེ་ཨ་ནི་བཟའ་ཚང་གི་འོང་འབབ་འདི་ཡར་སེང་བཏང་ནི་གི་དོན་ལུ་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ཀྱི་སོ་ནམ་འདི་དེ་ལས་ཆུང་ཀུ་ཆུང་ཀུ་ལཱ་ཆུང་ཀུ་ཆུང་ཀུ་ལས་བརྒལ་ཏེ་འབད་ནི་མིན་འདུག་ལགས། ད་ང་བཅས་ཀྱི་ཁ་ཐུག་ལས་ཀོ་མར་ཤལ་ཕར་མིང་ཟེར་ཚོང་འབྲེལ་འབད་བཏུབ་པའི་གི་ལཱ་སྦོམ་སྦེ་འབད་བཅུག་སྟེ་དེ་ལས་འདི་ཡང་ག་དེ་སྦེ་འབད་ནི་སྨོ་ཟེར་བ་ཅིན་འཕྲུལ་ཆས་འདི་ཚུ་གི་ཐོག་ཁ་ལས་སྦེ་སོ་ནམ་གྱི་ལཱ་འདི་ཚུ་མགྱོགས་པ་མགྱོགས་པ་སྟབས་བདེ་ཏོག་ཏོ་ཏེ་འཇམ་ཏོག་ཏོ་སྦེ་འབད་བཅུག་ནི་གི་གནས་སྐབས་འདི་ཚུ་བཏོན་ཏེ་གི་སྦེ་ཏེ་འབད་བཅུག་ནི་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ཕཱརམ་མེ་ཀ་ནའི་ཟེ་ཤཱན་འདི་ད་ལྟོ་ཡང་མེདཔ་མེན་ཟེར་ཞུ་ནི་ལགས། ཡོད་ལགས། དེ་འབདཝ་ད་ལུ་ང་བཅས་ར་གི་གནམ་མེད་ས་མེད་ཡོངས་གྲགས་ཅིག་འགྱོ་མ་ཚུགས་པར་ཡོད། འདི་ཚུ་ཨ་ཙི་ཙི་སྟབས་མ་བདེ་མི་གི་གནས་སྟངས་ཚུ་བདེ་ཏོག་ཏོ་བཟོ་སྟེ་གི་སྦེ་ང་བཅས་ཀྱིས་ལེགས་ཤོམ་བཟོ་སྟེ་གི་སྦེ་དེ་ལས་མི་སེར་གྱི་དེ་ལས་འོང་འབབ་འདི་ཚུ་ཡར་སེང་བཏང་སྟེ་གི་སྦེ་ཏེ་དབུལ་ཕོངས་དཀའ་ངལ་འདི་ཕབ་ནི་གི་དེ་སྦེ་ཨིན་ཟེར་ཞུ་གེ་ལགས། ལགས་ལགས་ལགས། གཞན་མི་ཁ་ཐུག་ལས་ཡོད་ག་ལགས། ཏེ་ངོ་ལགས་ལགས། སྐུ་གཟུགས་བཟང་པོ་ལགས། བཀའ་དྲིན་ཆེ་ལགས། ད་ཁོ་ར་མོ་ར་ཡང་ད་སོ་ནམ་གྱི་གཡུས་ཁ་ལས་བྱོན་བྱོནམ་ཨིན་ཟེར་ཨིན་པས་ལགས། ད་ངེ་གི་དྲི་བ་འདི་ཐད་ཀར་དུ་ག་ཅི་སྨོ་ཟེར་བ་ཅིན་ད་བཟའ་ཚང་གི་འོང་འབབ་འདི་ཡར་སེང་ག་དེ་དྲག་དྲག་འབད་ནི་ཟེར་ཨིན་པས་ལགས། ད་བུམ་ཐང་སྡེ་བཞི་བཟུམ་ཅིག་ལུ་འབད་བ་ཅིན་ཏེ་འོང་འབབ་འོང་ས་འདི་ཅིག་ཀེ་བ་ཨིན་ལགས། ད་ད་རིས་ནངས་པ་གི་གནས་སྟངས་ལུ་བལྟ་བ་ཅིན་ཀེ་བ་གི་དཀའ་ངལ་འདི་གནམ་མེད་ས་མེད་ཐོནམ་མས་ལགས། ད་ཨ་ནི་ཀེ་བ་གི་དཀའ་ངལ་འདི་སེལ་ཐབས་ག་བཟུམ་ཅིག་ཡོདཔ་ཨིན་ན། འཆར་གཞི་ག་དེ་སྦེ་ཡོདཔ་ཨིན་ན། དེ་གི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པ་གི་ངོ་ཚབ་འདི་གིས་གསུང་མི་འདི་གནམ་མེད་ས་མེད་བདེན། ང་གིས་ངེས་ལེན་འོང་ཟེར་ཞུ་གེ་ལགས། ད་ང་ར་ཡང་ལཱ་འབད་ས་ས་གོ་འདི་ནང་འབད་འབདཝ་ད་ལུ་ཏེ་མི་བལྟ་ཟེར་རུང་མཐོངམ་མས་ལགས། མི་ཉན་ཟེར་རུང་གོཝ་མས་ལགས། འདི་གི་དཀའ་ངལ་འདི་ད་ང་བཅས་ར་རྒྱང་མཐོང་དང་གསར་ཤོག་འདི་ཚུ་ནང་ལས་ཕར་ཐོན་ཐོན་ས་ར་ཡོད་ལགས། འདི་གི་སྐོར་ལས་ད་ང་ར་ཡང་འདི་གི་སྐོར་ལས་ད་ཧ་གོ་འབད་ནི་འདི་གིས་ད་ང་བཅས་མི་སེར་ཚུ་སོ་ནམ་པ་ཚུ་དཀའཝ་སྤྱད་དེ་ལཱ་འབད་ནཱ་ཐོན་ར་གྲུབ་འབྲས་ཐོན་སྦེ་ཏེ་དངུལ་འདི་ཧེམ་ཅུང་ནང་ལུ་བཙུགས་རན་པའི་གི་དུས་ཚོད་འདི་ནང་ལུ་དཀའ་ངལ་ཨ་ནི་བཟུམ་ཐོན་འབདཝ་ད་ལུ་ཏེ་གནམ་མེད་ས་མེད་སེམས་ཕམ་འགྱོཝ་མས། ཨ་ནི་གི་དོན་ལས་སྦེ་ད་ང་བཅས་ཀྱིས་མཛོད་ཁང་སྦོམ་ཅིག་རྐྱབ་སྟེ་ལགས། དེ་ལས་འདི་ནང་ལུ་ཨོན་ལའིན་ཊེ་རེ་ཌིང་ཟེར་ད་མི་སེར་ཚུ་མར་བྱོན་མ་དགོ་པར་ཏེ་ཨ་ནི་མཛོད་ཁང་འདི་ནང་ལས་ར་ཡོངས་འབྲེལ་གྱི་ཐོག་ལས་སྦེ་དེ་ལས་བཙོང་ཚུགསཔ་བཟོ་སྟེ་དེ་ལས་ཏི་རུ་ཡང་ཡུདཔ་ཐེངས་ཅིག་ནང་ར་ཐོབ་ཚུགསཔ་སྦེ་བཟོ་ནི། དེ་ལས་འདི་དང་གཅིག་ཁར་ལུ་ད་ཨ་ནི་གི་མཛོད་ཁང་ནང་ལུ་ང་བཅས་ཀེ་བ་དང་ཚོད་བསྲེ་འདི་ཚུ་ག་ཅི་ར་འབད་རུང་ཕྱི་གསལ་ནང་གསལ་རྐྱབ་སྟེ་གི་བཅུག་སྟེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་དུས་ཚོད་ཁར་གསུང་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ད་ཅི་ནཱ་གི་ད་ང་ར་དང་གཅིག་ཁར་སྐར་མ་གཉིས་ཀྱི་དྲི་ལན་གྱི་གོ་སྐབས་ཅིག་ཡོད་པས་ལགས། ད་ཨ་ནི་འབདཝ་ད་ད་དྲི་བ་འདི་ང་རའི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ད་ཅི་ནཱ་གི་གསལ་བཤད་སྐབས་ལུ་གསུངས་ཏེ་ད་ང་བཅས་ར་བཟའ་ཚང་ཚུ་གི་འོང་འབབ་འདི་བདུན་ལྡབ་ཀྱིས་ཡར་སེང་རྐྱབ་ནི་ཨིན་ཟེར། ད་ཨ་ནི་བཟུམ་སྦེ་ད་ང་བཅས་ར་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་དེ་སྦེ་གསུངས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ལོག་ཤུལ་ལས་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་སྦེ་ང་བཅས་མི་སེར་ཚུ་གིས་ལཱ་མ་འབད་དེ་འབད་རུང་ད་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་དེ་སྦེ་ཁས་བླངས་གནང་གནངམ་ཡོད། ད་འདི་ང་བཅས་འོང་འབབ་འདི་ཡར་སེང་འགྱོ་ནི་མིན་འདུག་ཟེར་བའི་གི་ཉོགས་བཤད་བཀོད་མི་རེ་ཐོན་ལགས། ག་དེ་སྦེ་རྐྱབ་ནི་ཨིན་ན་ཨ་ནི་ཅིག་ད་ཁ་གསལ་རྐྱབ་གསུང་དགོཔ་གནམ་མེད་ས་མེད་ཁག་ཆེ་ལགས། ད་མི་སེར་ཚུ་གིས་ད་ཟེར་བྱིན་ར་བྱིན་ནི་འདྲས་མནོ་སྟེ་གི་སྦེ་ལཱ་མ་འབད་བར་ཉལ་སྡོད་ཞིནམ་ལས་འོང་འབབ་ལེན་ཟ་ནི་གི་ཉེན་ཁ་ཡོད་མས་ལགས། ལགས། ལགས་ལགས། ད་སློབ་དཔོན་ཚང་ཁ་ཐུག་ལས་དེ་སྦེ་དྲི་བ་གནང་མི་འདི་ལུ་འདི་ཨིན་པས་ལགས། སེལ་དགོཔ་ཁག་ཆེ་ཏོག་ཏོ་ཅིག་ཨིན་པས། བཀའ་དྲིན་ཆེ་ཟེར་ཞུ་གེ་ལགས། དྲི་བ་འདི་ལུ་ད་ང་བཅས་ཀྱིས་ད་དེ་སྦེ་བདུན་ལྡབ་ཀྱིས་ཡར་སེང་ཕུལ་ནི་ཟེརཝ་ད་ལུ་ད་ང་བཅས་རྐྱངམ་གཅིག་གིས་འདི་འབད་བ་མི་བདེན་ཟེར་ཞུ་གེ་ལགས། ད་ ད་མ་པ་ཨིན་ནི་འདི་སྲིད་ཀྱི་དབང་ལུ་ཐལཝ་ད་མི་གི་ཁ་ནང་ལས་གཏམ་འདྲ་མ་འདྲཝ་སེམས་ལྷོད་ནི་གི་དོན་ལས་ག་བཟུམ་ཡང་ཐོན་སྲིད་ལགས། ཨིན་དེ་གིས་འབད་རུང་ཏེ་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་དེ་སྦེ་མ་པ་ལས་མེན་ཟེར། ནཱ་བུ་ལུ་གོ་སྐབས་ཕུལ་ནི་ལགས། ང་བཅས་ཀྱིས་ཆ་རོགས་འབད་ནི་ལགས། ག་དེ་དྲག་དྲག་ཏེ་ནཱ་བུ་གི་ཨ་ནི་འོང་འབབ་འདི་ཚུ་ཏེ་ཡར་སེང་འགྱོ་བཅུག་ནི་གི་ཨིན་ཟེར་ཞུ་གེ་ལགས། དེ་ལས་གཅིག་འདི་ང་བཅས་ཀྱིས་ད་ཨ་ནི་སྐྱེས་ལོ་60ལས་ཨ་ནི་ཡན་ཆད་འབད་མི་འདི་ཚུ་ལུ་དེ་ལས་ང་བཅས་ཀྱིས་དྲིན་ཅན་ཕ་མའི་གི་ཟུར་ཕོགས་ཟེར་ང་བཅས་ཀྱིས་ཟུར་ཕོགས་ཅིག་ཕུལ་ནི་གི་ཡང་ཏེ་འཆར་གཞི་སྒྲིག་སྟེ་ཡོད། མ་པ་འདི་གིས་ཡང་ཨ་ཙི་ཙི་འདི་ཏེ་ཕན་ཐོགས། དེ་ལས་དོ་རུང་ང་བཅས་ཀྱིས་འདི་དང་གཅིག་ཁར་སྦེ་བྱམས་སྐྱོང་ཟུར་ཕོགས་ཟེར་ཅིག་ཡང་བཟོ་སྟེ་ཡོད་པས། ཏེ་འདི་དངུལ་གྱིས་ཡང་ཏེ་ཨ་ནི་ཡར་སེང་བཏང་ནི་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་ཟུར་ཕོགས་ཀྱི་ལོ་རྒྱུས་ལེ་ཤ་ར་ཐོན། ད་བྱམས་སྐྱོང་གི་ཟུར་ཕོགས་ཟེར་མི་འདི་ག་བཟུམ་ཅིག་ཨིན་ན། ད་ཅི་ང་བཅས་གཞན་མི་སྐྱེས་ལོ་65ཡན་ཆད་འབད་མི་འདི་ཧ་ལམ་ཅིག་ཧ་གོ་ཚུགས། བྱམས་སྐྱོང་གི་འདི་ག་བཟུམ་ཅིག་སྨོ་ལགས། ད་བྱམས་སྐྱོང་གི་ཟུར་ཕོགས་ཟེར་མི་འདི་ང་བཅས་ཀྱི་དབང་པོ་སྐྱོན་ཅན་ཏེ་ཨ་ཙི་ཙི་ང་བཅས་མི་གཞན་མི་དང་གཅིག་ཁར་ལུ་དོ་འགྲན་འབད་མ་ཚུགས་པར་ཨ་ཙི་ཙི་ཨ་ནི་སྟབས་མ་བདེཝ་ཡོད་མི་ཚུ་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་ཡང་ད་ང་བཅས་ཀྱིས་གཉིས་ཆ་ར་ཏེ་ཟླཝ་རེ་རེ་ལུ་སྟོང་ཕྲག་གསུམ་གསུམ་སྦེ་བཞག་སྟེ་ཡོད་ཟེར་ཞུ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་གོ་སྐབས་འདི་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཟེར་ཞུ་ནི་ལགས། ད་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ཏེ་ཁྱོད་ར་གི་སྲིད་ཚོགས་ཀྱི་ཏེ་གཞི་རྩ་དང་ལྟ་བ་གུ་ལུ་སྐར་མ་4གི་ཏེ་གསལ་བཤད་ཕུལ་ནི་གི་གོ་རིམ་འདི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། ཏེ་ད་རིས་ང་བཅས་བུམ་ཐང་རྫོང་ཁག་ཆུ་སྨད་ཨུ་ར་འདེམས་ཁོངས་ཀྱི་ཏེ་འདེམས་ཁོངས་ཀྱི་རྩོད་བསྡུར་ནང་ལུ་བྱོན་གནང་མི་གི་ཏེ་ང་བཅས་ར་བུམ་ཐང་རྫོང་ཁག་གི་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་དང་ཏེ་ལས་ཁུངས་ཁག་གི་འགོ་དཔོན་འདི་བཟུམ་སྦེ་ཏེ་ང་བཅས་ར་གི་དམིགས་བསལ་དུ་ཆུ་སྨད་ཨུ་ར་འདེམས་ཁོངས་ཀྱི་ཏེ་མི་མང་ཆ་ཁྱབ་ནུབ་མོ་བ་ཛར་ཏེ་ཕྱེད་དང་དགུ་དང་10གྱི་བར་ན་ལུ་ཏེ་རྩོད་བསྡུར་ཡོད་མི་འདི་ལུ་བྱོན་གནང་མི་འདི་ལུ་ཏེ་ང་ར་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ད་དངོས་མཐོང་གི་ཐོག་ཁ་ལས་ཕར་གདོང་དེབ་ཕེསི་བུཀ་གི་ཐོག་ཁ་ལས་ཕར་གཟིགས་གནང་མི་འདི་ཚུ་ལས་ཏེ་གཟིགས་པ་ལེགས་སོ་ཟེར་ཞུ་ནི་ཨིན་ལགས། ད་རིས་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ལགས། འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་ལགས། མི་མང་གི་ཞུ་སྐུལ་དང་བཀའ་སློབ་མི་མང་གི་བསམ་འཆར་བསྡུ་ལེན་འབད་དེ་གིས་སྦེ་སྲིད་ཚོགས་འདི་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། སྲིད་ཚོགས་འདི་གཞི་བཙུགས་འབད་བའི་གི་མཐའ་མ་ལུ་ལགས། མི་མང་གི་བསམ་ལན་ལེ་ཤ་ར་བཀོད་ནི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་ལས་མི་མང་གི་ཞུ་སྐུལ་བཀའ་སློབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ལགས། སན་ནོ་མིགསི་ཨིང་སྐད་ནང་འབད་བ་ཅིན་ལགས། ཉི་འཛིན་དཔལ་འབྱོར་གྱི་གཞི་རྩ་ཟེར་ཏེ་ཨ་ནི་ཅིག་ཏེ་ང་བཅས་ཀྱི་ཚོགས་པའི་གི་ཏེ་དཔལ་འབྱོར་གྱི་ཏེ་ད་རིས་དཔལ་འབྱོར་གྱི་གནས་སྟངས་ཏེ་སྟབས་བདེ་མ་བདེ་བའི་གི་རིང་གུ་ལུ་ཏེ་ཨ་ནི་ཅིག་གཞི་རྩ་ཉི་འཛིན་དཔལ་འབྱོར་གྱི་གཞི་རྩ་ཟེར་བཞག་སྟེ་ཏེ་ང་བཅས་བཅའ་ཡི་ཟེར་ཞུ་ནི་ཨིན་ལགས། འདི་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་འབྱུང་བ་བཞི་ཀ་ཆེན་ང་བཅས་ཀྱི་ཉི་འཛིན་དཔལ་འབྱོར་གྱི་གཞི་རྩ་གི་རྒྱུད་ལུ་ཏེ་ང་བཅས་ཀྱི་ཀ་ཆེན་བཞི་ཡོད་ཟེར་ཞུ་ནི་ལགས། ཀ་ཆེན་བཞི་དེ་ཡང་ས་ཆུ་མེ་རླུང་ལས་ལགས། ས་ཆུ་མེ་དང་པ་ས་ལས་ལགས། ས་ལས་ས་གཏེར་ལགས། སོ་ནམ་ལགས། དེ་ལས་ཆུ་མེ་ལགས། གློག་མེ་ལས་འགུལ་ལགས། དེ་བཟུམ་སྦེ་ཏེ་མེ་ལས་བཟོ་གྲྭ་དང་བཟོ་གྲྭ་འཕྲུལ་ཁང་ལགས། རླུང་ལས་བརྟེན་ལྟ་བཤལ་ལགས། ཏེ་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ལགས། ག་ནི་བཟུམ་ཅིག་གི་ས་གོ་ལུ་ལྷོད་ཡོད་ག། ཏེ་ང་བཅས་ར་མི་མང་ཆ་ཁྱབ་ཀྱིས་མཁྱེན་ཟེར་ཞུ་ནི་ཨིན་ལགས། སྤྱིར་འབྲུག་པའི་གི་མི་སེར་ཆ་ཁྱབ་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ར་ཏེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་གི་དམིགས་གཏད་ཡུན་བརྟན་གྱི་ཕྱུགཔོ་དང་ཡུན་བརྟན་གྱི་ཏེ་རྒྱལ་ཁབ་ཕྱུགཔོ་བཟོ་ནི་དམིགས་གཏད་བསྐྱེད་དེ་གིས་སྦེ་ཏེ་ད་རིས་ང་བཅས་ཀྱིས་ཏེ་མི་མང་གི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། འདི་ཡང་གཅིག་ང་བཅས་ར་གི་རྒྱལ་ཡོངས་དུས་ཆེན་114ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཨེམ་ཅིག་གིས་བཤད་ཚུགས་ཏེ་བཤད་ཚུགས་པའི་མེ་བཞག་ད་རྒྱལ་པོའི་བཀའ་སྦེ་གནང་ནི་ཟེར་མི་འདི་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་རིས་མི་མང་གི་སྐུ་མདུན་ལུ་ཏེ་བཅར་དོ་ཟེར་ཞུ་ནི་ཨིན་ལགས། ད་ཨ་ནི་གི་མཐའ་མ་ལུ་ལགས་ང་བཅས་ཀྱིས་ད་ང་བཅས་རའི་ནང་ལུ་ཁས་བླངས་ཚུད་དགོ་པས་ལགས། ཁས་བླངས་ཀྱི་ནང་ལུ་དང་པ་དེ་ར་ལགས། ད་ཨ་ནི་ང་བཅས་ར་གི་དཔལ་འབྱོར་འདི་ཡར་རྒྱས་གཏང་དགོ་པ་ཅིན་ཏེ་ལྷན་རྒྱས་གདན་ས་འདི་ཏེ་ཞབས་ཏོག་གདན་ས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ལྟོ་མི་མང་མང་ཆེ་བ་ཅིག་གིས་ར་འདི་ཞབས་ཏོག་གདན་ས་མེན་པས་ཟེར་མི་ཅིག་བཀོད་ནི་འདུག་ལགས། ཨིན་རུང་ང་བཅས་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་འབད་བ་ཅིན་འདི་ཞབས་ཏོག་གདན་ས་སྦེ་ར་ཏེ་ངོས་འཛིན་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ལགས། ད་རིས་ང་བཅས་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་ཨོསི་ཊྲེ་ལི་ཡ་ལུ་འབད་དེ་ཏེ་སྨན་ཁང་ཅིག་གཞི་བཙུགས་འབད་ནི་གི་ཏེ་བར་བཅམ་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ལས་ཕར་ཨོསི་ཊྲེ་ལི་ཡ་ལུ་ཕར་ཏེ་ང་བཅས་ར་གི་སྨན་གཡོག་ཏེ་388དེ་ཅིག་ཕར་དགོངསམ་ཞུ་སྟེ་ཕར་འགྱོ་སྟེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཏེ་ཁོང་ར་ཕར་ལུ་ཏེ་འཆམ་འཆམ་མི་དང་ནེམ་ཅིག་ལས་བརྒལ་མིན་འདུག་ལགས། སྨན་གྱི་ཁྱད་རིག་ཡོད་དེ་འབད་རུང་ཏེ་སྨན་ཁང་ནང་ལུ་ ནེམ་འབད་ནི་གི་གོ་སྐབས་མིན་འདུག་ལགས། དེ་བཟུམ་སྦེ་ཏེ་ང་བཅས་ར་གི་སྦྱིན་བདག་མས་ལགས། ལཱ་འབད་མི་ག་ར་འབྲུགཔ་མས་འབདཝ་ད་ལུ་ཏེ་ལཱ་འབད་མི་ག་ར་འབྲུགཔ་མས། དེ་འབདཝ་ད་ལུ་སྦྱིན་བདག་ག་ར་ཁེབ་ས་ལེན་མི་ག་ར་ཏེ་ཁོང་ར་ཕྱི་རྒྱལ་གྱི་མི་ཨིན་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨོསི་ཊེ་ལི་ཡ་ལུ་སྨན་ཁང་ཅིག་གཞི་བཙུགས་འབད་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཏེ་གསུམ་པ་གི་ཐད་དུ་ལྷོདཔ་ད་ལུ་ལགས་ད་རིས་ད་རུང་སྨན་གཡོག་གམ་ཅིག་མིན་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ཏེ་ང་བཅས་ར་གི་པ་རའི་ཝེཊ་ནར་སིང་ཀོ་ལེཇ་ལགས་སྨན་གཡོག་གི་སྦྱོང་བརྡར་ལྟེ་བ་ཏེ་ལུང་ཕྱོགས་གསུམ་གྱི་ནང་ལུ་གཞི་བཙུགས་འབད་ནི་གི་ཏེ་ཁས་བླངས་འདི་ང་བཅས་ནཱ་ལས་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ། མ་པ་སྐར་ཆ་10་དེ་ཅིག་འདུག་ལགས། ཨིན་རུང་ནཱ་གིས་དུས་ཚོད་ཁར་གསུང་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་གི་དོན་ལུ་ད་ང་བཅས་ར་ད་རུང་ངོ་ཚབ་ཚུ་གི་ཁ་ཐུག་ལས་སྐར་མ་6་གི་དྲི་ལན་གྱི་གོ་སྐབས་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་གི་ཁ་ཐུག་ལས་གསུང་གནང་སྟེ་འབད་རུང་ཕྱག་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མས་ལགས། ལགས་སོ་བཀའ་དྲིན་ཆེ་ལགས། ད་ངེའི་དྲི་བ་འདི་ཨ་ནི་ཨིན་ལགས། ད་ང་བཅས་ར་གི་འབྲུག་ནང་ལུ་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་གི་ཏེ་ལྟ་བ་ཅིག་ཡང་ཡོད་ལགས། དེ་ནང་ཀ་ཆེན་བཞི་འདུག། ཏེ་ད་རུང་ནཱ་ད་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གིས་ཏེ་ད་ད་རུང་ང་བཅས་ར་གི་གོང་འཕེལ་གྱི་ཏེ་ལྟ་བ་གསརཔ་ཅིག་ཏེ་སོ་ནོ་མིག་ཟེར་མི་ཅིག་ནཱ་ཏེ་དེ་སྦེ་གྲ་སྒྲིག་འབད་དེ་ཨིན་པས། ཏེ་ང་ལྟ་བ་ཅིན་འདི་མ་པ་རོགས་ཏེ་ད་ད་ལྟོ་ཡོད་མི་གི་ཀ་ཆེན་འདི་གི་བཞི་འདི་ཡོདཔ་ཅིག་ཅོག་ར་གཅིགཔ་མཐོང་ཡི་ལགས། ང་མཇལ་ང་གིས་སོ་ནོ་མིག་དང་ཇི་ཨེན་ཨེཆ་གི་ཏེ་ཀ་ཆེན་འདི་ཏེ་གསརཔ་བཙུགས་དགོཔ་ཅིག་འདུག་ག་ལགས། ཏེ་ང་བཅས་ར་གི་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་དང་ལྟ་བ་འདི་གིས་ར་མི་བཏུབ་པས་ག་ཟེར། འདི་གིས་མི་བཏུབ་པས་ག་ཟེར། ཏེ་ང་ར་བསམ་འཆར་འབད་བ་ཅིན་འདི་གིས་ར་བཏུབ་པས་ཟེར་མནོཝ་མས་ལགས། བཀའ་དྲིན་ཆེ་ལགས། ད་ད་ལྟོ་ད་རིས་དུས་ཚོད་ནད་ཡམས་ཀྱི་རྟིང་ལས་ལགས་དཔལ་འབྱོར་གྱི་ཏེ་གནས་སྟངས་འདི་ཅོག་ར་གཅིག་འགྱོ་སྟེ་ཡོད་ལགས། ཨིན་རུང་ལུང་བསྟན་པའི་གི་རྒྱལ་ཁབ་འདི་ཨིན་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་འདི་ལགས། འདི་ནང་ལུ་ཡང་ལུང་བསྟན་གྱི་འབྱུང་འགྱུར་ཅིག་མེན་ག་ཟེར་མནོཝ་མས་ལགས། ང་བཅས་ཀྱི་གཙོ་འཛིན་འདི་ལགས་དྲག་ཤོས་ཀུན་དགའ་ཚེ་རིང་དཔལ་འབྱོར་གྱི་ཉམས་ལེན་པ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ཨིང་སྐད་ནང་ཞུ་བ་ཅིན་པརེག་ཊི་ཤ་ནར་མས་ལགས། ཨ་ནི་འབདཝ་ད་ལུ་ལགས་ད་རིས་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ལགས་མ་བཏུབ་བཏུབ་སྦེ་སྤྱི་འོག་དང་པའི་གི་ངོ་སྤྲོད་ལྟ་སྐོར་ནང་ལུ་ཕར་འགྱོཝ་ད་ལུ་ལགས་མི་མང་གི་ཁ་ཐུག་ལས་བསམ་འཆར་འདྲ་མིན་སྣ་ཚོགས་བཀོད་ནི་འདུག་ཟེར་ཞུ་ནི་ཨིན་ལགས། འདི་གི་ཞལ་བཀོད་བཀའ་སློབ་ཞུ་སྟེ་གིས་སྦེ་ཏེ་ཞལ་བཞེས་པའི་གི་སོ་ནོ་མིག་འདི་ཨིན་ཟེར་ཞུ་ནི་ཨིན་ལགས། དཔལ་འབྱོར་གྱི་གཞི་རྩ་འདི་ཨིན་ཟེར་ཞུ་ནི་ཨིན་ལགས། འདི་ལྟ་དྲངས་ཏེ་འབདཝ་ད་ལུ་ཏེ་ང་བཅས་ར་གི་ནཱ་གིས་གསུང་དོ་བཟུམ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་དེ་ཆ་ཨ་ཙི་རེ་འདྲ་ཟེར་ཞུ་ནི་ཨིན་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལུ་ཀ་ཆེན་བཞི་འདི་ལས་ཏེ་འབྱུང་བ་བཞི་འདི་ཚུད་དེ་ཡོད་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་ཏེ་ང་བཅས་ཀྱི་དགའ་སྐྱིད་དཔལ་འཛོམས་དང་ཆ་ཨ་ཙི་འདྲ། དེ་འབདཝ་ད་ལུ་འདི་ང་བཅས་ཀྱི་ང་བཅས་མི་མང་གི་ཞལ་བཀོད་དང་བཀའ་སློབ་དེ་བཟུམ་སྦེ་ང་བཅས་ར་གི་མཐུན་སྒྲིལ་གྱི་བཟའ་ཚང་དེ་བཟུམ་སྦེ་ཏེ་སྲིད་འཛིན་གྱིས་དབུ་གཙོས་པའི་གི་བཟོ་བཟོ་བའི་གི་ཏེ་གཞི་རྩ་ཨིན་ཟེར་ཞུ་ནི་ཨིན་ལགས། ལགས། ད་རུང་ངོ་ཚབ་གཞན་མི་ཁ་ཐུག་ལས་དྲི་བ་ཡོད་པ་ཅིན་ལགས། ལགས་ལགས། མཉམ་རུབ་ཁ་ཐུག་ལས་ལགས། ད་ངེ་གི་དྲི་བ་འདི་ཐད་ཀར་དུ་སློབ་དཔོན་ཚེ་དབང་ཐུགས་མཉེས་ནི་གི་ཨིན་ལགས། དུས་ཚོད་ཀྱི་ཁེ་ཕན་ལུ་ད་འདི་ཐད་ཀར་དུ་འདི་ཞུ་དགོ་པས་ལགས། འབྲུག་མཐུན་སྒྲིལ་གྱི་ངོ་རྟགས་འདི་ཉིམ་ཨིན་མས་པ་ལགས། ད་ཉིམ་འདི་ད་ཉིམ་ཤརཝ་ད་སྨོ་ལགས་བྱང་ཁ་ཐུག་ལུ་ཉིམ་ཕོ་ར་མ་ཕོ་གི་ས་གོ་ཡོད་ལགས། ད་ཨ་ནི་བཟུམ་སྦེ་ད་འདི་དཔེ་ཨ་ནི་ལུ་བཞག་སྟེ་བལྟ་བ་ཅིན་ང་བཅས་ར་མི་ཉམ་ཆུང་འདི་ཚུ་ལུ་ཁོང་གིས་སྐྱིད་སྡུག་མེདཔ་ཨིན་ན་ག་ཅི་ཨིན་ན་འདི་གི་སྐོར་ལས་ཨ་ཙི་ཅིག་གསལ་གནང་ད་ལགས། ད་ཨ་མི་སྐྱེས་ཏེ་གིས་སྦེ་བུམོ་ཟེར་ཨམ་ཅིག་གུ་ལྷོད་ཟེར་ཞུ་ནི་ཨིན་ལགས། ད་ང་ར་གིས་འདི་རྣ་བར་ཡང་མ་གོ་ལགས། ཉིམ་ཕོ་ར་མ་ཕོ་ས་གོ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚན་རིག་གི་ཁ་ཐུག་ལས་ཨར་ཐི་རོ་ཊེ་ཤཱན་ཟེར་འདུག་པ། ད་སྨོ་ལགས་གི་ར་འགྱོ་སྟེ། ཏེ་ས་ད་ང་བཅས་ཉིམ་འདི་ཏེ་ཁོ་ར་གི་ད་ང་བཅས་ར་ཡུ་ནི་ཝརསི་གི་སྦུག་ན་མས་ལགས། ཨ་ནི་འབདཝ་ད་ལུ་ཕོ་ཟེར་ག་ཅི་ལོ་མ་ཕོ་ཟེར་གྱི་ས་གོ་ཅིག་ད་ཚུན་ཚོད་ང་འདི་མཇལ་ར་མཇལ་མ་མཇལ་གོ་ཡང་མ་མྱོང་ཟེར་ཞུ་ནི་ཨིན་ལགས། ད་ནཱ་གིས་ག་དེ་སྦེ་གཟིགས་གཟིགསཔ་ཨིན་ན་མ་ཤེས། འདི་ལུ་འདི་ད་ངེའི་ཁ་ཐུག་ལས་ལན་མིན་ནུག་ཟེར་ཞུ་ནི་ལགས། ས་གོ་ཕོ་མ་ཕོ་གི་ས་གོ་ཅིག་འདི་འདི་མི་ཟེར་ཞུ་ནི་ཨིན། ལགས་ལགས་ལགས། ད་ནཱ་བུ་གིས་ཨ་ནི་ཁས་བླངས་གསལ་བསྒྲགས་ནང་ལུ་ཨོསི་ཊེ་ལི་ཡ་ལུ་སྨན་ཁང་ཅིག་ཉོ་ནི་གི་ཟེར་འདུག་སྨོ་ལགས། ད་ཨ་ནི་གི་ཐད་ཀར་དུ་ང་བཅས་ཀྱི་འབྲུག་རྒྱལ་ཁབ་ནང་འཁོད་ནང་ལུ་བཞུགས་མི་མི་སེར་དང་གཞུང་གི་དོན་ལུ་ཏེ་ཕན་ཐོགས་ག་དེ་སྦེ་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་འགྲེལ་བཤད་གནམ་མེད་ས་མེད་ཅིག་བྱུང་མ་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རིས་ང་བཅས་ར་གི་རྒྱལ་ཁབ་ནང་ལས་ཕར་ཨོསི་ཊེ་ལི་ཡ་འགྱོ་མི་ག་དེ་ཅིག་འདུག་ལགས། 2020་གི་སྙན་ཞུ་དང་འཁྲིལཝ་ད་ལུ་12000་དེ་ཅིག་ཨིན་ཟེར་སླབ་མས་ལགས། 2021་ནང་ལྷོདཔ་ད་ལུ་20000་སླབ་མས་ལགས། ད་རིས་ཀྱི་གནས་ཚུལ་ནང་32000་འདུག་ལགས། ཨོསི་ཊེ་ལི་ཡ་ལུ་བཞུགས་མི་ལགས། ག་དེ་ཅིག་ཕྱི་ཁར་འགྱོཝ་མས་ལགས། ག་ར་གིས་མཁྱེན་ལགས། ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ད་ཅི་ཨ་ཙི་རེ་ཞུ་ཡི། ག་ ག་ཅི་སྨོ་ཟེར་བ་ཅིན་ནཱ་ལས་ཕར་བྱོན་ཏེ་ཁོང་གིས་ངོས་ལེན་མི་ང་བཅས་ར་གི་ནཱ་གི་ནརསི་དང་ཏེ་སྨན་གཡོག་འདི་ཚུ་གིས་ཏེ་ཁོང་ལུ་ངོས་ལེན་མེད་པ་ལས་བརྟེན་ཏེ་ཏེ་ཁོ་ར་འཁྱམ་འཁྱམ་མི་ཡང་ག་ཅི་ལོ་ག་རི་བཏང་མི་དེ་ལས་ཡང་བཟོ་གྲྭ་ལས་ཕར་ཏེ་ཨ་ནི་བཟུམ་སྦེ་ལཱ་བདག་འཛིན་འབད་འཐབ་མི་ཅིག་ལས་ཀྱི་ཏེ་ཁོ་ར་སྨན་གཡོག་གི་ལཱ་འདི་མི་ཐོབ་པས་ལགས། ཨ་ནི་གི་གོ་སྐབས་ཅིག་མཇལ་སྦེ་ཏེ་ང་བཅས་ཀྱིས་ཅིག་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ལགས་ང་བཅས་ཀྱི་ཨ་ནི་གི་མོ་ཌེལ་འདི་འབད་བ་ཅིན་ PP མོ་ཌེལ་ལགས། Public Private Partnership model ལགས། Public Private Partnership model ལགས། ཨ་ནི་གི་ཐོག་ཁ་ལས་སྦེ་ཏེ་ང་བཅས་ཀྱི་ད་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ཨོསི་ཊྲེ་ལི་ཡ་ལུ་སྨན་ཁང་གཞི་བཙུགས་འབད་ནི་ཟེར་ཨ་ནི་ཨིན་ལགས། ཁོ་ར་གི་ཤེར་འདི་ཁོ་ར་མར་གྱི་གཞི་བཙུགས་འབད་མི་གི་འཐུས་མི་འདི་ཚུ་གིས་ར་བཞེས། དེ་བཟུམ་སྦེ་ཏེ་ཁེབ་ས་འདི་ཆེ་རེ་ཝེ་ནིའུ་འདི་ཏེ་ང་བཅས་ར་གི་པབ་ལིཀ་གིས་སྦེ་འདི་ནེམ་འབད་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས་ལགས། ད་ད་ཅི་ནཱ་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཁ་ཐུག་ལས་ཏེ་ད་ཁོང་འབྲུག་མཐུན་སྒྲིལ་ཚོགས་པ་འདི་མི་སེར་དང་གཅིག་ཁར་མཐུན་སྒྲིལ་བསྟུན་གྲོས་འབད་དེ་གིས་སྦེ་ཏེ་ཨ་ནི་གཞི་བཙུགས་འབད་འབདཝ་ཨིན། ད་ཨ་ནི་འབདཝ་ད་ལུ་ད་ང་ར་ཁ་ཐུག་ལས་ད་ཅི་ཨ་ནི་གུ་གཞི་བཞག་སྟེ་གིས་སྦེ་དྲི་བ་ཅིག་ཞུ་དགོཔ་ཅིག་འབད་བ་ཅིན་འབྲུག་མཐུན་སྒྲིལ་ཚོགས་པ་འདི་མི་སེར་གྱི་སྐུ་མདུན་ལུ་བཅར་ཏེ་གིས་སྦེ་ངོ་སྤྲོད་ཕུལ་ཉིནམ་ལས་འགོ་བཙུགས་ཏེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་ལུ་ང་བཅས་ར་གི་མི་སེར་ཚུ་གི་ཁ་ཐུག་ལས་བརྒྱུད་འཕྲིན་འོང་ནི་འགོ་བཙུགས་ཡི་ཟེར་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ག་དེ་སྦེ་དར་ཁྱབ་བཏང་ནུག་ཟེར་བ་ཅིན་ད་ནཱ་བུ་གིས་གསུང་ཡི་ག་སྨོ་ཟེར་ང་ཞུ་ནི་མེད་ལགས། ག་དེ་སྦེ་མི་སེར་ཚུ་གིས་ག་ཅི་སླབ་དེ་ཟེར་བ་ཅིན་འབྲུག་ཕུན་སུམ་ཚོགས་པ་འདི་ལོག་སྟེ་འོང་ག་མི་འོང་ག་ཏན་ཏན་མེད། འོང་སྟེ་གིས་འབད་ཟེར་ཅི་རུང་ཁོང་གི་འདེམས་ངོ་ར་མི་ཚང་། དེ་བ་འདི་ཁྱོད་འདི་ཚུ་ང་བཅས་དང་གཅིག་ཁར་འོང་པ་ཅིན་ཏེ་དྲག་ཟེར། ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་རྩ་ཁྲིམས་ཆེན་པོ་དང་འཁྲིལ་བ་ཅིན་སྲིད་ཚོགས་ག་ར་འོང་རུང་འདེམས་ངོ་ག་ར་བྱོན་ཏེ་འབད་ཟེར་ཅི་རུང་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་འདི་ལུ་གཙོ་བོ་བསྟེན་དགོ་ཟེར་ཡོད་པས་ལགས། ད་ཨ་ནི་འབད་བ་ཅིན་དེ་གཉིས་ཨ་ཙི་རྒྱབ་འགལ་མ་འགྱོ་ག་མནོ་སྟེ་ཨ་ནི་ཅིག་སེལ་ཚུགས་པ་ཅིན་ཟེར་ལགས། ལགས་ལགས་ལགས། ལགས་ལགས། ཏེ་མ་པ་ཏེ་མི་གིས་གོ་བ་ག་དེ་སྦེ་ཕུལ་ཕུལ་ན་ང་ཞུ་ནི་མེད་ལགས། ཨིན་རུང་ཡང་ང་བཅས་འབྲུག་མཐུན་སྒྲིལ་ཚོགས་པ་འདི་ག་གཞི་བཙུགས་འབདཝ་ད་ལུ་ལགས། ང་བཅས་ར་གི་མི་མང་གི་བསམ་འཆར་དང་བསམ་བློ་བསྡུ་སྟེ་ལས་བརྒལ་ཏེ་ཏེ་ཕུན་སུམ་ཚོགས་པ་མི་འོང་ནི་མས། ད་མཐུན་སྒྲིལ་ཚོགས་པ་འདི་གི་ཚབ་སྦེ་འོང་ནི་ཟེར་མི་གི་ང་བཅས་ཀྱིས་མི་མང་ལུ་ཞུ་ར་མ་ཞུ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། དུས་ཚོད་གང་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ད་ཅི་ག་ལུ་ད་དྲི་བ་གི་གོ་སྐབས་འདི་ང་ར་ལུ་མེད། སྐར་མ་གཉིས་ཀྱི་གོ་སྐབས་ཡོད་ཡོད་ཟེར་ཞུ་ནི། ད་ང་བཅས་ར་སྲིད་ཚོགས་ག་གིས་འབད་རུང་ད་རེས་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མེད་པའི་གི་ད་གསལ་ཞུ་འདི་ཚུ་དེ་སྦེ་ར་ཕུལ་བས། འདི་ནང་དོན་ཉིད་ལས་ད་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འདི་ཏེ་རྒྱས་ཤིང་རྒྱས་སྦེ་ར་ཕུལ་ནི་འདུག་ལགས། ད་ས་ནོར་མི་གུ་ཤི་བཞག་ཞིནམ་ལས་སྦེ་ཏེ་ཕུལཝ་མས། ཨ་ནི་འབདཝ་ད་ལུ་ད་དཔལ་འབྱོར་གྱི་གནས་སྟངས་འདས་པའི་གཞུང་གི་ཁ་ཐུག་ལས་འབད་བ་ཅིན་ཏེ་ཅོག་ཙེ་མ་འགྱོ་བའི་གི་ཁུངས་ར་བཀལཝ་མས། ད་ད་རེས་ཏེ་སྲིད་ཚོགས་གཞན་མི་ཚུ་གི་ཁ་ཐུག་ལས་འབད་བ་ཅིན་ཅོག་འཐདཔ་ཡར་སོང་། ད་ཅོག་འཐདཔ་ཡར་སོང་པ་ཅིན་ག་ཏེ་ག་ཏེ་ནང་ལུ་ག་ཅི་ནང་ལུ་ཡར་སོང་ན་ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་དགོ་པའི་ཁག་ཆེ་བས། ད་ད་ལས་ཕར་ལེགས་བསྒྱུར་བཏང་ནི་ཨིན་པ་ཅིན་ག་ཅི་ནང་བཏང་ནི་ཨིན་ན་ཨ་ནི་ཅིག་ནཱ་གིས་གསལ་ཞུ་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ང་ར་ལྟ་བཤལ་དང་ཁག་འབགཔ་ཅིག་ཨིན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་2018ཀྱི་བཙག་འཐུ་མཇུག་བསྡུ་ཞིནམ་ལས་ང་ལྟ་བཤལ་ནང་སྡོད་ཟེར་ཞུ་ནི་ཨིན་ལགས། འདི་ག་ལུ་ལྟ་བཤལ་ནང་ལུ་ང་བཅས་ཀྱིས་ཐེངས་ཐེངས་ང་ར་འཛིན་སྐྱོང་པ་ཨིན། ཐེངས་ཐེངས་ལམ་སྟོན་པ་སྦེ་འགྱོ་ཡི་ལགས། འདི་ག་ལུ་ཉིནམ་གཅིག་ར་སྡོད་ནི་གི་གོ་སྐབས་མི་ཐོབ་ལགས། ངལ་གསོ་སྦེ་སྡོད་ནི་གི་གོ་སྐབས་མི་ཐོབ་ལགས། གཅིག་ཤུལ་གཉིས་ཤུལ་སྦེ་ཐོན་འོང་ལགས། འདི་གི་མཐའ་མ་ལུ་རྒྱལ་ཁབ་ལུ་ལགས་ང་བཅས་ར་བི་པི་སི་བ་ལྷགཔ་སྦེ་ལགས། ས་ཡ་81། བི་པི་སི་གི་ས་ཡ་80མས་ལགས། ལྟ་བཤལ་གྱི་ཁ་ཐུག་ལུ་ས་ཡ་81འོང་འབབ་སྦེ་ཕུལ་ནུག་ལགས། ཨ་ནི་འབདཝ་ད་ལུ་ད་ད་རེས་ཀྱི་ས་ལྟ་བཤལ་ནང་གཟིགས་ཤིག་ལགས། ལྟ་བཤལ་ལམ་སྟོན་པ་འདི་ག་3400སྐོར་ཆ་ཅིག་འདུག་ལགས། ད་རེས་1750ཡང་ལཱ་མེད་པར་སྡོད་ནུག་ལགས། ད་ཐེངས་ཐེངས་ང་བཅས་ར་ལྟ་བཤལ་ལམ་སྟོན་པ་ཆ་ར་གི་བརྒྱུད་འཕྲིན་ཐོན་འདུག་ལགས། ཆ་རོགས་ད་ཨ་ནི་ཅིག་ཁྱོད་ང་ལུ་མགྱོནམ་ཅིག་འཚོལ་གནང་མས་ཟེར། མ་པ་ལས་མ་ཐོབ་ཟེར། ད་རེས་མ་པ་ལས་སི་ཛན་དང་ཕོལ་སི་ཛན་ཟེར་སེབ་ང་བཅས་ར་དབྱིན་ཟླ་དགུ་པ་དང་བཅུ་པའི་གི་ནང་འཁོད་ཨིན་ལགས། དགུ་བཅུ་བཅུ་གཅིག་ནང་འཁོད། འདི་ནང་ལས་ཁོང་མགྱོནམ་མ་ཐོབ་པའི་སྒང་ལས་ཏེ་ལྟ་བཤལ་གྱི་ས་གོ་ནང་ལུ་ཏེ་གནས་སྟངས་འདི་ཅོག་ར་མ་འགྱོ་བའི་ག་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་རྒྱལ་ཁབ་ལུ་འོང་འབབ་ཧེ་མ་བི་པི་ང་བཅས་ར་གི་འབྲུག་གློག་མེ་ལས་འཛིན་བ་ལྷགཔ་སྦེ་ཕུལ་མི་གི་ད་རེས་ཕུལ་དོ་ཅིག་ཕུལ་ནི་མེདཔ་ད་ལུ་འདི་གི་གནས་སྟངས་འདི་ཅོག་ར་མ་འགྱོ་བས་ཟེར་ཞུ་ནི་ཨིན་ལགས། ཨ་ནི་ཅིག་ཞུ་ནི་ཨིན་ལགས། སྐར་ཆ་10ཐམ་ཅིག་འདུག་ལགས། མ་པ་གཞན་མི་ལགས། ད་འདི་བཟུམ་སྦེ་ད་ང་བཅས་ར་གི་ད་ང་ར་ཁག་འབགཔ་ཅིག་ཨིན་ལགས། ཁག་འབག་པའི་གི་ཅ་ལ་རོ་མེ་ཊི་རི་ཡལསི་ལགས། མར་ཕུན་ཚོགས་གླིང་ལས་བཏོན་དགོ་པ་ཅིན་ག་དེ་ཅིག་དཀའ་སྡུག་དང་དཀའ་ངལ་འགྱོ་ཡི་ལགས། ཡར་དངུལ་མེད་པའི་ལོ་མར་ཨའི་སི་མེད་པའི་ལོ་ཟེར་ཨ་ནི་བཟུམ་གྱི་དཀའ་ངལ་སྐྱིད་སྡུག་ཏེ་ཐད་རི་བ་རི་ཨ་ནི་བཟུམ་ལྟ་བཤལ་དང་བཟོ་སྐྲུན་ནང་འགྱོ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་འབྲུག་མཐུན་སྒྲིལ་གྱི་ཁ་ཐུག་ལས་ཡང་ཏེ་ནཱ་ལས་མར་གསལ་ཞུ་ཕུལ། དེ་གུ་ལུ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ད་ནཱ་ལས་མར་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་པས་ཞུ་ནི། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལྟ་བ་དང་གཞི་རྩ་གུ་ལུ་ཏེ་སྐར་མ་4གི་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ད་རེས་སྐུ་མགྲོན་གཙོ་བོ་སྦེ་བྱོན་གནང་མི་ བུམ་ཐང་རྫོང་བདག་གིས་དབུ་གཙོས་པའི་འགོ་དཔོན་གཞན་ཚུ་དང་དེ་ལས་བུམ་ཐང་སྡེ་བཞི་གི་མི་སེར་ཚུ་དང་ལྷག་པར་དུ་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་གཟིགས་མི་དང་གསན་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། བློ་གསར་སློབ་རིམ་ལས་འགོ་བཙུགས་ཏེ་མཐོ་རིམ་ཤེས་ཚད་ཚུན་ཚོད་འབྲུག་གཞུང་གི་བཀའ་དྲིན་ལས་སྦྱང་ནི་གི་གོ་སྐབས་ཐོབ་ཅི་ལགས། ད་འབྲུག་གཞུང་ལུ་བཀའ་དྲིན་བསམ་དགོ་པས་ཟེར་མནོ་སྟེ་ད་བསམ་དགོ་པས་ཟེར་ད་རིས་བསམ་རུང་ད་རིས་ཨིན་པས་ཟེར། ག་ཅི་འབད་རུང་འབད་ཚུགས་པའི་གི་ནམ་དུས་ལུ་འབྲུག་གཞུང་ལུ་ཕྱག་ཅིག་ཞུ་དགོ་པས་ཟེར། གཞུང་ལུ་ཕྱག་ཞུ་དགོ་པས་ཟེར་གདོང་ཁར་ཐོན་ཡི་ལགས། ད་དུས་ཅི་སྲིད་ཚོགས་ཐེངས་བཞི་པའི་གི་ནང་ལུ་བུམ་ཐང་རྫོང་ཁག་ཆུ་སྨད་ཨུ་ར་གི་འདེམས་ཁོངས་ནང་ལས་བསོད་ནམས་རྒྱ་མཚོ་ང་གིས་འདེམས་ངོ་སྦེ་གདོང་ཁར་ཐོན་ཡི་ལགས། ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་སྦེ་ཐོན་དགོ་མི་གི་རྒྱུ་མཚན་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ལགས། དང་པ་ར་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་ག་ནི་བ་ལེགས་ཤོམ་ཡོདཔ་མ་ཚད་འདས་པའི་གི་གཞུང་སྐྱོང་མི་གི་སྒང་ལུ་ཡང་སྲིད་འཛིན་གྱིས་དབུ་གཙོས་པའི་གི་བློན་པོ་ལྷན་རྒྱས་དྲག་ཤོས་ཚུ་གིས་ཅི་ལྕོགས་གང་ལྕོགས་སྦེ་རང་གི་ཨིན་ཟེར་ཚུར་འཐེན་ནི་མེད། རོགས་ཀྱི་ཨིན་ཟེར་ཕར་ཕུལ་ནི་མེད། རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ས་མཐོངམ་ལས་ང་ར་ཡང་སྤྲོ་བ་དང་ཡིད་ཆེས་སྦོམ་བྱུངམ་ལས་ཏེ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་སྦེ་ནཱ་བུ་གི་གདོང་ཁར་ཐོན་ཡི་ལགས། ད་འབྲུག་མཉམ་རུབ་ཚོགས་པའི་གི་རྩ་བ་དང་གཞི་རྩ་གདམ་ཁ་རང་གི་རྒྱལ་ཁབ་མི་སེར་རང་གི་རྒྱལ་ཁ་རང་གི་མི་སེར་ཟེར་འདི་དང་ལྟ་སྟངས་འདི་ཡོདཔ་དང་མེདཔ་གི་ཁྱད་པར་ཉུང་སུ་བཟོ་ནི་འདི་འབྲུག་མཉམ་རུབ་ཚོགས་པའི་གི་ལྟ་བ་དང་གཞི་རྩ་ཨིན་པས་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཞུ་བ་ཅིན་ལགས། རྒྱལ་ཁབ་ནང་གི་ནདཔ་འདི་ཚུ་སྨན་བཅོས་སྤུས་ཚད་དང་ལྡན་ཏོག་ཏོ་སྦེ་ཕུལ་ནི་གི་ཁས་བླངས་ཡོད་ལགས། ད་སོ་ནམ་གྱི་ནང་ལུ་འབད་བ་ཅིན་ལྕགས་ཀྱི་རཝ་རྐྱབ་ནི་འདི་ཚུ་འཕྲོ་མཐུད་སྦེ་ར་ཕུལ་ནི་གི་ཁས་བླངས་ཡོད་ལགས། ད་ཤེས་རིག་གི་འབད་བ་ཅིན་ཏེ་ལྟོ་མ་ཐོབ་ས་ལུ་ལྟོ་ཐོབ་ནི་བཟོ་ནི་གི་ཁས་བླངས་ཡོད་ལགས། ད་འདི་གིས་མ་ཚད་པར་ཁྲོམ་སྡེ་ནང་ལུ་ཏེ་ཁྲོམ་སྡེ་ནང་ལུ་ལྟོ་ཐོབ་ཡོད་སློབ་གྲྭ་ཁག་གསུམ་བཞི་དེ་ཅིག་ཏེ་སྡོད་ནི་ཡོད་པའི་གི་སློབ་གྲྭ་ལུ་ཏེ་བཟོ་ནི་གི་ཁས་བླངས་ཡོད་ལགས། དེ་ལས་སོ་ནམ་གྱི་ནང་ལུ་ད་ཞིང་ཆུ་དང་སྒོ་ཁྱི་དང་འཁྲིལ་བའི་གི་ལས་སྣ་གཞན་གྱི་དོན་ལུ་ཏེ་གྲོགས་རམ་ག་དེ་དྲག་དྲག་འབད་ནི་ཟེར་ཡོད་ལགས། སྐར་མ་ཧ་ལམ་ཕྱེད་དང་གཉིས་དང་ད་སོ་ནམ་པ་ཚུ་ལུ་གཏའ་མ་དང་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་ཡང་གནང་ནི་གི་ཁས་ལེན་འདི་ཡོད་ལགས། ཏེ་གློག་ཤུགས་ཀྱི་ལཱ་ཚུ་འཕྲོ་མཐུད་སྦེ་འབད་དེ་གློག་མེ་མེ་ག་ཝཊ་3000་དང་སོ་ལར་གྱི་བརྟེན་པའི་གི་གློག་ཤུགས་མེ་ག་ཝཊ་500་གློག་མེ་གི་འཕྲུལ་ཁང་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས། ད་ནཱ་གིས་ལོག་ཅི་ལོག་ཅི་ར་མཚམས་འཇོག་འབད་དེ་གིས་སྦེ་དེ་མེན། ད་ཨ་ནི་འབད་བ་ཅིན་ད་ཨ་ནེམ་ཅིག་སྦེ་བཞག་ཞིནམ་ལས་ཏེ་གོ་སྐབས་འདི་ང་བཅས་ངོ་ཚབ་གཞན་མི་ཚུ་ལུ་དྲི་བ་བཀོད་ནི་གི་ནང་ལུ་ཕུལ་གེ་ཟེར་ཞུ་ནི། ལགས། ད་དུས་ཚོད་སྐར་མ་དྲུག་གི་དུས་ཚོད་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ནཱ་ལས་ང་བཅས་ངོ་ཚབ་ཚུ་ལུ་ཏེ་དྲི་བ་གི་གོ་སྐབས་འདི་ཕུལ་གེ་ཟེར་ཞུ་ནི། ད་ད་ལྟོ་མཉམ་རུབ་ཚོགས་པའི་ཁ་ཐུག་ལས་གསལ་ཞུ་ཕུལ་མི་འདི་གུ་ལུ་ཏེ་ངོ་ཚབ་ཚུ་གི་ཁ་ཐུག་ལས་འདི་ནང་ལུ་དྲི་བ་ཡོད་པ་ཅིན་ལགས་ཕྱག་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས། ད་ཨ་ཅོ་ལུ་གཞས་མེད་ཕན་བདེ་ལུ་གླུ་མེད་པའི་དྲི་བ་མི་བཏུབ་པས། ད་ང་རའི་ཁ་ཐུག་ལས་དྲི་བ་ཆུང་ཀུ་ཅིག་ཕུལ་བ་ཅིན་ད་ང་བཅས་ར་འབྲུག་མཉམ་རུབ་ཚོགས་པ་འདི་གཞུང་སྐྱོང་སྦེ་ཐོབ་དགོ་མི་འདི་ར་ཅིག་2018་ཀྱི་ཏེ་ཁས་བླངས་གསལ་བསྒྲགས་འདི་ག་ཅི་མཛད་གནང་ཡི་ཟེར་བ་ཅིན་ང་བཅས་ར་ཝའི་ཕའི་གི་ཞབས་ཏོག་འདི་འབྲུག་རྒྱལ་ཁབ་ག་ཏེ་ལས་ཏེ་སྟོང་པ་སྦེ་ཐོབ་ཚུགསཔ་སྦེ་བཟོ་ནི་ཟེར་མི་འདི་ཁས་བླངས་གསལ་བསྒྲགས་འདི་ཕུལ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གཞུང་སྐྱོང་ཡང་ཐོབ་ཅི། གཞུང་སྐྱོང་ཐོབ་པའི་གི་རྗེས་སུ་ཏེ་ཨ་ནི་ཁས་བླངས་འདི་གྲུབ་ཅི་ག་མ་གྲུབ་ག་ཏེ་ཨ་ནི་ཅིག་ཏེ་ད་མི་མང་ཡོངས་ལུ་གསལ་ཚུགས་པ་ཅིན་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ་ལགས། ད་འདས་པའི་གི་གཞུང་སྐྱོང་མི་གི་སྒང་ལུ་ངེ་ཝའི་ཕའི་གི་ཁས་ལེན་འབད་ནུག་ལགས། ཁས་བླངས་གསལ་བསྒྲགས་ཕུལ་ནུག་ལགས། ད་ཁས་བླངས་གསལ་བསྒྲགས་ཕུལ་ཏེ་ཏེ་སི་ཀུལ་དང་སློབ་གྲྭ་དང་རྒེད་འོག་ལྟེ་བ་དང་དེ་ལས་ཨར་ཨེན་ཨར་འདི་ཚུ་ནང་ག་ར་ལུ་ཝའི་ཕའི་གནང་ནུག་ལགས། འདི་གིས་མ་ཚད་པར་མ་པ་ང་ར་གི་ཆ་རོགས་འདི་ཚུ་གིས་འདི་མི་གསུངམ་མས་ལགས། ད་ང་ར་གིས་ཨ་ནེ་སྦེ་བལྟཝ་ད་འདི་ད་ཧེ་མ་གཞུང་གཉིས་པ་གིས་ང་བཅས་ར་བའུ་ཅར་ད་ཏི་རུ་50་གི་བའུ་ཅར་རི་ཅཱརཇ་འབདཝ་ད་ལུ་ཏེ་བརྒྱ་ཆ་5་བཏོན་ནི་ཡོད་ལགས། དེ་ཡང་ང་བཅས་ཀྱི་གཞུང་གིས་གཞུང་སྐྱོང་པའི་གི་སྒང་ལུ་ཆ་མེད་བཏང་ད་ཡི་ལགས། དེ་གིས་མ་ཚད་བའུ་ཅར་ཌ་ཊ་རི་ཅཱརཇ་འབདཝ་ད་ཡང་ཏེ་ ཧེ་མ་འབད་བ་ཅིན་ཏི་རུ་107དེ་ཅིག་ཐོབ་ལགས། ཏེ་དེ་ལས་ང་བཅས་གཞུང་ང་བཅས་སྡེ་པའི་གཞུང་སྐྱོང་བའི་གི་སྒང་ལུ་ཏེ་ལོག་ཐབས་སྦེ་གནང་ཡི་ལགས། ཏེ་ང་གིས་འབད་བ་ཅིན་འདི་གིས་ར་འཐུས་པས་ཟེར་མནོཝ་མས་ལགས། ཝའི་ཕའི་འདི་ལགས། ལགས་ལགས། ད་ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས་ལགས། མཐུན་སྒྲིལ་ཁ་ཐུག་ལས་ལགས། ལགས་ལགས། ད་ལྟོ་ལཱ་འབད་འཕྲོ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ང་བཅས་ར་གི་འདེམས་ཁོངས་ཀྱི་ས་གོ་ནང་འབད་རུང་ད་རིས་དགེ་རྩ་སྤྱི་འོག་ནང་ལུ་ལགས་ཁོང་གི་དྲ་མིག་གི་ར་བ་འདི་ལགས། ཏེ་ཀི་ལོ་མི་ཊར་3དེ་ཅིག་བཀོ་ནུག་ལགས། ནཱ་ལས་ཕར་འཕྲོ་མཐུད་དེ་ག་དེ་སྦེ་འབད་ནི་ཨིན་ན་གཅིག་དང་དེ་ལས་ད་རིས་རྒྱལ་ཁབ་ཏི་རུ་མེད་པའི་གི་ནམ་དུས་ལུ་མས་ཟེར་ཞུ་ནི་ཨིན་ལགས། ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་ཏེ་དྲ་མིག་འདི་ཕུལ་ནི་སྦེ་ར་ཡོད་ལགས། དེ་འབདཝ་ད་ལུ་ད་རིས་དགེ་རྩ་ལུ་ཕུལ་མི་གི་ཡོདཔ་ཅིག་འབུམ་50སྐོར་ཅིག་བཞག་སོང་ལགས། ཀི་ལོ་མི་ཊར་3དེ་ཅིག་ནང་ལུ། ང་བཅས་འབད་བ་ཅིན་ཀི་ལོ་མི་ཊར་5ནང་ལུ་ཡོདཔ་ཅིག་སྟོང་ཕྲག་17དེ་ཅིག་ལས་བརྒལ་མི་འགྱོ་ལགས། ཨ་ནི་ཅིག་ཁ་གསལ་ཅིག་ནཱ་གིས་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་མཉམ་རུབ་ཚོགས་པའི་གི་ཁས་ལེན་ཕྱག་ལཱ་གནང་མི་འདི་ལུ་ཡིད་ཆེས་དང་ཏེ་དད་པ་བསྐྱེད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ཀྱིས་འདི་འཕྲོ་མཐུད་སྦེ་ར་ཕུལ་ནི་ཨིན་ལགས། ད་དེ་འབདཝ་ད་ང་བཅས་ཀྱིས་འགྱོ་མི་གི་ཟད་འགྲོ་ལས་ནཱ་བུ་གིས་གནམ་མེད་ས་མེད་ཉུངམ་སྦེ་བཏང་ནི་མས། འདི་ལུ་སྤུས་ཚད་མེད་མི་ཅིག་ཡོད་པ་ཅིན་འདི་ཕན་མི་ཐོགས་ལགས། ད་སྤུས་ཚད་ཡོད་མི་ཅིག་ར་ཏེ་གནང་སྟེ་བཀའ་དྲིན་བསྐྱང་དགོ་ལགས། ལགས། ལགས། བུ་ཊཱན་རྟེན་འབྲེལ་ཁ་ཐུག་ལས་ལགས། ད་ང་བཅས་ར་མི་རྣམས་ཀུན་གྱིས་ཤེས་ཟེར་ཞུ་ནི་སྨོ་ལགས། ང་བཅས་རྒྱལ་ཁབ་ཀྱི་དཔལ་འབྱོར་ཡར་འཕར་བཏང་ནི་གི་དོན་ལུ་ཏེ་ང་བཅས་ཀྱི་པ་རའི་ཝེཊ་སེཀ་ཊརསི་འདི་ཚུ་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་ང་བཅས་ཀྱི་པ་རའི་ཝེཊ་སེཀ་ཊརསི་འདི་ཚུ་ཡར་རྒྱས་བཏང་ནི་གི་དོན་ལུ་ཏེ་ནཱ་བུ་གི་འཆར་གཞི་ནང་ག་ཅི་ར་ཚུད་དེ་ཡོད་ག་འདི་ཅིག་མདོར་བསྡུས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་སྒེར་སྡེ་ནང་ལཱ་འབད་ནི་འདི་གིས་ཏེ་ནཱ་གིས་དྲི་བ་ཨ་ནི་སྦེ་བཀོདཔ་ད་ཧེང་སྐལ་ར་སེམས་དགའ་ཡི་ལགས། ད་སྒེར་སྡེ་འདི་ཚུ་ལུ་ང་བཅས་མཉམ་རུབ་ཚོགས་པ་གིས་ཅི་ལྕོགས་གང་ལྕོགས་སྦེ་ག་དེ་དྲག་དྲག་ལེགས་ཤོམ་འབད་ནི་སྦེ་ཁས་ལེན་ཡོད་ལགས། ད་ག་ཅི་སྡེ་པའི་གཞུང་སྐྱོང་པའི་སྒང་ལུ་ཏེ་ཀོ་བིཌ་ཀྱིས་འབད་སྦེ་ནཱ་བུ་ལུ་ལཱ་ག་ཅི་ལོ་ལཱ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་ལགས། ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། ལགས། དམངས་གཙོ་ཚོགས་པ་ཁ་ཐུག་ལས་ལགས། བཀའ་དྲིན་ཆེ། ཏེ་མ་པ་འདི་བདེན་རྫུན་ག་དེ་སྦེ་ཨིན་ན་མ་ཤེས། ཏེ་ང་ར་གིས་གོ་དོ་བཟུམ་འབད་བ་ཅིན་མ་པ་ནཱ་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་ཟེར་རུང་ཏེ་ཡོདཔ་དང་མེད་ཀྱི་བར་ན་ཏེ་ཁྱད་པར་མེདཔ་སྦེ་བཟོ་ནི་སྦེ་ཏེ་གཞུང་སྐྱོངམ་ད་ལུ་དེ་སྦེ་འགོ་བཙུགས་ཡི་ཟེར་ཞུ་ནི། ཏེ་ང་ར་གོ་དོ་བཟུམ་འབད་བ་ཅིན་ལ་ལུ་ཅིག་གནམ་མེད་ས་མེད་ཕྱུགཔོ་ཡར་སོ་ནུག་ལོ། ཏེ་ལ་ལུ་ཅིག་སྤྱང་ཀ་འགྱོ་བའི་ལོ་རྒྱུས་འདུག། ད་འདི་ཚུ་བདེན་རྫུན་ག་དེ་སྦེ་ཨིན་ན་མ་ཤེས། ཏེ་འདི་ང་ར་གི་གོ་གོ་ཅིག་ར་ཨིན། ཏེ་འདི་ལུ་ནཱ་གིས་ཏེ་འབད་བ་ཅིན་བདེན་ག་མི་བདེན་ག་ཏེ་གསུང་གནང་ད། བདེན་ཟེར་བ་ཅིན་བདེན་མི་གི་ཁུངས་ཅིག། ཏེ་མི་བདེན་ཟེར་བ་ཅིན་མི་བདེན་མི་ཁུངས་ཅིག། ཏེ་ང་བཅས་ལུ་གསུང་གནང་ད་ཞུ། ཡ་དྲག་ཤོས། ནཱ་ཡོདཔ་དང་མེད་པའི་ཁྱད་པར་མེདཔ་བཟོ་ནི་མེན་ལགས། ང་བཅས་ཉུང་སུ་བཟོ་ནི་ཟེར་ཁས་ལེན་འབད་ཡི་ལགས། མ་པ་ད་ལོག་ཞུ་དགོ་པས། ང་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་narrowing the gap ཟེར་སླབ་མས། ད་ང་བཟུམ་ཅིག་ལུ་ང་ཕྱུགཔོ་མེན་ཁྱོད་སྤྱང་ཀ་མེན། ད་ང་བཅས་གཉིས་ཀྱི་བར་ན་ལུ་སྨོ་ཁེ་ཕན་མེདཔ་སྦེ་བཟོ་ནི་གི་ཨིན་མས་མེན་ན། Narrowing the gap ཟེར་མི་འདི། ལགས་སོ་ལགས། ཏེ་ངེའི་དྲི་བ་འདི་སོ་སོ་ཨིན་མས། ང་གོ་བ་ཅིན་ལ་ལུ་ཅིག་ཕྱུགཔོ་ཡར་སོ་ནུག་ཟེར། ལ་ལུ་ཅིག་སྤྱང་ཀ་ཡར་སོ་ནུག་ཟེར་གོ་ཡི། ངེའི་དྲི་བ་འདི་ཐད་ཀར་དུ་ཨ་ནི་ལགས། ཨ་ནི་གསུང་གནང་ད། དྲག་ཤོས་ཀྱིས་ཧེ་མ་གསུང་ནི་འདི་ཡོདཔ་དང་མེདཔ་ཀྱི་ཁྱད་པར་མེདཔ་སྦེ་བཟོ་ནི་ཟེར་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་གིས་འབད་བ་ཅིན་ཡོདཔ་དང་མེདཔ་ཀྱི་ཁྱད་པར་ཉུང་སུ་བཟོ་ནི་ཨིན་ཟེར་ལགས། ད་ཕྱུགཔོ་འདི་ཚུ་ཕྱུགཔོ་ཡར་སོ་ནུག་ཟེར་མས་སྨོ་ལགས། ད་སྤྱང་ཀ་འདི་ཚུ་སྤྱང་ཀ་སྦེ་ར་ལུས་ནུག་ཟེར་མས་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱིས་ཏེ་ཡོདཔ་དང་མེདཔ་ཁྱད་པར་ཉུང་སུ་བཟོ་ནི་ཟེར་མི་ཞུ་མི་འདི་ར་ཨ་ནི་ལགས། ད་ནི་ཁྱད་པར་བཟོ་བཟོ་གི་དཔྱེ་ཅིག་ཡོད་པ་ཅིན་ཟེར་མས་ལགས། ལགས། ངོ་ཚབ་ཀྱི་ཁ་ཐུག་ལས་ད་ག་དེ་སྦེ་བཟོ་དོ་ཡི་ག་ཟེར་ཨ་ནི་ཁྱད་པར་ཅིག། ཅིག་ཡོད་ལགས། ཅིག་ལེ་ཤ་ཡོད་ལགས། ད་དཔྱེ་འདི་ག་དེ་སྨོ་ཟེར་བ་ཅིན་ད་ང་བཅས་མཐའ་ཟུར་ནང་སྡོད་མི་འདི་ཚུ་ལུ་གསོ་བའི་གི་ཞབས་ཏོག་འདི་ཚུ་ཐོབ་མ་ཚུགས་ལགས། ད་གསོ་བའི་གི་ཞབས་ཏོག་ཐོབ་ནི་གི་དོན་ལུ་ཧེ་མ་ར་ཕར་མཐའ་ཟུར་ནང་འབད་བ་ཅིན་ད་མེ་ར་སག་སྟེང་བཟུམ་ཅིག་དཔེ་བཞག་པ་ཅིན་ཏེ་གཡག་བཙོང་དགོ་པས་ལགས། གཡག་ཡན་ས་གཡག་བསད་དགོ་པས་ལགས། དེ་ལས་ཤ་བཙོང་སྦེ་ཟད་འགྲོ་བཟོ་དགོ་པས་ལགས། ད་ཟད་འགྲོ་བཟོ་ཞིནམ་ལས་དེ་ལས་ཐིམ་ཕུག་འགྱོ་དགོ་པས་ལགས། ད་ཐིམ་ཕུག་ལྷོད་དེ་གིས་ཟད་འགྲོ་མ་ཧེ་སོབ་བཏང་སྟེ་འབད་རུང་གསོ་བའི་གི་ཞབས་ཏོག་ལེགས་ཤོམ་སྦེ་མི་ཐོབ་པས་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱི་གསོ་བའི་ཞབས་ཏོག་འདི་ཐེམ་ཐད་ཀ་ལས་ཕར་བཀལ་ཡི་ལགས། འདི་གིས་བཏུབ་ག་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ད་ལྟོ་འདི་ནང་ང་བཅས་ར་ངོ་ཚབ་ཚུ་གི་བར་ན་གི་དྲི་ལན་གྱི་ལས་རིམ་འདི་དེ་ཅིག་སྦེ་སོངམ་ཨིན་པས་ཟེར་ཞུ་ནི། ད་ནཱ་ལས་མར་ དྲི་བ་བཀོད་ནིའི་གོ་སྐབས་འདི་ང་ལུ་མས་ལགས། ང་ལུ་སྐར་མ་གཉིས་ཀྱི་དྲི་བ་བཀོད་ནིའི་གོ་སྐབས་ཡོད་ཞུ་ནི། ད་ང་རའི་ཁ་ཐུག་ལས་དྲི་བ་བཟུམ་ཅིག་འབད་བ་ཅིན་ད་མ་པ་ད་ཅི་ནཱ་གིས་གསུངམ་ཨིན་པས། ད་ང་བཅས་ར་ཤེས་རིག་གི་སྤུས་ཚད་དང་འདི་ཚུ་ཡར་རྒྱས་གཏང་ནི་གི་དོན་ལུ་ད་སློབ་གྲྭ་ཚུ་ནང་ལས་ཕར་ལྟོ་ཐོབ་སྦེ་བཟོ་དོ་ཟེར། ད་ལྟོ་ཐོབ་སྦེ་བཟོ་མི་འདི་གིས་ག་ཅི་ཤེས་རིག་གི་སྤུས་ཚད་འདི་ག་དེ་སྦེ་ཡར་རྒྱས་འགྱོ་ནི་ཨིན་ན་ཨ་ནི་གི་ཅིག་གསལ་བཤད་གནང་ཚུགས་པ་ཅིན་ལགས། ཡར་རྒྱས་འགྱོ་འོང་ལགས། ལགས། ཐད་ཀར་དུ་འགྱོ་འོང་ལགས། འདི་ཡང་ག་དེ་སྨོ་ཟེར་བ་ཅིན་འདི་སྨོ་ལགས། ད་ཁྱིམ་ནང་འབད་བ་ཅིན་ཧེ་མ་ཨ་ནཱ་ཕམ་ལེགས་ཤོམ་འདི་ཚུ་ཉིནམ་ཉིནམ་གཅིག་ར་ལཱ་འབད་འུ་སྡུག་ཐང་ཆད་འབད་ནི་འདི་གིས་དྲོ་པ་ལོང་མི་ཚུགས་ལགས། དེ་ལས་འཕྲལ་འཕྲལ་ཨ་ལུ་འདི་ཚུ་ལྟོ་མེད་པར་འགྱོ་འོང་ལགས། ལྟོ་མེད་པར་འགྱོཝ་ད་ལུ་ཨ་ལུ་འདི་ཚུ་གིས་སློབ་ཁང་ནང་ལུ་སློབ་དཔོན་གྱིས་དཔེ་ཆ་སྟོནམ་ད་ལུ་ལེགས་ཤོམ་སྦེ་འབད་མི་ཚུགས་ལགས། གཉིད་དུ་རྐྱབ་ནི་ཡོད་པ་ལུ་ལྟོ་བཀྱེ་ནི་ཡོད་པ་ལུ་ཏེ་གནམ་མེད་ས་མེད་དྲན་པ་བཟུང་སྟེ་དཔེ་ཆ་ལྷབ་མི་ཚུགས་ལགས། ད་དཔེ་ཆ་ལྷབ་མ་ཚུགསཔ་ད་ར་ཏེ་ཨ་ལུ་འདི་ཕེལ་ཐོན་འོང་ལགས། ཏེ་ཕེལ་ཐོནམ་ད་ར་དཔལ་འབྱོར་ཡང་མར་ད་འགྱོ་འོང་ལགས། དེ་ལས་ག་ཅི་གི་ཐད་ཁར་ལས་འབད་རུང་མར་ད་འགྱོ་འོང་ལགས། ལགས་སོ། ལགས། ལགས་སོ། ཅིག་ནཱ་ཡང་ད་ཅི་ང་བཅས་ར་སྨན་བཅོས་ཀྱི་སྤུས་ཚད་འདི་ཚུ་ལེགས་བཅོས་འབད་ནི་ཨིན་ཟེར་བའི་གི་ད་ཅི་གསལ་བརྡ་ཅིག་དེ་སྦེ་གནང་སྟེ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་སྨན་བཅོས་ཕུལ་མི་འདི་ཚུ་སྤུས་ཚད་མེདཔ་བཟུམ་སྦེ་ཏེ་ཧེ་མ་འདས་པའི་གཞུང་ཚུ་གི་ཁ་ཐུག་ལས་སྨན་བཅོས་ལེགས་ཤོམ་སྦེ་མ་ཕུལཝ་བཟུམ་གྱི་ཚོར་སྣང་ཡང་འབྱུང་སྲིད་ནི་མས་པ་ལགས། ཨིན་རུང་ཏེ་ད་ལས་ཕར་ད་མཉམ་རུབ་ཚོགས་པ་གི་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་སྨན་བཅོས་ལེགས་བཅོས་ཟེར་ག་བཟུམ་ཅིག་ལེགས་བཅོས་འབད་དེ་ཕུལ་ནི་ཨིན་ན་ད་རེས་ལྷགཔ་ག་དེ་ཕུལ་ནི་ཡོད་ག། ལགས་སོ་ལགས། ད་ཅི་བཟུམ་སྦེ་ར་ཨིན་ལགས། འཕྲོ་མཐུད་སྦེ་ར་ལེགས་ཤོམ་སྦེ་ཕྱག་ཞུ་ནི་ཨིན་ལགས། ཞབས་ཏོག་ཕུལ་ནི་ཨིན་ལགས། ལགས། ད་འཕྲོ་མཐུད་ཟེརཝ་ད་ཏེ་ད་ཁྱོད་ཀྱིས་ཧེ་མ་གི་འཕྲོ་མཐུད་མེནམ་བཟུམ་སྦེ་གསུངས་དེས་པ་ལགས། ད་ཅི་གི་འདི་ནང་ལུ་ད་ད་རེས་ཀྱི་འདི་ནང་ལེགས་བཅོས་འབད་ནི་ཟེརཝ་ད་ལུ་ད་བསྒྱུར་བཅོས་རྐྱབ་ནི་གི་བཟུམ་ཅིག་སྦེ་དགོངམ་མས་པ་ལགས། ད་ཨ་ནི་འབདཝ་ད་ལུ་ཧེ་མ་གི་སྐྱོན་ག་ཅི་ག་ཅི་ཡོདཔ་ཨིན་ན་ད་ད་ལས་ཕར་ལེགས་བཅོས་ཅིག་ག་དེ་སྦེ་གནང་ནི་ཨིན་ན་ཨ་ནི་ཅིག་ད་ང་བཅས་མི་སེར་གྱིས་མཁྱེན་དགོཔ་ཁག་ཆེ་ལགས། ཐུགས་བདེན་ཐུགས་བདེན་ལགས། ད་ཧེ་མ་མེད་མི་འདི་ཚུ་ལགས། ད་རིས་ནངས་པ་ང་བཅས་ཀྱིས་གསརཔ་ལེ་ཤ་བཙུགས་ཡི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་མེད་མི་གི་ཞབས་ཏོག་ཕུལ་ས་མེད་མི་ད་ཕྱི་རྒྱལ་ལས་ཕར་འགྱོ་དགོ་མི་ད་རྒྱ་གར་གཞུང་ནང་འགྱོ་དགོ་མི་འདི་ཚུ་ད་འགྱོ་མ་དགོ་པར་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ར་ཐོབ་ནི་གི་གོ་སྐབས་ཡོད་ལགས། ད་བཟོ་ཡང་བཟོ་ཡི་ལགས། ཐོབ་ནི་ཡང་ཡོད་ལགས། ལགས། ལགས་བཀའ་དྲིན་ཆེ། ད་སྐར་ཆ་ལྔ་དང་གཅིག་ར་མས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་དྲི་བ་ལོགས་སུ་སྦེ་ཞུ་བར་དུས་ཚོད་མིན་ནུག། ད་ང་བཅས་ར་མཉམ་རུབ་ཚོགས་པའི་ཁ་ཐུག་ལས་དེ་ནང་ལས་གསལ་ཞུ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནཱ་ལས་མར་ང་བཅས་ར་གི་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་གསལ་ཞུ་འབད་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་སྐར་མ་བཞི་གི་ཏེ་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ད་རིས་ང་བཅས་ར་མི་མང་རྩོད་བསྡུར་གྱི་ལས་རིམ་ནང་ཏེ་བྱོན་གནང་མི་ཏེ་ང་བཅས་ར་རྫོང་ཁག་བཙག་འཐུ་གི་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་ཉེ་བློན་འགོ་དཔོན་གདན་ཞུ་འགོ་དཔོན་ག་ར་ནཱ་བྱོན་མི་ཚུ། ལྷག་པར་དུ་ཏེ་ང་བཅས་ར་འབྲུག་མི་ཡོངས་འབྲུག་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་མི་ཏེ་ང་ར་ཆུ་སྨད་ཨུ་ར་གི་འདེམས་ཁོངས་ཀྱི་མི་སེར་ཚུ་ལུ་ཏེ་ང་ར་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱི་ཁ་ཐུག་ལས་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་ར་འབྲུག་ནང་འཁོད་ནང་ལུ་ཏེ་གདོང་ལེན་དང་དཀའ་ངལ་ལེ་ཤ་ར་བྱུང་སྟེ་འདུག་ཟེར་ཞུ་ནི་ལགས། དེ་ཡང་གཙོ་བོ་ར་ང་བཅས་ར་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་མེདཔ་ལས་བརྟེན་ཏེ་ཏེ་ད་རེས་ནངས་པ་ཏེ་གདོང་ལེན་རྩུབ་ཆེན་ཅིག་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ལཱ་གཡོག་མེད་པའི་གི་དཀའ་ངལ་ཨིན་པས་ཟེར་ཞུ་ཡི་ལགས། ད་ལཱ་གཡོག་འདི་གོ་སྐབས་ང་བཅས་ར་འབྲུག་ནང་མེད་ནི་འདི་གིས་ར་ཏེ་ད་ང་བཅས་ར་ན་གཞོན་འབད་རུང་ཏེ་གཡོག་ཚུགས་མི་ཚུ་ག་ར་ང་བཅས་ར་རྒྱལ་ཁབ་སྤངས་ཏེ་འགྱོཝ་མས་ཟེར་ཞུ་ཡི་ལགས། ན་གཞོན་8400ལྷགཔ་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་མིན་འདུག་ཟེར་ཞུ་ནི་ལགས། ད་འདི་ཚུ་ག་སྨོ་ཟེར་བ་ཅིན་མང་ཤོས་ར་འདི་གི་གྲས་ལས་ཏེ་ང་བཅས་ར་ཕམ་ཉམ་ཆུང་ཚུ་གི་ཨ་ལུ་ཚུ་ཨིན་པས་ཟེར་ཞུ་ཡི། ཏེ་མ་པ་རོགས་ཕམ་ཡོདཔ་ཅིག་དྲིན་ཅིག་ཡོད་མི་ཚུ་འདི་ཏེ་ད་ས་མ་ས་ཆ་རེ་ཡོད་མི་ཚུ་ས་རེ་ཏེ་བཏང་མ་ཚུགས། ལ་ལུ་ས་ཨ་ཙི་རེ་བཙོང་། ཏེ་ཨ་ལུ་ཚུ་ཕྱི་ཁར་བཏངམ་མས། དཔེ་ཆ་ལྟ་བར་ཡང་བཏང་ལཱ་འབད་བར་བཏང་སྦེ། དེ་འབདཝ་ད་ལུ་ང་བཅས་ར་ནཱ་ཏེ་ཉམ་ཆུང་གི་ཨ་ལུ་འདི་ཚུ་འདི་མ་པ་ལས་ད་དཔེར་ན་ཏེ་ད་དཔེ་ཆ་ལྟ་བར་འགྱོ་དགོ་པ་ཅིན་ཏེ་ད་རེས་ནངས་པ་IELTS ཟེར་མི་ཆོས་རྒྱུགས་ཅིག་རྐྱབ་ནི་འདུག། ད་ཉམ་ཆུང་འདི་ཚུ་གིས་འདི་ཕྱི་ཁར་འགྱོ་ནི་འདི་ཕར་བཞག། གནམ་གྲུ་ཊི་ཀཊ་ལོ་བི་ཟ་ལོ་ཟེར་མི་འདི་ཚུ་ཨ་ནི་ཊེསཊ་རྐྱབ་ནི་གི་མ་དངུལ་མེད་ནི་འདི་གིས་ཊེསཊ་ར་རྐྱབ་མ་ཚུགས་པར་འདུག་ཟེར་ཞུ་ནི། ད་གཞུང་ག་སྐྱོང་སྟེ་འབད་རུང་ཏེ་ད་ང་བཅས་ར་ཨ་ནི་ཨ་ལུ་ཉམ་ཆུང་ཚུ་གི་ཕམ་ཉམ་ཆུང་ཚུ་གི་ཨ་ལུ་ཚུ་ལུ་ཏེ་རྒྱབ་སྐྱོར་འདི་ཐད་ཀར་དུ་ཏེ་ཕུལ་དགོཔ་འདུག་ཟེར་ཞུ་ནི་ལགས། ད་ལྟོ་ང་ཁས་བླངས་གསལ་དྲགས་སྦེ་ཞུཝ་མེན། ད་ལྟོ་ང་བཅས་ར་ འབྲུག་ནང་ལུ་དཀའ་ངལ་ག་ཅི་ཡོདཔ་ཨིན་ན་འདི་དག་པ་ཅིག་ཞུ་ཡི་ཟེར། ཏེ་གསལ་བསྒྲགས་འདི་ལྟ་མ་ང་བཅས་ར་སྒྲིག་བཀོད་དང་མཇུག་བསྡུའི་ལས་རིམ་ནང་ཏེ་གོ་སྐབས་ཐོབ་པ་ཅིན་འདི་སྒང་ལུ་ཞུ་གེ་ཟེར་ཞུ་ནི་ལགས། ད་དཀའ་ངལ་ཚབས་ཆེན་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་ནང་ལུ་དཔལ་འབྱོར་གྱི་གནས་སྟངས་ཉམས་ནི་འདི་གིས་ང་བཅས་ར་སྐྱིན་འགྲུལ་ལོན་གྱི་ཨིན་ལགས། དེ་སྦེ་གི་གཞུང་གིས་མ་པ་རོགས་སི་ཨེསི་ཨའི་གི་དངུལ་ཁང་ཅིག་བཙུགས་ནུག། ཏེ་མ་བཏུབ་བཏུབ་སྦེ་སྐྱིན་འགྲུལ་ཡང་གནང་ནུག་ལགས། སྐྱིན་འགྲུལ་ཞུ་མི་ཚུ་ག་སྨོ་ཟེར་བ་ཅིན་ང་བཅས་ར་སོ་ནམ་ལཱ་འབད་མི་ཚུ། ང་བཅས་ར་ན་གཞོན་འདི་ཚུ། ཏེ་ཁོང་སྐྱིན་འགྲུལ་སྐྱེད་ཉུང་སུ་ཅིག་སྦེ་གཏའ་མ་བཙུགས་མ་དགོ་པའི་གི་སྐྱིན་འགྲུལ་ལེ་ཤ་ར་གནང་ནུག། དེ་བཀའ་དྲིན་ཆེ་ཟེར་ཞུ་ནི། དེ་འབདཝ་ལུ་ད་ལྟོ་གནས་སྟངས་ནང་ད་ལྟོ་གི་གནས་སྟངས་འདི་ག་དེ་ཅིག་གུ་ལྷོད་སོ་ནུག་ཟེར་བ་ཅིན་ཁོང་ལོན་ལེན་ཚརཝ་ཅིག་ཀོ་བིཌ་ཀྱི་ནད་ཡམས་ཅིག་ཐོན་བཅག་ཞིནམ་ལས་ཁོང་གིས་ཚོང་འབྲེལ་གྱི་ལཱ་རྩ་ལས་འབད་མ་ཚུགས་པས་ལགས། འབབ་ཁུངས་བཟོ་མ་ཚུགས་པས། ཨ་ནི་འབད་ནི་འདི་གིས་ཁོང་གིས་ཕར་ལོན་འདི་ཟླ་རིམ་ཟླཝ་ཟླ་རིམ་བཞིན་དུ་སྦེ་རྩ་ལས་བཏབ་མ་ཚུགས་པས་ལགས། ཨེམ་པི་ཨེལ་ནང་ཡར་སོ་ནུག། ནོན་པར་ཕོར་མིང་ལོན་ཟེར། ལ་ལུ་ཅིག་འདི་བཏབ་དོ་འོང་། ཨ་ནི་ཨེམ་པི་ཨེལ་ནང་འགྱོ་མི་ཚུ་ག་ར་ད་རེས་ནངས་པ་མར་ཁྲིམས་ཁང་ནང་འདུག་ལགས། ད་ད་རིས་གཞུང་གིས་ཨ་ནི་སི་ཨེསི་ཨའི་བེངཀ་ཟེར་མི་འདི་ཁ་བསྡམས་སྦེ་ཕར་ཏེ་ད་བི་ཌི་བི་ཨེལ་ང་བཅས་ར་འབྲུག་གོང་འཕེལ་གྱི་དངུལ་ཁང་གི་ད་གཅིག་ཁར་བསྡབ་ད་འདུག། ད་ལོན་གསརཔ་ཐོབ་ནི་འདི་ཕར་བཞག། ལྷན་ཐབས་ཀྱི་ལོན་ཡང་མ་ཐོབ་པར་སྡོད་སྦེ་ཏེ་ང་བཅས་ར་འབྲུག་པའི་ཏེ་ཚོང་ཆུང་བ་རྐྱབ་མི་ཚུ་ག་ར་དཀའ་ངལ་ཐོན་ཏེ་ཡོད་ལགས། ད་གཞུང་ག་སྐྱོང་སྟེ་འབད་རུང་ར་ཏེ་ཨ་ནི་ཚུ་ཡང་ང་བཅས་ར་གིས་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་དགོ་ལགས། ཁོང་ག་ར་ང་བཅས་ར་མི་འབྲུག་པའི་མི་སེར་ཨིན། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་སྐར་མ་དྲུག་གི་དྲི་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། ད་གཞན་མི་ངོ་ཚབ་ཚུ་གི་ཁ་ཐུག་ལས་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ལགས་ད་ལྟོ་གི་གསལ་ཞུ་འདི་གོ་ལགས། ལགས་འབྲུག་ཕུན་ཚོགས་པའི་ཁ་ཐུག་ལས་ལགས། ལགས་ལགས། ད་གཞན་ཆ་རོགས་མཉམ་རོགས་ཚུ་གིས་མེད་པ་ཅིན་ང་ར་གིས་གོ་སྐབས་ཅིག་ལེན་ཏེ་གིས་སྦེ་ཞུ་གེ་ལགས། ཏེ་ད་ད་ལྟོ་ང་བཅས་ར་གཞུང་གསུམ་པ་གི་སྐབས་སུ་ཏེ་དཔལ་འབྱོར་འདི་གནམ་མེད་ས་མེད་མར་ཉམས་ཏེ་འགྱོ་འགྱོ་གི་ལོ་རྒྱུས་ག་ར་གིས་དེ་སྦེ་ར་གསུངམ་མས་ལགས། ད་ལྟོ་ནཱ་ལས་གསལ་བཤད་གནང་མི་ངོ་ཚབ་ཀྱི་ཁ་ཐུག་ལས་འབད་རུང་དེ་སྦེ་ར་གསུངམ་མས་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་འབད་བ་ཅིན་ད་གཞུང་གསུམ་པ་གི་སྐབས་སུ་དཔལ་འབྱོར་གནས་སྟངས་འདི་ལེགས་ཤོམ་མེད་པ་ཅིན་གཞུང་གཉིས་པ་གི་སྐབས་སུ་ཕྱག་ལཱ་གནངམ་ད་ལུ་འཐུས་ཤོར་ཤོརཝ་མེན་ན་ཟེར། ད་གཞུང་གཉིས་པ་གི་སྐབས་ལུ་ལེགས་ཤོམ་མེད་པ་ཅིན་གཞུང་དང་པ་གིས་འཐུས་ཤོར་ཤོར། ད་གྲུབ་འབྲས་འདི་ཤུལ་མ་ཤུལ་མ་ཐོན་དགོ་པས་ང་བཅས། ཨ་ནི་འབདཝ་ད་ལུ་ཨ་ནི་ཅིག་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ད་ལྟོ་གནས་སྟངས་ལེགས་ཤོམ་མེད་མི་འདི་གཞུང་གཉིས་པ་གི་ཁ་ཐུག་ལས་ཏེ་ད་གཞུང་གསུམ་པ་ལུ་རྩིས་སྤྲོད་ད་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ཨ་ཙི་ཅིག་ལེགས་ཤོམ་མེདཔ་ཅིག་དང་ཕྱག་ལཱ་ལེགས་ཤོམ་ཏེ་གནང་མ་ཚུགས་པའི་གི་གྲུབ་འབྲས་ཅིག་མེན་ག་མནོ་སྟེ་ཨ་ནི་ཅིག་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ཕྱག་ལཱ་ལེགས་ཤོམ་གནང་ཡི་ག་མ་གནང་ག་འདི་གཙོ་བོ་ར་ང་བཅས་ར་གི་ཏེ་གཞུང་གི་རྩིས་ཁྲ་ལུ་བལྟ་དགོ་ལགས། ང་བཅས་ར་སྙན་ཞུ་ཕུལ་མི་གི་ད་ལ་ལུ་ཅིག་བརྡ་བརྒྱུད་ནང་ཡང་ཐོན་ཏེ་འདུག། ཏེ་ལ་ལུ་ཅིག་ད་ང་བཅས་ར་གི་ཏེ་རྒྱལ་ཡོངས་ཀྱི་རྩིས་ཁྲ་བཞག་མི་National Statistical Bureau ཟེར། ད་འདི་ཚུ་ནི་གི་ཏེ་གསལ་བཤད་ད་གཟིགས་ད་པ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གིས་གནམ་ལོ་2013ལུ་ཏེ་གཞུང་ཏེ་ཕུན་སུམ་ཚོགས་པ་ནང་ལས་རྩིས་ལེན་པའི་སྐབས་ལུ་མི་མང་གི་སྦུག་ལས་ར་ཏེ་ཡོདཔ་ཅིག་ཧ་ལམ་ཅིག་བརྒྱ་ཆ་ལས་འབད་བ་ཅིན་ཧ་ལམ་ཅིག་འདུག། ཏེ་བུ་ལོན་འདི་ག་དེམ་ཅིག་འདུག་ཟེར་ན་ཐེར་འབུམ་108་ཏེ་བུ་ལོན་དེ་སྦེ་འདུག། ཏེ་ང་བཅས་ཀྱིས་རྩིས་ལེནམ་ད་ལུ་ཏེ་གློག་མེ་མེད་པའི་གི་བུན་དངུལ་འདི་ཐེར་འབུམ་48ཨིན་པས། ཁོང་ནང་ལས་རྩིས་ལེནམ་ད། ཏེ་ང་བཅས་ཀྱིས་ཕར་འབྲུག་མཉམ་འཛོམས་ཚོགས་པ་ལུ་རྩིས་སྤྲོདཔ་ད་ལུ་ཏེ་ཐེར་འབུམ་གསུམ་འདི་མར་ཕབ་སྟེ་ཐེར་འབུམ་37གུ་བཀལ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ན་གཞོན་འདི་ཚུ་གི་ལཱ་གི་ཚད་གཞི་འདི་ག་དེ་སྦེ་འདུག་ཟེར་བ་ཅིན་ལཱ་མེད་མི་གི་2018-19ལུ་ཚེག་11འདུག་ཟེར་ཞུ་ཡི་ལགས། ད་རེས་འབད་ཚེ་ཚེག་28ལུ་ཡར་སོ་ནུག། ང་བཅས་ར་ལཱ་གཡོག་མ་ཐོབ་མི་གི་ཚད་གཞི་འདི། དེ་ཡང་མང་ཤོས་ར་ན་གཞོན་ཨིན་པས་ལགས། ཏེ་མ་པ་གམ་སྦེ་ད་གནམ་མེད་ས་མེད་ད་ལོ་རྒྱུས་མང་དགོཔ་མིན་འདུག་ཟེར་ཞུ་ནི། གཙོ་བོ་ར་ང་བཅས་ར་གི་གྲུབ་འབྲས་འདི་ཏེ་རྩིས་ཁྲ་ལུ་བལྟ་སྟེ་གཟིགས་དགོ་ཟེར་ཞུ་ཡི་ལགས། ཏེ་རྩིས་ཁྲ་འདི་ཡང་རོགས་གཞུང་གིས་ར་སྟོན་སྟོནམ་མས། ང་བཅས་ཀྱིས་ཏེ་སྟོན་སྟོནམ་རྩ་ལས་མེན་ཟེར་ཞུ་ཡི་ལགས། བཀའ་དྲིན་ཆེ། ལགས་ལགས། མཐུན་སྒྲིལ་ཁ་ཐུག་ལས་ཕྱག་གསུང་ཡང་། ལགས་སོ་ལགས། ཏེ་ད་ལྟོ་ང་བཅས་ར་གི་མི་སེར་དམངས་གཙོ་ཚོགས་པའི་གི་ཏེ་ངོ་ཚབ་ཀྱི་ཁ་ཐུག་ལས་གསུངམ་མས་ལགས། ཏེ་ང་བཅས་ར་ཨེན་པི་ཨེལ་འདི་ཕར་ཕུལ་འབད་ནི་ཟེར། ཏེ་མང་ཆེ་བ་ཅིག་ཏེ་མར་རྩིས་ཞིབ་ཀྱི་ནང་ཁྲིམས་ཁང་ནང་ལུ་ལྷོད་དེ་འདུག་ཟེར་ཨིན་མས་ཟེར་ཞུ་ནི་ཨིན་ལགས། ཨི་ཚུ་State Owned Enterprise གི་ཁ་ཐུག་ལས་གྱོང་གུད་སྦོམ་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ ཧེ་ལི་ཀོབ་ཊར་སར་བིསི་འདི་ལགས་2020གི་རྩིས་ཞིབ་ཀྱི་སྙན་ཞུ་ནང་ལུ་ཏེ་ས་ཡ་63མས་ལགས། 2022ཀྱི་ནང་47མས་ལགས། ད་ཨ་ནི་འབདཝ་ད་ལུ་ལགས་ད་ལྟོ་ཚུན་ཚོད་ཀྱི་རིང་གུ་ལུ་ཏེ་ང་བཅས་ར་གི་མི་མང་ལུ་ཏེ་འདི་ཞབས་ཏོག་ཕུལ་ཏེ་ཡོད། ཞབས་ཏོག་ཕུལ་ཏེ་ཡོད། དེ་འབདཝ་ད་ལུ་རྒྱུ་འདི་གཞུང་ལུ་མེད་པས་ལགས། ཏེ་གཞུང་གི་ཏི་རུ་ག་ཏེ་ལས་སྨོ་ལགས། ང་བཅས་ར་མི་མང་གི་ཏི་རུ་འབད་དོ་བ་ལགས། ད་ཨ་ནི་ཚུ་སྐྱིན་འགྲུལ་འདི་ཚུ་མ་ཐོབ་འགྱོ། ཏེ་འདི་ཅིག་གིས་ད་ཨ་ནི་ཅིག་སེལ་ནི་གི་ཐབས་ལམ་ཅིག་ལྷན་ཐབས་ཀྱི་ཐབས་ལམ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་ཟེར་ཞུ་ནི་ཨིན། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་ར་ཧ་ཏོ་ལས་ཨ་ཙི་ཅིག་དོགས་སེལ་ཅིག་ཕུལ་དགོ་པས། ད་མང་ཤོས་ཀྱིས་ར་སླབ་མས། མི་སེར་དམངས་གཙོ་ཚོགས་པ་གིས་བུ་ལོན་གནམ་མེད་ས་མེད་ལེན་ཞིནམ་ལས་ཧེ་ལི་ཀོབ་ཊར་ཉོ་ནུག་ཟེར། སེན་ཊྲལ་སི་ཀུལ་བཙུགས་ནུག་ཟེར། བོ་ལེ་རོ་ཉོ་ནུག་ཟེར། པ་ཝར་ཊི་ལར་ཉོ་ནུག་ཟེར། བྱང་དང་ནུབ་ཀྱི་བར་ན་ལུ་ལམ་ཉམས་བཅོས་རྒྱ་སྐྱེད་འབད་ནུག་ཟེར། འདི་རྩ་ལས་ར་མི་བདེན་ཟེར་ཞུ་ཡི། ང་བཅས་ཀྱིས་ཧེ་ལི་ཀོབ་ཊར་ཉོ་མི་འདི་གནང་སྦྱིན་གྱི་ཐོག་ལས་ཨིན། འདི་རྒྱུ་གི་གྲངས་སུ་མི་ཚུད་ཟེར་ཞུ་ཡི། ང་བཅས་ཀྱིས་བོ་ལེ་རོ་ཉོ་མི་འདི་རོགས་ཨིན་ཌི་ཡ་གཞུང་གིས་སྦེ་ཏེ་གནང་སྦྱིན་གྱི་ཐོག་ལས་སྦེ་གནང་སྟེ་གིས་འདི་ཡང་བུ་ལོན་མེན་ཟེར་ཞུ་ནི། དེ་ལས་ང་བཅས་ཀྱིས་ཏེ་འཆར་གཞི་ནང་མེད་མི་གི་ཕྱག་ལཱ་བྱང་དང་ནུབ་ཀྱི་བར་ན་ལུ་ཐིམ་ཕུག་ལས་སྦེ་བཀྲ་ཤིས་སྒང་ཚུན་ཚོད་ལམ་རྒྱ་སྐྱེད་བཏང་མི་འདི་ཐེར་འབུམ་10་ཐམ་ཨིན་པས་ལགས། འདི་ཡང་གནང་སྦྱིན་གྱི་མ་ཡིན་ཐོག་ལས་ཨིན། མང་ཤོས་ཀྱིས་ར་ཧེ་ལི་ཀོབ་ཊར་ལུ་ཅིག་སླབ་མས། གཙོ་བོ་ར་ཕན་ཐོགས་ཤོས་ཅིག་ང་བཅས་ར་གི་ནུབ་དང་བྱང་གི་བར་ན་གི་ལམ་རྒྱ་སྐྱེད་བཏང་ཡི་ལགས། འདི་གིས་གནམ་མེད་ས་མེད་ཕན་ཐོགས་ཡི། ཐེར་འབུམ་10་ཐམ་གྱི་ཧེ་ལི་ཀོབ་ཊར་ཉོ་དགོ་པ་ཅིན་འདི་ཧེ་ལི་ཀོབ་ཊར་40་དེ་ཅིག་ཉོ་ཚུགས་པས། ད་ཅི་ང་བཅས་མི་མང་ལུ་གསལ་ཏེ་ར་ཞུ་དགོ་པས། གནང་སྦྱིན་གྱི་མ་ཡིན་དང་སྐྱིན་འགྲུལ་ག་ཅི་ལོ་ལོན་འདི་ཨ་ཙི་ཅིག་མི་འདྲ་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ལེགས་ཤོམ་སྦེ་ར་གསན་དགོཔ་འདི་ཁག་ཆེ། ཏེ་ང་བཅས་ཀྱི་སྐབས་ལུ་མི་སེར་དམངས་གཙོ་ཚོགས་པའི་གཞུང་སྐྱོང་བའི་སྐབས་ལུ་གནང་སྦྱིན་འདི་དང་ཏེ་བུ་ལོན་འདི་ཏེ་ཨ་ཙི་ཅིག་བརྟག་ཞིབ་ལེགས་ཤོམ་ཅིག་སྦེ་ར་གནང་དགོ་པས་ཟེར་ཞུ་ནི་ལགས། ད་ཅི་ལན་འདི་ཐད་ཀར་གསུང་དགོ་པས་ལགས། ནཱ་ལས་ཀྱི་བདེན་པའི་མི་ལན་འདི་ལགས། ད་ང་བཅས་ར་ཧེ་ལི་ཀོབ་ཊར་ཞབས་ཏོག་ལས་བརྟེན་ཏེ་གིས་སྦེ་ཏེ་གཞུང་ལུ་སྐུ་གྱོང་ཕོག་མི་འདི་ཏེ་ཞབས་ཏོག་འབད་ས་མི་སེར་གྱིས་སྤྱོད་དེ་སྦེ་སྐུ་གྱོང་འདི་གཞུང་གིས་འབག་དགོ་པས། འདི་ག་དེ་སྦེ་ཨིན་ན་ཟེར་མི་འདི་ལགས། ཝའི་ད་གཞུང་འདི་ང་བཅས་ར་ཕམ་བཟུམ་ཅིག་སྦེ་བརྩི་དགོ་ལགས་མི་སེར་གྱིས། ད་ང་བཅས་ར་བཟའ་ཚང་ཅིག་སྐྱོང་སྟེ་འབད་རུང་ཨཔ་དང་ཨའི་གིས་ང་བཅས་ར་ཨ་ལུ་ཚུ་བལྟ་དགོ་མེན་ན། ཁོང་ལུ་གོ་ལ་ཡང་ཉོ་བྱིན་དགོ་པས། རོགས་གྱོན་ས་ཁོང་གྱོན་དགོ་པས། རོགས་ཟ་ས་ཁོང་ཟ་དགོ་པས། ཨིན་པ་ག་ཤིག། ང་བཅས་ར་ལུ་མེད་པ་ཅིན་རོགས་ལུ་སྐྱིད་ལས་སྐྱིད་སྦེ་ཏེ་ཉོ་བྱིན་དགོ་ལགས། ཏེ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་ག་དེ་སྦེ་ཞུ་ཡི་ན། ཕན་ཐབས་ག་དེ་སྦེ་ཐོགས་ཡི་ན་མི་མང་གིས་མཁྱེན། ལ་ལུ་ཅིག་གིས་སླབ་མི་ཨ་གྱོང་ཕོག་མས་ཟེར། ཝའི་མི་མང་ལུ་ཞབས་ཏོག་ཞུ་ཚུགས་པ་ཅིན་གྱོང་ཨ་ཙི་རེ་འདི་བཟེད་དགོ་མེན་ན་ལགས་གཞུང་གིས། གཙོ་བོ་ར་གཞུང་སྐྱོང་མི་འདི་མི་སེར་གྱི་དོན་དག་ལས་ཨིན་ལགས། ང་བཅས་ར་ཞབས་ཏོག་ཞུ་དགོ། པ་ཧེ་ལི་ཀོབ་ཊར་གྱོང་མེད། དེ་འདི་སྨན་ཁང་ནང་ཏེ་སྨན་ཡང་ཉོ་མི་དགོ་པས། ཏེ་ང་བཅས་གཞུང་ལུ་གྱོང་ཕོག་ནི་མེད་དེ། ལགས། སྨན་མ་ཉོ་བར་བཞག་ནི་སྦེ་ཡ། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཨ་ནི་ཁ་ཐུག་ལས་ལེགས་ཤོམ་སྦེ་ར་གསུངས་གནང་ཡི། ད་ང་རའི་ཁ་ཐུག་ལས་དྲི་བ་གོ་སྐབས་སྐར་མ་2་ཡོད་པས་ལགས། ད་ཨ་ནི་ང་ཞུ་གེ་ཞུ་ནི། ད་ད་ཅི་ནཱ་ངོ་ཚབ་ཀྱི་ཁ་ཐུག་ལས་གསལ་ཞུ་གནངམ་ད་ལུ་ད་ང་བཅས་ར་ནཱ་ལཱ་གཡོག་མེད་པའི་གི་དཀའ་ངལ་འདི་རྒྱ་ཆེ་དྲགས་སྦེ་ར་ཡོད་པས། ནཱ་གིས་ཁས་བླངས་སྦེ་མེན། དེ་འབདཝ་ད་ལུ་ཏེ་འདས་པའི་གི་སྟབས་མ་བདེ་བའི་གནས་སྟངས་འདི་ཚུ་ནཱ་ཞུ་ཡི་ཟེར། གལ་སྲིད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་གཞུང་སྐྱོང་ནི་གོ་སྐབས་ཐོབ་འགྱོ་བ་ཅིན་འདི་ཚུ་སེལ་ཐབས་ག་དེ་སྦེ་ཡོད་ག་ལགས། ད་ད་ཅི་ཞུ་ཡི། ང་བཅས་ར་གི་དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོ་ནི་འདི་གིས་ཚབས་ཆེན་ཅིག་གི་གདོང་ལེན་འདི་ལཱ་གཡོག་འདི་ར་ཨིན་ལགས། ལཱ་གཡོག་མེད་པས། ང་བཅས་ར་མི་དབང་མངའ་བདག་རྒྱལཔོ་ཉིན་ནུབ་མེད་པར་ཕྱག་ལཱ་གནངམ་མས། ག་གི་དོན་དག་ལས་སྨོ། རྒྱལ་ཁབ་ཀྱི་དོན་དག་ལས་ཨིན། ང་བཅས་ར་འབྲུག་པའི་མི་སེར་ཡོངས་ཀྱི་དོན་དག་ལས་གནངམ་མས། ང་བཅས་ནཱ་འབྲུག་ལུ་གོ་སྐབས་བཟོ་དགོ། གོ་སྐབས་འདི་ང་བཅས་ར་འབྲུག་ནང་བཟོ་དགོ་ལགས། ཕྱི་ཁར་མེན། ལ་ལུ་ཅིག་གིས་སླབ་མི་ང་བཅས་མར་སོང་སྨན་ཁང་སོང་ནི་ལོ། དེ་སྦེ་མཛད་མ་ད་ཟེར་ཞུ་ནི། ལྟ་མ་ང་བཅས་ར་ཕར་སྡོད་ས་འབུམ་མེ་སྡོད་ནི་གི་ཉེན་ཁ་ལུ་འགྱོ་ནི་མས། གཙོ་བོ་ར་ད་མ་པ་ཐད་ཀར་དུ་ང་གིས་ནཱ་དྲི་བ་འདི་ལན་ཞུ་བ་ཅིན་ང་བཅས་ར་མི་ཉམ་ཆུང་གི་གུང་ཁྱིམ་གུང་རེ་རེ་ནང་ལས་ཨ་ལུ་རེ་རེ་བཏང་ནི་ལགས། ང་བཅས་ཕྱི་ཁར་དཔེ་ཆ་ཡང་ལྟ་ལཱ་ཡང་འབད་ཚུགས་པས། ཏེ་འདི་ནང་ལུ་ཏེ་ད་ཅི་ཞུ་ཡི་སྐྱིན་འགྲུལ་འདི་ཡང་ཏེ་རྒྱ་ཆེཝ་སྦེ་དེ་འབདཝ་ད་ཏེ་སྐྱེད་འདི་ཡང་མར་ཕབ་སྟེ་ཏེ་ལ་ལུ་ཅིག་གིས་མནོ་བས་ང་བཅས་ར་རྒྱལ་ཁབ་སྟོངམ་ཐོན་མི་ས་ག་ཅི་སྦེ་འདི་རུ་མར་བཏང་དགོཔ་ཟེར། ད་ལོག་ཞུ་དགོ་པས། ང་བཅས་ར་ནཱ་གོ་སྐབས་མིན་འདུག་ལགས། ད་ཨིང་སྐད་ནང་ཞུ་བ་ཅིན། There is no labor absorption capacity in the labor market. ང་བཅས་ཀྱི་ནཱ་ལེ་བར་མར་ཀེཊ་ནང་གཡོག་མིན་འདུག། ཐེངས་པོ་ཅིག་ང་བཅས་ཀྱིས་ཁོང་ལས་ཕར་སོང་འཐེན། ཨ་ལུ་ཉམ་ཆུང་འདི་ཚུ་ ཁོང་ལུ་གོ་སྐབས་གནང་དགོ་ལགས། ཕྱི་ཁར་བཏང་ནི་གི། དེ་འབདཝ་ད་ང་བཅས་ར་གཙང་སྡོད་ནི་མི་འོང་། གཞུང་ག་སྐྱོ་རུང་ང་བཅས་ར་མངའ་བདག་རྒྱལ་པོའི་ལེགས་ཤོམ་སྦེ་ཕྱག་ཞུ། ང་བཅས་ར་གོ་སྐབས་འདི་ནཱ་འབྲུག་ནང་ར་བཟོ་དགོ་ལགས། གོ་སྐབས་འདི་ལེགས་ཤོམ་སྦེ་དཔལ་འབྱོར་གྱི་ལས་སྣ་འདི་ཚུ་མ་འདྲཝ་སྦེ་ཕྱི་ཁ་ལས་མ་རྩ་གཞི་བཙུགས་སྦེ་FDI ང་བཅས་ར་ནཱ་ཚོང་འབྲེལ་འདི་ཚུ་སྦོམ་སྦེ་བཟོ་ད་པ་ཅིན་ད་ཚུ་ཕྱི་ཁར་འགྱོ་མི་ཚུ་ལོག་ཐོན་འོང་ལགས། ནང་ན་ནམ་ཅིག་གི་ཚེ། ལགས། གོ་སྐབས་འདི་ནཱ་ར་བཟོ་དགོ། ད་ནཱ་ངོ་ཚབ་ཁ་ཐུག་ལས་གསུངས་ཏེ་ལོ་གོང་མ་ཅིག་ནང་ང་བཅས་ར་ནཱ་ལཱ་གཡོག་གི་གོ་སྐབས་ཅིག་མིན་ནུག་ཟེར་འདི་ཚུ་གོ་སྐབས་སྤྲོད་མ་ཚུགས་པར་ལུས་ནི་མེན་མེན་ན་ལགས། ག་དེ་འོང་ནི་མེན་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་ར་ད་ལྟོ་FDI ཟེར་སླབ་མི་ཕྱི་གི་མ་དངུལ་གཞི་བཙུགས་འབད་མི་དོན་དག་ར་ཨ་ནི་ཨིན་ལགས། ང་བཅས་ར་ནཱ་ཚོང་སྦོམ་རྐྱབ་མི་མི་ཕྱུགཔོ་འདི་ཚུ་ང་བཅས་སྲིད་འཛིན་འདི་ལོ་གསུམ་གྱི་བར་ན་ལུ་རྒྱལ་ཁབ་24བསྐོར་ཚར་ཡི། ལགས། ག་ཅི་སྦེ་འགྱོཝ་སྨོ་ཟེར་བ་ཅིན་ཁོང་མི་ཕྱུགཔོ་ཚུ་ག་མི་ལགས། རོགས་བཀའ་དྲིན་ཆེ། ལྟ་མ་ཚོང་རྐྱབ་མི་ཚུ་གིས་གོ་སྐབས་འདི་ནཱ་ལེན་ཏེ་ཚོང་འབྲེལ་འདི་ནཱ་འཐབ། ལགས། གཞི་བཙུགས་འབད་ནི་ཨིན་ལགས། ལགས་བཀའ་དྲིན་ཆེ། ལྟ་མ་གོ་སྐབས་ཕུལ་གེ་ལགས། ད་འདི་གི་སྐད་ཤིང་རྐྱབ་སྦེ་ལྟ་མ་འདི་ནང་གོ་སྐབས་ཕུལ་གེ་ཞུ་ནི། ད་ནཱ་ལས་མར་གསལ་ཞུ་ཕུལ་ནི་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཨིན་མས་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་སྐར་མ་4གི་ཏེ་ང་བཅས་ར་སྲིད་ཚོགས་ཀྱི་ལྟ་བ་དང་གཞི་རྩ་གུ་ལུ་ལགས། ལགས་སོ་ལགས། ད་འབྲུག་གི་བཙག་འཐུ་སྤྱི་ཁྱབ་ཀྱི་ངོ་ཚབ་ང་བཅས་ར་བུམ་ཐང་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་པའི་ད་རེས་ནཱ་ལུ་གཟིགས་གནང་བར་བྱོན་མི་སྐུ་མགྲོན་ལྷན་རྒྱས་ཡོངས་དང་ལྷག་པར་དུ་ཡང་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་ཐོག་ལས་གཟིགས་གནང་མི་དང་སྙན་གསན་གནང་མི་སྐུ་མགྲོན་ལྷན་རྒྱས་ཡོངས་ལུ་འབྲུག་ཕུན་སུམ་ཚོགས་པའི་ངོ་ཚབ་ང་རའི་ཁ་ཐུག་ལས་ག་ར་ལུ་ཕྱི་རུ་བདེ་ལེགས་དང་གཟིགས་པ་ལེགས་སོ་ཞུ་གེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་དང་མཐུ་ཆེན་ཆོས་ཀྱི་རྒྱལཔོ་ངག་དབང་རྣམ་རྒྱལ་མཆོག་གི་ཞབས་ཀྱིས་བཅགས་བྱིན་གྱིས་བརླབས་པའི་བོན་ནི་ཁྱད་པར་ཅན་ཅིག་ཨིན་པ་ལས་བརྟེན་ཏེ་འབྲུག་མི་སྤྱི་མཐུན་ལས་གྲུབ་པའི་གི་མི་དབང་མངའ་བདག་རིན་པོ་ཆེ་མཆོག་གི་བཀའ་སློབ་བཟང་མོའི་འོག་ལུ་ང་བཅས་ར་ཆ་ཁྱབ་འབྲུག་པའི་མི་སེར་ཅིག་སྦེ་སྐྱེ་ནི་གི་གོ་སྐབས་ཐོབ་མི་འདི་ང་བཅས་ར་ག་ཅི་འདི་སྐལ་བ་བཟང་ནུག་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་གཙོ་བོ་ར་ང་བཅས་རའི་རྒྱལ་ཁབ་ནང་ལུ་རྩ་ཁྲིམས་ཅན་གྱི་དམངས་གཙོའི་རིང་ལུགས་འདི་རྒྱལ་ཁབ་ནང་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ང་ར་ཡང་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ཞུ་ནི་ལགས། གོ་སྐབས་ཐོབ་པ་གིས་མ་ཚད་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་ཡང་ང་ར་གི་འདེམས་ཁོངས་ཆུ་སྨད་དང་ཨུ་ར་རྒེད་འོག་གི་མི་སེར་ཡོངས་ཀྱི་ཁ་ཐུག་ལས་ང་ར་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་བ་ལས་བརྟེན་ཏེ་གི་སྦེ་འདེམས་ཁོངས་འདི་ནང་གི་འཐུས་མི་མགྲིན་ཚབ་སྦེ་དབུ་འཕང་མངོན་པར་མཐོ་བའི་སྤྱི་ཚོགས་ནང་ལུ་སྲིད་བྱུས་དང་འཆར་གཞི་ཁྲིམས་བརྩམ་མི་གི་གྲངས་སུ་ཚུད་དེ་གི་སྦེ་ང་ར་ལུ་ག་ཅི་འདི་སྐལ་བ་བཟང་ཡི། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་སྤྱིར་འབྲུག་མི་ཡོངས་དང་ལྷག་པར་དུ་ཡང་འདེམས་ཁོངས་འདི་ནང་གི་མི་སེར་ཡོངས་ལུ་ང་ར་གི་ཁ་ཐུག་ལས་ནམ་ཡང་བརྗེད་པར་ཕངས་པའི་བཀའ་དྲིན་དགའ་ཚོར་ཕུལ་དོ་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་དོ་རུང་ཡང་ང་བཅས་ར་འབྲུག་གི་རྩ་བ་གསུམ་དང་ལྷག་པར་དུ་ཡང་འབྲུག་མི་ཡོངས་ལུ་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་གེ་ཞུ་ནི་ལགས། ད་ལས་རིམ་དང་འཁྲིལཝ་ད་ལུ་ང་བཅས་ར་སྲིད་ཚོགས་ཀྱི་ངོ་ཚབ་ཚུ་གི་ཁ་ཐུག་ལས་སྲིད་ཚོགས་ཀྱི་གཞི་རྩ་ལྟ་བ་ཁས་བླངས་གསལ་བསྒྲགས་འདི་ཚུ་གི་སྐོར་ལུ་ཏེ་ང་བཅས་ཀྱིས་གསལ་བསྒྲགས་ཕུལ་དགོཔ་ཨིན་པས་ལགས། དེ་སྦེ་ཨིན་པ་ལས་བརྟེན་ཏེ་ང་རའི་ཁ་ཐུག་ལས་ང་བཅས་འབྲུག་ཕུན་སུམ་ཚོགས་པའི་ལྟ་བ་དང་གཞི་རྩ་གི་སྐོར་ལས་མདོར་བསྡུས་ཅིག་ཞུ་བ་ཅིན། ནམ་ཡང་འགྱུར་དུ་མེད་པའི་གི་ལྟ་བ་འདྲ་མཉམ་དང་དྲང་བདེན་གྱི་ཐོག་ལས་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དཔལ་འབྱོར་གོང་འཕེལ་དང་མི་སྡེའི་བདེ་སྐྱིད་བཟོ་ནི་འདི་ང་བཅས་འབྲུག་ཕུན་སུམ་ཚོགས་པའི་གི་ལྟ་བ་དང་གཞི་རྩ་ཨིན་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ང་བཅས་འབྲུག་ཕུན་སུམ་ཚོགས་པ་གིས་ལོག་སྟེ་ར་མི་སེར་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ལོ་ངོ་5གི་ནང་ན་དཔལ་འབྱོར་གོང་འཕེལ་འདི་ག་དེ་དྲག་དྲག་བཏང་ནི་དང་མི་སྡེ་ནང་ལུ་བདེ་སྐྱིད་གཅིག་མཐུན་གཅིག་སྒྲིལ་མི་སྡེ་བདེ་སྐྱིད་ནང་ལུ་ག་དེ་དྲག་དྲག་གཙོ་བོ་བཏོན་ཏེ་གི་སྦེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ནཱ་ལས་མར་ང་ར་གི་ཁ་ཐུག་ལས་དུས་ཚོད་ཀྱི་ནང་འཁོད་ནང་ལུ་ཁས་བླངས་གསལ་བསྒྲགས་ཞུ་ཚུགསཔ་ཅིག་ནཱ་ལས་མར་ཞུ་གྲབས་ཅིག་འབད་བ་ཅིན་དང་པ་ར་ང་བཅས་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་གྲབས་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ཀྱི་འོང་འབབ་ཡར་སེང་དང་སྒེར་སྡེ་གོང་འཕེལ་ལྷག་པར་དུ་ས་གནས་ནང་ལུ་སྡོད་མི་གི་མི་སེར་ཚུ་ལུ་ཁེ་ཕན་འབྱུང་ནི་གི་དོན་ལས་ང་བཅས་ཀྱི་ཁ་ཐུག་ལས་ས་གཏེར་དང་གཏེར་རྫས་ཀྱི་བཅའ་ཁྲིམས་དེ་འཕྲི་སྣོན་འབད་དེ་གི་སྦེ་ཏེ་ད་ང་བཅས་ར་མི་སེར་ཡོངས་ཀྱི་ཕྱག་ལུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ར་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་དཔལ་འབྱོར་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གཞུང་ཐོབ་འདྲཝ་ཅིག་འབད་བ་ཅིན་ཉིན་གྲངས་100གི་ནང་འཁོད་ལུ་ཏེ་ང་བཅས་ར་གི་སྒེར་སྡེ་གི་ ཏེ་ཚོགས་ཆུང་ལེགས་ཤོམ་ཅིག་བཟོ་སྟེ་གི་སྦེ་ཚོགས་ཆུང་དང་གཅིག་ཁར་ང་བཅས་གཞུང་གིས་འབྲེལ་བ་འཐབ་སྟེ་གི་སྦེ་སྒེར་སྡེ་གོང་འཕེལ་བཏང་ནི་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཞི་གཡོགཔ་ཚུ་གི་དོན་ལུ་ཞི་གཡོག་ནང་ལས་དགོངསམ་ཞུ་བའི་ནམ་དུས་ལུ་རང་གི་མིང་ཐོ་ཁ་ལུ་ཏེ་ད་གཞུང་གི་ཁྱིམ་ཅིག་རང་གི་བདག་དབང་ལུ་ཐོབ་ནི་ཡོད་པའི་གི་ཁས་བླངས་གསལ་བསྒྲགས་ཡང་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ལྷག་པར་དུ་ཡང་ང་བཅས་ར་གྲོང་གསེབ་ནང་ལས་ཕར་ཡོད་པའི་གི་ཞིང་ལམ་འདི་ཚུ་དེ་ལས་ཟུར་ལམ་འདི་ཚུ་ག་ར་རྩི་ནག་བཏང་སྟེ་ཕུལ་ནི་དང་ཞིང་ལམ་འདི་ཚུ་ང་བཅས་ཀྱིས་རྡོ་རུག་ཞིབ་སྟེ་གི་སྦེ་གནམ་བྱཱར་དགུན་མེད་པར་འགྱོ་བཏུབ་པའི་གི་ལམ་བཟོ་སྟེ་གི་སྦེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ད་རུང་ར་དྲི་ལན་གྱི་ཨིན་ཟེར་ཞུ་ནི། ད་སྐར་མ་དྲུག་གི་དྲི་ལན་ནི། ད་ངོ་ཚབ་ཚུ་ག་གིས་ར་ཕྱག་བསྲིང་སྟེ་ར་འབད་རུང་དྲི་བ་འདི་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ཕོ་བྲང་རྟེན་འབྲེལ་ཁ་ཐུག་ལས་མས་ལགས། ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ལུ་ངེའི་ཁ་ཐུག་ལས་དྲི་བ་འདི། ད་ནཱ་གིས་གསུངས་གནང་མས་སྨོ་ལགས། ནཱ་བུ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་རྒྱལ་ཁབ་ནང་ལུ་ས་གཏེར་དང་གཏེར་རྫས་གཏེར་ཁ་འདི་ཚུ་ལས་ཨ་ནི་ལག་ལེན་འཐབ་སྟེ་གི་སྦེ་ཏེ་ང་བཅས་ཀྱི་འོང་འབབ་འབོར་ཆེ་ཏོག་ཏོ་བཟོ་ནི་གི་ལོ་རྒྱུས་གསུངས་གནང་མས། ཏེ་ད་ང་བཅས་ཀྱི་གཏེར་ཁ་དང་གཏེར་རྫས་ཁག་མ་འདྲཝ་ལེ་ཤ་ཡོད་པའི་གི་ནང་ལས་ག་ཅི་འདི་ལུ་གཙོ་བོ་བཏོན་ཏེ་ག་དེ་སྦེ་འདི་དེ་ལས་ཨ་ནི་འོང་འབབ་འདི་ཡར་སེང་བཏང་ནི་ཨིན་ན་གསུངས་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པའི་ངོ་ཚབ་ཀྱིས་དྲི་བ་བཀོད་མི་ལུ་ཏེ་ང་ར་གིས་ལན་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་གི་རྒྱུ་ནོར་ཚུ་ར་ཡང་ཏེ་ད་ཆུ་དང་རྡོ་འདི་ཚུ་ཨིན་པས་ལགས། ད་ཨ་ནི་འདི་ཚུ་ད་ལྟོ་ཚུན་ཚོད་ང་བཅས་ར་གིས་ཏེ་ད་བཅའ་ཁྲིམས་ཅིག་ཏན་ཏན་མེད་པ་ལས་བརྟེན་ཏེ་ཏེ་ད་ཨ་ནི་འདི་ལག་ལེན་འཐབ་མ་ཚུགས་པར་ཏེ་ང་བཅས་རའི་གཞུང་གི་འོང་འབབ་ལུ་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། དཔེ་སྦེ་བཞག་པ་ཅིན་མར་ཕུན་ཚོགས་གླིང་ལས་མར་ཆུ་གི་མཐའ་མ་ལས་མར་ཐོན་ཐོན་པའི་རྡོ་འདི་ཚུ་ད་ལྟོ་ང་བཅས་ར་རྒྱལ་ཁབ་གཞན་ཁར་བང་ལ་དེཤ་ནང་ལས་ཕར་བཙོང་སྟེ་གི་སྦེ་གཞུང་གི་འོང་འབབ་གནམ་མེད་ས་མེད་བཟོ་སྟེ་ཡོད་ལགས། ཨིན་རུང་ཨ་ནི་ཆུ་གི་མཐའ་མ་ལས་ཐོན་པའི་གི་རྡོ་འདི་ཏེ་ད་སྤུས་ཚད་ལེགས་ཤོམ་མེད་པ་ལས་བརྟེན་ཏེ་རོགས་ཀྱིས་ལེགས་ཤོམ་སྦེ་ལེན་མི་བཏུབ་པས་ལགས། ད་ང་བཅས་ར་གི་ས་གཏེར་དང་གཏེར་རྫས་ཀྱི་བཅའ་ཁྲིམས་འདི་མ་བཏུབ་བཏུབ་སྦེ་བཟོ་ཞིནམ་ལས་ཨ་ནི་ང་བཅས་ར་གི་རྒྱལ་ཁབ་ནང་ཡོད་པའི་གི་ནོར་བུ་འདི་ང་བཅས་ར་གི་ལེགས་ཤོམ་སྦེ་མི་སེར་ཚུ་གིས་ཏེ་ད་ལག་ལེན་འཐབ་ནི་གི་དོན་ལུ་བཅའ་ཁྲིམས་འདི་ལེགས་ཤོམ་སྦེ་བཟོ་སྟེ་ཕུལ་བ་ཅིན་ཏེ་རྒྱལ་ཁབ་ནང་གི་འོང་འབབ་འདི་དེ་ལས་བརྟེན་ཏེ་གི་སྦེ་ང་བཅས་ར་ད་ལྟོ་ཁ་ལས་ཐོནམ་ད་ར་དཔལ་འབྱོར་འདི་ལེགས་ཤོམ་མེད་པའི་གི་ལོ་རྒྱུས། ད་ཨ་ནི་འདི་ལེགས་ཤོམ་སྦེ་བཟོ་སྟེ་གི་སྦེ་ང་བཅས་ར་གིས་ཚོང་འབྲེལ་འཐབ་ཚུགས་པ་ཅིན་དཔལ་འབྱོར་གྱི་འདི་ལུ་ཕན་ཐབས་སྦོམ་སྦེ་ར་འབྱུང་ནི་གི་ཁེ་ཕན་ཡོད་ཟེར་ཞུ་ནི་ལགས། ལགས་སོ་ལགས། ལགས་ལགས། མཐུན་སྒྲིལ་ཁ་ཐུག་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་སྤྱི་འོག་བརྒྱུད་དེ་གི་སྦེ་ཏེ་སྤྱི་འོག་གདམ་པའི་གི་ལས་རིམ་འགོ་བཙུགས། མི་སེར་ཆ་ཁྱབ་ཀྱིས་བཀའ་སློབ་ཞུ་གེ་གནང་འབདཝ་ད་ལུ་ཏེ་འདྲ་མཉམ་དང་དྲང་བདེན་ལུ་ཡིད་ཆེས་མེདཔ་ཨ་ཙི་རེ་ཐོན་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་བཀུར་སྟི་དུང་དཀར་སྤྱི་འོག་གི་ཁས་བླངས་གསལ་བསྒྲགས་དང་གནས་སྟངས་འདི་ཆུ་སྨད་དུང་དཀར་སྤྱི་འོག་གུ་མི་འདྲ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་མི་གི་ཁ་ཐུག་ལས་ངོས་ལེན་མེདཔ་ཨ་ཙི་རེ་ཐོན་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་ཉིན་མཚན་དཔལ་འབྱོར་གྱི་གཞི་རྩ་གཞན་མི་ཏེ་ང་བཅས་ར་གི་འབྲུག་མི་བསོད་ནམས་ཅན་ཨིན་ཟེར་ཞུ་ནི་ཨིན་ལགས། འདི་གུ་འགོ་འདྲེན་འཐབ་སྟེ་འབད་མི་ང་བཅས་འདེམས་ངོ་དང་ཏེ་ཚོགས་པའི་གི་གཙོ་འཛིན་དྲག་ཤོས་ཀུན་དགའ་ཚེ་རིང་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཚོགས་པའི་གི་འཐུས་མི་གི་ཁ་ཐུག་ལས་འབད་རུང་ཡང་ཕར་བཞག་མ་ཆོག་ཡང་གནས་མལ་མ་བཀུག་ལགས། ཨ་ནི་འབདཝ་ད་ལུ་ང་བཅས་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་སོ་སོ་འབད་ད་ར་ཏེ་ང་བཅས་མི་མང་གི་ཕྱག་ཞབས་ཏོག་ཕུལ་ནི་དེ་ལས་རང་གི་རྒྱབ་སྐྱོར་པ་རང་ལུ་ངོས་ལེན་ནུས་མི་ཆ་ཁྱབ་ཀྱི་ཞུ་སྐུལ་དང་བཀའ་སློབ་བཟུམ་ཅིག་གིས་སྦེ་ཏེ་ཨ་ནི་ད་རེས་འདྲ་མཉམ་དང་དྲང་བདེན་ཨ་ཙི་ཅིག་ད་རེས་ཀྱི་གནས་ཚུལ་ནང་ལུ་ཏེ་སྟབས་མི་བདེ་ཁག་ཁ་ཅིག་མཇལ་བ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཅིག་ནཱ་གི་ཁ་ཐུག་ལས་ག་དེ་སྦེ་ཡོད་ག་ཁ་གསལ་ཅིག་གསུང་གནང་དགོ་པས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་བཀུར་སྟི་དུང་དཀར་དང་བུམ་ཐང་ཆུ་སྨད་གདོང་དཀར་གཉིས་ཀྱི་ཏེ་ད་ནི་ཁས་བླངས་གསལ་བསྒྲགས་འདི་མི་འདྲ་ཡི་ཟེར། དེ་གཉིས་འདྲ་བའི་ལུང་ར་མེད་ཟེར་ཞུ་ནི་ལགས། དང་པ་ཅིག་ལུ་ས་ཁོངས་ར་སོ་སོ་ཨིན་པས་ལགས། གཉིས་པ་ཟེར་ད་འདི་ནང་ཁས་བླངས་གསལ་བསྒྲགས་ཀྱི་འབད་བའི་ནམ་དུས་ལུ་ཁས་བླངས་གསལ་བསྒྲགས་ད་ཞིང་ལམ་ཅིག་ལུ་ཁས་བླངས་གསལ་བསྒྲགས་འབད་བ་ཅིན་ཕར་གྱི་ཞིང་ལམ་གྱི་རིང་ཐུང་དང་ནཱ་གི་ཞིང་ལམ་གྱི་རིང་ཐུང་འདི་འདྲན་འདྲ་ཡོད་པ་ཅིན་དེ་གཉིས་ལུ་མ་འདྲཝ་མི་ཐོན་ལགས། ཨིན་རུང་ཕར་གྱི་ཞིང་ལམ་འདི་རིང་སུ་ནཱ་གི་ཐུང་སུ་འདྲཝ་ཅིག་འབད་བ་ཅིན་དེ་གཉིས་ལུ་ཁས་བླངས་གསལ་བསྒྲགས་འདྲ་བ་ཏེ་ད་ཕར་ས་ཁོངས་ཀྱི་ར་སྟབས་མ་བདེ་ཟེར་ཞུ་ནི་ལགས། དེ་འབད་བ་ལས་བརྟེན་ཏེ་ཏེ་ད་ཕར་གྱི་དང་ནཱ་གི་འདྲ་ནི་གི་དོན་ལུ་ང་བཅས་འདྲ་མཉམ་དང་དྲང་བདེན་མེན་པར་འབད་ཞིནམ་ལས་ང་བཅས་ཀྱིས་ཁྲིམས་དང་སྲིད་བྱུས་འཆར་གཞི་ག་ཅི་ར་བརྩམས་ཏེ་འབད་ཟེར་རུང་འབྲུག་པའི་མི་སེར་མེན་མ་ཚད་ཨིན་པ་ཅིན་དེ་ཚུ་ག་ར་གིས་གོ་སྐབས་ཐོབ་ནི་ཡོད་རུང་ག་ར་གིས་ཅོག་ར་འཐདཔ་ཐོབ་ནི་ཅིག་དང་། དཔེར་ན་སྣུམ་འཁོར་གྱི་ལམ་ཅིག་བཟོ་ཐབས་འདྲཝ་ཅིག་འབད་བ་ཅིན་ ཨ་ནི་ལམ་བདའ་སྟེ་འགྱོ་ནི་གི་དོན་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་ཕུལ་ནི་འདི་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་ཏེ་ད་ལྟ་བ་འདི་དེ་སྦེ་ཨིན། ཨིནམ་ད་ལུ་ས་གནས་སོ་སོ་དང་ས་གནས་གཞན་ཁར་ལུ་ཏེ་ཅོག་ར་འཐདཔ་སྦེ་མི་བྱེད་པས་ཟེར་མི་འདི་ཏེ་ང་ར་གིས་ངོས་ལེན་འོང་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། མི་སེར་དམངས་གཙོའི་ཁ་ཐུག་ད་ཅི་ལས་ཕྱག་འཚལ་ནི། ད་ལྟོ་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་གསུངས་ཏེ་ས་སྟེར་གྱི་བཅའ་ཁྲིམས་འདི་ཏེ་ལེགས་ཤོམ་སྦེ་ར་བསྐྱར་ཞིབ་འབད་དགོ་པས་ཟེར་ཨིན་པས། ཏེ་དེ་ཡང་ཨིནམ་འོང་ཟེར་མནོཝ་མས། ད་ས་སྟེར་གྱི་བཅའ་ཁྲིམས་འདི་ད་ལྟོ་ཡོད་མི་འདི་ཏེ་ག་ཅི་མ་བཏུབ་ཨིན་ན། ཏེ་བཅའ་ཁྲིམས་འདི་ཞིབ་དཔྱད་རྐྱབ་དགོ་པའི་རྒྱུ་མཚན་འདི་ངོ་མ་ག་ཅི་ཨིན་ན་ལགས། ག་ཅི་བརྟེན་ཏེ་མ་བཏུབ་ཨིན་ན། ཏེ་ད་ལྟོ་གི་མ་བཏུབ་པ་ཅིན་མ་པ་ཨིན་ནི་འདི་བསྐྱར་ཞིབ་འབད་དགོ། ཏེ་བསྐྱར་ཞིབ་འབད་དགོ་པའི་རྒྱུ་མཚན་དམིགས་གཏད་འདི་ག་ཅི་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ཨ་ནི་ཏེ་ཁ་གསལ་སྦེ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ས་གཏེར་དང་གཏེར་རྫས་ཀྱི་བཅའ་ཁྲིམས་འདི་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ལགས། ད་ལྟོ་གི་སྤྱི་ཚོགས་ནང་བཞི་པ་གི་སྤྱི་ཚོགས་གསུམ་པ་གི་ཉིནམ་ནང་ལུ་ང་བཅས་ཀྱིས་གསུང་གྲོས་མ་བཏུབ་བཏུབ་སྦེ་མཛད་དེ་གིས་སྦེ་མཐའ་མཇུག་ལུ་ཨ་ནི་བཅའ་ཁྲིམས་འདི་ཏེ་ང་བཅས་ར་གིས་ཆ་འཇོག་གནང་མ་ཚུགས་ཟེར་ཞུ་ནི་ལགས། མ་ཚུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་1995གི་བཅའ་ཁྲིམས་འདི་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ས་གཏེར་དང་གཏེར་རྫས་འདི་ག་ར་གཞུང་གི་རྒྱུ་ནོར་ཨིན་པ་ལས་བརྟེན་ཏེ་ག་ར་གཞུང་གིས་འབད་དགོཔ་སྦེ་ཡོད་པས་ལགས། ད་ང་བཅས་ཀྱིས་དང་ཅ་བཅའ་ཁྲིམས་འདི་འཕྲི་སྣོན་འབད་བའི་གི་ནམ་དུས་ལུ་ད་ལྟོ་འབད་དེ་ཡོད་མི་འདི་ཏེ་ད་ག་ར་ཅོག་ར་འཐདཔ་སྦེ་མེན་པར་འབད་ཞིནམ་ལས་ད་ག་དེ་དྲག་དྲག་ང་བཅས་ར་སྒེར་སྡེ་ལུ་སྤྲོད་ཞིནམ་ལས་སྒེར་སྡེ་གོང་འཕེལ་བཏང་ནི་དང་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཏེ་ད་ང་བཅས་སྒེར་སྡེ་ལུ་སྤྲོད་དགོ་པའི་གི་བཅའ་ཁྲིམས་ཅིག་བཞེངས་ནི་འབདཝ་ད་ལུ་དང་པ་ཅིག་ལུ་ཚོགས་ཁང་གོང་འོག་གཉིས་ཀྱི་བར་ན་ར་མཁྱེན་ཆ་མ་ཚུགས་ཟེར་ཞུ་ནི་ལགས། གཉིས་པ་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཆ་བཞག་སྟེ་གིས་འབད་ཞིན་རུང་དེ་ནང་ལུ་ཏེ་སྲིད་ཚོགས་གཉིས་ཀྱི་འཐུས་མི་ཡོད་པ་ལས་བརྟེན་ཏེ་སྲིད་ཚོགས་གཉིས་ཀྱི་འཐུས་མི་བར་ན་ཡང་ཞལ་འཆམ་མ་བྱུང་པ་ལས་བརྟེན་ཏེ་ཏེ་ཨ་ནི་བཅའ་ཁྲིམས་འདི་གོང་དུ་ཡར་སོ་ཡི། དེ་འབད་བ་ལས་བརྟེན་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་འདི་ཐོབ་འགྱོ་ཅི་འབད་བ་ཅིན་ལོག་སྟེ་ར་ཨ་ནི་བཅའ་ཁྲིམས་འདི་འགོ་བཙུགས་ཞིནམ་ལས་ཏེ་ད་ང་བཅས་མི་སེར་ལུ་ཁེ་ཕན་ཡོད་པའི་བཅའ་ཁྲིམས་ཅིག་སྦེ་བཞེངས་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ལགས་སོ་ལགས། ད་ནཱ་ལས་དྲི་ལན་གྱི་གོ་སྐབས་འདི་ང་ར་ལེན་མས་ཟེར་ཞུ་ནི། ད་ངེ་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་ངོ་ཚབ་པའི་ཁ་ཐུག་ལས་གསུངས་གནང་སྟེ་ང་བཅས་ར་གཞུང་གཡོགཔ་རེ་རེ་བཞིན་དུ་ལུ་ཏེ་དགོངསམ་ཞུ་སྟེ་གིས་སྦེ་གནས་ཡུན་ཚང་དགོངསམ་ཞུཝ་ད་ལུ་ཏེ་ཁྱིམ་གྱི་ཐོབ་དབང་ཅིག་གནང་ནི་ཟེར་བའི་གི་འབྲུག་ཕུན་སུམ་ཚོགས་པའི་ཁས་བླངས་ཅིག་ཏེ་ཡོད་ཟེར། ད་ཨ་ནི་ཁྱིམ་འདི་ས་དང་སྦྲགས་ཏེ་གིས་སྦེ་ཐིམ་ཕུག་ལུ་གནང་ནི་ཨིན་ན་ག་དེ་སྦེ་གནང་ནི་ཨིན་ན། ད་གཞུང་གཡོགཔ་འདི་ཚུ་གནམ་མེད་ས་མེད་སང་ལངས་ཏེ་སྦེ་ཞུ་ཞུཝ་འོང་། ད་ཁྱིམ་ཅིག་ཐོབ་ནི་མས། རང་དགོངསམ་ཞུ་འགྱོཝ་ད་ལུ་ཟེརཝ་ད་འདི་གནང་ཐབས་ཅིག་ག་དེ་སྦེ་ཨིན་ན་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ཁ་ཐུག་ལས་ཞི་གཡོགཔ་འདི་ཚུ་དགོངསམ་ཞུཝ་ད་ལུ་ད་ཁྱིམ་ཅིག་ཐོབ་ནི་ཡོདཔ་བཟོ་དགོ་མི་འདི་ཏེ་རོགས་རྒྱལ་ཁབ་གཞན་ཁ་ལས་ད་དྲངས་ཏེ་གིས་སྦེ་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་ཕུལ་ཡི་ཟེར་ཞུ་ནི་ལགས། དེ་སྦེ་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཞི་གཡོགཔ་ཅིག་ཞི་གཡོག་ནང་ལས་མི་ཚེ་གཅིག་ཞི་གཡོགཔ་ནང་སྡོད་དེ་གིས་སྦེ་དགོངསམ་ཞུ་འགྱོ་བའི་སྒང་ལས་ལ་ལུ་ཅིག་ལུ་གཡུས་ཁ་ལུ་ས་མེད། གཡུས་ཁར་འགྱོ་གེ་ཟེར་བ་ས་དང་ཁྱིམ་མེད། ཁྲོམ་ཁར་སྡོད་གེ་ཟེར་བ་ཁྲོམ་ཁ་ལུ་ཏེ་ད་ཁྲོམ་གྱི་གནས་སྟངས་ལས་བརྟེན་ཏེ་སྡོད་མ་ཚུགས་པའི་དཀའ་ངལ་ཡོད་པ་ལས་བརྟེན་ཏེ་ད་ནཱ་ལས་ཕར་ཞི་གཡོགཔ་ཅིག་གིས་རང་གི་འཛུལ་ས་ལས་འཛུལ་བཙག་ས་ལས་བཙག་ཐོན་ས་ལས་ཐོན་ཏེ་གིས་སྦེ་འགྱོཝ་འདྲཝ་ཅིག་འབད་བ་ཅིན་ད་ཁོ་ར་འགོ་དང་པ་ཞི་གཡོགཔ་ནང་འཛུལ་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་གཞུང་གི་ཁྱིམ་འདི་གིས་ཏེ་ད་ཁོ་རིན་མེད་སྟོང་པ་སྦེ་མི་ཐོབ་ལགས། ཁོ་ར་གི་མི་ཚེ་འདི་ནང་ཏེ་ད་ཞི་གཡོག་ནང་གཡོག་ལོ་ག་དེམ་ཅིག་སྡོདཔ་ཅིག་ཨ་ནི་ནང་ལས་བརྒྱ་ཆ་ལས་ཁོ་ར་གི་དངུལ་ཕོགས་འདི་ནང་ལས་བཏོག་སྟེ་གིས་སྦེ་དགོངསམ་ཞུ་རནམ་ད་ལུ་ཨ་ནི་ཁྱིམ་འདི་གི་རིན་འདི་ཡང་འགྱོཝ་སྦེ་ཏེ་ཨ་ནི་ཁྱིམ་འདི་ཡང་ཁོ་ར་གི་མིང་ཐོག་ཁར་ཐོབ་ཚུགསཔ་བཟོ་ནི་འདི་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཐིམ་ཕུག་ལུ་བཟོ་ནི་ཨིན་ན་ག་ཏེ་བཟོ་ནི་ཨིན་ན་ཟེར་ནཱ་ལས་དྲི་བ་གནང་དེས་ལགས། ཨ་ནི་འབདཝ་ད་ལུ་ཐིམ་ཕུག་རྐྱངམ་ཅིག་ལས་མེན་ལགས། ཨ་ནི་ལས་རིམ་འདི་དང་པ་ང་བཅས་ཀྱིས་ཐིམ་ཕུག་ལས་འགོ་བཙུགས་འགྱོ་བཏུབ་པ་ཅིན་རྫོང་ཁག་ཁལ་གཅིག་ནང་ག་ཏེ་ལས་ཏེ་གཞུང་གི་ས་མེདཔ་མིན་འདུག་ལགས། ཨ་ནི་ནང་ལུ་ཏེ་ད་གཞུང་གི་ཁ་ཐུག་ལས་ཁྱིམ་རྐྱབ་ནི་གི་རྒྱབ་སྐྱོར་འབད་ཞིནམ་ལས་ཞི་གཡོགཔ་འདི་ཚུ་ལུ་གོ་སྐབས་ག་ར་ལུ་ཡོདཔ་བཟོ་ནི་འདི་ང་བཅས་ཀྱི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ད་ང་རའི་དྲི་བ་ཞུ་གེ་ཟེར་དུས་ཚོད་སྐར་ཆ་ཁལ་གཅིག་དེ་ཅིག་ར་ཨིན་མས་ལགས། དེ་གུ་ཁ་སྐོང་རེ་ཞུ་ནི་ཡོད་པ་ཅིན་ནཱ་གི་དུས་ཚོད་མེད། ནཱ་ལུ་ར་ཕུལ་གེ་ལགས། ལགས། ད་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུ་ཞིནམ་ལས་ད་སྐོར་ཐེངས་གཉིས་པ་འདི་ད་ང་བཅས་ནཱ་ལས་མར་ད་ག་ར་གིས་མཁྱེན། སྐོར་ཐེངས་གཉིས་པ་ནང་ལུ་དོན་ཚན་ཅིག་གདམ་ཁ་རྐྱབ་ཞིནམ་ལས་སྦེ་ཏེ་དོན་ཚན་འདི་གུ་ལུ་ཏེ་གསོལ་ཞུ་སྐར་མ་གསུམ་ཕུལ། དེ་ལས་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། དོན་ཚན་འདི་ཚུ་སྟོན་བཀའ་དྲིན་བསྐྱང་གནང་ལགས། ལགས་སོ། ད་དོན་ཚན་གདམ་ཁ་ལྔ་ཡོད་ལགས། གོ་སྐབས་དང་པ་ལེན་མི་འདི་ལུ་ལགས། ཕོ་བྲང་རྟེན་འབྲེལ་ལུ་ཨིན་མས། ལྔ་འདི་ནང་ལས་ཏེ་ག་གདམ་ཁ་རྐྱབ་སྟེ་འབད་རུང་ནཱ་གི་ཁ་ཐུག་ལས་ཨང་དང་པ་གཉིས་པ་གསུམ་པ་བཞི་པ་ལྔ་པ་འབདཝ་ད་ལགས། ལོ་དཀོན་མཆོག་གསུམ་ལུ་ཏེ་དྲི་བ་ཡང་གསུམ་པ་འདི་ཞུ་ཅི་གེ་ཟེར་ཞུ་ནི་ལགས། ལགས། དྲི་བ་ཨང་གསུམ་པ་ལགས། ལགས། དྲི་བ་ཨང་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་མང་སྐུལ་ར་གི་མ་དངུལ་ཟེར་མས་ལགས། ཨིང་སྐད་ནང་ལུ་ཡང་ཡོད། ནཱ་བུ་གཟིགས་ཚུགས་ལགས་ཕར། ཨ་ནི་འབདཝ་ད་ལུ་ང་བཅས་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་མི་མང་སྐུལ་ར་གི་མ་དངུལ་འདི་མས། ཨ་ནི་མ་དངུལ་འདི་ད་རེས་མ་དངུལ་གནང་མི་འདི་ལ་ལུ་ཅིག་གིས་ལོག་སྤྱོད་འགྱོཝ་མས་ལོ། ལ་ལུ་ཅིག་གིས་མེན་ལགས། ལ་ལུ་ཅིག་ཚད་ལས་བརྒལ་ཏེ་མས་ལོ་ཟེར་བའི་ལོ་རྒྱུས་ལགས་མེན་པ་ལགས། ད་ད་རེས་སྲིད་ཚོགས་ནང་ལུ་བཅའ་མར་གཏོགས་མི་ནཱ་བུ་མས། འདི་གུ་ལུ་གསལ་བཤད་སྐར་མ་3ལགས། ལགས་ལགས། ད་ང་གི་དོན་ཚན་འདི་འབད་བ་ཅིན་མི་མང་སྐུལ་ར་གི་མ་དངུལ་ཟེར་མི་འདི་ཨིན་པས་ཟེར་ཞུ་ནི་ལགས། ད་འདི་གི་ཐོག་ཁ་ལས་སྦེ་ང་གིས་ད་དོན་ཚན་གསུམ་སྦེ་ཁག་དབྱེ་སྟེ་གི་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་དང་པ་ར་འདི་ག་ཅི་ཨིན་ན། དེ་ལས་འདི་གི་དཀའ་ངལ་དང་ཕན་ཐབས་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་ད་འདི་ནཱ་ལས་ཕར་ག་དེ་སྦེ་མཛད་དགོཔ་ཡོད་ག་ཅིག་ཏེ་ཞུ་གེ་ཟེར་ཞུ་ནི་ཨིན་ལགས། ད་དང་པ་འདི་གུ་ཞུ་བ་ཅིན་འདི་ག་ར་གིས་མ་མཁྱེནམ་ཅིག་མ་པ་ལས་མེད་ཟེར་ཞུ་ནི་ཨིན་ལགས། ད་ང་བཅས་གཞུང་རིམ་ཐེངས་བཞི་བཞི་རེ་འགྱོཝ་མས། འདི་གནང་དང་གནང་བཞིན་དུ་ར་ཡོད། ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་ག་དེམ་ཅིག་སྟབས་མ་བདེཝ་ཡོད་དེ་གི་འབད་རུང་ཡང་ཏེ་ང་བཅས་ནཱ་གདོང་ཁར་ཐོན་མི་འདི་ཚུ་གི་དོན་ལས་ཏེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་དམིགས་ཏེ་གི་སྦེ་ཏེ་ང་བཅས་ར་འབྲུག་གཞུང་གི་ཁ་ཐུག་ལས་གནངམ་གནང་ས་ཡོད། འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། དེ་ལས་འདི་ཡང་ད་ང་བཅས་ཀྱི་ཏི་རུ་འདི་གཞུང་ལས་གནངམ་མས། ཏེ་འདི་ཞུ་ཅི་གེ། ཏེ་ལག་ལེན་ག་དེ་སྦེ་འཐབ་རུང་འཐབ་ད་གེ་ཟེར་ཏེ་ཐུགས་བསམ་གནང་མི་ཡང་འོང་ཟེར་ཞུ་གེ་ལགས། ཏེ་ང་གི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་བཟུམ་གྱི་མནོ་བསམ་འདི་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་འདི་གནང་མི་འདི་ང་བཅས་ར་ལུ་ཏེ་གནམ་མེད་ས་མེད་དོན་དག་སྦོམ་སྦེ་ང་བཅས་བཟོ་ཚོང་བཏང་དགོཔ་ཡོད་ས་ལུ་ངེས་ཏིག་ཏེ་བཏང་ནི་གི་དོན་ལས་སྦེ་གནངམ་མས། ཏེ་ང་གིས་ཡང་ཏེ་དེ་སྦེ་ར་བཏང་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འདི་ཟད་འགྲོ་ཏེ་ག་ཏེ་ལུ་བཏང་ནི་ཨིན་ན་ཟེར་བ་ཅིན་ད་ང་བཅས་ཀྱི་དངུལ་ཨ་ནི་སྣུམ་འཁོར་ཨིན་པས་སྨོ་ལགས། ད་ག་རི་ཨ་ནི་གི་དོན་ལས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ཨིན་ལགས། དེ་གི་དོན་ལས་ལག་ལེན་འཐབ་དགོ་མི་འདི་ཡང་ད་ང་བཅས་ཚུ་ཕར་ཚུར་འགྲོ་འགྲུལ་གནམ་མེད་ས་མེད་འབད་དགོཔ་ཐོན་འབདཝ་ད་ལུ་ཏེ་རང་གི་ག་རི་ཡོད་དེ་གི་འབད་རུང་ཏེ་སྣུམ་འཁོར་གྱི་ད་སོ་ནམ་འདི་ཚུ་གོང་སྦོམ་སྦེ་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ལུ་ཏེ་སྟབས་མ་བདེཝ་སྦོམ་སྦེ་ཐོནམ་མས། ཨ་ནི་འབད་ནི་འདི་གིས་འདི་ཚུ་གི་དོན་ལས་ལག་ལེན་འཐབ་ནི། དེ་ལས་ང་བཅས་ཕར་དང་ཚུར་འགྱོཝ་ད་ལུ་དེ་ལས་ང་བཅས་དང་གཅིག་ཁར་ལུ་ཏེ་ཆ་རོགས་རེམ་ཉིནམ་ཅིག་ཡང་འཁྱིད་དགོ་པས་ཟེར་ཞུ་ནི་ལགས། ཏེ་མི་ང་བཟུམ་ཅིག་འབད་བ་ཅིན་ཨམ་སྲུ་ཅིག་འབད་ནི་འདི་གིས་ཏེ་རང་རྐྱངམ་ཅིག་ཕར་དང་ཚུར་འགྱོ་བ་ལུ་ཨ་ཙི་ཙི་ཏེ་སྟབས་མ་བདེ་ཁག་ཁ་གི་གནས་སྟངས་ཡང་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་ར་དང་གཅིག་ཁར་འགྱོ་མི་གི་ཏེ་ཆ་རོགས་ཚུ་ལུ་ཡང་ད་ལྟོ་གི་ཏེ་གནས་སྟངས་ཀྱི་ནང་ལུ་སྦེ་ཕུལ་མ་ཚུགས་ཏེ་འབད་རུང་ཡང་ཏེ་གཞུང་གི་ལམ་ལུགས་དང་འཁྲིལ་ཏེ་གི་སྦེ་ཕུལ་ནི་ལག་ལེན་འཐབ་ནི་ཟེར་ཞུ་ནི་ལགས། ཏེ་ད་ནཱ་ལས་ཡར་ད་ང་བཅས་ཀྱི་ཨ་ནི་ད་ལྟོ་གནང་མི་གི་ཏེ་ལམ་ལུགས་འདི་ལེགས་བཅོས་ག་དེ་སྦེ་འབད་དགོཔ་འདུག་ཟེར་བ་ཅིན་ད་ང་བཅས་ཀྱི་གཞུང་ལས་ཏི་རུ་འདི་གནངམ་མས་ལགས། ཏེ་གནངམ་ད་ལུ་འབད་མི་ཆོག་མི་ཆོག་ཟད་འགྲོ་བཏང་མི་ཆོག། ཏེ་ཨ་ནི་བཟུམ་གྱི་མ་ཆོགཔ་མ་ཆོགཔ་ཨ་ཙི་ཙི་མངམ་སྦེ་ཡོདཔ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་མ་དངུལ་འདི་གནངམ་དང་གཅིག་ཁར་ལུ་ཏེ་ང་བཅས་ལུ་ཏེ་ཨ་ཙི་ཙི་རང་དབང་ཅིག་ཡང་ཏེ་བསྐྱར་ཞིབ་འབད་དེ་གི་སྦེ་གནང་པ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་ཨིན་པས། གཞུང་གིས་གནང་མི་གི་མ་དངུལ་འདི་གིས་ཏེ་ང་བཅས་མི་ཉམ་ཆུང་གི་དོན་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ང་ར་དང་གཅིག་ཁར་ལུ་དྲི་ལན་གྱི་གོ་སྐབས་སྐར་མ་4ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ར་བཀོད་སྒྲིག་གི་མ་དངུལ་འདི་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་ངོ་ཚབ་སྦེ་ཐོན་མི་ཚུ་ལུ་ཕན་བདེ་ཐོབ་དོ་མི་ཨིན་ཏེ་འབད་ཞུ་རུང་ད་ལ་ལུ་ཅིག་གིས་འབད་བ་ཅིན་བཀོད་སྒྲིག་གི་མ་དངུལ་འདི་དགོཔ་མིན་ནུག་ཟེར། ལ་ལུ་ཅིག་གིས་འབད་བ་ཅིན་བཀོད་སྒྲིག་གི་མ་དངུལ་ལས་ལྷག་སྟེ་གི་སྦེ་ཏེ་གཞན་མི་ཚུ་ལུ་ཞལ་འདེབས་ཚོང་པ་སྦོམ་སྦོམ་འདི་ཚུ་རྒྱལ་ཁབ་གཞན་ཁར་བཟུམ་སྦེ་ད་ང་བཅས་ཚོགས་པ་ཚུ་ལུ་ཞལ་འདེབས་འདི་ཚུ་འབོར་ཆེ་ཏོག་ཏོ་སྦེ་དགོ་ནི་མས་ཟེར་བའི་གི་བསམ་འཆར་བཀོད་མི་ཡང་འདུག་ལགས། ནཱ་གི་ཐུགས་བཞེད་ཅིག་ག་དེ་སྦེ་ཡོད་ལགས། འདི་ཚུ་ཡང་དགོཔ་ཁག་ཆེ་ག་ལགས། ད་ང་གིས་དེ་སྦེ་བལྟ་འབདཝ་ད་ལུ་མི་ཉམ་ཆུང་ང་བཅས་བཟུམ་གྱི་དོན་ལས་འདི་ཏེ་གཞུང་གིས་མ་དངུལ་གནང་མི་འདི་ར་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་རུང་འབྱོར་པ་དང་ལྡན་ཏོག་ཏོ་ཡོད་སྟབས་བདེ་ཏོག་ཏོ་ཡོད་མི་ཚུ་གི་དོན་ལས་འདི་ཏེ་ཁོང་ར་ག་དེ་སྦེ་འབད་རུང་འབད་ད་འོང་ལགས། ཏེ་ཉམ་ཆུང་གི་དོན་ལས་འདི་ད་མ་དངུལ་འདི་ད་ལྟོ་བཟུམ་སྦེ་ར་གནང་ནི་ཡོདཔ་ཅིག་སྦེ་ར་མཛད། ཏེ་འདི་བཟོ་གསོ་བཏང་སའི་གི་ལམ་ལུགས་འདི་ཡང་ཨ་ཙི་ཙི་བསྒྱུར་བཅོས་ཅིག་མཛད་སྦེ་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས་ཟེར་ཞུ་ནི་ལགས། ལགས་སོ། ད་མ་པ་ད་ཅི་ནཱ་གིས་གསུང་ཡང་གསུངས་ཏེ་མ་ཆོགཔ་འབད་མ་ཆོགཔ་ཁྲིམས་མང་སུ་ཅིག་མས་ཟེར། ད་ང་བཅས་ར་གཞུང་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་དེ་སྦེ་འབད་ཆོག་པའི་གནང་བ་ག་ཐོབ་གནང་པ་ཅིན་མ་དངུལ་འདི་ལོག་སྤྱོད་འགྱོཝ་མས་ཟེར་བའི་གི་ཏེ་ནང་གསུབ་དང་འདི་ཚུ་ནང་ལས་ཕར་བཏངམ་མས་ཟེར་བའི་གི་ལོ་རྒྱུས་འདི་ཚུ་ཡང་ཧེ་མ་ལས་ཐོན་ནུག་ལགས། ཨ་ནི་འབདཝ་ད་ནཱ་གིས་ག་དེ་སྦེ་གཟིགསཔ་སྨོ་ལགས། དེ་མི་འགྱོ་ཡ་ག་ལགས། འགྱོ་དོ་བཟུམ་སྦེ་མི་གཟིགས་པས་ག་ལགས་ནཱ་གིས། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་གེ་ལགས། ད་ང་གིས་ད་ཅི་དེ་སྦེ་ཞུ་འབདཝ་ད་ལུ་ཏེ་ང་གི་མནོ་བསམ་འདི་ཨ་ནི་བཟུམ་གྱི་ཐད་ཁར་ལས་འདི་ཏེ་བཏང་ར་མ་བཏང་པས་ཟེར་ཞུ་ནི་ཨིན་ལགས། ད་ང་གིས་ཞུ་མི་འདི་ད་ཨ་ནི་སྦེ་ཨིན་ལགས། ང་བཅས་ཀྱིས་ད་ག་རི་གི་ཐད་ཁར་ལས་འབད་རུང་ཡང་ཏེ་ང་བཅས་ཀྱིས་ད་ནཱ་དཔེ་འབད་བ་ཅིན་ང་བཅས་བུམ་ཐང་ལུ་སྡོདཔ་མས་ལགས། བུམ་ཐང་གི་ག་རི་ཅིག་ཧ་ཡར་འབད་དགོ་པ་ཅིན་ཏེ་ང་བཅས་ར་གི་ལོ་ཀཱལ་གྱི་ཏེ་གོང་ཚད་འདི་སོ་སོ་ཅིག་འོངམ་མས་པ་ལགས། ཏེ་ཨ་ནི་འབདཝ་ད་གཞུང་གིས་ཏེ་ཨ་ནི་ལུ་གནས་དགོཔ་འབདཝ་ད་ལུ་ལྟ་མ་གཞུང་གིས་ཨ་ནི་སྒྲིག་གཞི་བཟོ་སྟེ་ཡོད་མི་ཚད་གཞི་བཟོ་སྟེ་ཡོད་མི་གི་ཏི་རུ་འདི་གུ་ཏེ་ང་བཅས་ཀྱི་ག་རི་ཆ་རོགས་འདི་ཚུ་ནང་ལས་ལེན་མི་འདི་གིས་ཏེ་མ་བཏུབ་འདྲཝ་ཅིག་འབད་བ་ཅིན་འདི་ཐེབས་འདི་ཏེ་ང་བཅས་ར་ནང་ལས་སྤྲོད་དགོཔ་ཐོན་ནི་ཨིན་པས་ཟེར་ཨིན་ལགས། དེ་ལས་འདི་དང་གཅིག་ཁར་ད་རུང་ང་བཅས་དང་གཅིག་ཁར་ཆ་རོགས་སྦེ་འགྱོ་མི་འདི་ཚུ་ལུ་ཡང་ཏེ་ཏི་རུ་ད་ལྟོ་གཞུང་གིས་ཏེ་རྒྱལ་ཡོངས་ལས་མི་གི་གླ་ཆ་གི་ཐོག་ཁ་ལུ་སྦེ་ཏེ་རྩིས་རྐྱབ་སྟེ་གནངམ་མས། ཨ་ནི་འབདཝ་ད་ལུ་དེ་ལས་མི་ངོམ་ཅིག་ང་བཅས་དང་གཅིག་ཁར་འགྱོ་བ་ཅིན་རོགས་ཉིནམ་གཅིག་གི་ཁོང་ར་གི་ལཱ་འབད་བ་ཅིན་ཏི་རུ་སྟོང་ཕྲག་རེ་རེ་ལས་ལྷག་སྟེ་ཐོབ་པའི་གི་ལཱ་འབདཝ་མས། ཨ་ནི་འབདཝ་ད་ལུ་ཏེ་ང་བཅས་ཞུ་མི་གིས་ཡང་ཕར་ཞུ་མི་ནུམ་པས། རོགས་ང་བཅས་དང་གཅིག་ཁར་འགྱོ་མི་གིས་ཡང་ཏེ་ང་བཅས་ཀྱི་སེམས་མ་ནུམ་པར་འགྱོཝ་མ་གཏོགས་ཏེ་གནམ་མེད་ས་མེད་སྐུ་གྱོང་སྦོམ་སྦེ་བཀལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ཅིག་མ་པ་ད་བཅུད་བསྡུ་བ་ཅིན་ལགས། ད་རེས་གཞུང་གི་ཁ་ཐུག་ལས་མ་དངུལ་དེ་སྦེ་གནང་མི་འདི་གིས་ད་ང་བཅས་ར་ངོ་ཚབ་ཚུ་ལུ་དེ་གི་ཁེ་ཕན་ཅིག་ག་དེ་སྦེ་འབྱུངམ་མས་ག། དེ་འཕྲོ་མཐུད་དེ་ར་དགོཔ་འདུག་ག། ཡང་ཅིན་དེ་མེད་པར་འབད་ཞིན་ན་རྒྱལ་ཁབ་གཞན་མི་ཚུ་བཟུམ་སྦེ་ང་བཅས་ཏེ་མི་སེར་གྱི་རྒྱུ་ནོར་ལུ་བརྟེན་ཏེ་མེན་པར་འབད་ཞིན་ན་རང་གི་ཚོགས་པ་ལུ་རྒྱབ་སྐྱོར་འབད་མི་ཚུ་གི་རྒྱབ་སྐྱོར་གྱི་ཏེ་ཞལ་འདེབས་ལས་བརྟེན་ཏེ་གིས་སྦེ་འབད་ཨ་ནི་གི་ཁྱད་པར་ཅིག་ག་དེ་སྦེ་གཟིགསཔ་མས་ལགས། དེ་ཚུ་ག་དེ་སྦེ་འབད་བ་དྲག་ནི་བཟུམ་སྦེ་གཟིགསཔ་མས་ག་ལགས། ད་ད་ལྟོ་འདི་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ཨ་ཙི་ཅིག་སྟབས་མ་བདེ་ཁག་ཁ་ཡོད་ནི་འདི་གིས་ད་ཚར་གཉིས་དེ་ཅིག་འདི་ད་དེ་སྦེ་ར་འགྱོ་བ་ཅིན་འདི་གིས་ར་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་རྒྱལ་ཁབ་འདི་གོམ་པ་མདུན་དུ་སྤོ་སྟེ་གིས་སྦེ་དཔལ་འབྱོར་དང་ལྡན་པའི་གི་རྒྱལ་ཁབ་འགྱོ་ཚརཝ་ད་ལུ་འབདན་ཏེ་རང་ཚོགས་པ་འདི་ཚུ་གིས་རྒྱབ་སྐྱོར་པ་འདི་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་འདིའི་ནང་ལས་ང་བཅས་ཀྱིས་ལག་ལེན་འཐབ་ནི་གི་ཏེ་གོ་སྐབས་དང་རང་དབང་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་གཞུང་གི་དོན་ལུ་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་ད་རེས་ང་བཅས་ར་དམིགས་ཡུལ་ངོ་མ་འདི་ར་ཚོགས་པ་ཚུ་ལུ་རྒྱབ་སྐྱོར་མ་ཞུ་མི་འདི་ཏེ་ང་བཅས་ར་བཅུད་མི་རེ་རེ་གཉིས་གཉིས་ཀྱི་དབང་དུ་མི་ཤོར་ནི་གི་དོན་ལུ་སྦེ་གཞུང་གི་ཁ་ཐུག་ལས་རྒྱལ་ཁམས་ཀྱི་མ་དངུལ་འདི་ཚུ་དེ་སྦེ་གནང་མི་འབདཝ་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཏེ་ང་བཅས་ཚོགས་པའི་ཁ་ཐུག་ལས་རྒྱབ་སྐྱོར་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་སྦེ་རོགས་ཏེ་བཅུད་མི་དབང་ཡོད་མི་ཨ་ནི་ཚུ་གི་ཁ་ལུ་ཤོར་ནི་བཟུམ་མི་གཟིགས་པས་ག་ལགས། ག་དེ་འོང་ནི་མས་ལགས། ལགས་སོ་ལགས། ད་ང་བཅས་ཀྱིས་ང་གིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱིས་ཏི་རུ་གནངམ་དང་གཅིག་ཁར་ལུ་སྒྲིག་གཞི་ལམ་ལུགས་ཅིག་གནམ་མེད་ས་མེད་སྒྲིང་སྒྲི་བཟོ་སྦེ་གནང་པ་ཅིན་ཏེ་འདི་བཟུམ་གྱི་གནས་སྟངས་ལུ་འདི་མི་ཤར་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཞུ་ཚར་ཡི། ནཱ་གི་ཁ་ཐུག་ལས་ཕུལ་ཚར་ཡི། ད་གཞན་མི་ང་བཅས་ངོ་ཚབ་གཞན་མི་ཚུ་ལུ་སྐར་མ་6 གི་གོ་སྐབས་ཡོད་ལགས། ད་ལྟོ་གི་དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ཞུ་ནི་གི་ལགས། ད་ནཱ་བུ་ཡང་འདི་ནང་ལུ་བཅའ་མར་ལགས་མཐུན་སྒྲིལ་ཁ་ཐུག་ལས་ལགས། ལགས་སོ་ལགས། ཏེ་ད་ལྟོ་གསུང་བཤད་ནང་ལུ་ལགས་ང་བཅས་ར་གི་ཀེམ་པེན་ཕཱན་ཌི་གི་གསུང་བཤད་ནང་ལུ་ཏེ་ཨམ་སྲུ་བུ་ཚུ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ཆ་རོགས་འཁྱིད་དགོཔ་ཐོནམ་མས་ཟེར་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཨམ་སྲུ་གི་ཐོབ་དབང་ཟེར་སོ་སོ་སྦེ་ར་འཁྱིད་དེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ནཱ་ཡང་ཨམ་སྲུ་བུ་ཚུ་ཅིག་འབད་བ་ལས་བརྟེན་ཏེ་གིས་ད་ཨམ་སྲུ་བུ་ཚུ་ལུ་སེམས་ཤུགས་བྱིན་དགོ་པས་ལགས། སྲིད་དོན་ནང་བཅའ་མར་གཏོགས་ནི་ཨིན་རུང་འདྲ། ཡང་ཚོང་ལཱ་འབད་ནི་ཨིན་རུང་འདྲ། ཨ་ནི་འབད་བ་ཅིན་ཏེ་ཆ་རོགས་འཁྱིད་མི་དགོ་ནི་མས་པ་ལགས། དེ་ལས་གོ་བརྡ་ཡང་ལེགས་ཤོམ་སྦེ་སྤེལ་ཚུགས་ནི། ཨ་ནི་ཅིག་ནཱ་གིས་བསམ་ཤེས་ཅིག་གསུང་གནང་ཟེར་ཞུ་ནི་ཨིན། ད་མ་པ་ནཱ་གིས་གསུང་མི་གི་དྲི་བ་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་མ་པ་ང་བཅས་འབྲུག་རྒྱལ་ཁབ་ནང་ལུ་སྐྱེས་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་རྒྱལ་ཁབ་ནང་ལུ་ཕོ་མོ་གི་དབྱེ་བ་འདི་ཚུ་ཕྱེ་སྟེ་ཏེ་ང་བཅས་ཨམ་སྲུ་རྒྱབ་ཁར་བཙུགས་བཞག་བཞགཔ་རྩ་དང་སྤུ་ལས་མེད་ཟེར་ཞུ་ནི་ཨིན་ལགས། ད་གཞུང་གིས་འདྲན་འདྲ་ར་སྦེ་ང་བཅས་ཨམ་སྲུ་ཨིན་ལོ་ཟེར་རྒྱབ་ཁར་མ་ཕུལ། ཕོ་སྐྱེས་ཨིན་ཟེར་གདོང་ཁར་མ་འཐོན་པར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཨིན་དེ་གིས་ར་འབད་རུང་ཡང་ཏེ་ང་བཅས་ར་ཨམ་སྲུ་གི་ལུས་ལུ་སྐྱེས་ཞིནམ་ལས་ཏེ་རང་དཔེ་སྦེ་ཞུ་བ་ཅིན་ཏེ་སྨོ་ལགས། དགྲ་རང་དང་གཅིག་ཁར་ཟེར་གསུང་དོ་བཟུམ་སྦེ་དེ་ལས་ཨ་ནི་བཟུམ་གྱི་ཏེ་དཀའ་ངལ་ཏེ་ཆམ་ཆེམ་ཐོན་སྲིད་པས། ཏེ་ལ་ལུ་ཅིག་ལུ་ཐོན་ཡང་ཐོན་ཐོནམ་འོང་། དེ་འབད་རུང་ཡང་ཅིན་ཁུ་སིམ་སིམ་སྦེ་འདི་མི་མང་གི་གདོང་ཁར་ཞུ་ད་པ་ཅིན་ང་བློ་བཙོང་སི་སི་ངོ་ཚ་སི་སི་ཅིག་འགྱོ་ནི་ཨིན་པས་ཟེར་ ཏེ་ཨ་ནི་བཟུམ་ཁོང་གིས་མ་ཞུ་བར་ཡང་བཞག་བཞགཔ་འོང་། ཏེ་ཨ་ནི་འབད་ནི་འདི་གིས་དེ་ལས་ཨ་ནི་གི་དོན་ལས་སྦེ་ཏེ་ང་གིས་འདི་ཨ་ནི་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་དོན་ཚན་འདི་ཐུགས་ཁར་བསྣམ་དགོ་མས་ལགས། ནཱ་བུ་གིས་དྲི་བ་བཀོདཔ་ད་ལུ་ད་ངོ་ཚབ་གཞན་མི་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་ལགས། ལགས་འབྲུག་སྤྱི་ཚོགས་པ་ཁ་ཐུག་ལས་ལགས། ལགས་ལགས། ད་ང་བཅས་ར་མི་མང་བསྐུལ་བསྒྲགས་ཀྱི་མ་དངུལ་ཐོག་ཁ་ལུ་རོགས་ཏེ་རྟེན་འབྲེལ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་གསལ་བཤད་མ་བཏུབ་བཏུབ་སྦེ་ར་གནང་སྟེ་ལགས། ད་དེ་ལུ་ང་རའི་ཁ་ཐུག་ལས་ཏེ་ད་བསམ་འཆར་ཟེར་རུང་དྲི་བ་ཟེར་རུང་ཡང་གཙོ་བོ་ར་ང་བཅས་འགོ་ཐོག་བཙག་འཐུ་གི་སྐབས་ལུ་ཏེ་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཚོགས་པ་ལུ་འདེམས་ཁོངས་རེ་རེ་ལུ་འབུམ་གཅིག་དང་སྟོང་ཕྲག་50་རེ་གནངམ་མས་པ་ལགས། ད་ཨ་ནི་འདི་མ་དངུལ་འདི་མ་པ་ང་བཅས་ཀྱི་སྲིད་ཚོགས་ཀྱི་མིང་ཐོག་ཁར་སྦེ་གནངམ་མས་ལགས། ཨིནམ་ད་ལུ་ཏེ་ད་མ་དངུལ་གྱི་རྩིས་ཁྲ་འདི་ང་བཅས་ནཱ་འདེམས་ཁོངས་འདི་ཚུ་ལས་ཏེ་ད་བདུན་རིམ་བཞིན་དུ་སྦེ་ཏེ་ང་བཅས་ར་གི་ད་ལྟོ་ནཱ་བཙག་འཐུ་གི་ཕྱག་ལཱ་གནང་མི་དང་ཏེ་ད་ཕྱག་ལཱ་གནང་མི་འདི་ཚུ་ལུ་རྩིས་ཁྲ་བསྒྲགས་དགོ་པས་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་འབད་བ་ཅིན་མ་དངུལ་འདི་ཡང་རོགས་ཕར་ང་བཅས་ར་གི་སྲིད་ཚོགས་ཀྱི་ཡིག་ཚང་ལྟེ་བ་ལུ་གནང་མི་རྩིས་ཁྲ་འདི་ཡང་ཡིག་ཚང་ལྟེ་བ་གིས་བསྒྲགས་ད་པ་ཅིན་མི་བཏུབ་ག་ཟེར། འདི་ལུ་ཏེ་ང་བཅས་ར་གི་ཏེ་རྟེན་འབྲེལ་གྱི་ངོ་ཚབ་ཁ་ཐུག་ལས་བསམ་འཆར་ག་ཅི་ཞུ་ནི་ཡོད་ག་ཨ་ནི་ཅིག་གསུང་གནང་པ་ཅིན་ཟེར། ལགས་དྲག་ཤོས་ལུ་དྲི་བ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། མ་པ་ནཱ་དྲག་ཤོས་ཀྱིས་གསུང་མི་འདི་ལུ་ངེའི་ཁ་ཐུག་ལས་ངོས་ལེན་ཡོད་ཟེར་ཞུ་གེ་ལགས། ཏེ་ང་བཅས་ར་འདི་ད་ནཱ་ང་བཅས་ར་རང་རང་སོའི་ཚོགས་པ་གི་ངོ་ཚབ་སྦེ་སྦེ་ཏེ་ནཱ་གདོང་ཁར་ཐོན་ཡི་སྨོ་ལགས། དཔེ་འབད་བ་ཅིན་ད་རིས་བཟུམ་སྦེ་ང་བཅས་རྩོད་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་དགོཔ། དེ་ལས་ནངས་པ་ལས་འབད་བ་ཅིན་ང་བཅས་འདི་ད་པབ་ལིཀ་ཀོ་མཱན་ཕོ་རམ་ཟེར་འདི་ཚུ་ག་ར་ལས་སྣ་སྒྲིག་སྟེ་གི་སྦེ་ད་ཏ་རིག་19་20་ཚུན་ཚོད་སྒྲིག་སྟེ་ཡོད་ལགས། ཨ་ནི་འབདཝ་ད་ཏེ་དྲོ་པ་ལས་ཕྱི་རུ་ཚུན་ཚོད་ད་སྤྱི་འོག་ལམ་རེམ་ཡོད་ས་ལས་ཕར་འགྲོ་འགྲུལ་འབད་དེ་ར་མནོ་མནོཝ་ཅིག་ལུས་འབདཝ་ད་ལུ་ཏེ་ང་བཅས་ཀྱི་ཏེ་དུས་ཚོད་འདི་ཐོབ་པར་ཨ་ཙི་ཅིག་ལཱ་ཁག་བཏང་ནི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ཏི་རུ་འདི་ཡང་ང་བཅས་ར་གི་ཚོགས་པ་གི་མིང་ཐོག་ཁར་ར་གནང་། དེ་ལས་བིལ་འདི་ཚུ་ཡང་ག་ར་ཁོང་གིས་ཡར་ལས་སྦེ་ར་དེ་ལས་ཨ་ནི་སེ་ཊལ་འབད་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས། སྟབས་བདེ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། ལགས། ད་དྲི་བ་ཞུ་མི་གནམ་མེད་ས་མེད་ཅིག་མིན་ནུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་དོན་ཚན་སོ་སོ་གུ་འགྱོ་གེ་ཟེར་ཞུ་ནི་ལགས། ད་མ་གཞི་གིས་ད་ལྟོ་གི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གཞན་དེ་ཅིག་གིས་ང་བཅས་ར་གི་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་མ་དངུལ་འདི་ཚུ་གཞུང་གི་ཁ་ཐུག་ལས་གནང་དགོཔ་འདུག་ག་མིན་འདུག་ག། ཡོད་པ་ཅིན་ག་དེ་སྦེ་གནང་དགོཔ་ཨིན་ན། དེ་མེན་པ་ཅིན་ཏེ་རྒྱབ་སྐྱོར་གཞན་ཁ་ལས་འཚོལ་ཏེ་གིས་སྦེ་གཞན་མི་རྒྱལ་ཁབ་ཚུ་བཟུམ་སྦེ་གནང་དགོཔ་ཨིན་ན་མེན་ན་དེ་གུ་ཨིན་མས། ཨིན་དེ་འབད་ཞུ་རུང་ད་ང་བཅས་དོན་ཚན་འདི་གུ་ལུ་གནམ་མེད་ས་མེད་ཅིག་རྒྱས་ཤིང་རྒྱས་པ་སྦེ་གནང་མ་ཚུགས། ཏེ་དེ་འབདཝ་ལས་ང་བཅས་དོན་ཚན་གཞན་མི་ཚུ་སྟོན་གནང་ཤིག་ལགས། ད་ང་བཅས་གོ་སྐབས་འདི་ཏེ་འབྲུག་མཐུན་སྒྲིལ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། གདམ་ཁ་བཞི་ཡོད་ལགས། དང་པ་གཉིས་པ་བཞི་པ་ལྔ་པ་ལགས། བཞི་པ་ཞུ་ཅི་གེ། ལགས། དོན་ཚན་བཞི་པ་ལགས། ལགས། དོན་ཚན་བཞི་པ་འདི་ཧ་ལམ་ད་ནཱ་གི་ད་ཧ་ལམ་ད་སྒེར་གྱི་སྨན་ཁང་ཟེར་མི་ད་ཨ་རྟག་ར་ད་ང་བཅས་ར་ཚོགས་པ་ག་གིས་ར་འབད་རུང་སྨན་ཁང་དང་འབྲེལ་བའི་གི་ལོ་རྒྱུས་འདི་ཚུ་ཐོན་ཐོན་ས་ར་ཡོད་ལགས། ཨ་ནི་འབདཝ་ད་ལུ་སྒེར་གྱི་སྨན་ཁང་གི་ཐོག་ལས་སྒེར་གྱི་སྨན་ཁང་འདི་ང་བཅས་ར་རྒྱལ་ཁབ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་ཕན་གནོད་དང་འདི་ཚུ་གུ་ཨིན་མས། ད་ནཱ་གི་ཁ་ཐུག་ལས་འདི་གུ་སྐར་མ་3་གྱི་གསལ་བཤད་དང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ད་རེས་དོན་ཚན་བཞི་པའི་གི་ནང་ལུ་ཏེ་སྒེར་གྱི་སྨན་གཡོག་སྦྱོང་བརྡར་ལྟེ་བ་གི་སྐོར་ལས་མེན་ཟེར་ཞུ་ནི་ཨིན་ལགས། དུས་གཏན་ཟེར་ཞུ་ནི། སྦྱོང་བརྡར་གྱི་སྐོར་ལས་མེན་ལགས། ཏེ་སྤྱིར་བཏང་སྨན་ཁང་གི་སྐོར་ལས་ཨིན་ལགས། ལགས། ད་སྒེར་གྱི་སྨན་ཁང་འདི་ཏེ་དགོཔ་སྦེ་བྱུང་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་སྒེར་སྡེ་གོང་འཕེལ་གཏང་དགོ་པ་ཅིན་ལགས། ད་ཐེངས་མ་ར་དཔྱེ་ཅིག་ཞུ་དགོ་པས་ལགས། ཤེང་ཧའེ་འདི་ལགས། ཤེང་ཧའེ་གི་སི་ཊི་འདི་ལགས། གནམ་ལོ་1990་ལུ་ལགས་ག་དེ་སྦེ་སྡོད་ནུག་ལགས། ད་རེས་གནམ་ལོ་2010་གི་སྙན་ཞུ་དང་ས་གོ་གི་གནས་ཚད་དེ་ལས་ཡར་གྱི་ལི་ཝིང་སི་ཊེན་ཌརཌསི་སླབ་མས་ལགས། འདི་ཚུ་ག་དེ་སྦེ་འགྱོ་ནུག་ལགས། ཨ་ནི་འབདཝ་ད་ལུ་ལགས། ད་ང་བཅས་ཀྱིས་སྒེར་སྡེ་སེམས་ཤུགས་བསྐྱེད་བཅུག་དགོ་པས་ལགས། སྒེར་སྡེ་སེམས་ཤུགས་བསྐྱེད་བཅུག་དགོ་པས་ལགས། རྒྱལ་ཁབ་འདི་གོམ་པ་མདུན་དུ་སྤོ་སྟེ་གིས་སྦེ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཁབ་ཕྱུགཔོ་ཐལ་དགོ་པས་ལགས། རྒྱལ་ཁབ་འདི་ཕྱུགཔོ་ཐལ་དགོ་པ་ཅིན་ཏེ་སྒེར་སྡེ་ར་གོང་འཕེལ་གཏང་དགོ་ཟེར་ཞུ་ནི་ཨིན་ལགས། ཏེ་སྒེར་སྡེ་འདི་གོང་འཕེལ་བཏང་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཐོན་ཁུངས་ཡོངས་འབོར་འདི་ཡང་ཏེ་ང་བཅས་ར་གི་གཞུང་བ་འདི་ཏེ་སྒེར་མི་འདྲ་ག་ཟེར་མནོཝ་མས་ལགས། ཅིག་ཡར་གོང་ལུ་བཞག་ཡི་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ཀྱི་ང་བཅས་ར་གི་སྒེར་སྡེ་ལུ་ཏེ་ང་བཅས་ར་གི་སྨན་ཁང་འདི་ཏེ་རྩིས་སྤྲོད་པ་ཅིན་ལགས། ཏེ་ད་ལྟོ་ང་བཅས་ར་གི་སྨན་ཁང་ནང་འགྱོ་ཡི་ཤིག་ལགས། ཐེ་ཐེ་ཕོ་བའི་གི་ནང་ང་བཅས་ར་གི་གཤག་བཅོས་འབད་བའི་གི་གྱིམ་ཚིག་འདི་ལུས་སོང་ནུག་ལོ། ཐེ་ཐེ་འདི་ནང་ལུ་ཡོད་པའི་གི་གཙང་དུམ་འདི་ལུས་སོང་ནུག་ལོ་ཟེར་ལེ་ཤ་སླབ་ནི་འདུག་ལགས། ཨིན་རུང་འདི་ཡར་ལུ་ཞུཝ་ད་ལུ་གཞུང་གི་ཁ་ཐུག་ལས་ཡར་གཞུང་གི་སྨན་ཁང་འབད་ནི་འདི་གིས་ངོས་ལེན་འབད་མི་བཏུབ་པས་ལགས། གལ་སྲིད་ཀྱི་སྒེར་སྡེ་གི་སྨན་ཁང་འདི་འབད་བ་ཅིན་ལགས། འགན་འཁྲི་འདི་ཁོང་ར་གིས་ར་འབག་འོང་ལགས། དེ་ལས་ཏེ་ང་བཅས་ར་གིས་ཁོ་ར་ཉེས་འཛུགས་བཀལ་ནི་ཨིན་རུང་ཨིན། ཁྲིམས་ཁང་ནང་བཀལ་ནི་ཨིན་རུང་ཨིན། ཏེ་འདི་ཚུ་ང་བཅས་ཀྱིས་ཏེ་ཁོ་ར་གི་འགན་འཁྲི་འདི་ཁོ་ར་གིས་མཛད་ནི་མས་ཟེར་ཞུ་ནི་ཨིན་ལགས། སྒེར་སྡེ་འདི་ང་བཅས་ཀྱིས་ཏེ་མང་ཆེ་བ་གིས་ད་གསུངམ་མས། སྒེར་སྡེ་འདི་ཏེ་ང་བཅས་ཀྱི་དཔལ་འབྱོར་གྱི་ཏེ་ཧིང་ཆ་དེ་ར་འདི་ཨིན་ཟེར། ཨི་ཀོ་ནོ་མི་དཔལ་འབྱོར་འདི་ཡར་འཕར་དགོ་པ་ཅིན་ཏེ་སྒེར་སྡེ་གོང་འཕེལ་གཏང་དགོ་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་སྒེར་སྡེ་ལུ་ང་བཅས་ར་གི་སྨན་ཁང་འདི་རྩིས་སྤྲོད་ནི་གི་ས་གོ་ཅིག་མ་ལྷོད་པས་ག་ཟེར་ཞུ་ནི་ཨིན་ལགས། ཨིན་རུང་ད་རུང་འདི་ནང་ལུ་ལགས་ཁ་ཕྱེ་སྟེ་གིས་སྦེ་ལགས། ཡང་ཅིན་མིག་ཏོ་ཡང་ཅིན་ང་བཅས་སོ་གི་ཁ་ཐུག་ལས་ཨ་ནི་བཟུམ་འདི་ཚུ་ཏེ་སྒེར་སྡེ་ལུ་རྩིས་སྤྲོད་པ་ཅིན་ཏེ་འདི་ཚུ་ཏེ་ཁོང་ར་གི་དང་པ་ཁོང་ར་གི་ནང་འོང་འབབ་འོང་མས། གཉིས་པ་གི་ཐད་དུ་ལྷོདཔ་ད་ལུ་འདི་འགན་འཁྲི་ཁོང་གིས་འབག་ནི་མས། ང་བཅས་ར་སྨན་བཅོས་འབད་མི་འབད་རུང་ཏེ་འདི་ལུ་ཡིད་འདྲོངམ་ཅིག་ཏེ་མི་འཐོན་ག་ཟེར་མི་གི་ཏེ་བསམ་འཆར་ཅིག་བཀོད་དོ་ཟེར་ཞུ་ནི་ཨིན་ལགས། ད་མཇུག་ར་ང་བཅས་ཕྱི་ཁ་ལས་ཕར་ལགས། ང་བཅས་ར་གི་གཞུང་གི་སྨན་ཁང་བ་འདི་ཏེ་ཁོང་སྒེར་གྱི་སྨན་ཁང་འདི་ཚུ་ནང་ལུ་ཨ་ཙི་ཅིག་སྤྲོ་བ་དང་འདི་བསྐྱེད་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དགོངས་པ་མདུན་དུ་སྤོ་སྟེ་གིས་སྒེར་སྡེ་གོང་འཕེལ་གཏང་དགོ་པ་ཅིན་ཏེ་ང་བཅས་ར་གིས་ཏེ་ཁ་ཕྱེ་སྟེ་གིས་སྦེ་ཏེ་སྒེར་སྡེ་ལུ་སྨན་ཁང་སྤྲོད་ནི་ཅིག་ཏེ་ང་བཅས་ར་གལ་སྲིད་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཏེ་གཞུང་དབུ་བརྙེས་ནི་གི་གོ་སྐབས་ཅིག་ཐོབ་པ་ཅིན་ཏེ་འདི་ལུ་ལེགས་ཤོམ་སྦེ་ར་ཏེ་ཁ་གསལ་ཏེ་གིས་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུངས་གནང་ཡི། ད་ང་ར་དང་གཅིག་ཁར་ལུ་ཏེ་སྐར་མ་4གི་ཏེ་དྲི་ལན་གྱི་གོ་སྐབས་འདི་ཨིན་མས་ཟེར་ཞུ་ནི། ད་དྲི་བ་ཞུ་ནིའི་གོ་སྐབས་འདི་ང་ར་ལུ་ཨིན་མས་ལགས། ད་དྲི་བ་འདི་བཟུམ་ཅིག་འབད་བ་ཅིན་ད་ནཱ་གིས་གསུངམ་ཨིན་པས། ད་ང་བཅས་ར་སྒེར་གྱི་སྨན་ཁང་འདི་ད་ང་བཅས་སྒེར་སྡེ་གོང་འཕེལ་གཏང་ནི་གི་ནང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད་ཟེར། འདི་སྒེར་སྡེ་ལུ་སྤྲོད་དགོ། དེ་ནང་དོན་ཉིད་ལས་ང་བཅས་ར་དབྱེ་བ་ཕྱེ་ཞིནམ་ལས་མིག་ཏོ་ཧ་པ་ཁ་གི་སྨན་ཁང་འདི་སོ་སོ་སྦེ་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་ཏེ་གསོ་བ་དང་ཤེས་རིག་འདི་རིན་མེད་སྟོང་པ་སྦེ་གནང་དགོ་པའི་གི་གཞི་རྩ་དང་མི་འགལ་ག་ཟེར་བའི་གི་ཨ་ནི་གི་དོགས་སེལ་ཅིག་གསུང་གནང་ཤིག་ལགས། ཡ་མ་ར་ལགས། མ་པ་ད་དུས་ཀྱི་འགྱུར་བ་ཨ་ནི་གི་གདོང་ལེན་དང་ངོས་ལེན་ཅིག་འབད་མི་དགོ་ཟེར་མི་ཅིག་བསམ་འཆར་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ར་གི་འཚོ་བའི་གི་གནས་སྟངས་ད་མང་ཆེ་བ་90%དེ་ཅིག་ཏེ་འདི་ནང་འོང་འབབ་མེད་པའི་གི་མི་སེར་སྦེ་ཐོན་ཁུངས་མེད་པའི་གི་མི་སེར་སྦེ་འབདཝ་ལས་བརྟེན་ཏེ་གིས་གཞུང་གི་ཁ་ཐུག་ལས་ཏེ་100%སྦེ་ར་ཏེ་ཕུལ་དགོཔ་སྦེ་སྡོད་ནུག་ཟེར་མནོཝ་མས་ལགས། ད་ད་རིས་ང་བཅས་ར་གི་མི་སེར་ཡར་སྐྱེད་ད་ཨ་ནི་འབདཝ་ལས་ཏེ་ཁོང་ར་གི་དུས་ཚོད་ད་རིས་ཏི་རུ་བཟོ་བའི་གི་ནམ་དུས་ལུ་སྦེ་ཏེ་གལ་སྲིད་ཀྱི་གཞུང་གི་སྨན་ཁང་ནང་འགྱོ་སྨན་ཁང་གི་ཞབས་ཏོག་འདི་མ་ཐོབ་ད་ལུ་ཏེ་ཁོང་ར་གིས་རྒྱུ་སྒྲུབ་མི་ཚུགས་ནི་མས་པ་ལགས། དུས་ཚོད་ཡར་ར་འགོར་ནི་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་གིས་འབད་བ་ཅིན་ད་རིས་ཨ་ནི་ཅིག་ཏེ་མི་སེར་གྱི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་དགོཔ་ཅིག་འདུག་ཟེར་མནོཝ་མས་ལགས། ལགས། ལགས། ད་ཅི་ད་ཨ་ནི་སྦེ་ང་བཅས་ར་སྒེར་སྡེ་གི་དབང་དུ་ཤོར་སོཔ་འདྲཝ་ཅིག་འབད་བ་ཅིན་ལགས། ད་རྒྱལ་ཁབ་གཞན་ཁར་ཕར་ཅིག་ད་ལེ་ཤ་འདུག་ལགས། ད་སྒེར་གྱི་ནང་ལུ་ང་བཅས་ར་གཞུང་གིས་ཟེར་རུང་མ་ཧེ་བཟུམ་ཅིག་བཏང་སྟེ་སྦེ་དྲུང་འཚོ་དང་འདི་ཚུ་སྦྱོང་བརྡར་གནང་མི་འདི་ཚུ་ཡང་སྒེར་གྱི་ལས་སྡེ་ཚུ་ནང་ལུ་ཕར་ཤོར་ཞིནམ་ལས་སྦེ་དེ་ལས་ཏེ་ང་བཅས་ར་མི་སེར་ཉམ་ཆུང་འདི་ཚུ་ལུ་ཞབས་ཏོག་ལེགས་ཤོམ་སྦེ་མ་ཐོབ་པའི་གི་དཀའ་ངལ་དང་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་སྐྱོ་ར་སྐྱོ་སྦེ་འགྱོ་བའི་གི་ཏེ་ང་བཅས་ར་གཞུང་གི་སྨན་ཁང་ཚུ་ནང་གི་ཏེ་ཐོབ་སྐལ་ཡོད་མི་འདི་ཚུ་ག་ར་ཏེ་ང་བཅས་སྒེར་གྱི་ཁ་ཐུག་ལུ་ཤོར་བའི་གི་ལོ་རྒྱུས་འདི་ཚུ་གནས་ཚུལ་འདི་ཚུ་ལེ་ཤ་གོ་ནི་འདུག་ལགས། ཨ་ནི་བཟུམ་གྱི་ཉེན་ཁ་མི་སྲིད་ག་ལགས། ད་དང་པ་ཆོས་ལྡན་གྱི་རྒྱལ་ཁབ་ཨིན་མས་ལགས། བྱམས་སྙིང་རྗེ་ལྡན་པའི་གི་མི་སེར་རྒྱལ་པོའི་གི་མངའ་འོག་ལུ་ཨིན་མས་ལགས། འདི་བཟུམ་མའི་གི་འདི་འབྱུང་མི་སྲིད་འོང་ཟེར་མི་གི་བསམ་འཆར་བཀོད་དོ་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཕྱི་ལས་ཕར་ཚོང་སྦེ་འགྱོ་བའི་སྒང་ལས་འདི་ལུ་ཏེ་ང་བཅས་ར་བྱམས་སྙིང་རྗེ་ཅན་མི་ཏེ་ཁོང་ར་གི་ཚོང་ལཱ་ལུ་ཤུགས་ཐོན་འགྱོ་བའི་སྒང་ལས་ཏེ་འདི་ལུ་ཏེ་ཏི་རུ་གི་དབང་དུ་ཐལ་ཏེ་གིས་སྦེ་ཏེ་ཁོང་ར་གི་ད་བཟུམ་མའི་གི་བྱ་ངན་ལཱ་ངན་པ་འདི་ཚུ་ཏེ་བརྩམས་ཏེ་གིས་འགྱོ་འགྱོཝ་མེན་ག་ཟེར་མི་ཅིག་བསམ་འཆར་བཀོད་དོ་ཟེར་ཞུ་ནི། ལགས། མ་གཞི་ད་ང་བཅས་ར་སྨན་ཁང་གི་ཁ་ཐུག་ལས་ཏེ་ཕྱི་རྒྱལ་ཁབ་ལས་ཕར་ཏེ་སྨན་ཁང་གཞི་བཙུགས་འབད་ནི་གི་ད་ཁས་བླངས་འདི་ཚུ་ཡང་ཚུད་དེ་འདུག་ལགས། ད་ཁས་བླངས་གསལ་བསྒྲགས་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་འཁོད་ལས་འདི་ཚུ་ཚུད་དེ་ཡོད་ག་ལགས། ག་དེ་སྦེ་ཡོད་ལགས། ཁས་བླངས་གསལ་བསྒྲགས་འདི་ཚུ་ཡང་ལགས། ད་རིས་ད་ནང་འཁོད་ནང་ལུ་མེད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ད་ཨོསི་ཊྲེ་ལི་ཡ་ལུ་འབདན་ཏེ་ང་བཅས་ར་གིས་ད་ཅི་ང་གོང་ལུ་ཞུ་ཡི་ལགས། ཊི་པལ་པི་ལགས། Public Private Partnership Model གི་ཐོག་ཁ་ལས་སྦེ་ད་ཨ་ནི་སྦེ་གཞི་བཙུགས་འབད་ནི་གི་ཨིན་ཟེར་ཞུ་ནི་ཨིན་ལགས། ནང་འཁོད་ནང་ལུ་འདི་མེད་ཟེར་ཞུ་ནི་ཨིན་ལགས། ད་མ་པ་ད་མི་སེར་ལ་ལུ་ཅིག་གིས་དོགས་པ་སྦེ་བཀོདཔ་མས་ལགས། ད་ང་བཅས་ར་ནཱ་ལུ་སྨན་གཡོགམ་དང་དེ་ལས་ང་བཅས་གསོ་བའི་གི་མཁས་མཆོག་འདི་ཚུ་ཧེ་མ་ལས་ར་ཕྱི་ཁར་འགྱོ་མི་མང་སུ་ཅིག་འདུག་ཟེར། ཨ་ནི་བཟུམ་གྱི་གོ་སྐབས་བཟོ་ད་པ་ཅིན་ནཱ་གིས་ཚུ་ག་ར་བྱང་ནི་མས་ཟེར་བའི་གི་དོགས་པ་འདི་འདུག། འདི་མཇུག་བསྡུ་ནི་གི་ཉེན་ཁ་མི་གཟིགས་པས་ག་ལགས། ད་ཨ་ནི་གི་ཉེན་ཁ་ཅིག་མཇལ། དེ་ལས་འདི་བཟུམ་འདི་འདི་རུ་གོ་སྐབས་བཟུམ་ཅིག་མཇལཝ་མས་ལགས། སྒེར་སྡེ་གོང་འཕེལ་བཏང་ནི་གི་དེ་ལས་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཐིམ་ཕུག་ལུ་འདུག་ལགས། སྦྱོང་བརྡར་འབད་སའི་གི་ས་སྨན་གཡོག་སྦྱོང་བརྡར་འབད་སའི་གི་ས་གོ་ལགས། ད་ང་བཅས་ལུང་ཕྱོགས་གསུམ་ལུ་ལགས། དབུས་ཕྱོགས་ཤར་ཕྱོགས་ཏེ་ལྷོ་ཕྱོགས་ཀྱི་ཁ་ཐུག་ལུ་སྨན་གཡོག་སྦྱོང་བརྡར་འབད་ནི་གི་ཏེ་མཐོ་རིམ་སློབ་གྲྭ་སློབ་གྲྭ་དང་ཨ་ནི་བཟུམ་གྱི་ལས་རིམ་འདི་ཚུ་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་ཨ་ནི་གི་ཉེན་ཁ་ཅིག་མཇལ་བ་ལས་བརྟེན་ཏེ་གིས་ལགས། ཨ་ནི་འབདཝ་ད་ལུ་ཏེ་གལ་སྲིད་ཀྱི་ད་རེས་2030ལུ་ཏེ་ཡོདཔ་ཅིག་3017དེ་ཅིག་དགོཔ་སྦེ་མས། དེ་འབདཝ་ད་ལུ་ཏེ་ཨ་ནི་སྒེར་སྡེ་གི་སྦྱོང་བརྡར་ལྟེ་བ་ཅིག་བཙུགས་པ་ཅིན་ཏེ་སྨན་གཡོག་འདི་ལངམ་སྦེ་ཐོན་ཚུགས་པའི་གི་ཏེ་དམིགས་གཏད་བསྐྱེད་དོ་ཟེར་ཞུ་ནི། ལགས་སོ། ད་ང་རའི་ཁ་ཐུག་ལས་དྲི་བ་མཇུག་བཟུམ་ཅིག་གལ་སྲིད་ག་དེམ་ཅིག་སྦེ་འབྲུག་མཐུན་སྒྲིལ་གྱི་ཁ་ཐུག་ལས་གཞུང་སྐྱོང་གོ་སྐབས་ཐོབ་པ་ཅིན་སྒེར་སྡེ་གི་གནང་བ་འདི་སྤྲོད་ནི་ཨིན་ན་ལགས། ད་འདི་བསྟུན་གྲོས་ཅིག་ཕུལ་ཞིནམ་ལས་མི་མང་གི་ཞལ་བཀོད་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་ཕུལ་གེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ། ད་ང་བཅས་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་འདི་ངེ་གི་དྲི་ལན་གྱི་དུས་ཚོད་དེ་ཅིག་ཨིན་རུང་ཡང་ང་བཅས་ངོ་ཚབ་གཞན་མི་ཚུ་གི་ཁ་ཐུག་ལས་ད་ནཱ་ལུ་དྲི་བ་བཀོད་ནི་གི་གོ་སྐབས་སྐར་མ་6ཡོད་ལགས། ད་ག་གིས་ར་ཕྱག་སེང་གནང་སྟེ་ར་འབད་རུང་གོ་སྐབས་ལེན་ལགས། ལགས་སོ། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། མཉམ་རུབ། ད་མཉམ་རུབ་ཀྱི་མཉམ་རུབ་ཁ་ཐུག་ལས་ལགས། ད་ང་ར་གི་ཁ་ཐུག་ལས་ང་རའི་ནུ་གཅུང་ལུ་གསོལ་བ་བཏབ་ནི་ཨིན་ལགས། ལགས་སོ། སྨན་ཁང་འདི་ད་ལྟོ་ཡང་ང་བཅས་ཀྱི་མི་སེར་ཉམ་ཆུང་འདི་ཚུ་ལུ་སྐྱིད་སྡུག་ཐོབ་སྟེ་ར་ཡོད་ལགས། དེ་འབདཝ་ལས་བརྟེན་ཏེ་ད་མི་སེར་གྱི་སྐུ་ཚབ་བཟུམ་ཅིག་སྦེ་གདོང་ཁར་ཐོནམ་ལས་ད་སྒེར་སྡེ་ལུ་སྤྲོད་ནི་འདི་ཟེར་མ་ད་ཟེར་ཞུ་ནི་ཨིན་ལགས། དེ་ལས་སྨན་ཁང་ནཱ་ལཱ་ཁག་ཡོད་ཟེར་འདི་རེ་ཕྱི་རྒྱལ་ལས་ཕར་བཙུགས་ནི་གི་ཨ་ནི་ཡང་དཔའ་མ་བཅམ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལུ་ཐད་ཀར་དུ་ཕན་ར་མི་ཕན་ལགས། ཨ་ནི་སྐྱིད་སྡུག་ཐོབ་སྟེ་ད་ལྟོ་ང་བཅས་ནཱ་འབད་བ་ཅིན་འདི་བཏུབ་པས་ལགས། མཐའ་ཟུར་ནང་ལས་ཕར་དེ་བ་མེན་པའི་སྐྱིད་སྡུག་ཡོད་ལགས། ད་ཨ་ནི་བཟུམ་གྱི་དཔའ་འདི་མ་པ་ལས་ར་མ་བཅམ་ཟེར་ཞུ་ནི་ཨིན་ལགས། ལགས། ང་ར་ ལགས་སོ། བཀའ་དྲིན་ཆེ་ལགས། མ་པ་སྨན་ཁང་སྒེར་སྡེ་ལུ་སྤྲོད་ནི་ཟེར་ལྷག་པར་ཧྲིལ་པོ་བརྒྱ་ཆ་བརྒྱ་ལས་བརྒྱ་སྦེ་སྤྲོད་ནི་ཨིན་ཟེར་ཞུ་རྩ་ལས་མེན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཁོང་ར་རྒྱུ་ཡོད་མི་གི་ཏི་རུ་ཡོད་མི་གི་དུས་ཚོད་ཁར་ཞབས་ཏོག་དགོ་མི་གི་མི་མང་གི་དོན་མི་སེར་གྱི་ཆ་ཁྱབ་མི་སེར་ལུ་ད་ཨ་ནི་སྒེར་སྡེ་གི་སྨན་ཁང་འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་མེན་པ་ཅིན་དེ་ལས་ཕྱི་ཁ་གི་ལགས་ནཱ་གི་ཨོསི་ཊྲེ་ལི་ཡ་གི་སྐོར་ལས་གསུངམ་མས་ལགས། ཨོསི་ཊྲེ་ལི་ཡ་གི་ཁ་ཐུག་ལས་ད་ཅི་གོང་ལས་ཞུ་ཡི་ལགས། ད་ཁོང་ར་མ་རྩ་གཞི་བཙུགས་འབད་མི་གི་ཤེར་འདི་ཁོང་ར་མ་ར་གིས་ར་འདི་འོང་། དེ་བཟུམ་འདི་གི་ཏེ་ཁྲལ་འདི་འབད་བ་ཅིན་ཏེ་ང་བཅས་ར་གི་གཞུང་ལུ་སྦེ་ཐོབ་ནི་གི་ཏེ་འོས་འབབ་ཅིག་མཇལ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨོསི་ཊྲེ་ལི་ཡ་ལུ་ཕུལ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་དྲི་བ་ཡོད་ག་ལགས། ལགས་ལགས། མི་སེར་དམངས་གཙོ་ཁ་ཐུག་ལས། ད་ཨོསི་ཊྲེ་ལི་ཡ་ལུ་སྨན་ཁང་གཞི་བཙུགས་ཅིག་འབད་ནི་ཟེར་སྦེ་དེ་ཅོག་ར་གཅིག་སྦེ་ང་བཅས་ར་ནཱ་འབད་མི་ཚུགས་ག་ལགས། མཐུན་སྒྲིལ་གྱིས། ག་ཅི་སྨོ་ཟེར་ད་གཙོ་བོ་ར་གོ་སྐབས་གོ་སྐབས་ཟེར་ཞུ་མི་སྨོ། ད་ཅི་ཡང་ང་བཅས་ཀྱིས་གོ་སྐབས་འདི་ང་བཅས་ར་འབྲུག་ནང་ར་བཟོ་དགོ་པས། ལཱ་གཡོག་གོ་སྐབས་འབད་རུང་ནཱ་བཟོ་དགོ། དཔལ་འབྱོར་གྱི་ལས་སྣ་འདི་ཚུ་ཡང་གོ་སྐབས་ནཱ་བཟོ་དགོ། ད་མེ་ག་སི་ཊི་ཟེར་ནཱ་བུ་གིས་མཁྱེན་མཁྱེནམ་འོང་། འདི་ཚུ་ཡང་གོ་སྐབས་བཟོ་ནི་གི་དོན་དག་ལུ་ཨིན་ལགས། ང་བཅས་ར་དམིགས་གཏད་འདི་ང་བཅས་ར་ལཱ་གཡོག་གི་སྐོར་ལས་ཨིན། ཨེམ་པོལོའི་མེནཊ། ད་ཨ་ནི་བཟུམ་གོ་སྐབས་ནཱ་བཟོ་དགོ་པ་ཅིན་ག་ཅི་ར་འབད་ནི་ཡོད་རུང་ཁེབ་ས་ཡོད་པའི་གི་ལས་སྣ་འདི་ཚུ་འདི་ང་བཅས་ར་འབྲུག་ལུ་ར་བཙུགས་གནང་ད། དེ་སྦེ་མ་མཛད་ཟེར་ཞུ་ནི། ལགས། ལགས་ལགས། ད་མ་གཞི་གི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་རློབས་རྒྱ་ཆེ་བ་སྦེ་གནམ་མེད་ས་མེད་ཀྱི་ཏེ་འདི་ནང་ལུ་སྒེར་སྡེ་གི་སྨན་ཁང་ཏེ་ཁོང་ར་གིས་ཤེར་བཙུགས་ཚུགས་པའི་གི་མི་ངོམ་ཅིག་མ་མཇལ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ལུ་ཊི་པལ་པི་གི་མོ་ཌེལ་གྱི་ཐོག་ཁ་ལས་སྦེ་ཏེ་ནཱ་སྒེར་གྱི་སྨན་ཁང་ཚུ་ནི་ང་བཅས་ཁས་བླངས་ནང་བཀོད་དེ་མེད་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངམ་མས་གོ་སྐབས་ནཱ་ལུ་བཟོ་ད་ཟེར་ལགས། ད་ང་བཅས་ཁྱོད་ར་སྲིད་ཚོགས་ཀྱི་ཁ་ཐུག་ལས་གསུངམ་མས། ང་བཅས་ན་གཞོན་འདི་ནཱ་ར་བཞག་ནི་ཟེར། ན་གཞོན་ནཱ་བཞག་སྟེ་གིས་སྦེ་ཏེ་ད་ལྟོ་ཡང་བརྒྱ་ཆ་28.6དེ་ཅིག་གཡོག་མེད་པའི་གི་དཀའ་ངལ་འདུག། ཏེ་དོ་རུང་རྩྭ་དང་ཆུ་བྱིན་བཞག་ནི་མ་གཏོགས་ཏེ་དེ་སྦེ་ར་ཡང་ཏེ་གནམ་མེད་ས་མེད་ཀྱི་འཐབ་འཛིང་འགྲན་འཛིང་གི་ཡོད་པའི་གི་རྒྱལ་ཁབ་དང་དེ་ལས་ཁྲོམ་ཚོགས་གཡུས་བཟུམ་སྦེ་བཟོ་བ་ཅིན་ཏེ་ན་གཞོན་ནཱ་ར་བཞག་ནི་མས་ལགས། དེ་མེན་པ་ཅིན་ཏེ་མེ་ག་སི་ཊི་འབད་རུང་ཡོདཔ་ཅིག་ལོ་10དང་15དེ་ཅིག་འགོར་ནི་ཨིན་མས་ལགས། ཨ་ནི་ལས་ཙམ་ཅིག་གཡོག་གི་གོ་སྐབས་ཐོབ་ནི་མས་ལགས། ཨ་ནི་འབད་ནི་དེ་གིས་ད་རེས་འདི་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ན་གཞོན་འབད་རུང་འདྲ་ནཱ་ལས་ཕར་གོ་སྐབས་ལེན་མི་ཨིན་རུང་འདྲ་ཏེ་ང་བཅས་ཀྱིས་ཕར་ལུ་ཕུལ་དགོ་པས་ལགས། ཤུལ་ལས་ཏེ་ད་ཅི་ང་བཅས་ཁས་བླངས་ནང་བཀོད་དེ་ཡོད་ལགས། ཚུད་དེ་ཡོད་ལགས། ག་ཅི་སྨོ་ཟེར་བ་ཅིན་མཐུན་སྒྲིལ་སན་ཤའིན་ཀར་པེཊ་ཟེར་ལགས། གལ་སྲིད་ཀྱི་ཁོང་གིས་ཕར་ལས་ཏི་རུ་དང་གནས་སྐབས་རིག་པ་གསརཔ་ཡོད་པ་ཅིན་ དེ་ལས་ང་བཅས་ཀྱི་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་སྤ་རོ་གནམ་གྲུ་ཐང་གི་འདི་ནང་ལུ་ར་འགྱོ་སྟེ་གི་སྦེ་ཁོང་གི་ལག་ཁྱེར་འདི་ཕུལ། ཁོང་གི་གནས་སྐབས་འདི་འབྲུག་རྒྱལ་ཁབ་ནང་ར་གཞི་བཙུགས་འབད་ནི་གི་ཏེ་འདི་ཚུ་ང་བཅས་ཁས་བླངས་ནང་ཚུད་དེ་ཡོད་ཟེར་ཞུ་ནི། ལགས། ལགས། འབྲུག་ཕུན་སུམ་ཚོགས་པ་ཁ་ཐུག་ལས་ལགས། ལགས་སོ་ལགས། ད་དོན་ཚན་སྒེར་གྱི་སྨན་ཁང་གི་སྐོར་ལས་ཏེ་གསལ་བཤད་མ་བཏུབ་བཏུབ་སྦེ་གནང་བའི་གི་ནམ་དུས་ལུ་ཏེ་ད་ང་བཅས་སྨན་ཁང་འདི་སྒེར་སྡེ་ལུ་སྤྲོད་དགོ་ཟེར་མི་གི་ཏེ་ཐོག་ལུ་ནཱ་གིས་གསལ་བཤད་གནང་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གནང་དགོ་མི་གི་གནད་དོན་ཡང་ཏེ་ད་ང་བཅས་རའི་ཞི་གཡོག་གི་སྨན་ཁང་སྦེ་བཞག་པའི་སྒང་ལས་དྲུང་འཚོ་དང་སྨན་གཡོགམ་ཚུ་གི་སེམས་ཁ་ལུ་ཏེ་ད་ཚ་གྱང་མ་བཀལ་བ་ལས་བརྟེན་ཏེ་གི་སྦེ་ཏེ་གཤག་བཅོས་འདི་ཚུ་འབད་བའི་གི་ནམ་དུས་ལུ་དེ་ནང་ལུ་སྟབས་བདེཝ་མ་བདེཝ་ཐོན་པའི་གི་དཔེ་གསུངས་ཏེ་ལགས། ད་སྒེར་ལུ་སྤྲོད་ད་པ་ཅིན་ཨ་ནི་གི་གནད་དོན་འདི་ཚུ་མི་འབྱུང་ཨིནམ་ནཱ་གིས་ག་དེ་སྦེ་གཟིགསཔ་ཨིན་ན། ལྷག་པར་དུ་ཡང་ད་ད་རེས་ནངས་པ་ང་བཅས་ར་ཞི་བའི་ཉལ་ཁྲི་གི་བཅའ་ཁྲིམས་འདི་ང་བཅས་ར་ཏེ་ད་སྤྱི་ཚོགས་ཀྱིས་ཏེ་ཆ་འཇོག་གནང་ཡི་པ་ལགས། ད་ཨ་ནི་ཞི་བའི་ཉལ་ཁྲི་གི་བཅའ་ཁྲིམས་འདི་དང་འཁྲིལ་ཏེ་ར་ཕྱག་ལཱ་གནང་ད་པ་ཅིན་ཏེ་ད་སྒེར་དང་གཞུང་ཟེར་མེན་པར་ག་ཏེ་འབད་རུང་འདི་ཏེ་མ་པ་ལས་ར་སེམས་ཁར་བསྐྱེད་དེ་ཕྱག་ལཱ་གནང་དགོ་འོང་། ཨ་ནི་གནང་པ་ཅིན་འདི་གི་དཀའ་ངལ་འདི་མི་ཐོན་འོང་ཟེར་མནོཝ་མས། དེ་འབདཝ་ད་ནཱ་གི་ཁ་ཐུག་ལས་ཏེ་ད་ཐུགས་ཀྱི་བསམ་འཆར་ཅིག། ལགས་ལགས། ད་ཏི་རུ་གི་ཐད་དུ་ལྷོདཔ་ད་ལུ་མི་ག་གིས་ཡང་མ་དགའ་མི་ཅིག་མེད་ཟེར་མནོ་བསམ་བཏངམ་མས། ག་ཅི་སྨོ་ཟེར་བ་ཅིན་སྒེར་སྡེ་གི་ཞབས་ཏོག་ལེགས་ཤོམ་སྦེ་ཕུལ་མི་སྒེར་སྡེ་གིས་ལེགས་ཤོམ་ཕུལ་མི་ཟེར་མི་འདི་ཏེ་ང་ད་ཅི་གོང་ལུ་ཞུ་མི་ར་ཨ་ནི་ཟེར་ཞུ་ནི་ཨིན་ལགས། ད་འདི་བཟུམ་མའི་གི་ཅིག་ཧེ་མ་འདུག་ལགས། ཐོན་ཚར་ནུག་ལགས། ཨིན་རུང་འབྲུག་རྒྱལ་ཁབ་ཀྱི་མི་བྱམས་པ་དང་སྙིང་རྗེ་ལྡན་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་སྐྱེས་ཞིནམ་ལས་འདི་བཟུམ་མའི་གི་ཏེ་ཉོག་བཤད་འདི་ཚུ་ག་ནི་ཡང་མ་བཀོད་པས་ཟེར་ཞུ་ནི་ཨིན་ལགས། གལ་སྲིད་སྒེར་ལུ་ཨ་ནི་འབད་བ་ཅིན་ཏེ་ཁོང་གིས་ཏི་རུ་བཟོ་སའི་གི་ས་དགོ་མས། དེ་ལས་གལ་སྲིད་ཀྱི་སྨན་བཅོས་འདི་ལེགས་ཤོམ་སྦེ་ཕུལ་འགྱོ་འབད་བ་ཅིན་ད་དོ་རུང་ཁོང་གིས་སྨན་ཁང་ལུ་ཡིད་ཆེས་བསྐྱེད་དེ་གི་སྦེ་ཡིད་འདྲོངས་ཏེ་གི་སྦེ་ཏེ་འདི་བཟུམ་མའི་གི་ནདཔ་འདི་ཚུ་གཤག་བཅོས་འབད་རུང་འདྲ་དེ་གི་སྨན་བཅོས་ཀྱི་ཏེ་ཞབས་ཏོག་ལེན་ནི་ཨིན་རུང་འདྲ་ཏེ་འདི་ཚུ་ཁོང་གིས་ལེན་ནི་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་སྒེར་སྡེ་གོང་འཕེལ་ཏེ་རྒྱལ་ཁབ་འདི་ཏེ་ཡུན་བརྟན་གྱི་ཕྱུགཔོ་དང་ཏེ་གོམ་པ་མདུན་དུ་སྤོ་འགྱོ་དགོ་པ་ཅིན་ཏེ་སྒེར་སྡེ་ར་གཙོ་རིམ་སྒྲིག་མི་དྲག་ག་ཟེར་མནོ་བསམ་བཏངམ་མས། ལགས། བཀའ་དྲིན་ཆེ་ལགས། ད་ཧ་ལམ་ང་བཅས་སྐར་ཆ་10་དང་ཅིག་ར་མས། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་དྲི་བ་བཀོད་པ་ཅིན་ལན་གྱི་གོ་སྐབས་མིན་ནུག་ལགས། ད་དོན་ཚན་གཉིས་པ་འདི་ཡང་ང་བཅས་དེ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ད་ནཱ་ལས་མར་ང་བཅས་དོན་ཚན་གྱི་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པ་ལུ་ཨིན་མས། ཨ་ནི་འབདཝ་ད་ལུ་ད་དོན་ཚན་གདམ་ཁ་ཁག་གསུམ་ཡོད་ལགས། དང་པ་གཉིས་པ་དང་ལྔ་པ་ལགས། དང་པ་ཞུ་གེ་ལགས། ལགས། དོན་ཚན་དང་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། བཟོ་སྐྲུན་གྱི་སྒྲིག་གཞི་ཟེར་མས་ལགས། ད་འདི་བཟོ་སྐྲུན་གྱི་སྒྲིག་གཞི་ཟེར་མི་འདི་མ་པ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་ལོ་རྒྱུས་སླབ་རུང་བཏུབ་པས། འདི་མེན་པར་འབད་ཞིནམ་ལས་ད་ང་བཅས་ར་བུམ་ཐང་རྫོང་ཁག་བཟུམ་ཅིག་ལུ་གཞི་བཞག་ཞིནམ་ལས་སྦེ་ད་ང་བཅས་ར་བུམ་ཐང་རྫོང་ཁག་འབད་དེ་ར་འབད་རུང་འདི་ནང་ལུ་ང་བཅས་ར་བཟོ་སྐྲུན་གྱི་ཐད་ཁར་ལྷོདཔ་ད་ལུ་ད་རང་ལུགས་ཀྱི་ཁྱིམ་འདི་ཚུ་རྐྱབ་དགོ་པའི་གི་དེ་ལས་འདི་ནང་ལུ་ས་བྱེམ་རྡོ་འདི་ཚུ་གི་མཁོ་སྒྲུབ་ཀྱི་འདི་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་ལེ་ཤ་ར་ལགས། ཨ་ནི་གུ་གཞི་བཞག་ཞིནམ་ལས་སྦེ་ནཱ་གིས་སྐར་མ་3་གྱི་གསལ་བཤད་ཅིག་ལགས། ལགས་སོ་ལགས། ད་ང་ར་ལས་སྡེ་ནང་ལུ་ལཱ་སྒེར་སྡེ་ནང་ལུ་ལཱ་འབད་མི་ཅིག་སྦེ་དེ་གི་ནང་དུ་ལས་ཏེ་ཀོན་སི་ཊ੍ರག་ཤཱན་བཟུམ་ཅིག་ནང་ལུ་ཏེ་ལཱ་མང་ཤོས་འབད་ཡི་ལགས། ད་ཨ་ནི་ཀོན་སི་ཊ੍ರག་ཤཱན་རེ་གུ་ལེ་ཤཱན་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ཅ་ཆས་འདི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ལེགས་ཤོམ་སྦེ་ར་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དང་པ་ར་ད་བཟོ་སྐྲུན་འབདཝ་ད་ལུ་ཅ་ཆས་འདི་ལེགས་ཤོམ་དགོ་ལགས། ད་ཅ་ཆས་འདི་ཡང་ཏེ་ད་དཔེ་འབད་བ་ཅིན་ད་མར་བུམ་ཐང་བཟུམ་ཅིག་འབད་བ་ཅིན་ཏེ་དང་པ་ར་ཤིང་ཨིན་པས་ལགས། དེ་ལས་རྡོ་ཨིན་པས་ལགས། དེ་ལས་བྱེམ་ཨིན་པས་ལགས། ད་བྱེམ་འདི་ཚུ་ཡང་ཏེ་ནཱ་བུམ་ཐང་ལས་འདི་ད་ལེགས་ཤོམ་སྦེ་ཐོབ་ནི་མིན་འདུག་ལགས། ད་བྱེམ་དགོ་པ་ཅིན་ཡང་ཅིན་མར་གླིང་མེད་ཐང་འགྱོ་དགོ་པས། དེ་མེན་ཕར་དབང་འདུས་ལས་འབག་འོང་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ནཱ་ལུ་གནམ་མེད་ས་མེད་དཀའ་ངལ་ཡོད་ལགས། ད་རྡོ་གི་ཐད་ཁར་ཡོད་རུང་རྡོ་ཡང་ལཱ་ཁག་ཡོད་ལགས། ད་འདི་ཡང་ཏེ་གནམ་མེད་ས་མེད་ད་ཐོབ་པ་ལུ་ཏེ་རོ་ཡལ་ཊི་ལོ་ག་ཅི་ལོ་གུ་ཅི་ལོ་ཟེར་ལེ་ཤ་འབད་དགོ་པས་ལགས། ཏེ་གནང་བ་འདི་ཚུ་ལེ་ཤ་ཞུ་དགོ་པས་ལགས། དེ་འབདཝ་ལས་བརྟེན་ཏེ་དེ་གི་དེ་ལུ་ཨ་ཙི་ཅིག་ཁྲིམས་ལུགས་འདི་ཚུ་ཡང་ཨ་ཙི་ཅིག་ཏེ་ལེགས་ཤོམ་བཟོ་དགོཔ་འདུག་ལགས། དེ་ལས་སི་མེནཊ་ཨིན་པས་ལགས། ད་སི་མེནཊ་གི་ཐོག་ཁ་ལས་འབད་རུང་ད་ཏེ་མར་ངང་ལམ་ལས་འབག་འོང་དགོ་པས་ལགས། ཏེ་ངང་ལམ་ལས་འབག་འོངམ་ད་ཡང་ཏེ་ལཱ་ཁག་ཡོད་ལགས། ཏེ་ལམ་འདི་ཚུ་ཡང་ལེགས་ཤོམ་མེད་འབད་ནི་དེ་གིས་ཏེ་མར་བཟོ་སྐྲུན་ཁང་ནང་ལས་ཡང་ཏེ་ཏེ་ཏེ་ཐོབ་ནི་མིན་འདུག་ལགས། ཨ་ནི་འབད་ནི་དེ་གིས་ནཱ་ཏེ་ཁྱིམ་རྐྱབ་རུང་ཡང་ཏེ་དེ་གིས་ཡང་ཐོབ་ནི་ལུ་གནམ་མེད་ས་མེད་ལཱ་ཁག་ཡོད་ལགས། ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཏེ་ལེགས་ཤོམ་སྦེ་ཏེ་ང་བཅས་ར་གིས་ལེགས་བཅོས་འབད་དགོཔ་ལེ་ཤ་འདུག་ལགས། ཏེ་འདི་གིས་ཡང་མ་དོ་བར་དེ་ལས་ཏེ་བཟོ་སྐྲུན་འབདཝ་ད་ལུ་ཏེ་ང་བཅས་ར་གི་ཨ་ནི་རྒྱ་གར་ལས་མི་ནཱ་འབག་འོང་སྟེ་ཏེ་ལཱ་འབད་ནི་གི་དོན་ལུ་ཡང་འདི་ཡང་གནམ་མེད་ས་མེད་འབད་དགོཔ་ཐོནམ་མས་ལགས། འདི་ཡང་ཏེ་ད་ང་བཅས་ར་གི་ད་ང་བཅས་ཀྱི་རྩོད་པའི་ཡོངས་ཁྱབ་དང་ ང་ར་གིས་ད་ང་ར་བདེ་སྲུངཔ་ཅིག་འབད་ནི་འདི་གིས་ཏེ་མངའ་བདག་རིན་པོ་ཆེ་གིས་ཏེ་ང་བཅས་བདེ་སྲུངཔ་འདི་ཚུ་ལུ་གནམ་མེད་ས་མེད་སྦྱོང་བརྡར་གནང་ཡི་ལགས། ད་སྦྱོང་བརྡར་གནང་སྟེ་འབད་རུང་ཡང་ང་བཅས་ར་མི་སེར་འདི་ཚུ་གིས་ཨ་ཙི་ཅིག་ད་ཡིད་ཆེས་མི་སྐྱེ་བས་ལགས། ད་རྒྱ་གར་ར་དྲག་པས་རྒྱ་གར་ར་དྲག་པས་ཟེར། ད་རྒྱ་གར་ར་དྲག་པས་སླབ་མས་ལགས། ད་འདི་གི་ཐད་ཁར་ང་བཅས་ནི་བདེ་སྲུངཔ་ལུ་ཨ་ནི་སྦེ་མནོ་བསམ་བཏང་པ་ཅིན་བལྟ་བ་ཅིན་འདི་ང་བཅས་ཀྱི་རུ་པེ་གི་ལོ་ཨ་ནི་ཚུ་ཡང་གནམ་མེད་ས་མེད་ཨ་ནི་ཏེ་ང་བཅས་ལུ་ཁེ་ཕན་ཡོད་ལགས། ད་ང་བཅས་ར་བདེ་སྲུངཔ་འདི་ཚུ་གིས་འབད་བ་ཅིན་འདི་ལགས། ཏེ་ཨ་ནི་ད་ཊེ་ནིང་འདི་ཚུ་ཡང་མ་བཏུབ་བཏུབ་སྦེ་ཐོབ་སྟེ་ཡོད་ལགས། ད་ད་ལས་ཕར་ད་བུམ་ཐང་བཟུམ་ཅིག་ནང་འབད་བ་ཅིན་ཏེ་ད་བདེ་སྲུངཔ་གིས་སྦེ་འགོ་འདྲེན་འཐབ་སྟེ་ཏེ་གོ་སྐབས་བཟུམ་ཅིག་གནང་པ་ཅིན་ཏེ་ང་བཅས་ཀྱི་ཏེ་རྒྱལ་ཁབ་ལུ་དཔལ་འབྱོར་ལུ་ཡང་ཕན་ཐོགས་པས་ལགས། ཏེ་ག་ཅི་གི་ཐད་ཁར་ལུ་འབད་རུང་ཡང་ང་བཅས་ལུ་ཕན་རླབས་ལེ་ཤ་ཡོད་ཡོད་ཟེར་ཞུ་ནི་ཨིན་ལགས། མ་པ་དཀར་ཆ་དག་པ་ཅིག་འདུག་ལགས། གསུང་ནི་ཡོད་པ་ཅིན་ལགས། གསུང་ནི་མེད་ལགས། ལགས། ལགས་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་དུས་ཚོད་མ་རནམ་ལས་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་དང་གཅིག་ཁར་ལུ་སྐར་མ་བཞི་གི་དྲི་བ་དྲིས་ལན་གྱི་གོ་སྐབས་ཨིན་མས་ཟེར་ཞུ་ནི། ད་ང་རའི་ཁ་ཐུག་ལས་དྲི་བ་འདི་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ངེ་གི་དྲི་བ་བཟུམ་ཅིག་འབད་བ་ཅིན་ད་ཅི་ང་གིས་ངོ་སྤྲོད་ཕུལཝ་ད་ཡང་ཞུ་ཡི་ལགས། ད་ང་བཅས་ར་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཁྱིམ་ཅིག་རྐྱབ་སྟེ་ར་འབད་རུང་ཡང་ཁྱིམ་འདི་ཚུ་རང་ལུགས་ཀྱི་བཟོ་བཀོད་དང་འཁྲིལ་དགོ་པས། བུམ་ཐང་ཁོ་ར་གི་ཁྱིམ་གྱི་བཟོ་བཀོད་ཀྱི་ཐོབ་ཐང་འདི་སོ་སོ་སྦེ་ཡོདཔ་ལས་འདི་ནང་ལུ་ང་བཅས་ར་ཕྱི་ལས་ཀྱི་ཏེ་རྩི་ས་དང་འདི་ཚུ་ཡང་གནམ་མེད་ས་མེད་ལག་ལེན་འཐབ་མ་ཆོག་པའི་འདི་བཟུམ་གྱི་གནས་སྟངས་འདུག་པ་ལགས། ཨ་ནི་འབདཝ་ད་ལུ་ཏེ་མི་སེར་ལ་ལུ་ཅིག་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ད་གནས་སྟངས་འབད་ཟེར་གཞུང་གི་ཁྲིམས་ལུགས་དེ་སྦེ་བཟོ་བཞག་ད་སྦེ་ཏེ་འདི་གི་རྒྱུན་མཐུད་ཅིག་ག་ནི་ཡང་མིན་ནུག་ཟེར། ང་བཅས་ས་ཆུང་ཀུ་ཅིག་ནང་ལུ་ཁྱིམ་སྦོམ་སྦེ་རྐྱབ་ཚུགས་མི་ཚུགས། ཁྱིམ་ཆུང་ཀུ་སྦེ་རྐྱབ་ཞིནམ་ལས་སྦེ་ཨ་ནི་འབདཝ་ད་འདི་གིས་ཏེ་ང་བཅས་ལུ་སྐྱིད་སྡུག་སྙོམས་ཏོག་ཏོ་ཅིག་མིན་ནུག། རྫོང་ཁག་གཞན་མི་དང་ཕྱདཔ་ད་ཨ་ནི་ག་དེམ་ཅིག་སྦེ་ཏེ་ད་ད་ལས་ཕར་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་གྱི་ཁྲིམས་ལུགས་འདི་ཚུ་བསྒྱུར་བཅོས་དང་འདི་ཚུ་གནང་ནི་གི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ད་དཀའ་ངལ་ཡོད་པ་ཅིན་བསྒྱུར་བཅོས་མཛད་དགོཔ་འོང་ལགས། བསྒྱུར་བཅོས་འབད་དགོཔ་འོང་ལགས། ད་འདི་དང་བསྟུན་བསྟུན་པའི་གི་ཏེ་བསྒྱུར་བཅོས་འདི་ད་དོན་ཤ་ར་མི་སེར་གྱི་གདོང་ངོ་ཚབ་སྦེ་ཐོན་ཞིནམ་ལས་འདི་ལུ་བསྒྱུར་བཅོས་ཏེ་གནང་དགོ་ལགས། ད་བསྒྱུར་བཅོས་གནང་ནི་ཨིནམ་འདྲཝ་ཅིག་འབད་བ་ཅིན་འོས་འབབ་ཅིག་གཟིགས་མས་ག་ལགས། ག་དེ་སྦེ་བསྒྱུར་བཅོས་གནང་ནི་འོས་འབབ་གཟིགས་མས་ག་ལགས། ད་ཕར་དཀའ་ངལ་ཡོད་པ་ཅིན་ད་འོས་འབབ་བལྟ་སྟེ་ར་ཏེ་ཞབས་ཏོག་ཞུ་དགོཔ་འོང་ལགས། ལགས། ད་ལན་ཐུང་སུ་ཐུང་སུ་སྦེ་དྲི་བ་མང་སུ་མང་སུ་ཐོན་འོང་མས་ལགས། འོང་ལགས། ལགས། ཅིག་ད་ང་ར་ནཱ་ད་བུམ་ཐང་རྫོང་ཁག་ནང་སྡོད་དེ་གིས་ད་ཧེ་མ་ལས་ནཱ་ག་དེམ་ཅིག་ཡོད་ཅི། ད་ལས་ཕར་ཡང་ང་བཅས་མི་དང་འབྲེལ་བ་ག་དེམ་ཅིག་འཐབ་ཅི་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ད་ས་དང་བྱེམ་ད་འདི་ཚུ་གི་གུ་ལྷོདཔ་ད་ཡང་ད་གཞན་ཁ་ལས་ལེན་དགོ་པས་ཟེར། ཏེ་ནཱ་ལྕམ་མཁར་ཆུ་སྦོམ་ཟེར་ནཱ་ལས་མར་འགྱོཝ་མས། བུམ་ཐང་གི་ས་གོ་འདི་རྡོ་ཐོན་སའི་གི་ས་གོ་ཨིནམ་སྦེ་ང་བཅས་ཀྱིས་འདི་དེ་སྦེ་ངོས་འཛིན་ང་བཅས་ར་གིས་ངོས་ལེན་དེ་སྦེ་འབད་དོ་ལགས། ཨིན་རུང་ཡང་ཏེ་གཞན་ཁ་ལས་ལེན་དགོ་པས་ཟེར་བའི་གི་ལོ་རྒྱུས་གོ་ཡི། ནཱ་གི་རྡོ་འདི་ཚུ་ལཱ་འབད་མ་བཏུབ་པས་ནོ། གོང་ཐེབས་སྤྲོད་དེ་གིས་སྦེ་ལེན་དོ། བྱེམ་འབད་རུང་དེ་སྦེ་ལེན་དོ་ཟེར། ཨ་ནི་འབདཝ་ད་ལུ་སྡེ་པའི་གཞུང་ཚུ་གི་ཁ་ཐུག་ལས་རྒྱབ་སྐྱོར་ཅིག་ང་བཅས་ར་ནཱ་བུམ་ཐང་ཡུལ་མི་སེར་ཚུ་ལུ་ས་དང་རྡོ་གི་ཐད་ཁར་འབད་རུང་ཡང་ང་བཅས་ནང་འཁོད་ལས་ཐོན་མི་གི་རྒྱུ་ཆ་འདི་ཚུ་ཡང་བཏོན་ཏེ་གིས་རྒྱབ་སྐྱོར་མ་གནངམ་བཟུམ་ཅིག་སྦེ་ང་བཅས་ཀྱིས་འདི་དེ་སྦེ་ཚོར་དོ་ལགས། ནཱ་གིས་ག་དེ་སྦེ་གཟིགསམ་སྨོ། ནཱ་བཟོ་སྐྲུན་ནང་ལུ་ཕྱག་ལཱ་གནང་ཡི་གསུངས་དེས་པ་ལགས། ད་ཅི་རྒྱབ་སྐྱོར་འདི་གནང་སྟེ་ར་ཡོད་ལགས། ལགས། དེ་འབདཝ་ད་རྒྱབ་སྐྱོར་གནངམ་ད་ལུ་ཐོབ་པ་ལུ་ལཱ་ཁག་བཏངམ་མས་ལགས། དེ་སྒྲིག་གཞི་འདི་ཚུ་ལེ་ཤ་འདུག་ལགས། པཱས་ཞུ་དགོ་ལོ་ཡར་ལོ་མར་ལོ་ཟེར་མི་འདི་ཚུ་ལེ་ཤ་འདུག་ལགས། དེ་ད་ང་བཅས་འབྲུག་མཉམ་རུབ་ག་དེམ་ཅིག་སྦེ་བཙག་འཐུ་གྲུབ་འགྱོ་བ་ཅིན་འདི་ལུ་ཨ་ཙི་ཅིག་བསྒྱུར་བཅོས་མཛད་དགོཔ་ཅིག་འདི་འདུག་ལགས། ལགས། འབྲུག་མཉམ་རུབ་ཀྱིས་འདས་པའི་གི་ལོ་ལྔ་གི་རིང་ལུ་གཞུང་སྐྱོང་འདི་གིས་སྦེ་ཞུ་ཅི། ཨ་ནི་སྐབས་ལུ་བསྒྱུར་བཅོས་ག་ཅི་སྦེ་མ་གནངམ་ཨིན་ན་ཟེར་ལགས། ད་བསྒྱུར་བཅོས་དེ་མ་པ་གནང་གནངམ་བཞིན་དུ་ར་ཡོད་ལགས། དེ་འབད་རུང་ཨ་ཙི་ཅིག་ལེགས་བཅོས་འབད་དགོཔ་ཡོད་ལགས། ལེགས་བཅོས་ག་ཅི་བཟུམ་ག་ཅི་བཟུམ་གྱི་ལེགས་བཅོས་གནང་དགོཔ་ཡོད་སྨོ་ལགས། ད་འབྲུག་མཉམ་རུབ་ཀྱི་ཁ་ཐུག་ལས་ད་ཚུན་ཚོད་གཞུང་སྐྱོང་དང་ལེགས་བཅོས་གནང་མ་ཚུགས་པ་ཅིན་ད་ལས་ཕར་གནང་ཚུགས་པའི་གི་དེ་མི་ཚུ་ལུ་དེ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ལགས་ནཱ་གིས་ལགས། ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་པ་ཅིན་ད་སི་མེནཊ་གི་ཨ་ནི་སི་མེནཊ་འབག་ནི་གི་དོན་ལུ་ཏེ་ལམ་ལེགས་བཅོས་འབད་ནི་དང་ཏེ་ཨ་ནི་གི་ག་རི་འདི་ཚུ་སི་མེནཊ་འབག་ནི་གི་དོན་ལུ་ཨ་ཙི་ཅིག་ཞབས་ཏོག་རེ་ཨ་ནི་འདི་ཚུ་ཕུལ་ནི་སྦེ་ཁས་བླངས་ཡོད་ལགས། ད་གཞུང་གི་ཁ་ཐུག་ལས་སྦེ་ཕུལ་ནི་སྦེ་ཨིན་ན་ལགས་འདི་ཚུ་ལགས། མེན་ལགས། འདི་བཟུམ་འོས་འབབ་ཡོད་པའི་གི་དེམ་ཅིག་སྦེ་གཟིགསམ་མས་ག་ལགས་གཞུང་གི་ཁ་ཐུག་ལས། དྲི་བ་ཧ་མ་གོ་ལགས། ལགས། ད་ནཱ་གིས་སི་མེནཊ་དང་འདི་ཚུ་འབག་ནི་གི་ཏེ་སྣུམ་འཁོར་གྱི་ཞབས་ཏོག་ཕུལ་ནི་ཟེར་གསུངས་དེས་པ་ལགས། ཨ་ནི་འབདཝ་ད་འདི་ཚུ་གཞུང་གི་ཁ་ཐུག་ལས་འོས་འབབ་ཡོད་པའི་གི། སྣུམ་འཁོར་གྱི་མེན་ལགས། ད་སྣུམ་འཁོར་གྱི་ཟེར་སོང་ནུག་ལགས། ད་མར་ད་ལྟོ་རྒྱལ་པོ་ཤིང་དང་བུམ་ཐང་གི་བར་ན་ལུ་ལམ་གྱི་དཀའ་ངལ་ཡོད་ལགས། ཨ་ནི་ལམ་འདི་ཚུ་ལེགས་བཅོས་འབད་བ་ཅིན་ཏེ་ག་རི་གི་གླ་ཆ་འདི་ཚུ་མར་ཕབ་འགྱོ་འོང་པ་ལགས། ཨ་ནི་གིས་འབད་ནི་འདི་གིས་ཨ་ཙི་ཅིག་འབད་རུང་ཡང་ཏེ་མི་སེར་ལུ་ཕན་བདེ་འོང་ཟེར་འདི་ཞུ་ཡི་ལགས། ལགས། བུམ་ཐང་རྫོང་ཁག་ནང་འཁོད་ལས་ར་ཐོན་མི་གི་ཏེ་ང་བཅས་ར་གི་ས་གཏེར་རྡོ་གཏེར་ཡོད་མི་འདི་ཚུ་འདི་ཚུ་སྤྱོད་ནི་གི་འོས་འབབ་མེདཔ་ཨིན་ན་ལགས། འོས་འབབ་ཡོད་ལགས། དེ་འབད་རུང་ཡང་ཏེ་འཕྲལ་དང་ཕུགས་ལུ་བལྟ་བ་ཅིན་ཏེ་རྩི་ས་གིས་བཟོ་མི་འདི་ར་ཨ་ཙི་དྲག་པས་ཟེར་མནོ་སྟེ་ཏེ་འདི་ར་མི་དྲག་ག་ཟེར་ནི་ཨིན་ལགས་ང་ར་གིས། ལགས། ལགས། ད་ང་བཅས་བུམ་ཐང་རྫོང་ཁག་ནང་ལུ་ད་རྩི་ས་དང་འདི་ཚུ་ལག་ལེན་འཐབ་སྟེ་གིས་ལཱ་འབད་ཐག་ཆོད་པའི་གི་སྣང་བ་ཅིག་ཡོདཔ་ཨིན་ན་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་འདི་ཚུ་གནམ་མེད་ས་མེད་ཅིག་མེདཔ་བཟུམ་ཅིག་སྦེ་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ད་མ་པ་སྣང་བ་འདི་ག་དེ་སྦེ་ཨིན་ན་ང་གིས་མི་ཤེས་ལགས། ད་ང་ར་ད་འདི་གིས་འབད་དེ་འབད་རུང་ང་ར་གིས་ཏེ་བསམ་འཆར་བཟུམ་ཅིག་ཞུ་བ་ཅིན་ཏེ་རྩི་ས་གིས་བཟོ་བ་ཅིན་འདི་ཏེ་འཕྲལ་དང་ཕུགས་ལུ་འདི་ར་ཕན་མས་ཟེར་ཨིན་ལགས། ལགས་ལགས། བཀའ་དྲིན་ཆེ། ད་མ་པ་ཧ་ལམ་དུས་ཚོད་ཚང་སོང་ལགས། ད་ང་རའི་ཁ་ཐུག་ལས་དྲི་བ་ལོག་སུ་སྦེ་ཞུ་དགོཔ་མིན་ནུག། ད་འདི་གུ་དྲི་བ་ཁ་སྐོང་འདི་ད་ང་བཅས་ར་ངོ་ཚབ་གཞན་མི་ཚུ་གི་ཁ་ཐུག་ལས་ཡོདཔ་འོང་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་སོ་སོ་སྦེ་བཀའ་དྲིན་བསྐྱང་གནང་། ད་སྐར་མ་དྲུག་གི་གོ་སྐབས་འདི་ང་ནཱ་ངོ་ཚབ་གཞན་མི་ཚུ་ལུ་ཕུལ་གེ། ནཱ་བུའི་ཁ་ཐུག་ལས་དྲི་བ་ཡོད་པ་ཅིན་ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས། ཕོ་བྲང་རྟེན་འབྲེལ་ཁ་ཐུག་ལས་ལགས། ད་ངེའི་ཁ་ཐུག་ལས་དྲི་བ་འདི་ག་ཅི་དྲི་ནི་སྨོ་ཟེར་བ་ཅིན་ང་བཅས་བུམ་ཐང་སྡེ་བཞི་ལུ་ཡང་བཟོ་སྐྲུན་གྱི་ཕྱག་ལཱ་གནང་མི་མང་རབས་ཅིག་ཡོད་ལགས། ཏེ་ནཱ་འབྲུག་མཉམ་རུབ་ཚོགས་པ་འདི་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ང་བཅས་ར་བུམ་ཐང་གི་བཟོ་སྐྲུན་ནང་ལུ་ཕྱག་ལཱ་གནང་མི་འདི་ཚུ་གི་དོན་ལས་ག་ཅི་མ་འདྲཝ་ཅིག་ཁས་བླངས་ཡོད་ག་འདི་གསུང་གནང་ཟེར་ཞུ་གེ་ལགས། ད་ཐད་ཀར་དུ་ར་ཞུ་བ་ཅིན་ད་ང་ར་འདེམས་ངོ་སྦེ་ཡང་ཏེ་གནམ་མེད་ས་མེད་ཆེ་སུ་ལགས་ཐོན་ནི་གི་དོན་ལུ། ཏེ་འདི་ནང་དོན་ཉིད་ལས་ཏེ་ཨ་ནི་བཟུམ་ཁས་བླངས་གསལ་བསྒྲགས་འདི་ཚུ་རྒྱས་ཤིང་རྒྱས་པ་སྦེ་ཅིག་ཨ་ནི་བཏང་མ་ཚུགས་ལགས། ད་ཕྲང་སྟེ་ར་ཞུ་དགོ་ལགས། ང་ད་རིས་ཞུ་མི་ག་ར་ང་ར་དུས་ཡུན་ནང་ལས་བཏང་མི་ལགས། ནཱ་མགུ་ཏོ་ནང་ལས་མེན་ལགས། ད་ཨ་ནི་འབདཝ་ལས་བརྟེན་ཏེ་འདི་ད་མ་པ་ལེགས་བཅོས་འབད་དགོ་འབད་བ་ཅིན་འདི་ལེགས་བཅོས་འདི་འབད་ར་འབད་ནི་ཨིན་ལགས། ལགས། ངོ་ཚབ་གཞན་མི་ཚུ་ཁ་ཐུག་ལས་ཡོད་ག་ལགས། དྲི་བ་ཡོད་ག་ལགས། ད་ཁོ་དུས་ཡུན་གྱི་ལོ་རྒྱུས་འདི་ཚུ་མངམ་སྦེ་ཐོན་དགོ་པས་ལགས། བཀའ་དྲིན་ཆེ་ལགས། ད་ང་ནཱ་ང་ར་མཉམ་རུབ་ཚོགས་པ་གི་ངོ་ཚབ་ལུ་ཞུ་དགོ་པས། ད་ཨ་ནི་བཟོ་སྐྲུན་གྱི་བཅའ་ཡིག་ཨིན་པས་པ། ཀོན་སི་ཊྲག་ཤཱན་རེ་གུ་ལེ་ཤཱན། བཟོ་སྐྲུན་གྱི་བཅའ་ཡིག། ང་བཅས་ར་གཞུང་ནང་ལུ་བཟོ་སྐྲུན་གྱི་བཅའ་ཡིག་ཅིག་འདུག་ག་ལགས། ཡོདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་ཡོད་ག། ཏེ་འདི་ལུ་ངོས་འཛིན་ཡོད་ག་ལགས། ཏེ་སྟབས་མ་བདེཝ་ཡོདཔ་འོང་ག་ཡང་མི་ཤེས། ད་ལྟོ་ཁྱོད་ར་གིས་གསུངས་ཏེ་སི་མེནཊ་ལོ་ལམ་ལོ། ད་ཨ་ནི་བཟོ་སྐྲུན་གྱི་བཅའ་ཡིག་འདི་ཡོདཔ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་བསྐྱར་ཞིབ་འབད་ནི་གི་གོ་སྐབས་ཅིག་ཐོབ་མས་ག། ག་དེམ་ཅིག་སྦེ་གོ་སྐབས་ཐོབ་པ་ཅིན་ཏེ་བསྐྱར་ཞིབ་འབད་ནི་གི་འདི་འོས་འབབ་འདི་ཡོད་ལགས། ལགས། ལགས། ད་ལན་འདི་ཐུང་སུ་ཐུང་སུ་ར་ཨིན་མས་ལགས། ད་གཞན་མི་ངོ་ཚབ་ཚུ་གི་ཁ་ཐུག་ལས་དྲི་བ་ཡོད་ག་ལགས། ལགས། ད་ངོ་ཚབ་ག་གི་ཁ་ཐུག་ལས་དྲི་བ་མིན་ནུག། ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ད་ཅི་ལས་ཞུ་ཚར་ཡི་ལགས། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་དོན་ཚན་གཞན་མི་གུ་འགྱུར་བཅོས་འགྱོ་ནི་མས་ལགས། ད་འདི་གི་ནཱ་གི་སྐར་མ་བཞི་དང་ཅིག་འཕྲོ་བརླག་འགྱོ་ནི་མས། མཁྱེན་མི་འོང་ཤིག་ལགས། མཁྱེན་མི་ལགས། ལགས་ལགས། ད་ལགས་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་དོན་ཚན་སོ་སོ་བཏོན་བཀའ་དྲིན་བསྐྱང་གནང་ལགས། ད་དོན་ཚན་ཁག་གཉིས་ཧ་ཅང་ལུས་སོ་ཡི་ལགས་ད། ལགས། དོན་ཚན་ད་ང་བཅས་དོན་ཚན་གཉིས་པ་དང་ལྔ་པ་འདི་ལུས་སོ་ཡི་ཟེར་ཞུ་ནི་ལགས། ད་འདི་གཉིས་ལས་ད་མི་སེར་དམངས་གཙོའི་ཚོགས་པ་ཁ་ཐུག་ལས་ད་དོན་ཚན་གཅིག་གདམ་ཁ་རྐྱབ་བཀའ་དྲིན་བསྐྱང་གནང་ལགས། གཉིས་པ་དང་ལྔ་པ་ལས་ལགས། ལགས། ལྔ་པ། ལགས། དོན་ཚན་ལྔ་པ་འདི་བཏོན་བཀའ་དྲིན་བསྐྱང་གནང་ལགས། སྒེར་གྱི་ཏི་རུ་གི་སྐྱིན་འགྲུལ་ཟེར་མས་ལགས། ད་ན་ཧིང་གཞེས་ཧིང་ཅིག་ཁར་ལུ་ང་བཅས་ར་གཞུང་གི་ཁ་ཐུག་ལས་གནང་བ་གནང་སྟེ་སྦེ་སྒེར་གྱི་ཏི་རུ་ཧ་ལམ་མ་དངུལ་ཏེ་འབུམ་གཅིག་དེ་ཅིག་གི་རྩིས་ཏེ་སྐྱིན་འགྲུལ་གནང་ཤོར་བའི་གི་དེ་བཟུམ་གྱི་ཡོདཔ་ལགས། ཨ་ནི་འབདཝ་ད་དེ་གུ་གཞི་བཞག་ཞིནམ་ལས་ནཱ་གིས་གསལ་བཤད་ཅིག་ད་སྐར་མ་གསུམ་གྱི་གསལ་བཤད་ཅིག་གནང་དགོ་ནི་མས་ལགས། ད་དེ་ལས་བརྟེན་ཏེ་གིས་སྦེ་ང་བཅས་མི་སེར་ལུ་ཁེ་ཕན་ག་དེ་སྦེ་ཡོད་ག། ད་གཞུང་ལས་སྐྱིན་འགྲུལ་ཐོབ་མ་ཚུགས་པའི་གི་ནམ་དུས་འདི་ལུ་ད་དེ་ཚུ་གིས་ང་བཅས་མི་སེར་ཚུ་ལུ་ཁེ་ཕན་ཡོད་པ་ཨ་ནི་གུ་གཞི་བཞག་ཞིནམ་ལས་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་དེ་གི་སྐོར་ལས་མ་པ་ལོ་གསུམ་དེ་ཅིག་གི་སྔོན་མ་ལུ་ཏེ་ང་བཅས་ར་རྒྱལ་ཡོངས་དངུལ་ལས་དབང་འཛིན་RMAགིས་ཁོང་གིས་བཅའ་ཁྲིམས་ཅིག་བརྩམས་ཅི། ཏེ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་ལྟོ་ནཱ་སློབ་དཔོན་ཚེ་དབང་གིས་གསུང་དོ་བཟུམ་སྦེ་ཨིན། ཏེ་འདི་ནང་ལུ་འདི་གི་བཅའ་ཁྲིམས་ནང་ལུ་སྒྲིག་གཞི་སྦེ་སྒྲིག་སྟེ་ཡོད་ལགས། ང་བཅས་ར་གི་མི་དང་མ་དངུལ་སྐྱིད་སྡུག་སྐྱིན་འགྲུལ་བཏང་མི་དང་ཏེ་ལེན་མི་གི་བར་ན་ལུ་ཏེ་སྟབས་མ་བདེཝ་རེ་བྱུང་སྟེ་འབད་རུང་འདི་གི་སེལ་ཐབས་འདི་ཚུ་ག་ར་འདི་ནང་བཀོད་དེ་ཡོད་ཟེར་ཞུ་ནི་ལགས། ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ད་མི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་ཨ་ནི་གི་སྒྲིག་གཞི་འདི་ནང་ལུ་ཏེ་སྟབས་མ་བདེཝ་འདུག་ཟེར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་ང་གིས་སྦེ་ནཱ་མཉམ་རུབ་ལུ་ཏི་རུ་བསྐྱི་ནི་གི་ཚད་གཞི་ཅིག་འདུག་པ་ལགས། སྐྱིན་འགྲུལ་བཟུམ་ཅིག་སྦེ། དེ་ཨ་ཙི་ཅིག་ཉུངམ་མས་ཟེར་ཨིན་པས་ལགས། ད་ང་ད་ལྟོ་ཁྱེད་ར་མི་བཏང་པས། དེ་སྦེ་ད་ཨ་ནི་སྒྲིག་གཞི་དང་འདྲ་སྟེ་གིས་སྦེ་ཏི་རུ་བསྐྱི་ནི་དང་འདི་ཚུ་འབད་བ་ཅིན་ཏེ་མ་པ་ཁྲིམས་ཁང་ནང་འགྱོ་བ་ཅིན་ཏེ་སྟབས་བདེ་ལགས། འདི་གིས་ག་ཅི་སྨོ་ཟེར་སྒྲིག་གཞི་དང་སྒྲིག་གཞི་ཡོད་ནི་འདི་གིས་འདི་དང་འཁྲིལ་ཏེ་ར་ལོ་རྒྱུས་འདི་ད་ང་བཅས་གཉིས་ཀྱི་བར་ན་རྩོད་རྙོག་རེ་ཐོན་སོང་པ་ཅིན་རོགས་སྒྲིག་གཞི་གིས་སྦེ་ཏེ་འདི་ནང་ལུ་ལག་ལེན་འཐབ་ཚུགས་པས་ལགས། དེ་སྦེ་ད་ཨ་ནི་སྒྲིག་གཞི་འདི་ག་གིས་ལག་ལེན་འཐབ་ས་མ་མཐོང་ལགས་ང་གིས་འདི། མང་ཤོས་ར་ད་ལྟོ་ཡང་ཏི་རུ་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་ཟུར་ཁ་སྦེ་འདི་སྒྲིག་གཞི་དང་མ་འཁྲིལ་བར་ ག་ཅི་སྨོ་ཟེར་ཏི་རུ་དགོ་མི་འདི་ང་ཨིན་པས་ལགས། ཏི་རུ་འདི་ནཱ་འབད་ས་འདུག། ད་སྒྲིག་གཞི་དང་འཁྲིལ་བ་ཅིན་ང་གནམ་མེད་ས་མེད་མི་ཐོབ་པས། ང་གིས་ཁོ་ནཱ་ལས་ཡོངས་སུ་ཅིག་ར་མེད་པ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གཉིས་གན་རྒྱ་སོ་སོ་བཟོ་སྦེ་ཏེ་སྒྲིག་གཞི་འདི་ཟུར་ཁར་བཀལ་བཞག་སྦེ་ཏེ་ད་རེས་ནངས་པ་ཕྱག་ལཱ་དེ་སྦེ་ར་མཛད་དེ་འདུག། ཏེ་སྒྲིག་གཞི་ག་དེ་སྦེ་བཟོ་རུང་བཟོ། ཁྲིམས་ལུགས་ག་དེ་སྦེ་བརྩམ་རུང་བརྩམ། མཇུག་མཐའ་མཇུག་ནང་ལུ་ཏེ་རོགས་ཏི་རུ་ཡོད་མི་གི་དབང་ཚད་འདི་རོགས་ཏི་རུ་ཡོད་མི་མི་འདི་ལུ་ར་ཨིན་པས། ག་ཅི་སྨོ་ན་ཏི་རུ་དགོཔ་འདི་ང་ཨིན་མས་པ། ཏེ་ཏི་རུ་ཡོད་མི་འདི་ཁོ་འབད་ནི་འདི་གིས་ཁོ་གིས་སླབ་མི་འདི་ཨ་ནི་སྒྲིག་གཞི་དང་འཁྲིལ་བ་ཅིན་ང་ཏི་རུ་མི་བྱིན་ཟེར། ག་ཅི་སྦེ་བསྐྱི་བཅུག་དགོཔ་ཟེར། བསྐྱི་ཡང་ལེགས་ཤོམ་མིན་འདུག་ཟེར་ཐོབ་ནི་གི། ཏེ་ཨ་ནི་འབདཝ་ད་ཨ་ནི་སྒྲིག་གཞི་འདི་ཨ་ཙི་ཅིག་ད་འགྱུར་བ་རྐྱབ་དགོཔ་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་སྒྲིག་གཞི་དང་འཁྲིལ་ཏེ་ལག་ལེན་འཐབ་མི་དཀོན་སུ་ཅིག་འདུག། རེ་རེ་གཉིས་ཡོདཔ་འོང་ལགས་ང་བཅས་ར་འབྲུག་ནང་ལུ། ཏེ་མང་ཆེ་ར་རོགས་ཚོང་འདི་ཨ་ནི་ཏི་རུ་བསྐྱི་ནི་དང་ཉར་ནི་འདི་ག་ར་ཟུར་ཁར་སྦེ་ར་ལཱ་འབདཝ་མས། བཀའ་དྲིན་ཆེ། སྐར་ཆ་30་ཡོད་ལགས། མ་པ་གསུང་ནི་ཡོད་པ་ཅིན། ད་དེམ་ཅིག་སྦེ། ལགས་ལགས་ལགས། བཀའ་དྲིན་ཆེ། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་སྐར་མ་4་གི་ཏེ་དྲི་ལན་གྱི་གོ་སྐབས་འདི་ང་ལུ་ཨིན་པས་ཞུ་ནི། དུས་ཚོད་འདི་སོ་སོ་སྦེ་བཀག་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་ར་གི་དྲི་བ་བཟུམ་ཅིག་འབད་བ་ཅིན་ད་ཅི་ནཱ་ངོ་ཚབ་ཁ་ཐུག་ལས་གསུང་ཡང་གསུངས་ཏེ་ད་སྒྲིག་གཞི་འདི་ཏེ་ཨ་ཙི་སྟབས་མ་བདེཝ་འདུག་ཟེར། ད་མ་དངུལ་གྱི་འདི་མ་པ་ཏི་རུ་འབུམ་གཅིག་གི་འོག་འཇུག་གི་མས། ཨ་ནི་འབདཝ་ད་ལུ་ད་ང་བཅས་ཁག་ཆེ་ནཱ་སྡོད་མི་ཚུ་གི་དོན་ལུ་སྦེ་མེན་པ་ལགས། ད་མ་དངུལ་འབོར་ཆེ་ཏོག་ཏོ་སྦེ་ཨིན་པ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་དང་རྟགས་མ་བཙུགས་ཏེ་སྦེ་ག་དེམ་ཅིག་གནང་མི་འདུག་ལགས། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སྒྲིག་གཞི་ནང་ལུ་སྒྲིག་གཞི་བཟོ་དགོཔ་འདྲཝ་ཅིག་འབད་བ་ཅིན་ག་དེ་སྦེ་བཟོ་དགོཔ་ཡོད་ག། སྐྱེད་ཀྱི་ཚད་གཞི་འདི་ཚུ་གི་ལམ་ལུགས་ཅིག་ག་དེ་སྦེ་ད་ཨ་ཙི་འགྱུར་བཅོས་རྐྱབ་དགོཔ་དང་འདི་ཚུ་ག་དེ་སྦེ་གཟིགསཔ་མས་ག་ཟེར་ལགས། ཏེ་ད་རེས་ནངས་པ་མང་ཤོས་ར་ཏེ་ཏི་རུ་ནཱ་སྡོད་དོ་ར་བསྐྱི་བས་ལགས། བསྐྱི་ནི་འདི། ཏེ་རང་ནཱ་སྡོདཔ་ད་ལུ་འགྱོ་ས་འདི་ས་གོ་གཉིས་དེ་ཅིག་ར་མས། ཡང་དངུལ་ཁང་ནང་ཡང་རོགས་སྦྱིན་བདག་ཏེ་ད་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཡོད་མི། ད་ཨ་ནི་སྒྲིག་གཞི་ནང་འགྱུར་བ་ཅིག་ང་ར་གི་བསམ་འཆར་ཨིན། ཏེ་འགྱུར་བ་འབད་དགོ་པ་ཅིན་གཅིག་འདི་ང་བཅས་ར་གི་ཏི་རུ་སྐྱིན་འགྲུལ་བཏང་ནི་གི་ཚད་གཞི་འདི་ཨ་ཙི་ཡར་སེང་ར་སེང་དགོ་པས་ལགས། ལགས། དེ་གིས་ག་ནི་ཡང་མི་ཐུབ་པས། ཏེ་འབུམ་གཅིག་ལོ། ད་ང་འབུམ་15་དེ་ཅིག་དགོ་པ་ཅིན་འདི་ད་ཏེ་འགྱོ་ས་ས་གོ་ད་ཅི་ཞུ་དོ་བཟུམ་སྦེ་ར་ཨིན། འགྱོ་ཚུགས་པ་ཅིན་འདི་ང་བཅས་ར་དངུལ་ཁང་ནང་ལས་ར་དྲག་པས། སྟབས་བདེ་ཕྲང་ཤོས་ཨིན། སྒེར་སྡེ་དང་གཅིག་ཁར་ཨ་ནི་སྒྲིག་གཞི་དང་འཁྲིལ་ཏེ་འབད་རུང་ར་ཏེ་ཡུདཔ་ཅིག་ཧ་ལས་མཇུག་མཐའ་མཇུག་ནང་ཁོང་གི་ལག་པར་ཙམ་ཅིག་ར་ཚུད་མས་པ་ལགས། ང་བཅས་ར་ཁོང་གི་ཨོ་ཏོ་སྦོ་ལོ་སྦེ་ར། ཏེ་ཨ་ནི་འབདཝ་ད་གཅིག་འདི་ཚད་གཞི་འདི་ཡར་སེང་དགོ་པས། བསྡོམས་ག་དེ་ཅིག་ཐོབ་ནི་ཨིན་ན། གཉིས་པ་ལུ་ལྷོདཔ་ད་ལུ་ཏེ་ད་ང་བཅས་ར་གི་ད་ཨ་ནི་སྐྱིན་འགྲུལ་གྱི་དེམ་སྐྱེད་ཅིག་འདུག་པ་སྨོ་ལགས། ཏེ་སྐྱེད་འདི་ཨ་ཙི་ཅིག་མར་ཕབ་ད་པ་ཅིན་ག་དེ་སྦེ་འོང་ག་ཟེར་མནོ་སྟེ་ལགས། ལགས། ལགས་སོ། མ་པ་གལ་སྲིད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་གིས་ཨ་ནི་ད་གཞུང་སྐྱོང་ནི་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ལུ་ག་དེ་སྦེ་ཐུགས་བཞེད་ཅིག་གནང་དོ། དེ་ལགས། ད་ལྟ་ནཱ་གི་ཁ་ཐུག་ལས་གསལ་རི་རི་སྦེ་ར་གསུངས་གནང་སྟེ་ཏེ་ང་བཅས་ར་དངུལ་གྱི་ཚད་གཞི་ཡར་སེང་དགོཔ་འདུག། སྐྱེད་ཀྱི་ཚད་གཞི་མར་ཕབ་དགོཔ་འདུག། ད་སྒེར་པ་ཏི་རུ་སྤྲོད་མི་ཚུ་གི་ཁ་ཐུག་ལས་འདི་ངོས་ལེན་མཛད་ཚུགས་པ་ལཱ་ཁག་བཏང་ནི་མས་པ་ལགས། ཨ་ནི་འབདཝ་ད་ག་དེ་སྦེ་ཐུགས་བཞེད་གནངམ་སྨོ་ལགས་འདི་གུ་ལགས། ད་མ་པ་ང་བཅས་གསལ་བསྒྲགས་ནང་ཐད་ཀར་དུ་འདི་གི་སྐོར་ལས་ཨ་ནི་སྦེ་འབད་ནི་ཨིན་ཨ་ནི་སྦེ་བཅའ་ནི་ཨིན་ཟེར་མི་འདི་མ་ཚུད་ཡི་ཟེར་ཞུ་ནི། དེ་སྦེ་འབད་རུང་ར་ད་ང་བཅས་ཀྱིས་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ཨ་ནི་ཕའི་ནཱན་ཤཱལ་སེཀ་ཨིན་སི་ཊི་ཊུ་ཤཱན་འདི་ཚུ་ཨ་ཙི་ཅིག་ང་བཅས་ཀྱིས་ཏེ་འགྱུར་བ་རེ་ཏེ་ལེགས་བཅོས་རེ་ཏེ་སྒྲིག་གཞི་འདི་ཚུ་ཨ་ཙི་རེ་ཏེ་བསྐྱར་ཞིབ་འབད་ནི་གི་ལགས། ཏེ་གོ་སྐབས་ཅིག་ཏེ་བཙུགས་ཏེ་ཡོད། ལགས། ཏེ་འདི་དང་འཁྲིལ་ཏེ་སྦེ་ཏེ་ག་དེ་ཅིག་གཞུང་སྐྱོང་ཚུགས་པ་ཅིན་ཏེ་ང་བཅས་ཀྱིས་འདི་མ་བཏུབ་བཏུབ་སྦེ་ཏེ་ང་བཅས་ཨ་ནི་སྒྲིག་གཞི་དང་ཁྲིམས་ལུགས་ལམ་ལུགས་འདི་ཚུ་ཨ་ཙི་ཅིག་ཏེ་ལགས། བལྟ་དགོཔ་འདུག་ཟེར་མནོཝ་མས་ལགས། ལགས། ད་ཅི་ངོ་ཚབ་ཁ་ཐུག་ལས་ཨ་ནི་ཅིག་གསུངས་དེས་པ་ལགས། ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་གཞུང་འབྲེལ་དུ་གན་རྒྱ་ཅིག་དེ་ལས་ཁོང་ར་ནང་གན་ཅིག་སོ་སོ་སྦེ་བཟོ་ཞིནམ་ལས་སྦེ་ཏེ་དངུལ་གྱི་སྤྲོད་ལེན་གྱི་བར་ན་ལུ་ཨ་ནི་སྦེ་འབད་མི་ལེ་ཤ་འདུག་ཟེར། ཏེ་མེནམ་འདྲཝ་ཅིག་འབད་བ་ཅིན་སྟབས་མ་བདེ་བའི་གི་གནས་སྟངས་ཏེ་ཏི་རུ་མ་ཐོབ་པའི་གི་ཁག་ཆེ་ནང་དོག་སྡོད་མི་ཚུ་ཏི་རུ་མ་ཐོབ་པའི་གི་ད་ཨ་ནི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་མི་ཉམ་ཆུང་གཏམ་བཙུགས་ནི་མེད་མི་ཨ་ནི་ཚུ་འབད་མ་ཚུགས་མི་ཚུ་ལུ་མས་པ། ད་ག་དེམ་ཅིག་སྦེ་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་ཏེ་ང་བཅས་ར་ཆམ་ཆིམ་ཏི་རུ་ཉུང་སུ་སྦེ་དགོ་དོ་ཡོད་མི་ཚུ་ལུ་ཨ་ནི་གི་ཐབས་ལམ་ཅིག་སྟོན་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། དེ་ཚུ་ཡང་ང་བཅས་ཀྱིས་ཐུགས་བཞེད་གནང་དགོཔ་ཅིག་མིན་འདུག་ག་ཟེར་ལགས། འདི་ཡང་མནོ་བསམ་བཏང་དགོཔ་ཅིག་འདུག་ཟེར་ཞུ་ནི། ག་ཅི་སྨོ་ཟེར་ད་རེས་ནངས་པ་ཏེ་ད་ག་ར་ཏེ་རང་ལུ་ཏི་རུ་མེད་ཞིནམ་ལས་ཏེ་ཚུད་ས་འདི་ས་གོ་ ཏེ་ཡང་ད་ཅི་ཞུ་དོ་བཟུམ་སྦེ། ད་གཞུང་ཚུ་གི་ཁ་ཐུག་ལས་འདི་ལུ་འོས་འབབ་ཅིག་ཡོད་ག་ལགས། ང་བཅས་མི་སེར་ཨ་ནི་བཟུམ་ཚུ་ལུ་གཏམ་མེད་པའི་གི་ཏི་རུ་སྐྱིན་འགྲུལ་ཆུང་ཀུ་སྦེ་གནང་ནི་གི་ལགས། ད་ཚོང་རྐྱབ་མི་ཚུ་ལུ་འདི་ད་གཞུང་གིས་ཐབས་ལམ་ལེ་ཤ་སྟོན་ཏེ་འདུག་པ་ལགས། ཨ་ནི་བཟུམ་འབདཝ་ད། ད་ཅི་ཞུ་ཡི་ལགས། ང་བཅས་གཞུང་སྐྱོང་པ་ཅིན་ཐད་ཀར་དུ་ང་བཅས་ཀྱིས་ཐེར་འབུམ་15་དེ་ཅིག་ལྷན་ཐབས་ཀྱི་མ་དངུལ་སྦེ་བཙུགས་ནི་ཨིན་ལགས། Economic Stimulus Plan ཟེར། ད་ཨ་ནི་གྲལ་ཁ་ལས་ཏེ་ད་ག་དེམ་ཅིག་འབད་རུང་ཏེ་མི་ཉམ་ཆུང་རེ་སོ་ནམ་ལཱ་འབད་མི་ཏེ་ན་གཞོན་ཚོང་ལཱ་འབད་ནི་གི་འཆར་གཞི་རེ་ཡོད་པ་ཅིན་དེ་འཕྲོ་ལས་ར་ང་བཅས་སྐྱེད་ཆུང་ཀུ་སྦེ་སྤྲོད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་རའི་ཁ་ཐུག་ལས་གོ་སྐབས་འདི་དེ་ཅིག་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རུང་ར་ཏེ་གོ་སྐབས་འདི་ང་བཅས་ར་ངོ་ཚབ་གཞན་མི་ཚུ་ལུ་ཨིན་ལགས། ད་ཨ་ནི་འབདཝ་སྐར་མ་6་གི་གོ་སྐབས་ཡོད། ནཱ་བུའི་ཁ་ཐུག་ལས་ག་གིས་ར་དྲི་བ་ཡོད་དེ་ར་འབད་རུང་ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས། མཐུན་སྒྲིལ། ལགས། མ་པ་ཏེ་ད་ཅི་གོང་ལས་ཁོ་ར་གི་དམངས་གཙོ་གི་ཚོགས་པའི་གི་གསལ་བཤད་ནང་ལུ་ལགས། ཏེ་ཁོང་གིས་སྐྱིན་འགྲུལ་བརྒྱ་ཆ་ལས་4་སྦེ་གནང་མས་པ་ལགས། དེ་ལྡོག་སྟེ་ཡོད་པའི་གི་མི་ངོམ་ཆ་ཁྱབ་ཀྱིས་ཞུ་ནི་མས་པ་ལགས། ཕྱུག་པོའི་གི་མི་སེར་གྱིས་ཞུ་ནི་མས་པ་ལགས། ཏེ་ད་ལྟོ་གསུང་བཤད་ནང་ལུ་ད་ཁོ་ད་མི་སེར་སྤྱང་ཀ་ལུ་ལྡོག་སྟེ་མེད། ཡོད་ག་ལས་ཏེ་ཏི་རུ་སྒེར་སྡེ་ནང་ལས་ལེན་དགོ་པས་པ་ལགས། ཨ་ནི་འབད་ག་ལས་ཏེ་ཁོང་ཕྱུག་པ་གིས་ཏེ་ཚོང་བཟུམ་སྦེ་སྡོད་ནི་མས་ལགས། ཏེ་ཁྲལ་6་ཡང་7་དེ་ཅིག་བཟོ། ཁོང་གིས་གཞུང་གི་ཡིག་ཚང་ནང་ལས་སྐྱིན་འགྲུལ་ཏེ་བརྒྱ་ཆ་4་སྦེ་ལེན། ཏེ་གལ་སྲིད་ཀྱི་ནཱ་དམངས་གཙོ་ཚོགས་པ་གཞུང་སྐྱོང་སྦེ་ཐོན་ཡར་སོང་པ་ཅིན་ཏེ་བརྒྱ་ཆ་4་དེ་ཡོད་སྐབས་འདུག་པ་ལགས། དེ་བཟུམ་མའི་གི་ཏེ་ཉེན་ཁ་སེལ་ནི་མས་པ་ལགས། སྒེར་སྡེ་ཏེ་ཏི་རུ་བཏང་མི་གི། ཨ་ནི་ཅིག་ཏེ་ག་དེ་སྦེ་ནཱ་གིས་ཐུགས་བཞེད་གནངམ་སྨོ་ལགས། ད་མ་པ་ད་ཅི་ང་ཞུ་མི་འདི་ཏེ་ལོག་སྟེ་ལེགས་ཤོམ་སྦེ་གསལ་དགོ་པས། ང་ཞུ་མི་འདི་ང་བཅས་ར་གི་ལྷན་ཐབས་ཀྱི་མ་དངུལ་ནང་ལས་ཏེ་སྐྱིན་འགྲུལ་བཏང་ནི་ཟེར་མི་འདི་གཙོ་བོ་ར་ང་བཅས་ར་ན་གཞོན་དང་སོ་ནམ་པ་ཚོང་པ་ཆུང་བ་རྐྱབ་མི་འདི་ཚུ་ལུ་འདི་གི་ཁོང་ཚུ་ལུ་ཏེ་སྐྱེད་ཆུང་ཀུ་སྦེ་འབད་ནི་ཟེར། ནཱ་གིས་གསུང་མི་འདི་ད་ང་བཅས་ར་སྒེར་སྡེ་སོ་སོ་སྦེ་ཏེ་ཏི་རུ་བསྐྱི་བཅུག་ནི་གི་དེ་སྦེ་ཨིན་པས། འདི་འདི་ང་བཅས་གཞུང་གིས་འདི་ནང་ལགཔ་རྐྱབ་དགོཔ་མིན་འདུག་ཟེར་མནོཝ་མས་ང་ད། འདི་རོགས་གཙོ་བོ་ར་རོགས་དབང་ཚད་འདི་ཁེ་དབང་འདི་རོགས་ང་བཅས་ར་རྒྱལ་ཡོངས་དངུལ་རྩིས་དབང་འཛིན་ཨིན་པས། Royal Monetary Authority། ད་འདི་ཚུ་ཡང་རོགས་རྩ་ཁྲིམས་ཆེན་པོ་དང་འཁྲིལ་བའི་གི་ལས་སྡེ་དང་ལས་འཛིན་ཅིག་ཨིན་པས། ཏེ་ཨ་ནི་འབདཝ་ད་ང་བཅས་ཀྱིས་ལགཔ་འདི་གུ་ཐད་ཀར་དུ་ང་བཅས་ལགཔ་རྐྱབ་མི་ཚུགས་ལགས། ཞི་གཡོག་ལྷན་ཚོགས་ཀྱི་ཕྱག་ལཱ་མཛད་མི་ཚུ་ལུ་གཞུང་གིས་ལགཔ་རྐྱབ་མི་ཚུགས། ཡན་ལག་བཀག་དམ་གྱི་ཚོགས་པ་ག་ཅི་ལོ་ལས་འཛིན་ལུ་ཡང་ཏེ་ང་བཅས་ར་གཞུང་ག་སྐྱོང་སྟེ་འབད་རུང་འདི་ཚུ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བའི་གི་ཡིག་ཚང་ཨིན་པས། འདི་ཚུ་ལུ་ང་བཅས་ཀྱིས་གནམ་མེད་ས་མེད་ལགཔ་རྐྱབ་མི་ཆོག་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ལགས། གཞན་མི་ཁ་ཐུག་ལས་ཡོད་ག་ལགས། འབྲུག་ཕུན་ཚོགས་ཁ་ཐུག་ལས། ལགས་ལགས། ད་ནི་སྒེར་དང་སྒེར་གྱི་བར་ན་ལུ་ཏི་རུ་སྐྱིན་འགྲུལ་བཏངམ་ད་ལུ་ཏེ་དེ་གི་སྐོར་ལས་ནཱ་ཏེ་ངོ་ཚབ་ཀྱིས་ལེགས་ཤོམ་སྦེ་ར་གསུངས་ཏེ་ལགས། ཨིན་རུང་ང་ར་ཁ་ཐུག་ལས་བསམ་འཆར་ཅིག་ད་ཏི་རུ་འདི་སྒེར་གྱི་ཨིན་པས། བསྐྱི་མི་འདི་སྒེར་ཨིན་པས་ལགས། ད་ཨ་ནི་འབདཝ་ད་ལུ་སྒེར་དང་སྒེར་གྱི་བར་ན་ལུ་རོགས་ཏི་རུ་འདི་ཕར་ཚུར་སྐྱིན་འགྲུལ་འབདཝ་ད་ལུ་དེ་ནང་ལུ་ཏེ་ད་ཅི་ནཱ་ངོ་ཚབ་ཀྱི་ཁ་ཐུག་ལས་ཐབས་ཤེས་དང་ཏེ་སྒྲིག་གཞི་འདི་ཚུ་ལུ་བསྒྱུར་བཅོས་འབད་དགོཔ་འདུག་ཟེར་གསུངས་ཏེ་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་འབད་བ་ཅིན་ཏེ་སྒེར་དང་སྒེར་གྱི་ཏི་རུ་ཏེ་ཕར་ཚུར་སྤྲོད་ལེན་འབད་བ་ལུ་གཞུང་གིས་དེ་ནང་ལུ་ལགཔ་རྐྱབ་དགོཔ་འདུག་ག་ཟེར། ག་ཅི་སྨོ་ཟེར་བ་ཅིན་ད་སའི་དོང་ནང་གི་བྱི་ཙི་གཉིས་རོགས་འཐབ་རུང་འཐབ་རྒྱག་རུང་རྒྱག་གངས་སེང་གེ་དཀརམོ་འདི་གི་བར་ན་འཛུལ་དགོཔ་མིན་འདུག་པ་ལགས། ཨ་ནི་འབད་བ་ལས་བརྟེན་ཏེ་རོགས་སྒེར་དང་སྒེར་གྱི་བར་ན་སྦེ་བཞག་པ་ཅིན་མི་དྲག་ག་ཟེར་ང་ར་གིས་འབད་བ་ཅིན་ཨ་ནི་ལགས། ང་གིས་ཞུ་མི་འདི་ཨ་ནི་ཨིན་ལགས། ད་ལྟོ་ཚུར་ཞུ་ཚརཝ་ཅིག་ང་བཅས་གཞུང་ལགཔ་རྐྱབ་དགོཔ་མེད། ཏེ་ད་ཅི་ང་སྔོན་མ་ཞུ་མི་འདི་ཨ་ནི་རྒྱལ་ཡོངས་དངུལ་རྩིས་དབང་འཛིན་གྱི་ཏེ་རོགས་ལགཔ་རྐྱབ་སྟེ་འདུག་པ། ཏེ་ང་བཅས་གཞུང་གིས་འདི་མེདཔ་མས། འདི་ནང་ལུ་ཐད་ཀར་དུ་ལགཔ་རྐྱབ་ནི་གི། དེ་འབདཝ་ད་རྒྱལ་ཡོངས་དངུལ་རྩིས་དབང་འཛིན་ལུ་ཁེ་དབང་ཡོད་ལགས། འདི་སྒེར་དང་སྒེར་གྱི་བར་ན་ཏི་རུ་གི་སྐྱིན་འགྲུལ་གྱི་དེམ་ཕར་ཚུར་བསྐྱི་ནི་གི་ལཱ་འདི་ཐོན་ཏེ་འབད་རུང་ར་རྒྱལ་ཡོངས་དངུལ་རྩིས་དབང་ལས་ལུ་དབང་ཚད་མ་པ་ལས་ཡོད་ཡོད་ཟེར་ཞུ་དོ་ལགས། ང་བཅས་གཞུང་ལུ་འདི་མེདཔ་འོང་། དེ་འབདཝ་ད་སྒྲིག་གཞི་བཟོ་མི་རོགས་རྒྱལ་ཡོངས་དངུལ་རྩིས་དབང་འཛིན་ཨིན་པས། Royal Monetary Authority། ད་ང་གིས་འདི་ད་བསམ་འཆར་བཟུམ་ཅིག་སྦེ་ཞུ་ཡི། ད་ཅི་འདི་སྒྲིག་གཞི་འདི་ཨ་ཙི་ཅིག་འགྱུར་བ་རྐྱབ་པ་ཅིན་འདི་ཁེ་ཕན་ཨ་ཙི་ཅིག་འོང་ནི་མས་ཟེར་མནོ་སྟེ། དེ་འབདཝ་ད་གཞུང་གིས་མཛད་ནི་སྦེ་མེན། ཏེ་འདི་ཚུ་ད་གོ་བ་ད་ལོག་ཡར་སོང་འོང་ག་ཡང་མི་ཤེས། དགོངསམ་མ་ཁྲེལ་ཞུ་ནི། ལགས་ལགས། བུ་ཊཱན་བསྟན་འཛིན་ཁ་ཐུག་ལས། ད་ངེའི་ཁ་ཐུག་ལས་དྲི་བ་འདི་ཨ་ནི་སྐྱིན་འགྲུལ་དང་འབྲེལ་བ་ཡོད་པའི་གི་དྲི་བ་ཅིག་ར་འདྲི་ནི་ཟེར་ཞུ་ནི་ཨིན་ལགས། ད་གཞུང་གཉིས་པ་སྦེ་བཞུགས་པའི་གི་སྐབས་སུ་ནཱ་བུ་གིས་བི་ཨོ་ཨའི་སི་གི་ལོན་ཏེ་མི་ངོམ་འབད་བ་ཅིན་2000་ལྷགཔ་ཅིག་ལུ་པྲོ་ཇེཀཊ་2000་ལྷགཔ་ཅིག་ལུ་ཏེ་ཟླ་ངོ་18་དེ་ཅིག་གི་རིང་ལུ་ཏེ་གནང་གནངམ་ ཅིག་ཡང་སྡོད་ཡི། འདི་གིས་ཕན་ཐོགས་ག་དེ་སྦེ་འབྱུང་ཡི་ག། འདི་སྒོ་བསྡམ་དགོ་པའི་གི་གནད་དོན་ག་ཅི་ཨིན་ན་འདི་ཚུ་ཨ་ཙི་ཙི་གསུང་གནང་པ་ཅིན་བཀའ་དྲིན་ཆེ་ནི་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། མི་རྗེ་དམངས་གཙོ་ཚོགས་པ་གཞུང་སྐྱོང་པའི་སྐབས་ལུ་ཏེ་BOI ཟེར་མི་འདི་དངུལ་ཁང་ཅིག་བཙུགས་ནུག་ལགས། འདི་ཚུ་ཡང་མི་སེར་གྱི་དོན་དག་ལས་ཨིན། སྤྱིར་བཏང་གི་དངུལ་ཁང་མེན་ལགས། BOI ལུ་འདི་མ་འདྲཝ་ཨིན། འདི་ག་ཅི་སྨོ་ཟེར་འདི་གཞུང་གི་ལྷན་ཐབས་ཀྱི་མ་དངུལ་འདི་ཨ་ནི་BOI ཟེར་ནང་བཙུགས་ཞིནམ་ལས་ཨ་ནཱ་ལས་ཕར་སྐྱིན་འགྲུལ་འདི་སྐྱེད་ཆུང་ཀུ་སྦེ་འདི་ང་བཅས་ར་མི་སེར་གྱི་ཕན་ཐབས་ཀྱི་དོན་དག་ལས་བཏང་ནུག་ཟེར་ཞུ་ནི། ཕན་ལེ་ཤ་ཐོགས་ནུག་ལགས། ལས་འགུལ་ལས་ཡོདཔ་ཅིག་ནཱ་གིས་གསུང་དོ་བཟུམ་སྦེ་2000་དང་ཅིག་འདུག། དེ་གི་ནང་མཁྱེན་ནུག། དེ་ཡང་ཏེ་དེ་སྦེ་ར་ཨིན་ཟེར་ཞུ་ནི། ད་BOIC ཟེར་མི་འདི་ག་ཅི་སྦེ་འཕྲོ་མཐུད་དེ་འདི་ལག་ལེན་འཐབ་མ་ཚུགས་ཟེར་བ་ཅིན་དེ་རུ་ལོག་སྟེ་ར་རྒྱལ་ཡོངས་དངུལ་རྩིས་དབང་འཛིན་RMA, Royal Monetary Authority གི་སྐོར་རེ་གུ་ལེ་ཤཱནསི་འདུག་ལགས། བཅའ་ཡིག་ཆོགཔ་དང་མ་ཆོག་པའི་གི། ད་ང་བཅས་ར་གི་ཏི་རུ་གི་མ་དངུལ་གྱི་ཏེ་འཆར་གཞི་མ་དངུལ་གྱི་ལས་སྣ་ཕྱག་ལཱ་འདི་ཚུ་ག་ར་Royal Monetary Authority གིས་ཀོན་ཊོལ་འབད་ཡོད་ལགས། ཁོང་གི་དབང་ཚད་འོག་ལུ་ཨིན། ཨ་ནི་འབད་ནི་འདི་གིས་ཨ་ཙི་ཅིག་སྟབས་མ་བདེཝ་ཐོན་ནུག། དེ་སྒང་ལུ་PDB གཞུང་དང་རྒྱལ་ཡོངས་དངུལ་རྩིས་དབང་འཛིན། ཏེ་རྒྱལ་ཡོངས་དངུལ་རྩིས་དབང་འཛིན་གྱིས་ཡར་ལས་མར་ཡི་གུ་བཏང་ནུག། ཨ་ནི་BOI ཟེར་མི་འདི་མི་བཏུབ་པས། འདི་མིང་ཅེནཇ་འབད་དགོ་པས་ཟེར་སོར་དགོ་པས་ཟེར། དེ་ལས་REDCL ཟེར་མི་ཅིག་བཙུགས་ཡི་ལགས། Rural Entrepreneur Development ཟེར་མི་ཅིག། དེ་ལས་ད་རིས་DND གཞུང་འོང་སྦེ་REDCL འདི་CSI སྦེ་སོར་ད་འདུག། དམིགས་ཡུལ་ཅོག་ར་གཅིག་ལགས། ད་མཉམ་རུབ་ཚོགས་པ་གིས་CSI འདི་མེདཔ་ཡར་སོ་འདུག། BDBL གུ་ལུ་བརྡབ་བཞག་སྦེ་ད་ལོན་ལེན་པར་འགྱོ་བ་ཅིན་ས་ཨེ་ཀར་བཞི་ཡོད་ག་ལྔ་ཡོད་ག་ཟེར་འདྲི་སྨོ་ལོ། ད་ང་བཅས་མི་སེར་ཚུ་ལུ་ལོན་མེད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དུས་ཚོད་དེ་ཅིག་སྦེ་ཚང་སོ་ནུག་ཟེར་ཞུ་ནི། ད་ནཱ་ལས་མར་གོ་སྐབས་འདི་ད་འབྲུག་ཕུན་སུམ་ཚོགས་པ་ལུ་ཨིན་མས་ལགས། ད་ནཱ་ལས་གསལ་བཤད་ཕུལ་ནི་འདི་ཨ་ནི་འབདཝ་ད་ད་གདམ་ཁ་གནམ་མེད་ས་མེད་ཅིག་མེད། ད་ང་བཅས་དོན་ཚན་འདི་བཏོན་ག་ར་བཅང་གནང་ཤིག་ལགས། ད་གདམ་ཁ་གཅིག་ར་ཨིན་ལགས། ཨང་གཉིས་པ་འདི་ཨིན་མས་ལགས། ཨང་གཉིས་པ་འདི་གསལ་སྟོན་མཛད་གནང་ཞུ་ནི་ལགས། ལགས་ད་འདི་གོང་འཕེལ་ཉུང་སུ་སྦེ་འགྱོ་བའི་གི་རྒྱལ་ཁབ་ལས་མཐའ་འཁྱོལ་ཟེར་ད་ག་ར་གིས་མཁྱེན། ད་Least Development ལས་སྦེ་ད་ང་བཅས་ད་འགྱོ་བ་ར་ད་ད་ངོ་ཅིག་ད་ཅིག་ར་ཨིན་མས་ལགས། ད་དུས་ཅི་གི་ལོ་ཚང་མི་སྒང་ལས་དེ་ལས་ང་བཅས་ཏེ་ད་རྒྱལ་ཁབ་ཉུང་སུ་ལས་ཐོན་ཞིནམ་ལས་ཏེ་གོང་འཕེལ་ཉུང་སུ་སྦེ་ཡོད་མི་གི་གྲལ་ཁར་ཐོན་ཞིནམ་ལས་འབར་མ་གི་གྲངས་སུ་ཚུདཔ་མས། ཨ་ནི་འབདཝ་ད་གནད་དོན་འདི་གུ་གཞི་བཞག་ཞིནམ་ལས་ད་ཨ་ནི་སྦེ་ཡར་སོངམ་འདྲཝ་ཅིག་རྒྱལ་ཁབ་ལུ་ཁེ་ཕན་དང་གནོད་པ་ཅིག་ག་དེ་སྦེ་ཡོད་ག། ཨ་ནི་གུ་གསལ་ཞུ་སྐར་མ་3་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་འབད་བ་ཅིན་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ཀྱི་གྲས་ལས་ད་ང་བཅས་ཡར་འབར་མ་གི་གྲངས་སུ་ཚུད་ནི་གི་གནད་དོན་འདི་གུ་ལུ་ཏེ་ང་རའི་ཁ་ཐུག་ལས་གསལ་བཤད་ཕུལ་དགོཔ་ཨིན་པས་ལགས། ཨ་ནི་འབདཝ་ད་ལུ་ད་ང་བཅས་རའི་འབྲུག་རྒྱལ་ཁབ་འདི་ཡང་ད་ལྟོ་ཚུན་ཚོད་ང་བཅས་ར་ཏེ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་སྦེ་ཏེ་ཕྱིའི་རྒྱལ་ཁབ་ཀྱི་ཏེ་ད་གྲོགས་རམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ཨ་ནེམ་ཅིག་གུ་ལྷོད་ཅི་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཡང་ཏེ་ད་མཐའ་ཟུར་ག་ཏེ་མེད་པར་ཏེ་ང་ག་རི་ལམ་འདི་ཚུ་ལྷོད། གློག་མེ་འདི་ཚུ་བཀྲམ། དེ་ལས་འཐུང་ཆུ་འདི་ཚུ་མ་ལ་ལངམ་སྦེ་ཏེ་ད་མི་སེར་ག་ར་གིས་ཐོབ། དེ་བཟུམ་སྦེ་ཏེ་ད་ང་བཅས་ར་མི་སེར་ག་ར་ཏེ་ད་ཁྲོམ་ཟེར་ནི་མེད། སྒེར་ཟུར་ལམ་ཟུར་ཁ་ཟེར་ནི་མེད། ག་ར་ཏེ་ད་ཁྲོམ་གྱི་ཏེ་ད་མཐུན་རྐྱེན་འདི་ཚུ་སྤྱོད། ཨ་ནི་བཟུམ་སྦེ་སྤྱོད་ནི་གི་གོ་སྐབས་ཐོབ་པའི་སྒང་ལས་ཏེ་ང་བཅས་ར་ཆ་ཁྱབ་ག་ར་དོ་རུང་ཡང་ཏེ་ད་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་གྲངས་སུ་འཛུལ་ནི་མེན་པར་ད་ང་བཅས་ར་ཏེ་རོགས་རྒྱལ་སྤྱི་གི་ཏེ་ད་གནས་ཚུལ་དང་འཁྲིལཝ་ད་ལུ་ད་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་གི་བར་མ་གི་གྲངས་སུ་ཚུད་པས་ཟེར་མི་གི་རོགས་ཀྱི་ཏེ་ད་འདི་གི་གནས་ཚུལ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཡང་ད་ནཱ་2024་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཡང་ཏེ་གོང་འཕེལ་ཏེ་ད་གོང་འཕེལ་བར་མ་གི་གྲངས་སུ་ཚུདཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ད་གོང་འཕེལ་ཏེ་བར་མ་གི་གྲངས་སུ་ཚུད་པ་ཅིན་འདི་གི་ཁེ་དང་གུད་ག་ཅི་བཟུམ་ཅིག་ཡོདཔ་སྨོ་ཟེར་བ་ཅིན་ད་གོང་འཕེལ་ཉུང་སུ་གི་གྲངས་སུ་སྡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ཁ་ལས་གྲོགས་རམ་གནང་སྦྱིན་ཕྲམ་ཁྱིམ་རེ་འདི་ཐོབ་ནི་གི་གོ་སྐབས་འདུག་ལགས། ཨིནམ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་གི་ཁ་ཐུག་ལས་ཕྱིའི་རྒྱལ་ཁབ་ནང་ལས་ད་སྐྱིན་འགྲུལ་འདྲཝ་ལེན་དགོཔ། ཏེ་དེ་བཟུམ་སྦེ་གཞན་དང་གཞན་ཡང་ཏེ་ད་ང་བཅས་ར་གི་ཏེ་ད་ལས་འགུལ་ལས་སྡེ་ཨ་ནི་བཟུམ་འདི་ཚུ་ལུ་འབད་དགོ་པ་ཅིན་ང་བཅས་ར་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་པ་ལས་བརྟེན་ཏེ་ཏེ་ང་བཅས་ཆ་ཁྱབ་ཀྱིས་ཨ་ནི་བཟུམ་གྱི་ཏེ་ད་ཐོབ་ནི་གི་གོ་སྐབས་འདི་མིན་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་གོང་འཕེལ་མ་འགྱོ་བའི་གྲངས་སུ་འགྱོ་བའི་སྒང་གི་གྲངས་སུ་སྡོད་དགོ་པ་ཅིན་ཕྱིའི་གྲོགས་རམ་ལས་བརྟེན་ཏེ་ར་སྡོད་དགོཔ་ཨིན་པས། ཨིནམ་ད་ལུ་ཏེ་ད་རོགས་ཕྱིའི་གྲོགས་རམ་འབད་མི་གི་རྒྱལ་ཁབ་འདི་ཚུ་གི་ཁ་ཐུག་ལས་ར་འབད་རུང་ང་བཅས་འབྲུག་རྒྱལ་ཁབ་འདི་ལྕོགས་གྲུབ་འདུག་ཟེར། ད་ང་བཅས་ཀྱིས་ཏེ་ད་ལྕོགས་གྲུབ་དང་ག་ཅི་ལས་བརྟེན་ཏེ་འབད་ཟེར་ཅི་རུང་ཏེ་རྒྱལ་ཁབ་འདི་ཡར་རྒྱས་འགྱོ་བའི་གྲངས་སུ་ཚུད་ནི་གི་ཏེ་ད་གོ་སྐབས་སྦོམ་སྦེ་ར་འདུག། དེ་འབདཝ་ལས་བརྟེན་ཏེ་ད་རོགས་ཕྱིའི་གནང་སྦྱིན་ཕྱིའི་གྲོགས་རམ་འབད་མི་གི་རྒྱལ་ཁབ་འདི་ཚུ་ཡང་ཏེ་2024ལས་ཏེ་ད་ཁོང་ཆ་ཁྱབ་ཡང་ནཱ་ལས་ཏེ་དགོངསམ་ཞུ་སྟེ་གི་སྦེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་གོང་འཕེལ་འགྱོ་བའི་གྲངས་སུ་ཚུད་ཚུགས་པའི་གྲངས་སུ་སྦེ་ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་སང་ཕོད་2024ལས་འགོ་བཙུགས་པའི་སྒང་ལས་ཏེ་ང་བཅས་ར་རྒྱལ་ཁབ་འདི་ཡང་གོང་འཕེལ་ཡར་རྒྱས་འགྱོ་ནི་གི་བར་མ་གི་གྲངས་སུ་ཏེ་ཚུདཔ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཡང་ཏེ་ད་ཨ་ནི་སྦེ་ཚུདཔ་ད་ལུ་ང་བཅས་ར་མི་སེར་ག་ཡང་དཔའ་ཉམས་དང་ལྡནམ་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཨ་ནི་སྦེ་ཚུད་ཚུགས་མི་འདི་ང་བཅས་ར་མི་སེར་ཆ་ཁྱབ་ཡང་ག་ཅི་ཏེ་ཁ་རྗེ་བཟངམ་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་འདི་ལུ་ག་ཅི་བཀའ་དྲིན་ཆེ་ཞུ་གེ། ད་དྲི་བ་དྲིས་ལན་གྱི་གོ་སྐབས་འདི་ང་ར་དང་གཅིག་ཁར་ཨིན་པས་ཞུ་ནི། ད་ང་དང་གཅིག་ཁར་ལུ་སྐར་མ་4གི་ཏེ་དྲི་བ་དྲིས་ལན་གྱི་གོ་སྐབས་ཡོད་ཞུ་ནི། ད་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ལོགས་གཅིག་ཁ་ཐུག་ལས་ང་བཅས་ར་སྲིད་ཚོགས་ག་ར་གི་ཁ་ཐུག་ལས་དཔལ་འབྱོར་འདི་སྟབས་མ་བདེ་བའི་གི་ལོ་རྒྱུས་ཅིག་ནཱ་ལས་ཕར་ང་བཅས་ཁས་བླངས་གསལ་བསྒྲགས་ཕུལཝ་ད་ག་ར་གིས་དེ་སྦེ་ར་ཕུལཝ་མས་ལགས། དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཡོདཔ་སྦེ་ར། ལོགས་གཅིག་ཁ་ཐུག་ལས་ད་ཟླཝ་གཅིག་གི་རྒྱབ་ལས་ང་བཅས་རྒྱལ་ཁབ་འདི་གོང་འཕེལ་འགྱོ་བའི་གི་ལོ་རྒྱུས་སྦེ་ད་ང་བཅས་འཛམ་གླིང་ནང་ལུ་གནས་ཚུལ་འདི་དེ་སྦེ་དར་ཁྱབ་འགྱོ་ནི་མས། ད་ང་བཅས་ར་ད་གོང་འཕེལ་འགྱོ་ཞིནམ་ལས་སྦེ་ད་ང་བཅས་ར་མ་ཨ་ཙི་སྐྱོ་སུ་སྦེ་སྡོད་མི་འདི་གུ་ལས་ཨ་ཙི་འདི་ད་བར་མའི་གྲངས་སུ་མ་ནི་འབདཝ་ད་དེ་གཉིས་ཏེ་ད་མཐུན་ཏོག་ཏོ་ཏེ་འགྱོཝ་མས་ག་ཟེར་ལགས། ད་སྲིད་ཚོགས་ཚུ་གི་ཁ་ཐུག་འདི་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་གཟིགས་ཅི་ག་ཨ་ནི་གུ་ཅིག་གསལ་བཤད་ཅིག་གནང་གནང་ཟེར་ལགས། ལགས་སོ་ལགས། ད་ལོགས་གཅིག་ཁ་ལས་འབད་བ་ཅིན་གོང་འཕེལ་འགྱོ་བའི་གྲངས་སུ་ཚུདཔ་ད་ལུ་ཏེ་དཔལ་འབྱོར་གྱི་གནས་སྟངས་འདི་ཡང་ཏེ་ལེགས་ཤོམ་སྦེ་ར་འོང་དགོ་ནི་ཨིན་པས་ལགས། ལོགས་གཅིག་ཁ་ལས་བལྟ་བ་ཅིན་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ད་ལྟོ་ཚུན་ཚོད་བར་ན་བྱ་ཐབས་མ་བདེཝ་ཡོདཔ་སྦེ་ར་ཏེ་ག་ར་གིས་སྲིད་ཚོགས་འདི་ཚུ་གི་ཁ་ཐུག་ལས་ཁ་ལས་ཡང་དེ་སྦེ་ར་བཤད་མས། ཏེ་མར་ཁས་བླངས་གསལ་བསྒྲགས་ཀྱི་ཡིག་ཐོག་ལུ་ཡང་དེ་སྦེ་ར་བཀོད་དེ་འདུག་ལགས། ཨིནམ་ད་ལུ་ཏེ་ད་ང་བཅས་ར་སྤྱིར་བཏང་གི་རོགས་རྒྱལ་ཁབ་གཞན་གྱི་ཏེ་ད་རྩིས་དང་འཁྲིལ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ག་ཅི་ལས་བརྟེན་ཏེ་འབད་ཟེར་ཅི་རུང་ཏེ་ད་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་གྲངས་སུ་ཚུདཔ་སྦེ་མཐོ་ནང་ལུ་དེ་སྦེ་ཚུད་ཡར་སོ་ནུག་པ་ལགས། ཨ་ནི་འབདཝ་ད་ལུ་དེ་དང་འཁྲིལ་ཏེ་གིས་སྦེ་ང་བཅས་ཏེ་ད་ཕར་གོང་འཕེལ་འགྱོ་བའི་གྲངས་སུ་ཚུདཔ་མ་གཏོགས་ཅིག་པོ་ད་ལྟོ་ང་བཅས་ར་ཀོ་བིཌ་19ལས་བརྟེན་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་འདི་ཨ་ཙི་ཅིག་མར་ཉམས་འགྱོ་མི་འདི་ལུ་ཏེ་གཞི་བཞག་པ་ཅིན་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་འདི་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་ཧེ་མ་གི་ཏེ་ད་དཔལ་འབྱོར་གྱི་གནས་སྟངས་ཀྱི་ཏེ་ད་ནེམ་བརྒྱ་ཆ་འདི་ཚུ་གུ་ཕབ། དེ་ལས་ག་ར་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་འབདཝ་ད་ལུ་ཏེ་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་གྲངས་སུ་ཚུདཔ་མ་གཏོགས་ད་ལྟོ་དུས་ཅི་ལོ་གཅིག་དང་གཉིས་ཀྱི་དཔལ་འབྱོར་གོང་འཕེལ་ལུ་གཞི་བཞག་སྟེ་གིས་སྦེ་དེ་གི་གྲངས་སུ་ཚུད་ཚུདཔ་མེན་པས་ཟེར་ཏེ་ང་རའི་ཁ་ཐུག་ལས་ལགས། དེ་སྦེ་ཞུ་ནི་ལགས། ལགས། ཅིག་ཨ་ནི་ལགས། ད་ང་བཅས་ར་རང་སོའི་རྫོང་ཁག་གི་འདི་ནང་ཉིད་ལས་འདེམས་ཁོངས་ཀྱི་མི་སེར་ཚུ་གིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་རྒྱལ་ཁབ་འདི་ཨ་ནི་སྦེ་གོམ་པ་མདུན་དུ་སྤོ་སྟེ་འགྱོ་བ་ཅིན་དེ་ལས་བརྟེན་ཏེ་གིས་སྦེ་ད་ང་བཅས་བུམ་ཐང་རྫོང་ཁག་འབད་རུང་འདྲ་དེ་བཟུམ་སྦེ་ཆུ་སྨད་ཨུ་ར་གི་མི་སེར་ཚུ་ལུ་ཁེ་ཕན་ཅིག་ག་དེ་སྦེ་འོང་ནི་བཟུམ་སྦེ་གཟིགསཔ་མས་གོ་ལགས། ད་ད་ལས་ཕར་གྲོགས་རམ་དང་དེ་ཚུ་གནམ་མེད་ས་མེད་ཅིག་མི་ཐོབ་ནི་མས་ལགས། ཧེ་མ་བཟུམ་ཨ་ནི་འབདཝ་ད་ལུ་ད་ང་བཅས་རང་མགོ་རང་འདྲོངས་འབད་དགོཔ་མས་པ་ལགས། ཨ་ནི་འབདཝ་ད་ཁེ་ཕན་ཅིག་འོང་ནི་བཟུམ་སྦེ་གཟིགསཔ་མས་གོ་ལགས། དེ་ལས་བརྟེན་ཏེ་ལགས། ད་རྒྱལ་ཁབ་འདི་གོང་འཕེལ་འགྱོ་བའི་གྲངས་སུ་ཚུདཔ་ད་ལུ་ཐད་ཀར་དུ་ང་བཅས་ཆུ་སྨད་ཨུ་ར་གི་མི་སེར་འདི་ཚུ་གིས་ཁེ་ཕན་ཅིག་ཐོབ་འོང་ག་ཟེར་བ་ཅིན་འདི་ཏེ་ང་ར་གིས་ཏེ་ད་ཞུ་མི་ཚུགས་ཟེར་ཞུ་ནི་ལགས། ཨིན་རུང་གཙོ་བོ་ར་ང་བཅས་ར་གི་རྒྱལ་ཁབ་འདི་ར་ཏེ་གོང་འཕེལ་འགྱོ་བའི་གྲངས་སུ་ཚུད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལས་བརྟེན་ཏེ་གིས་སྦེ་རྫོང་ཁག་འདེམས་ཁོངས་རྒེད་འོག་འདི་ཚུ་འདི་རང་བཞིན་གྱིས་ར་འདི་གི་ཁེ་ཕན་འདི་འབྱུང་སྟེ་ར་འདི་འོང་ཟེར་ཞུ་ནི་ལགས། ཨིནམ་ད་ལུ་ཐད་ཀར་ལུ་ང་ར་གི་འདེམས་ཁོངས་འདི་ནང་ལུ་འདི་ཁེ་ཕན་འབྱུང་འོང་ཟེར་མི་འདི་ཏེ་ད་ང་ར་གི་ཁ་ཐུག་ལས་ཏེ་ད་ལྟོ་ནཱ་ལུ་ཁ་གསལ་སྦེ་ཞུ་ཚུགས་པར་ལཱ་ཁག་ཡོད། དེ་དང་འདྲཝ་སྦེ་རྫོང་ཁག་དང་འདེམས་ཁོངས་གཞན་མི་འདི་ཚུ་གི་ཁ་ཐུག་ལས་ཨ་ནི་སྦེ་ཁེ་ཕན་འབྱུང་འོང་ག་ཟེར་རུང་འདི་ཏེ་ང་ར་གིས་སྤྱིར་བཏང་ལུ་ཞུ་མི་ཚུགས། ཨིན་རུང་སྤྱིར་བཏང་གི་རྒྱལ་ཁབ་ནང་ལུ་ཏེ་ཁེ་ཕན་འདི་འབྱུང་སྟེ་ར་འདི་འོང་ཟེར་ཞུ་ནི་ལགས། ལགས་སོ། ད་མ་པ་ད་ང་བཅས་ཀྱིས་ད་རེས་ཏེ་དེ་བཟུམ་སྦེ་བསྒྱུར་བཅོས་འགྱོ་སྦེ་འབདཝ་ད་ལུ་ད་དེ་ལས་བརྟེན་ཏེ་གིས་སྦེ་ང་བཅས་མི་སེར་གྱི་གནད་དོན་འདི་ཚུ་ཡང་ཧ་གོ་དགོཔ་འདི་ཚུ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་ཧེ་མ་ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགས་སྦེ་འབདཝ་ད་དེ་བཟུམ་གྱི་ལོ་རྒྱུས་འདི་ཚུ་ང་བཅས་ར་ད་འདེམས་ཁོངས་ལྟ་སྐོར་འབད་རུང་འདྲ་ཨ་ནི་ཚུ་ལོ་རྒྱུས་འདི་ཚུ་ཐོན་ཡི་ག་ལགས། དེ་ཚུ་ནང་ལས་ཕར། ད་འདེམས་ཁོངས་ལྟ་སྐོར་དང་འདི་ཚུ་ནང་ལས་ཕར་འགྱོ་བའི་སྒང་ལས་ང་བཅས་ཀྱིས་མི་སེར་འདི་ཚུ་ལུ་གོ་བ་འདི་ག་དེ་སྦེ་སྤྲོད་དོ་ཟེར་བ་ཅིན་ང་བཅས་ཀྱི་སྤྱི་ཚོགས་ཀྱི་ཚོགས་ཁང་ནང་ལུ་བཅའ་ཁྲིམས་འབད་བ་ཅིན་ག་ཅི་ཆ་འཇོག་གྲུབ་ཅི་ག། དེ་ལས་ཨ་ནི་བཟུམ་གྱི་རྒྱལ་ཁབ་གཞན་དང་གཞན་གྱི་བར་ན་ལུ་མཐུན་སྒྲིལ་འབད་བ་ཅིན་ག་ཅི་བཟུམ་ཅིག་ནང་ཆ་འཇོག་གྲུབ་ཅི་ག། དེ་དང་འདྲཝ་སྦེ་རྒྱལ་ཁབ་ཀྱི་གནས་སྟངས་འབད་བ་ཅིན་ག་ཅི་བཟུམ་ཅིག་ཡོད་ག། ཚོགས་ཁང་ནང་ག་གསུང་གྲོས་གནང་མི་འདི་ཏེ་ད་འདེམས་ཁོངས་ནང་འོང་པའི་སྒང་ལས་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་འདི་ང་བཅས་འཐུས་མི་ཚུ་གི་འགན་ཁུར་ཨིན་པས་པ། ཨ་ནི་འབདཝ་ལས་བརྟེན་ཏེ་ང་ར་ཁ་ཐུག་ལས་ཏེ་ཚོགས་ཁང་ནང་གསུང་གྲོས་མ་བྱུང་མ་ཚད་བྱུང་ཟེར་ཅིག་ང་བཅས་ཚོགས་ཁང་གི་ཁ་ཐུག་ལས་ཚོགས་ཁང་གི་གྲོས་ཆོད་ཟེར་ཀི་དེབ་ཅིག་ར་གནང་ནི་ཡོད་ལགས། ཨ་ནི་ཀི་དེབ་འདི་འབག་ཞིནམ་ལས་ཁོང་ར་མི་སེར་འདི་ཚུ་གི་སྐུ་མདུན་དུ་བཅར་ཞིནམ་ལས་ཏེ་ཨ་ནི་གནས་ཚུལ་འདི་ང་རའི་ཁ་ཐུག་ལས་ཏེ་གི་ར་སི་ཁུངས་སུ་སྦེ་ར་དེ་སྦེ་བཀྲམ་སྤེལ་འབད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་དུས་ཚོད་གུ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་དེ་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་དྲི་བ་དྲིས་ལན་གྱི་དུས་ཚོད་དེ་ཅིག་སྦེ་ཚང་མེན་པས་ཞུ་ནི། ད་ཨ་རྟག་བཟུམ་སྦེ་ར་ད་རུང་ར་ཏེ་ད་ཅི་བཟུམ་སྦེ་ར་ཨིན་ལགས། སྐར་མ་6་གི་གོ་སྐབས་འདི་ཏེ་ང་བཅས་ངོ་ཚབ་གཞན་མི་ཚུ་ལུ་ཡོད་ཞུ་ནི། ད་ནཱ་བུའི་ཁ་ཐུག་ལས་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་ཕྱག་འདི་ཡར་སེང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་གི་དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ལགས། ལགས། ད་ག་གི་ཁ་ཐུག་ལས་མེདཔ་ཨིན་ན་ལགས་དྲི་བ། ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་འདི་ཚུ་ག་ར་ཞུ་ཚར་ཡི་ལགས། ད་ག་གི་ཁ་ཐུག་ལས་དྲི་བ་ཞུ་མི་མིན་ནུག་ཟེར་ཞུ་ནི། ད་དྲི་བ་ཞུ་མི་མེདཔ་འདྲཝ་ཅིག་འབད་བ་ཅིན་ད་མ་པ་ད་ནཱ་གི་གོ་སྐབས་ཀྱིས་ཨིན་མས། ད་མི་སེར་ཚུ་ལུ་གོ་བརྡ་སྤེལ་ནི་གི་གོ་སྐབས་མི་ཐོབ་མི་འདི་ལུ་དགོངསམ་མ་ཁྲེལ་ཟེར་ཞུ་ནི་ལགས། ད་ང་རའི་དྲི་བ་འདི་ག་ར་མ་བཏུབ་སྦེ་ཞུ་ཚར་ཡི། ད་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ནཱ་ལས་མཇུག་བསྡུ་ནི་གི་ལས་རིམ་འདི་ཕུལ་ནི་ཨིན་ལགས། ལགས། ད་དེ་སྦེ་འབདཝ་ད་ཅིན་ད་ང་བཅས་སྐོར་ཐེངས་གཉིས་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་སྐོར་ཐེངས་གཉིས་པ་འདི་མཇུག་བསྡུཝ་དང་གཅིག་ཁར་ལུ་ད་ནཱ་ལས་ཕར་སྐོར་ཐེངས་གསུམ་པ་ནང་ལུ་འགྱོ་དགོ་པས། ད་ལྟོ་དྲི་བ་ག་གི་ཁ་ཐུག་ལས་མིན་ནུག་ལགས། ད་སྐོར་ཐེངས་གསུམ་པ་བཟུམ་ཅིག་འབད་བ་ཅིན་ད་མཇུག་བསྡུ་གི་གསལ་བཤད་འདི་ཕུལ་ནི་ཨིན་ཞུ་ནི། ད་མཇུག་བསྡུ་གི་གསལ་བཤད་ནང་ལུ་ཏེ་ནཱ་ཡོད་མི་ངོ་ཚབ་ག་རའི་ཁ་ཐུག་ལས་སྐར་མ་3་3་ཐོབ་ལགས། ད་ཧེ་མ་ར་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ཏེ་ནཱ་གི་ངོ་ཚབ་ཀྱི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་ཁས་བླངས་གསལ་བསྒྲགས་འབད་བ་ཅིན་288་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་དོན་ཉིད་ལས་ཏེ་ང་གིས་འདི་གི་ནང་ན་ལས་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཚུ་གདམ་ཁ་རྐྱབ་སྟེ་གི་སྦེ་ནཱ་ལུ་ཞུ་གེ། ག་ར་ཞུ་བ་དུས་ཚོད་ཀྱིས་མི་ལང་པས་ཟེར་ཞུ་གེ་ལགས། ད་ག་ཁག་ཆེ་ཏོག་ཏོ་དག་པ་ཅིག་ཞུ་འདྲཝ་འབད་བ་ཅིན་དང་པ་ར་ང་བཅས་ཀྱི་རྒེད་འོག་རེ་རེ་ནང་ལུ་གནམ་གྲུ་ཧེ་ལི་ཀོབ་ཊར་ཆགས་ནི་གི་ས་གོ་རེ་རེ་བཟོ་སྟེ་ཕུལ་ནི་ཟེར་ཞུ་གེ་ལགས། དེ་ལས་ང་བཅས་ཀྱི་ཤེས་རིག་གི་བཅའ་ཁྲིམས་ཅིག་བཟོ་སྟེ་ཕུལ་ནི་ཨིན་ཟེར་ཞུ་གེ་ལགས། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ར་ད་སྲིད་ཚོགས་རེ་རེ་བྱོནམ་ད་ལུ་ཏེ་སྤྲོ་སེལ་གྱི་ས་གོ་འདི་ང་བཅས་ཤེས་རིག་སྦེ་ར་མཇལ་ཡི་ལགས། ཨ་ནི་འབད་ནི་འདི་གིས་འདི་ལཱ་རྐྱབ་ནི་གི་གནམ་མེད་ས་མེད་ས་གོ་ཅིག་མེདཔ་བཟོ་ནི་གི་དོན་ལས་འདི་བཟོ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ལྟོ་ཐོབ་ཀྱི་སློབ་གྲྭ་ཚུ་ནང་ལུ་ལྟོ་གི་འཐུས་ཡོད་མི་འདི་ཡར་སེང་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་སྤྱི་འོག་དང་རྒེད་འོག་གི་ལམ་ཚུ་ག་ར་རྩི་ནག་སྤུས་ཚད་དང་ལྡནམ་སྦེ་བཏང་སྟེ་གི་སྦེ་ང་བཅས་ཀྱི་གཞུང་ལམ་བཟུམ་སྦེ་ར་བཟོ་སྟེ་གི་དེ་ལས་ལམ་སེལ་ལས་ཁུངས་ལུ་ཕུལ་ནི་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་སློབ་དཔོན་འདི་ཚུ་གི་དོན་ལས་ཚར་གཅིག་ལེབ་ཊོབ་ཉོ་ནི་གི་དོན་ལུ་ཨ་ལོ་ཝེནསི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཕར་གྲོང་གསེབ་ནང་ལུ་བཞུགས་མི་གི་སྡོད་མི་གི་སློབ་གྲྭ་གི་ཨ་ལུ་འདི་ཚུ་ལུ་ཌེ་སི་ཀོ་ལར་འདི་ཚུ་ལུ་ལྟོ་ཚར་གཉིས་གཉིས་རེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ནཱ་ཁྲོམ་ཁ་ལུ་འབད་བ་ཅིན་དེ་ལས་ཉི་མ་གི་ལྟོ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཚེ་སྲོག་ཉེན་བཅོལ་འདི་ཏི་རུ་30000་ཐོབ་ནི་ཡོད་མི་འདི་ད་ཏི་རུ་འབུམ་150་གུ་བཀལ་ཡི། དེ་ལས་ནཱ་བུ་གིས་བཏབ་དགོཔ་འདི་ད་ལྟོ་ཨ་རྟག་ག་བཏབ་མི་ཏི་རུ་87་འདི་ར་ཨིན་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ལུ་ང་བཅས་ཀྱི་དོ་རུང་ང་བཅས་ར་གི་དུད་འཕྲིན་འདི་ཚུ་ཡང་ང་བཅས་ཀྱི་དེང་སང་གི་ཏེ་མཁོ་ཆས་འདི་ཚུ་ཡོདཔ་སྦེ་ཏེ་ལེགས་བཅོས་འབད་དེ་གི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ར་གཞུང་གཡོགཔ་འདི་ཚུ་གི་དོན་ལུ་Systemic and Timely Promotion to Civil Servants ཟེར་འདི་ཕུལ་ནི་གི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། འདི་ཡང་ག་ཅི་སྦེ་སྨོ་ཟེར་བ་ཅིན་ང་བཅས་གཞུང་གཡོགཔ་ཚུ་རང་གོ་གནས་ཡར་སེང་ཐོབ་རན་པའི་གི་སྐབས་ལུ་དེ་ལས་རང་ཡིག་ཆ་ཕར་ལས་ལེན་ཚུར་ལས་ལེན་གནམ་མེད་ས་མེད་བཅའ་དོ་འཐབ་ལས་བརྟེན་ཏེ་གི་འདི་འབད་མ་དགོ་པར་ང་བཅས་ཀྱིས་རང་གི་ལཱ་ལེགས་ཤོམ་འབད་བའི་གི་ཏེ་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ཀྱི་ཨ་ནི་ཡིག་ཚང་གི་ཁ་ཐུག་ལས་སྦེ་HR གི་སེཀ་ཤཱན་ལས་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ང་བཅས་ཀྱི་ཨ་ལུ་གསར་སྐྱེས་ཀྱི་འཐུས་15000་རེ་དེ་ལས་ལོ་18་ཀྱི་དོན་ལུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་མ་པ་ང་བཅས་ཀྱི་ཚོགས་པ་འདི་གསརཔ་ཅིག་ཨིན་ལགས། ཨིན་དེ་གིས་འབད་རུང་འདི་ནང་ལུ་ང་བཅས་ཀྱི་གཙོ་འཛིན་ལས་བཅད་རུང་དེ་ལས་འདི་ནང་ལུ་འདེམས་ངོ་འདི་ཚུ་གིས་བཅད་ལས་བཅད་དེ་འབད་རུང་ཉམས་མྱོང་ཡོདཔ་ཙང་ཙ་ར་ཡོད། དེ་འབད་ནི་འདི་གིས་ནཱ་བུ་ག་ར་གིས་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ད་ང་ཨམ་སྲུ་གི་འདེམས་ངོ་འགོ་དང་པ་སྦེ་ཐོན་ཡི་ཟེར་ཞུ་ནི་ལགས། ང་བཅས་བུམ་ཐང་སྡེ་བཞི་ལུ་ཏེ་མི་16་ཡོད་མི་མེདཔ་མེན། ཨམ་སྲུ་16་ཡོད་མི་ལེ་ཤ་ར་ཡོད། ལགས། ཨིན་དེ་གིས་འབད་རུང་ཐོན་མི་མིན་འདུག། ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། ད་འབྲུག་མཐུན་སྒྲིལ་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་ལགས། ལགས། ད་ཅི་ཡར་གོང་ལུ་ང་བཅས་ཀྱིས་ཁས་བླངས་གསལ་བསྒྲགས་ཆེནམོ་ཅིག་ཕུལ་མ་ཚུགས་ཟེར་ཞུ་ནི་ཨིན་ལགས། ཨིན་རུང་འདི་ཚུ་གི་ཁེ་ཕན་ལུ་དམིགས་ཏེ་གིས་ལགས། ད་རིས་ང་བཅས་ཀྱིས་དཔལ་འབྱོར་འདི་གཙོ་རིམ་བཟུང་དོ་ཟེར་ཞུ་ནི་ཨིན་ལགས། ད་གཙོ་རིམ་བཟུངམ་ད་ལུ་ལགས། ང་བཅས་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་དཔལ་འབྱོར་གྱི་ལྷན་ཐབས་ཀྱི་མ་དངུལ་ཏེ་ཉིན་གྲངས་108་ཀྱི་ནང་འཁོད་ལུ་ང་བཅས་ཀྱིས་ཐེར་འབུམ་10་འདི་ཏེ་བྱིན་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཏེ་ང་བཅས་ར་གི་ས་གོ་ལགས། ང་བཅས་ར་གི་བུམ་ཐང་བཟུམ་སྦེ་ཨིན་པས་ལགས། ད་ལྟ་བཤལ་ལས་བརྟེན་ཏེ་གིས་འོང་འབབ་སོ་སོ་གི་ས་གོ་ཅིག་མས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ཀྱི་ལྟ་བཤལ་འདི་ཚུ་ང་བཅས་ར་གི་འབྲུག་ལུ་ང་བཅས་ར་གི་ས་ཁོངས་ནང་བཀོད་ནི་གི་དོན་ལུ་ལགས། ང་བཅས་ར་གི་ལྟ་བཤལ་འཛིན་སྐྱོང་པ་འདི་ཚུ་ལུ་ཏེ་ང་བཅས་ཀྱིས་ཟད་འཐུས་ཏེ་བརྒྱ་ཆ་10་དེ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་ང་བཅས་ར་གི་ལྟ་བཤལ་གྱི་ཁ་ཐུག་ལས་ལགས། ཉིན་གྲངས་5་གི་རིང་ལུ་500། དེ་བཟུམ་སྦེ་ཉིན་གྲངས་10་གི་རིང་ལུ་750། དེ་ལས་ཟླཝ་གཅིག་གི་དོན་ལུ་ཏེ་1000་ལགས། འདི་ཡང་རྒྱལ་སྲིད་ཀྱི་མགྱོནམ་འདི་ལགས། ཉིན་གྲངས་15་གི་རིང་ལུ་ཏེ་ང་བཅས་ར་གི་འབྲུག་ལུ་སྡོད། ཁོ་ར་གི་དུས་ཚོད་ཏེ་ད་རེས་མ་ཐོབ་འབད་བ་ཅིན་ཏེ་ལོ་གཅིག་གི་ནང་འཁོད་ལུ་ཏེ་ཁོང་འོང་ཐག་ཆོད་པའི་གི་གནང་བ་དེ་དེ་སྦེ་གྲུབ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཅེན་ལིང་ཕེན་སིང་འདི་མས་ཟེར་ཞུ་ནི་ལགས། ཅེན་ལིང་ཕེན་སིང་འདི་མང་ཆེ་བ་གིས་ཨི་གུ་ལུ་ཕར་དགོ་པས་འདུག། ཨིན་རུང་ཏེ་ང་བཅས་ར་གི་མཐུན་སྒྲིལ་ཚོགས་པའི་གི་ནང་ལུ་ཏེ་འདེམས་ངོ་ཁོང་བརྒྱད་དེ་ཅིག་ཨིན་ཇི་ནིར་ཡོད་ལགས། ཏེ་འདི་ཚུ་གིས་བཟོ་བཀོད་ཀྱི་ཐོག་ལས་སྦེ་ཏེ་ང་བཅས་ར་གི་ཟད་འགྲོ་ཏེ་ཉུང་ཤོས་ལས་ཉུང་ཤོས་ཐོག་ལས་ཏེ་སྤུས་ཚད་འདི་ཏེ་ད་ཅི་གོང་ལུ་ཞུ་དེ་ང་བཅས་འདེམས་ངོ་མཉམ་རུབ་ཅིག་གིས་ཏེ་སྤུས་ཚད་འདི་མར་ཉམས་འགྱོ་འོང་ཨ་ནི་གོང་ཚད་འདི་ཏེ་ད་ལུ་སྤུས་ཚད་ལུ་མར་ཉམས་མེད་ཟེར་ཞུ་ནི་ཨིན་ལགས། ང་བཅས་ཨིན་ཇི་ནིར་གྱི་ཐོག་ཁ་ལས་སྦེ་འདི་ཏེ་སྟབས་བདེ་ཏོག་ག་ར་སྒྲིག་སྟེ་གིས་སྦེ་ཏེ་ལྕོག་རེ་ནང་ཉུང་མཐའ་ཏེ་ཅེན་ལིང་ཕེན་སིང་ཏེ་ཀི་ལོ་མི་ཊར་ལྔ་ལྔ་རེ་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འཚོ་བ་སོ་ནམ་པ་ལུ་བརྟེན་ཏེ་སྡོད་ནུག་ཟེར་ཞུ་ནི་ཨིན་ལགས། གཡུས་སྒོ་ལས་ཕར་ཏེ་ང་ར་གི་ས་ཁོངས་ནང་སྦེ་ད་རེས་ཆུ་མིག་འོ་ར་གི་ས་ཁོངས་ནང་འབད་རུང་ཏེ་བརྒྱ་ཆ་ཏེ་95་འདི་ཏེ་སོ་ནམ་ལས་བརྟེན་ཏེ་ར་ཨིན་མས་ཟེར་ཞུ་ནི་ཨིན་ལགས། འདི་གི་དོན་ལས་ས་གཞི་འཛིན་སྐྱོང་གི་དོན་ལུ་ཏེ་ང་བཅས་ཀྱིས་ཉུང་མཐའ་ལྕོག་རེ་རུང་ཨེ་ཀར་55་རེ་ཏེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ཡང་ད་ཁས་བླངས་འདི་ཚུ་ཏེ་འཛིན་ནི་གི་ཐུགས་འདོད་ཡོད། དེ་འབད་བ་ཅིན་ཏེ་ང་བཅས་ཀྱི་བརྡ་བྱང་ཡོངས་འབྲེལ་ཁ་བྱང་འདི་ཚུ་གི་ནང་ལས་སྦེ་ཏེ་ང་བཅས་ཀྱི་མཐུན་སྒྲིལ་ཚོགས་པའི་གི་ཏེ་ཁས་བླངས་འདི་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་འདི་ཚུ་ག་ར་སྒྲུབ་ནི་གི་དོན་ལུ་ལགས། འདི་ཚུ་ག་ར་གི་སྒྲུབ་ནི་གི་དོན་ལུ་ཏེ་ང་བཅས་མཐུན་སྒྲིལ་ཚོགས་པའི་གི་ནང་ལུ་ལགས། དཔལ་འབྱོར་གྱི་ཁྱད་ཆོས་ཁོངས་བཞི་ཡོད། སོ་ནམ་གྱི་ཁྱད་ཆོས་ཁོངས་དྲུག་ཡོད། དངུལ་རྩིས་ཀྱི་ཁྱད་ཆོས་ཁོངས་བདུན་ཡོད། ད་རེས་དེང་སང་ཨའི་ཊི་དང་ཌི་ཇི་ཊལ་གྱི་ཁ་ཐུག་ལས་ཁོངས་བདུན་ཡོད། ཤེས་རིག་གི་ཁ་ཐུག་ལས་ཁོངས་བརྒྱད་ཡོད། ཚོང་རིག་བདག་སྐྱོང་གི་ཁ་ཐུག་ལས་ཁོངས་བདུན་ཡོད། དེ་ལས་ང་བཅས་ར་གི་ཁྲིམས་བཟོ་གི་ཁ་ཐུག་ལས་ཁོངས་བརྒྱད་ཡོད་ལགས། ཏེ་ཨིན་ཇི་ནིར་ང་གོང་ལུ་ཞུ་ཡི་བརྒྱད། ད་ཨ་ནི་ཚུ་མ་ཐུབ་ཐུབ་ཀྱི་མཐུན་སྒྲིལ་གྱི་དཔལ་འབྱོར་གྱི་པ་ཙབ་སྦེ་ཏེ་ད་རེས་འབྲུག་རྒྱལ་ཁབ་ཀྱི་མི་སྤྱིར་གྱི་སྐུ་མདུན་ལུ་ཏེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཁས་བླངས་གསལ་བསྒྲགས་འདི་གསལ་ཞིང་གསལཝ་སྦེ་ཞུ་དགོཔ་ཅིག་མི་མཐོང་མས་ལགས། ང་ར་གིས་འབད་ད་དེམ་ག་ར་གིས་སྲིད་ཚོགས་ག་ར་གིས་ཅོག་འཐདཔ་ཙམ་ཅིག་འདུག་ལགས། དེ་ནང་དོན་གཉིས་ལས་ཡང་ང་བཅས་མཉམ་རུབ་ཚོགས་པ་གིས་འབད་མི་འགོ་བཙུགས་བཙུགསཔ་ཡོད་མི་མངམ་མཐོང་མས་ལགས། ང་ར་གིས་འབད་བ་ཅིན་ད་དེ་འབདཝ་ལས་བརྟེན་ཏེ་ད་ཁྱད་ཆོས་ག་དེ་སྦེ་ཡོད་རུང་ཡོད། ཉམས་མྱོང་ག་དེ་སྦེ་ཡོད་རུང་ཡོད། གཙོ་བོ་གཙོ་བོ་རང་གི་བསམ་པ་སེམས་བསྐྱེད་འདི་ལེགས་ཤོམ་དགོ་ལགས། ཏེ་བསམ་པ་སེམས་བསྐྱེད་ལེགས་ཤོམ་ཡོད་པ་ཅིན་ཐད་ཀར་དུ་མི་སེར་ཉམ་ཆུང་གི་སྐྱིད་སྡུག་ཡང་མཐོང་འོང་ལགས། རྒྱལ་ཁབ་ཀྱི་མཐའ་དོན་ཡང་བལྟ་འོང་ལགས། ཏེ་ཆགས་སྡང་ཕྱོགས་རིས་ཡང་མེད་པས་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གིས་འདས་པའི་ལོ་ལུ་གཞུང་སྐྱོང་བའི་གི་སྐབས་ལུ་ཏེ་ང་ར་ཡིད་ཆེས་དང་སྤྲོ་བ་སྦོམ་ཡོད་ལགས། ད་ཁོང་འདི་ཚུ་གིས་སྲིད་འཛིན་ལས་འགོ་བཙུགས་ཏེ་བློན་པོ་ལྷན་རྒྱས་དེ་ལས་ཆོས་དད་ཅན་གྱི་འཐུས་མི་འདི་ཚུ་གི་ཕྱག་ལཱ་མཛད་ཐངས་ལུ་བལྟ་སྟེ་ཏེ་གནམ་མེད་ས་མེད་ཡིད་ཆེས་དང་དད་པ་གནམ་མེད་ས་མེད་སྦོམ་ཡོད་ལགས། ད་དེ་འབདཝ་ལས་བརྟེན་ཏེ་ཏེ་ང་བཅས་མཉམ་རུབ་ཚོགས་པ་ལུ་ད་རེས་རྒྱབ་སྐྱོར་ཅིག་གནང་པ་ཅིན་ཏེ་གཞན་དང་མ་འདྲ་བའི་གི་འགྲོ་ཅིག་ནཱ་བུ་གིས་ཚོར་འོང་ལགས། དེ་འབདཝ་ལས་བརྟེན་ཏེ་ཏེ་ད་རེས་ནཱ་བུ་ལུ་ཏེ་ང་བཅས་མཉམ་རུབ་ཚོགས་པ་ལུ་ཏེ་རྒྱབ་སྐྱོར་ཅིག་གནང་པ་ཅིན་ཆུད་ཟོས་མི་འགྱོ་ཟེར་ང་ར་གིས་ཞུ་ནི་ཨིན་ལགས། ད་རུང་སྐར་མ་གཉིས་དེ་ཅིག་འདུག་ལགས། ཞུ་ནི་གསུང་ནི་རེ་ཡོད་པ་ཅིན། ཐུགས་བསམ་ལེགས་ཤོམ་སྦེ་བཞེས་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་གནམ་མེད་ས་མེད་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཐུང་སུ་ཐུང་སུ་སྦེ་གསུང་གནང་བ་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ད་ང་བཅས་ད་དུས་ཚོད་སོ་སོ་སྦེ་བཀའ་དྲིན་བསྐྱང་གནང་ཤིག་ལགས། ད་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་ཨིན་མས་ཞུ་ནི། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ད་འདི་གསལ་ཞུ་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ངེའི་ཧོངས་ལས་ཏེ་ད་ང་བཅས་ར་གི་གསལ་བསྒྲགས་རྒྱལ་ཡོངས་དང་འདེམས་ཁོངས་ཀྱི་སྐོར་ལས་རྒྱས་ཤིང་རྒྱས་པ་སྦེ་ཞུ་མ་ཚུགས། ཏེ་ད་ལྟོ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ད་ང་བཅས་ར་གི་དང་པ་འདི་ད་ང་བཅས་མི་སེར་དམངས་གཙོ་ཚོགས་པའི་གཞུང་སྐྱོང་ནི་གི་འགན་ཁུར་འདི་ཏེ་མི་སེར་གྱིས་གནང་ད་པ་ཅིན་ཏེ་གཅིག་འདི་ང་བཅས་ཀྱིས་ ང་བཅས་ར་ས་ཁྲལ་གྱི་Land Taxation Policy ས་ཁྲལ་གྱི་ཁྲིམས་འདི་ཨ་ཙི་ཅིག་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་འདི་གིས་ཨ་ཙི་ཅིག་མི་སེར་ལུ་ཏེ་ཐོ་ཕོག་པའི་གི་ལོ་རྒྱུས་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཏེ་ས་གཞི་ད་ང་བཅས་ར་ཕར་ཁྲོམ་ནང་ལུ་སྡོད་མི་ཚུ་འདི་བཏུབ་པས། ད་ང་བཅས་ར་གྲོང་གསེབ་ནང་གི་འདི་ཚུ་ཏེ་ས་གཞི་གི་ཏེ་ཁྲལ་འདི་ཨ་ཙི་ཅིག་ཡར་སེང་ནི་འདི་གིས་ཏེ་དཀའ་ངལ་ཅིག་ཡོད་གོ་ཡི། ཏེ་འདི་ང་བཅས་ཀྱིས་བསྐྱར་ཞིབ་འབད་ནི་ཟེར་ཞུ་ནི། གཉིས་པ་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་ཅི་ནཱ་ང་བཅས་ར་རྟེན་འབྲེལ་ཚོགས་པ་གི་ངོ་ཚབ་ཀྱིས་གསུངས་ཏེ་ཏེ་ལའིཕ་ཨིན་ཤུ་རེནསི་ང་བཅས་ར་ཚེ་འདི་འགྱོ་མི་འདི་ཚུ་ལུ་ཏེ་སྔོན་མ་པི་ཇི་བི་གིས་ཏེ་སྟོང་ཕྲག་15་10་གུ་བཀལ་ད་ཡི། ད་ད་རིས་ང་བཅས་ཁས་བླངས་གསལ་བསྒྲགས་ནང་མ་བཏུབ་བཏུབ་སྦེ་འབུམ་ཕྱེད་དང་གཉིས་ཡར་སེང་སྟེ་ཏེ་ཕུལ་དོ་ཟེར་ཞུ་ནི། ཏེ་ད་ཅི་འདི་ང་བཅས་ར་གི་ཏེ་ད་ཐད་ཀར་དུ་ང་ར་གི་ཏེ་འདེམས་ཁོངས་ཀྱི་ས་ཁོངས་ནང་ལུ་ཏེ་མཐུན་རྐྱེན་ཅིག་འདི་ང་བཅས་ར་གི་ཀེ་བ་ཏེ་ཨུ་ར་ལས་འབད་བ་ཅིན་ཤ་མུ་ཟངས་ཀྱི་ཤ་མུ་འདི་ཚུ་ཚོང་འབྲེལ་ཨ་ཙི་ཅིག་འགྱོ་མ་བཏུབ་བཟུམ་ཅིག་མཐོང་ཡི། བར་ཚོང་ཟེར་ཏེ་བར་ན་ལུ་མི་འཛུལ་ཏེ་ཏེ་ཚོང་རྐྱབ་ད་ལུ་ང་བཅས་ར་མི་སེར་ཚུ་ཐད་ཀར་དུ་ཏེ་འོང་འབབ་འདི་ཨ་ཙི་ཉུང་སུ་ཅིག་ཨིན་པས། ད་ང་བཅས་གཞུང་སྐྱོང་ཚུགས་པ་ཅིན་བར་ཚོང་མི་བར་ན་མ་ཚུད་པར་ཐད་ཀར་དུ་ང་བཅས་ཀྱིས་ཁོང་གི་ཏེ་ཕྱི་ཁ་ལས་ཕར་ཏེ་ཚོང་འབྲེལ་འཐབ་ནི་གི་ཏེ་གནས་སྟངས་དང་གནས་སྐབས་འདི་ཚུ་སྟོན་ཞིནམ་ལས་ཏེ་འོང་འབབ་སྦོམ་བཟོ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ལགས། བརྩམ་ནི་ཨིན་ཟེར་ཞུ་ནི་ལགས། དེ་ལས་ཅིག་ད་རིས་ང་བཅས་ར་ནཱ་ནང་སྒར་ལས་སྦེ་ནཱ་ཚུན་ཚོད་ཀྱི་ལམ་འདི་ཅོག་ར་ཡར་སོ་འདུག་ལགས། ཏེ་ལམ་འདི་རྒྱ་སྐྱེད་བཏང་ར་བཏང་དགོ་པས་ཟེར་ཞུ་ནི། འདི་ང་བཅས་ར་རྒེད་འོག་ཞིབ་ཆ་ལུ་ཕན་ཐོགས་འོང་ཟེར་མནོཝ་མས། ཏེ་ཅིག་འདི་ད་ང་བཅས་ར་གི་ལྟ་བཤལ་གྱི་མས། ལྟ་བཤལ་འདི་མ་པ་ག་ར་གིས་གསུངས་ཏེ། ཏེ་ལྟ་བཤལ་འདི་མར་ཉམས་ཡར་སོ་ཡི་ཟེར་ཐུགས་བདེན། ཏེ་ང་བཅས་བུམ་ཐང་ཡང་ས་ཁོངས་འདི་ལྟ་བཤལ་གྱི་འོང་ས་གི་ས་ཁོངས་ཅིག་ཨིན། ཏེ་ཨ་ནི་འབདཝ་ད་ང་བཅས་ལོ་རེ་རེ་ལུ་ཏེ་འབུམ་གསུམ་གསུམ་དེ་ཅིག་ང་བཅས་ར་འབྲུག་ནང་ལུ་ཏེ་ལྟ་བཤལ་པ་འདི་ཚུ་ཏེ་ནཱ་འོང་ནི་གི་ལས་རིམ་བཟོ་དོ་ཟེར་ཞུ་ནི། ད་མཇུག་ར་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ར་འབྲུག་པའི་མི་སེར་ཡོངས་ལུ་ང་བཅས་གོ་སྐབས་ཚུད་མེན་ལགས། ང་བཅས་ལུ་འགན་ཁུར་ཅིག་གནང་ད། ང་བཅས་ལུ་འགན་ཁུར་གནང་ད་པ་ཅིན་གཞུང་སྐྱོང་ནི་གི་ཏེ་ང་བཅས་ར་གི་སྡེ་ཚན་ང་བཅས་ར་གི་ཏེ་སྲིད་འཛིན་ཡང་ཏེ་ཅོག་ར་མ་འདྲཝ་ཡོད། ཁོ་ལོ་གསུམ་གྱི་འདས་པའི་ལོ་གསུམ་གྱི་ནང་ལུ་ཏེ་ཕྱི་ཁ་ལས་ཕར་ཁོ་ར་གི་སྤྱོད་གྲུབ་དང་འཁྲིལ་ཁོ་ར་གི་རིག་པ་དང་འཁྲིལ་ཏེ་རྒྱལ་ཁབ་མང་རབས་ཅིག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་ལེ་ཤ་གནང་ཅི། ལ་ལུ་ཅིག་གིས་གསུངམ་མས། ཏི་རུ་ག་ཏེ་སྨོ་ཡོད་ཟེར་སླབ་མས་ཟེར། ཏི་རུ་ཡོད་ག་མེད་ག་ཞུ་ནི་མེད། དེ་འབདཝ་ད་ང་བཅས་གྲ་སྒྲིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་ད་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་མཇུག་ར་ད་འབྲུག་མཉམ་གོང་མ་ཏེ་འབྲུག་ཕུན་ཚོགས་པ་ལུ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་གི་སྐར་མ་གསུམ་གྱི་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ད་ང་ར་ད་ཅི་གི་ཁས་བླངས་འཕྲོ་མཐུད་དག་པ་ཅིག་ཞུ་སྦེ་དེ་ལས་མཇུག་བསྡུ་གེ་ཟེར་ཞུ་ནི་ལགས། ད་ང་བཅས་འབྲུག་ཕུན་ཚོགས་པ་གི་གཞུང་འདི་ཐོབ་འགྱོ་ཅིག་འབད་བ་ཅིན་ད་ཆུ་ལས་བརྟེན་པའི་གློག་མེ་ལས་འགུལ་འདི་ལས་བརྟེན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་ཚུན་ཚོད་སྟབས་མ་བདེཝ་ཐོན་པའི་ནམ་དུས་ལུ་ཏེ་འདི་གིས་སྦེ་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་ཕན་ཐོགས་ཡི། དོ་རུང་ར་འབད་རུང་ང་བཅས་ཁ་ཐུག་ལས་ད་ལྟོ་ཡོད་མི་ཆུ་ལས་བརྟེན་པའི་གློག་མེ་ལས་འགུལ་འདི་ཚུ་འཕྲོ་མཐུད་དེ་འབད་ནི་དང་ལྷག་པར་དུ་ཡང་གཞུང་ཐོབ་པ་ཅིན་གློག་མེ་ལས་འགུལ་ཆེ་བ་གསུམ་ང་བཅས་ཀྱིས་ག་དེ་འབད་རུང་བཙུགས་ནི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ཁ་ཐུག་ལས་ཁས་བླངས་གསལ་བསྒྲགས་གཞན་དང་མ་འདྲཝ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་ནང་ལུ་མི་རློབས་འདི་ལོ་70་སང་ཕོད་མེད་པར་ཨ་ནཱ་ལས་ཡར་ཕར་འགྱོ་ནི་ར་མིན་འདུག་ལགས། ད་མི་རློབས་ཡར་ཕར་འགྱོ་ནི་གི་དོན་ལས་ང་བཅས་ར་བཟའ་ཚང་གཅིག་གིས་ཨ་ལུ་གསུམ་ལས་ཡར་ལྷག་སྟེ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་ནང་ལུ་ང་བཅས་འབྲུག་ཕུན་ཚོགས་པའི་གཞུང་གི་ཁ་ཐུག་ལས་སློབ་གྲྭ་ཨ་ལུ་ཆོས་ལྟ་ས་ལས་འགོ་བཙུགས་ཏེ་གི་སྦེ་མཐར་མ་འཁྱོལ་ཚུན་ཚོད་ཀྱི་བར་ན་ལུ་ཆ་རོགས་མ་བཏུབ་བཏུབ་སྦེ་མཛད་ནི་གི་ཁས་བླངས་གསལ་བསྒྲགས་འདི་ང་བཅས་འབྲུག་ཕུན་ཚོགས་པ་གིས་ཕུལ་དོ་ཟེར་ཞུ་ནི་ལགས། འདི་དང་འདྲཝ་སྦེ་གྲོང་གསེབ་ཀྱི་ཁས་བླངས་གསལ་བསྒྲགས་དང་ང་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཅིག་ཕུལ་བ་ཅིན་དཔེ་སྦེ་བཞག་པ་ཅིན་སྤྱི་འོག་གི་ལམ་ཨུ་ར་ལས་ཤིང་མཁར་ཚུན་ཚོད་དེ་ལས་མར་ཅུང་འཕེལ་གྱི་སྤྱི་འོག་གི་ལམ་དེ་བཟུམ་སྦེ་ཡང་ཏེ་དགེ་རྩ་དང་ཐར་པ་གླིང་གི་བར་ན་ལུ་འགྱོ་བའི་གི་ལམ་དེ་ཚུ་ག་ར་རྩི་ནག་བཏང་སྟེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་མི་སེར་ང་བཅས་ར་འབྲུག་བུམ་ཐང་སྡེ་བཞི་ལུ་ཕན་པའི་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་དོན་ལས་ལྕགས་ཀྱི་དྲ་མིག་གི་རཝ་དང་གློག་མེ་གི་རཝ་དེ་ཚུ་ནཱ་ལས་ཕར་ད་ལྟོ་ཤུགས་འབྲུག་མཉམ་རུབ་ཚོགས་པ་གིས་མཛད་དེ་ཡོད་མི་དེ་འཕྲོ་མཐུད་དེ་ར་ཕུལ་ནི་དང་ལྷག་པར་དུ་ཡང་ཨ་ནཱ་ལས་ཐོན་པའི་གི་ཐོན་སྐྱེད་ བཙོང་མ་ཚུགས་མི་དེ་ནང་དོན་ཉིད་ལས་ཀེ་བ་གི་ཚོང་འབྲེལ་འདི་ཚུ་ང་བཅས་ར་འབྲུག་བུམ་ཐང་ལུ་ཏེ་བྱ་དང་མ་དེ་སྦོམ་སྦེ་ར་ཡོད། དེ་འབདཝ་ལས་བརྟེན་ནས་ཨ་ནི་དཀའ་ངལ་འདི་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ག་དེ་སྦེ་ར་སེལ་ཚུགསཔ་འབད་ནི་གི་ཁས་བླངས་འདི་མ་བཏུབ་བཏུབ་སྦེ་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་ང་བཅས་ར་གི་ད་ལྟོ་སྲིད་དོན་ཚོགས་པ་ལྔ་གི་གྲས་ལས་ཏེ་ད་ག་གིས་ར་བཙག་འཐུ་གྲུབ་སྟེ་འབད་ཟེར་ཅི་རུང་ཏེ་ད་འགོ་ཐོག་བཙག་འཐུ་ལས་བཙག་འཐུ་གྲུབ་མི་གི་སྲིད་དོན་ཚོགས་པ་ག་གིས་ར་འབད་རུང་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་ཕྱག་ཞུ་ནི་ཨིན་པ་ལས་བརྟེན་ཏེ་ད་ཨ་ནི་སྲིད་དོན་ཚོགས་པ་གཅིག་གིས་གཞུང་སྐྱོང་ནི་དང་གཅིག་གིས་ལྡོག་ཕྱོགས་འབད་ནི་ཨིན་པས། ཨ་ནི་འབད་བའི་གི་ནམ་དུས་ལུ་རང་གི་སྲིད་ཚོགས་དང་གཞན་གྱི་སྲིད་ཚོགས་ཀྱི་བར་ན་ཁ་མ་ཕྱེ་བའི་སྲིད་དོན་ཚོགས་པ་ཅིག། ཆོས་ལུགས་དང་ལུང་ཕྱོགས་དེ་ལས་དྲག་ཞན་གྱི་བར་ན་ལུ་ཁ་མ་ཕྱེ་མི་གི་གཞུང་ཅིག། ཁ་ལས་རང་གཞུང་ལུ་ཕྱག་ཞུ་ནི་ཟེར་སླབ་མཐའ་མཇུག་ལུ་རང་གི་མཐའ་དོན་མ་གྲུབ་པའི་མཐའ་དོན་གྲུབ་མི་གི་གཞུང་ཅིག། གཞུང་མེན་མི་ཅིག་བཙག་འཐུ་གྲུབ་འགྱོ་ཅིག་འབད་བ་ཅིན་སྲིད་དོན་ཚོགས་པ་ག་ར་བཙག་འཐུ་གྲུབ་རུང་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ར་འབད་རུང་ང་བཅས་འབྲུག་ཕུན་སུམ་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་གསལ་བསྒྲགས་ལྷག་པར་དུ་ཡང་སྲིད་འཛིན་གྱི་ལྕོགས་གྲུབ་དང་ཉམས་མྱོང་ང་བཅས་འབྲུག་ཕུན་སུམ་ཚོགས་པའི་འདེམས་ངོ་གི་ཀུན་སློང་དང་ཀུན་སྤྱོད་ཚུ་ལུ་འབྲུག་མི་ཡོངས་ཀྱི་ཁ་ཐུག་ལས་དེ་ལུ་བློ་གཏད་དང་ཡིད་ཆེས་ངལ་རངས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་དེ་ར་ཡོད། ད་རུང་ནཱ་ལས་ཕར་འབད་དེ་འབད་ཟེར་ཅི་རུང་འགོ་ཐོག་བཙག་འཐུ་ནང་ལུ་འབྲུག་མི་ཡོངས་ཀྱི་ཁ་ཐུག་ལས་ང་བཅས་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རིས་ངོ་ཚབ་ག་རའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་ལེགས་ཤོམ་སྦེ་གསུང་གནང་མི་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ཏེ་ཆུ་སྨད་ཨུ་ར་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ལས་རིམ་ཕུལ་ནི་གི་ཏེ་གོ་སྐབས་འདི་ཏེ་ཅིག་སྦེ་བཟོཝ་ཨིན་པས་ཟེར་ཞུ་ནི། ད་དོན་ཆེ་ར་ང་བཅས་མི་མང་རྩེད་འགྲན་གྱི་ཏེ་གོ་སྐབས་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་ད་ནཱ་གཅིག་ཁར་བཞུགས་ཏེ་ཡོད་མི་ཚུ་གིས་ར་འདི་ག་དེམ་ཅིག་ད་ང་བཅས་ར་གསལ་བསྒྲགས་དང་བཀོད་སྒྲིག་འདི་ཚུ་ནང་ལུ་ཕར་ཏེ་འབྲེལ་གཏོགས་འབད་ཚུགས་པས་ལགས། ད་འདི་ནང་ལུ་འབྲེལ་གཏོགས་མཛད་མ་ཚུགས་མི་ཚུ་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ཏེ་ད་རིས་རྒྱང་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ད་ང་རའི་ཁ་ཐུག་ལས་ནཱ་ལས་དང་པ་ར་ད་ཁོང་ངོ་ཚབ་ཚུའི་ཁ་ཐུག་ལས་ནཱ་གསལ་ཞུ་འདི་ཚུ་ཏེ་སྒྲིག་གཞི་དང་འཁྲིལ་ཏེ་ལེགས་ཤོམ་སྦེ་ཕུལ་གནང་མི་འདི་ལུ་དགའ་ཚོར་གྱི་ཅིག་ཕུལ་གེ་ཟེར་ཞུ་ནི་ལགས། དགའ་ཚོར་ཅིག་ལགས་དང་པ་ར་ལགས། ལགས། ད་འདི་དང་གཅིག་ཁར་ལུ་ད་རིས་ང་བཅས་ནཱ་ད་ལས་རིམ་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དབང་འདུས་ཕྱི་གླིང་འབྲིང་རིམ་སློབ་གྲྭ་ཏེ་འོག་མའི་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ། ཏེ་སློབ་གྲྭ་གི་སློབ་དཔོན་དབུ་འཛིན་གྱིས་གཙོས་པའི་གི་ཏེ་འདི་ནང་ལས་བྱེདཔ་ཚུའི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་རྒྱུན་ལམ་འདི་ཚུ་བར་ཆད་ག་ནི་ཡང་མེད་པར་སྦེ་ནཱ་ལས་མར་བཏང་ཚུགས་མི་འདི་ཏེ་ང་བཅས་ར་བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་ཁ་ཐུག་ལས་རྒྱབ་སྐྱོར་གནང་སྟེ་འབད་མི་ལུ་ཨིན། དེ་ལས་ང་བཅས་གློག་མེ་འདི་ཚུ་བཅའ་སྒྲིང་སྟེ་སྦེ་ཏེ་ད་གློག་མེ་གི་རྐྱེན་བར་ཆད་ག་ནི་ཡང་མེད་མི་ཚུ་ཡང་ཏེ་ང་བཅས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་ཐོབ་ཐོབ་སྦེ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་ནཱ་ཚུལ་དང་མཐུན་སྦེ་ར་ཕུལ་ཚུགས་དོ་ཟེར་ཞུ་ནི། ད་མཇུག་ར་ད་རིས་ང་བཅས་ར་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་སྦེ་ནཱ་བྱོན་གནང་མི་ཏེ་ང་བཅས་ར་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་རྫོང་རབ་དེ་ལས་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་གི་ངོས་ལེན་འགོ་དཔོན་དང་ལྟ་རྟོག་པ་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་ས་གནས་གཞུང་གི་ཁ་ཐུག་ལས་ནཱ་ཁྲི་འཛིན་གྱིས་གཙོས་པའི་གི་ཏེ་ནཱ་ང་བཅས་ར་ད་ས་གནས་གཞུང་གི་ཏེ་ང་བཅས་ཁྲོམ་སྡེ་གི་འཐུས་མི་འདི་ཚུ་ཡང་བྱོན་ནུག། དེ་བཟུམ་སྦེ་རྒྱབ་སྐྱོར་གནང་མི་ད་དེ་ལས་ཏེ་ཁྲིམས་སྲུང་གི་ཁ་ཐུག་ལས་ཏེ་སྒོ་ཁ་ལས་ང་བཅས་ལུ་ག་དེ་དྲག་དྲག་ཅིག་རྒྱབ་སྐྱོར་གནང་སྟེ་གིས་སྦེ་ཏེ་ནཱ་ང་བཅས་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་གིས་སྦེ་འབད་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ཏེ་ང་བཅས་མི་སེར་གྱིས་རྒྱབ་སྐྱོར་གནང་སྟེ་གིས་སྦེ་ནཱ་འདེམས་ངོ་ཚུ་ལུ་རྒྱབ་སྐྱོར་གནང་པ་ཏེ་ས་ཐག་རིང་ས་ལས་བྱོན་གནང་མི་ཚུ་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ཏེ་མཇུག་ར་ཏེ་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་ནངས་པ་གི་ཏེ་ལས་རིམ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ནངས་པ་ང་བཅས་དར་དཀར་ན་གི་ཏེ་ལྷ་མོ་རྫིང་ཁ་དང་བཀྲ་ཤིས་སྡིངས་ཁ་འདེམས་ཁོངས་ཀྱི་མས། དེ་བཟུམ་སྦེ་ར་ཏེ་བཀྲ་ཤིས་སྒང་གི་ཝམ་རོང་འདེམས་ཁོངས་ཀྱི་ཕུལ། དེ་ལས་མཇུག་ར་ཏེ་ང་བཅས་དར་དཀར་ན་གི་ཏེ་གྲུ་བཞི་སྒང་རྩེ་ས་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཚུ་ནངས་པ་གཟིགས་ཚུགས་ཞུ་ནི། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ད་རུང་ར་ཚར་གཅིག་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། Get the best price while traveling international with Bhutan Airlines and their interline partner, Thai Airways. Do not miss out this exclusive introductory fares and book your international travel with Bhutan Airlines today. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers.